བཀལ་དོ་བཟུམ་སྦེ་རྫོང་ཁ་ཡང་དེ་སྦེ་བཀལ་འོང་ཟེར་དེ་སྦེ་ར་མནོཝ་མས་ལགས། དེ་ལས་གཅིག་འདི་ཏེ་ད་ཕར་རོགས་ལུ་སླབ་སྦེ་རྐྱངམ་ཅིག་བཞགཔ་མེན་པར་ང་རའི་བུ་ཚུ་གི་ཕམ་ཅིག་འབད་ནི་འདི་གིས་ཏེ་ང་ར་གི་བུ་ཚུ་ལུ་ང་ར་གིས་འབད་ནི་ཡོད་ལགས། སློབ་གྲྭ་ནང་འབད་བ་ཅིན་རོགས་ཨིང་སྐད་དུས་ཚོད་ནང་ཨིང་སྐད་ར་རྐྱབ། ཏེ་ཁྱིམ་ནང་ལྷོད་ཞིནམ་ལས་ཨིང་སྐད་འདི་མེན་པར་ཁ་འབད་རུང་རྫོང་ཁ་ནང་སླབ། དེ་ལས་སྲུང་བཏང་ཅི་རུང་ཕྱི་རུ་མལ་ཆ་ནང་འཛུལ་སྲུང་བཏང་ཅི་རུང་སྲུང་གི་ཀི་དེབ་འདི་རྫོང་ཁ་འབག། ད་ཨིང་སྐད་འདི་ཁོང་བར་ཁ་ཞུ་ཁར་ག་དེ་སྦེ་ལྷབ་ཡར་ནུག་མས་ལགས། ཨ་ནི་འབདཝ་ད་རྫོང་ཁ་གི་སྲུང་རེ་བཏང་ཁྲིག་ཁྲི་ཧག་དེབ་ནང་ལས་ལྷག་ཅིན་ཏེ་ཁྲིག་ཁྲི་རང་གིས་ཤེས་མི་སྲུང་འདི་ཚུ་བཏང་སྦེ་འབདཝ་ད་ཏེ་ཁོང་གིས་མ་པ་ལས་ར་རང་བཞིན་མེད་པར་ར་སྤྲོ་བ་སྐྱེ་དོ་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་མ་འོངས་ང་བཅས་ན་གཞོན་འདི་ཚུ་ལུ་ཤུལ་ལས་ཡ་ཏེ་ང་བཅས་ཕམ་གྱི་སྐབས་ལུ་རྫོང་ཁ་ཟེར་མི་ཅིག་ཡོད་ལོ་ཟེར་མིག་གིས་མཐོང་ནི་གི་རྐྱངམ་ཅིག་སྦེ་མེན་པར་རྫོང་ཁ་འདི་ཨ་ནེམ་ཅིག་ཁག་ཆེ། རྫོང་ཁ་ཟེར་མི་འདི་ཨ་ནི་བཟུམ་ཅིག་སླབ་ཨིན། དེ་གི་དོན་ལུ་ཨ་ནི་སྦེ་འབད་དགོ། ཏེ་ང་བཅས་རྒྱལ་ཁབ་ནང་ཨ་ནེམ་ཅིག་ཁག་ཆེ། ང་བཅས་ཁ་སྐད་འདི་ར་རྫོང་ཁ་ཨིན་ཟེར་ད་ལྟོ་ང་བཅས་ཀྱིས་ལག་ལེན་འཐབ་སྟེ་ཡོད་མི་འདི་ཤུལ་མ་རང་གི་མ་འོངས་རང་གི་བུ་གཞི་འདི་ཚུ་ལུ་ཏེ་ཅོག་ར་གཅིག་སྦེ་ད་ལྟོ་ག་ལག་ལེན་འཐབ་མི་འདི་ཤུལ་ལས་རང་གི་ཨ་ལུ་འདི་ཚུ་ལུ་དེ་སྦེ་སྤྲོད་དགོ་ཟེར་མནོ་བ་ཅིན་གཙོ་བོ་ར་ཁ་སྐད་བསླབ་བྱ་འདི་དང་ལག་ལེན་འཐབ་ཐངས་འདི་ར་ཁག་ཆེ་ཟེར་དེ་སྦེ་མནོཝ་མས་ཟེར་ཞུ་ནི་ལགས། ལགས་སོ་ལགས། ད་འདི་དང་གཅིག་ཁར་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཡ་ཤི་ཀོ་ཕ་ཤི་བུ་གིས་འཛིན་མི་འདི་དེ་ཅིག་ར་ཨིན་མས་སྨོ་ལགས། ཏེ་ང་བཅས་ར་ད་ལྟོ་ཡོད་པའི་གི་ལམ་ལུགས་ཟེར་ད་དེ་ལས་ཁ་སྐད་བཟངམ་འདི་ཏེ་ང་བཅས་ར་གི་བུ་གཞི་འདི་ཚུ་ལུ་སྤེལ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་མ་འོངས་ཀྱི་ཏེ་སྲོག་ཤིང་འདི་རྒྱུན་སྐྱོང་འཐབ་ཟེར་རུང་དེ་ཅིག་ར་འོང་ནི་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ལྟོ་ས་གནས་འཐུས་མི་ཐད་ཁར་ལས་ཕར་ལུ་ལས་རིམ་གསན་མི་ཡོངས་ཀྱིས་ང་བཅས་ར་གི་ཁ་སྐད་རྫོང་ཁ་འདི་ག་དེ་ཅིག་ཁག་ཆེ་ག་དང་ད་འདི་སློབ་གྲྭ་ནང་ལུ་རྐྱངམ་ཅིག་སྦེ་ལྷབ་སྦྱང་འབད་བཞག་ནི་མེན་པར་འབད་ཞིནམ་ལས་ཏེ་ཁྱིམ་ནང་ལྷོད་པའི་གི་ནམ་དུས་ལུ་ཏེ་ང་བཅས་ར་གི་ཁ་སྐད་རྫོང་ཁ་འདི་ལུ་དང་འདོད་བསྐྱེད་དགོཔ་དང་ཏེ་འདི་ལག་ལེན་འཐབ་དགོཔ་འདི་ག་ནི་བ་ཁག་ཆེཝ་ཨིན་མས་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ད་རིས་ཀྱི་ཤེས་རིག་གི་ལས་རིམ་ཕུལ་ནི་གི་དུས་ཚོད་འདི་ཨ་ནེ་ཅིག་སྦེ་ཚངམ་ཨིན་མས་ཟེར་ཞུ་ནི། ཏེ་ནཱ་ལས་འབད་གེ་ང་བཅས་ཀྱིས་ཞུ་དགོ་པའི་བཞིན་དུ་ལས་རིམ་ནང་ལུ་བཅའ་མར་གཏོགས་རྫོང་ཁ་ཁག་ཆེ་བའི་གི་སྐོར་ལས་བསླབ་སྟོན་དང་དེ་ལས་འདི་ནང་ལུ་ཁ་སྐད་བཟངམ་གནང་མི་འདི་ལུ་གནམ་མེད་ས་མེད་དགའ་ཚོར་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ས་གནས་འཐུས་མི་ཐད་ཁར་ལས་ཕར་རྒྱང་བསྒྲགས་ཉན་གསན་ཞུ་མི་ག་ར་ལུ་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་རྣམ་རྒྱལ་ཆོས་སྒྲོན་གྱིས་བཀའ་དྲིན་ཆེ་ཟེར་ཞུ་ནི། ཤེས་རིག་རྒྱུན་གཏན། ད་ལྟོ་ཆུ་ཚོད་5དང་སྐར་མ་30་གི་ཤེས་རིག་གི་ལས་རིམ་ནང་ལུ་ཏེ་སློབ་ཕྲུག་ཚུ་གིས་ཏེ་རྫོང་ཁ་ཆོས་ཚན་ལྷབ་སྦྱང་འབད་ནི་ནང་ལུ་སྤྲོ་བ་དང་དང་འདོད་དང་ཏེ་ཕམ་དང་སློབ་དཔོན་ཚུ་གིས་རྒྱབ་སྐྱོར་ཚུ་ག་དེ་སྦེ་ར་གནང་དགོཔ་ཨིན་ན་གི་སྐོར་ལས་ལས་རིམ་འདི་དེ་ཅིག་སྦེ་ཉན་གསན་ཚར་ཡི་ཟེར་ཞུ་ནི་ལགས། ཏེ་དོ་རུང་ཆུ་ཚོད་6་ལུ་འབད་བ་ཅིན་གནས་ཚུལ་ཁྱབ་བསྒྲགས་ཕུལ་འོང་། ཏེ་དེ་མ་ལན་ཚུན་ཚོད་ཀྱི་བར་ན་ལུ་ཐུགས་སྤྲོ་བའི་གི་གླུ་གཞས་ཚུ་ཕུལ་གེ་ཟེར་ཞུ་གེ་ལགས། ད་ལྟོ་གི་གླུ་གཞས་འདི་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་མི་འདི་ཏེ་འཇིགས་མེད་དངོས་གྲུབ་དང་ཚེ་རིང་ཆོས་སྐྱིད་ཀྱིས་འཐེན་ཏེ་ཡོད་མི་འདི་ཐུགས་སྤྲོ་བའི་སྒོ་ལས་སྦེ་ཉན་གསན་ཏེ་བཀའ་དྲིན་བསྐྱང་གནང་ལགས། རྒྱལ་གཞུང་རྩིས་ཞིབ་དབང་འཛིན་འདི་འབྲུག་ལུ་རྩ་ཁྲིམས་ཅན་གྱི་གཙུག་སྡེ་ཚུ་གི་གྲས་ལས་གཅིག་ཨིནམ་ད་གཙུག་སྡེ་འདི་སྤྱི་ལོ་1953ལུ་གཞི་བཙུགས་འབད་ནུག། ཏེ་རྩ་ཁྲིམས་ཅན་གྱི་ཡིག་ཚང་འདི་མི་མང་ལག་ལེན་ཚུ་ནང་དངུལ་གྱི་གནས་གོང་དང་གཞུང་སྐྱོང་ལེགས་ལྡན་ཡར་དྲག་བཏང་སྟེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་མི་སྡེའི་རེ་འདུན་ཚུ་སྒྲུབ་ནི་ནང་ཕན་འབྲས་འབད་མི་བློ་གཏད་ཅན་གྱི་མངོན་མཐོའི་རྩིས་ཞིབ་གཙུག་སྡེ་ཅིག་སྦེ་གཞི་བཙུགས་འབད་ནུག། དེ་བཟུམ་སྦེ་རྒྱལ་གཞུང་རྩིས་ཞིབ་དབང་འཛིན་འདི་འགན་འཁྲི་དང་དྭངས་གསལ་དེ་ལས་དོན་སྨིན་ཅན་གྱི་ཞབས་ཏོག་སྤྲོད་ནི་ནང་ཕན་འབྲས་འབད་མི་རང་དབང་ཅན་གྱི་རྩ་ཁྲིམས་ཅན་གྱི་འདུ་ཚོགས་ཅིག་ཨིན། ཏེ་གཙུག་སྡེ་འདི་གིས་རྩ་བ་གསུམ་གྱི་མཐའ་དོན་ལུ་འཇིགས་སྣང་དང་མཐུན་འགྱུར་ཡང་ན་ཕྱོགས་ལྷུང་མེད་པར་རྩིས་ཞིབ་རྐྱབ་སྟེ་མི་མང་ལས་སྡེ་ཚུ་ནང་དོན་སྨིན་ཅན་གྱི་གྲོས་ཐག་བཅད་ནི་ནང་ཕན་འབྲས་འབད་ནི་གི་དོན་ལུ་དུས་ཐོག་དང་ཁུངས་ལྡན་དེ་ལས་སྤུས་ཚད་ཅན་གྱི་རྩིས་ཞིབ་ཞབས་ཏོག་ཚུ་ཕུལ་དོ་ཡོདཔ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་འདི་སྤྱི་ལོ་1953ལུ་གཞི་བཙུགས་འབད་ཞིནམ་ལས་རྩིས་ཞིབ་ཡོངས་ཁྱབ་དང་པ་འདི་ཁྲིམས་སྤྱི་བློན་པོ་བགྲེསཔ་བསོད་ནམས་སྟོབས་རྒྱས་དང་སྤྱི་ལོ་1991ལས་སྤྱི་ལོ་1997ཚུན་རྩིས་ཞིབ་ཡོངས་ཁྱབ་འདི་དྲག་ཤོས་སྐྱིད་ཆུ་རྡོ་རྗེ་དང་དེ་གི་ཤུལ་ལས་རྩིས་ཞིབ་ཡོངས་ཁྱབ་བློན་པོ་དབང་འདུས་ནོར་བུ་དང་སྤྱི་ལོ་2000ལས་དྲག་ཤོས་ཀུན་བཟང་དབང་འདུས་ཀྱིས་མཛད་ནུག། ཏེ་སྤྱི་ལོ་2005ལས་སྤྱི་ལོ་2015ཚུན་རྩིས་ཞིབ་ཡོངས་ཁྱབ་དྲག་ཤོས་ཨོ་རྒྱན་ཚེ་དབང་གིས་མཛད་མི་འདི་ལོ་གྲངས་མཐོ་ཤོས་ཅིག་ཨིནམ་ད་སྤྱི་ལོ་2015སྤྱི་ཟླ་བདུན་པའི་ནང་ལས་སྤྱི་ལོ་2020ཚུན་རྩིས་ཞིབ་ཡོངས་ཁྱབ་ཚེ་རིང་སྐལ་བཟང་གིས་ཕྱག་ཞུ་ཡི། དེ་ལས་སྤྱི་ལོ་2020སྤྱི་ཟླ་10པ་ལས་རྩིས་ཞིབ་ཡོངས་ཁྱབ་འདི་རྒྱལ་པོའི་གཟིམ་དཔོན་ཡིག་ཚང་ནང་གཟིམ་དཔོན་འོགམ་སྦེ་ཕྱག་ཞུ་མི་བཀྲ་ཤིས་བསྐོ་བཞག་གནང་སྟེ་ཡོདཔ་ཨིན། རྒྱལ་ཁབ་ཀྱི་ས་གནས་ཐམས་ཅད་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་གཟིགས་མི་ཡོངས་ལུ་ཏེ་ད་རིས་ཀྱི་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛིན་དབངམོ་གིས་སྐུ་གཟུགས་བཟང་པོ་ལགས། ཏེ་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ། ཏེ་དེ་གི་རྟིང་ཤུལ་ད་ལྟོ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། མི་གཅིག་གིས་རང་གི་འགྲུལ་འཕྲིན་གྱི་སིམ་ཀཱཌ་བྱང་ནི་དང་ཏེ་ཡང་ཅིན་ཧེ་མའི་ཨང་གྲངས་འདི་ལག་ལེན་མ་འཐབ་པར་གསརཔ་ཅིག་ལེན་ཏེ་ཡོད་པ་ཅིན་ཏེ་མི་ངོམ་འདི་གིས་ཁོང་རའི་མི་སྡེ་བརྡ་བརྒྱུད་དང་དངུལ་ཁང་གི་རྩིས་ཁྲ་ཚུ་ནང་ལུ་ཏེ་འགྲུལ་འཕྲིན་ཨང་གསརཔ་འདི་དུས་མཐུན་སྦེ་དགོཔ་ཁག་ཆེ་ནི་ཨིན་མས། ཏེ་དེ་ཡང་བརྒྱུད་འཕྲིན་ལས་སྡེ་དང་དངུལ་ཁང་ཚུ་གིས་OTP་ཟེར་མི་བརྡ་འཕྲིན་ཚུ་ཧེ་མའི་བརྒྱུད་འཕྲིན་གྱི་ཨང་གྲངས་ཚུ་ནང་ལུ་བཏང་དོ་ཡོད་ནི་འདི་གིས་ཨིན་མས། ཏེ་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གཉིས་ཀྱིས་སིམ་ཀཱཌ་བྱང་མི་དང་ཏེ་ལག་ལེན་མ་འཐབ་པར་བཞག་མི་གི་འགྲུལ་འཕྲིན་གྱི་ཨང་གྲངས་ཚུ་ཏེ་མི་གཞན་མི་ཚུ་ལུ་བྱིན་དོ་ཡོདཔ་ཨིན་མས། ཏེ་དེ་གིས་སྦེ་དངུལ་ཁང་དང་འགྲུལ་འཕྲིན་གྱི་སིམ་ཀཱཌ་བཙོང་མི་ལས་སྡེ་ཚུ་འབད་ས་ཏེ་དེ་བཟུམ་གྱི་གནད་དོན་དང་འབྲེལ་བའི་ཉོགས་བཤད་བཀོད་མི་མང་སུ་ཐོན་དོ་ཡོདཔ་ཨིན་མས། འགྲུལ་འཕྲིན་གྱི་ཨང་གྲངས་ལོག་སྟེ་ལག་ལེན་འཐབ་མི་དེ་ཡང་སིམ་འདི་ལག་ལེན་མ་འཐབ་པར་བཞག་སྟེ་དུས་ཚོད་རྫོགསཔ་ད་ལུ་རྐྱངམ་ཅིག་བྱིན་དོ་ཡོདཔ་ཨིན་མས། ཏེ་བརྒྱུད་འཕྲིན་ལས་སྡེ་ཚུ་གིས་སླབ་མི་ནང་དེ་སྦེ་འགྲུལ་འཕྲིན་གྱི་ཨང་ལོག་སྟེ་ར་བྱིན་དགོ་མི་དེ་ཨང་ཚད་གཅིག་སྦེ་བཞག་སྟེ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཨིནམ་སྦེ་བཤད་ཅི། ཨིན་རུང་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་ལས་སྡེ་གཉིས་དང་འཁྲིལཝ་ད་ཕེསི་བུཀ་དང་ཊེ་ལི་གརམ་དེ་ལས་ཝཊསི་ཨེཔ་བཟུམ་གྱི་མི་སྡེ་བརྡ་བརྒྱུད་ཚུ་ནང་རང་གི་འགྲུལ་འཕྲིན་ཨང་གསརཔ་འདི་དུས་མཐུན་མ་འབད་བ་ཅིན་ཉེན་སྲུང་གི་ཉེན་ཁ་ཡོད་ཟེར་ཨིན་མས། དེ་ཡང་མི་གཅིག་གིས་ཧེ་མ་ལས་རང་གིས་ལག་ལེན་འཐབ་མི་འགྲུལ་འཕྲིན་ཨང་གྲངས་འདི་མི་སྡེ་བརྡ་བརྒྱུད་ཚུ་ནང་ལས་བཏོན་མ་བཏང་པ་ཅིན་ཨང་གྲངས་འདི་མི་གཞན་མི་གཅིག་གིས་ཐོབ་པའི་སྒང་ལས་མི་ངོམ་དེ་གི་འགྲུལ་འཕྲིན་ཨང་གྲངས་འདི་ནང་ལས་ཧེ་མའི་མི་ངོམ་དེ་གིས་ལག་ལེན་འཐབ་མི་མི་སྡེ་བརྡ་བརྒྱུད་ཚུ་བལྟ་ཚུགས་དོ་ཡོདཔ་སྦེ་བཤད་ཅི། དེ་གིས་སྦེ་བརྒྱུད་འཕྲིན་ལས་སྡེ་ཚུ་གིས་མི་ཚུ་གིས་རང་གི་འགྲུལ་འཕྲིན་གྱི་ཨང་སོར་ཡོད་པ་ཅིན་མི་སྡེ་བརྡ་བརྒྱུད་དེ་ཚུ་ནང་འགྲུལ་འཕྲིན་ཨང་གསརཔ་འདི་བཙུགས་དགོ་པའི་རྒྱབ་སྣོན་འབདཝ་ཨིན་མས། ཏེ་ཐིམ་ཕུག་ལུ་འགྲུལ་འཕྲིན་གྱི་སིམ་ཀཱཌ་བཙོང་མི་ཚུ་འབད་ས་ཡང་ཧེ་མའི་འགྲུལ་འཕྲིན་ཨང་གྲངས་ནང་ལས་སྟབས་མ་བདེཝ་ཐོན་ཡོད་པའི་སྐོར་ལས་ཉོགས་བཤད་ལེ་ཤ་ཅིག་ར་ལྷོད་ནུག། So many customers had a complaint. མི་མང་ཤོས་ཅིག་གིས་ར་མི་ངོ་མ་ཤེས་མི་ཚུ་ལས་བརྒྱུད་འཕྲིན་ལེ་ཤ་ཅིག་ར་ལྷོད་ནི་འདུག་ཟེར་སླབ་མས། ཨིན་རུང་ཁོང་ལུ་ལྷོད་མི་བརྒྱུད་འཕྲིན་ཚུ་ཧེ་མ་ལག་ལེན་འཐབ་མི་མི་ངོམ་དེ་གི་ཨིནམ་འདྲས་མནོ་འཛོལ་ཏེ་འོངམ་ཨིན་མས། ཏེ་ང་བཅས་ཀྱིས་ཁོང་ལུ་ཧེ་མ་ལས་ལག་ལེན་འཐབ་ཡོད་མི་བརྒྱུད་འཕྲིན་ཨང་ཨིན་ཟེར་སླབ་དོ། They were customers are telling that we have given the used number. དེ་བཟུམ་སྦེ་དངུལ་ཁང་གི་རྩིས་ཁྲ་ཚུ་ནང་ཡང་ཉེན་ཁ་ཡོདཔ་སྦེ་ཨིནམ་ད་དེ་ཡང་འགྲུལ་འཕྲིན་གྱི་ཨང་གྲངས་ཤུལ་ལས་ལག་ལེན་འཐབ་མི་དེ་གིས་ཧེ་མ་ལག་ལེན་འཐབ་མི་མི་ངོམ་དེ་གི་རྩིས་ཁྲ་གི་མིང་ཐོག་ཁར་OTP་ལེན་ཚུགས་དོ་ཡོདཔ་སྦེ་ཨིན་མས། རི་ཡུསི་འབདཝ་ད་ལུ་འདི་ད་ལ་ལུ་གིས་སྔོན་མ་ལས་ཡུསི་འབད་དེ་ལས་ལ་ལུ་གིས་ཕར་ཕྱི་ཁར་ག་ཏེ་གུ་ཏེ་འགྱོ་སྦེ་ཁོང་གི་སིམ་བོ་ལོཀ་རྐྱབ་བཞག། ཨ་ནི་འབདཝ་ད་ལུ་འདི་དེ་ལས་ཨ་ནི་སེམ་ནམ་བར་འདི་ད་ཁོང་གི་ཊེ་ལི་ཀོམ་གྱི་ནང་ལས་ཨ་ནི་ནམ་བར་འདི་ལོག་སྟེ་ཨ་ནི་ག་ཅི་ལོ་གསརཔ་བཟོ་སྦེ་ཀསི་ཊ་མར་གསརཔ་ལུ་བཙོངམ་མས་པ་ལགས། དེམ་ཅིག་སྦེ་ད་ཁོང་གིས་ཨ་ནི་སིམ་གྱི་ནམ་བར་འདི་སྔོན་མ་གི་ནམ་བར་འདི་རི་པི་ལེསི་མ་འབད་བར་ད་ནམ་བར་སོ་སོ་ཅེནཇ་འབད་སྦེ་ཨ་ནི་སྦེ་འབད་བ་ཅིན་འདི་OTP་འདི་ཚུ་ལྷོད་མི་ཚུགས་ཡོད་པ་དེ་ལགས། So you use our numbers in many, like, འགྲུལ་འཕྲིན་ཨང་གྲངས་ཚུ་ཡིག་ཚང་དང་དངུལ་ཁང་དེ་ལས་མི་སྡེ་བརྡ་བརྒྱུད་ཚུ་ནང་ལག་ལེན་འཐབ་ནི་དེ་གིས་རང་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡང་འདུག། དེ་ཡང་དངུལ་ཁང་གི་རྩིས་ཁྲ་གི་དོན་ལུ་OTP་ལེན་ཏེ་སྟབས་མ་བདེཝ་བཟོ་ནི་གི་ཉེན་ཁ་འདུག། Could be misused. ཏེ་དངུལ་ཁང་ཚུ་ནང་ཡང་འགྲུལ་འཕྲིན་ཨང་གྲངས་སོར་ཡོད་མི་དང་འབྲེལ་བའི་ཉོགས་བཤད་བཀོད་མི་ཐོན་ནུག། དེ་ཡང་མི་ཚུ་གིས་སིམ་གསརཔ་ལེན་ཡོད་མི་ནང་ལུ་དངུལ་བཙུགས་ནི་དང་བཏོན་ཡོད་པའི་བརྡ་དོན་ཚུ་ལྷོད་དོ་ཡོདཔ་ཨིན་མས། དེ་སྦེ་བརྡ་དོན་ལྷོད་མི་དེ་ཡང་སིམ་ལག་ལེན་འཐབ་མི་ཧེ་མའི་མི་ངོམ་དེ་གི་འགྲུལ་འཕྲིན་ཨང་དེ་ཁོ་རའི་དངུལ་ཁང་གི་རྩིས་ཁྲ་ནང་ལུ་དུས་མཐུན་མ་འབད་ནི་དེ་གིས་ཨིན་ཟེར་བཤད་ཅི། ཨིན་རུང་དངུལ་ཁང་ལ་ལུ་ཅིག་གིས་བཀྲ་ཤིས་བརྒྱུད་འཕྲིན་ནང་ལས་སིམ་ལག་ལེན་མ་འཐབ་པར་ཡོད་མི་ཚུ་གི་ཨང་གྲངས་ཚུ་ལེན་དོ་ཡོདཔ་ལས་དེ་གིས་དངུལ་ཁང་གི་རྩིས་ཁྲ་དང་འབྲེལ་བའི་སྟབས་མ་བདེཝ་ཐོན་མི་དེ་སེལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། པདྨ་དགའ་ཚལ་ནོར་བུ་སྒང་རྒེད་འོག་ནོར་བུ་སྒང་གཡུས་ཚན་ནང་ཏེ་ཆུ་དུང་བེད་སྤྱོད་དེ་འཐུང་ཆུའི་དཀའ་ངལ་ཐོན་ཡོད་མི་དེ་འཕྲལ་ཁམས་ཅིག་ཁར་བཅོ་ཁ་རྐྱབ་ཚར་ཏེ་ཡོདཔ་ཨིན་མས། ཏེ་དེ་ཡང་དྲུང་ཁག་ཡིག་ཚང་གིས་ཆུ་གི་ཤུགས་ཚད་མར་ཕབ་འབད་ནི་གི་དོན་ལུ་ཐབས་ལམ་ཚུ་བཏོན་ཏེ་འདུག། ཏེ་གཡུས་ཚན་དེ་ནང་འཕྲུལ་ཆས་དཔངམ་བཙུགས་ཏེ་འཐུང་ཆུ་བཏོན་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་གཉིས་ལྷགཔ་ཅིག་བཏང་ཡོདཔ་ད་ཏེ་ལས་འགུལ་གྱི་ལཱ་ཚུ་ཡང་ན་ཧིང་སྤྱི་ཟླ་དང་པའི་ནང་ལས་ཏེ་ཆུའི་དམིགས་བསལ་ལས་རིམ་བརྒྱུད་དེ་བཏོན་ནི་འགོ་བཙུགས་ཡོདཔ་ཨིན་མས། ཏེ་ཨིན་རུང་ཧེ་མ་གཡུས་ཚན་དེ་ནང་འཐུང་ཆུ་མ་བཏོན་པའི་སྐབས་ལུ་ཏེ་གཡུས་ཚན་དེ་ནང་གི་ཁྱིམ་གུང་པ་40་དེ་ཅིག་ཡོད་མི་ཚུ་ཆུ་འོག་པ་དུས་ཡུན་ཆུ་ཚོད་ཕྱེད་དེ་ཅིག་གི་ས་ཁར་འགྱོ་དགོཔ་ཐོན་ཏེ་འདུག། འབྲུག་མཐུན་འབྲེལ་ཚོགས་པ་གིས་ད་རེས་ཚོགས་པའི་འདེམས་ངོ་གཉིས་གསལ་བསྒྲགས་འབད་ཡོདཔ་ད་ཏེ་འདེམས་ངོ་གཉིས་ཆ་ར་ཨམ་སྲུ་ཨིན་མས། ཏེ་ཁོང་གཉིས་ཀྱིས་རྒྱལ་ཡོངས་ཚོགས་འདུའི་ནང་ལུ་ཏེ་ཧཱ་དང་སྤ་རོ་རྫོང་ཁག་གི་འདེམས་ཁོངས་ཚུ་ནང་ལས་དོ་འགྲན་འབད་ནི་ཨིན་མས། དེ་དང་གཅིག་ཁར་ཚོགས་པ་འདི་གིས་ད་ལྟོ་ཚུན་ཚོད་འདེམས་ངོ་29་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཟླ་བ་རྒྱལ་མོ་འདི་ཧཱ་རྫོང་ཁག་བྱི་ཀ་མཚོ་ཨི་སོ་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ནུག། ཏེ་སྐྱེས་ལོ་36་ལང་མི་ཟླ་བ་ལུ་རྒྱ་གར་ཅེན་ནའི་ལུ་ཡོད་པའི་Asian College of Journalism གི་མཐོ་རིམ་སློབ་གྲྭ་ནང་ལས་བརྡ་བརྒྱུད་ཀྱི་མཐོ་རིམ་གོང་མའི་ཤེས་ཡོན་ཡོདཔ་ཨིན་མས། མོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་སྤྱི་ལོ་2017་ཚུན་ཀུན་གསལ་གསར་ཤོག་ནང་གནས་ཚུལ་བསྡུ་ལེན་པ་སྦེ་ཕྱག་ཞུ་བའི་ཤུལ་མ་ལོ་ངོ་དག་པ་ཅིག་གི་རིང་རང་དབང་གི་བརྡ་བརྒྱུདཔ་ཅིག་སྦེ་ལཱ་འབད་ཡོདཔ་ཨིན་མས། དེ་བཟུམ་སྦེ་སྐྱེས་ལོ་30་ལང་མི་བྱང་ཆུབ་མཚོ་མོ་གིས་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་སྤ་རོ་རྫོང་ཁག་རྡོ་དགའ་ཤར་པ་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཏེ་མོ་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་Political Science and Sociology གི་ཆོས་ཚན་ནང་མཐོ་རིམ་ཤེས་ཚད་སྦྱངས་ནུག། མོ་གིས་མཐོ་རིམ་ཤེས་ཚད་མཐར་འཁྱོལ་བའི་ཤུལ་ལུ་མང་ཤོས་ཅིག་བཟོ་གྲྭ་ཞབས་ཏོག་ལས་སྡེ་ནང་ཕྱག་ཞུ་ཡོདཔ་ཨིན་མས། ཏེ་བྱང་ཆུབ་ཀྱིས་སྲིད་དོན་ནང་གྲལ་ཁར་མ་གཏོགས་པའི་ཧེ་མ་ཚོང་ལཱ་ཅིག་འབད་དེ་སྡོད་ནུག། དེ་དང་གཅིག་ཁར་ཚོགས་པ་དེ་གིས་ཨམ་སྲུ་ཅིག་ན་གཞོན་འགོ་འདྲེན་པ་སྦེ་ཡང་བསྐོས་ཏེ་འདུག། ཏེ་རྒྱལ་ཁབ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་གི་གྲས་ལས་གཅིག་འབྲུག་མཐུན་འབྲེལ་ཚོགས་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ཏེ་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་གློག་འགེམ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ཏེ་ཉིནམ་གཉིས་ཀྱི་རིང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་4་པའི་ཚེས་2་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་གཟིགས་ནི་སྨན་བཟོ་ནི་དང་བསྟེན་ནི་ཁྱིམ་ཐོག་བཀབ་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་སྦྱིན་སྲེག་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ས་གཞི་གཅིག་ཁར་བཙོང་ནི་ཚུ་གོ་མ་ཏེ་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4་པའི་ཚེས་3་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཨ་ལུ་ས་ཁའི་ཕྱི་ཁར་བཏོན་ནི་དང་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་ལས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་སའི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9་ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1་དང་སྐར་མ་30་ལས་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཀེ་བཱལསི་དང་ཨེག་སེ་སོ་རིསི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5་པའི་སྤྱི་ཚེས་29་གི་ཕྱི་རུ་ཆུ་ཚོད་5་ཡི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་30་གི་ཉི་མ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་pema.dorji729@bt.bt དང་1716000་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་ལྷ་ཁང་དཀརཔོ་རབ་སྡེ་གྲྭ་ཚང་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་4་པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་བསྟན་མདོས་འདི་རང་ཟླ་4་པའི་གི་ཚེས་5་ལས་10་ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70་ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17650121ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་འདི་སྤ་རོ་ལུ་སྦེ་སྤྱི་ཟླ་6་པའི་གི་སྤྱི་ཚེས་3་ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་5་པའི་གི་སྤྱི་ཚེས་28་ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་17530965ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གྱི་མཉམ་རུབ་ཐོག་དེ་ལས་གོང་འཕེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་སྤྱི་ལོ་2023་དབྱིན་ཟླ་5་པའི་དབྱིན་ཚེས་21་ལས་དབྱིན་ཟླ་7་པའི་དབྱིན་ཚེས་21་ཚུན་གྱི་རིང་ལུ་རྒྱལ་ཡོངས་གསོ་བའི་བརྟག་ཞིབ་ཐེངས་ལྔ་པ་འདི་རྒྱལ་ཁབ་མཐའ་དབུས་མེད་པར་འགོ་འདྲེན་འཐབ་ནི་ཨིན། རྒྱལ་ཡོངས་གསོ་བའི་བརྟག་ཞིབ་ཀྱི་གྲུབ་འབྲས་ཚུ་ཡང་གསོ་བའི་སྲིད་བྱུས་བརྩམ་ནི་གསོ་བའི་ཞབས་ཏོག་གི་དོན་ལུ་འཆར་གཞི་བརྩམ་ནི་དང་མཐུན་རྐྱེན་བསྡུ་སྒྲུབ་འབད་ནིའི་དོན་ལུ་ལག་ལེན་འཐབ་ནི་ཨིན། གསོ་བའི་བརྟག་ཞིབ་ཀྱི་ཆ་ཤས་ཅིག་ཨིན་པའི་ཆ་ལས་རིམ་གྲས་ཐོག་ལས་གདམ་ཁ་རྐྱབ་ཡོད་པའི་བཅའ་མར་གཏོགས་མི་ཚུ་ལུ་ཁོང་རའི་ཁྱིམ་ནང་སྦེ་འཕྲོད་བསྟེན་བརྟག་དཔྱད་ཀྱི་ཞབས་ཏོག་ཚུ་ཡང་ཕུལ་ནི་ཨིན། དེ་འབདཝ་ལས་གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གཉིས་མཉམ་རུབ་ཐོག་ལས་འབྲུག་མི་ག་ར་གིས་རྒྱལ་ཡོངས་གསོ་བའི་བརྟག་ཞིབ་ཀྱི་དོན་ལུ་ཕྱག་ཞུ་མི་གསོ་བའི་ལས་བྱེདཔ་དང་བདེ་སྲུངཔ་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན། དབང་འདུས་རྫོང་ཁག་དགའ་སེ་ལུ་ཤར་གླིང་སྤང་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གསོལ་མཆོད་དེ་རང་ཟླ་4་པའི་ཚེས་3་ལུ་མགོན་པོའི་སྟོང་ཚོགས་དང་ཚེས་4་ལུ་མགོན་པོ་ཚེ་དཔག་མེད་ཀྱི་ཚོགས་འབུམ། ཚེས་5་ལུ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡང་སྲིད་རིན་པོ་ཆེ་མཆོག་གི་ཞབས་དྲུང་དང་གནང་མི་ཚོགས་འབུམ་དང་ཚེ་དབང་གནང་ནི་དང་འབྲེལ་གནས་བདག་འབུམ་རིབ་བརྒྱ་ཚར་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེའི་མངའ་འོག་ལུ་ཡོད་པའི་རྐང་གཞིས་རྒྱ་ཚད་སི་ཀོ་ཡར་ཕིཊ་4814་ཅན་མ་དང་ཐིམ་ཕུག་རྫོང་ཁག་སྨད་དབང་རྒེད་འོག་ལུ་རྐང་གཞིས་རྒྱ་ཚད་ཌིས་10་ཚུ་དེ་ལས་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་ལུ་ཆུ་གཞིས་རྒྱ་ཚད་ཌིས་832་འབད་མི་ཚུ་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་རིན་བཀོད་པ་ཚུ་གིས་ཡིག་ཚང་གི་དུས་ཚོད་ཁར་ཀླད་ཀོར་2336954་དང་17951188་ཡང་ན་773933་05་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་5་པའི་གི་སྤྱི་ཚེས་21་གི་ཕྱི་རུ་ཆུ་ཚོད་10་ལས་སྤྱི་ཚེས་21་གི་དྲོ་པ་ཆུ་ཚོད་10་ཚུན་དངུལ་ཁང་གི་བརྡ་དོན་འཕྲུལ་རིག་རིམ་ལུགས་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་དངུལ་གཏོང་ལེན་དང་དངུལ་བཏོན་འཕྲུལ་ཆས་ཞབས་ཏོག་ཨེམ་བོབ་དེ་ལས་ཡོངས་འབྲེལ་གྱི་ཐོག་ལས་དངུལ་འབྲེལ་ཞབས་ཏོག་ཚུ་ལག་ལེན་འཐབ་མི་ཚུགས་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་ཐུགས་ཁར་བསྣམས་ཏེ་དངུལ་འབྲེལ་ཞབས་ཏོག་སྤྱོད་མ་དགོ་པར་རང་གི་དགོས་མཁོ་དང་འཁྲིལ་དངུལ་ལངམ་སྦེ་བཏོན་བཞག་གནང་ཟེར་མས། ཏེ་ཨིན་རུང་ཁོང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ཐོག་ལས་ཞབས་ཏོག་སྤྲོད་ཚུགསཔ་བཟོ་ནི་ལུ་བརྩོན་འོང་ཟེར་ཨིནམ་ད་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་འབྲེལ་བ་འཐབ་ས་ལྟེ་བ་དང་གཅིག་ཁར་1-09-5་ནང་ལུ་འབྲེལ་བ་འཐབ་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12་པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6་པའི་སྤྱི་ཚེས་2་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com་གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600་ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt་ནང་ལུ་གཟིགས་གནང་ཟེར་ཞུ་ནི་ཨིན། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་ སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་སྐབས་སུ་བབས་པའི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཆོས་ཕྱོགས་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། ཏེ་དེ་སྦེ་གདམ་ཁ་རྐྱབ་དགོ་མི་འདི་ང་བཅས་རའི་རྒྱལ་ཁབ་འདི་དུས་རབས་17པའི་གི་ནང་ལུ་ཨིནམ་བཟུམ་ཅིག་འབད་བ་ཅིན་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་རིན་པོ་ཆེ་གིས་ལྷོ་མོན་ཁ་བཞི་དབང་ལུ་བསྡུས། ཆོས་སྲིད་ཟུང་འབྲེལ་གྱི་བསྟན་པ་འདི་བཙུགས་གནང་ནུག་ཟེར་ཞུ་ནི། དུས་དེ་ལས་ཚུར་ང་བཅས་རའི་གི་རྒྱལ་ཁབ་འདི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ཟེར་མཚན་སྙན་པའི་གི་གྲགས་པ་འདི་འཛམ་གླིང་ཡོངས་ནང་ལུ་ཁྱབ་པ་གིས་མ་ཚད་དུས་ད་རེས་ནངས་པ་འབད་རུང་ཆོས་ཀྱི་བྱིན་རླབས་སྲིད་ལུ་ཞུགས། སྲིད་ཀྱི་བྱིན་རླབས་སྲིད་ཀྱི་ལམ་སྟོན་ཆོས་ཀྱིས་མཛད་པའི་ཤུལ་ཆོས་སྲིད་གཉིས་ལྡན་གྱི་སྒོ་ལས་རྒྱལ་ཁབ་འདི་འཛིན་སྐྱོང་འཐབ་དང་འཐབ་བཞིན་པ་ཡོདཔ་ཨིནམ་ཏེ་ཀུན་གྱིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ད་རེས་ང་རའི་ལས་རིམ་གྱི་དོན་ཚན་འདི་ཆོས་སྲིད་གཉིས་ལྡན་གྱི་གནད་དོན་ཅིག་གདམ་ཁ་རྐྱབ་པའི་ཤུལ་ཏེ་ལས་རིམ་དྲིས་ལན་གྱི་ལས་རིམ་ཕུལ་ནི་སྦེ་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། གནད་དོན་འདི་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྟ་མགོ་གསང་ཆེན་རྡོ་རྗེ་ཐེག་པའི་སྤེལ་ཁང་གི་སྤྱི་འཛིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བཞུགས་ཏེ་གི་སྦེ་ཡོད་ཟེར། རིན་པོ་ཆེ་གིས་ང་ར་གི་ཁ་ཐུག་ལས་དང་ཞུ་བ་ཕུལཝ་བཞིན་དུ་ཞལ་གྱིས་བཞེས་པ་གིས་མ་ཚད་དོན་རྐང་བཙུགས་སྦེ་རྒྱང་བསྒྲགས་ཁང་ནང་ལུ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་དང་པ་ར་ང་ར་གི་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་སྦེ་ཡོད་དགོ་མི་གི་རྒྱབ་ཁུངས་ཅིག་དང་ཆོས་དང་སྲིད་ཀྱི་འབྲེལ་བ་ཅིག་ག་དེ་སྦེ་ར་གཟིགསཔ་མས་ག་ཟེར། ལགས་སོ་ལགས། ད་ད་རེས་རྒྱང་མཐོང་གཟིགས་བཞུགས་མི་འབྲུག་པའི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་ད་རེས་ཏེ་ང་ར་ལུ་ཏེ་འཇོན་ཐང་དང་ཏེ་ལྕོགས་གྲུབ་ཏེ་དེ་སྦེ་མེད་དེ་འབད་དེ་འབད་ས་ཅིག་རུང་ཏེ་ད་རེས་ཏེ་ནཱ་ལས་ཏེ་ང་ལུ་དེ་སྦེ་དེ་བཟུམ་གྱི་གསལ་བཤད་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ཧིང་གི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་པ་ད་དེ་གི་ལོ་རྒྱུས་འདི་ཏེ་འགོ་ལས་ར་ཏེ་གསལ་ཏེ་གི་སྦེ་དུམ་གྲ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་འགོ་དང་པ་ཆགས་པའི་སྒང་ལས་ར་རྒྱལ་ཁབ་གཞན་དང་མ་འདྲཝ་ཅིག་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་གི་འཛམ་བུ་གླིང་འདི་ནང་ལུ་རྒྱལ་ཁབ་མ་འདྲཝ་ལེ་ཤ་ཡོད་ལགས། རྒྱལ་ཁབ་གྱངས་ཁ་མ་ཆོདཔ་སྦེ་ཡོད་ལགས། ད་ཨ་ནི་ཚུ་ནང་ལུ་དཔེ་ལྟཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་མང་ཆེ་བ་ཅིག་ཧེ་མ་མཚོ་སྦེ་སྡོད་དེ་གི་སྦེ་ལོག་ཤུལ་མ་མཚོ་འདི་སྐམ། དེ་ལས་ནཱ་ལས་རིམ་པ་བཞིན་དུ་སྦེ་ཏེ་ང་བཅས་ར་གི་ཏེ་གཡུས་ཏེ་ཨ་ནི་སྦེ་ས་གཞི་ལུ་འགྱུར་སྦེ་སྦེ་ཨ་ནི་བཟུམ་སྦེ་འགྱོ་འགྱོཝ་ཨིན་ལགས། དེ་ལས་དེ་བཟུམ་སྦེ་ལ་ལུ་ཅིག་བཟུམ་ཅིག་འབད་བ་ཅིན་ཏེ་ཕར་དང་ཚུར་ལས་མི་གིས་འོང་ཡི་འོང་ཡི་ཨ་ཙི་རེ་ཏེ་ཁོང་གིས་དེ་ལས་ཏེ་ལཱ་འབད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 ་ཏེ་ཁོང་གིས་སྦེ་ཏེ་སྡོད་གནས་བཅའ། དེ་ལས་གོ་ལེ་གོ་ལེ་སྦེ་རྒྱལ་ཁབ་སྦེ་བཟོ་སྦེ་ཏེ་ཨ་ནི་བཟུམ་སྦེ་འབད་འབདཝ་ཡང་ལེ་ཤ་ཡོད་ལགས། དེ་འབདཝ་ད་ང་བཅས་ར་གི་འབྲུག་རྒྱལ་ཁབ་བཟུམ་ཅིག་གི་གནས་སྟངས་ལྟཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་འདི་ཧེ་མ་མཚོ་སྦེ་སྡོད། ལོག་ཤུལ་མ་མཚོ་སྐམ་སྟེ་གི་སྦེ་རྒྱལ་ཁབ་ལུ་འགྱུར་འགྱུརཝ་ཨིན་ན་ཟེར་བ་ཅིན་མེན་ལགས། དེ་ལས་དེ་བཟུམ་སྦེ་ང་བཅས་ར་རྒྱལ་ཁབ་འདི་མི་དག་པ་ཅིག་གིས་ཧེ་མ་ག་ནི་མེད་མི་གི་ས་གོ་ཏེ་སྟོངམ་ཅིག་ནང་ལུ་མི་དག་པ་ཅིག་ལོག་ཤུལ་མ་གོ་ལེ་གོ་ལེ་གོ་ལེ་སྦེ་དེ་ལས་ཏེ་ཕར་ལས་ཏེ་གྲོས་བསྡུར་འབད་ཟེར་རུང་ཡང་འདྲ་སྐྱབས་བཅོལ་འབད་ཟེར་རུང་ཡང་འདྲ་ཏེ་ཨ་ནེམ་ཅིག་སྦེ་འོང་། ཏེ་དེ་ལས་དེ་ཚུ་གིས་གོ་ལེ་གོ་ལེ་སྦེ་ཁོང་གི་གཡུས་ཚན་རེ་བཟོ་སྦེ་སྦེ་གོ་ལེ་གོ་ལེ་སྦེ་ནི་རྒྱལ་ཁབ་ལུ་འགྱུར་འགྱུརཝ་ཨིན་ན་ཟེར་བ་ཅིན་ཏེ་དེ་སྦེ་མེན་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་འདི་ཁྱད་ཆོས་ག་ཅི་བཟུམ་ཅིག་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་མཐོང་སྣང་ལུ་ག་དེམ་ཅིག་ཕུན་སུམ་ཚོགས་ཏོག་ཏོ་མཐོངམ་མས་ལགས། རང་བཞིན་གནས་སྟངས་ག་དེམ་ཅིག་འཇའ་ཆི་ཆི་འདུག་ལགས། གངས་རི་འདི་ཚུ་ལུ་དེ་ལས་ཏེ་ང་བཅས་ར་གི་ཁཝ་འདི་ཚུ་གིས་བརྒྱན་ཏེ་གི་སྦེ་རོགས་ཀྱི་གདོང་ཁ་ལུ་འཇའ་ཆི་ཆི། ད་ང་བཅས་ར་གི་མིག་གི་གདོང་ཁ་འདི་ཏེ་ལུ་ཐ་ན་ཕྱི་གི་ལྟ་བཤལ་ཚུ་གིས་འབད་དེ་འབད་ས་ཅིག་རུང་མཐོངམ་ཅིག་ཕྲང་ཕྲང་ས་ཁོང་ར་གི་ཧེམ་ཅུང་ནང་ལས་ཏེ་པར་ཤ་བཏོན་ཏེ་གི་སྦེ་པར་བཏབ་བལྟ་དགོ་མནོ་སི་སི་གི་གནམ་མེད་ས་མེད་ཕུན་སུམ་ཚོགས་པའི་གི་ཏེ་ཨ་ནི་བཟུམ་གྱི་བཟོ་བཀོད་ཡོད་ལགས། ནང་འཁོད་ནང་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ག་ཏེ་ཨིན་དེ་འབད་རུང་ཚ་གྲང་མཉམ། བོད་ལུ་བཟུམ་ཅིག་གི་བསིལ་མེད། རྒྱ་ལུ་བཟུམ་ཅིག་གི་དྲོད་མེད། ང་བཅས་ར་གི་རྒྱལ་ཁབ་འདི་གནམ་མེད་ས་མེད་ཏེ་བསིལ་དྲོད་ལྡན་པའི་གི་རྒྱལ་ཁབ། དེ་ལས་ག་ཏེ་བལྟ་སྟེ་འབད་དེ་འབད་ས་ཅིག་རུང་སྔོ་སྨན་གྱིས་བརྒྱན་པའི་གི་རྒྱལ་ཁབ། དེ་ལས་ཨ་ནི་བཟུམ་སྦེ་གི་ཏེ་ས་གོ་ཕུན་སུམ་ཚོགས་ཏོག་ཏོ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ཏེ་ག་ཏེ་ལས་ཏེ་ལོག་ཤུལ་མ་འགྱུར་ཏེ་གི་སྦེ་འོངམ་མེན་མ་ཤེས་ན་འགོ་དང་པ་ང་བཅས་ར་གི་རྒྱལ་ཁབ་འདི་བསྐལ་པ་ཆགས་པའི་གི་ནམ་དུས་ལས་ར་ཏེ་ཨ་ནི་ང་བཅས་ར་རྒྱལ་ཁབ་འདི་ད་ལྟོ་ང་བཅས་ཀྱི་མཐོང་སྣང་ལུ་ཡོད་པའི་གི་ཕུན་སུམ་ཚོགས་པའི་གི་མཛེས་ཆོས་འདི་ཏེ་ཨ་ནི་འགོ་དང་པ་ཆགས་པའི་སྒང་ལས་ར་ཆགས་ཆགསཔ་ཨིན་ཟེར། ད་ཨ་ནི་ཞུ་དགོ་མི་འདི་དོན་དག་ངོ་མ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་མི་གཅིག་གིས་སྦེ་ལོག་ཤུལ་མ་འོང་ཞིན་ཨའོ་ཨ་ནི་འདི་ཏེ་ང་བཅས་ར་གི་གནས་ཅིག་སྦེ་བཟོ་བཞག་པ་ཅིན་རྩ་ཆེ་ཏོག་ཏོ་འོང་ནི་མས་ཟེར། མི་གི་དད་པ་སྐྱེ་ནི་མས་ཟེར། ཨ་ནི་འདི་གནས་ཅིག་སྦེ་བཟོ་བཞག་པ་ཅིན་གནམ་མེད་ས་མེད་འོས་འབབ་ལྡན་ཏོག་ཏོ་འོང་ནི་མས་ཟེར། མི་གཅིག་གིས་སྦེ་ཏེ་ལཱ་ཁག་སྦེ་བཟོ་བཟོཝ་ཅིག་མེན་ཟེར་ཞུ་ནི་ལགས། རྒྱལ་ཁབ་འདི་ཁོ་ར་ཆགས་པའི་སྒང་ལས་ར་དག་པའི་གི་ཞིང་ཁམས་སྦེ་ལྷུན་གྱིས་གྲུབ་སྟེ་གི་སྦེ་འོངམ་ཅིག་ཨིན་ཟེར་ཞུ་ནི་ལགས། ད་ལྷུན་གྱིས་གྲུབ་སྟེ་གི་སྦེ་འོངམ་ཨིན་ཏེ་འབད་དེ་འབད་ས་ཅིག་རུང་ང་བཅས་ར་གི་མིག་གིས་ཧ་མི་གོ་བས་ལགས། ད་ཏེ་ད་ང་བཅས་ར་དཔྱེ་གཏམ་ཡང་སླབ་ནི་འདུག་ལགས། གནས་ལུ་གནས་ཤེས་མེད། གནས་ལུ་དད་པ་མི་སྐྱེ་ཟེར། ད་གནས་འདི་ཨིན་པ་ཅིན་དེ་ལུ་གནས་བཤད་རྐྱབ་མི་ཅིག་དགོ་པས་ལགས། ད་ཁོ་གནས་ཨིན་ཟེར་བ་མི་བཏུབ་པས་ལགས། གནས་བཤད་རྐྱབ་དགོ་པས་ལགས། ད་ཨ་ནི་གནས་བཤད་རྐྱབ་ནི་གི་དོན་ལུ་དེ་ལས་ནཱ་ལས་ཕར་ལོག་ཤུལ་མ་འབད་བའི་སྒང་ལས་དེ་ལས་ད་ནཱ་ལས་མར་དུས་རབས་བརྒྱད་པའི་ནང་ལུ་ཏེ་ཨོ་རྒྱན་གྱི་སློབ་དཔོན་ཆེན་པོ་གུ་རུ་རིན་པོ་ཆེ་པདྨ་འབྱུང་གནས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བྱོན་གནང་ནུག་ལགས། ཁོ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་ཁོ་གིས་དེ་ལས་ཏེ་ང་བཅས་ར་གི་མཚོ་བྱག་གངས་རི་ཡོད་ཚད་ཅིག་ནང་ལུ་ཁོ་གིས་ཏེ་དེ་ལས་ནཱ་ལུ་གཏེར་སྦ་སྟེ་གི་སྦེ་ཏེ་ང་བཅས་ར་གི་སྦས་པའི་གི་གནས་ཟེར་གནམ་མེད་ས་མེད་ཏེ་གནས་བྱིན་རླབས་ཅན་ཅིག་ཨིནམ་སྦེ་ངོ་སྤྲོད་གནང་ནུག་ལགས། རྒྱལ་ཁབ་གཞན་དང་གཞན་ས་གོ་གཞན་དང་གཞན་ནང་ལུ་ཁྱོད་ཀྱིས་ལོ་བདུན་སྒྲུབ་པ་རྐྱབ་ལས་ཏེ་ཨ་ནཱ་འབྲུག་རྒྱལ་ཁབ་འདི་ནང་ལུ་ཁྱོད་ཀྱིས་ཞག་བདུན་སྒྲུབ་པ་རྐྱབ་པ་ཅིན་ཨ་ནི་སྒྲུབ་ཐག་ཉེ་ཟེར། ཨ་ནི་ཁྱོད་ཀྱིས་ཐུན་བཏང་པ་ཅིན་ཐུན་འདི་ཨ་ནཱ་ལུ་ཏེ་ཁྱོད་ཀྱི་ལུ་གྲུབ་འབྲས་ཐོན་འགྱོ་ཟེར། ཁོ་ར་གིས་ང་བཅས་འབད་བ་ཅིན་མནའ་བསྐྱལ་ཏེ་གི་སྦེ་ཁོ་གིས་ཁས་བླངས་ཏེ་གི་སྦེ་ཏེ་ང་གིས་ཁག་ཐེག་ཟེར་ཏེ་གི་སྦེ་ཏེ་ཨོ་རྒྱན་རིན་པོ་ཆེ་གིས་ཨ་ནི་སྦེ་ངོ་སྤྲོད་གནང་ནུག་ཟེར་ཞུ་ནི་ལགས། དེ་ལས་ནཱ་ལས་མར་དེ་གི་ཤུལ་ད་དེ་གི་སྦེ་ཏེ་ང་བཅས་ར་གི་བཀའ་བརྒྱུད་རྙིང་མ་ས་སྐྱ་དགེ་ལུགས་ལ་སོགས་པའི་གི་ཆོས་སྡེ་མ་འདྲཝ་གི་ཆོས་སྡེ་ཚུ་གི་ཁ་ཐུག་ལས་ཀྱི་བླ་ཆེན་མང་རབས་ཅིག་ཏེ་དེ་ནང་ལུ་བྱོན་ཏེ་གི་སྦེ་ཏེ་ཁོང་ར་ཆ་ཁྱབ་ཀྱིས་རང་རང་སོ་སོ་གི་སློབ་མ་སྐྱོང་། ཏེ་དེ་ཚུ་ལུ་དེ་ལས་ཆོས་འདི་ཚུ་སྤེལ། དེ་ལས་དེ་དང་བསྟུན་ཏེ་སྦེ་གི་གདན་ས་བཏབ། ཏེ་དེ་ཚུ་ལུ་གནས་སྒོ་ཕྱེ། ཏེ་ཨ་ནི་བཟུམ་སྦེ་གི་ཏེ་ང་བཅས་ར་གི་ཆོས་ཀྱི་ལམ་སྲོལ་འདི་དེ་ཁ་ལས་ར་ཆུང་ཀུ་ཅིག་དེ་སྦེ་ར་བཏོན་གནང་ནུག་ལགས། ཨིན་དེ་འབད་དེ་འབད་ས་ཅིག་རུང་ང་བཅས་ར་གི་འབྲུག་རྒྱལ་ཁབ་ཅིག་ཁ་བ་ཧྲིལ་བུ་དབང་བསྒྱུར་ཚུགས་པའི་གི་ཏེ་ལམ་ལུགས་ཅིག་ཆོས་སྲིད་ལུགས་གཉིས་ཀྱི་ལམ་ལུགས་ཟེར་ཅིག་ཁོང་གིས་བཙུགས་མ་ཚུགས་པས་ལགས། བཙུགས་མ་ཚུགས་མི་འདི་ཁོང་ལུ་ནུས་པ་མེདཔ་ལས་བརྟེན་ཏེ་མེན་ལགས། ཁོང་ལུ་ལྕོགས་གྲུབ་མེདཔ་ལས་མེན་ལགས། ཁོང་གནམ་མེད་ས་མེད་ཏེ་བླམ་ཨིན་ཟེར་མཚན་བཏོན་ཏེ་འབད་དེ་འབད་ས་ཅིག་རུང་ཁོང་བླམ་རྫུན་པ་ཨིན་ཟེར་ལོ་རྒྱུས་མེན་ལགས། ཁོང་གནམ་མེད་ས་མེད་སངས་རྒྱས་སྐུ་དངོས་ཨིན་ཟེར་ཞུ་ནི། ཨིན་རུང་ད་དེ་འབད་ནི་གི་དོན་ལུ་ག་ཅི་ཁག་ཆེཝ་སྨོ་ཟེར་བ་ཅིན་རང་གི་ནུས་པ་དང་ལྕོགས་གྲུབ་ཙམ་ཅིག་མེན་པར་ཞིན་ན་ལུང་བསྟན་དུས་ལུ་བབ་དགོ་ཟེར་ཞུ་ནི། སྐུ་ཚེ་གོང་མའི་གི་ཁོང་ར་གི་ཐུགས་སྨོན་སྨོན་ལམ་གནང་གནངམ་ཐུགས་སྨོན་གནང་གནངམ་ཅིག་ང་བཅས་འབད་བ་ཅིན་སྨོན་ལམ་བཏབ་བཏབཔ་ཅིག་ཨ་ནི་སྨོན་ལམ་བཏབ་བཏབཔ་འདི་དུས་ཚོད་གུ་ལྷོད་དགོ་ཟེར་ཞུ་ནི་ལགས། ཨ་ནི་དུས་ཚོད་གུ་ལྷོད་མ་ཚུགས་པ་ཅིན་བླམ་སངས་རྒྱས་སྐུ་དངོས་ག་དེམ་ཅིག་ར་བྱོན་ཏེ་འབད་རུང་ཏེ་མཛད་པ་འཕྲིན་ལས་འདི་ཏེ་མནོ་མནོ་ས་འགྱོ་མི་བཏུབ་ཟེར་ཞུ་ནི་ལགས། ལུང་བསྟན་དུས་ལུ་བབ་དགོ་ཟེར་ཞུ་ནི། ད་ཨ་ནི་ཁོང་གིས་ ཏེ་མཛད་ནི་གི་ཐུགས་བཞེད་ཡོད་རུང་ཏེ་གདུལ་བྱ་དུས་ལུ་མ་བབ་ལུང་བསྟན་དུས་ལུ་མ་བབ་ལས་བརྟེན་ཏེ་གིས་སྦེ་ཏེ་ཁོང་གིས་ཏེ་མ་མཛད་པར་བཞག་བཞགཔ་ཨིན་ཟེར་ཞུ་ནི། ལགས། ཏེ་ཨ་ནཱ་ལས་དེ་ལས་ལོག་ཤུལ་མ་སྤྱི་ལོ་1616གི་ལོ་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་བོད་ལས་མར་བླམ་རྩ་ཆེ་ཏོག་ཏོ་ཅིག་བྱོན་ནུག་ལགས། བོད་ལས་མར་བླམ་རྩ་ཆེ་ཏོག་ཏོ་ཅིག་བྱོན་མི་འདི་ཁོ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ལྟ་སྐོར་འབད་འོངམ་མེན་མས་ལགས། ང་བཅས་ར་གི་བཟའ་ནི་འཐུང་ནི་མ་ཐོབ་པར་ཁོ་དེ་ནང་བྱོན་བྱོནམ་མེན་མས་ལགས། གཙོ་བོ་ར་ག་ཅི་ལུ་བརྟེན་ཏེ་གིས་སྦེ་བྱོན་ནུག་ཟེར་བ་ཅིན་འཕགས་པ་སྤྱན་རས་གཟིགས་རང་བྱུང་ཁརྶ་པཱ་ཎི་གི་ལུང་བསྟན་ཨིན་པས་ལགས། དེ་ལས་དེ་བཟུམ་སྦེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ཨིན་པས་ལགས། དེ་ལས་དེ་དང་ཅོག་ར་འཐདཔ་སྦེ་དཔལ་ཡེ་ཤེས་མགོན་པོ་ལྕམ་དྲལ་གྱིས་ཏེ་ཁོ་ལུ་མགྲོན་བརྡ་ཕུལ་ཏེ་གིས་སྦེ་ང་བཅས་འབད་བ་ཅིན་བྱོན་གནང་ཟེར་ལུང་བསྟན་ཞུ་མགྲོན་བརྡ་ཕུལ་ཏེ་གིས་སྦེ་ཏེ་དེ་སྦེ་ཡི་གི་རྟགས་མཚན་ཏེ་ཨ་ནི་བཟུམ་ལེ་ཤ་ཐོན་ནུག་ལགས། དེ་གི་ནང་དོན་ཉིད་ལས་ལྷག་པར་དུ་ཧེ་མ་སངས་རྒྱས་བཅོམ་ལྡན་འདས་ཁོ་ར་རྒྱ་གར་ནང་ལུ་ཞལ་བཞུགས་པའི་སྐབས་ལུ་ཏེ་ཁོ་གིས་ལུང་བསྟན་ཅིག་ག་ཅི་གནང་ནུག་ཟེར་བ་ཅིན་འཕགས་པ་སྤྱན་རས་གཟིགས་ལུ་ལུང་བསྟན་ཅིག་གནང་ནུག་ལགས། མ་འོངས་པ་ནང་ལུ་རྒྱ་གར་རྡོ་རྗེ་གདན་གྱི་བྱང་ཕྱོགས་ཁ་ཐུག་གི་རྒྱལ་ཁབ་ཚུ་ནང་ལུ་བྱང་ཕྱོགས་ཁ་ཐུག་གི་ས་གོ་ཚུ་ནང་ལུ་ལགས། ཨ་ནི་བྱང་ཕྱོགས་ཁ་ཐུག་གི་ས་གོ་ཚུ་ནང་ལུ་སངས་རྒྱས་ཀྱི་བསྟན་པ་དར་འོང་ཟེར། དེ་འབདཝ་ད་ད་ལྟོ་གི་གནས་སྟངས་ཨིན་པ་ཅིན་ཨའི་ཚུ་ནང་ལུ་སངས་རྒྱས་ཀྱི་བསྟན་པ་དར་ནི་གི་ད་ལྟོ་དུས་ལུ་མ་བབ། མ་འོངས་པ་ནང་ལུ་དར་འོང་། ཨ་ནི་དར་ནི་གི་དོན་ལུ་ང་ཏེ་མི་རྟག་པའི་གི་རང་བཞིན་སྦེ་ང་ཏེ་དགོངས་པ་མྱ་ངན་ལས་འདས་ཏེ་གིས་སྦེ་བྱོན་འོང་། ད་ཨ་ནི་འབདཝ་ད་ད་ཨ་ནི་བསྟན་པ་བཙུགས་ནི་འདི་འཕགས་པ་སྤྱན་རས་གཟིགས་ཁྱོད་ཀྱི་འགན་ཁུར་ཨིན་ཟེར་ཨ་ནི་ཁར་ཏེ་དེ་སྦེ་ལུང་བསྟན་གནང་སྟེ་གིས་སྦེ་ཁོ་ལུ་འགན་ཁུར་བཀལ་ནུག་པ་ལགས། ད་ཨ་ནི་འགན་ཁུར་བཀལ་ནི་འདི་གིས་ད་ཡར་བྱང་ཕྱོགས་ཁ་ཐུག་ལུ་ས་གོ་ག་ཏེ་ཕོག་ཅི་ཟེར་བ་ཅིན་བོད་ཁ་བ་ཅན་དང་ང་བཅས་ར་གི་ཏེ་སྨན་ལྗོངས་འབྲུག་གི་རྒྱལ་ཁབ་གཉིས་ནང་ལུ་ཕོག་ཅི་པ་ལགས། ད་བོད་ཁ་བ་ཅན་གྱི་ལོ་རྒྱུས་ལུ་ཞུ་རོགས་ཅིག་འབད་བ་ཅིན་ཏེ་ཆོས་རྒྱལ་སྲོང་བཙན་སྒམ་པོ་ལ་སོགས་པ་བྱོན་ཏེ་གིས་སྦེ་འཕགས་པ་སྤྱན་རས་གཟིགས་ཁོ་ར་ཏེ་ཆོས་རྒྱལ་སྲོང་བཙན་སྒམ་པོའི་གི་སྐུ་ཡི་སྐྱེ་བ་བཞེས་བྱོན་ཏེ་གིས་སྦེ་ལྷ་ཆོས་དགེ་བ་10དང་མི་ཆོས་གཙང་མ་16གི་ཁྲིམས་བཙུགས་ཏེ་གིས་སྦེ་བོད་ལུ་སངས་རྒྱས་ཀྱི་བསྟན་པ་འདི་ཁོ་གིས་དར་གནང་གནངམ་ཨིན་མས་པ་ལགས། འཕགས་པ་སྤྱན་རས་གཟིགས་ཀྱིས་སངས་རྒྱས་ཀྱི་ཏེ་འགན་ཁུར་བཀལ་ལུང་བསྟན་གནང་དོ་བཟུམ་སྦེ་ར། དེ་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡང་དེ་ལས་ཏེ་དེ་དང་ཅོག་ར་འཐདཔ་སྦེ་འཕགས་པ་སྤྱན་རས་གཟིགས་ཁོ་ར་ལུ་འགན་ཁུར་ཕོགཔ་ལས་བརྟེན་ཏེ་གིས་སྦེ་འཕགས་པ་སྤྱན་རས་གཟིགས་འདི་ལོག་སྟེ་ར་ཏེ་ང་བཅས་ར་གི་ཏེ་སྤྱི་བོ་གང་ལ་བསྟན་པའི་གི་ཏེ་མེ་ཏོག་ཕོག་པའི་གི་ལྷ་སྐལ་སྦེ་ཏེ་དཔལ་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་ཡི་སྐྱེ་བ་བཞེས་སྦེ་ད་ཨ་ནི་ད་ཅི་ཞུ་མི་བོད་ལས་མར་བྱོན་མི་བླམ་རྩ་ཆེ་ཏོག་ཏོ་འདི་ཁོ་ཨིན་མས་ལགས། ད་ཨ་ནཱ་ཁོ་བྱོན་ཞིནམ་ཏེ་ཁོ་གིས་ང་བཅས་ར་གི་རྒྱལ་ཁབ་འདི་ཏེ་དབང་དུ་བསྒྱུར་བསྒྱུརཝ་ཨིན་ཟེར་ཞུ་ནི། ད་ཨ་ནི་གཙོ་བོ་ར་ལུང་བསྟན་དུས་ལུ་བབ་ལས་བརྟེན་ཏེ་གིས་སྦེ་ཨ་ནི་ཚུ་ལུ་བརྟེན་ཏེ་གིས་སྦེ་ཨིན་ལགས། ད་ཁོ་གིས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་ཁོ་གིས་ད་རིས་བཟུམ་ཅིག་ཁར་བྱོན། ད་རིས་ཕྱི་རུ་བཟུམ་ཅིག་ང་བཅས་ར་འབྲུག་རྒྱལ་ཁབ་ནང་ལུ་ལྷོད། ཡ་ད་ང་ལུ་ལུང་བསྟན་ཡོད་ཟེར། ང་ད་དེ་འབད་མི་ཨིན་ཟེར། ད་ནངས་པ་དྲོ་པ་ལས་ང་གིས་དེ་ནང་ལུ་སངས་རྒྱས་ཀྱི་བསྟན་པ་བཙུགས་ནི། ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་ནི། འབྲུག་རྒྱལ་ཁབ་ཁ་ལོ་བསྒྱུར་ནི་ཨིན་ཟེར་དེ་གིས་སྦེ་བཀའ་གནང་སྦེ་ཏེ་ནངས་པ་དྲོ་པ་བཟུམ་ཅིག་ཁར་མགྲོན་ཁྲི་བཟའ་བཙུགས་བཞུགས་ཁྲི་ཕུན་སུམ་ཚོགས་སྦེ་སྦེ་འགོ་བཙུགས་བཙུགསཔ་མེན་ཟེར་ཞུ་ནི་ལགས། ཁོ་གིས་དེ་ནང་ལུ་ཏེ་ཕྱག་ལཱ་གནང་བའི་གི་སྐབས་ལུ་དཀའཝ་མ་ཧེ་ཏོག་ཅིག་སྤྱད་གནང་ནུག་ལགས། ད་ང་བཅས་ར་བཟུམ་ཅིག་གི་གནས་སྟངས་བལྟ་སྟེ་འབད་རུང་ཤེས་པས་པ་ལགས། ད་དཔེར་ན་ང་བཅས་ར་བཟུམ་ཅིག་གི་གནས་སྟངས་བལྟ་སྟེ་འབད་དེ་འབད་ས་ཅིག་རུང་ད་རེས་ནངས་པ་རང་གི་མིང་ཐོག་ཁ་ལུ་ཁྲམ་རང་དབང་ཡོད་པའི་གི་ས་གོ་ཅིག་ནང་ལུ་ཁྱིམ་ཆུང་ཀུ་ཅིག་རྐྱབ་ནི་ལུ་ག་དེམ་ཅིག་དཀའ་ངལ་འདུག་ལགས། དེ་ནང་ལུ་ང་བཅས་ར་གི་བཟའ་ཚང་དེ་གང་སྐྱོང་བཞག་འཐབ་ནི་ལུ་ག་དེམ་ཅིག་དཀའ་ངལ་འདུག་ལགས། ད་ང་བཅས་ལུ་ཡང་ཨ་ནི་ཚུན་ཚོད་ཀྱི་དཀའ་ངལ་ཡོདཔ་འདྲཝ་ཅིག་འབད་བ་ཅིན་དེ་ཁར་དཔལ་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱིས་དེ་ནང་ལུ་དང་པ་སོངམ་ད་ལུ་ཁོ་རྒྱུས་མེད་ཀྱི་ས་གོ་ཅིག་ནང་ལུ་ལྷོད་ལྷོད་པའི་གི་མི་ཨིན་མས་ལགས། ཁོ་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་མེན་མས་ལགས། རྒྱུས་མེད་ཀྱི་ས་གོ་ཅིག་ནང་ལུ་ལྷོད་ལྷོད་པའི་གི་མི་ཅིག་གིས་དེ་ནང་ལུ་ཁོ་གིས་རྫོང་གཞིས་མ་ཧེ་ཏོག་བཞེངས་གནང་ནུག་ལགས། ནང་འཁོད་ནང་ལུ་ཆོས་སྲིད་ལུགས་གཉིས་ཀྱི་ལམ་ལུགས་སྲོལ་མ་ཧེ་ཏོག་ཅིག་བཙུགས་གནང་ནུག་ལགས། འབྲུག་པའི་གི་མི་སེར་མ་ཧེ་ཏོག་ཅིག་ཁོ་གིས་སྐྱོང་བཞག་མཛད་གནང་ནུག་ལགས། དེ་མཛད་པའི་སྐབས་ལུ་འཇམ་ཏོང་ཏོ་སྦེ་ག་ར་གིས་ཁོ་བླམ་ཨིན་སྐྱབས་སུ་མཆིའོ་ཟེར་ཁོ་གིས་ཅི་གསུང་བཀའ་བཞིན་སྒྲུབ་མི་ཙང་ཙང་མེན་མས་ལགས། དེ་ནང་ལུ་ཕྱི་ལས་ཀྱི་དམག་འཁྲུག་འོང་ནུག། ནང་འཁོད་ནང་ལས་ཀྱི་ནང་འཁྲུག་ཐོན་ནུག། སྟབས་མ་བདེཝ་ལེ་ཤ་ཐོན་ནུག་ལགས། ཨ་ནི་བཟུམ་གྱི་སྟབས་མ་བདེཝ་དཀའ་ངལ་ཚུ་གི་བར་ན་ལས་ཁོ་གིས་ཏེ་དཀའ་སྤྱད་ཏེ་ཁྱད་དུ་བསད་དེ་གིས་སྦེ་ཏེ་ཁོ་གིས་ནཱ་ལས་རིམ་པ་བཞིན་དུ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ཏེ་ཨ་ནི་སྦེ་རིམ་པ་བཞིན་དུ་ཁོ་གིས་ཏེ་བཙུགས་གནང་གནངམ་ཨིན་ཟེར་ཞུ་ནི་ལགས། ཏེ་ད་ཨ་ནི་འབདཝ་ད་བཅུད་ངོ་མ་བསྡུ་བ་ཅིན་ཏེ་ང་བཅས་ར་གི་སྲིད་ཀྱི་ལམ་ལུགས་ཟེར་མི་འདི་ཏེ་རྒྱལ་ཁབ་ཅིག་ཨིན་པའི་གི་ཆ་ལས་སྲིད་ཀྱི་ལམ་ལུགས་འདི་ག་ཏེ་འོང་དགོ་ཟེར་ཞུ་ནི་ལགས། རྒྱལ་ཁབ་ཟེར་མི་ཅིག་བཙུགས་པའི་སྒང་ལས་སྲིད་ཀྱི་ལམ་ལུགས་འདི་འོང་དགོ། ད་ང་བཅས་ར་གི་འདི་ནང་ལུ་དམིགས་བསལ་འདི་ཆོས་ཀྱི་ལམ་ལུགས་འདི་ཨིན། ཆོས་ཀྱི་ལམ་ལུགས་འདི་ད་ཅི་ཞུ་དོ་བཟུམ་སྦེ་མི་གཅིག་གིས་ལོགས་སུ་སྦེ་ད་ཨ་ནེམ་ཅིག་འབད་དགོ་ནི་མས། ང་བླམ་ཅིག་ཨིན། ང་གིས་ཨ་ནི་ནང་ལུ་ཆོས་ཀྱི་བསྟན་པ་ཅིག་བཙུགས་པ་ཅིན་ང་བཟའ་ནི་འཐུང་ནི་འཇོབ་འཇོབ་ཅིག་ཐོབ་ནི་མས་ཟེར། མི་ག་ར་གིས་སྐྱབས་སུ་མཆིའོ་ཟེར་ང་ལུ་དད་པ་དང་གུས་ཞབས་ཅིག་བསྐྱེད་སྦེ་སྦེ་ང་ག་ར་གི་སྦུག་ལུ་པ་ཀི་ཀི་སྦེ་སྡོད་ཚུགས་ནི་མས་ཟེར་བའི་གི་ཐུགས་བཞེད་གནང་ཞིནམ་སྦེ་མེན་པར་ཞིནམ་ཧེ་མ་ལས་ར་ང་བཅས་ར་གི་འབྲུག་རྒྱལ་ཁབ་འདི་ད་ཅི་ཞུ་དོ་བཟུམ་སྦེ་དག་པའི་ཞིང་ཁམས་སྦེ་གྲུབ་གྲུབ་ཅིག་འབད་ནི་འདི་གིས་དག་པའི་ཞིང་ཁམས་ནང་ལུ་དགོ་མི་འདི་ག་ཅི་སྨོ། ཆོས་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཆོས་འདི་དེ་སྦེ་བཙུགས་གནང་གནངམ་ཨིན་ཟེར་ཞུ་ནི་ལགས། ཏེ་ད་དེ་དང་ཅོག་ར་འཐདཔ་སྦེ་ཆོས་དང་སྲིད་ཀྱི་འབྲེལ་བ་ཟེར་ཨིན་པས། ཆོས་དང་སྲིད་ཀྱི་འབྲེལ་བ་ཟེར་འདི་འབད་དེ་འབད་ས་ཅིག་རུང་གཙོ་བོ་ངོ་མ་འདི་ཏེ་ད་ད་ཅི་ཁྱོད་ར་གིས་ཏེ་ནཱ་གསལ་བཤད་ཕུལ་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་གིས་ཨ་ནཱ་ལས་འགོ་བཟུང་སྟེ་གིས་སྦེ་ད་རེས་ཚུན་ཚོད་ཀྱི་ནང་འཁོད་ནང་ལུ་ཆོས་དང་སྲིད་གཉིས་འདི་ཏེ་གཅིག་གིས་གཅིག་ལུ་གྲོགས་རམ་ལྷན་ཐབས་འབད་དེ་གིས་སྦེ་ཡོད་ཟེར་ཞུ་ནི་ལགས། ང་བཅས་ར་གི་སྲིད་ཀྱི་ཏེ་རྐྱེན་སེལ་རིམ་གྲོ་འདི་ཆོས་འདི་གིས་མཛད། ཆོས་ཀྱི་ཏེ་གོང་འཕེལ་གྱི་རྒྱབ་སྐྱོར་འདི་ག་ར་སྲིད་འདི་གིས་མཛད་སྦེ་འབདཝ་ད་ལུ་ང་བཅས་ར་ག་ཅི་འབད་དེ་འབད་ས་ཅི་རུང་ག་ར་ཆོས་ཕྱོགས་དང་སྲིད་ཕྱོགས་གཉིས་འདི་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ད་ནཱ་དཔེར་ན་ད་ལྟོ་གི་གནས་སྟངས་ནང་བཟུམ་ཅིག་འབད་དེ་འབད་ས་ཅི་རུང་མི་དབང་མངའ་བདག་རིན་པོ་ཆེ་གིས་སྤུན་གཉིས་ཀྱིམ་གྱི་གོ་ས་ཚུ་གནང་བའི་སྐབས་ལུ་བཀའ་སློབ་འདི་གནང་སྟེ་ཡོད་ལགས། ནང་འཁོད་ནང་ལུ་དཔའ་རྟགས་བཏགས་ཏེ་ཡོད་ཟེར། ཕྱི་ཁ་ལུ་ཁྱེད་ཀྱིས་བཀབ་ནི་དམརཔོ་དང་ལི་ཝང་བཀབ་སྟེ་གིས་སྦེ་ཡོད་ཟེར། འདི་བཀབ་དགོ་མི་དོན་དག་ག་ཅི་སྨོ་ཟེརཝ་ད་ལུ་ཕྱི་གི་ལྟ་བ་འདི་ཏེ་ང་བཅས་ར་གིས་དེ་མ་ཉིད་མ་ཆོས་དང་མཐུན་པའི་གི་ཐོག་ལས་སྦེ་དྲང་པོ་དྲང་བཞག་གི་ཐོག་ལས་ཆོས་སེམས་ཅན་གྱི་ཐོག་ལས་སྦེ་རྒྱལ་ཁབ་ལུ་ཕྱག་ཞུ་ཞུ་ནི་གི་བརྡ་མཚོན་ལུ་ཕྱི་ལས་ཁྱོད་ཀྱི་གོ་ལ་འདི་དམརཔོ་དང་ལི་ཝང་གནང་མི་ཨིན་ཟེར། ནང་འཁོད་ནང་གི་སྲིད་སྐྱོང་གི་ཐད་ལུ་ལྷོདཔ་ད་ལུ་དྲང་པོ་དྲང་བཞག་གི་ཐོག་ལས་སྦེ་དགྲ་ག་ཏེ་ལས་འོང་སྟེ་འབད་རུང་ཏེ་རྒྱབ་བཤུད་མེདཔ་སྦེ་འབད་ནི་གི་དོན་ལུ་དཔའ་རྟགས་འདི་གནང་མི་ཨིན་ཟེར་མི་དབང་མངའ་བདག་རིན་པོ་ཆེ་བཀའ་སློབ་གནང་སྟེ་ཡོད་ལགས། ཏེ་ཐད་རི་བ་རི་ཏེ་ང་བཅས་ར་གི་ཆོས་སྲིད་ཀྱི་གཉིས་ཀྱི་བར་ན་གི་ཏེ་ཁྱད་པར་གྱི་བར་ན་གི་འབྲེལ་བ་ང་བཅས་ར་གི་མནོ་བསམ་བཏང་ཐངས་འདི་ཆ་ཚང་ཅིག་ལོགས་སུ་སྦེ་ཞུ་མ་དགོཔ་སྦེ་ཏེ་ཨ་ནི་ནང་ལུ་ཚང་སྟེ་ར་ཡོད་ཟེར་དེ་སྦེ་ཞུ་ནི། ལགས་ལགས། ད་དུས་རབས་17པའི་གི་ནང་ལས་ད་ཅི་ང་ར་གིས་གོང་ལུ་གསལ་ཞུ་དོ་བཟུམ་སྦེ་ཨིན་ལགས། ཞབས་དྲུང་རིན་པོ་ཆེ་བྱོན་ཞིནམ་ལས་ཆོས་སྲིད་ཟུང་འབྲེལ་གྱི་བསྟན་པ་བཙུགས་གནང་བ་གིས་མ་ཚད་ཆོས་ཁྲིམས་དང་སྲིད་ཀྱི་ཁྲིམས་ཟེར་ལོགས་སུ་སྦེ་བཙུགས་གནང་སྟེ་གིས་སྦེ་དུས་ད་རེས་ཚུན་ཚོད་ང་བཅས་ཆོས་ལྡན་གྱི་རྒྱལ་ཁབ་ཟེར་གནམ་མེད་ས་མེད་གཏམ་སྙན་པའི་གི་གྲགས་པ་འདི་འཛམ་གླིང་ཡོངས་ལུ་ར་ཁྱབ་སྟེ་གིས་སྦེ་ཡོད་ཟེར་ལགས། ད་ལོགས་གཅིག་ཁ་ལས་ང་བཅས་ར་གི་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་འདི་འབྱུང་དགོ་པ་ཅིན་ཁྲིམས་ཀྱི་ལྟ་བ་དང་གཞི་རྩ་འདི་ཚུ་ཁག་ཆེ་ཏོག་ཏོ་ཨིན་པས་ཟེར་ལགས། ང་བཅས་ར་བྱང་ཆུབ་ལམ་དུ་འདྲེན་པའི་གི་ཁྲིམས་ཟེར་རུང་འདྲ། དེ་ལས་ཚངས་པར་སྤྱོད་པའི་གི་ཁྲིམས་ཟེར་རུང་འདྲ། ཁྲིམས་ཀྱི་དགོངས་དོན་འདི་ཚུ་གི་གཞི་རྩ་ཅིག་ཆོས་སྲིད་ཐ་དད་ཟེར་མི་ཅིག་ཡོད་ཟེར་ལགས། ཨ་ནི་འབདཝ་ད་ཆོས་སྲིད་ཐ་དད་ཀྱི་གོ་དོན་ཅིག་ག་དེ་སྦེ་བཞེས་དོ་ག་ལགས་རིན་པོ་ཆེ་གིས། ལགས། ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཧ་གོ་དགོཔ་གནམ་མེད་ས་མེད་ཁག་ཆེ་བས་ལགས། ད་སྤྱིར་བཏང་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་འགོ་དང་པ་ང་བཅས་ར་གི་སྲིད་ཕྱོགས་ཀྱི་ཁ་ཐུག་ལས་ཨིན་ཏེ་འབད་རུང་ཡང་འདྲ། ཏེ་དེ་གི་སྐབས་ལུ་ཏེ་ང་བཅས་ཀྱི་འཛིན་སྐྱོང་གི་ཕྱག་ལཱ་གནང་མི་གཙོ་བོ་ཞབས་དྲུང་རིན་པོ་ཆེ་ཁོ་ར་བཞུགས་ནུག་ལགས། དེ་ཁར་ལགས། ཏེ་དེ་གི་འོག་ལས་ཏེ་ནཱ་ལས་མར་སྡེ་སྲིད་རིམ་བྱོན་ལས་མར་སྦེ་འགོ་བཟུང་སྟེ་གིས་སྦེ་ང་བཅས་འབད་བ་ཅིན་དཔོན་སློབ་དེ་ལས་རྫོང་དཔོན་དེ་ལས་དེ་བཟུམ་སྦེ་ང་བཅས་ར་གི་ཏེ་ལས་འགན་འབག་མི་ལེ་ཤ་འདུག་པ་ལགས། མགྲོན་གཉེར་ལོ་ཟེར་ད་ལྟོ་ར་ནངས་པ་བཟུམ་ཅིག་འབད་བ་ཅིན་དཔོན་གཉིས་ཀྱིམ་ཚུན་ཚོད་ཀྱི་ནང་འཁོད་ནང་གི་ཏེ་འགན་ཁུར་འབག་མི་འདུག་ལགས། ད་ཨ་ནི་ཚུ་ཆ་ཁྱབ་ཏེ་དེ་ཁར་འགོ་དང་པ་ང་བཅས་ར་བླམ་ཆོསཔ་གི་ནང་ལས་བསྐོ་གནང་ནུག་ཟེར་ཞུ་ནི་ལགས། ད་དེ་བསྐོ་དགོ་མི་གི་གནད་དོན་འདི་ག་དེ་སྦེ་ཡར་སོཔ་སྨོ་ཟེར་རུང་ཅིག་འབད་བ་ཅིན་ཞབས་དྲུང་རིན་པོ་ཆེ་དེ་ཁར་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བྱོན་སྦེ་འབད་ཞིནམ་ལས་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ཁོ་གིས་ཏེ་ལེགས་ཤོམ་སྦེ་མངའ་དབང་བསྒྱུར་ཚུགས་ནི་གི་དོན་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་ལེགས་ཤོམ་སྦེ་བཙུགས་ཚུགས་ནི་གི་དོན་ལུ་དེ་གི་རག་ལས་མི་ལས་ཏེ་གཙོ་བོ་འདི་རྒྱབ་འདི་ཏེ་དཔལ་ཡེ་ཤེས་མགོན་པོ་ལུ་མ་གཏོགས་གཞན་ལུ་རྒྱབ་ཚུགས་ས་མེདཔ་འདི་ཁོ་གིས་ལེགས་ཤོམ་སྦེ་མཁྱེན་ཏེ་གིས་སྦེ་ད་ཡེ་ཤེས་མགོན་པོ་ལུ་ཏེ་ད་འཕྲིན་ལས་ཅིག་ལེགས་ཤོམ་སྦེ་འཕྲིན་བཅོལ་ཅིག་ལེགས་ཤོམ་སྦེ་གནང་དགོ་པས་ཟེར་ཐུགས་བཞེད་གནང་སྦེ་ཕར་ད་རེས་སྤ་རོ་ཚོང་འདུས་སྤ་རོ་འབྲུག་ཆོས་སྡིངས་ཀྱི་ལྷ་ཁང་ནང་ལུ་ཁོ་གིས་དཔལ་ཡེ་ཤེས་མགོན་པོའི་གི་ཏེ་སྒྲུབ་ཆེན་འགོ་དང་པ་འདི་ད་ཨ་ནི་ཁར་ཕར་ལུ་བཙུགས་གནང་ནུག་ལགས། དེ་ཁར་དཔེར་ན་བདེ་བ་ཆེན་པོའི་ཕོ་བྲང་ཡང་མ་བཞེངས། ཏེ་རྫོང་གཞིས་ག་ནི་ཡང་མ་བཞེངསམ་ལས་ཨིན་པས་ལགས། དེ་ཁར་ནཱ་ལུ་ཁོ་གིས་གཞི་ར་ལེགས་ཤོམ་སྦེ་མ་ཚུགས་པའི་ཧེ་མ་ར་ཏེ་ང་བཅས་འབད་བ་ཅིན་ད་དེ་ནང་ལུ་ལྷོད་ཞིནམ་ལས་ཏེ་ད་ཁྱོད་ཀྱིས་ད་ངེ་གི་མི་ཚེ་འདི་ནང་གི་བྱ་བ་ལམ་འགྲོ་ལུ་ཁྱོད་ཀྱིས་ཆ་རོགས་འབད་དགོ་ཟེར་དོ་བཟུམ་ཅིག་སྦེ་ཏེ་ཁོ་གིས་འཕྲིན་བཅོལ་ཅིག་གནང་ནུག་པ་ལགས། ཏེ་ཨ་ནི་འཕྲིན་བཅོལ་འདི་གནང་སྦེ་བཞུགས་བཞུགསཔ་ར་ཏེ་བོད་ལས་མར་ཏེ་སྡེ་སྲིད་གཙང་པའི་གི་དམག་འཁྲུག་འོང་ནུག་ལགས། ཏེ་ཨ་ནི་དམག་འཁྲུག་འོང་སྦེ་འབད་ཞིནམ་ལས་དེ་ལས་ཕར་ལས་ཀྱི་མགོན་པོའི་དབང་ཆེན་འདི་གྲོལ་སྦེ་འབད་ཞིནམ་ལས་ཏེ་ཅ་ལ་ཚུ་ཡང་བསྡུ་ལོང་མེད་པར་ཏེ་དམག་འོང་ནི་འདི་གིས་ཕར་མཐའ་བསྐོར་ཏེ་གིས་སྦེ་མཐོང་ཞིནམ་ལས་ཏེ་ཞབས་དྲུང་རིན་པོ་ཆེ་ཕར་ལས་ཏེ་དམག་ལས་བྲོས་ཟུར་འབད་དེ་གིས་སྦེ་ཏེ་བྱོན་དགོ་པའི་གི་གདོང་ཁ་ནང་ཏེ་དེ་སྦེ་ལྷོད་ནུག་ཟེར་ཞུ་ནི་ལགས། ཏེ་ཁོ་ར་ཕར་ལས་བྲོས་ཟུར་འབད་དེ་གིས་སྦེ་བྱོན་སྦེ་འབད་ཚར་བའི་གི་མཐའ་མ་ལུ་དེ་ལས་ཕར་ལུ་དེ་ལས་ད་སྐུ་ཆས་ཏེ་ཧེ་མ་ཕར་ལུ་ད་ང་བཅས་འབད་བ་ཅིན་བཅའ་སྒྲིག་རྐྱབ་རྐྱབ་ཀྱི་ཕྱུ་བུ་རྒྱལ་རྩེ་གཅན་གཟན་དར་ལྕག་བླ་བྲེ་དེ་ལས་དེ་བཟུམ་སྦེ་ཏེ་ལྟ་རྟོག་རྟེན་གཏོར་ལ་སོགས་པ་དེ་ལས་དེ་བཟུམ་སྦེ་ང་སྐུ་ཐང་ལ་སོགས་པ་ད་ཏེ་ང་བཅས་ཀྱིས་ཏེ་བཅའ་སྒྲིག་མ་ཧེ་ཐོབ་ཅིག་རྐྱབ་དགོ་པས་སྨོ་ལགས། ད་ཨ་ནི་བཅའ་སྒྲིག་རྐྱབ་པའི་གི་ཅ་ལ་ཅ་ཆས་འདི་ཚུ་ཏེ་ལོག་ཕར་ལས་བསྡུ་སྟེ་གིས་སྦེ་འབག་ཤོག་ཟེར་འབད་བའི་སྒང་ལས་དེ་ནང་ལུ་དེ་ལས་ཏེ་མི་སེར་གྱིས་བསྡུ་ཏེ་བླམ་ཆོསཔ་གིས་བསྡུ་ག་ར་གིས་བསྡུ་སྦེ་བསྡུ་མི་གིས་ག་ར་འུ་བཞི་འཐབ་བསྡུ་སྦེ་འབདཝ་ད་ལུ་ཏེ་ལོག་ཤུལ་མ་ཞབས་དྲུང་རིན་པོ་ཆེ་ཁོ་ར་གི་ཕྱག་ལུ་ཅ་ལ་ག་དེ་ཚུ་སྐུ་ཆས་ག་དེ་ཚུ་ལྷོད་ནུག་ཟེར་བ་ཅིན་བླམ་ཆོསཔ་གིས་བསྡུ་མི་ཆ་ཁྱབ་འདི་ག་ར་ཞབས་དྲུང་རིན་པོ་ཆེ་ཁོ་ར་གི་ཕྱག་ལུ་ལྷོད་ནུག་ལགས། ཏེ་ང་བཅས་མི་སེར་སྤྱིར་བཏང་གི་མི་སྐྱ་ཕོ་མོ་གིས་བསྡུ་མི་ཆ་ཁྱབ་འདི་དེ་ཁར་ཁོང་ལུ་དེ་བཟུམ་གྱི་ཏེ་མི་བཏུབ་མི་བྱ་ཟེར་བའི་གི་རྣམ་གཞག་ཡང་གནམ་མེད་ས་མེད་ཅིག་ཧ་གོ་མི་མེད། ག་ར་ཡུན་རང་གི་ཁྱིམ་ནང་འབག་སྐྱེལ་ཆོག་ཆོག་གི་མནོ་བསམ་འདི་རྐྱངམ་ཅིག་མ་གཏོགས་གཞན་མེད་པའི་འབད་ནི་དེ་གིས་ཧ་ལམ་ཅིག་གིས་མང་ཆེ་བ་གིས་ཁོང་ར་ཁྱིམ་ནང་འབག་འགྱོ་སྦེ་ཏེ་ཞབས་དྲུང་རིན་པོ་ཆེ་གིས་ཁོ་ར་གི་ཕྱག་མཛོད་དེ་ལས་དེ་ཚུ་ཡང་ཏེ་དེ་སྦེ་གནམ་མེད་ས་མེད་ཅིག་ང་བཅས་ར་གིས་ཏེ་དེ་སྦེ་འགྱོ་མ་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་འགྱོ་མ་ཚུགསཔ་ལས་བརྟེན་ཏེ་གིས་སྦེ་ཨ་ནི་གི་སྐབས་ལུ་ཞབས་དྲུང་རིན་པོ་ཆེ་གིས་ཐུགས་བཞེད་ག་ཅི་གནང་ནུག་ཟེར་བ་ཅིན་ང་གིས་རྒྱལ་ཁབ་འདི་སྐྱོང་དགོ་པ་ཅིན་རྒྱལ་ཁབ་འདི་བཙུགས་དགོ་པ་ཅིན་ང་མི་གཅིག་གིས་འབད་མི་ཚུགས་ཟེར། ང་ལུ་ཆ་རོགས་དགོ་ཟེར། ད་ཆ་རོགས་འདི་ག་བཟུམ་ཅིག་དགོཔ་སྨོ་ཟེར་བ་ཅིན་ཁྱད་ཆོས་ག་ཅི་བཟུམ་ཅིག་དགོཔ་སྨོ་ཟེར་བ་ཅིན་རྒྱལ་ཁབ་ལུ་ཤ་ཚ་མི་ཅིག་ འཕྲལ་ཕུགས་གཉིས་ཀྱི་མནོ་བསམ་བཏང་ཤེས་མི་ཅིག་དགོ་པས། ད་ལྟོ་ང་བཅས་ར་གི་མི་ཚེ་དཀྱུས་མ་གི་ཐད་ལུ་ཨིནམ་འདྲཝ་ཅིག་འབད་བ་ཅིན་མི་སྐྱ་གིས་མནོ་བསམ་བཏང་པ་ཅིན་ཁོང་ལུ་ཡོན་ཏན་མེད། ལྟ་བཞག་མཐོང་རྒྱ་མེད། དེ་ཁར་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ལུ་ག་ཅི་གི་ཡོན་ཏན་ཡོད་ནི་ལགས། ལྟ་བཞག་མཐོང་རྒྱ་ག་ཅི་ཡོད་ནི་ལགས། ཏེ་ཨ་ནི་བཟུམ་ག་ནི་མེདཔ་སྦེ་འབད་ནི་དེ་གིས་ང་བཅས་ར་གི་རྒྱལ་ཁབ་ལུ་ཨ་ནེམ་ཅིག་ཤ་ཚ་ཧིང་ཚ་སྐྱེ་མི་དེ་ལཱ་ཁག་འོང་ནི་ཨིན་པས། ད་རྒྱལ་ཁབ་ལུ་ཤ་ཚ་ཧིང་ཚ་སྐྱེ་མི་དེ་དྲག་རུང་ཞན་རུང་ད་ལྟོ་བླམ་ཆོསཔ་དེ་ག་དེ་སྦེ་ར་ཟེར་ཏེ་འབད་དེ་འབད་ས་ཅི་རུང་བཏུབ་མ་བཏུབ་ཀྱི་ལས་རྒྱུ་འབྲས་ཀྱི་རྣམ་གཞག་ཅིག་ཏེ་ཨ་རྟག་ར་ཏེ་གོ་སྟེ་གི་སྦེ་སྡོད་མི་ཅིག་འབད། ཏེ་མི་བཏུབ་མི་བྱ་ཟེར་མི་ཅིག་ཤེས། དྲང་པོ་དྲང་བཞག་གི་ཐོག་ལས་འབད་དགོ་ཟེར་མི་ཅིག་ཧ་གོ་འབདཝ་ད་ད་ལྟོ་ཐེངས་པོ་ཅིག་ཕྲལ་གནས་སྐབས་ཅིག་ཁོང་བསྐྱལ་ད་པ་ཅིན་ཏེ་ཨ་ཙི་ཅིག་ང་བཅས་ར་རྒྱལ་ཁབ་ལུ་ཤ་ཚ་མི་ཚ་འདི་ཁོང་ཚ་ནི་མས་ཟེར། ད་ཨ་ནི་ཐུགས་བཞེད་གནང་ཞིནམ་ལས་ད་ཨ་ནཱ་ལས་སྦེ་ང་བཅས་ར་གི་གཉེན་ལས་ཚན་གྱི་རིམ་པ་འདི་ཚུ་ག་ར་བླམ་ཆོསཔ་ནང་ལས་བསྐྱལ་མི་འདི་ཏེ་དེ་ཨིན་ཟེར་ཞུ་ནི་ལགས། ད་དེ་སྦེ་འོང་སྟེ་འབད་དེ་འབད་ས་ཅི་རུང་ཏེ་ལོག་མར་མར་མར་འགྱོ་བའི་སྒང་ལས་དེ་ལས་ང་བཅས་ར་གི་སྲིད་ཀྱི་དབང་དུ་འགྱོ་བའི་སྒང་ལས་ད་དེ་ག་བཟུམ་ཅིག་འབད་བ་ཅིན་ཏེ་ག་ར་ཏེ་བླམ་ཆོསཔ་གི་ཁ་ཐུག་ལས་བཟུམ་ཅིག་འབད་རུང་ཏེ་ག་ར་བླམ་ཆོསཔ་མཚན་ཉིད་དང་ལྡན་པ་ཨིན་པས་ལགས། ཏེ་སངས་རྒྱས་དང་བྱང་ཆུབ་སེམས་དཔའི་རྣམ་འཕྲུལ་ཙང་ཙ་འབད་འབད་ནི་དེ་གིས་དྲང་པོ་དྲང་བཞག་གི་ལམ་ལས་འབད་མི། མི་སེར་གྱིས་བཟུམ་ཅིག་འབད་དེ་འབད་ས་ཅི་རུང་ད་དེ་ཁོ་བླམ་སངས་རྒྱས་སྐུ་དངོས་ཨིན་པས་ཟེར་ག་ར་གིས་དད་པ་དང་ཡིད་ཆེས་སྐྱེས་སྦེ་འབད་མི་ཙང་ཙ་ཨིན་ལགས། ཨིན་དེ་འབད་རུང་དུས་མར་མར་མར་འགྱོ་བའི་སྒང་ལས་བླམ་ཆོསཔ་སྦེ་ཏེ་ཕྱི་གཟུགས་ཀྱི་ཏེ་ཤམ་ཐབས་གྱོན་ཏེ་འབད་དེ་འབད་ས་ཅི་རུང་ནང་ག་ར་སངས་རྒྱས་མེན་པས་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ལྟོ་ཆོས་སྒྲུབ་ནི་འགོ་བཙུགས་པའི་སྐབས་ཨིན། བླམ་ཆོསཔ་ཟེརཝ་ད་ག་ར་སངས་རྒྱས་ཐོབ་ནི་གི་དོན་ལུ་མར་ལས་ལམ་སྒྲུབ་པའི་སྐབས་འབད་དོ་བ་ལགས། སངས་རྒྱས་ཚརཝ་མེན་པས་ལགས། ཏེ་ཨ་ནི་བཟུམ་འབད་བའི་སྒང་ལས་བླམ་ཆོསཔ་ལས་ཏེ་རྐྱེན་ག་ཅི་ལོ་སེམས་ཀྱི་མནོ་བསམ་བཏང་ཐངས་ཀྱི་སྐྱོན་ག་བཟུམ་སྦེ་བྱུང་སྲིད་ལགས། ཏེ་ཨ་ནི་བཟུམ་སྦེ་བྱུང་སྦེ་འོང་མི་སྒང་ལས་དེ་ལས་ཏེ་ཨ་ཙི་རེ་བླམ་ཆོསཔ་སྦེ་ཏེ་ཆགས་སྡང་ཉེ་རིང་གི་སྲིད་ཀྱི་དབང་དུ་འགྱོ་སྟེ་གི་སྦེ་འགྱོ། མི་སེར་གྱིས་དེ་ལས་ཏེ་ཨ་ནི་བཟུམ་གྱི་བླམ་ཆོསཔ་གི་ཏེ་མཛད་བྱ་འདི་ཏེ་དེ་སྦེ་ཆགས་སྡང་ཉེ་རིང་ཅིག་འགྱོ་བའི་སྒང་ལས་མི་སེར་གྱི་གུས་ཞབས་འདི་མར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 ་འགྱོ་སྦེ་འབད་བའི་སྒང་ལས་ད་དེ་སྦེ་འདི་མི་བཏུབ་པས། ད་མ་དེ་གིས་སྟབས་མ་བདེཝ་སྐྱེ་ས་སྦོམ་སྐྱེ་ནི་ཨིན་མས་ཟེར་འབད་ཞིནམ་ལས་དེ་ལས་རིམ་པ་བཞིན་དུ་སྦེ་དེ་ལས་ཏེ་ང་བཅས་ར་གི་མི་སྐྱ་ཕོ་མོ་གོ་སྐོན་ར་སྐྱེ་མི་གི་ནང་ལས་སྦེ་དེ་ལས་ཏེ་ང་བཅས་ར་གི་གཉེན་ལས་ཚན་སྐྱེ་ནི་འདི་ཏེ་དེ་ལས་རིམ་པ་བཞིན་དུ་དེ་སྦེ་འགོ་བཙུགས་ནུག་ཟེར་ཞུ་ནི་ལགས། ད་དང་པ་འདི་ཨ་ནི་ཅིག་ཏེ་གསལ་ཏེ་གི་སྦེ་མཁྱེན་དགོཔ་འདི་ཨ་ནི་ཅིག་འདུག་ལགས། ཏེ་གཅིག་འདི་ད་ལྟོ་ཅིག་ཁྱོད་ར་གིས་གསུངས་དོ་བཟུམ་སྦེ་ང་བཅས་ར་གི་འབྲུག་གི་རྩ་ཁྲིམས་ཆེན་པོའི་གི་ནང་ལུ་ཏེ་ཆོས་སྲིད་ཐ་དད་ཟེར་མི་གི་ཚིག་འདི་ཏེ་དངོས་སུ་སྦེ་ཚིག་འདི་ར་ཡོད་ཟེར་ཞུ་ནི་ལགས། ཨ་ནི་ང་བཅས་ཀྱིས་ལེགས་ཤོམ་སྦེ་མཁྱེན་དགོ་ཟེར་ཞུ་ནི་ལགས། ཆོས་སྲིད་ཐ་དད་ཟེརཝ་ད་ལུ་འབྲུག་རྒྱལ་ཁབ་ནང་ལུ་ཆོས་དང་སྲིད་འདི་མ་པ་ལས་ར་ཆོས་འདི་གིས་སྲིད་འདི་མཐོངམ་ཅིག་དགྲ་རྐྱངམ་ཅིག་སྦེ་བཟུང་། སྲིད་འདི་གིས་ཆོས་འདི་མཐོངམ་ཅིག་དེ་ལུ་གནམ་མེད་ས་མེད་ཁ་བཏང་། ཏེ་ཨ་ནི་བཟུམ་སྦེ་གཅིག་གིས་གཅིག་ལུ་ཏེ་དེ་སྦེ་དགྲ་རྐྱངམ་ཅིག་སྦེ་འབད་དགོ་ཟེར་བའི་ལོ་རྒྱུས་རྩ་དང་པོ་ལས་མེན་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་ལུ་ད་རེས་ཚུན་ཚོད་ཆོས་དང་སྲིད་གཉིས་འདི་གཅིག་གིས་གཅིག་ལུ་ཕན་ཚུན་གྲོགས་རམ་འབད་དེ་གི་སྦེ་ར་ཏེ་དེ་སྦེ་ར་འོངམ་ཨིན་ལགས། དོ་རུང་ནཱ་ལས་ཕར་ར་འབད་དེ་འབད་དེ་འབད་ས་ཅི་རུང་ཏེ་དེ་སྦེ་ར་འགྱོ་དགོ་ཟེར་ཞུ་ནི་ལགས། ཨིན་དེ་འབད་རུང་ད་ལྟོ་ཆོས་སྲིད་ཐ་དད་ཟེར་མི་འདི་གཙོ་བོ་ངོ་མ་འདི་ང་བཅས་ར་གི་སྲིད་ཚོགས་ལས་བརྟེན་པའི་གི་ཆགས་སྡང་ཉེ་རིང་ལས་བརྟེན་པའི་གི་ད་ང་བཅས་ར་གི་མི་གིས་དགའཝ་མ་དགའཝ་བློ་གཏད་ཚུགསཔ་མ་ཚུགསཔ་དེ་ལས་དེ་བཟུམ་གྱི་སྟབས་བདེཝ་མ་བདེ་བའི་གི་མི་གི་ཁ་བཏང་ས་གི་གཞི་བློ་གཏད་མ་ཚུགས་པའི་གི་གཞི་ལེ་ཤ་འདུག་པ་ལགས། སྲིད་ཚོགས་ལས་བརྟེན་པའི་གི་ལཱ་ཟེར་མི་འདི་ཁར་ལྷོད་པའི་སྒང་ལས་ཏེ་གཅིག་ལས་མནོ་བསམ་བཏང་པ་ཅིན་འབད་ཤེས་པ་ཅིན་དེ་བཟུམ་འབད་མ་ཤེས་པ་ཅིན་ཏེ་གནམ་མེད་ས་མེད་ཏེ་ང་བཅས་འབད་བ་ཅིན་ཁམས་ལོག་སི་སི་གི་གནས་སྟངས་ཅིག་ཨིན་པས་ལགས། ད་ཨ་ནི་བཟུམ་གྱི་གནས་སྟངས་ནང་ཨིན་པ་ཅིན་ང་བཅས་ཀྱི་ཆོས་འདི་ཨ་ནི་གི་གྲངས་སུ་བཅའ་མར་གཏོགས་ནི་མི་འོང་ཟེར། ཨ་ནི་ང་བཅས་ཀྱི་ཆོས་འདི་ཨ་ནི་སྤྱིར་བཏང་གི་རྒྱལ་ཁབ་འཛིན་སྐྱོང་འཐབ་པའི་གི་སྐབས་ལུ་བཅའ་མར་གཏོགས་ནི་མི་འོང་ཟེར་མེན་པར་ཞིན་ན་སྲིད་བྱུས་ལས་བརྟེན་པའི་གི་ང་བཅས་ར་གི་ཅིག་ཆགས་སྡང་ཉེ་རིང་གི་དབང་དུ་སོང་ཡི་གི་སྲིད་ཚོགས་དང་འབྲེལ་བའི་གི་ནང་ལུ་ང་བཅས་ཀྱིས་བཅའ་མར་གཏོགས་ནི་མི་འོང་། ཨ་ནི་ནང་ང་བཅས་ཀྱིས་བཅའ་མར་གཏོགས་དཔ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ར་གི་ཆོས་ཀྱི་བྱིན་རླབས་ཉམས། ཆོས་ཀྱི་བྱིན་རླབས་ཉམས་མི་འདི་ག་ཅི་སྨོ་ཟེར་བ་ཅིན་ཆོས་ཀྱི་བྱིན་རླབས་འདི་ག་ཅི་ལས་བརྟེན་ཏེ་གི་སྦེ་ཉམསམ་སྨོ་ཟེརཝ་ད་ལུ་དམ་ཚིག་ཉམས་ཆག་ལས་བརྟེན་ཏེ་གི་སྦེ་ཉམསམ་ཨིན་ལགས། ཆོས་ཀྱི་བྱིན་རླབས་ཉམས་ནི་གི་རྒྱུ་ངོ་མ་འདི་ར་གནས་ཀྱི་བྱིན་རླབས་ཉམས་དགོ་རུང་འདྲ། བླ་མའི་བྱིན་རླབས་ཉམས་དགོ་རུང་འདྲ། ཆོས་ཀྱི་བྱིན་རླབས་ཉམས་དགོ་རུང་འདྲ། ག་ཅི་ཨིན་རུང་ཆོས་ཀྱི་ཨ་ནི་བྱིན་རླབས་ཉམས་ནི་གི་རྒྱུ་ངོ་མ་ངོ་མ་འདི་དམ་ཚིག་ཉམས་ཆག་འདི་ཨིན་ལགས། དམ་ཚིག་ཉམས་ཆག་ཟེར་མི་འདི་ག་ཅི་སྨོ་ཟེར་བ་ཅིན་དང་པ་མེནམ་ཨིན་ཟེར་གནམ་མེད་ས་མེད་སྐྱབས་སུ་མཆིའོ་ཟེར་འབད་བཞག། ལོག་ཤུལ་མ་དེ་ལས་ཏེ་རང་གི་སེམས་ཁར་མ་བབས་པའི་སྒང་ལས་ཁ་བཏང་སྐྱོན་བརྗོད་འབད་འབད་མི་འདི་ལུ་ཏེ་དམ་ཚིག་ཉམས་ཆག་ཟེར། ཨ་ནི་དམ་ཚིག་ཉམས་ཆག་འདི་གིས་ཆོས་ཀྱི་བྱིན་རླབས་འདི་ཉམས་པས། ཏེ་ཨ་ནི་སྲིད་ཕྱོགས་ཀྱི་དབང་དུ་འགྱོ་བའི་སྒང་ལས་ཏེ་དམ་ཚིག་ཉམས་ཆག་འདི་བྱུང་ར་བྱུང་ནི་མས་པ་ལགས། ག་ཅི་སྨོ་ཟེར་བ་ཅིན་སྲིད་དོན་ཚོགས་པ་ཟེར་ག་སྲིད་ཚོགས་ཟེར་ག་ལས་རང་གི་བློ་ལུ་བབ་དང་མ་བབ་ཀྱི་ཏེ་འདྲཝ་མ་འདྲཝ་ལེ་ཤ་འབད་བའི་སྒང་ལས་ཏེ་ཨ་ནི་དམ་ཚིག་ཉམས་ཆག་འདི་མི་བྱུང་། ཆོས་ཀྱི་བྱིན་རླབས་འདི་མ་ཉམས་ནི་གི་དོན་ལུ་ཏེ་ཨ་ནི་གི་བར་ན་འབྲེལ་གཏོགས་འདི་འབད་ནི་མི་འོང་ཟེར་མི་འདི་ཏེ་དེ་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཚུ་ང་བཅས་ར་གིས་ལེགས་ཤོམ་སྦེ་བརྟག་ཞིབ་ཅིག་བལྟཝ་འདྲཝ་ཅིག་འབད་བ་ཅིན་ད་རེས་ཨ་ནི་ཚུ་གི་གནས་སྟངས་ཚུ་ཡང་ང་བཅས་ར་གིས་ལེགས་ཤོམ་སྦེ་ཧ་གོ། དེ་ལས་སྲིད་དོན་ཚོགས་པའི་གི་སྲིད་ཚོགས་དང་འབྲེལ་བའི་གི་ད་དཀའ་ངལ་ཆགས་སྡང་ཉེ་རིང་ལུ་དབང་དུ་སོང་བའི་གི་ལོ་རྒྱུས་འདྲཝ་མ་འདྲཝ་དང་ཏེ་དེ་ཚུ་གི་ཏེ་གནས་སྟངས་རེ་ཨ་ཙི་རེ་ང་བཅས་ར་གི་མིག་གིས་མཐོང་། རྒྱལ་ཁབ་ལ་ལུ་ཅིག་ནང་ལུ་ཏེ་ཆོས་དང་སྲིད་གཉིསཔོ་འདི་ཨ་ནི་གཉིསཔོ་འདི་གཅིག་ཁར་སྦེ་བླ་འཛིང་རྐྱབ་འགྱོ་སྟེ་གི་སྦེ་ཆགས་སྡང་ཉེ་རིང་དང་ག་ར་བླ་འཛིང་རྐྱབ་འགྱོ་སྟེ་གི་སྦེ་མཇུག་མཐའ་མཇུག་ལུ་རྒྱལ་ཁབ་ཀྱི་རང་དབང་རང་བཙན་བརྟན་ཏོག་ཏོ་མེད་པའི་གི་གནས་སྟངས་ལུ་ལྷོད་པའི་གི་གནས་སྟངས་ཚུ་ཡང་ང་བཅས་ར་གིས་ཨ་ཙི་རེ་བལྟཝ་ད་ང་བཅས་ར་གི་འབྲུག་རྒྱལ་ཁབ་ཆོས་སྲིད་ཐ་དད་ཟེར་མི་གི་ཚིག་འདི་གནམ་མེད་ས་མེད་ང་བཅས་ར་གི་རྒྱལ་ཁབ་ཀྱི་དོན་ལུ་ར་ཏེ་ལྷག་པར་དུ་ང་བཅས་ར་གི་ཆོས་ཀྱི་དོན་ལུ་གནམ་མེད་ས་མེད་ཏེ་ ཏེ་ཁེ་ཕན་ཅན་གྱི་ཚིག་ངོ་མ་ཅིག་ཏེ་འདི་ང་བཅས་ར་གིས་དེ་སྦེ་ཧ་གོ་དགོ་ཟེར་ཞུ་ནི་ཨིན་ལགས། ཏེ་དེ་གིས་ད་རེས་ཚུན་ཚོད་ཀྱི་ཆོས་སྲིད་ལུགས་གཉིས་ཀྱི་བསྟན་པ་ཟེར་མཉམ་འབྲེལ་སྦེ་སྡོད་མི་འདི་ད་དེ་གིས་སྐྱོན་རྩ་དང་པོ་ལས་མི་རྐྱབ། དོ་རུང་དེ་གིས་ང་བཅས་ཆོས་སྲིད་ཟུང་འབྲེལ་གྱི་ནང་ལུ་ལྷན་ཐབས་འབྱུང་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནི་སྲིད་ཚོགས་ནང་ལུ་འགྱོ་ད་འགྱོ་ཅིག་འབད་བ་ཅིན་ད་ང་བཅས་ཀྱི་ཆོས་འདི་གིས་ད་དཔེར་ན་ལུ་སྲིད་དོན་ཚོགས་པ་ཏེ་སྲིད་ཚོགས་ཁག་གསུམ་དེ་ཅིག་འོངམ་འདྲཝ་ཅིག་འབད་བ་ཅིན་ཆོས་ཕྱོགས་ཀྱི་ཁ་ཐུག་ལས་སྲིད་ཚོགས་གཅིག་ལུ་རྒྱབ་སྐྱོར་འབད། ཕར་དོ་རུང་གཞུང་འདི་བཙག་འཐུ་གྲུབ་རནམ་ད་སྲིད་ཚོགས་སོ་སོ་ཅིག་རྒྱབ་ཏེ་བཙག་འཐུ་གྲུབ་སྦེ་ཡར་སོང་པ་ཅིན་ཁོང་ང་བཅས་ཆོས་ཨ་ནི་གཞུང་གྲྭ་ཚང་ཟེར་རུང་འདྲ་ཆོས་སྡེ་ཁོང་ཆོས་སྡེ་ཆ་ཁྱབ་འདི་ག་ར་སྲིད་ཚོགས་ཨ་ཕི་གི་ཁ་ཐུག་ལས་འབད་དོ་བ། ང་བཅས་ལུ་རྒྱབ་སྐྱོར་འབད་མི་མེན་པ་ཟེར་བའི་སྒང་ལས་དེ་ནང་ལུ་ཡང་ཏེ་ང་བཅས་ར་གིས་ག་དེ་སྦེ་ར་ཟེར་ཏེ་འབད་དེ་འབད་ཟེར་རུང་མི་བཏུབ་མི་ཆ་ག་དེ་སྦེ་ར་སླབ་སྟེ་འབད་རུང་སངས་མ་རྒྱས་པའི་སེམས་འབད་ནི་འདི་གིས་སེམས་ཁ་ལུ་གནག་ཆུང་ཀུ་ཅིག་ཆགས་ཏེ་གིས་སྦེ་ཏེ་ཆོས་སྲིད་གཉིས་འདི་ཐ་དད་འགྱོ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ང་བཅས་ར་གི་ཁ་ཐུག་ལས་ཏེ་གནོད་པ་མེན་པར་ཏེ་ཕན་ཐོགས་ཅིག་སྦེ་ཏེ་ང་བཅས་ཀྱིས་དེ་སྦེ་ཁས་ལེན་དགོ་ཟེར་ཞུ་ནི་ཨིན་ལགས། ལགས་སོ། ང་ར་གི་ཁ་ཐུག་ལས་ཆོས་སྲིད་ཐ་དད་ཀྱི་གོ་བ་ཅིག་ཟེར་ཞུ་བཞིན་དུ་རིན་པོ་ཆེ་གིས་ཆོས་འདི་སྲིད་ལས་འདས་པའི་གི་ཡུལ་ལུ་གནས་དགོ་པའི་གི་གཞི་རྩ་དང་རྒྱབ་ཁུངས་ཚུ་ཡང་མ་བཏུབ་བཏུབ་སྦེ་བཀོད་གནང་ཡི་ཟེར་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ང་བཅས་ར་གི་དུས་རབས་གསརཔ་ཟེར་དེ་ལས་འཛམ་གླིང་གི་འཕོ་འགྱུར་དང་འགྱུར་བ་ཚུ་ལས་བརྟེན་ཏེ་གིས་སྦེ་ང་བཅས་ར་གི་ད་རེས་རྒྱལ་ཁབ་ཀྱི་གཞུང་དང་ཏེ་འཛིན་སྐྱོང་གི་ཕྱག་ལཱ་འདི་ཚུ་བཙུགས་ཏེ་འབད་རུང་གཞི་བསྒྱུར་གནང་དེ་ལས་ཡིག་ཚང་དང་འཛིན་སྐྱོང་གི་ཕྱག་ལཱ་ཚུ་ཡང་ལེགས་བསྒྱུར་ཐེམ་ཐེ་ཁ་ལས་ཕར་གནང་འབདཝ་ད་ལུ་ད་རེས་དུས་ཚོད་དང་བསྟུནམ་ད་ལུ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་གཞི་བསྒྱུར་དང་ལེགས་བསྒྱུར་རེ་འབད་དགོཔ་སྦེ་མི་གཟིགས་པས་ག་ཟེར། ལགས། ད་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་ད་རེས་ཚུན་ཚོད་ཀྱི་ནང་འཁོད་ནང་བཟུམ་ཅིག་འབད་དེ་འབད་ས་ཅིག་རུང་མི་དབང་མངའ་བདག་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་འདི་གོང་འཕེལ་གྱི་གོམ་པ་ཏེ་མདུན་དུ་སྤོ་ཡི་གི་དུས་ཚོད་ལུ་ར་ཨིན་ཟེར་ཞུ་ནི་ཨིན་ལགས། དམིགས་བསལ་དུ་ད་རེས་ཀྱི་གནས་སྟངས་ནང་བཟུམ་ཅིག་འབད་བ་ཅིན་ང་བཅས་ར་གི་གོང་འཕེལ་གྱི་ཏེ་སྤོ་བོ་ཟེར་ཏེ་འབད་དེ་འབད་ས་ཅིག་རུང་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་གི་ཏེ་བཀའ་སློབ་དང་ལམ་སྟོན་བཟང་པོའི་གི་དབུ་ཁྲིད་ཀྱི་འོག་ལུ་འབད་ཞིན་ན་ང་བཅས་ར་གི་རྒྱལ་ཁབ་ཡོངས་རྫོགས་ཏེ་ལེགས་བསྒྱུར་གྱི་ཐོག་ལུ་ཏེ་ང་བཅས་ཀྱི་གོམ་པ་འདི་སྤོ་ཡི་གི་གནས་སྟངས་ནང་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་བཟུམ་ཅིག་འབད་རུང་ཏེ་དེ་གི་ཏེ་ཐོག་ལུ་ཏེ་སྤོ་དགོཔ་འདི་ཏེ་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། ཏེ་ད་དེ་ནང་ལས་གཙོ་བོ་ཁག་ཆེ་ཤོས་ཆེ་ཤོས་འདི་ར་ང་བཅས་ར་གིས་ལཱ་འདི་འབད་དགོཔ་ཁག་ཆེ། དེ་འབདཝ་ད་ཏེ་ཆོས་ཕྱོགས་ཀྱི་ཁ་ཐུག་ལས་ཏེ་གོང་འཕེལ་གྱི་གོམ་པ་ཏེ་ལེགས་བསྒྱུར་ཟེར་ཏེ་འབད་དེ་འབད་ས་ཅིག་རུང་གཙོ་བོ་ངོ་མ་འདི་མི་གི་གོ་བ་ལེན་ཐངས་ལུ་རག་ལས་ཏེ་གིས་སྦེ་འབྱུང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ད་རེས་ནངས་པ་མི་གི་གོ་བ་ལེན་ཐངས་འདི་མི་གི་མནོ་བསམ་བཏང་ཐངས་འདི་ཧེ་མ་གི་མནོ་བསམ་བཏང་ཐངས་འདི་མེན་ཟེར་ཞུ་ནི་ལགས། མནོ་བསམ་བཏང་ཐངས་ག་ར་ཏེ་གསརཔ་ཨིན་ལགས། ད་ད་རེས་ནངས་པ་དུས་རབས་21པའི་གི་མི་གི་མནོ་བསམ་བཏང་ཐངས་འདི་ཚན་རིག་ལུ་བརྟེན་ཏེ་གིས་སྦེ་རིག་རྩལ་ལུ་བརྟེན་ཏེ་གིས་སྦེ་ཨིན་ཅི་མིན་ཅི་རང་གི་མིག་གིས་མཐོང་ལག་པ་གིས་བཟུང་པ་ཅིན་བདག་བཟུང་པ་ཅིན་ཨ་ནི་ལུ་ཡིད་ཆེས་སྐྱེ་ནི་ཅིག། དེ་མེན་པ་ཅིན་ཡིད་ཆེས་སྐྱེ་ཚུགས་པར་ལཱ་ཁག་གི་གནས་སྟངས་ཀྱི་ཏེ་ང་བཅས་ར་གི་མི་གི་ཀླདཔ་འདི་ཨ་ནེམ་ཅིག་ནང་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་རྒྱལ་ཁབ་ཀྱི་གནས་སྟངས་ཡང་རྒྱལ་སྤྱི་གི་གནས་ཚད་ར་ཨ་ནེམ་ཅིག་ཁར་ལྷོད་དེ་ཡོད། ད་ཨ་ནེམ་ཅིག་ཁར་ལྷོདཔ་ད་ང་བཅས་ཀྱི་ཆོས་ཟེར་མི་འདི་གིས་ཨ་ནི་ཁོ་གི་གྲུབ་འབྲས་འདི་ཆོས་འབད་འབདཝ་གི་གྲུབ་འབྲས་འདི་ཡ་ད་ཨ་ནི་ཨིན་སྨ་རེ་ཟེར་མིག་མཐོང་ལག་བཟུང་སྦེ་ང་བཅས་ཀྱིས་ལག་པར་རྡོག་ཐོ་རི་རི་ཅིག་སྤྲོད་ནི་མེད་པ་ལགས། ད་ཁོ་མིག་གིས་མ་མཐོང་མི་གི་གྲུབ་འབྲས་ཅིག་ཨིན་མས་པ་ལགས། ཁོ་གི་ལཱ་འདི་ག་ར་མིག་གིས་མ་མཐོང་མི་ལཱ་ཅིག་ཨིན་མས་པ་ལགས། མིག་ཏོ་གིས་བདག་མ་ཟུན་མི་ལཱ་ཅིག་ཨིན་པས་ལགས། ད་ཨ་ནི་མིག་ཏོ་གིས་བདག་མ་ཟུན་མི་ལཱ་ཅིག་འབད་མིག་གིས་མ་མཐོང་མི་གྲུབ་འབྲས་ཅིག་འབད་འབདཝ་ད་ལུ་དེ་གིས་ཏེ་ང་བཅས་ར་གི་མི་གིས་དེ་ལུ་ངོས་ལེན་འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་ཏེ་གནམ་མེད་ས་མེད་ཆགས་ཏེ་གིས་སྦེ་ཐོན་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་གི་ལེགས་བསྒྱུར་འདི་ཁག་ཆེ། ནང་འཁོད་ནང་གི་ལེགས་བསྒྱུར་བ་ལྷག་སྦེ་མི་གི་མནོ་བསམ་བཏང་ཐངས་འདི་ཁག་ཆེ། མི་གི་མནོ་བསམ་བཏང་ཐངས་འདི་ག་ཅི་ལས་བརྟེན་ཏེ་འགྱོཝ་སྨོ་ཟེར་བ་ཅིན་ང་བཅས་ར་གི་གོ་བ་བརྡ་སྤྲོད་ལུ་བརྟེན་ཏེ་འགྱོ་འོང་ཟེར་ཞུ་ནི། ང་བཅས་མི་འདི་མནོ་མ་ཤེས་གོ་མ་ཤེས་ཧ་མ་གོ་མི་མི་ཅིག་མེན་ལགས། སླབ་པ་ཅིན་ཧ་གོ་མི་མི་ཅིག་ར་ཨིན། ད་ཨ་ནི་ད་མི་འདི་གིས་ཧ་གོ་དགོ་པ་ཅིན་སླབ་བྱིན་དགོ་ལགས། ད་ཨ་ནི་སླབ་ནི་གི་འགན་ཁུར་འདི་ང་བཅས་ར་ཆ་ཁྱབ་ལུ་ཕོགཔ་ཨིན། ང་བཅས་ར་གི་ཆོས་ཀྱི་ཁ་ཐུག་ལས་ད་ལྟོ་མི་སྡེ་ནང་ལུ་ཞབས་ཏོག་ཆོས་ཕྱོགས་ཀྱི་ཞབས་ཏོག་མ་ལྷོད་ག་ཟེར་བ་ཅིན་ལྷོད་ཅི་ལགས། ག་ཅི་ལྷོད་ཅི་ཟེར་བ་ཅིན་གཙོ་བོ་འདི་ད་ལྟོ་ངོ་མ་འདི་ང་བཅས་ར་གི་གསོན་གཤིན་གཉིས་ཀྱི་དགེ་རྩ་རིམ་གྲོ་ལ་སོགས་པ་ཨ་ནི་བཟུམ་གྱི་ཆོ་ག་ཕྱག་ལེན་དེ་ལས་གསོན་པོའི་གི་རིམ་གྲོ་གཤིན་པོའི་གི་དགེ་རྩ་ཏེ་ཨ་ནི་བཟུམ་གྱི་ཆོ་ག་བཏང་ནི་ཨ་ནི་ཆ་ཁྱབ་འདི་ཏེ་ཧ་ལམ་ཅིག་ཏེ་བརྒྱ་ཆ་ལས་ཡོདཔ་ཅིག་ཧ་ལམ་90དེ་ཅིག་གི་ས་གོ་ནང་ར་ལྷོད་དེ་གིས་སྦེ་ཡོད་ཟེར་ཞུ་ནི། དེ་འབདཝ་ད་ང་བཅས་ར་གི་གོ་བ་བརྡ་སྤྲོད་ཀྱི་ཞབས་ཏོག་འདི་ལྷོད་ཅི་ག་ཟེར་བ་ཅིན་ད་ཨ་ནི་གི་ཐད་ལུ་ཨ་ཙི་ཅིག་ཏེ་ད་ལྟོ་གོ་བ་བརྡ་སྤྲོད་ཀྱི་ཞབས་ཏོག་འདི་ལང་མ་ཚུགསཔ་བཟུམ་ཅིག་སྦེ་ཏེ་ང་ར་གིས་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ངེ་གི་ཁ་ཐུག་ལས་འབད་བ་ཅིན་ལེགས་བསྒྱུར་ཟེར་མི་གི་ལེགས་བསྒྱུར་ངོ་མ་འདི་ར་ད་ལྟོ་ང་བཅས་ར་ནང་འཁོད་ནང་གི་སྲིད་བྱུས་ལམ་ལུགས་རྐྱངམ་ཅིག་མེན་པར་ཞིན་ན་ཕྱི་མི་ལུ་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་སྤེལ་ནི་འདི་དང་པ་འདི་ར་ཨ་ནི་གཙོ་རིམ་བཟུང་དགོཔ་འདི་ཁག་མི་ཆེ་ག་ཟེར་ང་ར་ཁ་ཐུག་ལས་ཏེ་ད་ཨ་ནི་མནོ་བསམ་བཏངམ་མས་ཟེར་ཞུ་ནི་ལགས། ལགས་ལགས། ད་ལྟོ་གི་ནང་ན་ལུ་ཨ་ཙི་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་དགོ་ནི་ཨིན་པས་ལགས། ད་མ་ཆོས་སྲིད་སྒེར་གྱི་གནས་ཚུལ་གྱི་ཤུལ་ལས་འཕྲོ་ནེམ་འདི་གིས་སྦེ་ཕུལ་གེ་ཟེར་ལགས། ཏེ་ད་ལྟོ་གི་ནང་ཨིནམ་བཟུམ་ཅིག་འབད་བ་ཅིན་རྟ་མགོ་རྡོ་གདན་རྟ་མགོ་རྡོ་རྗེ་ཐེག་པའི་གསང་ཆེན་ སློབ་སྦྱོང་སྤེལ་ཁང་གི་སྤྱི་འཛིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བྱོན་ཏེ་གིས་སྦེ་ཏེ་ང་ར་གི་ཁ་ཐུག་ལས་ཆོས་སྲིད་གཉིས་ལྡན་འདི་གཉིས་ལྡན་དང་འབྲེལ་བ་ཡོད་པའི་གི་དྲི་བ་ཚུ་ཞུ་བའི་ཞོར་ཏེ་དྲིས་ལན་གྱི་ལས་རིམ་འདི་དེམ་ཅིག་སྦེ་འབད་ཚརཝ་ཨིན་ཟེར་ཞུ་ནི། ད་མར་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གིས་སྦེ་གཟིགས་གནང་། ལས་རིམ་འདི་འཕྲོ་མཐུད་དེ་གིས་སྦེ་ར་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་ས་ཡི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉིན་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉིན་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཀེ་བཱལསི་དང་ཨེག་སེ་སོ་རིསི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་29གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་30གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་pema.dorji729@bt.bt དང་1711600ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ལྷ་ཁང་སྐབས་རབ་སྡེ་གྲྭ་ཚང་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བཞི་པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་བསྟན་མདོས་འདི་རང་ཟླ་བཞི་པའི་གི་ཚེས་5ལས་10ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17650121ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་འདི་སྤ་རོ་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་ལྔ་པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་17530965ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་དང་རྒྱལ་ཡོངས་སྲིད་བྱུས་བཀོད་འཛིན་གྱི་མཉམ་རུབ་ཐོག་དེ་ལས་གོང་འཕེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་སྤྱི་ལོ་2023ཨིན་ཟླ་ལྔ་པའི་ཨིན་ཚེས་21ལས་ཨིན་ཟླ་བདུན་པའི་ཨིན་ཚེས་21ཚུན་གྱི་རིང་ལུ་རྒྱལ་ཡོངས་གསོ་བའི་བརྟག་ཞིབ་ཐེངས་ལྔ་པ་འདི་རྒྱལ་ཁབ་མཐའ་དབུས་མེད་པར་འགོ་འདྲེན་འཐབ་ནི་ཨིན། རྒྱལ་ཡོངས་གསོ་བའི་བརྟག་ཞིབ་ཀྱི་གྲུབ་འབྲས་ཚུ་ཡང་གསོ་བའི་སྲིད་བྱུས་བརྩམ་ནི་གསོ་བའི་ཞབས་ཏོག་གི་དོན་ལུ་འཆར་གཞི་བརྩམ་ནི་དང་མཐུན་རྐྱེན་བསྡུ་སྒྲུབ་འབད་ནིའི་དོན་ལུ་ལག་ལེན་འཐབ་ནི་ཨིན། གསོ་བའི་བརྟག་ཞིབ་ཀྱི་ཆ་ཤས་ཅིག་ཨིན་པའི་ཆ་ལས་རིམ་གྲས་ཐོག་ལས་གདམ་ཁ་རྐྱབ་ཡོད་པའི་བཅའ་མར་གཏོགས་མི་ཚུ་ལུ་ཁོང་རའི་ཁྱིམ་ནང་སྦེ་འཕྲོད་བསྟེན་བརྟག་དཔྱད་ཀྱི་ཞབས་ཏོག་ཚུ་ཡང་ཕུལ་ནི་ཨིན། དེ་འབདཝ་ལས་གསོ་བའི་ལྷན་ཁག་དང་རྒྱལ་ཡོངས་སྲིད་བྱུས་བཀོད་འཛིན་གཉིས་མཉམ་རུབ་ཐོག་ལས་འབྲུག་མི་ག་ར་གིས་རྒྱལ་ཡོངས་གསོ་བའི་བརྟག་ཞིབ་ཀྱི་དོན་ལུ་ཕྱག་ཞུ་མི་གསོ་བའི་ལས་བྱེདཔ་དང་བདེ་སྲུངཔ་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན། དབང་འདུས་རྫོང་ཁག་དགའ་སེལ་ལུ་ཤར་གླིང་སྤང་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གསོལ་མཆོད་དེ་རང་ཟླ་བཞི་པའི་ཚེས་3ལུ་མགོན་པོའི་སྟོང་ཚོགས་དང་ཚེས་4ལུ་མགོན་པོ་ཚེ་དཔག་མེད་ཀྱི་ཚོགས་འབུམ། ཚེས་5ལུ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡང་སྲིད་རིན་པོ་ཆེ་མཆོག་གིས་ཞབས་དྲུང་དང་ན་མི་ཚོགས་འབུམ་དང་ཚེ་དབང་གནང་ནི་དང་འབྲེལ་གནས་བདག་འབུམ་རིབ་བརྒྱ་ཚར་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེའི་མངའ་འོག་ལུ་ཡོད་པའི་སྐམ་གཞིས་རྒྱ་ཚད་སི་ཀོ་ཡར་ཕིཊ་4814ཅན་མ་དང་ཐིམ་ཕུག་རྫོང་ཁག་སྨད་དབང་རྒེད་འོག་ལུ་སྐམ་གཞིས་རྒྱ་ཚད་བྲིས་13། དེ་ལས་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་ལུ་ཆུ་གཞིས་རྒྱ་ཚད་བྲིས་832འབད་མི་ཚུ་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་རིན་བཀོད་པ་ཚུ་གིས་ཡིག་ཚང་གི་དུས་ཚོད་ཁར་ཀླད་ཀོར་2336954དང་17951188ཡང་ན་77393305ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་གི་སྤྱི་ཚེས་21གི་ཕྱི་རུ་ཆུ་ཚོད་10ལས་སྤྱི་ཚེས་21གི་དྲོ་པ་ཆུ་ཚོད་10ཚུན་དངུལ་ཁང་གི་བརྡ་དོན་འཕྲུལ་རིག་རིམ་ལུགས་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་དངུལ་གཏོང་ལེན་དང་དངུལ་བཏོན་འཕྲུལ་ཆས་ཞབས་ཏོག་ཨེམ་བོབ་དེ་ལས་ཡོངས་འབྲེལ་གྱི་ཐོག་ལས་དངུལ་འབྲེལ་ཞབས་ཏོག་ཚུ་ལག་ལེན་འཐབ་མི་ཚུགས་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་ཐུགས་ཁར་བསྣམས་ཏེ་དངུལ་འབྲེལ་ཞབས་ཏོག་སྤྱོད་མ་དགོ་པར་རང་གི་དགོས་མཁོ་དང་འཁྲིལ་དངུལ་ལངམ་སྦེ་བཏོན་བཞག་གནང་ཟེར་མས། དེ་ཨིན་རུང་ ཁོང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ཐོག་ལས་ཞབས་ཏོག་སྤྲོད་ཚུགསཔ་བཟོ་ནི་ལུ་བརྩོན་འོང་ཟེར་ཨིནམ་ད་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་འབྲེལ་བ་འཐབ་ས་ལྟེ་བ་དང་གཅིག་ཁར་10995ནང་ལུ་འབྲེལ་བ་འཐབ་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་བའི་ཡོངས་དགོངསམ་མ་ཁྲེལ་ཟེར་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2 ཕྱི་རུ་ཆུ་ཚོད་5 གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་སའི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཀེ་བཱལསི་དང་ཨེག་སེ་སོ་རིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་29གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་30གི་ཉི་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.tender.bt ནང་ལུ་གཟིགས་ནི་དང་ཡང་ཅིན་pema.dorji729@bt.bt དང་17116000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ལྷ་ཁང་དཀརཔོ་རབ་སྡེ་གྲྭ་ཚང་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བཞི་པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་བསྟན་མདོས་འདི་རང་ཟླ་བཞི་པའི་གི་ཚེས་5ལས་10ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17650121ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་འདི་སྤ་རོ་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་ལྔ་པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་17530965ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གྱི་མཉམ་རུབ་ཐོག་དེ་ལས་གོང་འཕེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་སྤྱི་ལོ་2023ཨིན་ཟླ་ལྔ་པའི་ཨིན་ཚེས་21ལས་ཨིན་ཟླ་བདུན་པའི་ཨིན་ཚེས་21ཚུན་གྱི་རིང་ལུ་རྒྱལ་ཡོངས་གསོ་བའི་བརྟག་ཞིབ་ཐེངས་ལྔ་པ་འདི་རྒྱལ་ཁབ་མཐའ་དབུས་མེད་པར་འགོ་འདྲེན་འཐབ་ནི་ཨིན། རྒྱལ་ཡོངས་གསོ་བའི་བརྟག་ཞིབ་ཀྱི་གྲུབ་འབྲས་ཚུ་ཡང་གསོ་བའི་སྲིད་བྱུས་བརྩམ་ནི་གསོ་བའི་ཞབས་ཏོག་གི་དོན་ལུ་འཆར་གཞི་བརྩམ་ནི་དང་མཐུན་རྐྱེན་བསྡུ་སྒྲུབ་འབད་ནིའི་དོན་ལུ་ལག་ལེན་འཐབ་ནི་ཨིན། གསོ་བའི་བརྟག་ཞིབ་ཀྱི་ཆ་ཤས་ཅིག་ཨིན་པའི་ཆ་ལས་རིམ་གྲས་ཐོག་ལས་གདམ་ཁ་རྐྱབ་ཡོད་པའི་བཅའ་མར་གཏོགས་མི་ཚུ་ལུ་ཁོང་རའི་ཁྱིམ་ནང་སྦེ་འཕྲོད་བསྟེན་བརྟག་དཔྱད་ཀྱི་ཞབས་ཏོག་ཚུ་ཡང་ཕུལ་ནི་ཨིན། དེ་འབདཝ་ལས་གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གཉིས་མཉམ་རུབ་ཐོག་ལས་འབྲུག་མི་ག་ར་གིས་རྒྱལ་ཡོངས་གསོ་བའི་བརྟག་ཞིབ་ཀྱི་དོན་ལུ་ཕྱག་ཞུ་མི་གསོ་བའི་ལས་བྱེདཔ་དང་བདེ་སྲུངཔ་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན། དབང་འདུས་རྫོང་ཁག་དགའ་སེལ་ལུ་ཤར་གླིང་སྤང་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གསོལ་མཆོད་འདི་རང་ཟླ་བཞི་པའི་ཚེས་3ལུ་མགོན་པོའི་སྟོང་ཚོགས་དང་ཚེས་4ལུ་མགོན་པོ་ཚེ་དཔག་མེད་ཀྱི་ཚོགས་འབུམ། ཚེས་5ལུ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡང་སྲིད་རིན་པོ་ཆེ་མཆོག་གིས་ཞབས་དྲུང་དང་ན་མི་ཚོགས་འབུམ་དང་ཚེ་དབང་གནང་ནི་དང་འབྲེལ་གནས་བདག་འབུམ་རིབ་བརྒྱ་ཚར་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་ནང་མ་བྱོན་གནང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེའི་མངའ་འོག་ལུ་ཡོད་པའི་རྐང་གཞིས་རྒྱ་ཚད་སི་ཀོ་ཡར་ཕིཊ་4814ཅན་མ་དང་ཐིམ་ཕུག་རྫོང་ཁག་སྨད་དབང་རྒེད་འོག་ལུ་རྐང་གཞིས་རྒྱ་ཚད་ཌིས་13དེ་ལས་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་ལུ་ཆུ་གཞིས་རྒྱ་ཚད་ཌིས་832འབད་མི་ཚུ་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་རིན་བཀོད་པ་ཚུ་གིས་ཡིག་ཚང་གི་དུས་ཚོད་ཁར་ཀླད་ཀོར་2336954དང་17951188ཡང་ན་773933་5ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་གི་སྤྱི་ཚེས་21གི་ཕྱི་རུ་ཆུ་ཚོད་10ལས་སྤྱི་ཚེས་21གི་དྲོ་པ་ཆུ་ཚོད་10ཚུན་དངུལ་ཁང་གི་བརྡ་དོན་འཕྲུལ་རིག་རིམ་ལུགས་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་དངུལ་གཏོང་ལེན་དང་དངུལ་བཏོན་འཕྲུལ་ཆས་ཞབས་ཏོག་ཨེམ་བོབ་དེ་ལས་ཡོངས་འབྲེལ་གྱི་ཐོག་ལས་དངུལ་འབྲེལ་ཞབས་ཏོག་ཚུ་ལག་ལེན་འཐབ་མི་ཚུགས་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་ཐུགས་ཁར་བསྣམས་ཏེ་དངུལ་འབྲེལ་ཞབས་ཏོག་སྤྱོད་མ་དགོ་པར་རང་གི་དགོས་མཁོ་དང་འཁྲིལ་དངུལ་ལངམ་སྦེ་བཏོན་བཞག་གནང་ཟེར་མས། དེ་ཨིན་རུང་ཁོང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ཐོག་ལས་ཞབས་ཏོག་སྤྲོད་ཚུགསཔ་བཟོ་ནི་ལུ་བརྩོན་འོང་ཟེར་ཨིནམ་ད་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་འབྲེལ་བ་འཐབ་ས་ལྟེ་བ་དང་གཅིག་ཁར་1095ནང་ལུ་འབྲེལ་བ་འཐབ་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་གནམ་བྱཱར་གྱི་གཞུང་ནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕུལ་ཡོདཔ་ཨིན། འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་བཤལ་ཚོགས་སྡེ་གིས་University of Oxford གཙུག་ལག་སློབ་སྡེ་ནང་ལས་སློབ་རིམ་10པ་དང་12པའི་ལག་ཁྱེར་དེ་ངོས་འཛིན་ཐོབ་ནིའི་དོན་ལས་ལཱ་ཚུ་འབད་བའི་བསྒང་ར་འདུག། མི་ཚུ་གིས་རང་སོའི་མི་སྡེ་བརྡ་བརྒྱུད་དང་དངུལ་ཁང་གི་རྩིས་ཁྲ་ཚུ་ཉེན་སྲུང་དང་ལྡནམ་སྦེ་བཞག་ནིའི་དོན་ལས་ཏེ་འགྲུལ་འཕྲིན་ཨང་ཚུ་དུས་མཐུན་འབད་དགོཔ་ཁག་ཆེ་ནི་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་གནམ་བྱཱར་གྱི་གཞུང་ནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕུལ་ཡོདཔ་ཨིན། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་ལམ་ལུགས་དང་འཁྲིལ་ཏེ་ཁ་ཙ་དགུང་ཞག་གཅིག་སེམས་རྟོགས་ཁ་རྫོང་ནང་བཞུགས་པའི་ཤུལ་ལུ་ད་རེས་བཀྲ་ཤིས་ཆོས་རྫོང་ནང་ཕེབས་གནང་ཡི། ཏེ་དེ་ཁར་དད་ཅན་གྱི་མི་བརྒྱ་ལས་བཅད་མི་ཚུ་གིས་ལམ་བདའ་སྟེ་བྱིན་ཅན་གྱི་ནང་རྟེན་ཚུ་ལས་མཆོད་དབང་ཚུ་ཞུ་ནུག། ཏེ་ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ཐིམ་ཕུག་ལུ་བཞུགས་པའི་ཤུལ་ལུ་རང་ཟླ་10པའི་ཚེས་1ལུ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་གསོལ་ཐབ་བྱིན་ནི་ཨིན་མས། ཏེ་རྒྱལ་ཁབ་ནང་གསོལ་ཐབ་བྱིན་ནི་གི་སྲོལ་འདི་ཡང་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་University of Oxford ཟེར་མི་གཙུག་ལག་སློབ་སྡེ་ནང་ལས་སློབ་རིམ་10པ་དང་12པའི་ལག་ཁྱེར་འདི་ངོས་འཛིན་ཐོབ་ནིའི་དོན་ལས་ལཱ་ཚུ་འབད་བའི་སྒང་ར་འདུག། ཏེ་ཚོགས་སྡེ་འདི་གིས་བཀོད་མི་ནང་ཕྱི་རྒྱལ་ཁབ་ཚུ་ནང་ལས་ཕར་ཤེས་ཡོན་སྦྱང་ནི་གི་དང་འདོད་ཡོད་མི་འདི་འབྲུག་པའི་སློབ་ཕྲུག་ཚུ་གི་དོན་ལུ་དེ་བཟུམ་གྱི་ངོས་འཛིན་ཐོབ་དགོཔ་འདི་ཁག་ཆེ་ཟེར་ཨིན་མས། ཏེ་ད་རེས་བཟུམ་ཅིག་འབད་བ་ཅིན་སློབ་རིམ་10པ་དང་12པའི་ལག་ཁྱེར་ཚུ་University of Oxford དང་གཞན་མི་རྒྱལ་སྤྱིའི་སྤེལ་ཁང་ཚུ་གིས་ངོས་ལེན་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཕུན་ཚོགས་གླིང་ཨམ་མོ་ཆུ་ལུ་གནས་སྐབས་ཀྱི་སྡོད་ཁྱིམ་ཚུ་ཡོད་སའི་གི་ས་གོ་ནང་ལུ་ད་ས་དྲོ་པ་ཆུ་ཚོད་4དེ་ཅིག་ཁར་ཏེ་མེ་རྐྱེན་ཅིག་བྱུང་མི་འདི་གིས་ཐོག་གཅིག་འབད་མི་གནས་སྐབས་ཀྱི་ཁྱིམ་ཅིག་འཚིག་ནུག། ཏེ་མེ་རྐྱེན་འདི་གིས་དངུལ་ཀྲམ་ས་ཡ་52གནས་པའི་ཟ་ཁང་དང་ཡིག་ཚང་ཅིག་གི་རྒྱུ་དངོས་ཚུ་འཚིག་ཡོདཔ་ཨིན་མས། ཏེ་ཨིན་རུང་མེ་རྐྱེན་འདི་བྱུང་བའི་སྐབས་ལུ་ཁྱིམ་འདི་ནང་ག་ཡང་མ་སྡོདཔ་ལས་མི་ཚེ་སྲོག་ལུ་བར་ཆད་རྐྱབ་པའི་སྙན་ཞུ་ཚུ་མེདཔ་ཨིན་མས། ཏེ་ཁྲིམས་སྲུང་མི་སེར་སྡེ་ཚན་གྱིས་མེ་འདི་ཉེ་འདབས་ལུ་ཡོད་པའི་གཞན་མི་ཁྱིམ་ཚུ་གུ་ལུ་བཤལ་ནི་ལས་བཀག་ཚུགས་ཏེ་འདུག། ཏེ་མ་གཞི་མེ་རྐྱེན་འདི་ག་ཅི་ལས་བརྟེན་བྱུང་ཡོདཔ་ཨིན་ན་ཤེས་མ་ཚུགས་པར་ཡོདཔ་ཨིན་རུང་ཏེ་ཁྱིམ་གྱི་ཇོ་བདག་འདི་གིས་བཤད་མི་ནང་གློག་ཐག་ཚུ་ལེགས་ཤོམ་སྦེ་ལག་ལེན་མ་འཐབ་མི་ལུ་བརྟེན་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཏེ་གནད་དོན་འདི་གི་ཐད་ཁར་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་སྒང་ར་འདུག། སྤུ་ན་ཁ་གླིང་མོ་ཁ་རྒེད་འོག་གུམ་དཀར་མོ་གཡུས་ཚན་ནང་ཏེ་ད་ས་དྲོ་པ་ཐོག་གཉིས་འབད་མི་རང་ལུགས་ཀྱི་ཁྱིམ་ཅིག་རྩ་བ་ལས་ར་མེ་གིས་འཚིག་ནུག། ཏེ་ཨིན་རུང་ཁྱིམ་འདི་ནང་སྡོད་མི་གཙོ་བོ་བཞི་ཆ་ར་འགྱོ་ཐལ་ཏེ་ཡོདཔ་ལས་ཏེ་མི་ཚེ་སྲོག་ལུ་བར་ཆད་རྐྱབ་པའི་སྙན་ཞུ་མེདཔ་ཨིན་མས། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་མེ་འདི་ཡང་ཉེ་འདབས་ཀྱི་སྦ་སྒོ་ཅིག་ནང་ལས་འབར་ཏེ་ཁྱིམ་འདི་གུ་བཤལ་ནུག་ཟེར་ཨིན་མས། ཏེ་མེ་འདི་ཡང་སྦ་སྒོ་འདི་ནང་གློག་ཐག་ཚུ་ལེགས་ཤོམ་སྦེ་མ་དཀྲི་མི་དང་ཏེ་གོ་ལ་འཁྱུ་ནི་གི་འཕྲུལ་ཆས་འདི་དྲོད་ཚད་ལས་བརྒལ་བཏང་མི་ལུ་བརྟེན་ཏེ་བྱུང་བྱུངམ་བཟུམ་ཅིག་ཡོདཔ་ཨིན་མས། ཏེ་མི་སེར་སྡེ་ཚན་ཚུ་གིས་མེ་འདི་གཞན་མི་ཁྱིམ་ཚུ་གུ་བཤལ་ནི་ལས་བཀག་ཚུགས་ཏེ་འདུག། མི་གཅིག་གིས་རང་གི་འགྲུལ་འཕྲིན་གྱི་སིམ་ཀཱཌ་བྱང་ནི་དང་ཏེ་ཡང་ཅིན་ཧེ་མའི་ཨང་གྲངས་འདི་ལག་ལེན་མ་འཐབ་པར་གསརཔ་ཅིག་ལེན་ཏེ་ཡོད་པ་ཅིན་ཏེ་མི་ངོམ་འདི་གིས་ཁོང་རའི་མི་སྡེ་བརྡ་བརྒྱུད་དང་དངུལ་ཁང་གི་རྩིས་ཁྲ་ཚུ་འགྲུལ་འཕྲིན་ཨང་གསརཔ་འདི་དུས་མཐུན་འབད་དགོཔ་ཁག་ཆེ་ནི་ཨིན་མས། ཏེ་དེ་ཡང་འགྲུལ་འཕྲིན་ལས་སྡེ་དང་ཏེ་དངུལ་ཁང་ཚུ་གིས་OTPཟེར་མི་བརྡ་འཕྲིན་ཚུ་ཧེ་མའི་འགྲུལ་འཕྲིན་ཨང་གྲངས་ནང་ལུ་བཏང་དོ་ཡོད་ནི་དེ་གིས་ཨིན་མས། ཏེ་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གཉིས་ཀྱིས་སིམ་བྱང་མི་དང་ལག་ལེན་མ་འཐབ་པར་བཞག་མི་ཚུ་ཏེ་འགྲུལ་འཕྲིན་གྱི་ཨང་གྲངས་ཚུ་གཞན་མི་ཚུ་ལུ་བྱིན་དོ་ཡོདཔ་ཨིན་མས། ཏེ་དེ་གིས་སྦེ་དངུལ་ཁང་དང་འགྲུལ་འཕྲིན་གྱི་སིམ་ཀཱཌ་བཙོང་མི་ལས་སྡེ་ཚུ་འབད་སར་དེ་བཟུམ་གྱི་གནད་དོན་དང་འབྲེལ་བའི་ཉོག་བཤད་བཀོད་མི་མང་སུ་ཐོན་དོ་ཡོདཔ་ཨིན་མས། འགྲུལ་འཕྲིན་གྱི་ཨང་གྲངས་ལོག་སྟེ་ལག་ལེན་འཐབ་མི་དེ་ཡང་སིམ་དེ་ལག་ལེན་མ་འཐབ་པར་བཞག་སྟེ་དུས་ཚོད་རྫོགསཔ་ད་ལུ་རྐྱངམ་ཅིག་བྱིན་དོ་ཡོདཔ་ཨིན་མས། ཏེ་བརྒྱུད་འཕྲིན་ལས་སྡེ་ཚུ་གིས་སླབ་མི་ནང་དེ་སྦེ་འགྲུལ་འཕྲིན་གྱི་ཨང་ལོག་སྟེ་ར་བྱིན་དགོ་མི་དེ་ཨང་ཚད་གཅིག་སྦེ་བཞག་སྟེ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཨིནམ་སྦེ་བཤད་ཅི། ཨིན་རུང་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་ལས་སྡེ་གཉིས་དང་འཁྲིལཝ་ད་ཕེསི་བུཀ་དང་ཊེ་ལི་གརམ་དེ་ལས་ཝཊསི་ཨེཔ་བཟུམ་གྱི་མི་སྡེ་བརྡ་བརྒྱུད་ཚུ་ནང་རང་གི་འགྲུལ་འཕྲིན་ཨང་གསརཔ་དེ་དུས་མཐུན་མ་འབད་བ་ཅིན་ཉེན་སྲུང་གི་ཉེན་ཁ་ཡོད་ཟེར་ཨིན་མས། དེ་ཡང་མི་གཅིག་གིས་ཧེ་མ་ལས་རང་གིས་ལག་ལེན་འཐབ་མི་འགྲུལ་འཕྲིན་ཨང་གྲངས་དེ་མི་སྡེ་བརྡ་བརྒྱུད་ཚུ་ནང་ལས་བཏོན་མ་བཏང་པ་ཅིན་ཨང་གྲངས་དེ་མི་གཞན་མི་གཅིག་གིས་ཐོབ་པའི་སྒང་ལས་མི་ངོམ་དེ་གི་འགྲུལ་འཕྲིན་ཨང་གྲངས་དེ་ནང་ལས་ཧེ་མའི་མི་ངོམ་དེ་གིས་ལག་ལེན་འཐབ་མི་མི་སྡེ་བརྡ་བརྒྱུད་ཚུ་བལྟ་ཚུགས་དོ་ཡོདཔ་སྦེ་བཤད་ཅི། དེ་གིས་སྦེ་བརྒྱུད་འཕྲིན་ལས་སྡེ་ཚུ་གིས་མི་ཚུ་གིས་རང་གི་འགྲུལ་འཕྲིན་གྱི་ཨང་སོར་ཡོད་པ་ཅིན་མི་སྡེ་བརྡ་བརྒྱུད་དེ་ཚུ་ནང་འགྲུལ་འཕྲིན་ཨང་གསརཔ་དེ་བཙུགས་དགོ་པའི་རྒྱབ་སྣོན་འབདཝ་ཨིན་མས། ཏེ་ཐིམ་ཕུག་ལུ་འགྲུལ་འཕྲིན་གྱི་སིམ་ཀཱཌ་བཙོང་མི་ཚུ་འབད་ས་ཡང་ཧེ་མའི་འགྲུལ་འཕྲིན་ཨང་གྲངས་ནང་ལས་སྟབས་མ་བདེཝ་ཐོན་ཡོད་པའི་སྐོར་ལས་ཉོག་བཤད་ལེ་ཤ་ཅིག་ར་ལྷོད་ནུག། So many customers had a complaint. མི་མང་ཤོས་ཅིག་གིས་ར་མི་ངོ་མ་ཤེས་མི་ཚུ་ལས་བརྒྱུད་འཕྲིན་ལེ་ཤ་ཅིག་ར་ལྷོད་ནི་འདུག་ཟེར་སླབ་མས། ཨིན་རུང་ཁོང་ལུ་ལྷོད་མི་བརྒྱུད་འཕྲིན་ཚུ་ཧེ་མ་ལག་ལེན་འཐབ་མི་མི་ངོམ་དེ་གིས་ཨིནམ་འདྲས་མནོ་འཛོལ་ཏེ་འོངམ་ཨིན་མས། ཏེ་ང་བཅས་ཀྱིས་ཁོང་ལུ་ཧེ་མ་ལས་ལག་ལེན་འཐབ་ཡོད་མི་བརྒྱུད་འཕྲིན་ཨང་ཨིན་ཟེར་སླབ་དོ། They were, customers are telling that we have given the used number. དེ་བཟུམ་སྦེ་དངུལ་ཁང་གི་རྩིས་ཁྲ་ཚུ་ནང་ཡང་ཉེན་ཁ་ཡོདཔ་སྦེ་ཨིནམ་ད་དེ་ཡང་འགྲུལ་འཕྲིན་གྱི་ཨང་གྲངས་ཤུལ་ལས་ལག་ལེན་འཐབ་མི་དེ་གིས་ཧེ་མ་ལག་ལེན་འཐབ་མི་མི་ངོམ་དེ་གི་རྩིས་ཁྲ་གི་མིང་ཐོག་ཁར་OTPལེན་ཚུགས་དོ་ཡོདཔ་སྦེ་ཨིན་མས། རི་ཡུསི་འབདཝ་ད་ལུ་འདི་ད་ལ་ལུ་གིས་སྔོན་མ་ལས་ཡུསི་འབད་དེ་ལས་ལ་ལུ་གིས་ཕར་ཕྱི་ཁར་ག་ཏེ་གུ་ཏེ་འགྱོ་སྦེ་ཁོང་གི་སིམ་བོ་ལོཀ་རྐྱབ་བཞག། ཨ་ནི་འབདཝ་ད་ལུ་འདི་དེ་ལས་ཨ་ནི་སེམ་ནམ་བར་འདི་ད་ཁོང་གི་ཊེ་ལི་ཀོམ་གྱི་ནང་ལས་ཨ་ནི་ནམ་བར་འདི་ལོག་སྟེ་ཨ་ནི་ག་ཅི་ལོ་གསརཔ་བཟོ་སྦེ་ཀསི་ཊ་མར་གསརཔ་ལུ་བཙོངམ་མས་པ་ལགས། དེམ་ཅིག་སྦེ་ད་ཁོང་གིས་ཨ་ནི་སིམ་གྱི་ནམ་བར་འདི་སྔོན་མ་གི་ནམ་བར་འདི་རི་པི་ལེསི་མ་འབད་བར་ད་ ནམ་བར་སོ་སོ་ཅེནཇ་འབད་འབད་ཨ་ནི་སྦེ་འབད་བ་ཅིན་འདི་OTP འདི་ཚུ་ལྷོད་མི་ཚུགས་ཡོད་པ་ཏེ་ལགས། So you use our numbers in many, like, འགྲུལ་འཕྲིན་ཨང་གྲངས་ཚུ་ཡིག་ཚང་དང་དངུལ་ཁང་དེ་ལས་མི་སྡེ་བརྡ་བརྒྱུད་ཚུ་ནང་ལག་ལེན་འཐབ་ནི་དེ་གིས་རང་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡང་འདུག། དེ་ཡང་དངུལ་ཁང་གི་རྩིས་ཁྲ་གི་དོན་ལུ་OTP ལེན་ཏེ་སྟབས་མ་བདེཝ་བཟོ་ནི་གི་ཉེན་ཁ་འདུག། Could be misused. ཏེ་དངུལ་ཁང་ཚུ་ནང་ཡང་འགྲུལ་འཕྲིན་ཨང་གྲངས་སོགས་ཡོད་མི་དང་འབྲེལ་བའི་ཉོག་བཤད་བཀོད་མི་ཐོན་ནུག། དེ་ཡང་མི་ཚུ་གིས་སིམ་གསརཔ་ལེན་ཡོད་མི་ནང་ལུ་དངུལ་བཙུགས་ནི་དང་བཏོན་ཡོད་པའི་བརྡ་དོན་ཚུ་ལྷོད་དོ་ཡོདཔ་ཨིན་མས། དེ་སྦེ་བརྡ་དོན་ལྷོད་མི་དེ་ཡང་སིམ་ལག་ལེན་འཐབ་མི་ཧེ་མའི་མི་ངོམ་དེ་གིས་འགྲུལ་འཕྲིན་ཨང་དེ་ཁོ་རའི་དངུལ་ཁང་གི་རྩིས་ཁྲ་ནང་ལུ་དུས་ཐོན་མ་འབད་ནི་དེ་གིས་ཨིན་ཟེར་བཤད་ཅི། ཨིན་རུང་དངུལ་ཁང་ལ་ལུ་ཅིག་གིས་བཀྲ་ཤིས་བརྒྱུད་འཕྲིན་ནང་ལས་སིམ་ལག་ལེན་མ་འཐབ་པར་ཡོད་མི་ཚུ་གི་ཨང་གྲངས་ཚུ་ལེན་དོ་ཡོདཔ་ལས་དེ་གིས་དངུལ་ཁང་གི་རྩིས་ཁྲ་དང་འབྲེལ་བའི་སྟབས་མ་བདེཝ་ཐོན་མི་དེ་སེལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་མཐུན་སྒྲིལ་ཚོགས་པ་གིས་ད་རེས་ཚོགས་པའི་འདེམས་ངོ་གཉིས་གསལ་བསྒྲགས་འབད་ཡོདཔ་ད་ཏེ་འདེམས་ངོ་གཉིས་ཆ་ར་ཨམ་སྲུ་ཨིན་མས། ཏེ་ཁོང་གཉིས་ཀྱིས་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ཧཱ་དང་སྤ་རོ་རྫོང་ཁག་གི་འདེམས་ཁོངས་ཚུ་ནང་ལས་དོ་འགྲན་འབད་ནི་ཨིན་མས། ཏེ་དེ་དང་གཅིག་ཁར་ཚོགས་པ་འདི་གིས་ད་ལྟོ་ཚུན་ཚོད་འདེམས་ངོ་29་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཟླ་བ་རྒྱལ་མོ་འདི་ཧཱ་རྫོང་ཁག་བྱི་ཀ་ཚོ་ཨི་སོ་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ནུག། ཏེ་སྐྱེས་ལོ་36་ལང་མི་ཟླ་བ་ལུ་རྒྱ་གར་ཅེན་ནའི་ལུ་ཡོད་པའི་Asian College of Journalism གི་མཐོ་རིམ་སློབ་གྲྭ་ནང་ལས་ད་ཅི་གི་མཐོ་རིམ་གོང་མའི་ཤེས་ཡོན་ཡོདཔ་ཨིན་མས། མོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་སྤྱི་ལོ་2017་ཚུན་ཀུན་གསལ་གསར་ཤོག་ནང་གནས་ཚུལ་བསྡུ་ལེན་པ་སྦེ་ཕྱག་ཞུ་བའི་ཤུལ་མ་ལོ་ངོ་དག་པ་ཅིག་གི་རིང་རང་དབང་གི་བརྡ་བརྒྱུདཔ་ཅིག་སྦེ་ལཱ་འབད་ཡོདཔ་ཨིན་མས། དེ་བཟུམ་སྦེ་སྐྱེས་ལོ་30་ལང་མི་བྱང་ཆུབ་མཚོ་མོ་གིས་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་སྤ་རོ་རྫོང་ཁག་རྡོ་དཀར་ཤར་པ་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཏེ་མོ་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་Political Science and Sociology གི་ཆོས་ཚན་ནང་མཐོ་རིམ་ཤེས་ཚད་སྦྱངས་ནུག། མོ་གིས་མཐོ་རིམ་ཤེས་ཚད་མཐར་འཁྱོལ་བའི་ཤུལ་ལུ་མང་ཤོས་ཅིག་བཟོ་གྲྭ་ཞབས་ཏོག་ལས་སྡེ་ནང་ཕྱག་ཞུ་ཡོདཔ་ཨིན་མས། ཏེ་བྱང་ཆུབ་ཀྱིས་སྲིད་དོན་ནང་གྲལ་ཁར་མ་གཏོགས་པའི་ཧེ་མ་ཚོང་ལཱ་ཅིག་འབད་དེ་སྡོད་ནུག། དེ་དང་གཅིག་ཁར་ཚོགས་པ་དེ་གིས་ཨམ་སྲུ་ཅིག་ན་གཞོན་འགོ་འདྲེན་པ་སྦེ་ཡང་བསྐོས་ཏེ་འདུག། ཏེ་རྒྱལ་ཁབ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་གི་གྲས་ལས་གཅིག་འབྲུག་མཐུན་སྒྲིལ་ཚོགས་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ནོར་བུ་སྒང་རྒེད་འོག་ནོར་བུ་སྒང་གཡུས་ཚན་ནང་ཏེ་ཆུ་དུང་སྦེ་འགྱོ་སྟེ་འཐུང་ཆུའི་དཀའ་ངལ་ཐོན་ནི་ཡོད་མི་དེ་འཕྲལ་ཁམས་ཅིག་ཁར་བཅོ་ཁ་རྐྱབ་ཚར་ཏེ་ཡོདཔ་ཨིན་མས། ཏེ་དེ་ཡང་དྲུང་ཁག་ཡིག་ཚང་གིས་ཆུ་གི་ཤུགས་ཚད་མར་ཕབ་འབད་ནིའི་དོན་ལུ་ཐབས་ལམ་ཚུ་བཏོན་ཏེ་འདུག། ཏེ་གཡུས་ཚན་འདི་ནང་འཕྲུལ་ཆས་པམཔ་བཙུགས་ཏེ་འཐུང་ཆུ་བཏོན་ནི་གི་དོན་ལས་ཏེ་འགྲོ་སོང་དངུལ་ཀྲམ་ས་ཡ་2་ལྷགཔ་ཅིག་བཏང་ཡོདཔ་ད་ཏེ་ལས་འགུལ་གྱི་ལཱ་ཚུ་ཡང་ན་ཧིང་སྤྱི་ཟླ་དང་པའི་ནང་ལས་ཆུའི་དམིགས་བསལ་ལས་རིམ་བརྒྱུད་དེ་བཏོན་ནི་འགོ་བཙུགས་ཡོདཔ་ཨིན་མས། ཨིན་རུང་ཧེ་མ་གཡུས་ཚན་འདི་ནང་འཐུང་ཆུ་མ་བཏོན་པའི་གི་སྐབས་ལུ་ཏེ་གཡུས་ཚན་འདི་ནང་གི་ཁྱིམ་གུང་པ་40་དེ་ཅིག་གི་མི་ཚུ་ཏེ་ཆུ་འོ་བ་དུས་ཡུན་ཆུ་ཚོད་ཕྱེད་དེ་ཅིག་གི་ས་ཁར་འགྱོ་དགོཔ་ཐོན་ཏེ་འདུག། ད་རེས་ནངས་པ་འགོ་འདྲེན་འཐབ་པའི་སྒང་ལྷོད་མི་Women's National League གི་གོ་སྐབས་རྩེད་འགྲན་ནང་ལུ་ཏེ་ད་རེས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་རྩེད་ཐང་ནང་ཨོ་རྒྱན་ཨེ་ཀ་ཌེ་མི་Women's FC དང་Transport United Ladies གི་བར་ན་རྩེད་འགྲན་འབད་ནུག། ཏེ་དེ་ཁར་གོལ་4་དང་ཀླད་ཀོར་སྦེ་ཨོ་རྒྱན་ཨེ་ཀ་ཌེ་མི་Women's FC གིས་Transport United Ladies སྡེ་ཚན་འདི་ཕམ་བཏང་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་ཨམ་སྲུ་རྐང་རྩེད་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་ཏེ་དེ་ནང་ལས་སྡེ་ཚན་དྲག་ཤོས་དྲུག་གིས་Women's National League གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ཏེ་ནངས་པ་ཕྱི་རུ་ཆུ་ཚོད་6་ལུ་བསམ་རྩེ་ལུ་སྦེ་ཐིམ་ཕུག་Women's FC དང་བསམ་རྩེ་Women's FC གི་བར་ན་ལུ་རྩེད་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕུལ་ཡོདཔ་ཨིན། འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་བཤལ་ཚོགས་སྡེ་གིས་University of Oxford གཙུག་ལག་སློབ་སྡེ་ནང་ལས་སློབ་རིམ་10པ་དང་12པའི་ལག་ཁྱེར་དེ་ངོས་འཛིན་ཐོབ་ནིའི་དོན་ལུ་ལཱ་ཚུ་འབད་བའི་སྒང་ར་འདུག། མི་ཚུ་གིས་རང་སོའི་མི་སྡེ་བརྡ་བརྒྱུད་དང་དངུལ་ཁང་གི་རྩིས་ཁྲ་ཚུ་ཉེན་སྲུང་དང་ལྡནམ་སྦེ་བཞག་ནིའི་དོན་ལས་འགྲུལ་འཕྲིན་ཨང་ཚུ་དུས་མཐུན་འབད་དགོཔ་ཁག་ཆེ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་རུང་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་གློག་ཀེམ་ནི་བཟུམ་ཅིག་ཡོདཔ་མ་ཚད་ཏེ་ནུབ་དང་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ཉིནམ་གཉིས་ཀྱི་རིང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་དོ་རུང་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་2་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་སྨན་བཟོ་ནི་དང་བསྟེན་ནི་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་དང་ གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་སྦྱིན་སྲེག་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་3གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་དུས་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་ས་སྐྱ་ཕྱི་ཁར་བཏོན་ནི་དང་རྩེད་འགྲན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་སའི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉིན་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉིན་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཀེ་བཱལསི་དང་ཨེག་སེ་སོ་རིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་29གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་30གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་pema.dorji7298@bt.bt དང་1711600ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་ལྷ་ཁང་དཀརཔོ་རབ་སྡེ་གྲྭ་ཚང་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་4པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་བསྟན་མདོས་འདི་རང་ཟླ་4པའི་གི་ཚེས་5ལས་10ཐམ་ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17650121ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་འདི་སྤ་རོ་ལུ་སྦེ་སྤྱི་ཟླ་6པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་5པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་17530965ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གྱི་མཉམ་རུབ་ཐོག་དེ་ལས་གོང་འཕེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་སྤྱི་ལོ་2023ཨིན་ཟླ་5པའི་ཨིན་ཚེས་21ལས་ཨིན་ཟླ་7པའི་ཨིན་ཚེས་21ཚུན་གྱི་རིང་ལུ་རྒྱལ་ཡོངས་གསོ་བའི་བརྟག་ཞིབ་ཐེངས་ལྔ་པ་འདི་རྒྱལ་ཁབ་མཐའ་དབུས་མེད་པར་འགོ་འདྲེན་འཐབ་ནི་ཨིན། རྒྱལ་ཡོངས་གསོ་བའི་བརྟག་ཞིབ་ཀྱི་གྲུབ་འབྲས་ཚུ་ཡང་གསོ་བའི་སྲིད་བྱུས་བརྩམ་ནི་གསོ་བའི་ཞབས་ཏོག་གི་དོན་ལུ་འཆར་གཞི་བརྩམ་ནི་དང་མཐུན་རྐྱེན་བསྡུ་སྒྲུབ་འབད་ནིའི་དོན་ལུ་ལག་ལེན་འཐབ་ནི་ཨིན། གསོ་བའི་བརྟག་ཞིབ་ཀྱི་ཆ་ཤས་ཅིག་ཨིན་པའི་ཆ་ལས་རིམ་གྲས་ཐོག་ལས་གདམ་ཁ་རྐྱབ་ཡོད་པའི་བཅའ་མར་གཏོགས་མི་ཚུ་ལུ་ཁོང་རའི་ཁྱིམ་ནང་སྦེ་འཕྲོད་བསྟེན་བརྟག་དཔྱད་ཀྱི་ཞབས་ཏོག་ཚུ་ཡང་ཕུལ་ནི་ཨིན། དེ་འབདཝ་ལས་གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གཉིས་མཉམ་རུབ་ཐོག་ལས་འབྲུག་མི་ག་ར་གིས་རྒྱལ་ཡོངས་གསོ་བའི་བརྟག་ཞིབ་ཀྱི་དོན་ལུ་ཕྱག་ཞུ་མི་གསོ་བའི་ལས་བྱེདཔ་དང་བདེ་སྲུངཔ་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན། དབང་འདུས་རྫོང་ཁག་དགའ་སེལ་ལུ་ཤར་གླིང་སྤང་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གསོལ་མཆོད་དེ་རང་ཟླ་བཞི་པའི་ཚེས་3ལུ་མགོན་པོའི་སྟོང་ཚོགས་དང་ཚེས་4ལུ་མགོན་པོ་ཚེ་དཔག་མེད་ཀྱི་ཚོགས་འབུམ། ཚེས་5ལུ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡང་སྲིད་རིན་པོ་ཆེ་མཆོག་གིས་ཞབས་དྲུང་དང་ན་མི་ཚོགས་འབུམ་དང་ཚེ་དབང་གནང་ནི་དང་འབྲེལ་གནས་བདག་འབུམ་རིབ་བརྒྱ་ཚར་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེའི་མངའ་འོག་ལུ་ཡོད་པའི་རྐང་གཞིས་རྒྱ་ཚད་སི་ཀོ་ཡར་ཕིཊ་4814ཅན་མ་དང་ཐིམ་ཕུག་རྫོང་ཁག་སྨན་དབང་རྒེད་འོག་ལུ་རྐང་གཞིས་རྒྱ་ཚད་ཌིས་10ཚུ་དེ་ལས་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་ལུ་ཆུ་གཞིས་རྒྱ་ཚད་ཌིས་832འབད་མི་ཚུ་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་རིན་བཀོད་པ་ཚུ་གིས་ཡིག་ཚང་གི་དུས་ཚོད་ཁར་ཀླད་ཀོར་2336954དང་17951188ཡང་ན་773933_5ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་གི་སྤྱི་ཚེས་21གི་ཕྱི་རུ་ཆུ་ཚོད་10ལས་སྤྱི་ཚེས་21གི་དྲོ་པ་ཆུ་ཚོད་10ཚུན་དངུལ་ཁང་གི་བརྡ་དོན་འཕྲུལ་རིག་རིམ་ལུགས་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་དངུལ་གཏོང་ལེན་དང་དངུལ་བཏོན་འཕྲུལ་ཆས་ཞབས་ཏོག་ཨེམ་བོབ་དེ་ལས་ཡོངས་འབྲེལ་གྱི་ཐོག་ལས་དངུལ་འབྲེལ་ཞབས་ཏོག་ཚུ་ལག་ལེན་འཐབ་མི་ཚུགས་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་ཐུགས་ཁར་བསྣམས་ཏེ་དངུལ་འབྲེལ་ཞབས་ཏོག་སྤྱོད་མ་དགོ་པར་རང་གི་དགོས་མཁོ་དང་འཁྲིལ་དངུལ་ལངམ་སྦེ་བཏོན་བཞག་གནང་ཟེར་མས། དེ་ཨིན་རུང་ཁོང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ཐོག་ལས་ཞབས་ཏོག་སྤྲོད་ཚུགསཔ་བཟོ་ནི་ལུ་བརྩོན་འོང་ཟེར་ཨིནམ་ད་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་འབྲེལ་བ་འཐབ་ས་ལྟེ་བ་དང་གཅིག་ཁར་1095ནང་ལུ་འབྲེལ་བ་འཐབ་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་ས་ཡི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཀེ་བཱལསི་དང་ཨེག་སེ་སོ་རིསི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་29གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་30གི་ཉི་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.tender.bt ནང་ལུ་གཟིགས་ནི་དང་ཡང་ཅིན་པདྨ.dorji729@bt.bt དང་17116000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་ལྷ་ཁང་དཀརཔོ་རབ་སྡེ་གྲྭ་ཚང་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བཞི་པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་རྟེན་མདོས་འདི་རང་ཟླ་བཞི་པའི་གི་ཚེས་5ལས་10ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17650121ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་འདི་སྤ་རོ་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་ལྔ་པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་17530965ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གྱི་མཉམ་རུབ་ཐོག་དེ་ལས་གོང་འཕེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་སྤྱི་ལོ་2023ཨིན་ཟླ་ལྔ་པའི་ཨིན་ཚེས་21ལས་ཨིན་ཟླ་བདུན་པའི་ཨིན་ཚེས་21ཚུན་གྱི་རིང་ལུ་རྒྱལ་ཡོངས་གསོ་བའི་བརྟག་ཞིབ་ཐེངས་ལྔ་པ་འདི་རྒྱལ་ཁབ་མཐའ་དབུས་མེད་པར་འགོ་འདྲེན་འཐབ་ནི་ཨིན། རྒྱལ་ཡོངས་གསོ་བའི་བརྟག་ཞིབ་ཀྱི་གྲུབ་འབྲས་ཚུ་ཡང་གསོ་བའི་སྲིད་བྱུས་བརྩམ་ནི་གསོ་བའི་ཞབས་ཏོག་གི་དོན་ལུ་འཆར་གཞི་བརྩམ་ནི་དང་ མཐུན་རྐྱེན་བསྡུ་སྒྲུབ་འབད་ནིའི་དོན་ལུ་ལག་ལེན་འཐབ་ནི་ཨིན། གསོ་བའི་བརྟག་ཞིབ་ཀྱི་ཆ་ཤས་ཅིག་ཨིན་པའི་ཆ་ལས་རིམ་གྲས་ཐོག་ལས་གདམ་ཁ་རྐྱབ་ཡོད་པའི་བཅའ་མར་གཏོགས་མི་ཚུ་ལུ་ཁོང་རའི་ཁྱིམ་ནང་སྦེ་འཕྲོད་བསྟེན་བརྟག་དཔྱད་ཀྱི་ཞབས་ཏོག་ཚུ་ཡང་ཕུལ་ནི་ཨིན། དེ་འབདཝ་ལས་གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གཉིས་མཉམ་རུབ་ཐོག་ལས་འབྲུག་མི་ག་ར་གིས་རྒྱལ་ཡོངས་གསོ་བའི་བརྟག་ཞིབ་ཀྱི་དོན་ལུ་ཕྱག་ཞུ་མི་གསོ་བའི་ལས་བྱེདཔ་དང་བདེ་སྲུངཔ་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན། དབང་འདུས་རྫོང་ཁག་དགའ་སེལ་ལུ་ཤར་གླིང་སྤང་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གསོལ་མཆོད་དེ་རང་ཟླ་4པའི་ཚེས་3ལུ་མགོན་པོའི་སྟོང་ཚོགས་དང་ཚེས་4ལུ་མགོན་པོ་ཚེ་དཔག་མེད་ཀྱི་ཚོགས་འབུམ། ཚེས་5ལུ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡང་སྲིད་རིན་པོ་ཆེ་མཆོག་གིས་ཞབས་དྲུང་དང་ན་མི་ཚོགས་འབུམ་དང་ཚེ་དབང་གནང་ནི་དང་འབྲེལ་གནས་བདག་འབུམ་རིབ་བརྒྱ་ཚར་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེའི་མངའ་འོག་ལུ་ཡོད་པའི་རྐང་གཞིས་རྒྱ་ཚད་སི་ཀོ་ཡར་ཕིཊ་4814ཅན་མ་དང་ཐིམ་ཕུག་རྫོང་ཁག་སྨད་དབང་རྒེད་འོག་ལུ་རྐང་གཞིས་རྒྱ་ཚད་ཌིས་10ཚུ་དེ་ལས་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་ལུ་ཆུ་གཞིས་རྒྱ་ཚད་ཌིས་832འབད་མི་ཚུ་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་རིན་བཀོད་པ་ཚུ་གིས་ཡིག་ཚང་གི་དུས་ཚོད་ཁར་ཀླད་ཀོར་2336954དང་17951188ཡང་ན་773933་5ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་གི་སྤྱི་ཚེས་21གི་ཕྱི་རུ་ཆུ་ཚོད་10ལས་སྤྱི་ཚེས་21གི་དྲོ་པ་ཆུ་ཚོད་10ཚུན་དངུལ་ཁང་གི་བརྡ་དོན་འཕྲུལ་རིག་རིམ་ལུགས་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་དངུལ་གཏོང་ལེན་དང་དངུལ་བཏོན་འཕྲུལ་ཆས་ཞབས་ཏོག་ཨེམ་བོབ་དེ་ལས་ཡོངས་འབྲེལ་གྱི་ཐོག་ལས་དངུལ་འབྲེལ་ཞབས་ཏོག་ཚུ་ལག་ལེན་འཐབ་མི་ཚུགས་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་ཐུགས་ཁར་བསྣམས་ཏེ་དངུལ་འབྲེལ་ཞབས་ཏོག་སྤྱོད་མ་དགོ་པར་རང་གི་དགོས་མཁོ་དང་འཁྲིལ་དངུལ་ལངམ་སྦེ་བཏོན་བཞག་གནང་ཟེར་མས། དེ་ཨིན་རུང་ཁོང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ཐོག་ལས་ཞབས་ཏོག་སྤྲོད་ཚུགསཔ་བཟོ་ནི་ལུ་བརྩོན་འོང་ཟེར་ཨིནམ་ད་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་འབྲེལ་བ་འཐབ་ས་ལྟེ་བ་དང་གཅིག་ཁར་1*95ནང་ལུ་འབྲེལ་བ་འཐབ་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.btནང་ལུ་གཟིགས་གནང་ཟེར་ཞུ་ནི་ཨིན། ལགས་སོ། ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ལས་རིམ་གཟིགས་མི་ཚུ་གིས་འབད་བ་ཅིན་ལས་རིམ་གྱི་དོན་ཚན་འདི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི། ཨིན་རུང་ཡང་ད་ལྟོ་ལས་རིམ་གསརཔ་གཟིགས་མི་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ད་རེས་སྐབས་སུ་བབ་པའི་གི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ཨིན་ཟེར་ཞལ་ལས་ག་ར་གིས་དེ་སྦེ་ར་གསུངས་པས་ཟེར་ཞུ་ནི། གནད་དོན་འདི་གུ་གཞི་བཟུང་སྦེ་ཞོན་དྲི་ལན་གྱི་ལས་རིམ་ཅིག་ཕུལ་བའི་སྒང་ར་ཡོད་ཟེར། ད་ལྟོ་བཟུམ་ཅིག་འབད་བ་ཅིན་ད་ཅི་གི་སྐུ་མགྲོན་འདི་ར་ཏེ་ནཱ་བཞུགས་ཏེ་གི་སྦེ་ཡོད་ཟེར། ཏེ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ང་ར་གིས་ཞུ་བ་ཕུལ་བཞིན་དུ་ད་ལྟོ་ཡང་ནཱ་ར་བཞུགས་ཏེ་གི་སྦེ་ཡོད། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་འཛམ་གླིང་རྒྱལ་ཁབ་གཞན་གྱིས་ང་བཅས་ར་གི་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཟེར་ཁ་ཡོད་ས་ཅིག་གིས་བསྟོད་རྐྱབ་ས་གི་གཞི་ཅིག་སྦེ་ར་ཡོད་ཟེར་ལགས། ཏེ་ད་རེས་རིན་པོ་ཆེ་གིས་ཨ་ནི་སྦེ་གཟིགསཔ་ད་ལུ་ང་བཅས་ར་གི་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་གིས་མ་ཚད་མི་སྡེ་ར་འབད་རུང་ཆོས་དང་མཐུན་པའི་མི་སྡེ་ཅིག་སྦེ་འོང་དགོ་ནི་ཨིན་པས་ཟེར་ལགས། རིན་པོ་ཆེ་གིས་གཟིགསཔ་ད་ལུ་ཆོས་དང་མཐུན་པའི་མི་སྡེ་ཅིག་སྦེ་ཡོདཔ་སྦེ་གཟིགསཔ་མས་ག་ཟེར་ལགས། ལགས་སོ། ད་མ་པ་ཆོས་དང་མཐུན་པའི་གི་མི་སྡེ་ཨིན་ག་མེན་འདི་དང་པ་ཟེརཝ་ད་ལུ་མི་རང་རང་སོ་སོ་གི་འབད་བཞག་བྱ་བཞག་མནོ་བསམ་བཏང་ཐངས། དེ་ལས་གཉིས་པ་ཟེརཝ་ད་ལུ་དེ་ལས་ནཱ་ལས་ཕར་བལྟ་མི་འདི་གི་བལྟ་ཐངས། ཏེ་ཨ་ནི་གཉིས་ལུ་རག་ལས་ཏེ་གི་སྦེ་དེ་སྦེ་འབྱུང་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ཏེ་ད་ལྟོ་སྤྱིར་བཏང་གི་ཐོག་ལས་སྦེ་ཞུ་རུང་ཅིག་འབད་བ་ཅིན་ང་བཅས་ར་གི་མི་སྡེ་འདི་ཆོས་དང་མཐུན་པའི་མི་སྡེ་ཅིག་ཐད་རི་བ་རི་ར་ཨིན་ཟེར་ཞུ་ནི་ལགས། ཆོས་དང་མཐུན་པའི་གི་མི་སྡེ་ཅིག་ཨིན་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་མི་སྡེ་འདི་ཏེ་ག་ར་ཨིན་དེ་འབད་དེ་འབད་ས་ཅིག་རུང་ང་བཅས་ར་གི་ལམ་ལུགས་སྲོལ་གྱི་གཞི་བཟུང་སྟེ་གི་སྦེ་ང་བཅས་ར་གི་སྐྱེས་ཞིནམ་ལས་མ་ཤི་ཚུན་ཚོད་ཀྱི་ནང་འཁོད་ནང་ལུ་ཚེ་གང་འདི་ཏེ་ལམ་ལུགས་སྲོལ་གྱི་གཞི་བཟུང་སྟེ་གི་སྦེ་ར་ཡོད་ལགས། ལམ་ལུགས་སྲོལ་གྱི་གཞི་བཟུང་སྟེ་འོང་པའི་སྒང་ལས་དང་པ་དང་པ་ར་ང་བཅས་ཀྱི་ཨ་ལུ་འདི་ཏེ་སྐྱེས་ཚར་བའི་གི་ནམ་དུས་ལས་དང་པ་ར་སྐྱེས་རྩིས་དང་ལྷ་བསང་དང་དེ་ལས་འགོ་བཟུང་སྟེ་གི་སྦེ་ང་བཅས་ར་གི་ཆོས་དང་འབྲེལ་བ་མ་འཐབ་རྩ་དང་པོ་ལས་མེད་ཟེར་ཞུ་ནི། དེ་གི་ནང་དེ་ཉིད་ལས་ ཏེ་ཨ་ལུ་འདི་ཨ་ཙི་ཅིག་ཏེ་ནཱ་ལས་ཡར་ཟླཝ་དག་པ་ཅིག་འགྱོ་མགུ་ཏོ་གུ་སྐྱ་ཅིག་སྐྱེས་འབད་བའི་སྒང་ལས་དེ་ལས་ཕམ་འདི་གིས་ཨ་ལུ་འདི་བླམ་ཅིག་གི་སྐུ་མདུན་འབག་སྐྱ་ཕུད་ཅིག་བཏོག་བླམ་འདི་ལས་མིང་ཅིག་ཞུ་སྦེ་སྦེ་ད་ཨ་ནི་འབད་ནི་ཡོད་ཟེར་ཞུ་ནི། ད་ཨ་ནི་ཚུ་གི་ཐད་ལས་མནོ་བསམ་བཏང་བལྟ་སྟེ་འབད་དེ་འབད་ས་ཅིག་རུང་ཏེ་ལོ་རྒྱུས་དུམ་གྲ་ཅིག་ད་རེས་གོ་སྐབས་ཐོབ་ད་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཨ་ལུ་སྐྱ་ཕུད་བཏོག་ཟེར་མི་འདི་དོན་དག་ངོ་མ་འདི་ར་ང་བཅས་ར་གི་ཨ་ལུ་འདི་ཏེ་དེ་སྦེ་ར་སྐྱ་ཅིག་བཏོག་གནང་ཟེར་བའི་གི་དོན་ལུ་མེན་མས་པ་ལགས། གཙོ་བོ་ངོ་མ་འདི་ང་བཅས་ར་གི་གཟུགས་ཀྱི་ནང་ལས་མཐོ་ཤོས་མཐོ་ཤོས་འདི་གཙང་ཤོས་གཙང་ཤོས་འདི་ག་ཅི་སྨོ་ཟེརཝ་ད་མགུ་ཏོ་ཨིན་མས་ལགས། མགུ་ཏོ་གུ་གི་སྐྱ་འདི་ཨིན་མས་པ་ལགས། ད་ཨ་ནི་ང་བཅས་ར་གི་ལུས་ངག་ཡིད་གསུམ་གྱི་ནང་ལས་མཐོ་ཤོས་དང་གཙང་ཤོས་འདི་ར་ཏེ་ང་བཅས་ར་གི་སྐྱ་འདི་འབད་ནི་འདི་གིས་ཨ་ནི་སྐྱ་འདི་ཧེ་མ་ལས་བཏོག་བཏོག་པའི་གི་ལྷག་འགྱོཝ་མེན་པར་ཞིན་ན་སྐྱ་ཕུད་ཟེར་སྐྱ་ཡི་གི་ཕུད་འགོ་དང་པ་འདི་ད་ཨ་ནི་བཏོག་ཞིན་ན་སྦེ་བླམ་ཅིག་གི་སྐུ་མདུན་བསྐྱལ། བླམ་འདི་གིས་བཏོག་ཞིན་ན་དེ་ལས་བླམ་འདི་གིས་ཕྲང་ཕྲང་ས་ར་ནཱ་ལས་ཏེ་ཁོ་གིས་སྨོན་ལམ་འདི་ར་ག་ཅི་བཏབ་སྨོ་ཟེར་བ་ཅིན་བླ་མ་དང་དཀོན་མཆོག་རིན་པོ་ཆེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ད་ཨ་ནི་ཨ་ལུ་འདི་གི་སྐྱ་ཕུད་འདི་བཞེས་ཞིན་ན་སྦེ་ཨ་ལུ་འདི་གི་མི་ཚེ་འདི་ནང་ལུ་ཏེ་རྐྱེན་དང་བར་ཆད་ག་ཅི་ཡང་མེད་པར་ཏེ་ཁོ་གི་བསམ་པའི་གི་དོན་འདི་ཚུ་ལེགས་ཤོམ་སྦེ་འགྲུབ། ཆོས་འཇིག་རྟེན་ག་ཅི་རྐྱབ་སྟེ་འབད་དེ་འབད་ས་ཅིག་རུང་ལེགས་ཤོམ་སྦེ་མཐར་ཕྱིན་བཅུག་ཟེར། ད་ཨ་ནི་སྐྱབས་གནས་དཀོན་མཆོག་ལུ་ཕུལ་སྦེ་སྦེ་ད་ཨ་ལུ་འདི་ད་ཉིནམ་ད་རིས་ལས་འགོ་བཟུང་སྟེ་གིས་སྦེ་ཨ་ལུ་འདི་སྐྱབས་གནས་དཀོན་མཆོག་གསུམ་གྱི་སྐྱབས་འོག་ལུ་བཙུགསཔ་ཨིན། ད་ཁྱེད་ཀྱིས་སྐྱབས་མཛད་གནང་ཟེར་ད་ཨ་ནི་ཞུཝ་མས་པ་ལགས། ད་ཨ་ནི་སྦེ་འབད་ནི་འདི་གིས་སྐྱ་ཕུད་བཏོག་དགོ་མི་གི་གནད་དོན་འདི་ད་ཨ་ནི་ཚུ་ཨིན་ཟེར་ཞུ་ནི་ལགས། ད་ཨ་ནི་ང་བཅས་ར་གིས་སྐྱ་ཕུད་བཏོག་དགོ་ཟེརཝ་ད་ལུ་ཏེ་ཕར་མི་ཅིག་སྐྱ་ཕུད་བཏོག་ས་མཐོངམ་ད་ལུ་ཏེ་ག་ར་ཏེ་སྐྱ་ཅིག་བཏོག་ནི་ཡོད་པ་ཅིན་བཏུབ་འདྲས་ཟེར་བའི་གི་མནོ་བསམ་རྐྱངམ་ཅིག་མེན་པར་ཞིན་ན་གཙོ་བོ་གནད་དོན་འདི་ཚུ་ཏེ་མཁྱེན་དགོཔ་ཁག་ཆེ་ཏོག་ཏོ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་ཏེ་ལ་ལུ་ཅིག་གིས་ད་རེས་ནངས་པ་གི་གནས་སྟངས་ནང་ལུ་སེན་མོ་གི་ཕུད་བཏོག་པས་ཟེར་ཨ་ནི་བཟུམ་སྦེ་འབད་ནི་འདུག་ལགས། ད་དེ་ཚུ་འདི་འབད་དགོཔ་མིན་འདུག་པ་ལགས། ད་ང་བཅས་ར་གི་ཏེ་གཟུགས་ཀྱི་ནང་ལས་ད་ཞུ་དོ་བཟུམ་སྦེ་གཙང་ཤོས་འདི་ཏེ་སྐྱ་འདི་མ་གཏོགས་སེན་མོ་འདི་གཙང་ཤོས་མེན་པ་ལགས། ཏེ་ཕུད་ཟེར་ག་ལས་ཡར་ཕུད་ནི་ཨིན་པས། ཏེ་སེན་མོ་ཟེར་མི་འདི་ང་བཅས་ཀྱིས་ཏེ་གཙང་ཏོག་ཏོ་ཅིག་སྦེ་ཁས་མི་ལེན་པ་ལགས། ཏེ་ད་དེ་ཚུ་ཡར་ཕུད་ནི་གི་མེན་པས་ལགས། ད་ཨ་ནི་བཟུམ་སྦེ་གི་ཡོད་ཟེར་ཞུ་ནི། དེ་ལས་ཏེ་ད་ཅོག་ར་འཐདཔ་སྦེ་མིང་ཅིག་བཏགསཔ་ཨིན་པས་ལགས། ད་དེ་ད་རིས་ཞོར་ཁར་སྦེ་ཞུ་དགོ་པས་ལགས། ད་མིང་ཅིག་བཏགས་ཏེ་འབད་དེ་འབད་ས་ཅིག་རུང་ད་རེས་ནངས་པ་ཏེ་བླམ་ཅིག་སྐུ་མདུན་བཅར་བ་ཅིན་མིང་ཅིག་ཞུ། དོ་རུང་བླམ་ཅིག་སྐུ་མདུན་བཅར་བ་ཅིན་མིང་ཅིག་ཞུ། ད་དེ་ཚུ་དད་པ་གི་ཐོག་ལས་སྦེ་མིང་ཞུཝ་ཨིན་ན་ཟེར་བ་ཅིན་དེ་སྦེ་མེན་པར་ཞིན་ན་ཡོདཔ་ཅིག་ཧ་ལམ་ཅིག་མིང་ག་ར་གཅིག་བསྡོམས་རྐྱབ་ཞིན་ན་སྦེ་དེ་ལས་ག་དྲག་མི་ཅིག་ག་ཧེ་མི་ཅིག་དེ་ཨ་ནཱ་ལས་དེ་ལས་ཁོང་ར་གིས་གདམ་འཐུ་རྐྱབ་སྦེ་སྦེ་དེ་ལས་ཕར་ལས་ཀྱི་བཙོག་ནཱ་ལས་ཀྱི་བཙོག་ག་ར་ཕྱེ་ཏེ་ཨ་ནི་སྦེ་ཏེ་གཅིག་ཁར་མཐུད་སྦེ་སྦེ་ཏེ་དེ་སྦེ་བཟོ་མི་འདུག་ཟེར་ཞུ་ནི་ལགས། ཏེ་ཨ་ནི་ཚུ་ཡང་ཏེ་གཅིག་ལས་མནོ་བསམ་བཏང་པ་ཅིན་དེ་ཚུ་ཡང་མ་བཏུབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་བླམ་འདི་གིས་མིང་འདི་བཏགས་པའི་སྐབས་ལུ་ཁ་ལས་ཐོནམ་ཚད་ཅིག་སེམས་ཁར་མནོ་ཚད་ཅིག་བཏགསཔ་མེན་ལགས། ཨ་ནི་བླམ་འདི་གིས་མིང་འདི་བཏགསཔ་ད་ལུ་སྨོན་ལམ་བཏབ་སྟེ་གིས་སྦེ་ཐུགས་སྨོན་གནང་སྟེ་གིས་སྦེ་དྲང་སྲོང་བདེན་པའི་གི་བདེན་ཚིག་བརྗོད་དེ་གིས་སྦེ་བཏགས་དགོ་ལགས། ད་དཔེར་ན་ལུ་མི་འདི་ལུ་ཨ་ལུ་འདི་ལུ་མིང་ཚེ་རིང་བསམ་གྲུབ་ཟེར་བཏགས་པ་ཅིན་ཡ་ཁོ་ཚེ་རིང་བཅུག་ཤིག། བསམ་པའི་དོན་འགྲུབ་བཅུག་ཤིག། ཨ་ནི་འབད་ནི་འདི་གིས་ཁྱོད་ཀྱི་མིང་ལུ་ཚེ་རིང་བསམ་གྲུབ་ཟེར་བཏགསཔ་ཨིན་སྨ་རེ་ཟེར། ད་ཨ་ནི་བཟུམ་གྱི་ཐུགས་སྨོན་གནང་དྲང་སྲོང་གི་བདེན་པའི་གི་བདེན་ཚིག་བརྗོད་དེ་གིས་སྦེ་དེ་སྦེ་བཏགསཔ་ཨིན་ཟེར་ཞུ་ནི། ད་ཨ་ནི་བཏགས་ཚརཝ་ད་ལུ་ད་ཕར་ལྷོདཔ་ད་ལུ་ཕམ་འདི་གིས་ཡར་ལས་འདི་ཚེ་རིང་བསམ་གྲུབ་ཟེར་གནང་སྟེ་དེ་འབདཝ་ད་ཚེ་རིང་འདི་མི་དགོ་པས། བསམ་གྲུབ་ད་ནོར་བུ་ཟེར་དོ་བཟུམ་ཅིག་ཨ་ནི་ཅིག་སྦེ་བཏགས་ད་ནི་ཟེར་མར་ལས་ཁོང་གིས་བཏགས་ད་པ་ཅིན་ད་ག་ཅི་ཡོདཔ་སྨོ་ཟེར་བ་ཅིན་བླམ་འདི་གིས་ཡར་ལས་ཚེ་རིང་བཅུག་ཟེར་མི་གི་ཐུགས་སྨོན་གནང་མི་འདི་ད་རྟེན་འབྲེལ་འཆུག་སོ་ཡི་པ་ལགས། ད་ཚེ་རིང་ནི་འདི་བཏོག་དགོ་ཡི་པ་ལགས། ད་མི་དགོ་པས་ཟེར། ད་ཨ་ནི་བཟུམ་མའི་གི་རྟེན་འབྲེལ་འཆུག་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་བཅུད་བསྡུ་བ་ཅིན་ད་ཨ་ནི་ང་བཅས་ར་གིས་སྐྱ་ཕུད་བཏོག་མིང་ཅིག་ཞུ་འབད་མི་ཚུ་ཡང་ཏེ་གནད་དོན་ངོ་མ་འདི་ར་ཨ་ནི་མི་འདི་ཏེ་ང་བཅས་ར་གི་ཆོས་དང་མཐུན་པའི་གི་མི་སྡེ་ཅིག་སྦེ་མི་སྡེ་ནང་ལུ་བཙུགས་ནི་གི་དོན་ལུ་དེ་སྦེ་ཨིན་ཟེར་ཞུ་ནི་ལགས། དེ་ལས་ནཱ་ལས་ཕར་རིམ་པ་བཞིན་དུ་འགྱོ་བའི་སྐབས་ལུ་ཏེ་ཁོ་གི་མནོ་བསམ་བཏང་ཐངས་བཅའ་ཐངས་དེ་ལས་འབད་བཞག་བཅའ་བཞག་འབད་དེ་འབད་ས་ཅིག་རུང་ག་ཅི་འབད་དེ་འབད་ས་ཅིག་རུང་ད་ལྟོ་གི་གནས་སྟངས་ནང་ལུ་མི་དབང་མངའ་བདག་རིན་པོ་ཆེ་གིས་ག་ཅི་གསུངས་དོ་ཟེར་བ་ཅིན་ང་བཅས་འབྲུགཔ་འདི་ག་ཏེ་ར་འབད་དེ་འབད་ས་ཅིག་རུང་འབྲུགཔ་གིས་ཨརཝ་མི་རྐུ་ཟེར། འབྲུག་པའི་མི་གིས་ཤོབ་མི་རྐྱབ་ཟེར། འབྲུག་པའི་མི་གིས་མགུ་སྐོར་མི་རྐྱབ། འབྲུག་པའི་མི་ལེགས་ཤོམ་ཡོད་ཟེར་གསུངས་ཏེ་ར་ཡོད་ལགས། ཏེ་ཨ་ནི་མགུ་སྐོར་མི་རྐྱབ་ཤོབ་མི་རྐྱབ་དེ་ལས་ག་ཅི་འབད་རུང་ལེགས་ཤོམ་ཡོད། བསམ་སེམས་བསྐྱེད་ལེགས་ཤོམ་ཡོད། བཟང་དྲགས་ཡོད། སྤྱོད་ལམ་རྣམ་གཞག་ཏེ་བྱ་བ་སྤྱོད་ལམ་མཛེས་ཏོག་ཏོ་ཡོད་ཟེར་མི་གི་དོན་དག་ངོ་མ་འདི་ར་ཆོས་དང་མཐུན་པའི་གི་མི་སྡེ་ཨིན་ཟེར། ཆོས་དང་མཐུན་ཟེརཝ་ད་ལུ་ཨིན་ཅི་མིན་ཅི་ག་ར་གཟུགས་ཁ་ལུ་སྟོད་ཚུ་ཤམ་ཐབས་ཅིག་བཞེས་ཏེ་གིས་སྦེ་བཞུགས་དགོ་པའི་ལོ་རྒྱུས་མེན། གཙོ་བོ་ར་འབད་བཞག་བཅའ་བཞག་དང་མནོ་བསམ་བཏང་ཐངས་འདི་ཨིན། ཏེ་ད་ལྟོ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ད་མི་བརྒྱ་ཆ་བརྒྱ་ཐམ་པ་འོང་ག་ཟེར་བ་ཅིན་ཏེ་ཤོབ་ཨིན་ལགས། ག་ཅི་སྨོ་ཟེར་བ་ཅིན་དཔེར་ན་རྒྱ་མཚོ་བཟུམ་ཅིག་ལུ་ཆ་བཞག་སྟེ་འབད་དེ་འབད་ས་ཅིག་རུང་རྒྱ་མཚོ་ཟེར་མི་འདི་ཡིད་བཞིན་གྱི་ནོར་བུ་འབྱུང་ས་གི་འབྱུང་གནས་ཨིན་ལགས། དེ་འབདཝ་ད་རྒྱ་མཚོ་ནང་ལས་ཐོན་ཚད་ཅིག་ནོར་བུ་ཨིན་ན་ཟེར་བ་ཅིན་མེན་ལགས། སྦུལ་ཡང་ཐོན་འོང་། སྦལ་པ་ཡང་ཐོན་འོང་། ཆུ་སྲིན་ཡང་ཐོན་འོང་། ཉ་ཡང་ཐོན་འོང་། ག་ཅི་བཟུམ་ཡང་ཐོན་འོང་ལགས། དེ་འབདཝ་ད་ཏེ་དེ་ཚུ་ཐོནམ་ཅིག་གིས་རྒྱ་མཚོ་ནང་ལས་མ་པ་ལས་ནོར་བུ་མེད་ཟེར་ང་བཅས་ཀྱིས་ཆ་བཞག་ཚུགས་ག་ཟེར་བ་ཅིན་བཞག་མི་ཚུགས་ལགས། དེ་དང་ཅོག་ར་འཐདཔ་ང་བཅས་ར་གི་མི་སྡེ་ནང་ལུ་ཡང་རྣམ་པ་སྣ་ཚོགས་ཐོན་འོང་ལགས། དེ་འབདཝ་ད་ཆོས་དང་མ་མཐུན་པའི་གི་མི་ཙང་ཙང་ཨིན་ཟེར་ཏེ་ང་བཅས་ཀྱིས་བཞག་མི་ཚུགས། ད་ཨ་ནི་འབདཝ་ད་ད་ལྟོ་ཆོས་དང་མཐུན་པའི་གི་མི་སྡེ་འདི་ཡོད་ཟེར་ར་མནོཝ་མས་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། ཆོས་དང་མཐུན་པའི་གི་མི་སྡེ་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་བྱ་བ་སྤྱོད་ལམ་ལས་འབད་རུང་བསམ་པ་སེམས་བསྐྱེད་ལས་འབད་རུང་ཆོས་དང་མཐུན་པའི་གི་མི་སྡེ་ཆོས་དང་མཐུན་པའི་མི་སྡེ་སྦེ་ར་ཡོདཔ་སྦེ་རིན་པོ་ཆེ་གིས་དེ་སྦེ་གསུངས་གནང་དེས་ཟེར། བཀའ་དྲིན་ཆེ་ལགས། ད་ང་བཅས་ར་གི་རྒྱལ་ཁབ་འདི་ལོགས་ཅིག་ཁ་ལས་ནང་པ་ཆོས་ལྡན་གྱི་རྒྱལ་ཁབ་ཟེར། ལོགས་ཅིག་ཁ་ལས་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཟེར། ཁ་ལས་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཟེར་སླབ་རུང་སླབ། ནང་པ་ཆོས་ལྡན་གྱི་རྒྱལ་ཁབ་ཟེར་སླབ་རུང་སླབ། དོན་ངོ་མ་ལུ་ཤེས་དགོཔ་འདི་ཆོས་དང་ལམ་སྲོལ་གྱི་འབྲེལ་བ་འདི་ཨིན་པས་ཟེར། ཨ་ནི་འབདཝ་ད་ཆོས་དང་ལམ་སྲོལ་གྱི་འབྲེལ་བ་ཅིག་ག་དེ་སྦེ་ཡོདཔ་སྦེ་གཟིགསཔ་མས་ག་ཟེར། ལགས། ད་ང་བཅས་ཨ་ནི་ཆོས་ཀྱི་སྙིང་པོ་ངོ་མ་འདི་ང་བཅས་ཀྱིས་ཧ་གོ་དགོ་ལགས། ཆོས་ཟེར་མི་འདི་ག་ཅི་ཨིན་ན་ཟེར། ཨ་ནི་ཆོས་ཟེར་མི་གི་སྙིང་པོ་ངོ་མ་འདི་ག་ཅི་སྨོ་ཟེར་འོངམ་ད་ལུ་ང་བཅས་ར་གི་ཐ་དམ་ཚིག་འདི་ཨིན་ཟེར་ཞུ་ནི་ལགས། བླམ་སློབམ་གྱི་བར་ན། ཕམ་བུ་གཞི་གི་བར་ན། གཉེན་དང་གྲོགས་ཀྱི་བར་ན། དེ་ལས་ལྟ་རྟོག་ས་གི་བར་ན། ཏེ་ང་བཅས་ར་མཆེད་གྲོགས་ཀྱི་བར་ན། ག་ཅི་མི་སྡེ་གི་བར་ན། རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ག་ཅི་འབད་རུང་ཨ་ནི་ང་བཅས་ར་གིས་གཅིག་གིས་གཅིག་ལུ་ཏེ་མཐུན་ལམ་ནང་ད་ཐ་དམ་ཚིག་འདི། ད་ཨ་ནི་ཐ་དམ་ཚིག་འདི་ཡོད་པ་ཅིན་གཅིག་གིས་གཅིག་ལུ་གནོདཔ་མི་བཀལ། གཅིག་གིས་གཅིག་ལུ་གུས་ཞབས་འབད་འོང་། དེ་ལས་ང་བཅས་ར་གི་ཆོས་ཀྱི་ལྟ་བ་འདི་གྲུབ་པས་ལགས། ཨ་ནི་འབདཝ་ད་ཆོས་ཀྱི་སྙིང་པོ་ངོ་མ་འདི་ཐ་དམ་ཚིག་འདི་ཨིན་ལགས། དང་པ་ར་ཨ་ནི་མཁྱེན་དགོ་ལགས། ད་ལམ་ལུགས་སྲོལ་གྱི་ཐད་ལས་འགྱོཝ་ད་ལུ་ལགས། ད་ལམ་ལུགས་སྲོལ་འདི་ང་བཅས་ར་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་འདི་ང་བཅས་ར་མི་གིས་ག་གིས་སླབ་ཨིན་ལགས། ང་བཅས་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་འདི་གཞན་དང་མ་འདྲཝ་ཅིག་ཡོད་ཟེར། དེ་འབདཝ་ད་གཞན་དང་མ་འདྲཝ་ཟེརཝ་ད་མིག་ཏོ་གུ་མ་འདྲཝ་ཅིག་མཐོང་ཐོབ་ཅི། རྣམ་ཅོ་གུ་མ་འདྲཝ་ཅིག་གོ་གོཝ་ཨིན་ན་ཟེར་བ་ཅིན་དེ་ཙམ་ཅིག་མེན་ལགས། མཐོང་ཚུལ་ལུ་ཡང་མ་འདྲཝ་ཡོད། རྣམ་ཅོ་གུ་གོ་ཐངས་ཡང་མ་འདྲཝ་ཡོད། དེ་འབདཝ་ད་དོན་དག་ངོ་མ་ལུ་ཨ་ནི་གི་གནད་འགག་འདི་ར་མ་འདྲཝ་ཡོད་པས་ལགས། བཅུད་དོན་འདི་ར་མ་འདྲཝ་ཡོད་ཟེར་ཞུ་ནི་ལགས། བཅུད་དོན་མ་འདྲཝ་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་དཔེར་ན་ལུ་ང་བཅས་ར་སྐད་ཡིག་ད་ལམ་ལུགས་སྲོལ་ནང་ལས་གཙོ་བོ་ད་ལྟོ་སྐད་ཡིག་ཨིན་མས་ལགས། སྐད་ཡིག་རྫོང་ཁ་བཟུམ་ཅིག་གི་དབང་དུ་བཏང་སྟེ་འབད་དེ་འབད་ས་ཅིག་རུང་རྫོང་ཁ་ནང་ལུ་ག་ཅི་ཡོད་ཟེར་བ་ཅིན་སྐད་ཡིག་གཞན་ལུ་མེད་པའི་གི་ཁྱད་ཆོས་ངོ་མ་ཅིག་ག་ཅི་ཡོད་ཟེར་བ་ཅིན་ཚིག་འབྲུ་རེ་རེ་བཞིན་དུ་ཞེ་ས་ཟེར་མི་ཅིག་དང་ཕལ་སྐད་ཟེར་གཉིས་ཡོད་ཟེར་ཞུ་ནི་ལགས། གོངམ་ལུ་ཞུ་ནི་གི་ཞེ་ས། སྤྱིར་བཏང་འདྲ་མཉམ་ལུ་སླབ་ནི་གི་ཕལ་སྐད་ཟེར་ཁག་གཉིས་ཡོད་ལགས། ཨ་ནི་འདི་ང་བཅས་ཡོདཔ་ཅིག་ཧ་ལམ་ཚིག་འབྲུ་ལས་ཚིག་འབྲུ་བརྒྱ་ཆ་ལས་རྐྱབ་འགྱོ་ཅི་འབདཝ་བརྒྱ་ཆ་90་དེ་ཅིག་ལུ་ད་ཨ་ནི་ཞེ་ས་དང་ཕལ་སྐད་ཡོད་ཟེར་ཞུ་ནི། ད་དེ་མ་ཡིན་པའི་གི་སྐད་རིགས་གཞན་དང་གཞན་གྱི་མནོ་བསམ་བཏང་དོ་རུང་ཅིག་འབད་བ་ཅིན་ད་ལྟོ་འཛམ་གླིང་རྒྱལ་སྤྱི་གི་སྐད་ཨིང་སྐད་ཨིན་མས་ལགས། ཨིང་སྐད་བཟུམ་ཅིག་གི་གནས་སྟངས་བལྟ་སྟེ་འབད་དེ་འབད་ས་ཅིག་རུང་ཞེ་ས་དང་ཕལ་སྐད་གཉིས་སྦེ་ཕྱེ་ཞུ་སྟེ་སྐད་ཡིག་ཁོ་ར་གི་ཚིག་འབྲུ་གི་ནང་ལས་ཅིག་བལྟ་རུང་ཅིག་འབད་བ་ཅིན་བརྒྱ་ཆ་ལས་ཡོདཔ་ཅིག་ཧ་ལམ་10་དེ་ཅིག་གིས་མི་འོང་ཟེར་ཞུ་ནི་ལགས། ཏེ་མང་ཆེ་བ་ཅིག་གོངམ་ལུ་སླབ་སྟེ་འབད་རུང་སླབ་ཐངས་ཅིག་འོགམ་ལུ་སླབ་སྟེ་འབད་རུང་སླབ་ཐངས་ཚིག་འབྲུ་འདི་ལག་ལེན་འཐབ་པའི་གི་ལག་ལེན་འཐབ་ནི་ཚིག་འབྲུ་འདི་གཅིག་ར་ཨིན་ཟེར་ཞུ་ནི། ཨ་ནི་ང་བཅས་འབྲུག་རྒྱལ་ཁབ་ནང་གི་ཨ་ནི་སོ་སོ་ཡོད་མི་འདི་ག་ཅི་སྨོ་ཟེར་ག་ལས་གོངམ་དང་འོགམ་གྱི་བར་ན་གི་ཐ་དམ་ཚིག་འདི་སྟོན་མི་ཨིན་ཟེར་ཞུ་ནི་ལགས། གོངམ་དང་འོགམ་གྱི་རྣམ་གཞག་འདི་མ་འཁྲུལ་ནི་གི་རྟགས་འདི་སྟོན་མི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་གི་ལམ་ལུགས་སྲོལ་བཟུམ་ཅིག་འབད་དེ་འབད་ས་ཅིག་རུང་ཐ་ན་འདི་སྐུ་ཆེམས་ཅིག་བྱོན་མི་སྐབས་ལུ་ཆར་པ་རྐྱབ་པའི་གི་རྐྱབ་ཐངས་ཅིག་ལས་ར་རིམ་བཟུང་སྟེ་གིས་སྦེ་གཞན་དང་མ་འདྲཝ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་གིས་གྱལ་ཁར་སྡོད་པའི་གི་འདི་སྡོད་ཐངས་ཅིག་ལས་རིམ་བཟུང་ད་ཨ་ནི་ང་བཅས་ར་གི་ལམ་ལུགས་སྲོལ་གཞན་དང་མ་འདྲཝ་སྦེ་ཡོད་མི་འདི་མིག་ཏོ་གུ་མ་འདྲཝ་རྐྱངམ་ཅིག་མཐོངམ་མེན། མ་གཞི་ན་དོན་གྱི་གནད་འགག་ལུ་ཡང་ཏེ་ང་བཅས་ར་གི་ཁྱད་ཆོས་ཐ་དམ་ཚིག་འདི་སྟོན་མི་ཨིན་ཟེར་ཞུ་ནི། ཨ་ནི་གོངམ་དང་འོགམ་གྱི་བར་ན་གི་རྣམ་གཞག་ཐ་དམ་ཚིག་འདི་སྟོན་ཏེ་གིས་སྦེ་འོང་མི་ག་ལས་ང་བཅས་ར་གི་ཆོས་ཀྱི་སྙིང་པོ་འདི་དང་ལམ་ལུགས་སྲོལ་གྱི་སྙིང་པོ་འདི་གཉིས་ཆ་ར་ཐ་དམ་ཚིག་འདི་ལུ་ཐུག་སྟེ་གིས་སྦེ་འོང་མི་ག་ལས་ཏེ་ཨ་ནི་གིས་ང་བཅས་ར་གི་ཏེ་ཆོས་དང་མཐུན་པའི་གི་ཏེ་ལམ་ལུགས་སྲོལ་ཅིག་སྦེ་དེ་སྦེ་འགྱོཝ་ཨིན་ཟེར་ཞུ་ནི་ལགས། ཏེ་ཨ་ནི་ཏེ་ང་བཅས་ར་ག་ཏེ་ར་འབད་དེ་འབད་ས་ཅིག་རུང་འཛམ་བུ་གླིང་ནང་ལུ་སྟབས་མ་བདེཝ་ག་ཅི་ལས་བརྟེན་ཏེ་གིས་སྦེ་བྱུངམ་སྨོ་ཟེརཝ་ད་ལུ་ངོ་མ་འདི་ར་གོངམ་གིས་སླབ་འོག་མ་གིས་ཉན་མ་བཏུབ། འོགམ་གིས་སླབ་མི་འདི་གོང་མ་གིས་གསན་མ་བཏུབ། གོངམ་གིས་འོག་མ་ལུ་བྱམས་སྐྱོང་མེད། འོག་མ་གིས་གོང་མ་ལུ་གུས་ཞབས་མེད། བར་ན་འདྲ་འདྲ་གི་བར་ན་ལུ་བརྩེ་གདུང་མེད་པའི་འབདཝ་ད་ལུ་སྟབས་མ་བདེཝ་འདི་ཨ་ནི་གི་རྩ་བ་ཐོན་པས་ལགས། ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ད་ལྟོ་དགའ་ཏོག་ཏོ་སྐྱིད་ཏོང་ཏོ་ཡོད་མི་འདི་གཙོ་བོ་ངོ་མ་འདི་ར་ཨ་ནི་གོངམ་གིས་འོགམ་ལུ་བྱམས་སྐྱོང་། འོག་མ་གིས་གོང་མ་ལུ་གུས་ཞབས། བར་ན་ཅིག་ཏེ་འབྲུག་མི་ཡོངས་བསྡོམས་ག་ར་ཨིན་ཏེ་འབད་དེ་འབད་ས་ཅིག་རུང་ག་ར་གཅིག་གིས་གཅིག་གི་བར་ན་ལུ་བརྩེ་གདུང་དང་དག་སྣང་། ད་ཨ་ནི་ཡོད་འབདཝ་ད་ལུ་ང་བཅས་རྒྱལ་ཁབ་ནང་ལུ་དགའ་སྐྱིད་འདི་ཨ་ནི་རིགས་བྱུང་བྱུངམ་ཨིན་པས་ལགས། ད་ཨ་ནི་དགའ་སྐྱིད་བྱུང་ས་གི་གཞི་ངོ་མ་འདི་ཆོས་ཟེར་རུང་ལམ་ལུགས་སྲོལ་ཟེར་རུང་གཙོ་བོ་ངོ་མ་འདི་ཨ་ནི་ཐ་དམ་ཚིག་འདི་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནི་ལམ་སྲོལ་གྱི་རྩ་བ་འདི་ཐ་དམ་ཚིག་འདི་ལུ་ཐུག་པས། ག་ཅི་སྦེ་དེ་ལུ་ཐུག་པས་ན་ཟེརཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་འདི་ག་ཏེ་ལས་ཐོན་འོང་ཡི་ག་ཟེར་ཁོ་གི་བརྟེན་ས་གི་འབྱུང་ཁུངས་ཅིག་དགོ་པས་ལགས། ཁུངས་ཅིག་དགོ་པས་ལགས། ཨ་ནི་ཁོ་གི་ང་བཅས་ར་ག་ཅི་འབད་རུང་ཆོས་ཀྱི་སླབ་མི་འདི་ཁུངས་འདུག་མེན། ཨ་ནི་རོགས་རྒྱབ་ཁུངས་འདུག་ཟེར་མི་ཅིག་ད་ཨ་ནི་དགོ་པས་ལགས། ཏེ་ལམ་ལུགས་སྲོལ་འདི་རྒྱབ་ཁུངས་དགོ་པས་ལགས། རྒྱབ་ཁུངས་འདི་ག་ཏེ་ལས་ཐོན་ཡི་ཟེརཝ་ད་ལུ་སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ནང་པའི་གི་ཆོས་འདི་ལུ་བརྟེན་ཏེ་གིས་སྦེ་ཐོན་འོངམ་ཨིན། ད་ཨ་ནི་འབད་ནི་འདི་གིས་ཆོས་དང་ལམ་སྲོལ་གྱི་བར་ན་འབྲེལ་བ་འདི་ཡོད་ཟེར་ཞུ་ནི་ཨིན། ལགས། ད་ད་རེས་དུས་ཚོད་ཀྱི་འགྱུར་བ་དང་བསྟུན་འབདཝ་ད་ཚན་རིག་དང་འཕྲུལ་རིག་གི་འགྱུར་བ་ཚུ་ལས་བརྟེན་ཏེ་གིས་སྦེ་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་བལྟ་ནི་ལེ་ཤ་ཐོབ། བཟུང་ནི་ལེ་ཤ་ཐོབ། མཐོང་ནི་ལེ་ཤ་མཐོང་འབདཝ་ད་ལུ་ང་བཅས་ར་སྤྱིར་བཏང་འབྲུག་མི་ཡོངས་དང་དེ་གི་ནང་དོན་འདི་ལས་ང་བཅས་ན་གཞོན་ཚུ་གིས་ལྷབ་སྦྱང་ཅིག་འབད་དགོ་རུང་བལྟ་རྒྱ་མཐོང་རྒྱ་ཅིག་བལྟ་དགོ་རུང་དུམ་གྲ་ཅིག་རྒྱལ་ཁབ་གཞན་གྱི་ལམ་སྲོལ་དང་འབད་ཐངས་བྱ་ཐངས་ལུ་ཤུགས་ཆེ་སུ་ཅིག་སྦེ་འགྱོཝ་ཨིན་པས་ཟེར་ལགས། ཨ་ནི་འབདཝ་ད་ལུ་ང་བཅས་ར་དུས་ཚོད་དང་བསྟུན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ནང་གི་མི་སྡེ་དང་མི་སེར་ན་གཞོན་ཟེར་འབད་ནི་མིན་འདུག། དེ་ཚུ་གི་མནོ་ལུགས་ཅིག་བསྒྱུར་བཅོས་འབད་དགོཔ་སྦེ་མི་གཟིགས་པས་ག་ཟེར་ལགས། ལགས། ད་མ་པ་དེ་གི་ཐད་ལུ་ལྷོདཔ་ད་རོགས་ཧེ་མ་ལས་ཨོ་རྒྱན་གུ་རུ་རིན་པོ་ཆེ་གིས་གསུངས་གནང་ནུག་ལགས། དུས་རྣམས་མི་འགྱུར་མི་རྣམས་འགྱུར་བ་ཡིན་ཟེར། ཏེ་ང་བཅས་ར་གི་ ད་རེས་ང་ར་གིས་ཞུ་བ་ཕུལ་བཞིན་དུ་དོན་རྐང་བཙུགས་སྦེ་ནཱ་བྱོན་པ་གིས་མ་ཚད་ཆོས་སྲིད་གཉིས་ལྡན་གྱི་བརྗོད་དོན་དང་འབྲེལ་བའི་གི་བཀའ་སློབ་དང་ཞལ་བཀོད་འདི་ཚུ་མ་བཏུབ་བཏུབ་སྦེ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་ལས་རིམ་གཟིགས་མི་ཚུ་གིས་འབད་རུང་རིན་པོ་ཆེ་གི་ཁ་ཐུག་ལས་བཅུད་ཅིག་ག་ཅི་གསུངས་གནང་དེས་ཟེར་བ་ཅིན་ཆོས་སྲིད་གཉིས་ལྡན་གྱི་བསྟན་པ་འདི་རྒྱས་དགོཔ་འདྲཝ་ཅིག་འབད་བ་ཅིན་མི་སྡེ་ནང་གཅིག་མཐུན་འདི་གཅིག་སྒྲིལ་འདི་ཁག་ཆེཝ་སྦེ་གསུངས་གནང་དེས་ཟེར་ཞུ་ནི། དེ་ལས་བརྟེན་ཏེ་གིས་སྦེ་ང་བཅས་ག་ར་འབད་རུང་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ང་ར་ཡང་དཔལ་ལྡན་འབྲུག་པ་དང་ད་ཡང་ཕྱོགས་ལས་རྣམ་རྒྱལ་སྦེ་ར་སྡོད་ཚུགས་པའི་གི་རེ་བ་དང་སྨོན་ལམ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་ས་ཡི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉིན་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉིན་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཀེ་བཱལསི་དང་ཨེག་སེ་སོ་རིསི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་29གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་30གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་pema.dorji729@bt.bt དང་1716000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་ལྷ་ཁང་དཀརཔོ་རབ་སྡེ་གྲྭ་ཚང་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་4པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་བསྟན་མདོས་འདི་རང་ཟླ་4པའི་གི་ཚེས་5ལས་10ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17650121ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་འདི་སྤ་རོ་ལུ་སྦེ་སྤྱི་ཟླ་6པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་5པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་17530965ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གྱི་མཉམ་རུབ་ཐོག་དེ་ལས་གོང་འཕེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་སྤྱི་ལོ་2023ཨིན་ཟླ་5པའི་ཨིན་ཚེས་21ལས་ཨིན་ཟླ་7པའི་ཨིན་ཚེས་21ཚུན་གྱི་རིང་ལུ་རྒྱལ་ཡོངས་གསོ་བའི་བརྟག་ཞིབ་ཐེངས་ལྔ་པ་འདི་རྒྱལ་ཁབ་མཐའ་དབུས་མེད་པར་འགོ་འདྲེན་འཐབ་ནི་ཨིན། རྒྱལ་ཡོངས་གསོ་བའི་བརྟག་ཞིབ་ཀྱི་གྲུབ་འབྲས་ཚུ་ཡང་གསོ་བའི་སྲིད་བྱུས་བརྩམ་ནི་གསོ་བའི་ཞབས་ཏོག་གི་དོན་ལུ་འཆར་གཞི་བརྩམ་ནི་དང་མཐུན་རྐྱེན་བསྡུ་སྒྲུབ་འབད་ནིའི་དོན་ལུ་ལག་ལེན་འཐབ་ནི་ཨིན། གསོ་བའི་བརྟག་ཞིབ་ཀྱི་ཆ་ཤས་ཅིག་ཨིན་པའི་ཆ་ལས་རིམ་གྲོའི་ཐོག་ལས་གདམ་ཁ་རྐྱབ་ཡོད་པའི་བཅའ་མར་གཏོགས་མི་ཚུ་ལུ་ཁོང་རའི་ཁྱིམ་ནང་སྦེ་འཕྲོད་བསྟེན་བརྟག་དཔྱད་ཀྱི་ཞབས་ཏོག་ཚུ་ཡང་ཕུལ་ནི་ཨིན། དེ་འབདཝ་ལས་གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གཉིས་མཉམ་རུབ་ཐོག་ལས་འབྲུག་མི་ག་ར་གིས་རྒྱལ་ཡོངས་གསོ་བའི་བརྟག་ཞིབ་ཀྱི་དོན་ལུ་ཕྱག་ཞུ་མི་གསོ་བའི་ལས་བྱེདཔ་དང་བདེ་སྲུངཔ་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན། དབང་འདུས་རྫོང་ཁག་དགའ་སེལ་ལུ་ཤར་གླིང་སྤང་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གསོལ་མཆོད་དེ་རང་ཟླ་4པའི་ཚེས་3ལུ་མགོན་པོའི་སྟོང་ཚོགས་དང་ཚེས་4ལུ་མགོན་པོ་ཚེ་དཔག་མེད་ཀྱི་ཚོགས་འབུམ། ཚེས་5ལུ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡང་སྲིད་རིན་པོ་ཆེ་མཆོག་གིས་ཞབས་དྲུང་དང་ན་མི་ཚོགས་འབུམ་དང་ཚེ་དབང་གནང་ནི་དང་འབྲེལ་གནས་བདག་འབུམ་རིབ་བརྒྱ་ཚར་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེའི་མངའ་འོག་ལུ་ཡོད་པའི་རྐང་གཞིའི་རྒྱ་ཚད་སི་ཀོ་ཡར་ཕིཊ་4814ཅན་མ་དང་ཐིམ་ཕུག་རྫོང་ཁག་སྨད་དབང་རྒེད་འོག་ལུ་རྐང་གཞིའི་རྒྱ་ཚད་ཌིས་13། དེ་ལས་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་ལུ་ཆུ་གཞིའི་རྒྱ་ཚད་ཌིས་832འབད་མི་ཚུ་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་རིན་བཀོད་པ་ཚུ་གིས་ཡིག་ཚང་གི་དུས་ཚོད་ཁར་ཀླད་ཀོར་2336954 དང་17951188 ཡང་ན་773933ཀླད་ཀོར་5 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་གི་སྤྱི་ཚེས་21གི་ཕྱི་རུ་ཆུ་ཚོད་10ལས་སྤྱི་ཚེས་21གི་དྲོ་པ་ཆུ་ཚོད་10ཚུན་དངུལ་ཁང་གི་བརྡ་དོན་འཕྲུལ་རིག་རིམ་ལུགས་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་དངུལ་གཏོང་ལེན་དང་དངུལ་བཏོན་འཕྲུལ་ཆས་ཞབས་ཏོག་ཨེམ་བོབ་དེ་ལས་ཡོངས་འབྲེལ་གྱི་ཐོག་ལས་དངུལ་འབྲེལ་ཞབས་ཏོག་ཚུ་ལག་ལེན་འཐབ་མི་ཚུགས་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་ཐུགས་ཁར་བསྣམས་ཏེ་དངུལ་འབྲེལ་ཞབས་ཏོག་སྤྱོད་མ་དགོ་པར་རང་གི་དགོས་མཁོ་དང་འཁྲིལ་དངུལ་ལངམ་སྦེ་བཏོན་བཞག་གནང་ཟེར་མས། ཏེ་ཨིན་རུང་ཁོང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ཐོག་ལས་ཞབས་ཏོག་སྤྲོད་ཚུགསཔ་བཟོ་ནི་ལུ་བརྩོན་འོང་ཟེར་ཨིནམ་ད་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་འབྲེལ་བ་འཐབ་ས་ལྟེ་བ་དང་གཅིག་ཁར་10955ནང་ལུ་འབྲེལ་བ་འཐབ་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨོཾ་སྭ་སྟི། སྒྱུ་མའི་སེམས་ཀྱི་གནས་ལུགས་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། འདྲེན་མཆོག་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་བཞེད་ཀུན་འགྲུབ་ལམ་བཟང་སྟོན་བཞིན་དུ། ས་གསུམ་རྡོ་རྗེའི་ངོ་བོ་ཞབས་བརྟན་གསོལ། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་བའི་མོས་གུས་ཀྱིས། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་གནང་རྟེན་ཚུ་ད་རེས་གནམ་བྱཱར་གྱི་ཤུལ་ལས་ཐིམ་ཕུག་བཀྲ་ཤིས་རྫོང་ནང་གསོལ་ཐབ་ཕེབས་གནང་སྟེ་ཡོད་ཨིན། འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་ཡུ་ནི་ཝར་སི་ཊི་ཨོཕ་ཨོགསི་ཕོརཌ་གཙུག་ལག་སློབ་སྡེ་ནང་ལས་སློབ་རིམ་10པ་དང་12པའི་ལག་ཁྱེར་འདི་ངོས་འཛིན་ཐོབ་ནི་གི་དོན་ལས་ལཱ་ཚུ་སྤེལ་བའི་བསྒང་ར་འདུག། མི་ཚུ་གིས་རང་སོའི་མི་སྡེ་བརྡ་བརྒྱུད་དང་དངུལ་ཁང་གི་རྩིས་ཁྲ་ཚུ་ཉེན་སྲུང་དང་ལྡནམ་སྦེ་བཞག་ནིའི་དོན་ལས་འགྲུལ་འཕྲིན་ཨང་ཚུ་དུས་མཐུན་འབད་དགོཔ་ཁག་ཆེ་ནི་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་གནང་རྟེན་ཚུ་ད་རེས་གནམ་བྱཱར་གྱི་ཤུལ་ལས་ཐིམ་ཕུག་བཀྲ་ཤིས་རྫོང་ནང་གསོལ་ཐབ་ཕེབས་ཡོདཔ་ཨིན། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་ལམ་ལུགས་དང་འཁྲིལ་ཏེ་ཏེ་ཁ་ཙ་དགུང་ཞག་གཅིག་སེམས་རྟོགས་ཁ་རྫོང་ནང་བཞུགས་པའི་ཤུལ་ལུ་ད་རེས་བཀྲ་ཤིས་ཆོས་རྫོང་ནང་ཕེབས་གནང་ཡི། དེ་ཁར་དད་ཅན་གྱི་མི་བརྒྱ་ལས་བཅད་མི་ཚུ་གིས་ལམ་བདའ་སྟེ་བྱིན་ཅན་གྱི་གནང་རྟེན་ཚུ་ལས་ཕྱག་དབང་ཚུ་ཞུ་ནུག། ཏེ་ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ཐིམ་ཕུག་ལུ་བཞུགས་པའི་ཤུལ་རང་ཟླ་10པའི་ཚེས་1ལུ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་གསོལ་ཐབ་བྱོན་ནི་ཨིན་མས། ཏེ་རྒྱལ་ཁབ་ནང་གསོལ་ཐབ་བྱོན་ནི་གི་སྲོལ་འདི་ཡང་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། འབྲུག་པའི་སློབ་ཕྲུག་66གིས་སང་ཕོད་ཨེ་ཤི་ཡན་མི་ཡོངས་ཀྱི་སློབ་གཉེར་གྲོགས་རམ་བརྒྱུད་དེ་ཏེ་སིང་ག་པོར་ལུ་ཤེས་ཡོན་སྦྱང་ནི་གི་གོ་སྐབས་ཐོབ་ནི་ཨིན་མས། ཏེ་གནད་དོན་དེ་གི་ཐད་ཁར་ཁ་ཙ་ཐིམ་ཕུག་ལུ་སྦེ་སློབ་གཉེར་གྲོགས་རམ་ཐོབ་མི་དང་སིང་ག་པོར་གྱི་གསོ་བའི་ལྷན་ཁག་གི་བར་ན་གན་ཡིག་གུ་ལུ་མཚན་རྟགས་བཀོད་ཡོདཔ་ད་ཏེ་སློབ་ཕྲུག་ཚུ་གིས་ཤེས་ཡོན་ལྷབ་ཚར་བའི་ཤུལ་ལུ་ལོ་ངོ་དྲུག་གི་རིང་སིང་ག་པོར་ལུ་ལཱ་འབད་དགོ་ནི་ཨིན་མས། ཏེ་ད་རེས་ཁོང་སློབ་ཕྲུག་ཚུ་གིས་སློབ་གཉེར་གྲོགས་རམ་ཧྲིལ་བུམ་སྦེ་ཐོབ་མི་དེ་ཤོག་ཐེངས་གསུམ་པ་ཨིནམ་ད་ཏེ་ཤོག་ཐེངས་དང་པ་དེ་ལོ་གསུམ་གྱི་ཧེ་མ་སློབ་ཕྲུག་11གིས་ཐོབ་སྟེ་ཡོདཔ་ཨིན་མས། སློབ་ཕྲུག་ཚུ་གིས་མཐོ་རིམ་སློབ་གྲྭ་ནང་སང་ཕོད་སྤྱི་ཟླ་4པའི་ནང་ལས་གཟིགས་ཞིབ་འབད་ནི་ཨིནམ་ད་ཁོང་ཆ་ཁྱབ་ཀྱིས་གན་ཡིག་དང་འཁྲིལ་ཏེ་ལོ་ངོ་གསུམ་གྱི་གཙུག་ལག་འོག་མའི་སློབ་སྦྱོང་དེ་མཐར་འཁྱོལ་བའི་ཤུལ་མ་སིང་ག་པོར་གྱི་སྨན་ཁང་ཚུ་ནང་ལས་ཕར་ལཱ་འབད་དགོ་ནི་ཨིན་མས། ཏེ་སློབ་ཕྲུག་ཚུ་གདམ་འཐུ་འབད་ནི་གི་དོན་ལས་སློབ་རིམ་12པའི་སྐུགས་ཚད་ཚུ་ལུ་བལྟ་ཡོདཔ་ད་དེ་ཡང་ཁོང་ཆ་ཁྱབ་ཀྱིས་ཚན་རིག་དང་ཨིང་ལིཤ་དེ་ལས་རྩིས་ཀྱི་ཆོས་ཚན་ཚུ་ནང་སྐུགས་ཚད་བརྒྱ་ཆ་70ལས་ཡན་ཆད་ཐོབ་དགོཔ་ཨིན་མས། དེ་བཟུམ་སྦེ་སློབ་རིམ་12པའི་ནང་རྩིས་ཀྱི་ཆོས་ཚན་མ་ལྷབ་མི་ཚུ་སློབ་རིམ་10པའི་རྩིས་ཀྱི་སྐུགས་ལུ་གཞི་བཞག་ཡོདཔ་ད་དེ་ཡང་སྐུགས་ཚད་བརྒྱ་ཆ་70ལས་ཡན་ཆད་དགོཔ་སྦེ་ཨིན་མས། ཏེ་གདམ་འཐུ་གྲུབ་མི་ཚུ་གིས་མཐའ་དཔྱད་ཀྱི་ངག་ཐོག་གི་དྲི་བ་དྲིས་ལན་མ་འབད་བའི་ཧེ་མ་ཨིང་ལིཤ་གནས་ཚད་ཀྱི་ཆོས་རྒྱུགས་ཅིག་བཀལ་དགོཔ་ཨིན་མས། This is a very good opportunity for me to ང་གིས་སློབ་གཉེར་གྱི་གྲོགས་རམ་འདི་ཤེས་ཡོན་དང་རིག་རྩལ་མ་འདྲཝ་ཚུ་ལྷབ་ནི་གི་གོ་སྐབས་ཅིག་སྦེ་མནོ་བསམ་བཏང་དོ། སློབ་སྦྱོང་ཚུ་འབད་ཚར་བའི་ཤུལ་མ་ང་རའི་ལྕོགས་གྲུབ་དང་འཁྲིལ་ཏེ་འབྲུག་པའི་རྩ་བ་གསུམ་ལུ་ཕྱག་ཕྱིད་གང་དྲག་ཞུ་ནི་ཨིན། The best of my abilities after I'm done with the scholarship. ANS, it is a platform to reach to the other world. སིང་ག་པོར་གྱིས་དེ་བཟུམ་གྱི་གོ་སྐབས་གནང་མི་ལུ་གནམ་མེད་ས་མེད་སེམས་དགའ་ཡོདཔ་མ་ཚད་བསམ་ལས་འདས་པའི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། Singaporean team for giving us the opportunity. ད་རེས་འབདཝ་ད་ལུ་ཏེ་མོ་མ་ཐོབ་ཐོབ་ཀྱི་ཏན་ཏན་ར་ཨིན་མས། གནམ་མེད་ས་མེད་སེམས་དགའ་ཡི་ལགས། ཏེ་ཨ་ནི་བཟུམ་འབད་རུང་གོ་སྐབས་གནམ་མེད་ས་མེད་བཟངམ་ཅིག་ཨིན་མས། ཏེ་ཨ་ལོ་ཉུངམ་མེན་པས་ལགས། ཨ་ལོ་66ཏེ་ཁོང་གིས་ད་རེས་གདམ་འཐུ་འབད་དེ་མར་ལུ་ནར་སིང་གི་སྦྱོང་བརྡར་འབད་བར་བཏང་ནི་ཨིན་མས། ཨ་ནི་འབདཝ་ད་ལུ་ཏེ་ང་བཅས་ཕམ་འདི་ཚུ་ག་ར་སེམས་དགའ་སྟེ་ཡོད་ཟེར་ཞུ་ནི། ཏེ་སིང་ག་པོར་གྱི་སློབ་གཉེར་གྲོགས་རམ་གྱི་ས་སྟོང་འདི་ན་ཧིང་34འབད་ས་ལས་དུས་ཅི་ལོག་ལྟབ་མ་ལངམ་ཅིག་གིས་ཡར་སེང་འབད་དེ་འདུག། སློབ་གཉེར་གྲོགས་རམ་ཐོབ་མི་ཤོག་ཐེངས་གཉིས་པའི་སློབ་ཕྲུག་ཚུ་ད་རེས་སིང་ག་པོར་ལུ་ཤེས་ཡོན་སྦྱང་པའི་བསྒང་ར་ཡོདཔ་ཨིན་མས། ཏེ་སིང་ག་པོར་གྱི་འགོ་དཔོན་ཚུ་གིས་བཀོད་མི་ནང་ཁོང་གི་ཁ་ཐུག་ལས་སློབ་གཉེར་གྲོགས་རམ་ཡར་སེང་འབད་མི་དེ་ཡང་ཤོག་ཐེངས་དང་པའི་སློབ་ཕྲུག་ཚུ་གིས་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་མི་དེ་གིས་ཨིན་ཟེར་བཤད་ཅི། One of the reasons why we have increased ང་བཅས་ཀྱིས་ས་སྟོང་ཡར་སེང་འབད་དགོ་པའི་གནད་དོན་གཅིག་འདི་ཤོག་ཐེངས་དང་པའི་སློབ་ཕྲུག་11གིས་ཤེས་ཡོན་གྱི་གྲུབ་འབྲས་ཚུ་ལེགས་ཤོམ་སྦེ་སྟོན་ཚུགས་ནི་དེ་གིས་ཨིན། They did very well in their academic performance. ད་རེས་ཤོག་ཐེངས་དང་པའི་སློབ་ཕྲུག་ཚུ་ལོ་ངོ་གཉིས་པའི་ནང་སློབ་སྦྱོང་འབད་བའི་བསྒང་ཡོདཔ་ད་དུས་ཅི་སློབ་གཉེར་གྲོགས་རམ་ཐོབ་མི་རྩིས་ཏེ་སིང་ག་པོར་ལུ་ཤེས་ཡོན་སྦྱང་མི་འབྲུག་པའི་སློབ་ཕྲུག་111འོང་ནི་ཨིན་མས། ཏེ་སློབ་གཉེར་གྲོགས་རམ་གྱི་ས་སྟོང་དེ་ཡང་ལོ་ལྟར་བཞིན་དུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་ཡུ་ནི་ཝར་སི་ཊི་ཨོཕ་ཨོགསི་ཕོརཌ་ཟེར་མི་གཙུག་ལག་སློབ་སྡེ་ནང་ལས་སློབ་རིམ་10པ་དང་12པའི་ལག་ཁྱེར་འདི་ངོས་འཛིན་ཐོབ་ནིའི་དོན་ལས་ལཱ་ཚུ་འབད་བའི་བསྒང་ར་འདུག། ཏེ་ཚོགས་སྡེ་འདི་གིས་བཀོད་མི་ནང་ཕྱི་རྒྱལ་ཁབ་ཚུ་ནང་ལས་ཕར་ཤེས་ཡོན་སྦྱང་ནི་དང་འདོད་ཡོད་མི་འབྲུག་པའི་སློབ་ཕྲུག་ཚུ་གི་དོན་ལུ་དེ་བཟུམ་གྱི་ངོས་འཛིན་ཐོབ་དགོཔ་འདི་ཁག་ཆེ་ཟེར་ཨིན་མས། ཏེ་ད་རེས་བཟུམ་ཅིག་འབད་བ་ཅིན་སློབ་རིམ་10པ་དང་12པའི་ལག་ཁྱེར་ཚུ་ཡུ་ནི་ཝར་སི་ཊི་ཨོཕ་ཨོགསི་ཕོརཌ་དང་གཞན་མི་རྒྱལ་སྤྱིའི་སྤེལ་ཁང་ཚུ་གིས་ངོས་ལེན་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཧེ་མ་འབད་བ་ཅིན་འབྲུག་པའི་སློབ་གྲྭ་ཆེ་བ་ཚུ་རྒྱ་གར་གྱི་སློབ་གྲྭའི་ཆོས་རྒྱུགས་ཚོགས་སྡེ་དང་གཅིག་ཁར་འབྲེལ་བ་ཡོད་མི་དང་བསྟུན་སློབ་རིམ་10པ་ཚུ་གིས་རྒྱ་གར་གྱི་འབྲིང་རིམ་ཤེས་ཡོན་གྱི་ཆོས་རྒྱུགས་དང་སློབ་རིམ་12པ་ཚུ་གིས་རྒྱ་གར་གྱི་སློབ་གྲྭའི་ལག་ཁྱེར་གྱི་ཆོས་རྒྱུགས་ཚུ་བཀལ་དགོ་དོ་ཡོདཔ་ཨིན་མས། ཨིན་རུང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་སྤྱི་ལོ་2001ལུ་སློབ་རིམ་10པའི་དོན་ལས་འབྲུག་གི་སློབ་གྲྭ་ཆེ་བའི་ཤེས་ཚད་ལག་ཁྱེར་དང་སྤྱི་ལོ་2006ལུ་སློབ་རིམ་12པའི་དོན་ལས་འབྲུག་འབྲིང་རིམ་གོང་མའི་ཤེས་ཡོན་ལག་ཁྱེར་དེ་བྱིན་ནི་འགོ་བཙུགས་ནུག། ཏེ་ཤེས་ཚད་དེ་ལུ་རྒྱ་གར་ལུ་ཡོད་པའི་སློབ་གྲྭའི་ཆོས་རྒྱུགས་བཀོད་ཚོགས་ལྟེ་བ་གིས་ཁོང་རའི་ཤེས་ཚད་འདྲ་མཉམ་གྱི་ཡི་གུ་ཐོབ་རུང་ཡང་འབྲུག་པའི་སློབ་ཕྲུག་ཚུ་ཡུ་ཀེ་ལུ་ཡོད་པའི་University of Oxford བརྩིས་ཏེ་ཡོངས་གྲགས་ཡོད་པའི་མཐོ་རིམ་སློབ་གྲྭ་ཚུ་ནང་ལས་ཕར་འཛུལ་ཞུགས་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་University of Oxford གཙུག་ལག་སློབ་སྡེ་ནང་ལས་ངོས་འཛིན་ཐོབ་མི་དེ་གིས་འབྲུག་པའི་སློབ་ཕྲུག་ཚུ་གཙུག་ལག་སློབ་སྡེ་དེ་ནང་འཛུལ་ཞུགས་འབད་ནི་གིས་མ་དོ་བར་ལོ་གཅིག་གི་རིང་གཞི་རྟེན་སློབ་སྦྱོང་ཡང་འབད་དགོཔ་མི་ཐོན་ནི་ཨིནམ་ལས་ཟད་འགྲོ་གི་ཁེ་ཕན་ཚུ་འབྱུང་ནི་ཨིན་མས། It will be paving a way for the ངོས་འཛིན་འཐབ་མི་དེ་གིས་University of Oxford གཙུག་ལག་སློབ་སྡེ་ནང་ཤེས་ཡོན་སྦྱང་ནི་གི་དང་འདོད་ཡོད་མི་འབྲུག་པའི་སློབ་ཕྲུག་ཚུ་ལུ་ཕན་ཐོགས་འབྱུང་འོང་། ཏེ་University of Oxford གཙུག་ལག་སློབ་སྡེ་དེ་གཞན་མི་གཙུག་ལག་སློབ་སྡེ་ག་ར་གིས་ངོས་འཛིན་འབད་དོ་ཡོདཔ་ལས་ཁོང་གིས་ང་བཅས་ལུ་ངོས་འཛིན་འབད་ད་པ་ཅིན་གཞན་མི་གཙུག་ལག་སློབ་སྡེ་ཚུ་ཡང་ངོས་འཛིན་འབད་འོང་། Them, then we will be recognized by other university too. ཏེ་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་རྒྱ་གར་ལུ་ཡོད་པའི་སློབ་གྲྭའི་ཆོས་རྒྱུགས་བཀོད་ཚོགས་ལྟེ་བ་ལས་བཀོད་རྒྱ་ཐོབ་པའི་ཤུལ་མ་ངོས་འཛིན་ཐོབ་ནི་གི་དོན་ལས་ད་རེས་ཚོགས་སྡེ་དེ་གིས་ཡུ་ཀེ་ལུ་ཡོད་པའི་UKENIC ཟེར་མི་ལས་སྡེ་དང་གཅིག་ཁར་ལཱ་ཚུ་འབད་བའི་བསྒང་ར་འདུག། General Secretary of the COPSI, in རྒྱ་གར་གྱི་སློབ་གྲྭའི་ཆོས་རྒྱུགས་བཀོད་ཚོགས་ལྟེ་བའི་ཡོངས་ཁྱབ་དྲུང་ཆེན་གྱིས་Cambridge Assessment of International Education ཟེར་མི་གཙུག་སྡེ་དང་གཅིག་ཁར་འབྲེལ་བ་འཐབ་དགོ་པའི་བཀོད་རྒྱ་བྱིན་ཡོདཔ་ལས་ང་བཅས་ཀྱིས་འབྲེལ་བ་འཐབ་ཅི། ཏེ་གཙུག་སྡེ་དེ་གིས་ངོས་འཛིན་ཐོབ་ནི་གི་དོན་ལས་UKENIC ཟེར་མི་European Network of Information Centre དང་གཅིག་ཁར་འབྲེལ་བ་འཐབ་དགོ་པའི་སླབ་སྟེ་ཡོདཔ་ལས་ད་རེས་ལཱ་ཚུ་འབད་བའི་བསྒང་ར་ཡོད། And works on behalf of the UK government. ཏེ་ངོས་འཛིན་ཐོབ་ནི་གི་དོན་ལས་ལཱ་ཚུ་ཡང་ན་ཧིང་སྤྱི་ཟླ་8པའི་ནང་ལས་འགོ་བཙུགས་ནུག། དེ་དང་གཅིག་ཁར་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་བཀོད་མི་ནང་ག་དེམ་ཅིག་སྦེ་ངོས་འཛིན་དེ་ཐོབ་པ་ཅིན་འབྲུག་པའི་སློབ་ཕྲུག་ཚུ་ཕྱི་རྒྱལ་ལས་ཕར་ཤེས་ཡོན་སྦྱང་པར་འགྱོ་བའི་སྐབས་ཨའི་ཨེལ་ཊི་སི་ཟེར་མི་རྒྱལ་སྤྱིའི་ཨིང་སྐད་གནས་ཚད་ཀྱི་ཆོས་རྒྱུགས་ཚུ་རྐྱབ་མ་དགོཔ་སྦེ་ཡང་འགྱོ་སྲིད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཕུན་ཚོགས་གླིང་ཨ་མོ་ཆུ་ལུ་གནས་སྐབས་ཀྱི་སྡོད་ཁྱིམ་ཚུ་ཡོད་སའི་ས་གོ་ནང་ལུ་ད་ས་དྲོ་པ་ཆུ་ཚོད་4དང་གཅིག་ཁར་མེ་རྐྱེན་བྱུང་མི་དེ་གིས་ཐོག་གཅིག་འབད་མི་གནས་སྐབས་ཀྱི་ཁྱིམ་ཅིག་འཚིག་ནུག། ཏེ་མེ་རྐྱེན་དེ་གིས་དངུལ་ཀྲམ་ས་ཡ་52་གནས་པའི་ཟ་ཁང་དང་ཡིག་ཚང་ཅིག་གི་རྒྱུ་དངོས་ཚུ་འཚིག་ཡོདཔ་ཨིན་མས། ཨིན་རུང་མེ་རྐྱེན་དེ་བྱུང་བའི་སྐབས་ཁྱིམ་དེ་ནང་ག་ཡང་མ་སྡོདཔ་ལས་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་ཚུ་མེདཔ་ཨིན་མས། ཏེ་ཁྲིམས་སྲུང་མི་སེར་སྡེ་ཚན་གྱིས་མེ་དེ་ཉེ་འདབས་ལུ་ཡོད་པའི་གཞན་ཁྱིམ་ཚུ་གུ་ལུ་བཤིག་ནི་ལས་བཀག་ཚུགས་ཏེ་འདུག། ཏེ་མ་གཞི་མེ་རྐྱེན་དེ་ག་ཅི་ལས་བརྟེན་བྱུང་ཡོདཔ་ཨིན་ན་ཤེས་མ་ཚུགས་པར་ཡོདཔ་ཨིན་རུང་ཁྱིམ་གྱི་ཇོ་བདག་དེ་གིས་བཤད་མི་ནང་ཏེ་གློག་ཐག་ཚུ་ལེགས་ཤོམ་སྦེ་ལག་ལེན་མ་འཐབ་མི་ལུ་བརྟེན་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཏེ་གནད་དོན་དེ་གི་ཐད་ཁར་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་བསྒང་ར་འདུག། སྤུ་ན་ཁ་གླིང་མུ་ཁ་རྒེད་འོག་གུམ་དཀར་མོ་གཡུས་ཚན་ནང་ད་ས་དྲོ་པ་ཐོག་གཉིས་འབད་མི་རང་ལུགས་ཀྱི་ཁྱིམ་ཅིག་རྩ་བ་ལས་ར་མེ་གིས་འཚིག་ནུག། ཏེ་ཨིན་རུང་ཁྱིམ་དེ་ནང་སྡོད་མི་གཙོ་བོ་བཞི་ཆ་ར་འགྱོ་ཐལ་ཏེ་ཡོདཔ་ལས་ཏེ་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་མེདཔ་ཨིན་མས། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་མེ་དེ་ཡང་ཉེ་འདབས་ཀྱི་སྦ་སྒོ་ཅིག་ནང་ལས་འབར་ཏེ་ཁྱིམ་དེ་གུ་ལུ་བཤིག་ནུག་ཟེར་ཨིན་མས། ཏེ་མེ་དེ་ཡང་སྦ་སྒོ་དེ་ནང་གློག་ཐག་ཚུ་ལེགས་ཤོམ་སྦེ་མ་དཀྲི་མི་དང་ཏེ་གོ་ལ་འཁྱུ་ནི་གི་འཕྲུལ་ཆས་དེ་དྲོད་ཚད་ལས་བརྒལ་བཏང་མི་ལུ་བརྟེན་ཏེ་བྱུང་བྱུངམ་བཟུམ་ཅིག་ཡོདཔ་ཨིན་མས། ཏེ་མེ་བསད་མི་སྡེ་ཚན་ཚུ་གིས་མེ་དེ་གཞན་མི་ཁྱིམ་ཚུ་གུ་བཤིག་ནི་ལས་བཀག་ཚུགས་ཏེ་འདུག། ད་རེས་འཛམ་གླིང་སེར་སྦྱངམ་གི་ཉིནམ་ཨིནམ་ད་ཏེ་ཉིནམ་དེ་ཡང་སེར་སྦྱངམ་དེ་མཐའ་འཁོར་གནས་སྟངས་ནང་ལུ་ཏེ་ཁག་ཆེ་བའི་གི་སྐོར་ལས་གོ་བ་བརྡ་སྤྲོད་འབད་ནི་དེ་ལུ་ངོས་འཛིན་འབད་ནུག། ཏེ་ད་རུང་སེར་སྦྱངམ་ཚུ་གིས་མེ་ཏོག་གཅིག་གཅིག་ནང་ལུ་ཟེའུ་འབྲུ་ཚུ་ཕར་ཚུར་བསྐྱལ་དོ་ཡོདཔ་ལས་ཏེ་འཛམ་གླིང་ནང་རི་ཁའི་མེ་ཏོག་90%དེ་ཅིག་ལེགས་ཤོམ་སྦེ་ཤར་ནི་དང་ཏེ་ལོ་ཐོག་གི་ཐོན་ཤུགས་35%དེ་ཅིག་གིས་ཡར་སེང་འབད་ནི་ནང་འགན་ཁུར་འབག་དོ་ཡོདཔ་ཨིན་མས། ཏེ་ཨིན་རུང་ད་ལྟོ་གི་གནས་ཚུལ་དེ་ནང་ལུ་ཏེ་སེར་སྦྱངམ་གི་སྐྱེ་ལྡན་གནས་སྟངས་དང་དཔལ་འབྱོར་གྱི་ཁེ་ཕན་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་སྙན་ཞུ་བསྡུ་སྒྲིག་འབད་དེ་ཡོད་མི་དེ་ཕུལ་གེ། ཐིམ་ཕུག་དཔལ་འཁྱིལ་སློབ་གྲྭ་ནང་ལུ་སློབ་དཔོན་དང་སློབ་ཕྲུག་ཚུ་གིས་སེར་སྦྱངམ་གསོ་དོ་ཡོདཔ་ཨིནམ་ད་སེར་སྦྱངམ་ཚུ་ལེགས་ཤོམ་སྦེ་བཞག་ནིའི་དོན་ལུ་བདུན་ཕྲག་རེ་ནང་ཚར་རེ་བརྟག་དཔྱད་འབདཝ་ཨིན་མས། ཀླི་ནིང་འབདཝ་ད་ལུ་ཡང་ཏེ་ཨ་ནི་ཀུའིན་ཀབ་ཟེར་སླབ་པ་ལགས། ཨ་ནི་ཀུའིན་དེ་མི་གི་ཨ་ནི་ཀུའིན་ཀབ་འདི་བཏོན་དགོ་གོ་ལགས། ཨ་ནི་བཏོན་མ་དགོ་པ་ཅིན་ཏེ་ཨ་ནི་ཀུའིན་འདི་ཨ་ནི་ཀུའིན་གྱིས་འབདཝ་ད་ཨ་ནི་ཌོན་འདི་ཚུ་ལགས། ཨ་ནི་ཌོན་འདི་ཚུ་དེ་ལས་ཨ་ནི་བི་འདི་ཚུ་གི་པོ་པུ་ལེ་ཤཱན་ཡང་ཌིསི་ཊི་བིའུ་ཤཱན་ཨ་ནི་འགྱོ་ནི་གི་ཉེན་ཁ་འདུག་པ་ལགས། ཨ་ནི་ཌིསི་ཊི་བིའུཊ་འགྱོཝ་ད་ལུ་ཏེ་ང་བཅས་ཧོ་ནི་པྲོ་ཌག་ཤཱན་འདི་ལེསི་འགྱོཝ་མས་ཟེར་ཨིན་མས་ལགས། ཏེ་བསིལ་འཇམ་གྱི་དོན་ལས་མཐའ་འཁོར་གཙང་ཏོག་ཏོ་ནང་ཕྱི་ཁ་ལས་གནོདཔ་བཀལ་མ་ཚུགསཔ་སྦེ་དགོཔ་ཨིན་རུང་གོང་འཕེལ་གྱི་འགྱུར་བ་དང་བསྟུན་ས་གཞི་བཅོས་མི་དང་སྨན་རྫས་ལག་ལེན་འཐབ་མི་དེ་གིས་བསིལ་འཇམ་ཚུ་གི་འཚོ་བའི་གནས་སྟངས་ལུ་ཐོ་ཕོག་དོ་ཡོདཔ་ཨིན་མས། One of the main reason why people མི་ཚུ་གིས་བསིལ་འཇམ་གསོ་སྐྱོང་འབད་མི་འདི་ཡང་སྦྱང་སྟོན་ནི་གི་དོན་ལུ་རྐྱངམ་ཅིག་མེན་པར་ཟེའུ་འབྲུ་ཚུ་ཕར་ཚུར་བསྐྱལ་ནི་གི་དོན་ལུ་ཡང་ཨིན་མས། དེ་ཡང་ཟེའུ་འབྲུ་ཚུ་ཕར་ཚུར་བསྐྱལ་མི་དེ་གིས་ཤིང་འབྲས་དང་ལོ་ཐོག་གི་ཐོན་ཤུགས་ཚུ་ཡར་སེང་འབད་ཚུགས་དོ་ཡོདཔ་ལས་མི་ཚུ་གི་འོང་འབབ་ཚུ་བཟོ་ནི་ནང་ཕན་ཐོགསཔ་ཨིན་མས། The overall production will be much more better. ཨིན་རུང་བསིལ་འཇམ་ལུ་བརྟེན་བཞེས་སྒོའི་རྫས་སྦྱོར་དང་ཆང་དེ་ལས་གཞན་ཡང་ཁེ་ཕན་ལེ་ཤ་ཡོདཔ་ལས་དེ་གིས་མི་ཚུ་གི་འོང་འབབ་ཡར་སེང་འབད་ནི་ནང་ལྷན་ཐབས་བྱུང་སྟེ་ཡོདཔ་ཨིན། དེ་གིས་སྦེ་སྒོ་ནོར་ལས་ཁུངས་ཀྱིས་ཤུལ་མའི་ལོ་10གྱི་ནང་འཁོད་དངུལ་ཀྲམ་ས་ཡ་200ལྷགཔ་ཅིག་གིས་ཆང་གི་ཐོན་ཤུགས་ཡར་སེང་འབད་ནི་ནང་དམིགས་གཏད་བསྐྱེདཔ་ཨིན་མས། བུམ་པ་འདྲཝ་ཅིག་འབད་བ་ཅིན་3000དང་4000གི་བར་ན་ཁོང་འདུག་ཟེར་ཞུ་ནི། དེ་འབདཝ་ད་ངེས་ཏིག་སྦེ་ང་བཅས་ར་གི་བསིལ་འཇམ་སྦྱང་སྟོན་འདི་གིས་སྦེ་ཚོང་འབྲེལ་འཐབ་མི་གི་ཏེ་ད་མི་ངོམ་འབདཝ་འདྲཝ་ཅིག་འབད་བ་ཅིན་ཏེ་249དེ་ཅིག་ཡོད་ཟེར་ཞུ་ནི་ལགས། ཧའིབ་ཟེར་སླབ་ཨིན་མས། ཏེ་ཨ་ནི་འདི་15000དེ་ཅིག་འདུག། ཏེ་མ་འོངས་པ་ནང་ལུ་ང་བཅས་ཀྱི་ནཱ་ལས་ཕར་ལུ་ལོ་ངོ་5 དང་10གི་ནང་འཁོད་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་20000གུ་ལུ་ཡར་སེང་འབད་ནི་གི་འཆར་གཞི་ཡོད་ཟེར་ཞུ་ནི། ད་རུང་ལས་ཁུངས་ཀྱིས་སྨན་སྦེ་ལག་ལེན་འཐབ་བཏུབ་མི་དང་གོང་སྦོམ་མཐོ་བའི་ཆང་གི་ཐོན་སྐྱེད་བཏོན་ནི་ནང་གཙོ་རིམ་བཟུང་ནི་ཨིན་མས། དེ་དང་གཅིག་ཁར་ཆང་ཚུ་ཡུན་བརྟན་སྦེ་བཏོན་ནིའི་དོན་ལུ་ཆང་དང་ཆང་ཚགས་ལུ་གནོད་པ་མེད་པའི་ཐབས་ལམ་ཚུ་བལྟ་དོ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། མི་གཅིག་གིས་རང་གི་འགྲུལ་འཕྲིན་གྱི་སིམ་ཀཱཌ་བྱང་ནི་དང་དེ་ཡང་ཅིན་ཧེ་མའི་ཨང་གྲངས་འདི་ལག་ལེན་མ་འཐབ་པར་གསརཔ་ལེན་ཏེ་ཡོད་པ་ཅིན་ཏེ་མི་ངོམ་འདི་གིས་ཁོང་རའི་མི་སྡེ་བརྡ་བརྒྱུད་དང་དངུལ་ཁང་གི་རྩིས་ཁྲ་ཚུ་ནང་ལུ་འགྲུལ་འཕྲིན་ཨང་གསརཔ་འདི་དུས་མཐུན་འབུལ་དགོཔ་ཁག་ཆེ་ནི་ཨིན་མས། ཏེ་དེ་ཡང་བརྒྱུད་འཕྲིན་ལས་སྡེ་དང་དངུལ་ཁང་ཚུ་གིས་OTPཟེར་མི་བརྡ་འཕྲིན་ཚུ་ཧེ་མའི་བརྒྱུད་འཕྲིན་ཨང་གྲངས་ནང་ལུ་བཏང་དོ་ཡོད་ནི་དེ་གིས་ཨིན་མས། ཏེ་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གཉིས་ཀྱིས་ཏེ་སིམ་བྱང་མི་དང་ལག་ལེན་མ་འཐབ་པར་བཞག་མི་གི་འགྲུལ་འཕྲིན་གྱི་ཨང་གྲངས་ཚུ་མི་གཞན་ལུ་བྱིན་དོ་ཡོདཔ་ཨིན་མས། ཏེ་དེ་གིས་སྦེ་དངུལ་ཁང་དང་འགྲུལ་འཕྲིན་གྱི་སིམ་ཀཱཌ་བཙོང་མི་ལས་སྡེ་ཚུ་འབད་སར་ཏེ་དེ་བཟུམ་གྱི་གནད་དོན་དང་འབྲེལ་བའི་ཉོགས་བཤད་བཀོད་མི་མང་སུ་ཐོན་དོ་ཡོདཔ་ཨིན་མས། འགྲུལ་འཕྲིན་གྱི་ཨང་གྲངས་ལོག་སྟེ་ལག་ལེན་འཐབ་མི་དེ་ཡང་སིམ་འདི་ལག་ལེན་མ་འཐབ་པར་བཞག་སྟེ་དུས་ཚོད་བཟོ་ལྟ་ལུ་རྐྱངམ་ཅིག་བྱིན་དོ་ཡོདཔ་ཨིན་མས། ཏེ་བརྒྱུད་འཕྲིན་ལས་སྡེ་ཚུ་གིས་སླབ་མི་ནང་དེ་སྦེ་འགྲུལ་འཕྲིན་གྱི་ཨང་ལོག་སྟེ་ར་བྱིན་དགོ་མི་དེ་ཨང་ཚད་གཅིག་སྦེ་བཞག་སྟེ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཨིནམ་སྦེ་བཤད་ཅི། ཨིན་རུང་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་ལས་སྡེ་གཉིས་དང་འཁྲིལཝ་ད་ཕེསི་བུཀ་དང་ཊེ་ལི་གརམ་དེ་ལས་ཝཊསི་ཨེཔ་བཟུམ་གྱི་མི་སྡེ་བརྡ་བརྒྱུད་ཚུ་ནང་རང་གི་འགྲུལ་འཕྲིན་ཨང་གསརཔ་འདི་དུས་མཐུན་མ་འབད་བ་ཅིན་ཉེན་སྲུང་གི་ཉེན་ཁ་ཡོད་ཟེར་ཨིན་མས། དེ་ཡང་མི་གཅིག་གིས་ཧེ་མ་ལས་རང་གིས་ལག་ལེན་འཐབ་མི་འགྲུལ་འཕྲིན་ཨང་གྲངས་འདི་མི་སྡེ་བརྡ་བརྒྱུད་ཚུ་ནང་ལས་བཏོན་མ་བཏང་པ་ཅིན་ཨང་གྲངས་འདི་མི་གཞན་མི་གཅིག་གིས་ཐོབ་པའི་སྒང་ལས་མི་ངོམ་དེ་གི་འགྲུལ་འཕྲིན་ཨང་གྲངས་འདི་ནང་ལས་ཧེ་མའི་མི་ངོམ་དེ་གིས་ལག་ལེན་འཐབ་མི་མི་སྡེ་བརྡ་བརྒྱུད་ཚུ་བལྟ་ཚུགས་དོ་ཡོདཔ་སྦེ་བཤད་ཅི། དེ་གིས་སྦེ་བརྒྱུད་འཕྲིན་ལས་སྡེ་ཚུ་གིས་མི་ཚུ་གིས་རང་གི་འགྲུལ་འཕྲིན་གྱི་ཨང་སོར་ཡོད་པ་ཅིན་མི་སྡེ་བརྡ་བརྒྱུད་དེ་ཚུ་ནང་འགྲུལ་འཕྲིན་ཨང་གསརཔ་དེ་བཙུགས་དགོ་པའི་རྒྱབ་སྣོན་འབདཝ་ཨིན་མས། ཏེ་ཐིམ་ཕུག་ལུ་འགྲུལ་འཕྲིན་གྱི་སིམ་ཀཱཌ་བཙོང་མི་ཚུ་འབད་ས་ཡང་ཧེ་མའི་འགྲུལ་འཕྲིན་ཨང་གྲངས་ནང་ལས་སྟབས་མ་བདེཝ་ཐོན་ཡོད་པའི་སྐོར་ལས་ཉོགས་བཤད་ལེ་ཤ་ཅིག་ར་ལྷོད་ནུག། So many customers had a complaint. མི་མང་ཤོས་ཅིག་གིས་ར་མི་ངོ་མ་ཤེས་མི་ཚུ་ལས་བརྒྱུད་འཕྲིན་ལེ་ཤ་ཅིག་ར་ལྷོད་ནི་འདུག་ཟེར་སླབ་མས། ཨིན་རུང་ཁོང་ལུ་ལྷོད་མི་བརྒྱུད་འཕྲིན་ཚུ་ཧེ་མ་ལག་ལེན་འཐབ་མི་མི་ངོམ་དེ་གི་ཨིནམ་འདྲས་མནོ་འཛོལ་ཏེ་འོངམ་ཨིན་མས། ཏེ་ང་བཅས་ཀྱིས་ཁོང་ལུ་ཧེ་མ་ལས་ལག་ལེན་འཐབ་ཡོད་མི་བརྒྱུད་འཕྲིན་ཨང་ཨིན་ཟེར་སླབ་དོ། They were customers are telling that we have given the used number. དེ་བཟུམ་སྦེ་དངུལ་ཁང་གི་རྩིས་ཁྲ་ཚུ་ནང་ཡང་ཉེན་ཁ་ཡོདཔ་སྦེ་ཨིནམ་ད་དེ་ཡང་འགྲུལ་འཕྲིན་གྱི་ཨང་གྲངས་ཤུལ་ལས་ལག་ལེན་འཐབ་མི་དེ་གིས་ཧེ་མ་ལག་ལེན་འཐབ་མི་མི་ངོམ་དེ་གི་རྩིས་ཁྲ་གི་མིང་ཐོག་ཁར་OTPལེན་ཚུགས་དོ་ཡོདཔ་སྦེ་ཨིན་མས། རི་ཡུསི་འབདཝ་ད་ལུ་འདི་ད་ལ་ལུ་གིས་སྔོན་མ་ལས་ཡུསི་འབད་དེ་ལས་ལ་ལུ་གིས་ཕར་ཕྱི་ཁར་ག་ཏེ་གུ་ཏེ་འགྱོ་སྦེ་ཁོང་གི་སིམ་བོ་ལོཀ་རྐྱབ་བཞག། ཨ་ནི་འབདཝ་ད་ལུ་འདི་དེ་ལས་ཨ་ནི་སེམ་ནམ་བར་འདི་ད་ཁོང་གི་ཊེ་ལི་ཀོམ་གྱི་ནང་ལས་ཨ་ནི་ནམ་བར་འདི་ལོག་སྟེ་ཨ་ནི་ག་ཅི་ལོ་གསརཔ་བཟོ་སྦེ་ཀསི་ཊ་མར་གསརཔ་ལུ་བཙོངམ་མས་པ་ལགས། དེམ་ཅིག་སྦེ་ད་ཁོང་གིས་ཨ་ནི་སིམ་གྱི་ནམ་བར་འདི་སྔོན་མ་གི་ནམ་བར་འདི་རི་པི་ལེསི་མ་འབད་བར་ད་ནམ་བར་སོ་སོ་ཅེནཇ་འབད་སྦེ་ཨ་ནི་སྦེ་འབད་བ་ཅིན་འདི་OTPའདི་ཚུ་ལྷོད་མི་ཚུགས་པས་པ་ཏེ་ལགས། So you use our numbers in many, like, འགྲུལ་འཕྲིན་ཨང་གྲངས་ཚུ་ཡིག་ཚང་དང་དངུལ་ཁང་དེ་ལས་མི་སྡེ་བརྡ་བརྒྱུད་ཚུ་ནང་ལག་ལེན་འཐབ་ནི་དེ་གིས་རང་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡང་འདུག། དེ་ཡང་དངུལ་ཁང་གི་རྩིས་ཁྲ་གི་དོན་ལུ་OTPལེན་ཏེ་སྟབས་མ་བདེཝ་བཟོ་ནི་གི་ཉེན་ཁ་འདུག། Could be misused. ཏེ་དངུལ་ཁང་ཚུ་ནང་ཡང་འགྲུལ་འཕྲིན་ཨང་གྲངས་སོར་ཡོད་མི་དང་འབྲེལ་བའི་ཉོགས་བཤད་བཀོད་མི་ཐོན་ནུག། དེ་ཡང་མི་ཚུ་གིས་སིམ་གསརཔ་ལེན་ཡོད་མི་ནང་ལུ་དངུལ་བཙུགས་ནི་དང་བཏོན་ཡོད་པའི་བརྡ་དོན་ཚུ་ལྷོད་དོ་ཡོདཔ་ཨིན་མས། དེ་སྦེ་བརྡ་དོན་ལྷོད་མི་དེ་ཡང་སིམ་ལག་ལེན་འཐབ་མི་ཧེ་མའི་མི་ངོམ་དེ་གིས་འགྲུལ་འཕྲིན་ཨང་དེ་ཁོ་རའི་དངུལ་ཁང་གི་རྩིས་ཁྲ་ནང་ལུ་དུས་མཐུན་མ་འབད་ནི་དེ་གིས་ཨིན་ཟེར་བཤད་ཅི། ཨིན་རུང་དངུལ་ཁང་ལ་ལུ་ཅིག་གིས་བཀྲ་ཤིས་བརྒྱུད་འཕྲིན་ནང་ལས་སིམ་ལག་ལེན་མ་འཐབ་པར་ཡོད་མི་ཚུ་གི་ཨང་གྲངས་ཚུ་ལེན་དོ་ཡོདཔ་ལས་དེ་གིས་དངུལ་ཁང་གི་རྩིས་ཁྲ་དང་འབྲེལ་བའི་སྟབས་མ་བདེཝ་ཐོན་མི་དེ་སེལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་མཐུན་སྒྲིལ་ཚོགས་པ་གིས་ད་རེས་ཚོགས་པའི་འདེམས་ངོ་གཉིས་གསལ་བསྒྲགས་འབད་ཡོདཔ་ད་ཏེ་འདེམས་ངོ་གཉིས་ཆ་ར་ཨམ་སྲུ་ཨིན་མས། ཏེ་ཁོང་གཉིས་ཀྱིས་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ཧཱ་དང་སྤ་རོ་རྫོང་ཁག་གི་འདེམས་ཁོངས་ཚུ་ནང་ལས་དོ་འགྲན་འབད་ནི་ཨིན་མས། ཏེ་དེ་དང་གཅིག་ཁར་ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་29གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཟླ་བ་རྒྱལ་མོ་འདི་ཧཱ་རྫོང་ཁག་བྱི་ཀ་ཚོ་ཨི་སོ་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ནུག། ཏེ་སྐྱེས་ལོ་36ལང་ས་མི་ཟླ་བ་ལུ་རྒྱ་གར་ཅེན་ནའི་ལུ་ཡོད་པའི་Asian College of Journalism གི་མཐོ་རིམ་སློབ་གྲྭ་ནང་ལས་བརྡ་བརྒྱུད་ཀྱི་མཐོ་རིམ་གོང་མའི་ཤེས་ཡོན་ཡོདཔ་ཨིན་མས། མོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་སྤྱི་ལོ་2017ཚུན་ཀུན་གསལ་གསར་ཤོག་ནང་གནས་ཚུལ་བསྡུ་ལེན་པ་སྦེ་ཕྱག་ཞུ་བའི་ཤུལ་མ་ལོ་ངོ་དག་པ་ཅིག་གི་རིང་རང་དབང་གི་བརྡ་བརྒྱུདཔ་ཅིག་སྦེ་ལཱ་འབད་ཡོདཔ་ཨིན་མས། དེ་བཟུམ་སྦེ་སྐྱེས་ལོ་30ལང་མི་བྱང་ཆུབ་མཚོ་མོ་གིས་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་སྤ་རོ་རྫོང་ཁག་རྡོ་སྒ་ཤར་པ་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཏེ་མོ་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་Political Science and Sociology གི་ཆོས་ཚན་ནང་མཐོ་རིམ་ཤེས་ཚད་སྦྱངས་ནུག། མོ་གིས་མཐོ་རིམ་ཤེས་ཚད་མཐར་འཁྱོལ་བའི་ཤུལ་ལུ་མང་ཤོས་ཅིག་བཟོ་གྲྭ་ཞབས་ཏོག་ལས་སྡེ་ནང་ཕྱག་ཞུ་ཡོདཔ་ཨིན་མས། ཏེ་བྱང་ཆུབ་ཀྱིས་སྲིད་དོན་ནང་གྲལ་ཁར་མ་གཏོགས་པའི་ཧེ་མ་ཚོང་ལཱ་ཅིག་འབད་དེ་སྡོད་ནུག། དེ་དང་གཅིག་ཁར་ཚོགས་པ་དེ་གིས་ཨམ་སྲུ་ཅིག་ན་གཞོན་འགོ་འདྲེན་པ་སྦེ་ཡང་བསྐོས་ཏེ་འདུག། ཏེ་རྒྱལ་ཁབ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་གི་གྲས་ལས་གཅིག་འབྲུག་མཐུན་སྒྲིལ་ཚོགས་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ནོར་བུ་སྒང་རྒེད་འོག་ནོར་བུ་སྒང་གཡུས་ཚན་ནང་ཆུ་དུང་སྦེ་འགྱོ་སྟེ་ཏེ་འཐུང་ཆུའི་དཀའ་ངལ་ཐོན་ནི་ཡོད་མི་དེ་འཕྲལ་ཁམས་ཅིག་ཁར་བཅོ་ཁ་རྐྱབ་ཚར་ཏེ་ཡོདཔ་ཨིན་མས། དེ་ཡང་དྲུང་ཁག་ཡིག་ཚང་གིས་ཆུ་གི་ཤུགས་ཚད་མར་ཕབ་འབད་ནིའི་དོན་ལུ་ཐབས་ལམ་ཚུ་བཏོན་ཏེ་འདུག། ཏེ་གཡུས་ཚན་དེ་ནང་འཕྲུལ་ཆས་པམཔ་བཙུགས་ཏེ་འཐུང་ཆུ་བཏོན་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་ཕྱེད་དང་གཉིས་ལྷགཔ་ཅིག་བཏང་ཡོདཔ་ད་ཏེ་ལས་འགུལ་གྱི་ལཱ་ཚུ་ཡང་ན་ཧིང་སྤྱི་ཟླ་དང་པའི་ནང་ལས་ཆུའི་དམིགས་བསལ་ལས་རིམ་བརྒྱུད་དེ་བཏོན་ནི་འགོ་བཙུགས་ཡོདཔ་ཨིན་མས། ཏེ་ཨིན་རུང་ཧེ་མ་གཡུས་ཚན་དེ་ནང་འཐུང་ཆུ་མ་བཏོན་པའི་སྐབས་ཏེ་གཡུས་ཚན་དེ་ནང་གི་ཁྱིམ་གུང་པ་40དེ་ཅིག་ཡོད་མི་ཚུ་ཆུ་འོ་བ་དུས་ཡུན་ཆུ་ཚོད་ཕྱེད་དེ་ཅིག་གི་ས་ཁར་འགྱོ་དགོཔ་ཐོན་ཏེ་འདུག། ད་རེས་ནངས་པ་འགོ་འདྲེན་འཐབ་པའི་བསྒང་ལྷོད་མི་Women's National League གི་གོ་སྐབས་རྩེད་འགྲན་ནང་ལུ་ཏེ་ད་རེས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་རྩེད་ཐང་ནང་ཨོ་རྒྱན་ཨེ་ཀ་ཌེ་མི་ཝི་མེནསི་ཨེཕ་སི་དང་ཊཱནསི་པོརཊ་ཡུ་ནའི་ཊེཌ་ལེ་ཌིསི་གི་བར་ན་རྩེད་འགྲན་འབད་ནུག། ཏེ་དེ་ཁར་གོལ་བཞི་དང་ཀླད་ཀོར་སྦེ་ཨོ་རྒྱན་ཨེ་ཀ་ཌེ་མི་ཝི་མེནསི་ཨེཕ་སི་གིས་ཊཱནསི་པོརཊ་ཡུ་ནའི་ཊེཌ་ལེ་ཌིསི་གི་སྡེ་ཚན་འདི་ཕམ་བཏང་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་ཨམ་སྲུའི་རྐང་རྩེད་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་ཏེ་དེ་ནང་ལས་སྡེ་ཚན་དྲག་ཤོས་དྲུག་གིས་Women's National League གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནིའི་གོ་སྐབས་ཐོབ་ནི་ཨིན་མས། ཏེ་ནངས་པ་ཕྱི་རུ་ཆུ་ཚོད་6ལུ་བསམ་རྩེ་ལུ་སྦེ་ཐིམ་ཕུག་ཝི་མེནསི་ཨེཕ་སི་དང་བསམ་རྩེ་ཝི་མེནསི་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕུལ་ཡོདཔ་ཨིན། འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་University of Oxford གཙུག་ལག་སློབ་སྡེ་ནང་ལས་སློབ་རིམ་10པ་དང་12པའི་ལག་ཁྱེར་འདི་ངོས་འཛིན་ཐོབ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་འདུག། མི་ཚུ་གིས་རང་སོའི་མི་སྡེ་བརྡ་བརྒྱུད་དང་དངུལ་ཁང་གི་རྩིས་ཁྲ་ཚུ་ཉེན་སྲུང་དང་ལྡནམ་སྦེ་བཞག་ནིའི་དོན་ལས་འགྲུལ་འཕྲིན་ཨང་ཚུ་དུས་མཐུན་འབད་དགོཔ་ཁག་ཆེ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་རུང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་གློག་སྐམ་ནི་བཟུམ་ཅིག་ཡོདཔ་མ་ཚད་ཏེ་ནུབ་དང་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ཉིནམ་གཉིས་ཀྱི་རིང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་དེ་དང་གཅིག་ཁར་འཕྲོ་མཐུད་དེ་དོ་རུང་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་2གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་ས་བསྐོ་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་སྨན་བཟོ་ནི་དང་བསྟེན་ནི་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་ས་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་སྦྱིན་སྲེག་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་3གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་གསོལ་གསོལ་ནི་གོ་གནས་ས་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་ས་སྐྱའི་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་སའི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9་ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1་དང་སྐར་མ་30་ལས་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཀེ་བཱལསི་དང་ཨེག་སེ་སོ་རིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5་པའི་སྤྱི་ཚེས་29་གི་ཕྱི་རུ་ཆུ་ཚོད་5་ཡི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་30་གི་ཉི་མ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་pema.dorji729@bt.bt དང་17116000་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་ལྷ་ཁང་དཀརཔོ་རབ་སྡེ་གྲྭ་ཚང་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་4་པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་རྟེན་མདོས་འདི་རང་ཟླ་4་པའི་གི་ཚེས་5་ལས་10་ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70་ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17650121ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་འདི་སྤ་རོ་ལུ་སྦེ་སྤྱི་ཟླ་6་པའི་གི་སྤྱི་ཚེས་3་ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་5་པའི་གི་སྤྱི་ཚེས་28་ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་17530965ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གྱི་མཉམ་རུབ་ཐོག་དེ་ལས་གོང་འཕེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་སྤྱི་ལོ་2023་དབྱིན་ཟླ་5་པའི་དབྱིན་ཚེས་21་ལས་དབྱིན་ཟླ་7་པའི་དབྱིན་ཚེས་21་ཚུན་གྱི་རིང་ལུ་རྒྱལ་ཡོངས་གསོ་བའི་བརྟག་བཤེར་ཐེངས་ལྔ་པ་འདི་རྒྱལ་ཁབ་མཐའ་དབུས་མེད་པར་འགོ་འདྲེན་འཐབ་ནི་ཨིན། རྒྱལ་ཡོངས་གསོ་བའི་བརྟག་བཤེར་གྱི་གྲུབ་འབྲས་ཚུ་ཡང་གསོ་བའི་སྲིད་བྱུས་བརྩམ་ནི་གསོ་བའི་ཞབས་ཏོག་གི་དོན་ལུ་འཆར་གཞི་བརྩམ་ནི་དང་མཐུན་རྐྱེན་བསྡུ་སྒྲུབ་འབད་ནིའི་དོན་ལུ་ལག་ལེན་འཐབ་ནི་ཨིན། གསོ་བའི་བརྟག་བཤེར་གྱི་ཆ་ཤས་ཅིག་ཨིན་པའི་ཆ་ལས་རིམ་གྲས་ཐོག་ལས་གདམ་ཁ་རྐྱབ་ཡོད་པའི་བཅའ་མར་གཏོགས་མི་ཚུ་ལུ་ཁོང་རའི་ཁྱིམ་ནང་སྦེ་འཕྲོད་བསྟེན་བརྟག་དཔྱད་ཀྱི་ཞབས་ཏོག་ཚུ་ཡང་ཕུལ་ནི་ཨིན། དེ་འབདཝ་ལས་གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གཉིས་མཉམ་རུབ་ཐོག་ལས་འབྲུག་མི་ག་ར་གིས་རྒྱལ་ཡོངས་གསོ་བའི་བརྟག་བཤེར་གྱི་དོན་ལུ་ཕྱག་ཞུ་མི་གསོ་བའི་ལས་བྱེདཔ་དང་བདེ་སྲུངཔ་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན། དབང་འདུས་རྫོང་ཁག་དགའ་སེ་ལུ་ཤར་གླིང་སྤང་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གསོལ་མཆོད་དེ་རང་ཟླ་4་པའི་ཚེས་3་ལུ་མགོན་པོའི་སྟོང་ཚོགས་དང་ཚེས་4་ལུ་མགོན་པོ་ཚེ་དཔག་མེད་ཀྱི་ཚོགས་འབུམ། ཚེས་5་ལུ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡང་སྲིད་རིན་པོ་ཆེ་མཆོག་གིས་ཞབས་དྲུང་དང་ན་མི་ཚོགས་འབུམ་དང་ཚེ་དབང་གནང་ནི་དང་འབྲེལ་གནས་བདག་འབུམ་རིབ་བརྒྱ་ཚར་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེའི་མངའ་འོག་ལུ་ཡོད་པའི་རྐང་གཞིའི་རྒྱ་ཚད་སི་ཀུ་ཝེར་ཕིཊ་4814ཅན་མ་དང་ཐིམ་ཕུག་རྫོང་ཁག་སྨད་དབང་རྒེད་འོག་ལུ་རྐང་གཞིའི་རྒྱ་ཚད་ཌིས་13། དེ་ལས་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་ལུ་ཆུ་གཞིའི་རྒྱ་ཚད་ཌིས་832འབད་མི་ཚུ་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་རིན་བཀོད་པ་ཚུ་གིས་ཡིག་ཚང་གི་དུས་ཚོད་ཁར་ཀླད་ཀོར་2336954དང་17951188 ཡང་ན་773933་5ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་གི་སྤྱི་ཚེས་21གི་ཕྱི་རུ་ཆུ་ཚོད་10ལས་སྤྱི་ཚེས་21གི་དྲོ་པ་ཆུ་ཚོད་10ཚུན་དངུལ་ཁང་གི་བརྡ་དོན་འཕྲུལ་རིག་རིམ་ལུགས་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་དངུལ་གཏོང་ལེན་དང་དངུལ་བཏོན་འཕྲུལ་ཆས་ཞབས་ཏོག་ཨེམ་བོབ་དེ་ལས་ཡོངས་འབྲེལ་གྱི་ཐོག་ལས་དངུལ་འབྲེལ་ཞབས་ཏོག་ཚུ་ལག་ལེན་འཐབ་མི་ཚུགས་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་ཐུགས་ཁར་བསྣམས་ཏེ་དངུལ་འབྲེལ་ཞབས་ཏོག་སྤྱོད་མ་དགོ་པར་རང་གི་དགོས་མཁོ་དང་འཁྲིལ་དངུལ་ལངམ་སྦེ་བཏོན་བཞག་གནང་ཟེར་མས། དེ་ཨིན་རུང་ཁོང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ཐོག་ལས་ཞབས་ཏོག་སྤྲོད་ཚུགསཔ་བཟོ་ནི་ལུ་བརྩོན་འོང་ཟེར་ཨིནམ་ད་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་འབྲེལ་བ་འཐབ་ས་ལྟེ་བ་དང་གཅིག་ཁར་1095ནང་ལུ་འབྲེལ་བ་འཐབ་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ཕུལ་ནི་འགོ་བཙུགསཔ་ད་ཅི་ག་ཏེ་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ཏེ་ང་བཅས་གནས་ཚུལ་ཞུ་མི་དཔལ་སྒྲོན་ང་ར་དང་ཏེ་སྤ་རོ་འབྲུག་རྒྱལ་དབང་སེ་དཔལ་ཁང་ནང་ལས་བརྡ་ཁ་བསྒྱུར་མི་ཏེ་སློབ་དཔོན་ཐུགས་རྗེ་བཟངམོ་ང་བཅས་གཉིས་ཁ་ཐུག་ལས་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། ཧེ་མ་གི་ཟླཝ་བརྒྱད་ཀྱི་ནང་འཁོད་ལུ་འབྲུག་ལུ་ལྟ་བཤལཔ་52000ལྷགཔ་ཅིག་ལྷོད་དེ་ཡོདཔ་ལས་ལྟ་བཤལ་ལས་ཁུངས་དང་འཁྲིལཝ་ད་རྟགས་མཚན་ལེགས་ཤོམ་ཅིག་ཨིན་ཟེར་བཤད་ཅི། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་ཨ་ནེམ་དམ་ཆོས་ལུ་བསྟན་པ་རྡོར་གདན་མའི་ལས་འགུལ་དང་འབྲེལ་བའི་གི་རྩོད་གཞི་གི་ཐད་ཁར་ལུ་ཉེས་པ་མེད་པའི་གི་ཆོས་འཆད་སྟོན་མི་དེ་ཆེ་མཐོ་ཁྲིམས་ཀྱི་འདུན་ས་གིས་བསྒྱུར་བཅོས་ཧྲིལ་བུམ་མཛད་དེ་བཙོན་ཁྲིམས་ལོ་དགུ་བཀལ་ནུག། ཨ་ལུ་ཚུ་ལུ་ཆུང་ཀུ་སྒང་ལས་ར་རྒྱང་མཐོང་དང་བརྒྱུད་འཕྲིན་བཟུམ་གྱི་འཕྲུལ་ཆས་ཚུ་ཚད་ལས་བརྒལ་ལྟ་བཅུག་མི་དེ་གིས་ཁ་སླབ་ནི་ཚུ་བརྩིས་ཏེ་གནད་དོན་མང་ཤོས་ཅིག་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཧེ་མ་གི་ཟླཝ་བརྒྱད་ཀྱི་ནང་འཁོད་ལུ་འབྲུག་ལུ་ལྟ་བཤལཔ་52000ལྷགཔ་ཅིག་ལྷོད་དེ་ཡོད། དེ་ལུ་ལྟ་བཤལ་ལས་ཁུངས་ཀྱིས་བཀོད་མི་ནང་ལུ་ལྟ་བཤལ་འོང་མི་གི་གྱངས་ཁ་ལུ་བལྟ་བ་ཅིན་ལྟ་བཤལ་ལས་སྡེ་ཚུ་ལོག་སྟེ་ར་ལེགས་ཤོམ་འགྱོ་ཡོད་པའི་གི་རྟགས་མཚན་ཅིག་ཨིན་ཟེར་བཤད་ཅི། ཏེ་རྒྱལ་སྤྱིའི་ལྟ་བཤལཔ་ཚུ་གི་གྲས་ལས་ལྟ་བཤལཔ་མང་ཤོས་ཅིག་ཡུན་བརྟན་གོང་འཕེལ་གྱི་འཐུས་གསརཔ་སྤྲོད་དེ་འོང་མི་ཚུ་ཡོདཔ་ཨིན་མས། ལྟ་བཤལཔ་52000ལྷགཔ་ཅིག་ལྷོད་ས་ལས་རྒྱ་གར་གྱི་ལྟ་བཤལཔ་32500ལྷགཔ་ཅིག་ཞག་རེ་ནང་འཐུས་དངུལ་ཀྲམ་1200སྤྲོད་དེ་འོང་ནུག། དེ་བཟུམ་སྦེ་རྒྱལ་སྤྱིའི་ལྟ་བཤལཔ་19000ལྷགཔ་ཅིག་འབད་ས་ལས་ཕྱེད་ཀ་ལྷགཔ་ཅིག་ཡུན་བརྟན་གོང་འཕེལ་གྱི་འཐུས་གསརཔ་སྤྲོད་དེ་ལྷོད་དེ་ཡོདཔ་ཨིན་མས། ཨིན་རུང་ལྟ་བཤལ་ལས་ཁུངས་དང་འཁྲིལཝ་ད་ལྟ་བཤལཔ་འོང་མི་དེ་གི་ཐོ་བཀོད་དེ་ནང་གཞུང་གི་དོན་ལས་འོང་མི་ཚུ་ཚུད་དེ་འབད་མི་ཟེར་ཨིན་མས། སྤྱིར་བཏང་གི་འདི་ང་བཅས་ག་ར་གིས་དེ་སྦེ་དོགས་པ་ཟ་མས་པ། ཨ་ནི་SDF་འདི་ང་བཅས་ཀྱིས་ཨ་ཙི་ཙི་ཡར་སེང་ནི་འདི་གིས་འདི་གིས་སྦེ་ང་བཅས་ཀྱི་གྱངས་ཁ་འདི་སྦེ་མར་འགྱོཝ་མེན་ན་ཟེར་དེ་སྦེ་མནོཝ་མས་པ། མ་པ་འདི་གིས་ཨ་ཙི་ཙི་འདི་ཐོ་ཕོག་སོང་མནོཝ་མས་ལགས། དེ་འབདཝ་ད་ང་བཅས་ཀྱིས་ད་ཐོ་དང་འཁྲིལ་འབད་བ་ཅིན་དེ་སྦེ་མི་བདེན་མས་ཟེར་མནོ་ནི། ཏེ་འདི་ཡང་ཞུ་དགོ་མི་འདི་རྩ་བ་ར་ང་བཅས་ཐོ་དང་འཁྲིལ་བ་ཅིན་ད་རིས་ཟླཝ་བརྒྱད་ཀྱི་རྩིས་བལྟ་འབད་བ་ཅིན་ཨ་ནི་SDF་རྙིངམ་སྤྲོད་མི་དང་གསརཔ་སྤྲོད་མི་གི་ཐོ་བལྟཝ་ད་ལུ་ད་རིས་འབདཝ་ད་ལུ་སྤྱིར་བཏང་གི་འབད་བ་ཅིན་ད་SDF་གི་འཐུས་གསརཔ་སྤྲོད་མི་འདི་མངམ་སྦེ་གྱངས་ཁ་འདི་མངམ་སྦེ་ཡར་སོ་ཡི་ཟེར་ཞུ་ནི་ལགས། ཏེ་ལྟ་བཤལཔ་རེ་ལས་ཞག་རེ་ནང་ཡུན་བརྟན་གོང་འཕེལ་གྱི་འཐུས་US་ཌོ་ལར་200་ལུ་ཡར་སེང་འབད་བའི་སྐབས་དེ་སྒང་ལྟ་བཤལཔ་གི་ཞབས་ཏོག་བྱིན་མི་ཚུ་གིས་ཚ་གྱང་ཡོད་པའི་སྐོར་ལས་ལོ་རྒྱུས་ཚུ་ཐོན་ཡོདཔ་ཨིན། ཨིན་རུང་ད་རེས་ཀྱི་གནས་སྟངས་དང་འཁྲིལཝ་ད་ལྟ་བཤལཔ་འོང་མི་གི་གྱངས་ཁ་འདི་ལས་ཁུངས་ཀྱིས་ཕོ་ཚོད་དཔག་མི་ལས་ལྷག་སྟེ་འོང་དོ་ཡོདཔ་སྦེ་བཤད་ཅི། ད་ང་བཅས་ཀྱི་ད་རེས་ཀྱི་ཨ་ནི་ཟླཝ་དབྱིན་ཟླ་ལྔ་པའི་གི་ཨ་ནི་གི་གྱངས་ཁ་འདི་ཚུ་བལྟ་བ་ཅིན་ང་བཅས་ཀྱི་དམིགས་གཏད་བསྐྱེད་དེ་འབད་བ་འདི་ལྷགཔ་སྦེ་ཡོདཔ་ཅིག་བརྒྱ་ཆ་ལས་འབད་བ་ཅིན་བརྒྱ་ཆ་47་དང་གཅིག་གིས་མངམ་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་དེ་ལས་སྤྱིར་བཏང་གི་ང་བཅས་ཀྱི་ནཱ་ཨེ་ཤ་ཡ་གི་ལུང་ཕྱོགས་ནང་བལྟ་བ་ཅིན་ཁོང་གིས་ཡང་ད་ལྟོ་འདི་ཧེ་མ་ང་བཅས་ར་2019་གི་ཚེས་དང་ད་རེས་ཀྱི་ནང་བལྟཝ་ད་ལུ་ཁོང་གིས་ཡང་ད་ལྟོ་མར་སྦེ་ར་འདུག་ལགས། ད་ཨ་ནི་འབདཝ་ད་ང་བཅས་རྒྱལ་ཁབ་ཀྱིས་ད་ལྟོ་མ་པ་རྩ་འདི་འགེངས་ཏེ་དེ་འབདཝ་ད་ལུ་གཞན་དང་གཅིག་ཁར་བལྟཝ་ད་ལུ་ང་བཅས་ཀྱིས་ད་ལྟོ་ཨ་ཙི་ལེགས་ཤོམ་སྦེ་ར་འགྱོ་དེས་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་ལྟ་བཤལ་ལམ་སྟོན་ཚོགས་པ་དང་འཁྲིལཝ་ད་རྒྱལ་ཁབ་ནང་ལྟ་བཤལཔ་འོང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་སྦེ་བཤད་ཅི། As DOT has rightly said that the number of tourist arrival ལྟ་བཤལ་ལས་ཁུངས་ཀྱིས་སླབ་དོ་བཟུམ་སྦེ་ར་ལྟ་བཤལཔ་འོང་མི་གི་གྱངས་ཁ་འདི་ཡར་སེང་སོང་ཡོདཔ་མ་ཚད་དམིགས་བསལ་གྱིས་རྒྱ་གར་གྱི་ལྟ་བཤལཔ་འོང་མི་གི་གྱངས་ཁ་འདི་ཡང་ཡར་སེང་སོང་ཡོད། དེ་འབདཝ་ལས་འཕྲལ་འཕྲལ་སྐབས་ང་བཅས་ལྟ་བཤལ་ལམ་སྟོན་ཚུ་བགོ་བཀྲམ་འབད་ནི་ནང་ལཱ་ཁག་བཏང་འདུག། We are having actually sometimes difficulty in actually allocating guides. ཏེ་ཧེ་མའི་ཟླཝ་བརྒྱད་ནང་འབྲུག་ལུ་ལྟ་བཤལཔ་མང་ཤོས་ཅིག་རྒྱ་གར་དང་ཨ་མེ་རི་ཀ་མ་ལེ་ཤི་ཡ་དང་UK་དེ་ལས་ཝེ་ཊི་ནམ་རྒྱལ་ཁབ་ཚུ་ནང་ལས་ཨིན་མས། དེ་དང་གཅིག་ཁར་དུས་ཅི་སྤྱི་ཟླ་བཞི་པའི་ནང་ལྟ་བཤལཔ་13700་ལྷགཔ་ཅིག་འོང་མི་འདི་སྤྱི་ཟླ་གསུམ་པ་དང་ཕྱདཔ་ད་ལྟ་བཤལཔ་7000་ལྷགཔ་ཅིག་གིས་ཡར་སེང་སོང་ནུག། ཏེ་ལྟ་བཤལ་ལས་ཁུངས་ཀྱིས་དུས་ཅི་ལོ་གཅིག་ནང་ལུ་ལྟ་བཤལཔ་98,000་དེ་ཅིག་གི་རྩིས་འོང་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཆུ་བསྐོལ་འཐུང་མི་འདི་ཉེན་སྲུང་ཡོད་དེ་ར་འབད་རུང་འཕྲལ་ཁམས་ཅིག་ཁར་ལུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ཆུ་བསྐོལ་འདི་ཡུན་རིངམོ་སྦེ་བཞག་པ་ཅིན་དེ་གིས་གཟུགས་ཁམས་འཕྲོད་བསྟེན་ལུ་གནོད་པ་འབྱུང་ནི་གི་ཉེན་ཁ་ཡོདཔ་ཨིན་མས། ཏེ་དཔལ་འབྲུག་ཞིབ་འཇུག་ལྟེ་བ་གིས་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་དང་གཅིག་ཁར་ཚན་རིག་གི་བརྟག་དཔྱད་ཅིག་འབད་བའི་སྐབས་ལུ་ཆུ་བསྐོལ་འདི་དུས་ཡུན་ཆུ་ཚོད་48་ཀྱི་རྒྱབ་ལས་ཆུ་ནང་འབུཔ་བཏགས་ཏེ་དེ་གིས་གནོད་པ་འབྱུང་ནི་གི་ཉེན་ཁ་ཡོདཔ་སྦེ་ཐོན་ནུག། ཞིབ་འཚོལ་གྱི་འགོ་འཛིན་དྲུང་འཚོ་འཇིགས་མེད་སེང་གེ་གིས་སླབ་མི་ནང་ཞིབ་འཚོལ་གྱི་སྐབས་ཆུ་བསྐོལ་མི་དང་མ་བསྐོལ་མི་རླངས་པ་བཞི་གུ་ཚན་རིག་གི་བརྟག་དཔྱད་འབད་ཡི་ཟེར་ཨིན་མས། དེ་ཡང་ཆུའི་དཔེ་ཚད་ཅིག་ཁེག་སྒྲོམ་ནང་ལུ་དྲོད་ཤུགས་ཌིག་རི་སེལ་སི་ཡཱས་2་དང་8་ཀྱི་བར་ན་བཞག་མི་དང་དཔེ་ཚད་གཉིས་པ་དེ་ཁང་མིག་གི་དྲོད་ཤུགས་ནང་བཞག་ནི། དེ་ལས་དཔེ་ཚད་གསུམ་པ་དེ་དྲོད་ཤུགས་ཌིག་རི་སེལ་སི་ཡཱས་37་ཡོད་མི་དྲོད་ཡོད་པའི་ཧོད་ནང་བཞག་ནི་དང་དཔེ་ཚད་བཞི་པ་དེ་ཆུ་མ་བསྐོལ་བར་ཁང་མིག་གི་དྲོད་ཤུགས་ནང་བཞག་མི་ཆུ་ཚུ་གུ་ཞིབ་འཇུག་འབད་ནུག། ཏེ་ཆུ་རླངས་པ་བཞིཔོ་དེ་ཡང་དུས་ཡུན་ཆུ་ཚོད་24་གི་བར་ན་ཚར་རེ་བརྟག་དཔྱད་འབད་དེ་ཉིནམ་གསུམ་གྱི་རིང་བརྟག་དཔྱད་འབད་ཡོདཔ་ཨིན་མས། དེ་སྒང་ཚན་རིག་ཁང་ནང་བརྟག་དཔྱད་འབད་མི་ཚུ་གིས་ཆུ་ནང་ལུ་རྫས་སྦྱོར་དང་ནད་འབུཔ་ཡོདཔ་མེདཔ་གི་བརྟག་དཔྱད་ཚུ་འབད་ནུག། ཆུ་འདི་བསྐོལ་ཞིནམ་ལས་ཆུ་ཚོད་24་གི་བར་ན་འདི་གནམ་མེད་ས་མེད་དཀའ་ངལ་ཅིག་ག་ནི་ཡང་མིན་འདུག། དེ་འབདཝ་ད་ད་48་ལས་བརྒལ་བ་ཅིན་འདི་ཨ་ཙི་ནད་འབུཔ་སྐྱེ་ནི་འདུག་སྨ་རེ་ཟེར་བའི་གི་ཏེ་ཨ་ནི་གྲུབ་འབྲས་འདི་དེ་སྦེ་ཐོན་ཡི་ཟེར་ཞུ་དོ་ལགས། དེ་ལས་དོ་རུང་ང་ཨ་ཙི་ཅིག་ཏེ་ཨ་ཙི་ཅིག་ཏེ་ཨ་ནི་འབད་ནི་འདི་ནུག་ལགས། ཨ་ཙི་ལེགས་ཤོམ་སྦེ་ཏེ་དབྱེ་དཔྱད་འབད་ནི་འདི་དོ་རུང་72་མེན་སྨོ་ལགས། ག་དེམ་ཅིག་ར་བཞག་སྟེ་འབད་རུང་ཏེ་ང་བཅས་ཁེག་སྒྲོམ་ནང་བཞག་སྟེ་འབད་རུང་ཏེ་ཆུ་ཚོད་48་ལས་འདི་ཏེ་བཞག་ནི་གི་མི་བཏུབ་པས་ཟེར་ལགས། དོ་རུང་ཁོ་གིས་སླབ་མི་ནང་བརྟག་དཔྱད་ཀྱི་སྐབས་ལུ་ཆུའི་དྭངས་སྙིགས་དང་pH level་དེ་ལས་ཨལ་ཀ་ལ་ནི་ཊི་དང་ཚྭ་ཡི་ཁྱད་པར་ཚུ་འགྱུར་འགྱོ་དོ་ཡོདཔ་སྦེ་བཤད་ཅི། ངོས་འཛིན་འབདཝ་ད་ལུ་ག་ཅི་འདུག་ཟེར་བ་ཅིན་ཏེ་ཁོ་ཨ་ནི་ཨིན་མས་ལགས། Coagulase negative staphylococci ཟེར་མི་ཀོན་ཟེར་མི་མས་ལགས། ཨ་ནི་འདི་ཨིན་པས་ཟེར་ཁོང་གིས་དེ་སྦེ་བཤད་དེས་ཟེར་ཞུ་དོ་ལགས། ཏེ་ཨ་ནི་འདི་ང་གིས་ཏེ་ད་འཚོལ་ཞིབ་འབད་ལི་ཊ་རེ་ཅར་རི་བིའུ་ཟེར་མི་ལགས། ཨ་ནཱ་ལས་ཕར་ཨ་ཙི་ཅིག་ཨ་ནི་སྦེ་ལྷག་བལྟཝ་ད་ལུ་ཏེ་ཁོ་གིས་མ་པ་ང་བཅས་པགས་ཀོ་ནང་ལས་ཕར་རེག་འབདཝ་ད་ཏེ་ནད་གཞི་ག་ནི་ཡང་མི་སྐྱེ་ཟེར་མས་ལགས། ཏེ་ག་དེམ་ཅིག་སྦེ་ཏེ་གནམ་མེད་ས་མེད་ཏེ་རྒྱ་ཆེཝ་སྦེ་ར་ང་བཅས་ཕོཝ་ནང་ལས་ཕར་འཛུལ་ཨིན་ཕེག་ཤཱན་ཏེ་ཨ་ནི་བཟུམ་ཐོབ་ནི་གི་ཉེན་ཁ་ཡོད་ཟེར་ཨ་ནི་སྐད་དེ་ཚུ་ཞུ་དོ་ལགས། ཏེ་ཞིབ་འཚོལ་འགོ་འཛིན་གྱིས་སླབ་མི་ནང་དེ་སྦེ་ཞིབ་འཇུག་འབད་མི་དེ་གིས་མི་ཚུ་གི་ནང་དུ་ཚ་གྱང་ལང་བཅུག་ནི་གི་དོན་ལུ་མེན་པར་གསོ་བ་རིག་པ་གི་ཞིབ་འཇུག་འབད་ནི་གི་དོན་ལས་འགོ་འདྲེན་འཐབ་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་སྲུང་འཛིན་སྐྱོང་གི་ལམ་ལུགས་འདི་ནད་ཡམས་ཀྱི་གནས་སྟངས་ནང་ལུ་མི་ཚུ་རྫོང་ཁག་ཅིག་ནང་ལས་གཞན་མི་རྫོང་ཁག་ཚུ་ནང་རྒྱུན་འགྲུལ་འཐབ་མི་ཚུ་ལྟ་རྟོག་འབད་ནི་གི་དོན་ལས་ཁག་ཆེ་བའི་གི་ཐབས་ལམ་ཅིག་སྦེ་ལག་ལེན་འཐབ་ཡོདཔ་ཨིན། ཏེ་ལམ་ལུགས་འདི་ད་རེས་རྒྱལ་ཁབ་ནང་ལུ་ལག་ལེན་འཐབ་སྟེ་ར་ཡོད་རུང་ཕུན་ཚོགས་གླིང་ལུ་རིན་ཆེན་སྡིངས་རྒྱལ་སྲུང་དང་ས་མཚམས་སྒོ་ར་ཚུ་བརྒྱུད་དེ་རྒྱུན་འགྲུལ་འཐབ་མི་ཚུ་རྒྱལ་སྲུང་ཚུ་ནང་ལུ་བྱ་སྒོའི་ལམ་ལུགས་ལེ་ཤ་སྦེ་ཡོད་མི་དང་གྱལ་རིངམ་སྦེ་གནས་ཏེ་སྡོད་དགོཔ་ཐོན་མི་ལུ་དབུགས་སྐམ་སྟེ་འདུག། ཨིན་རུང་རྒྱལ་སྲུང་ཁར་ཡོད་པའི་གི་འགོ་དཔོན་ཚུ་གིས་སླབ་མི་ནང་ལམ་ལུགས་འདི་ལས་བརྟེན་ཏེ་ལམ་འགྲུལ་ཉེན་སྲུང་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་སེལ་ཚུགས་ཏེ་ཡོད་ཟེར་བཤད་ཅི། དེ་ཡང་འཕྲལ་ཁམས་ཀྱི་ཟླཝ་ཚུ་ནང་ལུ་དེད་གཡོགཔ་ལེ་ཤ་ཅིག་ར་ཡིག་ཆ་རྫུན་མ་ཚུ་འབག་སྟེ་ཡོདཔ་སྦེ་བདའ་ཟུན་ཡོདཔ་ལས་དབང་འཛིན་ཚུ་གིས་ཁོང་ཆ་ཁྱབ་ལུ་ཁྲིམས་ཀྱི་དང་ལེན་ཚུ་འབད་ནི་ནང་ལུ་ཕན་ཐོགས་བྱུང་སྟེ་འདུག། ཕུན་ཚོགས་གླིང་ལུ་རྒྱལ་སྲུང་མང་རབས་ཅིག་ཡོད་མི་ཚུ་གི་གྲས་ལས་ནཱ་རིན་ཆེན་སྡིངས་ལུ་ཡོད་པའི་གི་རྒྱལ་སྲུང་འདི་ཁག་ཆེ་ཤོས་ཅིག་ཨིན་མས། ཏེ་རྒྱལ་སྲུང་འདི་ནང་ལས་ཉིན་ལྟར་བཞིན་དུ་ར་སྣུམ་འཁོར་བརྒྱ་ལས་བཅད་དེ་རྒྱུན་འགྲུལ་འཐབ་དོ་ཡོདཔ་ཨིན། ཏེ་ནཱ་ལུ་ཡོད་པའི་ཁྲིམས་སྲུང་འགག་པ་ཚུ་གིས་སླབ་མི་ནང་ལུ་ན་ཧིང་ས་མཚམས་ཀྱི་འཛུལ་སྒོ་ཚུ་སྒོ་ཕྱེ་མི་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་མི་20་དེ་ཅིག་གིས་མི་བཞོན་མི་གི་ངོ་སྤྲོད་ལག་ཁྱེར་དང་སྣུམ་འཁོར་བཏང་ཆོག་པའི་གི་ཆོག་ཐམ་ཚུ་ལག་ལེན་འཐབ་སྟེ་ཡོདཔ་སྦེ་བདའ་ཟུན་ཏེ་ཡོད་ཟེར་ཨིན་མས། ན་ཧིང་སྤྱི་ཟླ་དགུ་པ་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་ཕུན་ཚོགས་གླིང་ལུ་ཡོད་པའི་རྒྱལ་སྲུང་གཉིས་ཀྱི་ས་གོ་ནང་ལས་སྣུམ་འཁོར་བཏང་ཆོག་པའི་ཆོག་ཐམ་དང་མི་ཁུངས་ངོ་སྤྲོད་ལག་ཁྱེར་རྫུན་མ་ཚུ་འབག་མི་མི་ངོམ་40་དེ་ཅིག་བདའ་ཟུན་ཏེ་འདུག། མ་གཞི་མི་ལ་ལུ་ཅིག་གིས་དེ་བཟུམ་གྱི་བྱ་ངན་འདི་གནད་དོན་ཆུང་ཀུ་སྦེ་བརྩི་དོ་ཡོདཔ་ཨིན་རུང་འགོ་དཔོན་ཚུ་གིས་འབད་བ་ཅིན་གཡོ་སྒྱུ་དང་མགུ་སྐོར་གྱི་ལཱ་ཅིག་འབདཝ་ལས་ཁྲིམས་འགལ་གྱི་གྲངས་སུ་ཚུདཔ་ཨིན་ཟེར་བཤད་ཅི། དེ་ཡང་འགོ་དཔོན་ཚུ་གིས་བཀོད་མི་ནང་མི་མང་ཤོས་ཅིག་གིས་ར་ཡིག་ཆ་རྫུན་མ་ཚུ་ལག་ལེན་འཐབ་པའི་སྐབས་ཉེས་པ་ག་དེ་སྦེ་ཕོག་དོ་ཡོདཔ་ཨིན་ན་གི་སྐོར་ལས་མ་ཤེསཔ་བཟུམ་ཅིག་འདུག་ཟེར་བཤད་ཅི། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་གཡོ་སྒྱུ་དང་མགུ་སྐོར་རྐྱབ་ནི་ཉེས་པ་ཡང་དྲགས་འབདཝ་ལས་བཙོན་ཁྲིམས་ཟླཝ་1་ལས་མཐོ་ཤོས་ལོ་1་ཚུན་ཕོག་འོང་ཟེར་ཨིན་མས། དེ་དང་གཅིག་ཁར་རྒྱལ་སྲུང་ཚུ་ནང་ལུ་ཡིག་ཆ་རྫུན་མ་ལག་ལེན་འཐབ་མི་འདི་འབྲུག་མི་ཚུ་གིས་མ་དོ་བར་རྒྱ་གར་གྱི་མི་ཁུངས་ཚུ་ཡང་ཐོན་དོ་ཡོདཔ་ཨིན་མས། དེ་གིས་སྦེ་བྱ་ངན་འབད་མི་ཚུ་བདའ་ཟུན་པའི་ཤུལ་མ་འགོ་དཔོན་ཚུ་གིས་འབྲེལ་ཡོད་མི་ངོམ་ཚུ་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་བཏང་སྟེ་ཁྲིམས་ཀྱི་དང་ལེན་ཚུ་འབད་དེ་འདུག། དེ་དང་གཅིག་ཁར་ཁྲིམས་སྲུང་འགག་པ་ཚུ་གིས་བཤད་མི་ནང་ལུ་རྒྱལ་སྲུང་ཁར་ལུ་དེ་བཟུམ་གྱི་འཛིན་སྐྱོང་གི་ལམ་ལུགས་བཙུགས་མི་དེ་གིས་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་གི་གནད་དོན་ཚུ་ལྟ་རྟོག་འབད་ནི་གི་ནང་ལུ་ལྷན་ཐབས་འབད་དེ་ཡོདཔ་ཨིན་མས། ཏེ་ཁོང་གིས་སླབ་མི་ནང་ལུ་སྣུམ་འཁོར་ཐུག་རྐྱེན་དང་འབྲེལ་བའི་གི་སྟབས་མ་བདེཝ་ཚུ་ཡང་མར་ཕབ་འབད་དེ་ཡོདཔ་སྦེ་བཤད་ཅི། ཏེ་རྒྱལ་ཁབ་ནང་ལུ་སྣུམ་འཁོར་དང་འབྲེལ་བའི་གི་ཁྲིམས་འགལ་མཐོ་ཤོས་དེ་ར་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་དེ་ཨིན་མས། ད་རུང་ཁྲིམས་སྲུང་འགག་པ་ཚུ་གིས་བཤད་མི་ནང་ལུ་ལམ་ལུགས་འདི་གིས་སྦེ་ཆང་འཐུང་སྟེ་སྣུམ་འཁོར་བཏང་མི་ཚུ་ལྟ་རྟོག་འབད་ནི་ནང་ལུ་ཕན་ཐབས་བྱུང་ཡོདཔ་མ་ཚད་དེ་དང་གཅིག་ཁར་ལུ་སྣུམ་འཁོར་ཐུག་རྐྱེན་ལས་བྱུང་བའི་སྐབས་ལུ་ཡང་ལམ་ལུགས་འདི་གིས་སྦེ་ཕན་ཐོགས་ཚུགས་ཏེ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། རྒྱལ་གཞུང་འབྲུག་གི་དགའ་བདེ་གིས་ལོ་ངོ་40་མ་ལངམ་ཅིག་གི་རིང་ཁྲིམས་འགལ་གྱི་ལཱ་འབད་མི་ཚུ་སྦྱོང་བརྡར་འབད་ཡོད་པའི་རོ་ཁྱི་ཚུ་ལག་ལེན་འཐབ་སྟེ་བཟུང་སྟེ་ར་ཡོདཔ་ཨིན། དེ་ཡང་སྨྱོ་རྫས་ནག་ཚོང་འཐབ་མི་ཚུ་བཟུང་ནི་ལས་འགོ་བཙུགས་ཏེ་གཞུང་ལམ་བདའ་སྟེ་ཞིབ་དཔྱད་འབད་ནི་ཚུ་ནང་ལུ་རོ་ཁྱི་ཚུ་ལག་ལེན་འཐབ་ཨིན་མས། ཏེ་ད་ལྟོ་གི་གནས་ཚུལ་ནང་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་སྒྲོལ་མ་གིས་སྦྱོང་བརྡར་འབད་ཡོད་པའི་རོ་ཁྱི་ཚུ་གིས་རྒྱལ་ཁབ་འདི་ཉེན་སྲུང་དང་ལྡནམ་སྦེ་བཞག་ནི་ནང་ལུ་ག་དེ་སྦེ་ར་ཕན་ཐོགས་དོ་ཡོདཔ་ཨིན་ན་གི་སྐོར་ལས་གནས་ཚུལ་བསྡུ་ལེན་འབད་ཡོད་མི་འདི་ཕུལ་གེ། ད་རེས་སྦྱོང་བརྡར་མ་བཏུབ་བཏུབ་སྦེ་ར་འབད་ཡོད་པའི་རོ་ཁྱི་45་གིས་སྨྱོ་རྫས་དང་མཚོན་ཆ་དེ་ལས་རྫས་བམ་གྱི་རིགས་ཚུ་ཞིབ་དཔྱད་འབད་ནི་ནང་ཕན་ཐོགས་དོ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེ་ནང་ལེབ་ར་ཌོར་རི་ཊི་བར་ཟེར་མི་རོ་ཁྱི་གི་རིགས་43་དང་ཇར་མན་ཤེ་པརཌ་ཟེར་མི་རོ་ཁྱི་གི་རིགས་གཉིས་ཡོདཔ་ཨིན་མས། རོ་ཁྱི་28་ལུ་སྦྱོང་བརྡར་ཚུ་བྱིན་ཚར་ཏེ་ཡོདཔ་ད་རོ་ཁྱི་16་ལུ་སྦྱོང་བརྡར་བྱིན་པའི་བསྒང་ར་འདུག། For now, we have a canine unit which ད་རེས་ང་བཅས་ཀྱི་རོ་ཁྱི་ཚུ་དམིགས་བསལ་གྱིས་ར་སྨྱོ་རྫས་དང་རྫས་བམ་གྱི་རིགས་དེ་ལས་བྱ་ངན་འབད་མི་ཚུ་བཟུང་ནི་ནང་ལག་ལེན་འཐབ་དོ། ཏེ་ང་བཅས་ཀྱི་རོ་ཁྱི་ཚུ་ལེགས་ཤོམ་སྦེ་ར་ལག་ལེན་འཐབ་དོ་ཡོདཔ་ལས་ད་ལྟོ་ཚུན་ཚོད་གྲུབ་འབྲས་ཡང་ལེགས་ཤོམ་སྦེ་ར་ཐོན་ཡི། ཏེ་རོ་ཁྱི་ཚུ་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་པས། For the criminal tracking also. ཏེ་རོ་ཁྱི་ཚུ་ཡང་རྒྱལ་སྲུང་ཚུ་ནང་དང་གཞུང་ལམ་བདའ་སྟེ་ཞིབ་དཔྱད་ཚུ་འབད་ནི་དེ་ལས་ཕྱི་རུ་ཉེན་སྲུང་ལྟ་སྐོར་འབད་ནི་དང་བྱ་ངན་འབད་སའི་ས་གོ་ཚུ་ནང་ལག་ལེན་འཐབ་ཨིན་མས། ད་རེས་སྦྱོང་བརྡར་འབད་ཡོད་པའི་རོ་ཁྱི་ཚུ་ཡང་ཐིམ་ཕུག་དང་ཕུན་ཚོགས་གླིང་སྤ་རོ་དང་དགེ་ལེགས་ཕུག་དེ་ལས་བསམ་རྩེ་དང་བསམ་གྲུབ་ལྗོངས་མཁར་རྫོང་ཁག་ཚུ་ནང་ཡོདཔ་ཨིན་མས། དེ་བཟུམ་སྦེ་རྒྱལ་གཞུང་འབྲུག་གི་འགག་སྡེའི་ཧོངས་ལས་ཞབས་ཏོག་འདི་རྫོང་ཁག་མང་སུ་ཅིག་ནང་ལས་ཕར་བྱིན་ནི་གི་ལཱ་འགོ་ཡོདཔ་ཨིན་མས། We are trying to make our handlers ང་བཅས་ཀྱིས་སྦྱོང་བརྡར་བྱིན་མི་ཚུ་ལྕོགས་གྲུབ་ཅན་ཅིག་སྦེ་བཟོ་ནི་གི་རྩིས་རྐྱབ་དོ། དེ་བཟུམ་སྦེ་རོ་ཁྱི་ཚུ་ལུ་ཡང་སྦྱོང་བརྡར་ལེགས་ཤོམ་སྦེ་བྱིན་ཏེ་སྨྱོ་རྫས་ཀྱི་གནད་དོན་ཚུ་ཞིབ་དཔྱད་འབད་ནི་ནང་ཐབས་ལམ་དྲག་ཤོས་ཅིག་སྦེ་བཟོ་ནི་སྦེ་ཨིན། ཏེ་ད་རེས་ང་བཅས་ལུ་སྦྱོང་བརྡར་བྱིན་སའི་ས་གོ་མ་ལང་པའི་དཀའ་ངལ་ཐོན་ཏེ་སྦེ་ཡོད། ཨིན་རུང་ཐབས་ལམ་ཚུ་བཏོན་མི་གང་ར་ཡོདཔ་ལས་མགྱོགས་པ་ར་ས་གོ་ཅིག་ཐོབ་ཚུགས། You know, shortage in the space, and we are looking for a training ground. ད་རེས་རོ་ཁྱི་ཚུ་ལྕམ་སྒང་རོ་ཁྱི་སྦྱོང་བརྡར་ལྟེ་བའི་ནང་སྦྱོང་བརྡར་བྱིན་པའི་གང་ར་ཡོདཔ་ད་རོ་ཁྱི་ཚུ་ཡང་ཐའི་ལེནཌ་དང་རྒྱ་གར་ལས་ནང་འདྲེན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཡོངས་གྲགས་ལུ་ཨ་ནེམ་དམ་ཆོས་ཟེར་སླབ་མི་དམ་ཆོས་ཆོས་སྒྲོན་ལུ་བསྟན་པ་རྡོར་གདན་མ་དང་འབྲེལ་བའི་གི་རྩོད་གཞིའི་ཐད་ཁར་འཁྲུན་ཆོད་བཏོན་ཡོད་མི་དེ་ཆེ་མཐོ་ཁྲིམས་ཀྱི་འདུན་ས་གིས་ཧྲིལ་བུམ་བསྒྱུར་བཅོས་མཛད་དེ་འདུག། དེ་ཡང་ཆེ་མཐོ་ཁྲིམས་ཀྱི་འདུན་ས་ལས་གཟའ་ལྷགཔ་གི་ཚེ་ཨ་ནེམ་དམ་ཆོས་ཀྱིས་བསྟན་པའི་སྐུ་འདྲ་བཞེངས་ནིའི་ལས་འགུལ་གྱི་མ་དངུལ་ཚུལ་མིན་སྤྱོད་མི་དང་འོང་འབབ་དང་མ་འཁྲིལ་བའི་གི་རྒྱུ་ཉེས་ཚུ་ཡོད་མི་ལུ་བརྟེན་བཙོན་ཁྲིམས་ལོ་དགུ་བཀལ་ནུག། ཏེ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་རྩོད་གཞི་དེ་གི་ཐད་ཁར་ལུ་ཨ་ནེམ་དམ་ཆོས་ལུ་ཉེས་པ་མེད་པའི་གི་འཁྲུན་ཆོད་བཏོན་ཡོདཔ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གི་འཁྲུན་ཆོད་ལུ་བསམ་མ་རྫོགས་པར་དུས་ཅི་སྤྱི་ཟླ་དང་པའི་ནང་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ཏེ་འཁྲུན་ཆོད་དང་འཁྲིལཝ་ད་སྟོན་པ་རྡོར་གདན་པའི་ལས་འགུལ་འདི་བླམ་ཚེ་རིང་དབང་འདུས་ཀྱིས་འགོ་འདྲེན་འཐབ་ཡོད་རུང་སྒེར་གྱི་ལས་འགུལ་མེན་པར་གཞུང་གི་ལས་འགུལ་ཨིནམ་སྦེ་བཀོད་ནུག། དེ་ཡང་འཁྲུན་ཆོད་ནང་ལུ་གཞུང་གིས་འཁོར་ལམ་དང་གློག་མེ་དེ་ལས་འཐུང་ཆུ་བཀྲམ་ཡོདཔ་མ་ཚད་ལས་འགུལ་འདི་གི་དོན་ལུ་ཕྱིའི་གྲོགས་རམ་འབད་མི་ཚུ་འབྲུག་ལུ་འོངམ་ད་ཁྲལ་ཡང་ཡངས་ཆག་འབད་ནུག་ཟེར་ཨིན་མས། དོ་རུང་འཁྲུན་ཆོད་དང་འཁྲིལཝ་ད་ཨ་ནེམ་དམ་ཆོས་ཀྱིས་ལས་འགུལ་འདི་ནང་ལུ་དངུལ་ཕོགས་ག་ནི་ཡང་མེད་པར་ཁས་བླངས་ཀྱི་ཐོག་ལས་ལས་འགུལ་འཛིན་སྐྱོང་པ་སྦེ་ཕྱག་ཞུ་ཡོད་རུང་མོ་གི་མིང་ཐོག་ཁར་མོ་རའི་འོང་འབབ་དང་མ་འཁྲིལ་བའི་ས་དང་སྒྲིང་ཁྱིམ་དེ་ལས་སྣུམ་འཁོར་དང་ཚོང་ལཱ་ཚུ་འདུག་ཟེར་ཨིན་མས། དེ་ལུ་མོ་གི་ཁ་ཐུག་ལས་ཁྲིམས་ཀྱི་འདུན་ས་ལུ་སྒྲུབ་བྱེད་ཚུ་ག་ནི་ཡང་ཕུལ་ནི་མེདཔ་ལས་མོ་ལུ་འོང་འབབ་དང་མ་བསྟུན་པའི་རྒྱུ་དངོས་ཚུ་ཡོདཔ་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཨ་ནེམ་དམ་ཆོས་ལས་རྒྱུ་དངོས་གཞུང་བཞེས་འབད་མི་ཚུ་གོང་ཚད་རིན་བསྡུར་གྱི་ཐོག་ལས་བཙོང་སྟེ་དེ་ནང་ལས་ཐོབ་པའི་འོང་འབབ་ཚུ་སྟོན་པ་རྡོར་གདན་མའི་ལས་འགུལ་གྱི་རྩིས་ཁྲ་ནང་བཙུགས་དགོ་པའི་བཀའ་གནང་ནུག། དོ་རུང་ཆེ་མཐོ་ཁྲིམས་ཀྱི་འདུན་ས་གིས་ཉེས་ཅན་དེ་ལུ་འོང་འབབ་དང་མ་འཁྲིལ་བའི་རྒྱུ་དངོས་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་གཅིག་བཀལ་ཡོདཔ་ཨིན་མས། དེ་བཟུམ་སྦེ་མོ་གིས་བསྟན་པའི་ལས་འགུལ་གྱི་མ་དངུལ་དངུལ་ཀྲམ་ས་ཡ་57ལྷགཔ་ཅིག་ཚུལ་མིན་སྤྱོད་དེ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་བརྒྱད་བཀལ་ཡོདཔ་མ་ཚད་མ་དངུལ་ཚུལ་མིན་སྤྱོད་མི་ཚུ་ལོ་གཅིག་གི་ནང་འཁོད་ལས་འགུལ་གྱི་རྩིས་ཁྲ་ནང་བཙུགས་དགོ་པའི་འཁྲུན་ཆོད་གནང་ནུག། དེ་དང་གཅིག་ཁར་དོ་རུང་ཨ་ནེམ་དམ་ཆོས་ཀྱིས་ཁྲལ་ལས་ཟུར་ཐབས་འབད་ཡོད་པའི་རྩོད་གཞི་དེ་ད་རེས་མངོན་མཐོ་ཁྲིམས་ཀྱི་འདུན་ས་ལུ་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། དར་དཀར་ན་རྫོང་ཁག་གིས་ཧེ་མའི་ལོ་ལྔའི་རིང་རྫོང་ཁག་དེ་ནང་ལུ་དབུལ་ཕོངས་ཀྱི་དཀའ་ངལ་མར་ཕབ་འབད་ཐབས་ལུ་གྲུབ་འབྲས་སྦོམ་སྦེ་ར་བཏོན་ནུག། ཏེ་སྤྱི་ལོ་2017ལུ་རྫོང་ཁག་དེ་ནང་ལུ་དབུལ་ཕོངས་ཀྱི་ཚད་གཞི་དེ་བརྒྱ་ཆ་33ལྷགཔ་ཅིག་ཡོད་མི་དེ་སྤྱི་ལོ་2022ལུ་དབུལ་ཕོངས་ཀྱི་ཚད་གཞི་དེ་བརྒྱ་ཆ་10མ་ལངམ་ཅིག་ལུ་མར་ཕབ་འབད་དེ་ཡོདཔ་ཨིན་མས། དེ་འབདཝ་ལས་རྫོང་ཁག་དེ་ནང་ལུ་མི་100ཡོད་ས་ལས་མི་10དེ་ཅིག་དབུལ་ཕོངས་ཀྱི་དཀའ་ངལ་ནང་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་དེ་སྦེ་གྲུབ་འབྲས་བཏོན་ཚུགས་མི་དེ་ཡང་རྫོང་ཁག་གི་འགོ་དཔོན་ཚུ་གིས་སོ་ནམ་དང་སྒོ་ནོར་ཡར་དྲག་བཏང་ཡོད་མི་དང་མི་སེར་ཚུ་གི་ཧོངས་ལས་འབད་རུང་ལཱ་ཚུ་བརྩོན་ཤུགས་བསྐྱེད་དེ་འབད་མི་དེ་གིས་ཨིནམ་སྦེ་བཀོད་ནུག། དར་དཀར་ན་ལུ་ཨོམ་བཟོ་སྦྱོར་འཕྲུལ་ཁང་དང་བྱ་གསོ་སྐྱོང་ཁང་དེ་ལས་ཕགཔ་དང་ཉ་གསོ་སྐྱོང་ཁང་བཙུགས་མི་གྱངས་ཁ་དེ་ཡར་སེང་སོང་སྟེ་ཡོདཔ་ཨིན་མས། ཏེ་དེ་སྤྱི་ལོ་2017ལུ་ཨོམ་བཟོ་སྦྱོར་འཕྲུལ་ཁང་120ལྷགཔ་ཅིག་ལས་བརྒལ་མེད་མི་དེ་ན་ཧིང་འབད་བའི་སྒང་ལས་500ལྷགཔ་ཅིག་ལུ་ཡར་སེང་སོང་ནུག། ཏེ་དེ་དང་གཅིག་ཁར་མི་སེར་སོ་ནམ་གྱི་ལཱ་འབད་མི་ཚུ་གིས་ད་རེས་ནངས་པ་འཕྲུལ་རིག་གི་ཐོག་ལས་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་མི་དེ་དངུལ་གྱི་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་ཏེ་ཡོདཔ་ཨིན་མས། ཏེ་དེ་ཡང་མི་སེར་ཚུ་གིས་ཞིང་ཆུ་བསགས་བཞག་ནི་གི་ཐབས་ལམ་དང་སྔོ་ཚལ་ཤེལ་ཁྱིམ་དང་དེ་ལས་འཕྲུལ་གླང་ཆུང་ཀུ་ཏེ་དེ་གིས་མ་ཚད་གཞན་རྒྱབ་ཤུགས་ཚུ་ལག་ལེན་འཐབ་སྟེ་སོ་ནམ་གྱི་ཐོན་ཤུགས་ཡར་དྲག་བཏང་ཚུགས་པའི་ཐབས་ལམ་ཚུ་བཏོན་ཏེ་འདུག། ཏེ་སོ་ནམ་གྱི་ཅ་ཆས་ཚུ་ཡང་གཞུང་དང་གྲོགས་རམ་བྱིན་མི་ལས་སྡེ་ཚུ་གིས་རྒྱབ་སྐྱོར་འབད་ཡོདཔ་ཨིན་མས། སྒོ་ནོར་གྱི་ཁ་ཐུག་ལས་འབད་བ་ཅིན་ང་བཅས་ནཱ་མི་སྤྲོ་བ་ཡོད་མི་ལེ་ཤ་ཡོད་ཞུ་དོ་ལགས། འདི་ཐོག་ཁར་ང་བཅས་ཀྱི་ད་ཁོང་གི་མི་སེར་འདི་ཚུ་གི་རྩ་འགེངས་ཏེ་ང་བཅས་ཁ་ཐུག་ལས་རྒྱབ་སྐྱོར་འབད་མི་སེར་འདི་ཚུ་གི་རྩ་འགེངས་ཨ་ནི་འབད་ནི་འདི་གིས་ང་བཅས་ཀྱི་ད་འདི་ད་ལྟོ་གི་ད་པོ་ཝར་ཊི་རེཊ་འདི་ང་བཅས་ཀྱིས་ད་མི་ནི་མའིཛ་འབད་ཚུགས་མི་འདི་ཨ་ནི་ཨིན་མོ་ཟེར་ང་ར་གིས་ཡང་དེ་སྦེ་མནོ་ཡི་ཞུ་དོ་ལགས། ཏེ་ད་རུང་ཧེ་མ་ལོ་ལྔའི་རིང་ལུ་རྫོང་ཁག་གིས་མི་སེར་ཚུ་གི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཚོང་འབྲེལ་འཐབ་ཚུགསཔ་སྦེ་བཟོ་ནི་ནང་ལུ་གཙོ་རིམ་བཟུང་ནུག། ཏེ་དེ་གི་དོན་ལས་སོ་ནམ་ཞིང་ལམ་བདུན་དེ་ཅིག་བསལ་ཡོད་པའི་ཁར་སྤྱི་འོག་དང་སྤྱི་འོག་གི་བར་ན་ཡང་ལམ་ཚུ་བཏོན། ཏེ་དེ་མ་ཚད་རྒེད་འོག་ལྟེ་བའི་ལམ་གཉིས་དང་སོ་ནམ་ཞིང་ལམ་གཉིས་ཡང་རྩི་ནང་བཏང་ནུག། ཏེ་འགོ་དཔོན་ཚུ་དང་འཁྲིལཝ་ད་གསོ་བའི་ཞབས་ཏོག་དང་འཐུང་ཆུ་གི་མཐུན་རྐྱེན་ཏེ་དེ་ལས་གཙང་སྦྲ་དང་འབྲེལ་བའི་ཞབས་ཏོག་ཡར་དྲག་བཏང་མི་དེ་ཡང་དར་དཀར་ན་གི་མི་སེར་ཚུ་གི་མི་ཚེའི་གནས་སྟངས་ཡར་དྲག་བཏང་ནི་ནང་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཨིན་མས། གསོ་བ་གི་སྡེ་ཚན་གྱི་ཁ་ཐུག་ལས་འབད་རུང་ཏེ་ང་བཅས་ཀྱི་གསོ་བ་གི་ཞབས་ཏོག་འབད་རུང་འདྲ་མི་སེར་གྱི་འཕྲོད་བསྟེན་ལུ་གཙོ་བོ་ལེགས་ཤོམ་སྦེ་བསྟེན་ཏེ་གིས་སྦེ་ཏེ་གཅིག་འདི་ང་བཅས་ཀྱི་ད་ལྟོ་དབུལ་ཕོངས་མར་ཕབ་འགྱོ་མི་འདི་ཏེ་དེ་མེན་ན་ཟེར་ང་ར་གིས་ཨ་ནི་མནོཝ་མས་ལགས། ཏེ་དཔེ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་གཅིག་འདི་ང་བཅས་ཀྱི་ཏེ་གཙང་སྦྲ་འཕྲོད་བསྟེན་གྱི་ཐད་ལས་འབད་རུང་དེ་ལས་གཅིག་འདི་ང་བཅས་ཀྱི་ཨམ་སྲུ་དང་ཨ་ལུ་གི་ཤི་རྐྱེན་བཟུམ་ཅིག་འབད་དེ་འབད་རུང་མར་ཕབ་འགྱོ་སྟེ་ཏེ་ནཱ་གི་ཞབས་ཏོག་ཚུ་ཏེ་ང་བཅས་ཧེ་མ་འབད་བ་ཅིན་ཨལ་ཊ་སའུནཌ་ལོ་ཨ་ནི་ཚུ་མེད་མི་ཚུ་ཡང་ཏེ་ད་ལྟོ་ང་བཅས་ཀྱིས་བཙུགས་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་མི་སེར་གྱི་ཞབས་ཏོག་ཚུ་ཏེ་ད་གནམ་མེད་ས་མེད་ཏེ་ང་བཅས་ཀྱིས་ཟད་འགྲོ་བཏང་སྟེ་ཏེ་ཐག་རིང་སར་འགྱོ་མ་དགོ་པར། ཏེ་ད་རུང་རྫོང་ཁག་གི་ཧོངས་ལས་རྫོང་ཁག་འདི་ནང་སྐྱེ་ལྡན་ལྟ་བཤལ་གོང་འཕེལ་དང་དཔལ་འབྱོར་ཡར་སེང་འབད་ནི་གི་ཐབས་ལམ་ལེ་ཤ་ཅིག་ར་བཏོན་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་ཀྲིཤ་ན་ག་ལི་གི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། ཤེས་ཡོན་མཁས་མཆོག་སྡེ་ཚན་ཅིག་གིས་ཞིབ་འཇུག་འབད་མི་དང་འཁྲིལཝ་ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་ལུ་ཡོད་པའི་མཐོ་རིམ་སློབ་གྲྭ་ཚུ་ནང་ལས་ཕར་སློབ་ཕྲུག་ཚུ་གི་ནང་དུ་བང་བཙོང་ནི་དང་དབྱེ་བ་ཕྱེ་མི་འདི་ཁྱབ་ཆེ་སུ་ཡོདཔ་ཨིན་མས། ད་རུང་ཞིབ་འཇུག་དང་འཁྲིལཝ་ད་མཐོ་རིམ་སློབ་གྲྭ་གི་སློབ་ཕྲུག་36%དེ་ཅིག་ལུ་བང་བཙོང་མི་དང་སློབ་ཕྲུག་47%དེ་ཅིག་ལུ་དབྱེ་བ་ཕྱེ་མི་གི་གནད་དོན་ཐོན་དོ་ཡོདཔ་སྦེ་བཀོད་ནུག། ཏེ་སྙན་ཞུ་འདི་ཡང་འཕྲལ་ཁམས་ཅིག་ཁར་ལུ་བསམ་རྩེ་ལུ་ཆེ་རིམ་ཤེས་ཡོན་གྱི་རྒྱལ་ཡོངས་ཞལ་འཛོམས་ཐེངས་གཉིས་པའི་ནང་ལུ་གསལ་ཞུ་ཕུལ་ནུག། ཞིབ་འཇུག་གི་སྙན་ཞུ་འདི་ཡང་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་ལེགས་སྦྱར་བ་སྐལ་བཟང་ཤེས་རབ་ཀྱིས་གསལ་ཞུ་ཕུལ་ནུག། ཏེ་ཞིབ་འཇུག་འདི་ཡང་སྤྱི་ལོ་2016དང་2023ལུ་རྒྱལ་ཁབ་ནང་འཁོད་ཀྱི་ཆེ་རིམ་ཤེས་ཡོན་གྱི་གཙུག་སྡེ་15ནང་ལུ་འགོ་འདྲེན་འཐབ་ཡོདཔ་ཨིན་མས། This is the second survey that we have ང་བཅས་ཀྱིས་ཞིབ་འཇུག་འབད་མི་འདི་ཐེངས་གཉིས་པ་ཨིན། ཏེ་ཞིབ་འཇུག་ཐེངས་དང་པ་འདི་སྤྱི་ལོ་2016ལུ་འགོ་འདྲེན་འཐབ་ཡོདཔ་ད་ད་རུང་ལོ་དྲུག་གི་རྒྱབ་ལས་མཐོ་རིམ་སློབ་གྲྭ་ཚུ་གི་སློབ་ཕྲུག་ཚུ་གི་ནང་དུ་བང་བཙོང་འབད་མི་དང་དབྱེ་བ་ཕྱེ་མི་གི་གནས་སྟངས་ག་དེ་སྦེ་འདུག་ག་བལྟ་ནི་སྦེ་ཨིན། དེ་སྒང་ང་བཅས་ཀྱིས་མཐོ་རིམ་སློབ་གྲྭ་15དང་སློབ་ཕྲུག་1650ལྷགཔ་ཅིག་དང་འབྲེལ་བ་འཐབ་ཅི། ཏེ་སྤྱི་ལོ་2016དང་ཕྱདཔ་ད་སྤྱི་ལོ་2023ལུ་གནད་དོན་འདི་དུམ་གྲ་ཅིག་མར་ཕབ་སོང་སྟེ་འདུག། ཨིན་རུང་གནད་དོན་འདི་གི་ཚད་གཞི་འདི་མཐོ་སུ་ཅིག་སྦེ་འདུག། Still high. ཏེ་ཞིབ་འཇུག་དང་འཁྲིལཝ་ད་སློབ་ཕྲུག་ཚུ་གི་ནང་དུ་བང་བཙོང་མི་ཁྱབ་ཆེ་ཤོས་དེ་ར་མི་གཅིག་གི་སྐོར་ལས་མ་བདེན་པའི་གཏམ་སླབ་ནི་དང་གཟུགས་ཁར་སྟོན་བཞག་ནི་དེ་ལས་གཅིག་གིས་གཅིག་ལུ་མ་དགའཝ་ཆགས་ནི་དེ་ཨིན་མས། ད་རུང་ཞིབ་འཇུག་ནང་ལུ་ཕྱིའི་གཟུགས་ཀྱི་རྩུབ་སྤྱོད་དང་མི་གཞན་མི་ཅིག་ཁང་མིག་ནང་བཞག་སྟེ་ཕྱི་ལས་སྒོ་བསྡམས་བཞག་ནི་དེ་ལས་ཅ་ལ་མེདཔ་བཏང་ནི་དང་ཉེན་ཁ་བཀལ་ནི་དེ་བཟུམ་སྦེ་འདོད་སྤྱོད་ཀྱི་ཉེས་སྤྱོད་དང་རིགས་ཆད་ནི་དང་སྐྱོན་བཏོན་ཏེ་མིང་བཏང་ནི་ཚུ་བྱུང་དོ་ཡོདཔ་ཨིན་མས། དེ་ལས་དབྱེ་བ་ཕྱེ་མི་གི་ཐད་ཁར་མི་ཁོ་ར་ར་དྲག་ཟེར་མནོ་མི་དང་མི་གིས་ཕོག་བཏབ་མི་ཚུ་ཐོན་ཏེ་ཡོདཔ་སྦེ་བཀོད་ནུག། དེ་གིས་སྦེ་བང་བཙོང་མི་དང་དབྱེ་བ་ཕྱེ་མི་གི་གནད་དོན་ཚུ་གུ་གཙོ་རིམ་བཟུང་ནི་དང་སྲིད་བྱུས་དང་སྒྲིག་གཞི་ལམ་ལུགས་ཚུ་བསྐྱར་ཞིབ་འབད་དགོ་པའི་རྒྱབ་སྣོན་འབད་དེ་འདུག། We are proposing our colleges could even adopt, you know, something ང་བཅས་ཀྱི་ཁ་ཐུག་ལས་མཐོ་རིམ་སློབ་གྲྭ་ཚུ་ནང་ཐབས་ལམ་ལེགས་ཤོམ་ཚུ་བཏོན་ཚུགས་པ་ཅིན་ཟེར་བའི་ཞུ་བ་ཕུལཝ་ཨིན། ད་རུང་ང་བཅས་ཀྱི་སློབ་ཕྲུག་ཚུ་མཇུག་ལས་མཇུག་སུ་ཁོ་རའི་མི་ཚེ་ནང་དཀའ་ངལ་ག་ནི་ཡང་མེད་པར་སྟབས་བདེ་ཏོག་ཏོ་སྦེ་སྡོད་ནི་གི་དོན་ལུ་ད་ལྟོ་དཔེ་ཆ་ལྷབ་པའི་སྐབས་ལས་ར་ཉེན་སྲུང་དང་ལྡན་པའི་གནས་སྟངས་བཟོ་ནི་འདི་ཨིན། Impact later in their life. ད་རུང་སྙན་ཞུ་དེ་དང་གཅིག་ཁར་རྒྱལ་ཁབ་ནང་འཁོད་ཀྱི་མཐོ་རིམ་སློབ་ཕྲུག་ཚུ་གི་ནང་དུ་སྨྱོ་རྫས་སྤྱོད་མི་དང་སེམས་ཁམས་འཕྲོད་བསྟེན་དེ་ལས་འདོད་སྤྱོད་དང་འབྲེལ་བའི་གནད་དོན་ཚུ་གུ་ཡང་ཞིབ་འཇུག་ཅིག་འབད་བའི་བསྒང་ར་ཡོདཔ་ཨིན་མས། ཏེ་ཞིབ་འཇུག་ཚར་གཉིས་འགོ་འདྲེན་འཐབ་མི་དེ་ནང་མཐོ་རིམ་སློབ་གྲྭ་15ནང་ལས་སློབ་ཕྲུག་4000ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་དང་འཁྲིལཝ་ད་དུས་ཅི་སེམས་ནད་ཐོབ་མི་ཨ་ལུ་200དེ་ཅིག་སྨན་བཅོས་འབད་བར་འོང་མི་ཚུ་གི་གྲས་ལས་མང་ཤོས་ཅིག་ཁ་སླབ་མ་ཚུགས་མི་ཨ་ལུ་ཚུ་ཡོདཔ་ཨིན་མས། དེ་ཡང་ཨ་ལུ་ཆུང་ཀུ་སྒང་ལས་རྒྱང་མཐོང་དང་བརྒྱུད་འཕྲིན་བཟུམ་གྱི་འཕྲུལ་ཆས་ཚུ་ཚད་ལས་བརྒལ་ལྟ་བཅུག་མི་དེ་གིས་ཁ་སླབ་ནི་ནང་ལུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཨིན་རུང་དེ་བཟུམ་གྱི་སེམས་ནད་ཐོབ་མི་ཚུ་ལོ་6གི་འོག་འཇུག་འབད་མི་ཚུ་གསོ་བའི་མཁས་མཆོག་ཚུ་འབད་སར་བསྐྱལ་ཚུགས་པ་ཅིན་སྨན་བཅོས་འབད་ཚུགས་དོ་ཡོད་རུང་ལོ་ཚད་དེ་ཅིག་ཁར་ལུ་སྨན་བཅོས་འབད་མ་ཚུགས་པ་ཅིན་མི་ཚེ་གཅིག་ར་ཁ་སླབ་མ་ཚུགས་པར་ལུས་དོ་ཡོདཔ་ཨིན་མས། ད་རེས་ནངས་པ་ཨ་ལུའི་ཕམ་ཚུ་བརྩིས་ཏེ་མི་ག་ར་ཨིན་རུང་ཁོང་གི་མི་ཚེ་ནང་འགྲུལ་འཕྲིན་བཟུམ་གྱི་འཕྲུལ་རིག་འདི་མེད་ཐབས་མེདཔ་ཅིག་ལུ་འགྱུར་ཏེ་འདུག། དེ་ཁར་འགྲུལ་འཕྲིན་དེ་ཚུ་མི་ག་ར་གིས་བསག་དོ་ཡོདཔ་ལས་དེ་གིས་ཨ་ལུ་ཚུ་ཡང་འགྲུལ་འཕྲིན་ཚུ་ལྟ་ནི་ནང་ལང་ཤོར་ཐལ་དོ་ཡོདཔ་མ་ཚད་ལྟ་བཏུབ་མ་བཏུབ་ཀྱི་གནད་དོན་ཚུ་ཡང་ལྟ་དོ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཨ་ལུ་ལོ་2འོག་འཇུག་ལུ་རྒྱང་མཐོང་དང་བརྒྱུད་འཕྲིན་བཟུམ་གྱི་འཕྲུལ་ཆས་ཚུ་ལྟ་ནི་ལས་འཛེམ་དགོ་པའི་རྒྱབ་སྣོན་འབདཝ་ཨིན་མས། དེ་ལས་ཨ་ལུ་ལོ་གཉིས་ལས་བཞི་གི་བར་ན་འབད་མི་ཚུ་གིས་ཉིནམ་གཅིག་ནང་དུས་ཡུན་ཆུ་ཚོད་གཅིག་ལྷགཔ་ཅིག་ལས་བརྒལ་བལྟ་མ་བཏུབ་སྦེ་བཀོད་ནུག། ཨིན་རུང་འབྲུག་རྒྱང་བསྒྲགས་ཀྱིས་ཐིམ་ཕུག་ལུ་སྡོད་མི་ཨ་ལུའི་ཕམ་ཚུ་དང་གཅིག་ཁར་འབྲེལ་བ་འཐབ་བལྟ་བའི་སྐབས་ཨ་ལུ་ཚུ་འགྲུལ་འཕྲིན་ཚད་ལས་བརྒལ་བལྟ་དོ་ཡོདཔ་ཨིནམ་སྦེ་ཧ་གོ་ཡོདཔ་ཨིན། ད་རུང་ཨ་ལུའི་ཕམ་ལ་ལུ་ཅིག་གིས་ཨ་ལུ་ཚུ་ལས་འགྲུལ་འཕྲིན་ཆོག་འབག་པའི་སྐབས་ཨ་ལུ་ཚུ་ཙིགཔ་ཟ་སྐད་རྐྱབ་མས་ཟེར་བཤད་ཅི། ང་གིས་འདི་ཉིནམ་གཅིག་ནང་འདི་ཉུང་ཤོས་ར་གྷན་ཊ་གཅིག་ལགས། དེ་ལས་གྷན་ཊ་གཉིས་བཞག་དོ། དེ་ཕན་པ་འདི་ཁོང་གིས་ཨ་ནི་ལྷབ་ཚུགས་པས་ལགས། ལཱརན་འབད་ཚུགས་པས་པ། ཨ་ཙི་རེ་ཨ་ནི་ཡུ་ཊུབ་བལྟ་ཡི་ཏེ་ཁོང་གིས། དེ་གནོད་པ་འདི་འབད་བ་ཅིན་ཨ་ཙི་ཙི་ཨ་ནི་ཨ་ལུ་ང་བཅས་ཀྱིས་ཁོང་ལུ་སླབ་རུང་ར་ཁོང་གིས་ཧ་མི་གོ་ཡི་ལགས། ཨ་ཙི་ཌལ་ཐལ་སྦེ་སྡོདཔ་མས་ལགས། 5 hours to 4 hours ཏག་ཏག་དགོ་ན་མས་ཡུ་ཊུབ། ཉི་མ་ཁམས་ཅིག་ཁར་ངེའི་སྐྱེས་ལོ་ལྔ་ལང་མི་བུམོ་འདི་ཆུ་ཚོད་བཞི་དང་ལྔ་དེ་ཅིག་གི་རིང་ལུ་ཡུ་ཊུབ་བལྟ་དགོ། མོ་གིས་ཤིང་འབྲས་ཨེ་པཱལ་དང་ཚལ་ལུ་གི་མིང་ཚུ་སླབ་ཤེས། ཨིན་རུང་མོ་གིས་བཞེས་སྒོ་དུས་ཚོད་ཁར་བཟའ་མ་བཏུབ་མ་ཚད་མིག་ཏོ་ལུ་ཡང་གནོད་པ་འདུག། ང་ཏོ་ཊའིམ་ང་བཟའ་ལེ་ནན་མ་ལ་ནེ་ལ་ཧང་དང་མིང་བུ་མེདཔ་འགྱོ་མི་ཅཱནསི་ལེ་ཤ་འདུག་པ། ཏེ་མཁས་མཆོག་ཚུ་གིས་སླབ་མི་ནང་ཨ་ལུ་ཚུ་གིས་ཡོངས་འབྲེལ་གྱི་གློག་བརྙན་ཚུ་ནང་ལས་ཚིག་གསརཔ་དང་གཞན་མི་བརྡ་དོན་ཚུ་ཐོབ་ནི་ལས་ལྷགཔ་ཁོང་གི་ཀླདཔ་ལཱ་འབད་ནི་ནང་གནོད་པ་ཡོད་ཟེར་ཨིན་མས། ད་རུང་ཨ་ལུ་སྐྱེ་བའི་སྒང་ལས་ར་རྩ་ཁམས་དང་འབྲེལ་བའི་ནད་གཞི་ཐོབ་མི་ཚུ་ལུ་མི་ཚུ་དང་གཅིག་ཁར་བློ་སླབ་ནི་དང་འབྲེལ་བ་འཐབ་ནི་ནང་དཀའ་ངལ་ཡོདཔ་སྦེ་ཨིན་མས། དེ་བཟུམ་སྦེ་ཨ་ལུ་ཚུ་ལུ་རྒྱང་མཐོང་དང་འགྲུལ་འཕྲིན་བཟུམ་གྱི་འཕྲུལ་རིག་ཚུ་བདག་འཛིན་མ་འཐབ་པར་ག་ལྷོད་བལྟ་བཅུག་པ་ཅིན་དེ་གིས་ཡང་ཁ་སླབ་མ་ཚུགསཔ་འགྱོ་ནི་གི་ཉེན་ཁ་ཡང་འདུག། Normally, during infancy, which is between the ཨ་ལུ་སྐྱེས་ཏེ་ལོ་གཅིག་གི་འོག་རྒྱུ་དང་ལོ་གཅིག་ལས་གསུམ་གྱི་བར་ན་འབད་མི་ཨ་ལུ་ཚུ་ལུ་འཕྲུལ་ཆས་འདི་ཚུ་ཚད་ལས་བརྒལ་ཏེ་བལྟ་བཅུག་ནི་མི་འོང་། ཕམ་ཚུ་གིས་བདག་འཛིན་འཐབ་སྟེ་ཁོ་ར་རང་བཞིན་སྦེ་ཕོག་རྒྱག་བཅུག་དགོཔ་འདི་ཁག་ཆེ། When a peer-child interaction and parent-child interaction is very important. ད་རུང་ཁོ་གིས་སླབ་མི་ནང་དེ་བཟུམ་གྱི་སྟབས་མ་བདེཝ་འདི་ཧེ་མ་ཅིག་ལས་བདག་འཛིན་ཏེ་ཐབས་ལམ་བསྟེན་པ་ཅིན་དྲག་ཚུགས་ཟེར་ཨིན་མས། དེ་ཡང་ཕམ་ཚུ་གིས་ཨ་ལུ་ཚུ་ལུ་འགྲུལ་འཕྲིན་བཟུམ་གྱི་འཕྲུལ་ཆས་ཚུ་ཚར་གཅིག་གུ་བལྟ་མ་བཅུག་པར་བཞག་ནི་མེན་པར་དུས་ཚོད་འདི་འགྲོས་ཀྱིས་འགྲོས་ཀྱིས་སྦེ་མར་ཕབ་འབད་དགོ་ཟེར་བཤད་ཅི། ཨིན་རུང་གནས་སྟངས་འདི་སྐྱོ་སུ་ཅིག་སྦེ་ཡོད་པ་ཅིན་སྨན་ཁང་ནང་ལུ་སྨན་བཅོས་འབད་བར་འབག་འོང་དགོ་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་དེ་བཟུམ་གྱི་སྨན་བཅོས་ཀྱི་དོན་ལས་གསོ་བའི་མཁས་མཆོག་གཉིས་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་སའི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཀེ་བཱལསི་དང་ཨེག་སེ་སོ་རིསི་ཊམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་29གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་30གི་ཉི་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་pema.dorji729@bt.bt དང་1711600ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་ལྷ་ཁང་དཀརཔོ་རབ་སྡེ་གྲྭ་ས་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བཞི་པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་བསྟན་མདོས་འདི་རང་ཟླ་བཞི་པའི་གི་ཚེས་5ལས་10ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་1765*121ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་འདི་སྤ་རོ་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་ལྔ་པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་1753*965ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གྱི་མཉམ་རུབ་ཐོག་དེ་ལས་གོང་འཕེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་སྤྱི་ལོ་2023ཨིན་ཟླ་ལྔ་པའི་ཨིན་ཚེས་21ལས་ཨིན་ཟླ་བདུན་པའི་ཨིན་ཚེས་21ཚུན་གྱི་རིང་ལུ་རྒྱལ་ཡོངས་གསོ་བའི་བརྟག་ཞིབ་ཐེངས་ལྔ་པ་འདི་རྒྱལ་ཁབ་མཐའ་དབུས་མེད་པར་འགོ་འདྲེན་འཐབ་ནི་ཨིན། རྒྱལ་ཡོངས་གསོ་བའི་བརྟག་ཞིབ་ཀྱི་གྲུབ་འབྲས་ཚུ་ཡང་གསོ་བའི་སྲིད་བྱུས་བརྩམ་ནི་གསོ་བའི་ཞབས་ཏོག་གི་དོན་ལུ་འཆར་གཞི་བརྩམ་ནི་དང་མཐུན་རྐྱེན་བསྡུ་སྒྲུབ་འབད་ནིའི་དོན་ལུ་ལག་ལེན་འཐབ་ནི་ཨིན། གསོ་བའི་བརྟག་ཞིབ་ཀྱི་ཆ་ཤས་ཅིག་ཨིན་པའི་ཆ་ལས་རིམ་གྲས་ཐོག་ལས་གདམ་ཁ་རྐྱབ་ཡོད་པའི་བཅའ་མར་གཏོགས་མི་ཚུ་ལུ་ཁོང་རའི་ཁྱིམ་ནང་སྦེ་འཕྲོད་བསྟེན་བརྟག་དཔྱད་ཀྱི་ཞབས་ཏོག་ཚུ་ཡང་ཕུལ་ནི་ཨིན། དེ་འབདཝ་ལས་གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གཉིས་མཉམ་རུབ་ཐོག་ལས་འབྲུག་མི་ག་ར་གིས་རྒྱལ་ཡོངས་གསོ་བའི་བརྟག་ཞིབ་ཀྱི་དོན་ལུ་ཕྱག་ཞུ་མི་གསོ་བའི་ལས་བྱེདཔ་དང་བདེ་སྲུངཔ་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན། དབང་འདུས་རྫོང་ཁག་དགའ་སེལ་ལུ་ཤར་གླིང་སྤང་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གསོལ་མཆོད་འདི་རང་ཟླ་བཞི་པའི་ཚེས་3ལུ་མགོན་པོའི་སྟོང་ཚོགས་དང་ཚེས་4ལུ་མགོན་པོ་ཚེ་དཔག་མེད་ཀྱི་ཚོགས་འབུམ། ཚེས་5ལུ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡང་སྲིད་རིན་པོ་ཆེ་མཆོག་གིས་ཞབས་དྲུང་དང་ན་མི་ཚོགས་འབུམ་དང་ཚེ་དབང་གནང་ནི་དང་འབྲེལ་གནས་བདག་འབུམ་རིབ་བརྒྱ་ཚར་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེའི་མངའ་འོག་ལུ་ཡོད་པའི་རྐང་གཞིའི་རྒྱ་ཚད་སི་ཀོ་ཡར་ཕིཊ་4814ཅན་མ་དང་ཐིམ་ཕུག་རྫོང་ཁག་སྨད་དབང་རྒེད་འོག་ལུ་རྐང་གཞིའི་རྒྱ་ཚད་ཌིས་13། དེ་ལས་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་ལུ་ཆུ་གཞིའི་རྒྱ་ཚད་ཌིས་832འབད་མི་ཚུ་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་རིན་བཀོད་པ་ཚུ་གིས་ཡིག་ཚང་གི་དུས་ཚོད་ཁར་ཀླད་ཀོར་2336954དང་17951188 ཡང་ན་773933་5ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་གི་སྤྱི་ཚེས་21གི་ཕྱི་རུ་ཆུ་ཚོད་10ལས་སྤྱི་ཚེས་21གི་དྲོ་པ་ཆུ་ཚོད་10ཚུན་དངུལ་ཁང་གི་བརྡ་དོན་འཕྲུལ་རིག་རིམ་ལུགས་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་དངུལ་གཏོང་ལེན་དང་དངུལ་བཏོན་འཕྲུལ་ཆས་ཞབས་ཏོག་ཨེམ་བོབ་དེ་ལས་ཡོངས་འབྲེལ་གྱི་ཐོག་ལས་དངུལ་འབྲེལ་ཞབས་ཏོག་ཚུ་ལག་ལེན་འཐབ་མི་ཚུགས་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་དུས་ཚོད་ཐུགས་ཁར་བསྣམས་ཏེ་དངུལ་འབྲེལ་ཞབས་ཏོག་སྤྱོད་མ་དགོ་པར་རང་གི་དགོས་མཁོ་དང་འཁྲིལ་དངུལ་ལངམ་སྦེ་བཏོན་བཞག་གནང་ཟེར་མས། ཏེ་ཨིན་རུང་ཁོང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ཐོག་ལས་ཞབས་ཏོག་སྤྲོད་ཚུགསཔ་བཟོ་ནི་ལུ་བརྩོན་འོང་ཟེར་ཨིནམ་ད་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་འབྲེལ་བ་འཐབ་ས་ལྟེ་བ་དང་གཅིག་ཁར་1*95ནང་ལུ་འབྲེལ་བ་འཐབ་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་ རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching BBS News with me, Kulawati Guragai. In the headlines. Central Monastic Body arrives in Tashichhodzong today. BICSI seeking Oxford recognition for class 10 and 12 certificates. And failure to update mobile numbers on social media and bank accounts causing safety concerns. After making a halt at the Simtokha Dzong yesterday, the central monastic body led by the Dorji Lopen of the Zhung Dratshang arrived at the Tashichhodzong today. Devotees lined up on the street in Thimphu town to receive blessings from the sacred relics. Ministers, parliamentarians and other senior officials received the central monastic body with a traditional chibdral ceremony at the Tashichhodzong. Every year, the monk body spends winter at the Puna Dewa Chimbi Phodrang in Punakha, moving to Thimphu on the first day of the fourth Bhutanese month. This tradition dates back to the time of Zhabdrung Ngawang Namgyal in the early 17th century. 66 students will be studying nursing in Singapore through the Asian Nursing Scholarship next year. A deed was signed between the recipients and Singapore's Ministry of Health Holdings in Thimphu yesterday. The students will have to work for 6 years in Singapore after graduation. This is the third batch of students receiving the fully funded scholarship. It was started 3 years ago with 11 recipients. The students will join the college in Singapore in April next year. As part of the bond, they will be working for Singaporean hospitals upon completion of the 3-year diploma course. For the selection process, class 12 marks are taken into consideration. Students have to score 70% and above in science, English, and mathematics. For students who dropped mathematics in 12th grade, their class 10 mathematics mark is considered, but the score has to be above 70%. Candidates will then have to sit for an English language proficiency test before a final oral interview. This is a very good opportunity for me to grow and learn so many new things in a way that can also help my career, but not only my career, but also help my country after a couple of years when I'm done studying. Not only will I study hard, but work even harder to help the country with the best of my abilities after I'm done with the scholarship. ANS, it is a platform to reach to the other world. So I am very happy and grateful and I'm thankful to the Singaporean team for giving us the opportunity. ད་རེས་འབདཝ་ད་ལུ་ཏེ་མོ་མ་ཐོབ་ཐོབ་ཀྱི་ཏན་ཏན་ར་ཨིན་པས་གནམ་མེད་ས་མེད་སེམས་དགའ་ཡི་ལགས། I am really happy for my daughter, who is one of the recipients of the scholarship. This is a rare opportunity, and 66 students have been granted the nursing scholarship. For that, we parents are exceedingly happy. ཏེ་ང་བཅས་ཕམ་འདི་ཚུ་ག་ར་སེམས་དགའ་སྟེ་ཡོད་ཟེར་ཞུ་ནི། Singapore has almost doubled the intake this year from 34 last year. The second batch is currently undergoing their studies in Singapore. Singaporean officials shared that the intake has been increased because of the good performance of the first batch. One of the reasons why we have increased the number that we want to offer is because the first batch of the Bhutanese students, 11 of them, They did very well in their academic performance. The first batch of students are currently in their second year. With this, there will be 111 Bhutanese students studying nursing in Singapore through the scholarship. It is announced yearly by the Ministry of Education and Skills Development. Devika Pradhan for BBS News. The Bhutan Council for School Examinations and Assessments, BCSEA, is working on getting the University of Oxford's recognition for Bhutan's Class 10 and 12 certificates. BCSEA says the recognition is important for Bhutanese students who want to study abroad. Currently, these certificates face acceptance challenges from the University of Oxford and other international institutions. Previously, Bhutanese high schools were affiliated with the Council for the Indian School Certificate Examinations, conducting Indian Certificate of Secondary Education for Class 10 and Indian School Certificate for Class 12. However, BCSEA introduced the Bhutan Certificate of Secondary Education for Class 10 in 2001 and the Bhutan Higher Secondary Certificate for Class 12 board exams in 2006. Despite receiving the letters of equivalency from the Central Board for School Examinations, CBSE, in India, Bhutanese students still encountered difficulties in getting accepted by prestigious colleges, including the University of Oxford in the United Kingdom. The recognition would not only benefit Bhutanese students applying to Oxford University, but also eliminate the need for them to undergo a one-year foundation course, saving costs. It will be paving a way for the future Buddhist candidate who wish to study in the Oxford University. Another would be, since the Oxford University is recognized by all other universities, so if we get recognized by them, then we will be recognized by other university too. After getting direction from the Central Board for the school examination, BCSEA is working towards getting the recognition by approaching a UK-based agency called UKENIC. General Secretary of the COBSEA directed us to contact the regional manager of the Cambridge Assessment of International Education. Further, regional manager of that Cambridge Assessment International Education has directed us to contact the UKENIC, that's the European Network of Information Center, which is the UK designated agency for the recognition of the international qualification and works on behalf of the UK government. And according to the BCSEA, if successful, it may also exempt Bhutanese students from taking the International English Language Testing System when studying abroad. Tashi Dekar, BBS News. A fire that broke out opposite to the Amochu temporary shelter housing in Phuentsholing at around 4 a.m. today destroyed a temporary one-story house. Belongings of a restaurant and an office worth 1.5 million ngultrum were lost to the fire. No casualties have been reported as there was no one in the structure during the time of the incident. Police firefighters prevented the fire from spreading it to the nearby houses. Although the cause of the fire is unknown, sources said the house owner suspects the fire to have started from faulty electric wiring. Police are investigating the case. A two-storied traditional house was razed to the ground in a fire early this morning at Gumkarmo in Limokha Gewog of Punakha. All four occupants managed to escape safely and there were no casualties. According to the police, the fire started in a nearby hut and spread to the house. The cause of the fire is believed to be poor electric wiring and overheating of a washing machine in the hut. Firefighters were able to contain the fire from spreading it to other houses. Today is World Bee Day, a day designated to raise awareness of the importance of bees. As tiny as they may seem, bees play a gigantic role in our environment, and their significance cannot be underestimated. They are responsible for pollinating 90% of the world's wildflower plants and 35% of the global crop production. In this story, we take a look at the ecological and economic benefits of bees. At Pelgyal School in Thimphu, teachers and students have embraced the beekeeping culture, managing around 500,000 Apis mellifera bees housed in 11 beehives. Every week, they diligently conduct health checkups to ensure the well-being of the bees. Cleaning འབདཝ་ད་ལུ་ཡང་ཏེ་ཨ་ནི་ཀུ་ཨིན། Right now, we clean the beehive, and this can only be done when the temperature is high. Otherwise, we won't be able to open the box and this may ruin the whole process. We need to remove the queen cup because it will distribute the population of the drone or male bee and reduce the honey production. ཏེ་ང་བཅས་ཧ་ནི་པོ་རོ་ཌག་ཤཱན་འདི་ལེསི་འགྱོཝ་མས་ཟེར་ཨིན་མས་ལགས། Bees require a calm environment which is free from external threats and rich vegetation to thrive, but they are under continuous threat from human activity, which includes introduction of invasive insects, pesticides, and land use change, among others. From sweetening food to dressing wounds, bees have long supported people with honey. Bees not only provide honey, but also contribute to pollination, enhancing the production of fruits and other crops. This makes beekeeping a potential income-generating activity in Bhutan. One of the main reason why people rear bees is also not only for the honey production but also for the pollination, because by pollination the production, let's say, of any fruiting trees or any other crop, the pollination will be much better, and then in that way the overall production will be much more better. Beekeeping is a thriving activity in Bhutan, offering potential income opportunities for the people. With plans to increase the number of hives, the Department of Livestock aims to increase honey production to around 81 metric tons in the next 10 years, generating a substantial income of over 200 million ngultrum. བུང་བ་འདྲཝ་ཅིག་འབད་བ་ཅིན་3000དང་4000གི་བར་ན་ཁོང་འདུག། In Bhutan, we have a total of 3,000 to 4,000 households raising bees, with 249 farmers engaged in commercial beekeeping. We have 15,000 hives, and we have plans to increase it to 20,000 in the next 5 to 10 years. འབད་ནི་གི་འཆར་གཞི་ཡོད་ཟེར་ཞུ་ནི། The department further aims to focus on the production of valuable substances like propolis, royal jelly, and comb honey, which are costly and have medicinal properties. And to ensure sustainable honey extraction, the department is exploring the implementation of a new technology called flow hive, which allows honey extraction without affecting the honeycomb. Globally, to raise awareness on the importance of pollinators, the threats they face, and the contribution to sustainable development, the UN designated 20th May as the World Bee Day. This year's theme is Bee Engaged in Pollinator-Friendly Agricultural Production, calling for global action to support pollinator-friendly agricultural production. It is also to highlight the importance of protecting bees and other pollinators, particularly through evidence-based agricultural production practices. Tsering Deki for BBS News. If you have lost your SIM card and got a new one, updating your old number on your social media and bank accounts is crucial. This is because telco companies and banks would still be sending vital information such as one-time password, OTP, and verification codes, among others, to the old number. That's because Bhutan Telecom and Tashi Infocom recycle the deactivated or lost mobile numbers and give them to new customers. Banks and SIM card sellers are increasingly getting complaints related to this issue. The recycling of a used mobile phone number is done only when the new number range for SIM cards gets exhausted. Telco companies said that this is done to efficiently utilize the number pool. According to Bhutan Telecom and Tashi Infocom, social media accounts on Facebook, Telegram, and WhatsApp are prone to security risks if people do not update their new mobile number. When the mobile number gets reissued to a new user, and if the original user does not delink it from the social media accounts, the new customer might be able to get access to the social media accounts of the old user. Telco companies recommend people to replace the old mobile numbers with the new one on their social media accounts. Meanwhile, the mobile shops in Thimphu selling SIM cards have received several complaints regarding the issue of the used number. So many customers had a complaint or still have a complaint that they get a calls from a wrong number. Their customers are telling that we have given the used number. Moreover, not updating the mobile number linked to the individual's bank account can also be risky, as the new user will have access to the OTP of the account holder. རི་ཡུསི་འབདཝ་ད་ལུ་འདི་ད་ལ་ལུ་གིས་སྔོན་མ་ལས་ཡུསི་འབད་དེ་ལས་ When the SIM is reused, the same number which has been used and deactivated is given to the new customer. However, if the new customer does not update the new number, the OTP will not be received. ནམ་བར་སོ་སོ་ཅེནཇ་འབད་འབད་ཨ་ནི་སྦེ་འབད་བ་ཅིན་འདི་ཨོ་ཊི་པི་འདི་ཚུ་ལྷོད་མི་ཚུགས་པས་ཏེ་ལགས། So you use our numbers in many, like, offices or in banks, even in Facebook. So it is risky in terms of, you know, our security, for security reasons, this OTP could be shared to the, could be misused. Meanwhile, banks have also received several complaints from the customers who received transaction notifications on their phones after purchasing a new SIM card that was deactivated but not delinked from the old user's bank account. However, some banks have started collecting the list of deactivated mobile numbers from telecom to delink such numbers from bank accounts to resolve the issues. But that alone will not solve the issue. Individual customers will still have to update their numbers linked with social media and bank accounts. Sonam Yuden for BBS News. The Druk Thinley Tshogpa unveiled two new female candidates today. The new candidates will represent two constituencies of Haa and Paro. With this, the party has declared 29 candidates so far for the upcoming parliamentary elections. Dawa Gyalmo is the party's candidate for Pzhigatoe Isu constituency in Haa. The 36-year-old has a postgraduate degree in journalism from the Asian College of Journalism at Chennai in India. Before joining the party, she worked as a reporter for Kuensel newspaper for 7 years until 2017 and later as an independent journalist for a few years. The party declared Jangchub Tshomo as its representative from Doga Shaba constituency in Paro. The 30-year-old holds a bachelor's degree in political science and sociology from Sherubtse College. She mostly worked in the service industry since graduation and later started a business before joining the party. Meanwhile, the party also appointed a female youth coordinator. The Druk Thinley Tshogpa is one of the five registered political parties in the country. This is Deki Lhazom for BBS News. The water pipe bursting problem in Nobukang village of Nobukang Gewog in Pemagatshel is finally solved recently. This is after the Dungkhag office installed a gate valve to control water pressure. The electric water pump facility built below the village with over 2 million ngultrum in January this year through the Water Flagship Program started bursting due to excessive water pressure. In the past, the villagers of around 40 households had to carry water on their backs from a pond located around half an hour's walk from the village. In the ongoing Women's National League qualifiers match played at the RTC football ground in Thimphu today, Ugyen Academy Women's FC in blue defeated Transport United Ladies 4-0. There are eight teams competing in the league. Six teams will qualify for the Bhutan Women's National League. Tomorrow at 6 in the evening, Thimphu Women's FC will take on Samtse Women's FC at Samtse. A reminder of the headlines. Central Monastic Body arrives in Tashi Dzong today. BICSI seeking Oxford recognition for class 10 and 12 certificates. And failure to update mobile numbers on social media and bank accounts causing safety concerns. In the weather update from the NCHM, cloudy weather with light rain is expected over the country, with light to moderate rainfall in the southern region in the next 3 days. Thunderstorms with lightning are likely over isolated parts of the country during the same period. Gusty winds are likely over western and southeastern regions in the next 2 days. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport, and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views, and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Bhutan Telecom Limited invites e-bids from eligible firms for the supply of BT fiber cables and accessories to. Tender documents must be submitted on 29th of May 2023 before 5 p.m. and it will be opened on 30th of May 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please visit www.tender.bt or email at pema.dorji729@bt.bt or call 17116010. The Ministry of Health and the National Statistic Bureau, with support from the development partners, will be conducting the fifth National Health Survey nationwide from 20th of May to 20th July 2023. The findings of the survey will be useful for the formulation of health policies, planning health service delivery, and resource mobilization. As a part of the survey, the randomly selected participants would get to avail health screening services at their respective homes. The Ministry of Health and the National Statistic Bureau would like to request the general public to kindly render support and cooperation to the survey teams in the field comprising of healthcare professionals and Desuups. The Bank of Bhutan informs that the bank has scheduled IT system maintenance from 10 p.m. on Saturday, May 20, 2023 to 10 a.m. on Sunday, May 21st, 2023. During this maintenance period, all delivery channels, including ATM services, mBOB and internet banking, will be temporarily unavailable. They kindly request all clients to plan your expenses accordingly by ensuring you have enough cash to meet your financial needs during the mentioned time period. BOB will make every effort to restore the services as early as possible. They sincerely apologize for any inconvenience this may cause to our esteemed clients. Should you have any queries or complaints, please don't hesitate to contact its contact center at 1095 or reach out to them through its official social media channels on Facebook and WhatsApp. BOB genuinely appreciates your understanding and continued support during this maintenance period. The Office of the Attorney General informs about the sale of 4,814 square feet dry land under Phuentsholing Thromde, 13 decimal dry land at Mewang Gewog under Thimphu Dzongkhag, and decimal 832 wet land at Menje Gewog under Lhuentse Dzongkhag through sealed bid. Therefore, interested bidders may call 02336954 or 17951188 or 77393305. The Bhutan Amateur Athletics Federation informs that the upcoming 16th edition of the Bhutan Coronation Marathon is scheduled on 3rd of June 2023 in Paro. Therefore, all interested runners are requested to register their names within 28th of May 2023 in the events of their choices. Open men, 42 kilometers. Open women, 21 kilometers. Both men and women, 21 kilometers. Veterans, 10 kilometers. For registration, please contact Mr. Pasang Thinley at 17530965. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. Kuzuzangpo, you're watching Bhutan This Week, our weekly news magazine program with me, Kipchu. Our top stories of the week. Over 52,000 tourist arrivals in the country in the past 8 months trend positive, says Tourism Department. High Court reverses Thimphu District Court's decision, hands Anim Damchoe 9-year prison term for unexplained wealth and budget misappropriation. And overexposure to screens causing virtual autism, says medical experts. Over the past 8 months, Bhutan has received more than 52,000 tourists. This, according to the Tourism Department, is signifying a positive trend in the tourism industry's resurgence. Among the international tourists, a significant number of them were those who paid the new Sustainable Development Fee, or SDF, rate, surpassing those who paid the old rate. From over 52,000 tourists, more than 32,500 are Indian tourists who paid 1,200 ngultrum per night. Similarly, from over 19,000 international tourists, a little over half of them entered the country under the new SDF. However, according to the Tourism Department, this data does not include the visitors who came for official purposes. In terms of the SDF, the new SDF, there also we feel that it's now slowly picking up, because when we started in September 23rd, I mean 2022, we thought maybe SDF new, because of the enhanced SDF rate, our arrivals could be really impacted. But now what we are seeing is the figure says that it is picking up, and as of today, the total number of tourists paying new SDF rate seems to be a little bit higher than the old SDF rate. The revision of the Sustainable Development Fee to 200 US dollars per person per night initially raised concerns among service providers. However, going by the current trend, the Tourism Department says the tourist arrivals is beyond the department's forecast. As of today, we seriously believe that our tourism recovery is doing very well, in comparing, especially in comparing with the other, I mean, other countries in the region. Like, for instance, the arrivals in April was about 45% more than what we have forecasted. Similarly, if you take overall, comparing with the other countries and comparing with the 2019 figures, our arrivals in 2023 is just about 38% lower than 2019 figure. Similarly, the Guide Association of Bhutan has also observed a notable increase in the number of tourists visiting the country. As DOT has rightly said that the number of tourist arrival, you know, is actually more than the forecast that they had, and the number of arrival of tourists from, you know, especially from India has also shot up. We are having actually sometimes difficulty in actually allocating guides. The top 10 tourist arrivals in Bhutan over the last 8 months come from countries such as India, America, Malaysia, the UK, and Vietnam, among others. Notably, April witnessed a remarkable surge with more than 13,700 tourist arrivals, which is about 87% increase compared to March, which saw more than 7,000 arrivals. The department projects the country to receive around 98,000 tourists this year and remains hopeful that this target will be achieved. Kinzang Lhaden, BBS News. Normally, boiling water is considered one of the best methods to ensure its safety for drinking. However, a recent study has revealed that storing boiled water for extended periods may pose a risk to health. According to a lab-based research by the Center for Bhutan and GNH Studies, along with the Royal Center for Disease Control, water stored for more than 48 hours develops a parasite which can lead to serious infections. The lead researcher Drungtsho Jigme Singye says the research procedure involved storing boiled water under four different conditions. One sample was stored in a refrigerator at a temperature of 2 to 8 degrees Celsius. A second sample was stored at room temperature, and the third sample was kept in an incubator at a temperature of 37 degrees Celsius. The fourth sample, containing fresh water, which was not boiled and kept in room temperature, was also studied for the research. All four samples were checked after every 24 hours for 3 days. The lab-based experiment checked the physical and chemical changes and parasite contents. ཆུ་འདི་བསྐོལ་ཞིནམ་ལས། We can conclude from our experiment that boiled water after 24 hours has no adverse changes and thus would not be problematic. However, the results showed that after 48 hours, bacteria were formed. After 72 hours, the parasite growth increased in the water content. Therefore, even if we store boiled water in the refrigerator, it is unsafe for drinking. He added that the experiment showed fluctuations in the water's turbidity, pH level, alkalinity, and salt variation. ངོས་འཛིན་འབདཝ་ད་ལུ་ག་ཅི་འདུག་ཟེར། From our findings, the parasite formed was coagulase negative staphylococci. According to the modern medicine literature review, the parasite is harmless if it emerges on a person's outer skin. However, if a substantive amount of the bacteria is seen inside the human body, it can cause serious infections. He added that the findings of the research is not meant to create panic among the people. It was done as a part of the study of the traditional medicine system called Sowa Rigpa. Tashi Yangden, BBS News. The Check Post Management System, CPMS, was initially introduced during the COVID-19 pandemic as a necessary tool to monitor inter-district movement of people. While the system is still in use across the country, commuters passing through the Rinchending checkpoint and the border gate in Phuentsholing have raised concerns over the lengthy processes and long queues at the check post. Despite this, officials at the checkpoint maintain that the CPMS has been effective in curbing road safety issues. In recent months, several drivers have been caught using fake documents, prompting authorities to take legal action against them. The Rinchending checkpoint is one of the main checkpoints here in Phuentsholing, and hundreds of vehicles pass by this checkpoint every day. Police here said that they have recorded about 20 cases of people using other people's driving licenses and citizenship identity card since the opening of the border gates. Since September of last year, the two checkpoints in Phuentsholing caught about 40 individuals using fake licenses and citizenship identity cards. While some might consider these acts minor, officials warn that they constitute deceptive practice and can result in a criminal record for the offender. Many people may be unaware of the consequences of using fake documents, according to officials. Under the Penal Code of Bhutan, deceptive practice is considered a petty misdemeanor and can lead to imprisonment for 1 month to a year. In addition to cases of Bhutanese citizens using fake documents, there have also been instances of Indian nationals using forged documents at the checkpoints. Upon discovery of such cases, officials at the checkpoints forward the offenders to nearby police station, who then file charge sheets and take legal action. Apart from this, police said that the check post management system has helped them track down unlicensed driving. They say it has also reduced road safety issues. The offence of unlicensed driving is the leading traffic offence in the country. Police said the system further helps them in monitoring drink driving and that it is helpful in times of motor vehicle accidents. Kinley Dem for BBS News, Phuentsholing. For nearly four decades, the Royal Bhutan Police Canine Unit has been on the front lines of tracking down criminals. From drug busts to highway checks, the highly trained dogs are always ready to serve and protect. Our reporter Namgay Dem finds out more about these crime-fighting canines and their role in keeping the country safe. With a total of 45 highly trained dogs, the canine unit is instrumental in detecting drugs, weapons, and explosives. The unit comprises 43 Labrador Retrievers and two German Shepherds. While 28 dogs have completed training, 16 are currently undergoing training. For now, we have a canine unit which we are utilizing to the best use in our country, especially on the drug issues and drug cases, and of course for explosives, and then of course for the criminal tracking also. We are making best use of it, and we are reaping the fruits of that use also, and dogs are helping a lot in solving several such cases on the drugs, criminals, and explosives. The dogs are used at integrated checkposts, highway checking, night patrolling, and wherever crime scenes occur. Currently, the unit operates in Thimphu, Phuentsholing, Paro, Gelephu, Samtse, and Samdrup Jongkhar. The RBP is planning to expand its reach to more districts by improving the service across the country. We are trying to make our handlers and trainers more efficient and capable, and even our dogs. We are evaluating everything so that we can make them the best in the use of tracking the criminals and drug cases. So just now we are having little bit of, you know, shortage in the space, and we are looking for a training ground where we can have a proper training ground, and we are looking into it, and we will have it shortly. For now, the dogs are trained at Chamgang Canine Training Center. The dogs are imported from Thailand and India. Namgay Dem, BBS News. The High Court has overturned the Thimphu District Court's judgment regarding Damcho Choden or Anim Damcho's Buddha Dordenma project case. The judgment was passed on Tuesday. The High Court sentenced Anim Damcho to 9 years in prison for misappropriation of the project fund and possession of unexplained wealth. Earlier this year, the Thimphu District Court acquitted Anim Damcho of the charges. Dissatisfied with the Thimphu District Court's judgment, the Office of the Attorney General appealed to the High Court in January this year. According to the judgment, the High Court determined that the Buddha Dordenma project, though initiated by Lam Tshering Wangdi, is not a private venture but a government project. The judgment states that the state provided basic infrastructure like road, electricity and water, and waived off tax for visits by the project's foreign sponsors to Bhutan. According to the judgment, Anim Damcho, despite voluntarily serving as the project manager without any remuneration, was found possessing unexplained wealth such as land, houses, vehicles, and businesses. The judgment further states that she was not able to provide evidence for the unexplained wealth. The High Court ordered property seized by the Anti-Corruption Commission from Anim Damcho to be auctioned and the proceeds to be deposited into the Buddha Dordenma project's account. The High Court sentenced her to 1 year in prison for possessing unexplained wealth. Further, the court found Anim Damcho guilty of misappropriating more than 57 million ngultrum from the project fund. Besides sentencing her to 8 years in prison for misappropriating the project fund, the court ordered Anim Damcho to restitute the amount to the project's account within a year. According to the judgment, the court directed the government and the central monastic body to complete the construction of the Buddha Dordenma project. Meanwhile, another case of Anim Damcho concerning tax evasion is with the Supreme Court. Kinzang Lhaden, BBS News. Dagana district has made significant strides in reducing poverty over the last 5 years. According to the poverty analysis report of 2022, the district has a 9.9% poverty rate, meaning that 10 out of every 100 people are living in poverty. But in 2017, the district's poverty rate stood at 33.3%. District officials attribute this advancement to improved agriculture and livestock sectors and farmers taking more interest in farming works. The poverty rate is derived using the poverty line, which is the minimum level of income needed to secure the necessities of life. Dagana has witnessed a notable increase in the number of dairy, poultry, piggery and fishery farms. In 5 years, the dairy farm count has surged from a little over 120 in 2017 to over 500 dairy farms last year. Furthermore, farmers in Dagana have embraced modern farming techniques and practices to cultivate more vegetables and cash crops. Farm mechanization, including low-cost water harvesting ponds, mulching plastics, drip irrigation sets, mini power tillers and greenhouses, among others, has boosted agricultural productivity. The government, along with donor agencies, supported the farmers. It was kind of targeted intervention whereby we supported our farmers, those progressive farmers, in various means and forms, like farm mechanization and also in land management, land development. སྒོ་ནོར་གྱི་ཁ་ཐུག་ལས་འབད་བ་ཅིན་ང་བཅས་ནཱ་མི་སྤྲོ་བ་ལས་ In Dagana, people are more interested in livestock farming. We supported the farmers and they have also worked hard. I think that is the reason why we were successful in reducing poverty. Our now interventions would be in promoting our own agriculture produce brand, which are of a quality that we can export. When now we have already opened up Lhamo Dzongkhag as our international formal trade route. So with that, you know, the formal trade route gate opening up, I think that will help us to help our farmers to export their cash crops like oranges and other vegetables, even the winter chilies and all. Moreover, in the last 5 years, the district has also prioritized infrastructure development to enhance market accessibility. Around seven roads have been constructed connecting different chiwogs, while two gewog center roads and farm roads were blacktopped respectively. According to officials, improved access to healthcare, water and sanitation has also played a significant role in improving the lives of people in Dagana. གསོ་བ་གི་སྡེ་ཚན་གྱི་ཁ་ཐུག་ལས་འབད་རུང་ཏེ་ང་བཅས་ཀྱི་གསོ་བ་གི་ཞབས་ཏོག་འབད་རུང་འདྲ། The health sector has also worked on improving medical services and sanitation. I think this is one of the reasons for decline in the poverty. For example, infant and maternal mortality rate has also decreased. ཏེ་ད་མི་སེར་གྱི་ཞབས་ཏོག་ཚུ་ And the effort to reduce poverty and improve the livelihood of people does not stop here. The district is also planning to promote ecotourism and bring more economic opportunities. For Krishna Ghalley in Dagana, Tshering Zam, BBS News. Now, prevalence of bullying and discrimination among students in the higher education institutes is high in the country. This is according to a study by a group of academicians. The study revealed that about 36% of college students reported experiencing some form of bullying. Similarly, about 47% of the students had experienced discrimination. These findings were presented during the second National Conference on Higher Education held in Samtse recently. Dr. Kezang Sherab, an associate professor with the Paro College of Education, shared the report's findings. The study, conducted in 2016 and 2023, looked at assessing the extent of these issues across 15 higher education institutions in Bhutan. This is the second survey that we are running. The first one was done in 2016, and after about 6 plus years, we just wanted to see the current status of bullying and discrimination experiences of our college students. So we have covered 15 colleges, and about 1,652 students have given us the response. There is a slight reduction in the prevalence compared to 2016, But the prevalence rate in our colleges is still high. As per the study, the most common form of bullying include spreading lies about someone, exclusion, and fostering dislike towards individuals. Additionally, the study also revealed other forms of bullying such as physical aggression, locking someone indoors, property destruction, threats, sexual harassment, and racial or color-related name calling. In terms of discrimination, the study showed that participants felt others considered themselves superior and underestimated their intelligence. As recommendation, the study suggests increasing attention and review of policies, guidelines, and practices with regard to bullying and discrimination. We are proposing our colleges could even adopt, you know, something like health promoting colleges, where we try and create, you know, try and be more proactive and create conducive, you know, environment, safe environment for our students, where they, you know, where they come and study and spend their, you know, important part of their life, which will have more impact later in their life. The survey report is part of a broader study exploring various aspects such as drug use, mental health concerns, and sexuality among college students in Bhutan. Over 4,100 participants from the 15 RUB colleges took part in the two studies. This is Pasang Dorji for BBS News, Samtse. Now, majority of children with autism brought in for treatment so far this year are those with virtual autism. This is according to records maintained with the Jigme Dorji Wangchuck National Referral Hospital in Thimphu. 200 cases of autism have been reported this year alone. Virtual autism is an acquired condition in children due to overexposure to screens during their infancy. It can be cured if a child seeks professional help before the age of 6, but it becomes a lifelong condition if it is not addressed during the critical age. These days, technology has become an inevitable element of everyday life, including parenting. With smartphones widely available, it has become common amongst parents to expose their children to digital contents. However, the World Health Organization recommends no screen time for babies under 2 years of age. Babies between the age of 2 and 4 should get no more than 1 hour of screen time a day. However, parents in Thimphu BBS talked to were found exposing their children to screens way beyond the recommended time. Some parents said their children throw tantrums when phones are taken away from them. ང་གིས་ཏེ་ཉིནམ་གཅིག་ནང་ཏེ་ཉུང་ཤོས་ར་གྷན་ཊ་གཅིག I let her watch YouTube for at least 1 to 2 hours a day. She learns a lot from YouTube, but it also has disadvantages. When we talk to her, she does not reply, and I observe her becoming a little dull now. ཁོང་གིས་ཧ་མི་གོ་ཡི་ལགས། ཨ་ཙི་ཌལ་ཐལ་སྦེ་སྡོདཔ་མས་ལགས། 5 hours to 4 hours तक त गर्नु मे YouTube. In the afternoon, my 5-year-old daughter watches YouTube for 4 to 5 hours. She knows how to say the name of fruits such as apple and oranges. There are also disadvantages where she does not eat meals on time, and it also affects her eyes. Ngap to time nga zali nan mala nela hangdang mingbu mep jong me chance la shok te ba. Despite picking up new words and information from online videos, the experts warn parents of the negative impact overexposure to screens could have on children's cognitive abilities. They say virtual autism is one of the risky screen-induced conditions that could have lifelong health implications. It has symptoms similar to those of autism spectrum disorder, or ASD, which is the neurodevelopmental disorder a child is born with. Children with ASD often have problems with social communication and interaction, and restricted or repetitive behaviors or interests. However, children can also develop a similar condition, which is the virtual autism, if their screen time is not monitored. Normally, during infancy, which is between the period of from birth to 1 year, and toddlerhood, which is from 1 to 3 years, the child are not supposed to be exposed to excessive screen, but then they are supposed to be given a natural stimulation when a peer-child interaction and parent-child interaction is very important. He said the condition is curable as long as the child gets diagnosed early and starts the intervention plan. During the intervention, parents are advised not to stop their toddler's screen time immediately, but gradually reduce the duration. If cases are severe, parents are recommended to bring their children to the hospital. Currently, there are only two medical speech pathologists who deal with such cases in the country at the National Referral Hospital. For Sangay Dema, Devika Pradhan for BBS News. That's it for this week. Do join us as we bring you the next edition of the program next week. Thank you and bye-bye. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport, and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Bhutan Telecom Limited invites e-bids from eligible firms for the supply of BT fiber cables and accessories to. Tender documents must be submitted on 29th of May 2023 before 5 p.m. and it will be opened on 30th of May 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please visit www.tender.bt or email at pema.dorji729@bt.bt or call 17116010. The Ministry of Health and the National Statistic Bureau, with support from the development partners, will be conducting the 5th National Health Survey nationwide from 20th of May to 20th July 2023. The findings of the survey will be useful for the formulation of health policies, planning health service delivery, and resource mobilization. As a part of the survey, the randomly selected participants would get to avail health screening services at their respective homes. The Ministry of Health and the National Statistic Bureau would like to request the general public to kindly render support and cooperation to the survey teams in the field, comprising of healthcare professionals and their subs. The Bank of Bhutan informs that the bank has scheduled IT system maintenance from 10 p.m. on Saturday, May 20, 2023 to 10 a.m. on Sunday, May 21st, 2023. During this maintenance period, all delivery channels, including ATM services, mBOB and internet banking, will be temporarily unavailable. They kindly request all clients to plan your expenses accordingly by ensuring you have enough cash to meet your financial needs during the mentioned time period. BOB will make every effort to restore the services as early as possible. They sincerely apologize for any inconvenience this may cause to our esteemed clients. Should you have any queries or complaints, please don't hesitate to contact its contact center at 1095 or reach out to them through its official social media channels on Facebook and WhatsApp. BOB genuinely appreciates your understanding and continued support during this maintenance period. The Office of the Attorney General informs about the sale of 4,814 square feet dry land under Phuentsholing Thromde, 13 decimal dry land at Mewang Gewog under Thimphu Dzongkhag, and decimal 832 wetland at Menje Gewog under Lhuentse Dzongkhag through sealed bid. Therefore, interested bidders may call 02336954 or 17951188 or 77393305. The Bhutan Amateur Athletics Federation informs that the upcoming 16th edition of the Bhutan Coronation Marathon is scheduled on 3rd of June 2023 in Paro. Therefore, all interested runners are requested to register their names within 28th of May 2023 in the events of their choices. Open men, 42 kilometers. Open women, 21 kilometers. Both men and women, 21 kilometers. Veterans, 10 kilometers. For registration, please contact Mr. Pasang Thinley at 17530965. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo, you're watching BBS News with me, Kulawati Guragai. In the headlines. Central Monastic Body arrives in Tashichho today. BICSI seeking Oxford recognition for class 10 and 12 certificates. And failure to update mobile numbers on social media and bank accounts causing safety concerns. After making a halt at the Semtokha Dzong yesterday, the central monastic body led by the Dorji Lopen of the Zhung Dratshang arrived at the Tashichho Dzong today. Devotees lined up on the street in Thimphu town to receive blessings from the sacred relics. Ministers, parliamentarians and other senior officials received the central monastic body with a traditional chibdral ceremony at the Tashichho Dzong. Every year, the monk body spends winter at the Punna Dewa Chimbi Phodrang in Punakha, moving to Thimphu on the first day of the fourth Bhutanese month. This tradition dates back to the time of Zhabdrung Ngawang Namgyal in the early 17th century. 66 students will be studying nursing in Singapore through the Asian Nursing Scholarship next year. A deed was signed between the recipients and Singapore's Ministry of Health Holdings in Thimphu yesterday. The students will have to work for 6 years in Singapore after graduation. This is the third batch of students receiving the fully funded scholarship. It was started 3 years ago with 11 recipients. The students will join the college in Singapore in April next year. As part of the bond, they will be working for Singaporean hospitals upon completion of the 3-year diploma course. For the selection process, class 12 marks are taken into consideration. Students have to score 70% and above in science, English, and mathematics. For students who dropped mathematics in 12th grade, their class 10 mathematics mark is considered, but the score has to be above 70%. Candidates will then have to sit for an English language proficiency test before a final oral interview. This is a very good opportunity for me to grow and learn so many new things in a way that can also help my career, but not only my career, but also help my country after a couple of years when I'm done studying. Not only will I study hard, but work even harder to help the country with the best of my abilities after I'm done with the scholarship. ANS, it is a platform to reach to the other world. So I am very happy and grateful and I'm thankful to the Singaporean team for giving us the opportunity. ད་རིས་འབདཝ་ད་ལུ་ཏེ་མོ་མ་ཐོབ་ཐོབ་ཀྱི་ཏན་ཏན་ར་ཨིན་པས་གནམ་མེད་ས་མེད་སེམས་དགའ་ཡི་ལགས། I am really happy for my daughter, who is one of the recipients of the scholarship. This is a rare opportunity, and 66 students have been granted the nursing scholarship. For that, we parents are exceedingly happy. ཏེ་ང་བཅས་ཕམ་འདི་ཚུ་ག་ར་སེམས་དགའ་སྟེ་ཞུ་ནི། Singapore has almost doubled the intake this year from 34 last year. The second batch is currently undergoing their studies in Singapore. Singaporean officials shared that the intake has been increased because of the good performance of the first batch. One of the reasons why we have increased the number that we want to offer is because the first batch of the Bhutanese students, 11 of them, they did very well in their academic performance. The first batch of students are currently in their second year. With this, there will be 111 Bhutanese students studying nursing in Singapore through the scholarship. It is announced yearly by the Ministry of Education and Skills Development. Devika Pradhan for BBS News. The Bhutan Council for School Examinations and Assessments, BICSI, is working on getting the University of Oxford's recognition for Bhutan's Class 10 and 12 certificates. BICSI says the recognition is important for Bhutanese students who want to study abroad. Currently, these certificates face acceptance challenges from the University of Oxford and other international institutions. Previously, Bhutanese high schools were affiliated with the Council for the Indian School Certificate Examinations, conducting Indian Certificate of Secondary Education for Class 10 and Indian School Certificate for Class 12. However, BICSI introduced the Bhutan Certificate of Secondary Education for Class 10 in 2001 and the Bhutan Higher Secondary Certificate for Class 12 board exams in 2006. Despite receiving the letters of equivalency from the Central Board for School Examinations, CBSE, in India, Bhutanese students still encountered difficulties in getting accepted by prestigious colleges, including the University of Oxford in the United Kingdom. The recognition would not only benefit Bhutanese students applying to Oxford University, but also eliminate the need for them to undergo a one-year foundation course, saving costs. It will be paving a way for the future Buddhist candidate who wish to study in the Oxford University. Another would be, since the Oxford University is recognized by all other universities, so if we get recognized by them, then we will be recognized by other university too. After getting direction from the Central Board for the school examination, BICSI is working towards getting the recognition by approaching a UK-based agency called UKENIC. General Secretary of the COBSEA directed us to contact the regional manager of the Cambridge Assessment of International Education. Further, regional manager of that Cambridge Assessment Education, International Education has directed us to contact the UKENIC, that's the European Network of Information Center, which is the UK designated agency for the recognition of the international qualification and works on behalf of the UK government. And according to the BICSI, if successful, it may also exempt Bhutanese students from taking the International English Language Testing System when studying abroad. Tashi Dekar, BBS News. A fire that broke out opposite to the Amochu temporary shelter housing in Phuentsholing at around 4 a.m. today destroyed a temporary one-story house. Belongings of a restaurant and an office worth 1.5 million ngultrum were lost to the fire. No casualties have been reported as there was no one in the structure during the time of the incident. Police firefighters prevented the fire from spreading it to the nearby houses. Although the cause of the fire is unknown, sources said the house owner suspects the fire to have started from faulty electric wiring. Police are investigating the case. A two-story traditional house was razed to the ground in a fire early this morning at Gumkarmo in Limokha Gewog of Punakha. All four occupants managed to escape safely and there were no casualties. According to the police, the fire started in a nearby hut and spread to the house. The cause of the fire is believed to be poor electric wiring and overheating of a washing machine in the hut. Firefighters were able to contain the fire from spreading it to other houses. Today is World Bee Day, a day designated to raise awareness of the importance of bees. As tiny as they may seem, bees play a gigantic role in our environment, and their significance cannot be underestimated. They are responsible for pollinating 90% of the world's wildflower plants and 35% of the global crop production. In this story, we take a look at the ecological and economic benefits of bees. At Pelgyal School in Thimphu, teachers and students have embraced the beekeeping culture, managing around 500,000 Apis mellifera bees housed in 11 beehives. Every week, they diligently conduct health checkups to ensure the well-being of the bees. Cleaning बेहुदा लुया, ते अनि queen Right now, we clean the beehive, and this can only be done when the temperature is high. Otherwise, we won't be able to open the box, and this may ruin the whole process. We need to remove the queen cup because it will distribute the population of the drone or male bee and reduce the honey production. ते ང་བཅས་ཧ་ནི་པོ་རོ་ཌག་ཤཱན་དེ་ལེས་བྱུང་མས་ཟེར་ཨིན་མས་ལགས། Bees require a calm environment which is free from external threats and rich vegetation to thrive, but they are under continuous threat from human activity, which includes introduction of invasive insects, pesticides, and land use change, among others. From sweetening food to dressing wounds, bees have long supported people with honey. Bees not only provide honey, but also contribute to pollination, enhancing the production of fruits and other crops. This makes beekeeping a potential income-generating activity in Bhutan. One of the main reason why people rear bees is also not only for the honey production, but also for pollination, because by pollination, the production, let's say, of any fruiting trees or any other crop, the pollination will be much better, and in that way, the overall production will be much more better. Beekeeping is a thriving activity in Bhutan, offering potential income opportunities for the people. With plans to increase the number of hives, the Department of Livestock aims to increase honey production to around 81 metric tons in the next 10 years, generating a substantial income of over 200 million ngultrum. བུང་བ་འདྲཝ་ཅིག་འབད་བ་ཅིན་3000དང་4000གི་བར་ན་ཁོང་འདུག། In Bhutan, we have a total of 3,000 to 4,000 households raising bees, with 249 farmers engaged in commercial beekeeping. We have 15,000 hives, and we have plans to increase it to 20,000 in the next 5 to 10 years. འབད་ནི་གི་འཆར་གཞི་ཡོད་ཟེར་ཞུ་ནི། The department further aims to focus on the production of valuable substances like propolis, royal jelly, and comb honey, which are costly and have medicinal properties. And to ensure sustainable honey extraction, the department is exploring the implementation of a new technology called flow hive, which allows honey extraction without affecting the honeycomb. Globally, to raise awareness on the importance of pollinators, the threats they face, and the contribution to sustainable development, the UN designated 20th May as the World Bee Day. This year's theme is Bee Engaged in Pollinator-Friendly Agricultural Production, calling for global action to support pollinator-friendly agricultural production. It is also to highlight the importance of protecting bees and other pollinators, particularly through evidence-based agricultural production practices. Tsering Deki for BBS News. If you have lost your SIM card and got a new one, updating your old number on your social media and bank accounts is crucial. This is because telco companies and banks would still be sending vital information such as one-time password, OTP, and verification codes, among others, to the old number. That's because Bhutan Telecom and Tashi Infocom recycle the deactivated or lost mobile numbers and give them to new customers. Banks and SIM card sellers are increasingly getting complaints related to this issue. The recycling of a used mobile phone number is done only when the new number range for SIM cards gets exhausted. Telco companies said that this is done to efficiently utilize the number pool. According to Bhutan Telecom and Tashi Infocom, social media accounts on Facebook, Telegram, and WhatsApp are prone to security risks if people do not update their new mobile number. When the mobile number gets reissued to a new user, and if the original user does not delink it from the social media accounts, the new customer might be able to get access to the social media accounts of the old user. Telco companies recommend people to replace the old mobile numbers with the new one on their social media accounts. Meanwhile, the mobile shops in Thimphu selling SIM cards have received several complaints regarding the issue of the used number. So many customers had a complaint or still have a complaint that they get a calls from a wrong number. They were, customers are telling that we have given the used number. Moreover, not updating the mobile number linked to the individual's bank account can also be risky, as the new user will have access to the OTP of the account holder. རི་ཡུསི་འབདཝ་ད་ལུ་འདི་ད་ལ་ལུ་གིས་སྔོན་མ་ལས་ཡུསི་འབད་དེ་ལས། When the SIM is reused, the same number which has been used and deactivated is given to the new customer. However, if the new customer does not update the new number, the OTP will not be received. ནམ་བར་སོ་སོ་ཅེནཇ་འབད་འབད་ཨ་ནི་སྦེ་འབད་བ་ཅིན་འདི་ཨོ་ཊི་པི་འདི་ཚུ་ལྷོད་མི་ཚུགས་ཡོདཔ་དེ་ལགས། So you use our numbers in many, like, offices or in banks, even in Facebook. So it is risky in terms of, you know, our security, for security reasons, this OTP could be shared to the, could be misused. Meanwhile, banks have also received several complaints from the customers who received transaction notifications on their phones after purchasing a new SIM card that was deactivated but not delinked from the old user's bank account. However, some banks have started collecting the list of deactivated mobile numbers from telecom to delink such numbers from bank accounts to resolve the issues. But that alone will not solve the issue. Individual customers will still have to update their numbers linked with social media and bank accounts. Sonam Yuden for BBS News. The Druk Thinley Tshogpa unveiled two new female candidates today. The new candidates will represent two constituencies of Haa and Paro. With this, the party has declared 29 candidates so far for the upcoming parliamentary elections. Dawa Gyalmo is the party's candidate for Pchigatso Isu constituency in Haa. The 36-year-old has a postgraduate degree in journalism from the Asian College of Journalism at Chennai in India. Before joining the party, she worked as a reporter for Kuensel newspaper for 7 years until 2017 and later as an independent journalist for a few years. The party declared Jangchub Tshomo as its representative from Doga Shaba constituency in Paro. The 30-year-old holds a bachelor's degree in political science and sociology from Sherubtse College. She mostly worked in the service industry since graduation and later started a business before joining the party. Meanwhile, the party also appointed a female youth coordinator. The Druk Thinley Tshogpa is one of the five registered political parties in the country. This is Deki Lhazom for BBS News. The water pipe bursting problem in Nobugang village of Nobugang Gewog in Pema Gatshel is finally solved recently. This is after the Dungkhag office installed a gate valve to control water pressure. The electric water pump facility built below the village with over 2 million ngultrum in January this year through the Water Flagship Program started bursting due to excessive water pressure. In the past, the villagers of around 40 households had to carry water on their backs from a pond located around half an hour's walk from the village. In the ongoing Women's National League qualifiers match played at the RTC football ground in Thimphu today, Ugyen Academy Women's FC in blue defeated Transport United Ladies 4-0. There are eight teams competing in the league. Six teams will qualify for the Bhutan Women's National League. Tomorrow at 6 in the evening, Thimphu Women's FC will take on Samtse Women's FC at Samtse. A reminder of the headlines. Central Monastic Body arrives in Tashi Dzong today. BICSI seeking Oxford recognition for class 10 and 12 certificates. And failure to update mobile numbers on social media and bank accounts causing safety concerns. In the weather update from the NCHM, cloudy weather with light rain is expected over the country, with light to moderate rainfall in the southern region in the next 3 days. Thunderstorms with lightning are likely over isolated parts of the country during the same period. Gusty winds are likely over western and southeastern regions in the next 2 days. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport, and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views, and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Bhutan Telecom Limited invites e-bids from eligible firms for the supply of BT fiber cables and accessories to. Tender documents must be submitted on 29th of May 2023 before 5 p.m. and it will be opened on 30th of May 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please visit www.tender.bt or email at pema.dorji729@bt.bt or call 17116010. The Ministry of Health and the National Statistic Bureau, with support from the development partners, will be conducting the fifth National Health Survey nationwide from 20th of May to 20th July 2023. The findings of the survey will be useful for the formulation of health policies, planning health service delivery, and resource mobilization. As a part of the survey, the randomly selected participants would get to avail health screening services at their respective homes. The Ministry of Health and the National Statistic Bureau would like to request the general public to kindly render support and cooperation to the survey teams in the field, comprising of healthcare professionals and their subs. The Bank of Bhutan informs that the bank has scheduled IT system maintenance from 10 p.m. on Saturday, May 20, 2023 to 10 a.m. on Sunday, May 21st, 2023. During this maintenance period, all delivery channels, including ATM services, mBOB and internet banking, will be temporarily unavailable. They kindly request all clients to plan your expenses accordingly by ensuring you have enough cash to meet your financial needs during the mentioned time period. BOB will make every effort to restore the services as early as possible. They sincerely apologize for any inconvenience this may cause to our esteemed clients. Should you have any queries or complaints, please don't hesitate to contact its contact center at 1095 or reach out to them through its official social media channels on Facebook and WhatsApp. BOB genuinely appreciates your understanding and continued support during this maintenance period. The Office of the Attorney General informs about the sale of 4,814 square feet dry land under Phuentsholing Thromde, 13 decimal dry land at Mewang Gewog under Thimphu Dzongkhag, and decimal 832 wet land at Menje Gewog under Lhuentse Dzongkhag through sealed bid. Therefore, interested bidders may call 02336954 or 17951188 or 77393305. The Bhutan Amateur Athletics Federation informs that the upcoming 16th edition of the Bhutan Coronation Marathon is scheduled on 3rd of June 2023 in Paro. Therefore, all interested runners are requested to register their names within 28th of May 2023 in the events of their choices. Open men, 42 kilometers. Open women, 21 kilometers. Both men and women, 21 kilometers. Veterans, 10 kilometers. For registration, please contact Mr. Pasang Thinley at 17530965. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. Kuzuzangpo, you're watching Bhutan This Week, our weekly news magazine program with me, Kipchu. Our top stories of the week. Over 52,000 tourist arrivals in the country in the past 8 months trend positive, says Tourism Department. High Court reverses Thimphu District Court's decision, hands Anim Damchoe 9-year prison term for unexplained wealth and budget misappropriation. And overexposure to screens causing virtual autism, says medical experts. Over the past 8 months, Bhutan has received more than 52,000 tourists. This, according to the Tourism Department, is signifying a positive trend in the tourism industry's resurgence. Among the international tourists, a significant number of them were those who paid the new Sustainable Development Fee, or SDF, rate, surpassing those who paid the old rate. From over 52,000 tourists, more than 32,500 are Indian tourists who paid 1,200 ngultrum per night. Similarly, from over 19,000 international tourists, a little over half of them entered the country under the new SDF. However, according to the Tourism Department, this data does not include the visitors who came for official purposes. In terms of the SDF, the new SDF, there also we feel that it's now slowly picking up, because when we started in September 23rd, I mean 2022, we thought maybe SDF new, because of the enhanced SDF rate, our arrivals could be really impacted. But now what we are seeing is the figure says that it is picking up, and as of today, the total number of tourists paying new SDF rate seems to be little bit higher than the old SDF rate. The revision of the Sustainable Development Fee to 200 US dollars per person per night initially raised concerns among service providers. However, going by the current trend, the Tourism Department says the tourist arrivals is beyond the department's forecast. As of today, we seriously believe that our tourism recovery is doing very well, especially in comparing with the other, I mean, other countries in the region. Like, for instance, the arrivals in April was about 45% more than what we have forecasted. Similarly, if you take overall, comparing with the other countries and comparing with the 2019 figures, our arrivals in 2023 is just about 38% lower than 2019 figure. Similarly, the Guide Association of Bhutan has also observed a notable increase in the number of tourists visiting the country. As DOT has rightly said that the number of tourist arrival, you know, is actually more than the forecast that they had, and the number of arrival of tourists from, you know, especially from India has also shot up. We are having actually sometimes difficulty in actually allocating guides. The top 10 tourist arrivals in Bhutan over the last 8 months come from countries such as India, America, Malaysia, the UK, and Vietnam, among others. Notably, April witnessed a remarkable surge with more than 13,700 tourist arrivals, which is about 87% increase compared to March, which saw more than 7,000 arrivals. The department projects the country to receive around 98,000 tourists this year and remains hopeful that this target will be achieved. Kinzang Lhaden, BBS News. Normally, boiling water is considered one of the best methods to ensure its safety for drinking. However, a recent study has revealed that storing boiled water for extended periods may pose a risk to health. According to a lab-based research by the Center for Bhutan and GNH Studies, along with the Royal Center for Disease Control, water stored for more than 48 hours develops a parasite which can lead to serious infections. The lead researcher Drungtsho Jigme Singye says the research procedure involved storing boiled water under four different conditions. One sample was stored in a refrigerator at a temperature of 2 to 8 degrees Celsius. A second sample was stored at room temperature, and the third sample was kept in an incubator at a temperature of 37 degrees Celsius. The fourth sample, containing fresh water, which was not boiled and kept in room temperature, was also studied for the research. All four samples were checked after every 24 hours for 3 days. The lab-based experiment checked the physical and chemical changes and parasite contents. ཆུ་འདི་བསྐོལ་ཞིནམ་ལས། We can conclude from our experiment that boiled water after 24 hours has no adverse changes and thus would not be problematic. However, the results showed that after 48 hours, bacteria were formed. After 72 hours, the parasite growth increased in the water content. Therefore, even if we store boiled water in the refrigerator, it is unsafe for drinking. He added that the experiment showed fluctuations in the water's turbidity, pH level, alkalinity, and salt variation. ངོས་འཛིན་འབདཝ་ད་ལུ་ག་ཅི་འདུག་ཟེར། From our findings, the parasite formed was coagulase negative staphylococci. According to the modern medicine literature review, the parasite is harmless if it emerges on a person's outer skin. However, if a substantive amount of the bacteria is seen inside the human body, it can cause serious infections. He added that the findings of the research is not meant to create panic among the people. It was done as a part of the study of the traditional medicine system called Sowa Rigpa. Tashi Yangden, BBS News. The Check Post Management System, CPMS, was initially introduced during the COVID-19 pandemic as a necessary tool to monitor inter-district movement of people. While the system is still in use across the country, commuters passing through the Rinchending checkpoint and the border gate in Phuentsholing have raised concerns over the lengthy processes and long queues at the check post. Despite this, officials at the checkpoint maintain that the CPMS has been effective in curbing road safety issues. In recent months, several drivers have been caught using fake documents, prompting authorities to take legal action against them. The Rinchending checkpoint is one of the main checkpoints here in Phuentsholing, and hundreds of vehicles pass by this checkpoint every day. Police here said that they have recorded about 20 cases of people using other people's driving licenses and citizenship identity card since the opening of the border gates. Since September of last year, the two checkpoints in Phuentsholing caught about 40 individuals using fake licenses and citizenship identity cards. While some might consider these acts minor, officials warn that they constitute deceptive practice and can result in a criminal record for the offender. Many people may be unaware of the consequences of using fake documents, according to officials. Under the Penal Code of Bhutan, deceptive practice is considered a petty misdemeanor and can lead to imprisonment for 1 month to a year. In addition to cases of Bhutanese citizens using fake documents, there have also been instances of Indian nationals using forged documents at the checkpoints. Upon discovery of such cases, officials at the checkpoints forward the offenders to nearby police station, who then file charge sheets and take legal action. Apart from this, police said that the check post management system has helped them track down unlicensed driving. They say it has also reduced road safety issues. The offence of unlicensed driving is the leading traffic offence in the country. Police said the system further helps them in monitoring drink driving and that it is helpful in times of motor vehicle accidents. Kinley Dem for BBS News, Phuentsholing. For nearly four decades, the Royal Bhutan Police Canine Unit has been on the front lines of tracking down criminals. From drug busts to highway checks, the highly trained dogs are always ready to serve and protect. Our reporter Namgay Dem finds out more about these crime-fighting canines and their role in keeping the country safe. With a total of 45 highly trained dogs, the canine unit is instrumental in detecting drugs, weapons, and explosives. The unit comprises 43 Labrador Retrievers and two German Shepherds. While 28 dogs have completed training, 16 are currently undergoing training. For now, we have a canine unit which we are utilizing to the best use in our country, especially on the drug issues and drug cases, and of course for explosives, and then of course for the criminal tracking also. We are making best use of it, and we are reaping the fruits of that use also, and dogs are helping a lot in solving several such cases on the drugs, criminals, and explosives. The dogs are used at integrated checkposts, highway checking, night patrolling, and wherever crime scenes occur. Currently, the unit operates in Thimphu, Phuentsholing, Paro, Gelephu, Samtse, and Samdrup Jongkhar. The RBP is planning to expand its reach to more districts by improving the service across the country. We are trying to make our handlers and trainers more efficient and capable, and even our dogs. We are evaluating everything so that we can make them the best in the use of tracking the criminals and drug cases. So just now we are having little bit of, you know, shortage in the space, and we are looking for a training ground where we can have a proper training ground, and we are looking into it, and we will have it shortly. For now, the dogs are trained at Chamgang Canine Training Center. The dogs are imported from Thailand and India. Namgay Dem, BBS News. The High Court has overturned the Thimphu District Court's judgment regarding Damcho Choden or Anim Damcho's Buddha Dordenma project case. The judgment was passed on Tuesday. The High Court sentenced Anim Damcho to 9 years in prison for misappropriation of the project fund and possession of unexplained wealth. Earlier this year, the Thimphu District Court acquitted Anim Damcho of the charges. Dissatisfied with the Thimphu District Court's judgment, the Office of the Attorney General appealed to the High Court in January this year. According to the judgment, the High Court determined that the Buddha Dordenma project, though initiated by Lam Tshering Wangdi, is not a private venture but a government project. The judgment states that the state provided basic infrastructure like road, electricity and water, and waived off tax for visits by the project's foreign sponsors to Bhutan. According to the judgment, Anim Damcho, despite voluntarily serving as the project manager without any remuneration, was found possessing unexplained wealth such as land, houses, vehicles, and businesses. The judgment further states that she was not able to provide evidence for the unexplained wealth. The High Court ordered property seized by the Anti-Corruption Commission from Anim Damcho to be auctioned and the proceeds to be deposited into the Buddha Dordenma project's account. The High Court sentenced her to 1 year in prison for possessing unexplained wealth. Further, the court found Anim Damcho guilty of misappropriating more than 57 million ngultrum from the project fund. Besides sentencing her to 8 years in prison for misappropriating the project fund, the court ordered Anim Damcho to restitute the amount to the project's account within a year. According to the judgment, the court directed the government and the central monastic body to complete the construction of the Buddha Dordenma project. Meanwhile, another case of Anim Damcho concerning tax evasion is with the Supreme Court. Kinzang Lhaden, BBS News. Dagana district has made significant strides in reducing poverty over the last 5 years. According to the Poverty Analysis Report of 2022, the district has a 9.9% poverty rate, meaning that 10 out of every 100 people are living in poverty. But in 2017, the district's poverty rate stood at 33.3%. District officials attribute this advancement to improved agriculture and livestock sectors and farmers taking more interest in farming works. The poverty rate is derived using the poverty line, which is the minimum level of income needed to secure the necessities of life. Dagana has witnessed a notable increase in the number of dairy, poultry, piggery and fishery farms. In 5 years, the dairy farm count has surged from a little over 120 in 2017 to over 500 dairy farms last year. Furthermore, farmers in Dagana have embraced modern farming techniques and practices to cultivate more vegetables and cash crops. Farm mechanization, including low-cost water harvesting ponds, mulching plastics, drip irrigation sets, mini power tillers and greenhouses, among others, has boosted agricultural productivity. The government, along with donor agencies, supported the farmers. It was kind of targeted intervention whereby we supported our farmers, those progressive farmers, in various means and forms, like farm mechanization and also in land management, land development. In Dagana, people are more interested in livestock farming. We supported the farmers and they have also worked hard. I think that is the reason why we were successful in reducing poverty. Our now interventions would be in promoting our own agriculture produce brand, which are of a quality that we can export. When now we have already opened up Lhamo Dzongkhag as our international formal trade route. So with that, you know, the formal trade route gate opening up, I think that will help us to help our farmers to export their cash crops like oranges and other vegetables, even the winter chilies, you know. Moreover, in the last 5 years, the district has also prioritized infrastructure development to enhance market accessibility. Around seven roads have been constructed connecting different chiwogs, while two gewog center roads and farm roads were blacktopped respectively. According to officials, improved access to healthcare, water and sanitation has also played a significant role in improving the lives of people in Dagana. གསོ་བ་གི་སྡེ་ཚན་གྱི་ཁ་ཐུག་ལས་འབད་རུང་ཏེ་ང་བཅས་ཀྱི་གསོ་བ་གི་ཞབས་ཏོག་འབད་རུང་འདྲ། The health sector has also worked on improving medical services and sanitation. I think this is one of the reasons for decline in the poverty. For example, infant and maternal mortality rate has also decreased. ཏེ་ད་མི་སེར་གྱི་ཞབས་ཏོག་ཚུ། And the effort to reduce poverty and improve the livelihood of people does not stop here. The district is also planning to promote ecotourism and bring more economic opportunities. For Krishna Gale in Dagana, Tshering Zam, BBS News. Now, prevalence of bullying and discrimination among students in the higher education institutes is high in the country. This is according to a study by a group of academicians. The study revealed that about 36% of college students reported experiencing some form of bullying. Similarly, about 47% of the students had experienced discrimination. These findings were presented during the second National Conference on Higher Education held in Samtse recently. Dr. Kezang Sherab, an associate professor with the Paro College of Education, shared the report's findings. The study, conducted in 2016 and 2023, looked at assessing the extent of these issues across 15 higher education institutions in Bhutan. This is the second survey that we are running. The first one was done in 2016, and after about 6 plus years, we just wanted to see the current status of bullying and discrimination experiences of our college students. So we have covered 15 colleges, and about 1,652 students have given us the response. There is a slight reduction in the prevalence compared to 2016, but the prevalence rate in our colleges is still high. As per the study, the most common form of bullying include spreading lies about someone, exclusion, and fostering dislike towards individuals. Additionally, the study also revealed other forms of bullying such as physical aggression, locking someone indoors, property destruction, threats, sexual harassment, and racial or color-related name calling. In terms of discrimination, the study showed that participants felt others considered themselves superior and underestimated their intelligence. As recommendation, the study suggests increasing attention and review of policies, guidelines, and practices with regard to bullying and discrimination. We are proposing our colleges could even adopt, you know, something like health promoting colleges, where we try and create, you know, try and be more proactive and create conducive, you know, environment, safe environment for our students, where they, you know, where they come and study and spend their, you know, important part of their life, which will have more impact later in their life. The survey report is part of a broader study exploring various aspects such as drug use, mental health concerns, and sexuality among college students in Bhutan. Over 4,100 participants from the 15 RUB colleges took part in the two studies. This is Pasang Dorji for BBS News, Samtse. Now, majority of children with autism brought in for treatment so far this year are those with virtual autism. This is according to records maintained with the Jigme Dorji Wangchuck National Referral Hospital in Thimphu. 200 cases of autism have been reported this year alone. Virtual autism is an acquired condition in children due to overexposure to screens during their infancy. It can be cured if a child seeks professional help before the age of 6, but it becomes a lifelong condition if it is not addressed during the critical age. These days, technology has become an inevitable element of everyday life, including parenting. With smartphones widely available, it has become common amongst parents to expose their children to digital contents. However, the World Health Organization recommends no screen time for babies under 2 years of age. Babies between the age of 2 and 4 should get no more than 1 hour of screen time a day. However, parents in Thimphu BBS talked to were found exposing their children to screens way beyond the recommended time. Some parents said their children throw tantrums when phones are taken away from them. ང་གིས་འདི་ཉིནམ་གཅིག་ནང་འདི་ཉུང་ཤོས་ར་གྷན་ཊ་གཅིག I let her watch YouTube for at least 1 to 2 hours a day. She learns a lot from YouTube, but it also has disadvantages. When we talk to her, she does not reply, and I observe her becoming a little dull now. ཁོང་གིས་ཧ་མི་གོ་ཡི་ལགས། ཨ་ཙི་ཌལ་ཐལ་སྦེ་སྡོདཔ་མས་ལགས། 5 hours to 4 hours ཏག་ཏག་གོ་ན་མས་ཡུ་ཊུབ། In the afternoon, my 5-year-old daughter watches YouTube for 4 to 5 hours. She knows how to say the name of fruits such as apple and oranges. There are also disadvantages where she does not eat meals on time and it also affects her eyes. ང་ལྟོ་ཊའིམ་ང་ཟ་ལེ་ནན་མ་ལ་ནེ་ལ་ཧང་དང་མིང་བུ་མེདཔ་འགྱོ་མི་ཅཱནསི་ལ་ཤོག་ཏེ་པ། Despite picking up new words and information from online videos, the experts warn parents of the negative impact overexposure to screens could have on children's cognitive abilities. They say virtual autism is one of the risky screen-induced conditions that could have lifelong health implications. It has symptoms similar to those of autism spectrum disorder, or ASD, which is the neurodevelopmental disorder a child is born with. Children with ASD often have problems with social communication and interaction, and restricted or repetitive behaviors or interests. However, children can also develop a similar condition, which is the virtual autism, if their screen time is not monitored. Normally, during infancy, which is between the period of from birth to 1 year, and toddlerhood, which is from 1 to 3 years, the child are not supposed to be exposed to excessive screen, but then they are supposed to be given a natural stimulation when a peer-child interaction and parent-child interaction is very important. He said the condition is curable as long as the child gets diagnosed early and starts the intervention plan. During the intervention, parents are advised not to stop their toddler's screen time immediately, but gradually reduce the duration. If cases are severe, parents are recommended to bring their children to the hospital. Currently, there are only two medical speech pathologists who deal with such cases in the country at the National Referral Hospital. For Singye Dema, Devika Pradhan for BBS News. That's it for this week. Do join us as we bring you the next edition of the program next week. Thank you and bye-bye. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport, and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water, and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views, and seek clarification on any pertinent matters. Below are the designated date, time, and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Bhutan Telecom Limited invites e-bids from eligible firms for the supply of BT fiber cables and accessories to. Tender documents must be submitted on 29th of May 2023 before 5 p.m. and it will be opened on 30th of May 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please visit www.tender.bt or email at pema.dorji729@bt.bt or call 17116010. The Ministry of Health and the National Statistic Bureau, with support from the development partners, will be conducting the 5th National Health Survey nationwide from 20th of May to 20th July 2023. The findings of the survey will be useful for the formulation of health policies, planning health service delivery, and resource mobilization. As a part of the survey, the randomly selected participants would get to avail health screening services at their respective homes. The Ministry of Health and the National Statistic Bureau would like to request the general public to kindly render support and cooperation to the survey teams in the field, comprising of healthcare professionals and their subs. The Bank of Bhutan informs that the bank has scheduled IT system maintenance from 10 p.m. on Saturday, May 20, 2023 to 10 a.m. on Sunday, May 21st, 2023. During this maintenance period, all delivery channels, including ATM services, mBOB and internet banking, will be temporarily unavailable. They kindly request all clients to plan your expenses accordingly by ensuring you have enough cash to meet your financial needs during the mentioned time period. BOB will make every effort to restore the services as early as possible. They sincerely apologize for any inconvenience this may cause to our esteemed clients. Should you have any queries or complaints, please don't hesitate to contact its contact center at 1095 or reach out to them through its official social media channels on Facebook and WhatsApp. BOB genuinely appreciates your understanding and continued support during this maintenance period. The Office of the Attorney General informs about the sale of 4,814 square feet dry land under Phuentsholing Thromde, 13 decimal dry land at Mewang Gewog under Thimphu Dzongkhag, and decimal 832 wet land at Menje Gewog under Lhuentse Dzongkhag through sealed bid. Therefore, interested bidders may call 02336954 or 17951188 or 77393305. The Bhutan Amateur Athletics Federation informs that the upcoming 16th edition of the Bhutan Coronation Marathon is scheduled on 3rd of June 2023 in Paro. Therefore, all interested runners are requested to register their names within 28th of May 2023 in the events of their choices. Open men, 42 kilometers. Open women, 21 kilometers. Both men and women, 21 kilometers. Veterans, 10 kilometers. For registration, please contact Mr. Pasang Thinley at 17530965. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone. and there are things you can do to support your emotional well-being. ཏེ་ཨོ་རྒྱལ་གཟུགས་བཟང་པོ་ཞུ་ཡི་ག་ལགས། ཡོད་ལགས་ལེགས་ཤོམ་ཡོད་ས་པ། ཚ་དྲོད་འདི་གིས་བཞག་ནི་ར་མིན་འདུག་མས། ད་ད་རིས་ནངས་པ་འདི། ཨིན་མས་ལགས། ད་ད་རིས་སྐབས་ཅིག་ག་ཏེ་ད་རུང་ག་ར་ཚ་དྲོད་བཏབ་མི་ར་མས་ལགས། ཨིན་པས། ནཱ་རྒྱང་བསྒྲགས་ནང་ག་ར་ཚ་དྲོད་བཏབ་མི་སོང་སོང་ཨིན་པས། ལགས་སོ། ཏེ་ཨོ་རྒྱལ་ཞབས་ཁྲ་འདི་འགོ་བཙུགས་གནང་གོ་སྐབས་ཕུལ་དོ་ལགས། ལགས་སོ་ལགས། བཀའ་དྲིན་ཆེ། བཏུབ་གོ་མ་ཤེས་ད། ལྷ་ཡི་ཞིང་ཁམས་འདྲ་བའི་མི་འབྱུང་འགྲོ་བའི་རྒྱལ་ཁམས་ན། དགེ་ལེགས་བང་མཛོད་འཛོམས་པ་དགའ་སྐྱིད་ཕུན་སུམ་ཚོགས་སོང་། དཀའ་ངལ་ཟུང་འཇུག་ལྡན་པའི་མི་འབྱུང་ཆོས་ལྡན་རྒྱལ་ཁབ། ཆོས་སྲིད་ལུགས་གཉིས་ཁྲིམས་ལུགས་མི་ཉམས་གོང་འཕེལ་ལེགས་སོང་། ཆོས་ལྡན་འབྲུག་གི་རྒྱལ་ཁབ་འདི་ནི། འཛམ་བུ་གླིང་གི་རྒྱན་ཆ་ཐོབ་པའི། སྦྱང་བའི་སྦྱང་བའི་འབྲུག་གི་སློབ་ཕྲུག་ན་གཞོན་ཕོ་མོ་ཚུ། ནང་གི་ནོར་བུ་འདྲ་བའི་ཡོན་ཏན་འདི་གིས་སྦྱང་བའི་མོ། ལྟོ་གོས་ཆོས་གསུམ་འཛོམས་པ་བཀའ་དྲིན་ཤིན་ཏུ་ཆེ་སོང་། རིས་མེད་སྟོན་པ་སྣང་བ་ལྔ་དང་དགྱེས་པའི་བཀའ་དྲིན། མི་འབྱུང་ཆོས་ལྡན་རྒྱལ་ཁབ་འདི་ན། ཕྱག་ཕྱི་ཞུ་བའི་མནོ་བསམ་བཏང་དགོ། ཨ་ནེམ་ཅིག་ཞུ་བའི་ཁོ་ར་སྐད་ཅིག་མི་བཏུབ་པས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། ལེགས་ཤོམ་ཅིག་འགྱོ་མ་བཏུབ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་གོ་ལགས། ད་ཅི་ག་ནི་ཚུར་སྐྱེལ་ཏེ་ཞུ་དོ་ལགས། ཚུར་སྐྱེལ་ཏེ་ད་རེས་གསར་སོར་སྦེ་ར་སྡོད་ནུག་སྨོ་ཤིག་ལགས། ཡོད་ལགས། ད་རེས་ཡོད་ལགས། ལེགས་ཤོམ་ལེགས་ཤོམ་ཞུ་ཡི་ལགས། ཡོད་ཡོད་ལགས། ལེགས་ཤོམ་སྦེ་ར་ཡོད་ཏེ། ད་འབདན་ཞབས་ཁྲ་འགོ་བཙུགས་པ་ཆོག་གོ་སྐབས་ཕུལ་དོ་ལགས། ལགས་ལགས། ཐུང་ཀུ་ཅིག་འཐེན་ད་གེ་ལགས། ལགས། ཉམས་དགའ་བའི་ལྷོ་ཕྱོགས་འཛམ་གླིང་ན། རྒྱལ་བའི་རྟ་མཆོག་བཅུ་ཚང་འདྲེན་བཞིན། ཉམས་དགའ་བའི་ལྷོ་ཕྱོགས་འཛམ་གླིང་ན། རྒྱལ་བའི་རྟ་མཆོག་བཅུ་ཚང་འདྲེན་བཞིན། ལགས་སོ། བཀའ་དྲིན་ཆེ་ལགས་མཚོ་སྐྱིད། བཀའ་དྲིན་ཆེ། ད་ད་ལྟོ་རིག་གསར་གླུ་གཞས་འཐེན་ནི་གི་ལས་རིམ་འདི་ཨ་ནེམ་ཅིག་སྦེ་ཕར་མཚམས་ལེན་གེ་ཟེར་ཞུ་ནི་ལགས། ཏེ་ཆོས་སྲིད་གཉིས་ཀྱི་རྒྱལ་རབས་ཀྱི་ལས་རིམ་འདི་མར་ཕུལ་མ་གླུ་གཞས་ཚུ་གི་གྲས་ལས་ང་མནོ་ཡི་མནོ་ཡི་དུས་འདི་གིས་ར་མནོ་བའི་ཧིང་གཏམ་བཤད་མ་ཚུགས་ཟེར་འཇིགས་མེད་དངོས་གྲུབ་ཀྱིས་འཐེན་ཏེ་ཡོད་མི་གླུ་གཞས་འདི་ཕུལ་དོ། ཏེ་ད་ལྟོ་གོ་སྐབས་ལེན་མ་ཚུགས་མི་ཚུ་གིས་དོ་རུང་ར་ཆུ་ཚོད་2་དང་སྐར་མ་30་ལུ་ཏེ་རིག་གསར་གླུ་གཞས་འཐེན་ནི་གི་ལས་རིམ་ནང་ལུ་གོ་སྐབས་ལེན་ཚུགས་ཟེར་ཞུ་གེ། ད་ལྟོ་ཏེ་ང་མནོ་ཡི་མནོ་ཡི་སྡོད་དེ་གིས་ཟེར་གླུ་གཞས་འདི་དེ་ཅིག་སྦེ་སྙན་གསན་ཚརཝ་དང་གཅིག་ཁར་ཏེ་ཉི་མ་ཆུ་ཚོད་གཉིས་དོན་ཏེ། ཏེ་དེ་དང་གཅིག་ཁར་ད་རེས་ཀྱི་རྒྱལ་རབས་ཀྱི་ལས་རིམ་ནང་ལུ་ཏེ་མི་དབང་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་མཛད་རྣམ་ལས་རིམ་ལེའུ་31པ་འདི་ཕུལ་དོ། སྙན་གསན་གནང་། རྟེན་འབྲེལ་གྱི་ཆོ་ག་ཡང་ཏེ་རྗེ་མཁན་པོ་སྤྲུལ་སྐུ་འཕྲིན་ལས་ལྷུན་གྲུབ་མཆོག་དབུ་བཞུགས་ཀྱི་ཐོག་ལས་ཏེ་སྤུ་ན་ཁ་གྲྭ་ཚང་དང་ཀྲོང་གསར་རབ་སྡེ་ཚུ་གིས་གསུང་ཆོས་རྒྱས་པར་གནང་བའི་གི་བར་མཚམས་ཁར་ལུ་ཏེ་རྗེ་མཁན་པོ་མཆོག་གིས་བཀྲ་ཤིས་རྫས་བརྒྱད་དང་རྟགས་བརྒྱད་སོགས་རིམ་པ་བཞིན་གནང་ཞིནམ་ལས་རྗེ་མཁན་པོ་ལས་དབུ་གཙོས་ཏེ་བླ་ཆེན་ཁག་གིས་ཏེ་དར་རྫས་ནེ་མོ་བདེ་ལེགས་དང་འབུལ་བ་སོགས་ཕུལ་ཞིནམ་ལས་གཞུང་གྲྭ་ཚང་དང་ཀྲོང་གསར་རབ་སྡེ་གིས་མཎྜལ་སྐུ་གསུང་ཐུགས་རྟེན་དང་འབུལ་བ་ཚུ་རིམ་པ་བཞིན་དུ་ཕུལ་བའི་གི་རྟིང་བདའ་སྟེ་སྐུ་འཁོར་དང་དཔོན་ཁག་རྒྱལ་ཁབ་སོ་སོའི་གི་གཞུང་ཚབ་ཚུ་གིས་ཡང་ཏེ་དར་དང་འབུལ་བ་འདི་ཚུ་ཕུལ་ཡོདཔ་ཨིན་མས། དེ་སྦེ་རྫོང་ནང་གི་རྟེན་འབྲེལ་མཛད་སྒོ་གི་རིམ་པ་རྒྱས་ར་མཛད་ཚར་བའི་གི་འཕྲོ་ལས་ཉིན་གྲངས་གསུམ་གྱི་རིང་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་ཏེ་འབྲུག་རྒྱལ་ཁབ་ཀྱི་འབངས་མི་སེར་ཚུ་དང་གཅིག་ཁར་སྦེ་རྟེན་འབྲེལ་རྩིས་གནང་བའི་གི་སྐོར་ལས་བཤད་པ་ཅིན་རྒྱལ་སྲས་དཔོན་སློབ་མཆོག་དང་ཡབ་རྒྱལ་པོ་རྣམ་གཉིས་ཆིབས་གྲལ་བརྩམས་ཏེ་སྦེ་ལྕང་གླིང་མའི་ཐང་ནང་ལུ་དར་ཚོགས་སྣ་ལྔ་རྒྱས་པའི་གི་སྒོ་ར་ཁར་ཕེབས་པའི་གི་སྐབས་ལུ་ཏེ་འབྲུག་གི་བློན་པོ་ལྷན་རྒྱས་ཁག་དང་བློ་གྲོས་ཚོགས་སྡེ་གི་དཔོན་ཁག་ཚུ་གིས་ཕྱག་དབང་བཅར་བའི་གི་ཤུལ་ལས་ཏེ་རྟེན་འབྲེལ་གྱི་ཁྲི་སྟེང་ཁར་ལུ་དབྲ་ཁག་གསུམ་གྱི་མངའ་བདག་ཡབ་སྲས་གཉིས་ལུ་ཏེ་ཁྲི་ཟུར་བཞུགས་སར་ཕེབས། དེ་ཁ་ལས་མར་བྱང་རྟེན་འབྲེལ་གྱི་རིམ་པ་མཛད་ཚར་བའི་འཕྲོ་ལས་ཏེ་དྲག་སྡེ་ཁྲི་ཟུར་བཞུགས་ཏེ་སྦེ་ལྟད་མོའི་གི་རིགས་འཆམ་དང་ཞབས་ཁྲ་གཞན་ཡང་ཏེ་སྒྱུ་རྩལ་དང་འཁྲབ་སྟོན་ལ་སོགས་པ་སྟོནམ་མང་རབས་སྟོན་པའི་གི་གྲས་ལས་ཏེ་སྡོད་འཁོར་ག་རི་གུ་ཏེ་ལས་ཁུངས་སོ་སོའི་གི་སྐོར་ལས་ཏེ་ལཱ་འབད་ཐངས་དང་གྲུབ་འབྲས་ཚུ་གི་སྐོར་ལས་འཁྲབ་སྟོན་རྣམ་པ་སྣ་ཚོགས་སྦེ་བཟོ་ཞིནམ་ལས་ཏེ་ལྕང་གླིང་མའི་ཐང་སྐོར་ར་རྐྱབ་ཅི་ར་སྟོན་མི་སྟོནམ་འདི་ཏེ་འབྲུག་རྒྱལ་ཁབ་ནང་ལུ་འགོ་དང་པ་དང་མཇུག་ར་དེ་གིས་བསྡུ་ནི་དེ་གིས་དེ་གི་ཤུལ་ལས་ཏེ་ལྟདམོ་དེ་བཟུམ་མ་མཐོང་ཟེར་མས། དེ་སྐབས་ཏེ་བསྡོམས་ཉིན་གྲངས་བདུན་གྱི་རིང་ལུ་ཉིན་མཚན་མེད་པའི་ལྟདམོ་མཇུག་བསྡུ་བའི་སྐབས་མངའ་བདག་རིན་པོ་ཆེ་གིས་ཏེ་མི་མང་ལུ་གསུང་བཤད་གནང་བའི་སྐབས་ལུ་འབྲུག་གི་ཚིག་མཛོད་ཆེན་མོའི་གི་རྩོམ་སྒྲིག་པ་སློབ་ཀུན་བཟང་འཕྲིན་ལས་ཡང་ཏེ་གསུང་བཤད་ཉན་པའི་གི་གྲས་ཡོད་ནི་དེ་གིས་ཁོ་གིས་བཤད་དོ་བཟུམ་ཨིན་པ་ཅིན་མངའ་བདག་རིན་པོ་ཆེ་གི་གསུང་བཤད་ཀྱི་མཇུག་ཁོ་གིས་གོ་མི་དེ་ཏེ་ད་རིས་ལྕང་གླིང་མའི་ཐང་ནང་ལུ་ཏེ་དགའ་སྟོན་བརྩི་སྲུང་འབད་མི་དེ་ངེ་གི་རྗེས་མི་ཀྲོང་གསར་དཔོན་སློབ་བསྐོས་པའི་གི་དགའ་སྟོན་བརྩི་སྲུང་འབདཝ་ཨིནམ་ལས་ཏེ་བརྩི་སྲུང་དེ་རྐྱེན་དང་བར་ཆད་ག་ནི་མེད་པར་ད་རིས་མཇུག་བསྡུཝ་ཨིན། ཏེ་དགའ་སྟོན་ལེགས་ཤོམ་སྦེ་མཇུག་བསྡུ་ཚུགས་མི་དེ་ཏེ་དང་པ་དཀོན་མཆོག་གི་ཐུགས་རྗེ། གཉིས་པ་གྲྭ་ཚང་དམངས་ཀྱི་ཐུགས་སྨོན། གསུམ་པ་དཔོན་ཁག་དང་གཞུང་གཡོགཔ་ཚུ་གི་མཉམ་འབྲེལ། བཞི་པ་བྱེས་མི་སེར་ག་ར་གི་ཁ་རྗེ་དང་བསོད་ནམས་ལུ་བརྟེན་ཏེ་ཨིནམ་ལས་དགའ་སྟོན་ལེགས་ཤོམ་སྦེ་མཇུག་བསྡུ་ཚུགས་པའི་གི་རྟགས་དང་རྟེན་འབྲེལ་ལུ་བལྟ་བ་ཅིན་ངེ་གི་རྗེས་མི་གིས་ཕ་བ་བུ་དྲག་སྦེ་འབྲུག་རྒྱལ་ཁབ་དང་འབངས་མི་སེར་གྱི་མཐའ་དོན་ཐད་རི་བ་རི་སྒྲུབ་ཚུགས་ནི་ཨིན་པས་མནོ་བའི་གི་བློ་གཏད་དང་ཡིད་ཆེས་ངལ་རངས་སྦོམ་ཡོད་ཟེར་ཏེ་གསུང་གི་ཁྲི་ལྷང་ལྷང་སྦེ་གསུངས་པའི་གི་སྐབས་ལུ་ཏེ་དེ་ཁར་ཡོད་མི་མང་ཤོས་ར་ཏེ་རང་དབང་མེད་པར་མིག་ཆུ་ཆར་རྒྱུན་བཟུམ་འབབ་པའི་གི་གྲལ་ཁར་ལུ་ཏེ་གཅིག་ཁོ་ཡང་ཨིན་ཟེར་བཤདཔ་མ་ཚད་ཕ་ལས་བུ་ལྷག་ཟེར་གསུངས་མི་དེ་མངོན་ཤེས་ངོ་མ་ཨིན་པས་ཟེར་བཤདཔ་ཨིན་མས། དགའ་སྟོན་འདིའི་སྐབས་ལུ་བཟའ་འཐུང་ལོངས་སྤྱོད་ཀྱི་རིམ་པ་ཡང་དེ་ཁར་འཛོམས་མི་མི་ཆེ་ཆུང་མེད་པར་ག་ར་ལུ་བཟའ་སྟོན་ཁང་ནང་ལས་གང་ལ་གང་འདོད་རང་སོའི་གི་འདོད་པ་ག་ཡོདཔ་བཟའ་ཆོག་ཆོག་འཐུང་ཆོག་ཆོག་གནང་ཐོག་ལས་ཏེ་ཐིམ་ཕུག་གི་མཛད་སྒོ་གི་རིམ་པ་མཛད་ཚར་ཏེ་སྦེ་ཏེ་སྤྱི་ཟླ་དྲུག་པའི་གི་སྤྱི་ཚེས་15ལུ་ཀྲོང་གསར་རྫོང་ནང་རྟེན་འབྲེལ་བརྩི་སྲུང་ཞུ་བའི་གི་དོན་ལུ་ཏེ་གཞུང་གི་འཆམ་རྐྱབ་མི་དང་ཞབས་བྲོ་རྐྱབ་མི་ཚུ་འུབ་བརྗེད་འཐབ་སྟེ་སྦེ་ཀྲོང་གསར་རྫོང་གི་ཁ་ཐུག་འགྱོ་བཞིན་དུ་ཡབ་རྒྱལ་པོ་ཁོ་ར་སྐུ་གཟུགས་མ་བདེཝ་སྦེ་བཞུགས་རུང་རྒྱལ་སྲས་ཀྲོང་གསར་ལུ་རྟེན་འབྲེལ་བརྩི་བར་བྱོན་པའི་གི་བཅའ་སྒྲིག་དེ་ཡབ་རྒྱལ་པོ་ཁོ་ར་གིས་འགོ་འདྲེན་མཛད་དེ་སྦེ་གནང་བའི་གི་དོན་ལས་ཁོ་ར་ཉིནམ་གཅིག་གི་ཧེ་མ་ལས་ཏེ་ཀྲོང་གསར་ལུ་ཕེབས་ནུག། དཔོན་སློབ་དཔོན་གཡོག་ཚུ་ཏེ་སྤྱི་ཚེས་15་6་72ཀྱི་ཚེ་ཏེ་ཐིམ་ཕུག་ལས་དགུང་ཞག་རུ་རྐུབ་ཅིག་ལུ་བཞུགས་ས་ལུ་ཏེ་ཡབ་རྒྱལ་པོའི་གི་ཞབས་ལས་རྒྱལ་དྲུང་ཤིང་མགར་བླམ་ཀྲོང་གསར་ལས་ཏེ་ལོག་ཞབས་སོར་ལུ་ཏེ་རུ་རྐུབ་ཅིག་ལུ་བཏང་མི་དེ་ཡང་ཏེ་ཀྲོང་གསར་རྫོང་ནང་ཕེབས་པའི་སྐབས་ཀྱི་ལས་རིམ་ཚུ་ཏེ་ལེགས་ཤོམ་སྦེ་དགོངས་སྐོར་ཞུ་བའི་གི་དོན་ལུ་བཏང་གནང་མི་མས། དེ་ལས་སྤྱི་ཚེས་16་6་72ཀྱི་དྲོ་པ་ཆུ་ཚོད་10ལུ་ཏེ་དཔོན་སློབ་ཀྲོང་གསར་རྫོང་ནང་ལུ་ཕེབས་པའི་གི་སྐབས་ལུ་ཏེ་ཤར་ཕྱོགས་རྫོང་ཁག་གི་མི་མང་སྤྱི་དང་ལྷག་པར་ཏེ་མང་སྡེ་ལུང་པའི་གི་མི་སེར་རྒན་གཞོན་ཕོ་མོ་མེད་པར་ལམ་ཁར་ཐོན་ཏེ་སྦེ་བསང་དང་སྤོས་ཀྱི་དུ་པ་གིས་ཏེ་ནམ་མཁའ་གང་མི་དེ་ཏེ་དཔོན་སློབ་བསུ་བའི་གི་དོན་ལུ་ཐོན་ཡོདཔ་ཨིན་མས། དེ་ལས་དཔོན་སློབ་དཔོན་གཡོག་ཚུ་ཏེ་རང་ལུགས་ཆིབས་གྲལ་རྒྱས་པར་བརྩམས་ཐོག་ལས་ཀྲོང་གསར་རྫོང་གི་ཏེ་སྒོ་ར་ཁར་ཕེབས་པའི་གི་སྒང་ལས་ཏེ་འབྲུག་གི་རྒྱལ་བློན་དཔོན་ཁག་བཅས་པ་ཆ་མཉམ་ར་ཏེ་ཕྱག་དབང་ལུ་ཐོན་ཏེ་སྦེ་ཏེ་དེ་ཁར་ཕྱག་དབང་ལུ་ཐོན་མི་ཚུ་ཡང་ ཆིབས་གྲལ་ཁ་ལུ་འཛུལ་བའི་གི་སྐབས་ཀྲོང་གསར་རབ་སྡེ་ཚུ་གིས་ཐོ་རེ་དང་ཆོས་རྗེ་འབྲུག་པའི་གི་སེར་སྦྲེང་ཆིབས་གྲལ་རྒྱས་པར་བསྒྲིགས་ཏེ་སྦེ་ཏེ་དཔོན་སློབ་རྫོང་ནང་ལུ་གདན་འདྲེན་ཞུ་བའི་སྐབས་དཔལ་ལྡན་འབྲུག་པའི་གི་བཀའ་སྲུང་ཚུ་གིས་ཏེ་འཕྲིན་ལས་གཡོལ་བ་མེད་པའི་གི་སྒོ་ལས་བྱོན་པ་ལེགས་སོ་གི་བསུ་བ་ཡོད་པའི་གི་རྟགས་མཚན་ག་ཅི་སྟོན་ནུག་ཟེར་བ་ཅིན་ཆིབས་གྲལ་ཁ་ལུ་ཡོད་པའི་གི་ཏེ་མགོན་པོ་བྱང་གཏེར་གྱི་རྟེན་གཙུག་རྟ་འདི་གིས་རྫོང་ནང་ལྷོད་པའི་གི་འཕྲོ་ལས་བཙན་སྐད་ཚར་གསུམ་རྐྱབ་པའི་གི་སྐབས་ལུ་ཏེ་ཆིབས་གྲལ་རྒྱབ་ཁར་ཡོད་མི་ཆ་མཉམ་ར་ཡིད་ཆེས་སྐྱེས་ཏེ་སྦེ་བློ་བདེ་སྦོམ་བྱུང་ནུག། དཔོན་སློབ་མཆོག་རྫོང་ནང་ཕེབས་ཏེ་སྦེ་རྟེན་འབྲེལ་གྱི་མཛད་སྒོ་འགོ་མ་བཙུགས་པའི་གི་ཧེ་མ་ཀྲོང་གསར་རྫོང་གི་མགོན་ཁང་དང་ལྷ་མོའི་གི་མགོན་ཁང་གཉིས་ནང་ལུ་ཕྱག་དང་སྙན་དར་ཕུལ་བར་བྱོན་ཡོདཔ་ཨིན་མས། རྫོང་གི་རྟེན་འབྲེལ་ལྷ་ཁང་ནང་ལུ་ཏེ་རྗེ་མཁན་ཁྲི་རབས་69པ་དབུ་བཞུགས་ཐོག་ལས་ཏེ་ཀྲོང་གསར་རབ་སྡེ་དམངས་ཀྱིས་རྟེན་འབྲེལ་གྱི་གསུང་ཆོས་ཚུ་གནང་ས་སྐོར་པའི་ཁྱད་པར་བསམ་གྱིས་མ་ཁྱབ་པ་བཤམས་པའི་གི་ཐོག་ལས་ཏེ་དཔོན་སློབ་ཀྱིས་ཁྲི་སྟོན་གསུམ་པ་མཛད་དེ་སྦེ་ཏེ་བཞུགས་གྲལ་ཕུན་སུམ་ཚོགས་པའི་གི་རིམ་པ་ཚུ་མཇུག་བསྡུ་བསྡུ་གི་བར་ན་ཏེ་མི་དབང་མངའ་བདག་རིན་པོ་ཆེ་མཆོག་སྐུ་གཟུགས་མ་བདེ་བར་ཁྲི་སྤང་ཕོ་བྲང་ནང་ལུ་ཏེ་སྐུ་ངལ་གནང་དགོཔ་བྱུང་ནུག་ཟེར་ཞུ་སྟེ་སྦེ་ཏེ་ལེའུ་12པ་རྒྱལ་སྲས་ཀྲོང་གསར་དཔོན་སློབ་ཀྱི་ཁྲི་མངའ་གསོལ་ཞུ་བའི་གི་ལེའུ་མཇུག་བསྡུ་ནི་དང་གཅིག་ཁར་ཞུ་ངེས་མཐའ་ཡས་རླབས་ཆེན་མཛད་པའི་གི་སྐོར་ལས་ཏེ་བཤད་ཚརཝ་ཨིན། སྨན་ལྗོངས་འགྲོ་བའི་མུན་སེལ་འོད་དཀར་ཅན། བདུད་ཀྱི་སྡེ་བདུན་ནུབ་རིའི་གཡོ་ན་ཡང་། རྟ་བདུན་དབང་པོ་ཤར་རིའི་ཕྲག་པ་ལས། འོད་སྟོང་འཕྲོ་ཚུལ་རྙེད་པ་དེ་ཙམ་མོ་ཟེར་མི་འདི་ཏེ་བར་གྱི་ཚིགས་བཅད་འདི་ལུ་ཞུཝ་ཨིན། ད་ལེའུ་13པ་ཞིང་འདི་གི་འགྲོ་དོན་མཇུག་བསྡུ་བ། འཁོར་བའི་ཆོས་ནི་སྐད་ཅིག་མི་འཆི་བར། གནས་པའི་གདེང་ཚོད་སུ་ལའང་མ་མཆིས་པར། མངའ་ཐང་ལྷ་ཀླུ་བྲན་ནི་རྒྱལ་མཆོག་ཀྱང་། གཅིག་པུར་ཕྱི་མའི་ལམ་ཞུགས་ཀྱེ་མ་ཧུད་ཟེར། ད་འབྲུག་རྒྱལ་གསུམ་པ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་མཐར་ཐུག་ཞིང་འདི་གི་འགྲོ་དོན་མཇུག་བསྡུ་སྟེ་སྦེ་ཞིང་གཞན་དུ་གཟིགས་པའི་གི་སྐོར་ལས་གསལ་བཤད་ཞུ་ནི་འདི་ལུ་ཡང་ཏེ་དང་པ་ཀྲོང་གསར་རྫོང་ནང་ལས་སྐུའི་སྙུང་གཞི་འགོ་བཙུགས་ཚུལ་བཤད་པ་དང་གཉིས་པ་ཏེ་ཕྱི་རྒྱལ་གྱི་ས་གནས་ནེ་རོ་བི་སྐུ་མྱ་ངན་ལས་འདས་ཚུལ་བཤད་པ། གསུམ་པ་ཏེ་དགོངས་རྫོགས་དགེ་སྦྱོར་གྱི་རིམ་པ་བཤད་པ་གསུམ་ལས་ཏེ་དང་པ་སྐུ་སྙུང་ཚུལ་བསྟན་པའི་གི་སྐོར་ལས་བཤད་པ་ཅིན། སྙན་རབས་རྩོམ་སྒྲིག་འབད་མི་ཏེ་དགྲ་ཕྱོགས་བླམ་གསང་སྔགས་ཤར་མི་ཡང་ཏེ་དེ་སྐབས་བློ་གྲོས་ཚོགས་སྡེ་གི་འཐུས་དཔོན་གྲས་ཡོད་ནི་དེ་གིས་ཏེ་མངའ་བདག་རིན་པོ་ཆེ་ཀྲོང་གསར་ལུ་ཁྲི་སྟོན་རྟེན་འབྲེལ་གྱི་དོན་ལུ་ཕེབས་པའི་གི་སྐབས་ལུ་ཁོ་ཡང་ཕྱག་ཞུ་སྟེ་ཡོད་ནི་དེ་གིས་ཁོ་གིས་གསལ་ཏོག་ཏོ་སྦེ་ཤེས་པའི་གི་ཉམས་མྱོང་གི་ཐོག་ལས་ཏེ་སྙན་རབས་གླེགས་བམ་གཉིས་པའི་གི་ནང་ལུ་བཀོད་དོ་བཟུམ་ཨིན་པ་ཅིན། དེ་སྐབས་རྟེན་འབྲེལ་གྱི་མཛད་སྒོ་ག་ར་ལེགས་ཤོམ་སྦེ་མཇུག་བསྡུ་ཞིནམ་ལས་བློན་པོ་དང་དཔོན་ཁག་དེ་ལས་ཟུར་ལྕམ་ཨ་ཞེ་དབྱངས་སྐྱིད་ཆ་ཁྱབ་བུམ་ཐང་ལུ་མཐོང་གྲོལ་གསརཔ་བཞེངས་མི་འདི་ཕུལ་ནི་དང་ཏེ་བུམ་ཐང་གི་མི་མང་ལུ་སྟོན་ཆས་གནང་བར་བཏང་ཡི་ཟེར་མས། དེ་ལས་རྒྱལ་སྲས་དཔོན་སློབ་མཆོག་དང་གཞན་འཆམ་དང་ཞབས་བྲོ་རྐྱབ་མི་ག་ར་ཏེ་ལོག་ཐིམ་ཕུག་ལུ་བཏང་ནི་དེ་གིས་མངའ་བདག་རིན་པོ་ཆེའི་ཕྱག་ཞུ་སྟེ་རྒྱལ་གྲོང་ཤིང་མཁར་བླམ་དང་བློན་པོ་ཌོག་ཊར་སྟོབས་རྒྱས་དེ་ལས་ཌོག་ཊར་ལྷ་བཅུ་དང་དགྲ་ཕྱོགས་བླམ་གསང་སྔགས་ལ་སོགས་པ་དག་པ་ཅིག་ཡོད་མི་ཚུ་ཏེ་ཀྲོང་གསར་རྫོང་གི་གཞུང་གཡོགཔ་ཚུ་འཁྱིད་དེ་སྦེ་མངའ་བདག་རིན་པོ་ཆེ་ཁོ་ར་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཚོད་ར་ཏེ་རྫོང་གི་བ་ཅོ་ཐང་ནང་ཕྱག་མདའ་གནང་སྟེ་སྦེ་བཞུགས་ཅི་ཟེར་མས། དེ་ཚེ་ཕྱི་རུ་མདའ་མཇུག་བསྡུ་བའི་གི་སྐབས་ལུ་ཏེ་མངའ་བདག་རིན་པོ་ཆེ་གི་ཞལ་ལས་ངེ་གི་མི་ཚེ་ནང་མདའ་མཇུག་བསྡུ་གི་འདུག་ཨིན། ཁྱོད་མདའ་རྩེདཔ་ཚུ་གིས་མདའ་མཇུག་བསྡུ་ཅི་གཞུ་ཨིན་ཅི་མིན་ཅི་ཕབ་དགོ་ཟེར་བཀའ་གནང་ཡི་ཟེར་མས། དེ་ལས་གཞན་ཡང་ཏེ་ཧང་སྟོང་མ་ག་ཅི་གསུངས་ཡི་ཟེར་བ་ཅིན། མདའ་འོངམ་ཨིནམ་མི་ཤེས་པར་རེགཔ་ཨིན་ཟེར་གསུངས་མི་འདི་སྐུ་ཚེ་འདི་གི་མཛད་པ་མཇུག་ཆདཔ་ཨིནམ་མཁྱེན་ཏེ་སྦེ་ཏེ་འཆི་བདག་གི་མདའ་ཕོག་ཅི་ཟེར་གསུངས་ཏེ་སྦེ་བ་ཅོ་ཐང་ལས་དྲངས་ཏེ་ཏེ་ཁྲི་སྤང་ཕོ་བྲང་ནང་ལུ་བྱོན་ཏེ་ཏེ་གཟིམ་ཁང་ནང་ཕེབས་པའི་གི་འཕྲོ་ལས་སྙུང་གཞི་འཚུབ་དྲགས་སྦེ་བཞེས་ནི་དེ་གིས་ཏེ་ཁོང་ཕྱག་ཞུ་མི་ཚུ་ཡང་སྐུ་མདུན་གཟིགས་པའི་གི་གོ་སྐབས་མ་ཐོབ་ཟེར་བྲིས་ནུག། དེ་སྐབས་མངའ་བདག་རིན་པོ་ཆེ་གི་ཕྱག་ཞུ་སྟེ་ཡོད་མི་ཏེ་གཟིམ་དཔོན་སངས་རྒྱས་བསྟན་འཛིན་གྱིས་བཤད་དོ་བཟུམ་ཨིན་པ་ཅིན་སྙུང་གཞི་དྲག་པོ་ཐེབས་ནི་དེ་གིས་ཏེ་སྨན་བཅོས་མཛད་པར་ཕྱི་རྒྱལ་ལུ་ཕེབས་དགོ་པའི་གི་ཞུ་བ་ཕུལ་རུང་མངའ་བདག་རིན་པོ་ཆེ་གི་ཞལ་ལས་རྟེའུ་ལྟོགས་ས་ཐོདཔ་སྤོ་ཟེར་སླབ་སྲོལ་ཡོདཔ་ལས་ཁྲི་སྤང་ཕོ་བྲང་ནང་ལས་ཏེ་ག་ཏེ་ཡང་མི་འགྱོ་ཟེར་གསུངས་ཏེ་མ་གསན་པར་ཏེ་ཤུལ་ལས་རྒྱལ་ཡུམ་དང་རྒྱལ་སྲས་ཚུ་གིས་ཏེ་ཉེན་བཅར་གསོལཝ་བཏབ་སྟེ་མ་གཏོགས་ཐིམ་ཕུག་ཁ་ཐུག་ཕེབས་པའི་གི་ཏེ་ཞལ་བཞེས་མ་མཛད་ཟེར་སླབ་ཨིན་མས། ཀྲོང་གསར་ལུ་སྙུང་གཞི་འགོ་བཙུགས་པའི་གི་འཕྲོ་ལས་ཏེ་ཞབས་བརྟན་སྐུ་རིམ་ཚུ་བཀྲམ་སྟེ་ཏེ་བུམ་ཐང་དང་ཐིམ་ཆུ་གི་ལྷ་ཁང་མགོན་ཁང་ཡོད་ཚད་ནང་ལུ་ཏེ་སྲུང་མའི་གི་བསྐང་གསོལ་དང་འཕྲིན་བཅོལ་བཟློག་ཐབས་མང་རབས་མཛད་ཡོད་རུང་ཏེ་རྟགས་བརྟན་ལེགས་ཤོམ་ཅིག་མ་བྱུང་བའི་གི་སྐོར་ལས་བླམ་གསང་སྔགས་ཤར་མི་གིས་ཏེ་བཤད་དོ་བཟུམ་ཨིན་པ་ཅིན་གཏོརམ་ལན་ཐེངས་བདུན་འཕང་རུང་ཏེ་གངས་སྐྱིད་མ་གཏོགས་ཏེ་དགའ་ཕུག་སྦེ་མ་འགྱོ་ཟེར་བཤད་ནུག། ཏེ་མཐའ་མཇུག་ཁ་ལུ་རྒྱལ་ཡུམ་དང་རྒྱལ་སྲས་ཀྱིས་ཞུ་མི་ངོ་རྐྱབ་མ་ནུམ་པར་ཏེ་མངའ་བདག་རིན་པོ་ཆེ་ཐིམ་ཕུག་ཁ་ཐུག་ཕེབས་རུང་ཏེ་ཁོ་རའི་གི་ཁ་ཐུག་ལས་སྙུང་གཞི་མི་དྭངས་ནི་ཨིནམ་མཁྱེན་པའི་གི་སྐོར་ལས་ཏེ་དེ་སྐབས་ཀྱི་བཀའ་གྲོས་པ་དྲག་ཤོས་ཀོ་ལེ་བླམ་གྱིས་བཤད་དོ་བཟུམ་ཨིན་པ་ཅིན་ཀྲོང་གསར་ལས་ཞབས་སྐོར་ནང་ལུ་ཏེ་དབྱངས་སློབ་དང་ཀོ་ལེ་བླམ་གཉིས་ཡང་ཡོདཔ་ལས་ པེ་ལེ་ལ་ཁ་ཕེབས་པའི་གི་སྐབས་ལུ་ཏེ་མངའ་བདག་རིན་པོ་ཆེ་ང་ཐིམ་ཕུག་ལོག་འགྱོ་སྦེ་ཏེ་དོན་དག་ག་ནི་ཡང་མེད། ང་གིས་ཡུམ་ལུ་ཕན་མི་ཐོགས། ངེ་གི་ན་ཟུག་འདི་ཧེ་མ་གི་ནད་གཞི་དང་ད་རེས་ཀྱི་ནད་གཞི་གཉིས་རྩ་ལས་ར་མི་འདྲ་ཟེར་གསུངས་ནུག། དོ་རུང་ཁོང་གཉིས་ལུ་གཟིགས་ཏེ་སྦེ་ཏེ་ང་བཅས་ར་ནང་པའི་གི་ལུགས་ལས་འཆི་རྟགས་འཆར་ནི་ཡོད་ཟེར་མས། ཏེ་འདི་ག་དེ་སྦེ་འཆརཝ་སྨོ་ཟེར་གསུངས་ཏེ་སྦེ་ཁོང་གཉིས་ཀྱིས་ཀརྨ་གླིང་པའི་གི་ཏེ་ཐོས་གྲོལ་གྱི་ཏེ་དགོངས་པ་དང་འཁྲིལ་ཏེ་སྦེ་ཕྱི་ནང་གསང་བའི་གི་འཆི་རྟགས་འཆར་ཚུལ་འདི་ཚུ་ཏེ་རིམ་པ་བཞིན་དུ་ཞུ་བའི་གི་སྐབས་ད་ལྟོ་ང་ལུ་གསང་བའི་གི་འཆི་རྟགས་འདི་མ་ཤར་བས་ཨ་ཙི་ཅིག་སྡོད་ནི་འདུག་ཟེར་གསུངས་པའི་གི་ལོ་རྒྱུས་ཀོ་ལོའི་བླ་མ་གིས་ཏེ་རིན་པོ་ཆེ་རྒྱལ་དབང་ཉི་མ་ལུ་ཞུ་བའི་གི་གནས་ཚུལ་སློབ་ཀུན་བཟང་འཕྲིན་ལས་ཀྱིས་བཀོད་ནུག། ད་ད་ལྟོ་རྒྱལ་རབས་ཀྱི་ལས་རིམ་འདི་དེ་ཅིག་སྦེ་སྙན་གསན་ཚར་ཡི། ད་ད་རུང་ར་ལས་རིམ་གསན་མི་ཚུ་ལུ་གླུ་གཞས་ཚུ་གི་གྲས་ལས་ཏེ་ནཱ་ལས་ཆུང་ཙེ་ཡོངས་འཛིན་འདི་ཕུལ་དོ། སྙན་གསན་གནང་། ད་ད་ལྟོ་ནཱ་ལ་ཆུང་སེ་ཡོད་ཟེར་བའི་གླུ་གཞས་འདི་དེ་ཅིག་སྦེ་སྙན་གསན་ཚརཝ་ད་གཅིག་ཁར་ཆུ་ཚོད་2་དང་སྐར་མ་16་ཐོན་ཏེ་ཏེ་དེ་དང་གཅིག་ཁར་ད་རེས་ཀྱི་རྩ་ཁྲིམས་ཆེན་མོའི་ལས་རིམ་ནང་ལུ་ཏེ་རྩ་ཚན་25པ་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྐོར་ལས་ཕུལ་དོ། སྙན་གསན་གནང་། རྩ་ཚན་25པ། རྒྱལ་གཞུང་རྩིས་ཞིབ་དབང་འཛིན། དང་པ། རྒྱལ་གཞུང་རྩིས་ཞིབ་དབང་འཛིན་ཅིག་ཡོད་དགོ་མི་དེ་སྤྱི་ནོར་ཚུ་ཚོད་བསྡོམས་དང་འཇོན་ཚད་དོན་སྨིན་ཅན་སྦེ་སྤྱོད་ནིའི་སྐོར་ལས་རྩིས་ཞིབ་རྐྱབ་ནི་དང་སྙན་ཞུ་ཕུལ་ནིའི་དོན་ལུ་ཨིན། གཉིས་པ། རྒྱལ་གཞུང་རྩིས་ཞིབ་དབང་འཛིན་དེ་རང་དབང་ཅན་གྱི་དབང་འཛིན་ཅིག་ཨིན་དགོཔ་ད་དེའི་འགོ་ཁྲིདཔ་འབད་མི་རྩིས་ཞིབ་ཡོངས་ཁྱབ་དེ་བློན་ཆེན་དང་འབྲུག་གི་ཁྲིམས་སྤྱི་བློན་པོ་ཚོགས་དཔོན་རྒྱལ་ཡོངས་ཚོགས་སྡེའི་ཁྲི་འཛིན་ལྡོག་ཕྱོགས་ཚོགས་པའི་འགོ་ཁྲིདཔ་བཅས་ཀྱིས་གྲོས་མཐུན་ཐོག་ལས་གྲོས་འདེབས་ཕུལ་བའི་ཁྱད་ལྡན་མི་ངོམ་ཚུ་གི་མིང་ཐོའི་ནང་གསེས་ལས་འབྲུག་རྒྱལ་པོ་མཆོག་གིས་བསྐོ་བཞག་གནང་ནི། གསུམ་པ། རྩིས་ཞིབ་ཡོངས་ཁྱབ་ཀྱི་གནས་ཡུན་ལོ་ངོ་ལྔའམ་སྐྱེས་ལོ་65ལོན་མི་གཉིས་ལས་ག་ལྷག་མི་དེ་ལུ་གནས་དགོ། བཞི་པ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་འཇིགས་སྣང་ཡང་ན་མཐུན་འགྱུར་ཕྱོགས་ལྷུང་མེད་པར་གཞུང་གི་ལས་ཁུངས་དང་ཡིག་ཚང་ཚུ་རྩིས་པའི་ཁྲིམས་བཟོ་ལྷན་སྡེ་དང་དྲང་ཁྲིམས་ལྷན་སྡེའི་མངའ་འོག་གི་ཡིག་ཚང་ཚུ་མི་མང་ཚད་ཅན་དང་སྤྱི་ཕན་མ་དངུལ་བདག་སྐྱོང་འཐབ་མི་འདུ་ཚོགས་ཁྲིམས་སྲུང་འགག་སྡེ་དང་སྲུང་སྐྱོབ་དམག་སྡེ་ཚུ་དེ་ལས་འབྲུག་གི་འོང་འབབ་དང་སྤྱི་དངུལ་འབྱུང་ཐོ་དང་མ་དངུལ་གཞན་གྱི་འབྱུང་ཐོ་སྔོན་བྱོན་དང་གསོག་འཇོག་མ་དངུལ་གྱི་རྩིས་ཁྲ་ཚུ་རྩིས་ཞིབ་འབད་དགོ། ལྔ་པ། རྩིས་ཞིབ་ཡོངས་ཁྱབ་ཀྱིས་འབྲུག་རྒྱལ་པོ་མཆོག་དང་བློན་ཆེན་སྤྱི་ཚོགས་བཅས་ལུ་ལོ་ལྟར་རྩིས་ཞིབ་སྙན་ཞུ་ཅིག་ཕུལ་དགོ། དྲུག་པ། སྤྱི་ཚོགས་ཀྱིས་ཞིབ་ལྟའི་དོན་ལུ་ཕུལ་བའི་ལོ་ལྟར་རྩིས་ཞིབ་སྙན་ཞུ་ཡང་ན་རྩིས་ཞིབ་ཡོངས་ཁྱབ་ཀྱིས་ཕུལ་བའི་སྙན་ཞུ་གཞན་གང་རུང་ཅིག་ལུ་བསྐྱར་ཞིབ་དང་སྙན་ཞུ་འབད་ནིའི་དོན་ལུ་སྤྱི་ཚོགས་ཀྱི་འཐུས་མིའི་གྲས་ལས་རང་སོའི་ཀུན་སྤྱོད་རྣམ་དག་གི་མིང་གཏམ་ཅན་གྱི་འཐུས་མི་ལྔ་ཡོད་པའི་དམངས་རྩིས་ཚོགས་ཆུང་ཅིག་བསྐོ་བཞག་འབད་དགོ། བདུན་པ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ཞིབ་བཅའ་ཁྲིམས་དང་འཁྲིལ་ཏེ་བྱ་སྒོ་སྒྲུབ་དགོ། ད་ད་ལྟོ་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་25པ་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྐོར་ལས་དེ་ཅིག་སྦེ་གསན་ཚརཝ་ད་གཅིག་ཁར་ཏེ་ད་རུང་ར་རིག་གསར་གླུ་གཞས་འཐེན་ནི་གི་ལས་རིམ་འདི་རིམ་པ་ལུ་དུས་ཡུན་སྐར་མ་11་དེ་ཅིག་གི་རྩིས་འདུག། ཏེ་དེ་མ་རན་པའི་ཧེ་མ་ལས་རིམ་གསན་མི་ཚུ་ལུ་ཐུགས་སྤྲོ་གླུ་གཞས་འདི་ཚུ་འཕྲོ་མཐུད་དེ་སྦེ་ཕུལ་གེ་ལགས། ཏེ་ད་ལྟོ་གི་གླུ་གཞས་འདི་བདེ་ཆེན་དཔལམོ་གིས་འཐེན་ཏེ་ཡོད་པའི་ངེ་གི་སེམས་དགའ་བའི་སྟག་ཤར་ཁྱོད་ཟེར་མི་འདི་ཕུལ་དོ། སྙན་གསན་གནང་། དེ་ཅིག་འབདཝ་ད་བཀྲ་ཤིས་རྒྱལ་མཚན་གྱིས་བསྟན་ཏེ་ཡོད་མི་རང་མནོ་བའི་རེ་བ་སྙིང་ལས་མ་བསྐྱེད་རུང་ཟེར་མི་འདི་ཏེ་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་དེ་ཅིག་སྦེ་སྙན་གསན་ཚར་ཡི། ས་གནས་ཐེམ་ཐད་ཀར་ལས་ཕར་ཨེཕ་ཨེམ་མེ་ག་ཧརཊསི་ 90.92 98 ཀྱི་ཐོག་ལས་རྒྱང་བསྒྲགས་གཉིས་པ་རྫོང་ཁ་དངོས་གསན་གྱི་ལས་རིམ་སྙན་གསན་གནང་མི་ཡོད། ཏེ་ད་ལྟོ་ཐུགས་སྤྲོ་བའི་སྒོ་ལས་གླུ་གཞས་དང་ལས་རིམ་འདི་ཚུ་གསན་མི་ག་ར་ཡོདཔ་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་ད་རུང་ར་ཏེ་ལས་རིམ་ནང་ལུ་གྲལ་ཁར་གཏོགས་མི་ཚུ་གི་དོན་ལུ་ཏེ་ད་ཅི་རིག་གསར་གླུ་གཞས་ཀྱི་འཐེན་ནི་གི་ལས་རིམ་ནང་ལུ་ལ་ལུ་ཅིག་ལཱ་གིས་ཐེ་དགོ་མི་ཏེ་ལ་ལུ་ཅིག་བརྒྱུད་ལམ་གྱི་སྟབས་བདེཝ་མ་བདེཝ་ཐོན་སྦེ་ཏེ་གྲལ་ཁར་གཏོགས་མ་ཚུགས་མི་ཚུ་ད་ལྟོ་རིག་གསར་གླུ་གཞས་འཐེན་ནི་གི་དོན་ལུ་ཏེ་ག་ར་ས་ས་བདེ་བདེ་སྦེ་ར་བཞུགས་བཞུགསཔ་འོང་ཟེར་མནོ་བའི་གི་རེ་བ་དང་གཅིག་ཁར་ད་ལྟོ་བརྒྱུད་འཕྲིན་ལྷོད་མི་ལུ་གོ་སྐབས་ཕུལ་གེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ་གོ་ལགས། ཁ་ལས་ལོག་སྟེ་ར་རྡོ་རྗེ་ཞུ་དོ། ལགས་སོ། རྡོ་རྗེ་གོ་སྐབས་གཉིས་པམ་འདི་ཕུལ་དོ། གླུ་གཞས་འགོ་བཙུགས་པ་ཆོག་ལགས། ལགས། ལ་མཐོ་ས་གངས་ཀྱི་སྤྱི་གཙུག་ཁ། གངས་རྒྱལ་པོའི་ཁ་བ་ཆགས་ནུག་ལོ། ང་སེང་གེ་འདི་ཁ་ཁུ་སོང་པ། ཁོ་ཁྲི་གདུགས་ཉིན་གྱི་བཞུགས་སའི་འདུག། ཨའི་སེང་གེ་ང་སེམས་སྤྲོ་ནམ་ཆེ་བའི་བང་ཞུགས་ན། ལྕགས་ལས་སྦེ་མེ་ཏོག་ཤར་ནུག་པ། ང་སྲིབ་འཇོམས་ཀྱི་ཁ་ཆག་སོང་པ། སྤང་མེ་ཏོག་ཤོག་གི་ས་སའི་འདུག། ཨའི་སྲིབ་འཇོམས་ང་མ་ཤར་ཤར་འབབ་པའི་ཆུང་ཆུ་ལུ། རྟེན་བཟང་པོའི་མཚོ་མོ་འཁྱིལ་ནུག་པ། ང་ཉ་མོ་འདི་ནང་འགྱོ་སོང་པ། དགྲ་ཙམ་ཅོ་ར་ལས་འགྱོ་སོང་འདུག། ཨའི་ཉ་མོ་ང་། ལགས་སོ། ལགས་སོ། བཀའ་དྲིན་ཆེ་ལགས། གོ་སྐབས་གནང་བཀའ་དྲིན་ཆེ། ལགས་སོ། སྐུ་གཟུགས་བཟང་པོ་ལགས། བཟང་པོ་ལགས། ག་སོང་དོ་གོ་ལགས། ཆུ་ཁ་ལས་རྡོ་རྗེ་ཞུ་དོ་ལགས། ལགས་སོ། ཏེ་ཨ་གི་རྡོ་རྗེ་བསྟན་བཤིག་དང་དེ་ར་ཆུ་ཁ་གི་རྡོ་རྗེ་ལུ་གོ་སྐབས་ཕུལ་དོ། གླུ་གཞས་འགོ་བཙུགས་པ་ཆོག་ལགས། ལགས་སོ་ལགས། ང་གིས་ཁྱོད་ལུ་དགའ་མི་འདི་དངོས་སུ་བསྟན་ཏེ་བྱིན་ས་མེད། ཚིག་གསུམ་ལོ་ལོ་ཅོ་འདི་གིས་དགའ་བའི་གླུ་སྦེ་འཐེན་བྱིན་གེ། ལྷ་ཡི་བུམོ་སྦེ་བཞུགས་རུང་ཉིན་ཞག་ལྷ་ཡི་ཡུལ་ལས་བཞུགས་ནི། ཀླུ་ཡི་བུམོ་སྦེ་བཞུགས་རུང་ཉིན་ཞག་ཀླུ་ཡི་ཡུལ་ལས་བཞུགས་ནི། ངེའི་རེ་བ་ཁྱོད་ར་ཨིན། ངེའི་མི་ཚེ་ཁྱོད་ར་ཨིན། ཧེ་མ་མ་མཐོང་ཁྱོད་བཟུམ་ཅིག་མཐོངམ་ཅིག་དཀའ་ཚེགས་པའི་བུམོ་མེན་འདྲ། ཁྱོད་ཀྱི་ཞལ་རས་ཀྱི་བུ་ངའི་མིང་པ་ཟེར་ད་ཡི། ལགས་སོ། ལགས་སོ། བཀའ་དྲིན་ཆེ་རྡོ་རྗེ། ལགས་སོ། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ནང་། ལགས་སོ། སྐུ་གཟུགས་བཟང་པོ་ལགས། ད་ད་ལྟོ་རིག་གསར་གླུ་གཞས་འཐེན་ནི་གི་དོན་ལུ་ཏེ་ལས་རིམ་ནང་ལུ་གྲལ་ཁར་གཏོགས་པའི་ག་ར་ཡོད། ཏེ་ལ་ལུ་ཅིག་ད་བརྒྱུད་འཕྲིན་ད་བརྒྱུད་ལམ་གྱི་སྟབས་བདེཝ་མ་བདེཝ་རེ་ཐོན་དོ་འོང་། ཏེ་ག་ར་བཟོད་པ་བཞེས་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་སེང་ལྡེང་དབང་མོ་ལགས། ཏེ་གཟུགས་བཟང་པོ་རེ་བཞུགས་ག་ལགས་འོ། ཡོད་ལགས། རྡོ་རྗེ་ནང་རྒྱལ་པོ་མི་འགྲུབ། ཚ་ཁྲིམས་ནང་གི་སྐད་གཏོང་ཕར་གཏོང་ཕར་བཟོ་བའི་མེད་ལགས་ད་རེས། ད་ད་རེས་སྐབས་ཅིག་ཚ་ཁྲིམས་འདི་གིས་ག་ཡང་བཞག་ར་མི་བཏུབ་པས་སྨོ་ཤིག་ལགས། ཨའོ་ཨིན་མས་མས་ལགས། ད་ཨ་ལུ་ཆུང་ཀུ་ཟེར་ནི་མེད། མི་སྦོམ་ཟེར་ནི་མེད། ད་གནམ་མེད་ས་མེད་ལཱ་ཁག་རྐྱབ་དོ། ལགས་སོ། ཏེ་ག་ལས་སྐུ་གཟུགས་ཅིག་རེ། ད་ལྟོ་ཨུ་ཉུ་འབྲུག་ལུ་ཏེ་རིག་གསར་གླུ་གཞས་འཐེན་ནི་གི་གོ་སྐབས་ཕུལ་དོ། གླུ་གཞས་འགོ་བཙུགས་པ་ཆོག་ལགས། ལགས་སོ་ལགས། ད་ད་ལྟོ་འབད་བ་ཅིན་སྐད་འདི་འཐེན་མི་མནོ་བསམ་ར་བཏང་མི་འོང་པས་ལགས། ཚ་ཁྲིམས་མ་གི་ཏེ་ང་གླིང་ནང་སྦེ་ཡར་ནམ་མཁའ་ལུ་བལྟཝ་ད་ཟེར་མི་འདི་ཐུང་ཀུ་ཅིག་ཕུལ་ད་གེ་ལགས། ལགས་སོ་ལགས། ཨ་ནི་གླིང་ནང་གི་ཏེ་གླུ་གཞས་འདི་འབད་བ་ཅིན་ཕར་ནཱ་རང་ལུ་ཏེ་ང་བཅས་བློ་བདེ་དང་དྭངས་མོ་འགྱོཝ་ད་ སྤྲོ་བ་བསྐྱེད་གནང་མི་གི་ཏེ་ང་བཅས་ལུ་བཀའ་དྲིན་བསམ་མེད་འདི་ལུ་ཞུ་ནི། ཁོ་གི་མཚན་འདི་ད་རུང་བརྗེད་སོ་ནུག་ལགས། ཏེ་ཁོ་ལེགས་ཤོམ་སྦེ་སྙན་གསན་གནང་ཟེར་ཞུ་ནི་ལགས། ཨ་ནེམ་ཅིག་སྦེ་བཞག་གེ་ལགས། ལགས་སོ། བཀའ་དྲིན་ཆེ་ཨོ་ཉི་འབྲུག། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ་ལགས། ག་སོང་དོ་གོ་ལགས། ལགས་སོ། ནཱ་གི་ངོ་སྤྲོད་ཅིག་གསུངས་ཏེ་བཀའ་དྲིན་བསྐྱང་གནང་ལགས། ལགས་སོ། དགོངསམ་མ་ཁྲེལ། ད་ལྟོ་བརྒྱུད་འཕྲིན་གནང་མི་འདི་ག་ཨིན་རུང་ཏེ་ད་སྐུ་གཟུགས་བཟང་པོ་ཅིག་ལས་བརྒལ་སླབ་མ་ཚུགས་ལགས། ད་བརྒྱུད་ལམ་འདི་གིས་ཏེ་ཆ་རོགས་ཅིག་འབད་མ་བཏུབ་འོང་ནི་མས། གཞན་མི་ཅིག་ལུ་གོ་སྐབས་ཕུལ་གེ། སྐུ་གཟུགས་བཟང་པོ་ལགས། དགོངསམ་མ་ཁྲེལ། ཏེ་ད་ཅི་གི་བཟུམ་སྦེ་ར་ཨིན་པས་ལགས། ད་ཕར་ད་ལྟོ་བརྒྱུད་འཕྲིན་གནང་མི་འདི་བཞུགས་ས་ལུ་ཏེ་བརྒྱུད་ལམ་འདི་ཧིང་སངས་ས་ཅིག་མེདཔ་འོང་ནི་མས། ཏེ་ག་ལས་སྐུ་གཟུགས་ཅིག་རེ་དུས་ཡུན་དུམ་གྲ་ཅིག་གི་རྒྱབ་ལས་གོ་སྐབས་ཐོབ་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི། ད་ད་ལྟོ་ས་གནས་ཐེམ་ཐ་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་ཡང་ཏེ་ཆ་རོགས་ཚུ་གིས་རིག་གསར་གླུ་གཞས་འདི་ཚུ་སྤྲོ་བ་ཆེ་ཏོག་ཏོ་ཧན་ཏོག་ཏོ་སྦེ་འཐེན་འབདཝ་ད་ལུ་ག་ར་སྤྲོ་བ་བྱུང་དོ་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི། ད་ད་རུང་ར་བརྒྱུད་འཕྲིན་ཕུལ་མི་ཚུ་ལུ་གོ་སྐབས་འཕྲོ་མཐུད་དེ་ཕུལ་གེ། སྐུ་གཟུགས་བཟང་པོ་ལགས། ལགས་སོ། ད་ལོག་ཅི་ལོག་ཅི་ར་བརྒྱུད་ལམ་འདི་གིས་ཏེ་ད་བརྒྱུད་ལམ་འདི་མ་བཏུབ་འོང་ནི་མས། ཏེ་ད་བརྒྱུད་འཕྲིན་འདི་ལོག་ཅི་ར་ལྷོད་དེ་ཨིན་རུང་ཏེ་ཐུགས་ད་ར་འདི་ནང་ག་ནི་མིན་འདུག་ལགས། ཏེ་ཨ་ནི་འབདཝ་ད་ལས་རིམ་གསན་མི་ཚུ་ཡང་ཏེ་སེམས་ཁར་ཁ་ཙམ་ཅིག་ཡར་སོངམ་འོང་། ཏེ་ཐུགས་སྤྲོ་བ་བྱུང་ནི་གི་དོན་ལུ་གླུ་གཞས་ཚུ་གི་གྲས་ལས་ཏེ་སེམས་ཧིང་ལས་དགའ་བའི་བུམོ་ཟེར་མི་འདི་ཕུལ་དོ། སྙན་གསན་གནང་། ལགས་སོ། ད་ལྟོ་ཞབས་ཁྲ་འདི་འགོ་བཙུགས་ལོང་མེདཔ་ཏེ་བརྒྱུད་འཕྲིན་གསུམ་དེ་ཅིག་ལྷོད་དེ་འདུག། ཏེ་བརྒྱུད་ལམ་ཚུ་ག་དེ་སྦེ་འདུག་ག་ཚར་གཅིག་བལྟ་གེ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ག་གསུང་དོ་ལགས། ག་གསུང་དོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ག་གསུང་དོ་ལགས། ཨོ་ཧ་ལས་རྡོ་རྗེ་ཞུ་དོ། ཨོ་རྡོ་རྗེ་དགོངསམ་མ་ཁྲེལ། ནཱ་གི་གོ་སྐབས་གཉིས་ཆ་ར་ཚང་སོང་ནུག། གཞན་མི་ཅིག་ལག་དམར་ཅིག་ཞུ་ནི་སྦེ་གོ་སྐབས་ལེན་ཡི་ལགས། ལགས་སོ། ག་གི་ཨང་གྲངས་ཨིན་ན་སྨོ་ལགས། ད་ལགས་ཨ་ནི་འབྲུག་བརྒྱུད་འཕྲིན་གྱི་ཨང་གྲངས་ཅིག་འདུག་མེན་ན། ཨ་ནི་ལས་འབྲུག་གཏོང་ནུག་མ་གསུངས་ནུག་ལགས། ལགས་སོ། 332351། 33 ཡ། འོང་ལགས། 332351། ཨོ། དེ་ལས་ད་རུང་སོ་སོ་འདི་326862། 68། 62 ལགས། 62། དེ་ལས་ད་རུང་གཞན་མི་འདི་འབད་བ་ཅིན་326864 ལགས། ལགས་སོ། སྐུ་གཟུགས་བཟང་པོ་ལགས། ལགས་སོ། དགོངསམ་མ་ཁྲེལ་ལགས། ད་བརྒྱུད་ལམ་འདི་ཅོག་ར་འཐདཔ་ཙམ་ཅིག་ར་ཨིན་མས། ཏེ་གླུ་གཞས་འདི་འཕྲོ་མཐུད་དེ་སྦེ་སྙན་གསན་གནང་། ད་ལྟོ་གླུ་གཞས་སེམས་ཧིང་ལས་དགའ་བའི་བུམོ་ལེགས་པའི་ཡིད་འཕྲོག་མ་ཟེར་འཇིགས་མེད་དངོས་གྲུབ་དང་བདེ་ཆེན་དཔལམོ་གིས་འཐེན་མི་འདི་དེ་ཅིག་སྦེ་སྙན་གསན་ཚར་ཡི། ཏེ་ད་རུང་ར་བརྒྱུད་འཕྲིན་ཕུལ་མི་ཚུ་ལུ་ཏེ་བརྒྱུད་ལམ་འདི་ག་དེ་སྦེ་འདུག་ག་ཚར་གཅིག་གོ་སྐབས་ཕུལ་ད་གེ། སྐུ་གཟུགས་བཟང་པོ་ལགས། ད་གཞན་ཁར་ག་དེ་མེད་རུང་ཨའུ་དངོས་གྲུབ་ནང་དུ་ཏོག་ཏོ་སྦེ་མས་ལགས། ཨིན་པས་ཨིན་པས་ལགས། ད་ལ་ལུ་ཅིག་ནང་ཐུགས་ཚ་བོ་ད་ར་ག་ནི་མེད། ལ་ལུ་ཅིག་འདི་ཕར་ག་དེ་སྦེ་གསུང་དོ་ག་མ་ཤེས་ན་ཚིག་འདི་ཅིག་ར་མ་གོ་ལུས་དོ་ལགས། ད་འབདན། ལགས་སོ་ལགས། ཏེ་དེ་སྦེ་འཕྲུལ་ཆས་ཀྱི་ཅ་ལ་ཨ་ནི་སྦེ་ལུས་མས་སྨོ་ལགས། ཨིན་པས་ལགས། ད་འབདན་ཨའུ་དངོས་གྲུབ་འགོ་བཙུགས་པ་ཆོག་གོ་སྐབས་ཕུལ་དོ་ལགས། ལགས་སོ་ལགས། ཏེ་དེ་ནི་ཚུ་སྦེ་ད་རུང་ང་གིས་ཁྱོད་ལུ་མ་གསུངས་ཟེར་མི་འདི་གླིངམ་ནང་སྦེ་ཐུང་ཀུ་ཅིག་ཕུལ་ནི་ལགས། ལགས་སོ། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ཨའུ་དངོས་གྲུབ། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ཉི་མ་བདེ་ལེགས་ཟེར་ཞུ་དོ་ལགས། ལགས་སོ། སྐུ་གཟུགས་བཟང་པོ། ཏེ་གཟུགས་བཟང་པོ་ར་བཞུགས་ག་ལགས་ཨ་ཞང་ཨོ་རྒྱན། ཡོད་ཡོད་ལགས། ད་རེས་སྐབས་ཅིག་འདི་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ར་ཡོད། ཏེ་མཚམས་ཀྱི་ཡར་ལས་མར་ཏེ་གསུང་བཤད་འདི་ཚུ་ཏེ་ང་བཅས་འབྲུག་མི་ཡོངས་ལུ་ར་དགའ་སྤྲོ་ཨ་ནེམ་ཅིག་བྱུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ། ལགས་སོ། བཀའ་དྲིན་ཆེ། ཏེ་ཨ་ཞང་ཨོ་རྒྱན་ད་འབདན་རིག་གསར་གླུ་གཞས་འགོ་བཙུགས་པ་ཆོག་གོ་སྐབས་ཕུལ་དོ་ལགས། ད་རིས་འབད་བ་ཅིན་ང་ཨ་ནི་རིག་གསར་འདི་འགྱོ་མི་བཏུབ་པས་ལགས། ཨ་ནི་མཚམས་ལས་ཐུང་ཀུ་ཅིག་འཐེན་གནང་ཟེར་ཞུ་བཏབ་ནི་ཨིན་ས། ད་ད་རིས་ཨ་རྟག་མ་པ་ལས་ཚ་ཁྲིམས་མ་བཏབ་རུང་ཉིན་ན་གླུ་གཞས་མེད་ས་གི་ད་ད་རིས་འདི་ཏེ་ཧེང་སྐལ་ཚ་ཁྲིམས་འདི་གིས་བསྐུལ་མ་དམ་སུ་དམ་སུ་དམ་སུ་སྦེ་ནཱ་བློ་སླབ་སྟེ་ཆེ་ས་ས་ཆེ་ས་ས་སྦེ་ར་སྡོད་མས་ལགས། ཡ་ཨིན་ན་སྨོ་ལགས། གནམ་ན་ཚེ་ཏེ། ལགས་སོ་ལགས་སོ། ཏེ་ད་མཚམས་མེད་མི་མ་ཟིན་ཏེ་ནང་སྲིད་ཀྱི་རིག་གསར་འདི་ཅིག་གི་མས་ལགས། ལགས་སོ། གོ་སྐབས་ཕུལ་དོ་ལགས། ལགས་སོ་ལགས་སོ། ད་ནི་ཚོགས་དང་མཚམས་འདི་ཚུ་ག་ར་ཁ་སེང་གི་ཚང་མ་སྦེ་ཕུལ་དགོ་པས། ཏེ་ཚང་ཁ་འདོན་འབདཝ་ད་ང་བཅས་ཀྱིས་བཅའ་མར་གཏོགས་མི་ཚུགས་པས། དེ་ལས་མི་འདི་གིས་མིང་བཏོན་མི་ཚུགས་པས། ཏེ་ལྕོགས་གྲུབ་ག་ནི་མེད་པར་ལཱ་ཁག་འདུག། ད་ཨིན་རུང་ངེའི་ཚོགས་གཉིས་རུང་གི་ཏེ་གླིངམ་འདི་ཚུ་ཏེ་གླིངམ་ཕུལ་རུང་ག་ཅི་འབད་རུང་སྐད་འཐེན་དགོ་རུང་ཏེ་ཨ་ནི་སྦེ་ལྕོགས་གྲུབ་བསྐྱེད་གནང་མི་ལུ་བཀའ་དྲིན་ཆེ། ད་འབདན་རིག་གསར་ཅིག་གངས་ཁ་བ་ཆགས་ཆགས་གངས་ལུ་ཆགས། གངས་མེ་ལོ་ཁ་ཆགས་ས་མེད། གངས་མེ་ལོ་ཁ་བ་ཆགས་ས་མེད། རྒྱ་ང་བ་ཆགས་ཆགས་མཚོ་ལུ་ཆགས། མཚོ་མེ་ལོ་ལ་བ་ཆགས་ས་མེད། མཚོ་མེ་ལོ་ང་བ་ཆགས་ས་མེད། ཝའི་ངེ་སེམས་ཆགས་ཆགས་རྒྱང་གྲགས་ཆགས། ཝའི་རྒྱང་གྲགས་མེ་ལོ་ཆགས་ས་མེད། ཝའི་རྒྱང་གྲགས་མེ་ལོ་ཆགས་ས་མེད། ཝའི་ཝའི་ཝའི། ལགས་སོ་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་ལགས། ལགས་སོ་ལགས། ལེགས་སྦེ་སྨོ། ང་བཀྲ་ཤིས་སྒང་ཀ་ལིང་ནོར་གྱི་བྱང་ས་ལས་ནམ་མཁའ་ལྷ་མོ་ཞུ་དོ་ལགས། གཟུགས་བཟང་པོ་ར་བཞུགས་ག་ལགས། ཡོད་ལགས། ཨ་ཞེམ་ཏེ་ང་འདི་ཏོག་ཏོ་ཡོད་ན་ཨ་ཞེམ་ལེགས་ཤོམ་སྦེ་བཞུགས་ནུག་སྨོ་ལགས། ཡོད་ཡོད་ལགས། སྐབས་ཅིག་འདི་ཏོག་ཏོ་སྦེ་ར་ཡོད། ཏེ་ད་འབདན་རིག་གསར་གླུ་གཞས་ཅིག་སྤྲོ་བ་ཆེ་ཏོག་ཏོ་སྦེ་འགོ་བཙུགས་པ་ཆོག་ལགས། ལགས་སོ་ལགས། ཡར་ལས་གསུང་མི་ཨ་ཞིམ་འདི་ག་ཨིན་ན་ལགས། ང་བཅས་ར་ཅིག་བཏང་མ་ཚུགས་ལགས། རིག་འཛིན་དབངམོ་ཞུ་དོ་ལགས། ཨིན་ན་ལགས། ཏེ་སྐད་འདི་མ་འདྲཝ་ཅིག་ར་གོ་ནི་འདུག་ད་ད་རེས། ད་ད་རེས་སྐབས་ཅིག་ཚ་ཁྲོམ་འདི་གིས་ཚུར་སྦོ་ལོགས་ཁར་རྒྱ་སུ་རྒྱ་སུ་སྦེ་སྡོད་ཡོད་པས་ལགས། ཏེ་ཨ་ཞིམ་གྱི་སྐད་འདི་མ་འདྲཝ་ཅིག་ར་གོ་ཡི་ས་ཏེ་ང་གསར་པ་ཨིན་མས་མནོ་དེ་ལགས། ལགས་སོ། ལགས་སོ། ཨ་ཞིམ་ང་ཐུང་ཀུ་ཅིག་ཕུལ་གེ། ཏེ་ང་ཧེ་མ་བྱོན་མི་ཨ་ཞང་ཨོ་རྒྱན་ལུ་ཨིན་ལགས། ལགས། བྱས་ཙང་ལ་ལས་པའི་ལྟ་བ་ལས་མི་ལས་ལ། ཨའི་མོ་ལ་ཨའི་ཚེ་ཤིང་ལ་12་ཕྱི་རུ། ཧོ་ཐོང་ཅི་མོ་ཨའི་ཉི་ཟླ་བ། ཟླ་བ་ལ་ང་ལུ་ཚེ་འདི་རི་བོ་ཆེ་ལ། ཨའི་མོ་ལ་ཨའི་དཀར་གསལ་ང་ཡང་ཁྱོད་ལུ་བརྩེ་གདུང་ཨའི་ཟླ་བ། ཨ་ནི་ཅིག་ལགས་བུམོ་སྐམ་འདི་འབད་ར་མི་ཚུགས་པས། ད་ལམ་ད་རེས་ལགས། ལགས་སོ། བཀའ་དྲིན་ཆེ། ཨེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ད་རུང་ཚར་གཅིག་འགོ་བཙུགས་ད་ན་ལགས། ལས་རིམ་ལས་ཞུ་དགོ་ནི་འདི་མེན་ན་སྨོ་ན་ལགས། ད་ཅི་ཨ་ཞང་ཨོ་རྒྱན་ལུ་ཁ་གསལ་རྐྱབ་ཚརཝ་ཅིག་ར་ཨིན་ལགས། ཨ་རྟག་མ་པ་ལས་མི་ཤེས་ས་ད་རེས་ཚ་ཁྲོམ་འདི་གིས་སྦོ་ལོགས་ཁར་བྱ་སྡོད་སྦེ་སྦེ། བློ་འདི་ཆེ་ས་ས་ཆེ་ས་ས་སྦེ་ནཱ་རྩ་འགེངས་དོ་ལགས། ལགས་ལགས། འདི་རིང་ལགས་ཐུང་ཀུ་ཅིག་འཐེན་ད་གེ། ལགས། དེ་བཞིན་གཤེགས་ཀུན་བསྐོར་བའི་བདེ་ཆེན་འདི། རང་དང་གྲུབ་པའི་སྲིད་ཞིའི་མ་ལུས། རྒྱལ་སྲས་བསྟན་འཛིན་རབ་རྒྱས་གདན་ས་ལུ། གནས་ཆེན་རྟ་མགོ་བྱེ་བ་འཇོ་ཡི་ངང་། རྒྱལ་སྲས་བསྟན་འཛིན་རབ་རྒྱས་གདན་ས་ལུ། གནས་ཆེན་རྟ་མགོ་བྱེ་བ་འཇོ་ཡི་ངང་། ཆོས་སེམས་ཆེ་བའི་མི་ཚེ་བརྒྱ་དང་སྟོང་། གནས་ཆེན་རྟ་མགོ་བྱེ་བ་འཇོ་ནུག་ནོ། བུ་མོ་རང་ཡང་ལུས་འགྲིམ་ད་ནི་ལུ། གནས་ཆེན་རྟ་མགོ་ཆ་མཉམ་མཇལ་ས་ཡི། བུ་མོ་རང་ཡང་ལུས་འགྲིམ་ད་ནི་ལུ། གནས་ཆེན་རྟ་མགོ་ཆ་མཉམ་མཇལ་ས་ཡི། གནས་ཆེན་རྟ་མགོ་མཇལ་ཏེ་འོང་བའི་སྒང་། ལྷ་ལས་པའི་དགའ་བའི་བུ་ས་ཆ། གཅིག་གིས་གཅིག་ལུ་འབྲེལ་བ་མེད་པ་སྨོ། ཉིནམ་གཅིག་ཤི་རུང་ཡི་དམ་བླ་མ་ཚུ། གཅིག་གིས་གཅིག་ལུ་འབྲེལ་བ་མེད་པ་སྨོ། ཉིནམ་གཅིག་ཤི་རུང་ཡི་དམ་བླ་མ་ཚུ། ལགས་ལགས། འདི་མ་མམ་ར་ཐེངས་མ་ཅིག། ལགས་སོ། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ་ལགས། ང་ལྷུན་རྩེ་ལས་དབང་མོ་གིས་ཞུ་དོ་ལགས། ལྷུན་རྩེ་གི་དབང་མོ་གཟུགས་བཟང་པོ་ར་བཞུགས་ག་སྨོ་ལགས། ཨེ་ལགས་ཞུ་ནི་ཞུ་ནི་ཨེ། ལགས་སོ། ཏེ་ད་འབདན་དབང་མོ་གི་ཁ་ཐུག་ལས་ཚར་གཅིག་དྲི་བ་ཆོག་ལགས། གོ་སྐབས་ཕུལ་དོ། ལགས་སོ་ལགས། ཞུ་ནི་ལགས་ཞུ་ནི་གསན་ཚུགས་པས་ལགས། ད་ལྟོ་ཧིང་སངས་ས་སྦེ་ར་གོ་ཚུགས་པས། ཐེངས་མ་ཆོག་ལགས། ལགས་སོ་ལགས། ཡ་དགུང་གི་ཁྲི་གདུགས་ཉི་མ་ཆེ། མ་རིག་བག་ཆགས་ལུ་འཛིན་མ་སོང་། ང་མེད་ ལགས། ཨ་ནི་ཅིག་ཞུ་ཡི་ལགས་ཤིག། ལགས་སོ་བཀའ་དྲིན་ཆེ་དབང་མོ། ལགས་སོ་ལགས། ད་ད་ལྟོ་ཆུ་ཚོད་2དང་སྐར་མ་52ཏེ་ཏེ་ཏོག་འདི་ཏེ་ཆུ་ཚོད་3ལུ་འབད་བ་ཅིན་ཁྲིམས་གཞུང་གི་ལས་རིམ་བསྐྱར་ཞུ་འདི་སྙན་གསན་ཚུགས་ཟེར་ཞུ་ནི་ལགས། ད་ད་རུང་ར་ཏེ་རན་པ་ད་ལྟོ་དུས་ཡུན་དུམ་གྲ་ཅིག་འདུག། ཏེ་ལས་རིམ་གསན་མི་དང་ཏེ་ད་ལྟོ་རིག་གསར་གླུ་གཞས་འཐེན་ནི་གི་ལས་རིམ་ནང་ལུ་གོ་སྐབས་ལེན་མི་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མི་ངོམ་གཅིག་གཉིས་དེ་ཅིག་ལུ་གོ་སྐབས་ཕུལ་གེ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། ཡང་བསྐྱར་ཨ་ཞང་ཨིན་ལགས། ལགས་སོ་ཨ་ཞང་གིས་གོ་སྐབས་གཉིས་པམ་འདི་ཕུལ་དོ། འགོ་བཙུགས་པ་ཆོག་ལགས། ལགས་སོ་ལགས། ད་ཅི་ཨ་ཞང་གིས་དེ་ལས་ཞབས་ཁྲ་འཐེན་མི་འདི་མིང་འདི་ག་ཅི་ལོ་ལགས། ད་ཅི་ཨ་ཞང་ལུ་ཞབས་ཁྲ་འཐེན་མི་འདི་དགའ་གླིང་གི་ནམ་མཁའ་ལྷ་མོ་ཨིན་པས་ལགས། དགའ་གླིང་གི་ཡ་ལགས། འོང་ལགས། དགའ་གླིང་གི་མཚམས་འདི་ལུ་ཏེ་གནམ་མེད་ས་མེད་བཀྲ་ཤིས་བདེ་ལེགས་ཡོད་ཟེར་ཞུ་གེ། ཡ་ད་འབདན་བཀྲ་ཤིས་པ་གོ་མས་ལགས། ལགས་སོ། ལགས་སོ་ལགས་སོ། བཀྲ་ཤིས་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 ཤོག་ལགས། བཀྲ་ཤིས་ནོར་བུའི་ཕུག་ལས་བཀྲ་ཤིས་ཤོག་ལགས། བཀྲ་ཤིས་ནོར་བུའི་ཕུག་ལས་བཀྲ་ཤིས་ཤོག་ལགས། ཡབ་ཆེན་ཨ་པ་གསེར་གྱི་བུམ་པ་འདྲ་ལགས། གསེར་གྱི་བུམ་པའི་ནང་ལས་དྲི་ཆུ་བཞེས་ལགས། གསེར་གྱི་བུམ་པའི་ནང་ལས་དྲི་ཆུ་བཞེས་ལགས། བཀྲ་ཤིས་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 ཤོག་ལགས། བཀྲ་ཤིས་ནོར་བུའི་ཕུག་ལས་བཀྲ་ཤིས་ཤོག་ལགས། བཀྲ་ཤིས་ནོར་བུའི་ཕུག་ལས་བཀྲ་ཤིས་ཤོག་ལགས། ཡུམ་ཆེན་ཨ་མ། ཡུམ་ཆེན་ཨ་མ། ཡ་ད་རྗེ་བཙུན་མ་ད་འབདན། ལགས་སོ། ཡུམ་ཆེན་ཨ་མ་ན། ག་ཅི་ལོ་ག་ཅི་ལོ་ད་རྗེ་བཙུན་རྗེ་བཙུན་ཝེ། ལགས་སོ་བཀའ་དྲིན་ཆེ་ལགས། ལགས་སོ་ད་ད་ལྟོ་ཏེ་རིག་གསར་གླུ་གཞས་འཐེན་ནི་གི་ལས་རིམ་ནང་ལུ་ཏེ་ག་ར་གིས་རིག་གསར་གླུ་གཞས་ཏེ་བྲོ་བ་ཆེ་ཏོག་ཏོ་སྦེ་ར་འཐེན་ཏེ་ཡོད། ཏེ་དེ་དང་གཅིག་ཁར་ང་བཅས་ར་ལས་རིམ་ནང་ལུ་གྲལ་ཁར་གཏོགས་མི་ཚུ་ལུ་ད་དྲན་གསོ་བཟུམ་ཅིག་སྦེ་ཏེ་ད་གླུ་གཞས་འདི་ཚུ་འཐེན་མི་སྐབས་ལུ་ཏེ་ག་ར་སླ་བསྲེ་ཀོ་བསྲེ་སྦེ་མེན་པར་འབད་ཞིནམ་ལས་རིག་གསར་གྱི་སྐབས་ལུ་རིག་གསར་གཞུང་སྒྲ་གི་སྐབས་ལུ་གཞུང་སྒྲ་དེ་ལས་འབོད་སྒྲ་གི་སྐབས་ལུ་འབོད་སྒྲ་སྦེ་ར་ཏེ་འཐེན་ནི་ཡོདཔ་ཅིག་ཟེར་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ད་ད་རེས་ཀྱི་རིག་གསར་གླུ་གཞས་འཐེན་ནི་གི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ཏེ་དེ་དང་གཅིག་ཁར་ལས་རིམ་སྙན་གསན་གནང་མི་ཚུ་སྤྲོ་བ་བྱུང་ནི་ཡོད་དོ་ལུ་ཐུགས་སྤྲོ་གླུ་གཞས་ཚུ་གི་གྲས་ལས་སེམས་དགའ་བའི་དུས་ཅིག་ཟེར་མི་འདི་ཕུལ་དོ། སྙན་གསན་གནང་། ད་ད་ལྟོ་གླུ་གཞས་ཚུ་གི་གྲས་ལས་ཨོ་རྒྱན་ལྷ་མོ་གིས་འཐེན་ཏེ་ཡོད་པའི་སེམས་དགའ་བའི་དུས་ཅིག་མ་ཤརཝ་ལས་ང་སྐྱོ་བའི་ན་ཟུག་འབག་མ་ཐལ་ཟེར་མི་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི། དེ་དང་གཅིག་ཁར་ད་ད་ལྟོ་ཆུ་ཚོད་3་དུ་མི་དང་གཅིག་ཁར་ཏེ་ད་རེས་ཀྱི་ཁྲིམས་གཞུང་གི་ལས་རིམ་བསྐྱར་ཞུ་ནང་ལུ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་ཏེ་ལས་རིམ་ལེའུ་48པ་འདི་ཕུལ་དོ་ཟེར་ཞུ་ནི། ཏེ་ལས་རིམ་འདི་སྤྱི་ལོ་2010ལས་ཏེ་བདག་བཟུང་འབདཝ་ཅིག་འབདཝ་ད་ལུ་ཏེ་དེ་ནང་ལུ་ད་འཕྲི་སྣོན་འབདཝ་རེ་འདྲཝ་ཏེ་བསྒྱུར་བཅོས་དུམ་གྲ་རེ་འདྲཝ་ཅིག་འབད་བ་ཅིན་ཏེ་ག་ར་གིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི། ད་རེས་རྒྱང་བསྒྲགས་ཀྱི་ལས་རིམ་གྱི་ནང་ལུ་དཔལ་ལྡན་འབྲུག་པའི་ཁྲིམས་གཞུང་གི་ནང་ལས་ཉེས་འགེལ་གྱི་ཁྲིམས་ཀྱི་གོ་དོན་གསལ་བཤད་ཀྱི་ལས་རིམ་འདི་འཕྲོ་མཐུད་དེ་སྦེ་ར་རྒྱང་བསྒྲགས་ཞུ་ནི། ཏེ་བདུན་ཕྲག་ཧེ་མམ་གྱི་ནང་ལུ་ཉེས་འགེལ་གྱི་ཁྲིམས་ལེའུ་14པ་འཁྲི་ཆ་གི་གནོད་འགེལ་གྱི་ནང་ལས་དོན་ཚན་183པ་དང་དོན་ཚན་184པ། བྱིས་པ་ལུ་བཙན་གཡེམ་གྱི་གནོད་འགེལ་དང་དེའི་ཉེས་རིམ། དོན་ཚན་185པ་དང་86པ། མངལ་སྦྲུམ་ཅན་ལུ་བཙན་གཡེམ་དང་དེའི་ཉེས་རིམ་གྱི་སྐོར་ལས་རྒྱང་བསྒྲགས་ཞུ་ཡི། ད་ད་རེས་ཀྱི་ལས་རིམ་གྱི་ནང་ལུ་ཉེས་འགེལ་གྱི་ཁྲིམས་ལེའུ་14པ་ལུས་འབྲེལ་ལས་བརྟེན་པའི་གི་གནོད་འགེལ་གྱི་ནང་ལས་དོན་ཚན་187པ་དང་དོན་ཚན་188པ། དམངས་འདོམས་ཀྱི་བཙན་གཡེམ་གྱི་གནོད་འགེལ་དང་ཏེ་དེའི་ཉེས་རིམ་གྱི་སྐོར་ལས་དང་། དོན་ཚན་189པ་དང་དོན་ཚན་190པ་གཉེན་སྦྱོར་ཅན་ལུ་དམངས་འདོམས་བཙན་གཡེམ་གྱི་གནོད་འགེལ་དང་དེའི་ཉེས་རིམ། དོན་ཚན་191པ་དང་དོན་ཚན་192པ་བྱིས་པ་ལུ་དམངས་འདོམས་བཙན་གཡེམ་དང་དེའི་ཉེས་རིམ། དོན་ཚན་195པ་དང་དོན་ཚན་196པ་མངལ་སྦྲུམ་ཅན་ལུ་དམངས་འདོམས་བཙན་གཡེམ་དང་དེའི་ཉེས་རིམ། དོན་ཚན་197པ་དང་དོན་ཚན་198པ་དོ་དམ་ནང་གི་བཙན་གཡེམ་གྱི་གནོད་འགེལ་དང་དེའི་ཉེས་རིམ་གྱི་སྐོར་ལས་གོ་དོན་གསལ་བཤད་འདི་དྲང་དཔོན་རིན་ཆེན་དཔལ་འབྱོར་གྱིས་སྦེ་གནང་ནི་དང་ཏེ་དེ་གི་ནང་ལུ་དོགས་སེལ་ཚུ་ང་ར་གིས་ཞུ་སྟེ་སྦེ་ཉེས་འགེལ་གྱི་ཁྲིམས་ཀྱི་གོ་དོན་ཚུ་མི་མང་ལུ་ཕུལ་ནི། དམངས་འདོམས་བཙན་གཡེམ་ཟེར། མི་ངོ་གཉིས་སམ་དེ་ལས་མང་བའི་མི་གིས་མི་གཞན་ལུ་བཙན་གཡེམ་གྱི་བྱ་བར་གཏོགས་པ་ཅིན་རྩོད་ཟླ་དེ་དམངས་འདོམས་བཙན་གཡེམ་གནོད་འགེལ་གྱི་ཉེས་སྐྱོན་ཨིན་པར་བརྩི་དགོ་ཟེར། ཏེ་ད་མི་གཉིས་ལས་ལྷག་སྟེ་གི་སྦེ་མི་གཉིས་ཡང་ཅིན་མི་གསུམ་མི་བཞི་ག་དེམ་ཅིག་ར་ཡོད་དེ་གི་སྦེ་ཟེར་ཅི་རུང་འདི་ཚུ་གིས་ད་ཕར་གྱི་མི་གཞན་མི་ཅིག་ལུ་ཏེ་འདི་ནང་ལུ་བཙན་གཡེམ་གྱི་བྱ་བ་ལུ་གཏོགསཔ་འདྲཝ་ཅིག་འབད་བ་ཅིན་ཏེ་ད་རྩོད་ཟླ་དེ་ལུ་ཏེ་དམངས་འདོམས་འདི་གིས་སྦེ་ཏེ་བཙན་གཡེམ་ཏེ་ཡང་ཅིན་དབང་ཆ་བཙོང་བཙོངམ་གི་གནོད་འགེལ་གྱི་ཉེས་སྐྱོན་ཨིན་པར་བརྩི་ནི་ཨིན་ཟེར་ཨིན་པས་ལགས། ད་འདི་གལ་སྲིད་ག་དེམ་ཅིག་སྦེ་དམངས་འདོམས་བཙན་གཡེམ་གནོད་འགེལ་གྱི་ཉེས་སྐྱོན་ཨིན་པས་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཉེས་རིམ་འདི་དོན་ཚན་188པ་ནང་ལུ་བཀོད་དེ་འདུག་ཟེར་ཞུ་ནི། ཏེ་དེ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་དམངས་འདོམས་བཙན་གཡེམ་གྱི་གནོད་འགེལ་དེ་རྩོད་ཟླ་རེ་རེ་བཞིན་དུ་དབྱེ་རིམ་གསུམ་པའི་ཉེས་ཆད་སྨིན་དགོ་ཟེར། ཏེ་ད་གལ་སྲིད་ག་དེམ་ཅིག་སྦེ་དོན་ཚན་187པའི་གི་གནོད་འགེལ་འདི་ཐབ་ཐབ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་མི་གཉིས་འབད་རུང་འདྲ་གསུམ་འབད་རུང་འདྲ་བཞི་འབད་རུང་འདྲ་འདི་འཐབ་མི་འདི་འདི་ཚུ་ཁོང་རེ་རེ་བཞིན་དུ་ལུ་ཁྲིམས་འདི་ཏེ་ད་དབྱེ་རིམ་གསུམ་པའི་གི་ཉེས་ཆད་སྨིན་དགོ་ནི་མས་ཟེར་ཞུ་ནི། ཏེ་དབྱེ་རིམ་གསུམ་པའི་གི་ཉེས་ཆད་འབད་བའི་སྒང་ལས་ལོ་5དང་9གི་བར་ན་ལུ་ཏེ་ཨིན་ཅི་མིན་ཅི་ར་ཏེ་ཁྲིམས་འདི་སྡོམ་འདི་མེན་པར་འབད་ཞིནམ་ལས་ཁོ་ར་ཚུ་རྩོད་ཟླ་ཁོ་ར་རེ་རེ་བཞིན་དུ་ལུ་ཕོག་ནི་ཨིན་པས་ཟེར་ཞུ་ནི། ད་དམངས་འདུམ་བཙན་གཡེམ་གྱི་སྐོར་ལས་དོ་རུང་སྙན་གསན་མི་ཚུ་ལུ་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ང་བཅས་ར་གི་སྤྱི་ཚོགས་དང་པའི་གི་ཚོགས་ཐེངས་དྲུག་པ་ནང་ལུ་ཏེ་བསྒྱུར་བཅོས་ཀྱི་གསུང་གྲོས་གནང་ནུག་ཟེར་ཞུ་ནི། ཏེ་འདི་ནང་ལུ་བསྒྱུར་བཅོས་ཀྱི་གསུང་གྲོས་འདི་དོན་ཚན་188པ་ཉིས་རིམ་ནང་ལུ་ཏེ་གནང་ནུག་ཟེར་ཞུ་ནི། ད་འདི་ནང་ལུ་ག་དེ་སྦེ་བསྒྱུར་བཅོས་གནང་ནུག་ཟེར་བ་ཅིན་སྤྱི་ལོ་2004ཅན་མ་གི་ཉེས་འགེལ་ཁྲིམས་དེབ་ནང་ལུ་འབད་བ་ཅིན་ད་རྩོད་ཟླ་རེ་རེ་བཞིན་དུ་ལུ་དབྱེ་རིམ་གསུམ་པའི་གི་ཉེས་ཆད་སྨིན་དགོ་ཟེར་ཁྲིམས་ཚད་འདི། ཏེ་དེ་འབདཝ་ད་ད་ལྟོ་སྤྱི་ཚོགས་དང་པའི་གི་ཚོགས་ཐེངས་དྲུག་པ་ནང་ལུ་ཏེ་འདི་དབྱེ་རིམ་གསུམ་པ་མེན་པར་འབད་ཞིནམ་ལས་ཏེ་དབྱེ་རིམ་གཉིས་པའི་གི་ཉེས་ཆད་སྨིན་དགོ་ཟེར་ཏེ་བསྒྱུར་བཅོས་དེ་སྦེ་གནང་ནུག་ཟེར་ཞུ་ནི། སྙན་སྦྱོར་ཅན་ལུ་དམངས་འདུམ་བཙན་གཡེམ་ཟེར། ད་དོན་ཚན་189པ་འདི་ལྷག་སྟེ་གི་སྦེ་ཕུལཝ་འདྲཝ་ཅིག་འབད་བ་ཅིན་གལ་སྲིད་རྩོད་ཟླ་ཞིག་གིས་སྙན་སྦྱོར་ཅན་ཞིག་ལུ་གཉིས་སམ་དེ་ལས་མང་བའི་མི་གིས་བཙན་གཡེམ་འབད་བ་ཅིན་རྩོད་ཟླ་དེ་སྙན་སྦྱོར་ཅན་ལུ་དམངས་འདུམ་བཙན་གཡེམ་གནོད་འགེལ་གྱི་ཉེས་སྐྱོན་ཨིན་པར་བརྩི་དགོ། སྙན་སྦྱོར་ཅན་ལུ་དམངས་འདུམ་བཙན་གཡེམ་གྱི་གནོད་འགེལ་དེ་དབྱེ་རིམ་གསུམ་པའི་ཉེས་ཆད་དང་ཁྲིམས་གཞན་དང་འཁྲིལ་བའི་འགལ་བ་ཡང་རྩོད་ཟླ་རེ་རེ་བཞིན་གྱིས་སྤྲོད་དགོ་ཟེར། ད་གལ་སྲིད་ག་དེམ་ཅིག་སྦེ་རྩོད་ཟླ་དེ་གིས་ད་རུང་ཕར་རྨགཔ་ཡོད་པའི་གི་ཨམ་སྲུ་ཡང་ཅིན་ཨམ་སྲུ་ཡོད་པའི་གི་རྨགཔ་ལུ་བཙན་གཡེམ་འབད་དཔ་འདྲཝ་ཅིག་འབད་བ་ཅིན་ད་རྩོད་ཟླ་དེ་ཚུ་ལུ་ག་ཅི་ཕོག་ནི་སྨོ་ཟེར་བ་ཅིན་ཏེ་ད་སྙན་སྦྱོར་ཅན་ལུ་དམངས་འདུམ་བཙན་གཡེམ་འབད་བའི་གི་ཏེ་གནོད་འགེལ་འཐབ་འཐབ་སྦེ་བརྩི་ཞིནམ་ལས་ཏེ་ད་ཁྲིམས་འདི་རྩོད་ཟླ་རེ་རེ་བཞིན་དུ་ལུ་ཏེ་དབྱེ་རིམ་གསུམ་པའི་གི་ཉེས་ཆད་ཕོག་ནི་ཨིནམ་མ་ཚད་ཏེ་གཉེན་ཁྲིམས་དང་འཁྲིལ་བའི་གི་ཏེ་འགལ་བ་ཡང་རེ་རེ་བཞིན་དུ་གིས་སྦེ་ཏེ་སྤྲོད་དགོཔ་ཨིན་པས་ཟེར་ཞུ་ནི། བཞི་པ་སྐྱེས་ལོ་12མན་ཆད་ལུ་དམངས་འདུམ་བཙན་གཡེམ་ཟེར། ད་ད་ཅི་ཡར་གྱི་དོན་ཚན་189པ་དང་190པ་འདི་སྤྱིར་བཏང་ང་བཅས་ར་གི་སྙན་སྦྱོར་ཅན་ལུ་འབད་འབདཝ་དམངས་འདུམ་བཙན་གཡེམ་འབད་བའི་སྐོར་ལས་ཨིན་པས། ཏེ་དོན་ཚན་91པ་དང་92པ་འདི་ཏེ་སྐྱེས་ལོ་18མན་ཆད་འབད་མི་ལུ་ཏེ་དམངས་འདུམ་བཙན་གཡེམ་འདི་ག་དེ་སྦེ་བརྩི་ནི་ཨིན་ན། ཏེ་གལ་སྲིད་ག་དེམ་ཅིག་སྦེ་དམངས་འདུམ་བཙན་གཡེམ་འབད་བའི་གི་ཉེས་སྐྱོན་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་རྩོད་ཟླ་དེ་ཚུ་ལུ་ཁྲིམས་ག་དེ་སྦེ་ཕོག་ནི་ཨིན་ན་གི་སྐོར་ལས་ཨིན་པས་ཟེར་ཞུ་ནི། གལ་སྲིད་རྩོད་ཟླ་ཞིག་གིས་བྱིས་པ་སྐྱེས་ལོ་12མན་ཆད་ལུ་གཉིས་སམ་དེ་ལས་མང་བའི་མི་གིས་དམངས་འདུམ་འཁྲིག་པ་སྤྱོད་པ་ཅིན་རྩོད་ཟླ་དེ་བྱིས་པ་སྐྱེས་ལོ་12མན་ཆད་ལུ་དམངས་འདུམ་བཙན་གཡེམ་གནོད་འགེལ་གྱི་ཉེས་སྐྱོན་ཨིན་པར་བརྩི་དགོ་ཟེར། ད་འདི་གོ་བ་ག་དེ་སྦེ་ལེན་ནི་སྨོ་ཟེར་བ་ཅིན་ད་བྱིས་པ་སྐྱེས་ལོ་12མན་ཆད་ལུ་དམངས་འདུམ་བཙན་གཡེམ་གྱི་གནོད་འགེལ་འདི་ག་དེ་སྦེ་བརྩི་ནི་སྨོ་ཟེར་བ་ཅིན་ད་གལ་སྲིད་རྩོད་ཟླ་གཉིས་ལས་ལྷག་པའི་གི་རྩོད་ཟླ་གིས་ཏེ་ད་ཕར་ཕོ་འབད་རུང་འདྲ་མོ་འབད་རུང་འདྲ་ཅིག་ལུ་གནང་བ་མེད་པར་འཁྲིག་པ་སྤྱོད་དཔ་འདྲཝ་ཅིག་འབད་བ་ཅིན་ཏེ་ད་མི་འདི་ཚུ་ལུ་ཏེ་གནོད་འགེལ་འདི་ག་ཅི་འཐབ་འཐབ་སྦེ་བརྩི་ནི་སྨོ་ཟེར་བ་ཅིན་ཏེ་ང་བཅས་ར་གི་བྱིས་པ་ཨ་ལོ་སྐྱེས་ལོ་12མན་ཆད་ལུ་དམངས་འདུམ་ཞིནམ་ལས་ཏེ་བཙན་གཡེམ་འབད་བའི་གི་གནོད་འགེལ་ཨིན་པས་བརྩི་ནི་ཨིན་པས་ཟེར་ཞུ་ནི། ད་གལ་སྲིད་ག་དེམ་ཅིག་སྦེ་བྱིས་པ་སྐྱེས་ལོ་12མན་ཆད་ལུ་ཏེ་དམངས་འདུམ་བཙན་གཡེམ་གྱི་གནོད་འགེལ་གྱི་ཉེས་སྐྱོན་ཡོདཔ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཁྲིམས་འདི་ཏེ་ཁོང་རྩོད་ཟླ་རེ་རེ་བཞིན་དུ་ལུ་དབྱེ་རིམ་དང་པའི་གི་ཉེས་ཆད་སྨིན་དགོ་ཟེར། ཏེ་དབྱེ་རིམ་དང་པའི་གི་ཁྲིམས་ཕོག་ནི་ཨིན་པས་ཟེར་ཞུ་ནི། ད་དབྱེ་རིམ་དང་པའི་གི་ཁྲིམས་འབད་བ་ཅིན་དམའ་ཤོས་ར་ལོ་ངོ་15ཨིན་པས། ཏེ་མཐོ་ཤོས་འདི་ཚེ་བཙོན་ཕོག་ནི་ཨིན་པས་ཟེར་ཞུ་ནི། ད་དོན་ཚན་193པ་བྱིས་པ་སྐྱེས་ལོ་12ཡན་ཆད་ལུ་དམངས་འདུམ་བཙན་གཡེམ་ཟེར། ད་ལྟོ་དོན་ཚན་193པ་དང་94པ་འདི་ད་བྱིས་པ་སྐྱེས་ལོ་12ཡན་ཆད་ལུ་ཟེར་སྒང་ལས་སྐྱེས་ལོ་12ཡན་ཆད་18མན་ཆད་ཀྱི་ལོ་རྒྱུས་ཨིན་པས་ཟེར་ཞུ་ནི། ད་འདི་ནང་ལུ་ག་དེ་སྦེ་བཀོད་དེ་གི་འདུག་གོ་ཟེར་བ་ཅིན་གལ་སྲིད་རྩོད་ཟླ་ཞིག་གིས་སྐྱེས་ལོ་12ལས་18ཚུན་གྱི་བྱིས་པ་ལུ་གཉིས་སམ་དེ་ལས་མང་བའི་མི་གིས་དམངས་འདུམ་འཁྲིག་སྤྱོད་འབད་བ་ཅིན་བྱིས་པ་སྐྱེས་ལོ་12ཡན་ཆད་ལུ་དམངས་འདུམ་བཙན་གཡེམ་གནོད་འགེལ་གྱི་ཉེས་སྐྱོན་ཨིན་པར་བརྩི་དགོ། དོན་ཚན་194པ་བྱིས་པ་སྐྱེས་ལོ་12ཡན་ཆད་ལུ་དམངས་འདུམ་བཙན་གཡེམ་གནོད་འགེལ་དེ་རྩོད་ཟླ་རེ་རེ་བཞིན་དུ་དབྱེ་རིམ་གཉིས་པའི་ཉེས་ཆད་སྨིན་དགོ་ཟེར། ད་ད་ལྟོ་ནཱ་འབྲུག་གི་ཉེས་འགེལ་ཁྲིམས་དེབ་སྤྱི་ལོ་2004ཅན་མ་གི་དགོངས་དོན་ལྟར་དུ་འབད་བ་ཅིན་ཏེ་ད་གལ་སྲིད་ག་དེམ་ཅིག་སྦེ་ཏེ་མི་གཉིས་ལས་ལྷག་པའི་གི་མི་གིས་ཏེ་ད་ཨ་ལུ་སྐྱེས་ལོ་12ཡན་ཆད་ཏེ་18མན་ཆད་ཀྱི་ཏེ་ཨ་ལུ་ཅིག་ལུ་ཏེ་ཁ་སྡོམ་སྟེ་གི་སྦེ་ཏེ་ལུས་འབྲེལ་འབད་དཔ་འདྲཝ་ཅིག་འབད་བ་ཅིན་འཁྲིག་སྤྱོད་འབད་དཔ་འདྲཝ་ཅིག་འབད་བ་ཅིན་ཏེ་ད་ཨ་ནི་རྩོད་ཟླ་འདི་ཚུ་ལུ་ཏེ་ད་གནོད་འགེལ་ག་ཅི་འཐབ་འཐབ་སྦེ་བརྩི་ནི་སྨོ་ཟེར་བ་ཅིན་དམངས་འདུམ་བཙན་གཡེམ་གནོད་འགེལ་གྱི་ཉེས་སྐྱོན་ཨིན་པར་བརྩི་ནི་ཨིན་ཟེར་ཨིན་པས། གལ་སྲིད་ག་དེམ་ཅིག་སྦེ་ཏེ་ད་རྩོད་ཟླ་འདི་ཚུ་གིས་ ཏེ་ངན་ལས་འདི་ཐབ་ཐབ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཁོང་ལུ་ཁྲིམས་འདི་ཏེ་རྩོད་ཟླ་རེ་རེ་བཞིན་དུ་ལུ་ཏེ་དབྱེ་རིམ་གཉིས་པའི་གི་ཉེས་ཆད་ཏེ་སྨིན་དགོ་ནི་ཨིན་པས་ཟེར་ཞུ་ནི། ཏེ་དབྱེ་རིམ་གཉིས་པའི་གི་ཉེས་ཆད་འབད་བ་ཅིན་ལོ་9ལས་ལོ་15ཚུན་ཚོད་ཀྱི་བཙོན་ཁྲིམས་ཕོག་ནི་ཨིན་པས་ཟེར་ཞུ་ནི། ད་འདི་ནང་ལུ་ཡང་དྲན་གསོ་བཟུམ་ཅིག་སྦེ་ཞུ་བ་ཅིན་ཏེ་ད་དོན་ཚན་193པ་དང་194པ་འདི་ཡང་ཏེ་ད་ལྟོ་ང་བཅས་ར་གི་སྤྱི་ཚོགས་དང་པའི་གི་ཚོགས་ཐེངས་དྲུག་པ་ནང་ལུ་བསྒྱུར་བཅོས་ཡང་ཅིན་ཏེ་ཆ་མེད་བཏང་ནི་གི་ཏེ་གསུང་གྲོས་གནང་མི་གང་ར་འདུག། ཏེ་དེ་འདི་གལ་སྲིད་ག་དེམ་ཅིག་སྦེ་ཆ་མེད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་འདི་དང་འཁྲིལ་ཏེ་གི་སྦེ་ཏེ་གསལ་བཤད་ཕུལ་དགོཔ་འོང་ཟེར་ཞུ་ནི། དོན་ཚན་195པ། གལ་སྲིད་རྩོད་ཟླ་ཞིག་གིས་མངལ་སྦྲུམ་ཅན་གྱི་ཨམ་སྲུ་ལུ་གཉིས་སམ་དེ་ལས་མང་བའི་མི་གིས་བཙན་གཡེམ་འབད་བ་ཅིན་རྩོད་ཟླ་དེ་མངལ་སྦྲུམ་ཅན་གྱི་ཨམ་སྲུ་ལུ་དམངས་སྡོམ་བཙན་གཡེམ་གནོད་སྐྱེལ་གྱི་ཉེས་སྐྱོན་ཨིན་པར་བརྩི་དགོ། མངལ་སྦྲུམ་ཅན་ལུ་དམངས་སྡོམ་བཙན་གཡེམ་གྱི་ཉེས་རིམ། དོན་ཚན་196པ། མངལ་སྦྲུམ་ཅན་གྱི་ཨམ་སྲུ་ལུ་དམངས་སྡོམ་བཙན་གཡེམ་གྱི་གནོད་སྐྱེལ་དེ་དབྱེ་རིམ་གསུམ་པའི་ཉེས་ཆད་དང་ཁྲིམས་གཞན་དང་འཁྲིལ་ཏེ་ཐོབ་ཐང་དང་བསྟུན་པའི་གའུ་ཡང་རྩོད་ཟླ་རེ་རེ་བཞིན་གྱིས་སྤྲོད་དགོ། དོན་ཚན་195པ་དང་དོན་ཚན་196པ་འདི་ད་གཙོ་བོ་ར་ཨ་ནི་ང་བཅས་ར་གི་ཨམ་སྲུ་གི་ཕོཝ་ནང་ལུ་ཨ་ལུ་ཡོད་མི་ལུ་ཏེ་མི་གཉིས་ལས་ལྷག་སྟེ་གི་སྦེ་ཁ་བསྡོམས་ཏེ་གི་སྦེ་ཏེ་བཙན་གཡེམ་འབད་འབད་བ་ཅིན་ཏེ་དེ་ཚུ་ལུ་ཁྲིམས་ག་དེ་སྦེ་ཕོགཔ་ཨིན་ན་དེ་ཚུ་གི་སྐོར་ལས་ཨིན་པས་ཟེར་ཞུ་ནི། ད་གལ་སྲིད་ག་དེམ་ཅིག་སྦེ་མི་གཉིས་ལས་མང་མི་མི་གིས་ཁ་བསྡོམས་ཏེ་གི་སྦེ་རྩོད་ཟླ་འདི་ཨ་ནི་གཉིས་ལས་མངམ་ཅིག་འོང་དགོ་ནི་མས། དེ་ཚུ་ག་ར་ཁ་བསྡོམས་ཏེ་གི་སྦེ་རུང་ཕར་ཨམ་སྲུ་ཕོཝ་ནང་ལུ་ཨ་ལུ་ཡོད་མི་ཅིག་ལུ་ལུས་འབྲེལ་འབད་འབདཝ་འདྲཝ་ཅིག་འབད་བ་ཅིན་ཏེ་འཁྲིག་སྤྱོད་འབད་འབདཝ་འདྲཝ་ཅིག་འབད་བ་ཅིན་འདི་ཨ་ནི་གནང་བ་མེད་པར་སྦེ་ད་ཨམ་སྲུ་འདི་གིས་བཏུབ་ཟེར་མ་སླབ་པར་ཏེ་རང་གི་ཁ་ཐུག་ལས་བང་ཅིག་བཙོང་སྟེ་གི་སྦེ་ལུས་འབྲེལ་འབད་དཔ་འདྲཝ་ཅིག་འབད་བ་ཅིན་ད་འདི་གི་གནོད་སྐྱེལ་འདི་ཏེ་ག་ཅི་སྨོ་ཟེར་བ་ཅིན་དམངས་སྡོམ་བཙན་གཡེམ་གྱི་གནོད་སྐྱེལ་ཟེར་ཏེ་ང་བཅས་ཀྱིས་དེ་སྦེ་ཧ་གོ་དགོ་ནི་ཨིན་པས་ཟེར་ཞུ་ནི། ད་གལ་སྲིད་ག་དེམ་ཅིག་སྦེ་རྩོད་ཟླ་འདི་ཚུ་ལུ་དམངས་སྡོམ་བཙན་གཡེམ་གནོད་སྐྱེལ་གྱི་ཉེས་སྐྱོན་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ད་ཁོང་ལུ་ཁྲིམས་འདི་ཏེ་དོན་ཚན་196པའི་དགོངས་དོན་ལྟར་དུ་སྦེ་ཏེ་དབྱེ་རིམ་གསུམ་པའི་གི་ཉེས་ཆད་ཕོག་ནི་ཨིན་པས་ཟེར། དེ་གིས་མ་ཚད་པར་སྦེ་ཏེ་ད་ཁྲིམས་གཞན་དང་འཁྲིལ་ཏེ་ཟེརཝ་ད་ལུ་ཏེ་ད་ང་བཅས་ར་གི་གཉེན་ཁྲིམས་ཀྱི་དགོངས་དོན་ལྟར་དུ་སྦེ་ཏེ་གའུ་གི་ཐོབ་ཐང་འདི་ཚུ་ཡང་ཏེ་ད་ཏེ་ག་ར་བསྡོམས་ཏེ་གི་སྦེ་སྤྲོད་ནི་མེན་པར་འབད་ཞིནམ་ལས་ཏེ་རྩོད་ཟླ་རེ་རེ་བཞིན་དུ་གིས་ཏེ་གའུ་ག་དེ་རེ་སྤྲོད་དགོཔ་ཨིན་ན་འདི་ཚུ་ཏེ་སྤྲོད་དགོ་པས། ཏེ་ཧ་གོ་དགོ་ནི་མས་ཟེར་ཞུ་ནི། ད་འདི་ནང་ལུ་དོ་རུང་ཡང་དྲན་གསོ་བཟུམ་ཅིག་སྦེ་ཞུ་བ་ཅིན་ད་ལྟོ་ནཱ་འབྲུག་གི་ཉེས་འགེལ་ཁྲིམས་དེབ་སྤྱི་ལོ་2004ཅན་མ་གི་ཏེ་དགོངས་དོན་ལྟར་དུ་འབད་བ་ཅིན་ཏེ་ད་དམངས་སྡོམ་བཙན་གཡེམ་གྱི་ཉེས་རིམ་འདི་ཏེ་དབྱེ་རིམ་གསུམ་པ་གི་ཉེས་ཆད་ཕོགཔ་སྦེ་འདུག། ཏེ་དེ་འབདཝ་ད་ལུ་ཏེ་ད་ལྟོ་ང་བཅས་ར་གི་འབྲུག་གི་སྤྱི་ཚོགས་དང་པའི་གི་ཚོགས་ཐེངས་དྲུག་པ་ནང་ལུ་ཏེ་དབྱེ་རིམ་གསུམ་པ་ལས་མར་ཕབ་སྟེ་གི་སྦེ་ཏེ་དབྱེ་རིམ་བཞི་པ་ལུ་ཏེ་ཕབ་ད་ནུག་ཟེར་ཞུ་ནི། དེའི་ཤུལ་ལས་རུང་སྤྱི་ཚོགས་ཀྱིས་གསུང་གྲོས་གནང་དོ་བཟུམ་སྦེ་ཏེ་འདི་བསྒྱུར་བཅོས་འདི་ཆ་འཇོག་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་ཏེ་དབྱེ་རིམ་གསུམ་པ་མེན་པར་འབད་ཞིནམ་ལས་དབྱེ་རིམ་བཞི་པ་གི་ཉེས་ཆད་སྨིན་ནི་ཨིན་པས། གལ་སྲིད་ག་དེམ་ཅིག་སྦེ་སྤྱི་ཚོགས་ནང་གསུང་གྲོས་གནང་མི་འདི་ཆ་འཇོག་མ་གྲུབ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ག་ཡོད་དོ་བཟུམ་སྦེ་ར་དབྱེ་རིམ་གསུམ་པའི་གི་ཉེས་ཆད་སྨིན་དགོ་ནི་ཨིན་པས་ཟེར་ཞུ་ནི། ལགས་སོ་ལགས། ད་ཨ་ནི་དོན་ཚན་195པ་འདི་ཁར་ལུ་ང་བཅས་ར་མངལ་སྦྲུམ་ཅན་ལུ་ཁ་བསྡོམས་ཞིནམ་ལས་ཏེ་དེ་ལུ་བཙན་གཡེམ་འབད་བ་ཅིན་ཏེ་ད་ད་ལྟོ་ནཱ་གི་ཁྲིམས་དོན་ལྟར་དུ་འབད་བ་ཅིན་ཏེ་དབྱེ་རིམ་གསུམ་པ་གུ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་མངལ་སྦྲུམ་ཅན་ལུ་བཙན་གཡེམ་འབད་བ་ཅིན་ད་སྤྱིར་བཏང་ཡ་གི་འདི་ད་མི་གཅིག་གི་དབང་དུ་བཏང་སྟེ་གི་སྦེ་ཨིན་པས། ཏེ་ཨ་ནི་ལུ་ཏེ་ད་ཉེས་ཁྲིམས་འདི་ཏེ་དབྱེ་རིམ་བཞི་པ་སྦེ་བཀལ་བཞག་ནུག། ཏེ་ད་ཁྲིམས་བསྒྱུར་བཅོས་འབདཝ་ད་འདི་གསུམ་པ་གུ་ཁོང་གིས་མར་དེ་སྦེ་ཕབ་ནུག་ཟེར་ཞུ་ནི། ད་ཨིན་དེ་སྦེ་ཞུ་རུང་ད་ད་ལྟོ་མངལ་སྦྲུམ་ཅན་འདི་གཞི་འདི་ཅོག་ར་འཐདཔ་སྦེ་ལགས། ད་འདི་ནང་ལུ་ཏེ་ད་ཉེས་པ་འཐབ་མི་འདི་གཉིས་ལས་མངམ་སྦེ་ཡར་སོང་སྦེ་ཏེ་གཅིག་གཅིག་སྦེ་འབདཝ་ད་ལུ་ཏེ་འདི་ནང་ལུ་ཁྲིམས་ཀྱི་དབྱེ་བ་འདི་ཏེ་དུམ་གྲ་ཅིག་ཁྱད་པར་ཆགས་ཞིནམ་ལས་ཏེ་ཨ་ནི་ཆགས་མི་འདི་ཏེ་ད་ཉེས་པ་འབད་མི་གི་མི་གི་གྱངས་ཁ་ལས་བརྟེན་ཏེ་གི་སྦེ་ཏེ་དེ་སྦེ་དབྱེ་རིམ་ཅིག་ཡར་མཐོ་སྦེ་དེ་སྦེ་ཡར་སོང་པས་ན་ཏེ་འདི་ཨ་ནི་ཅིག་གསུང་དགོ་ནི་མས་ལགས། ལགས་སོ་བཀའ་དྲིན་ཆེ་ལགས། ཏེ་མ་པ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ཏེ་ཡར་ལུ་འབད་བ་ཅིན་ཏེ་ད་ཨམ་སྲུ་གི་ཕོཝ་ནང་ལུ་ཨ་ལུ་ཆགས་ཏེ་ཡོད་མི་གི་ཨམ་སྲུ་ཅིག་ལུ་ཏེ་ད་མི་གཅིག་གིས་བཙན་གཡེམ་འབདཝ། ཏེ་ད་ལྟོ་ནཱ་དོན་ཚན་195པ་ནང་ལུ་འབད་བ་ཅིན་ད་མང་འབད་ནི་དེ་གིས་གཉིས་ལས་ལྷག་སྟེ་གི་མི་གིས་ཏེ་བཙན་གཡེམ་འབདཝ་འབད་ནི་དེ་གིས་ཏེ་འདི་གཉིས་མ་པ་ང་བཅས་ར་གིས་སྤྱིར་བཏང་མནོ་བསམ་བཏང་སྟེ་འབད་རུང་ཡང་འདི་གཉིས་ཏེ་འདྲ་ར་མི་འདྲ་ཟེར་ཞུ་ནི། མི་གཅིག་གིས་འབད་མི་འདི་དང་ཏེ་གཉིས་ལས་ལྷག་སྟེ་གི་སྦེ་ལྔ་ལྔ་དྲུག་དྲུག་ཏེ་བརྒྱད་བརྩི་སྟེ་གི་སྦེ་འབད་བ་ཅིན་ཏེ་ཕར་གྱི་ཉམས་རྒུད་པ་འདི་ལུ་གནོད་པ་འབད་རུང་དེ་བཟུམ་སྦེ་སྤྱིར་བཏང་ང་བཅས་ར་མི་གི་སྣང་བ་ལུ་འབད་དེ་འབད་ཟེར་ཅི་རུང་ཏེ་འདི་ནང་ལུ་ཁྱད་པར་སྦོམ་སྦེ་ར་ཡོད་ནི་དེ་གིས་ཏེ་ད་འདི་ཁྲིམས་བཟོ་མི་འདི་ཚུ་གིས་ཐུགས་བཞེད་འདི་ཨ་ནི་གནང་ཞིནམ་ལས་ཏེ་ད་དབྱེ་རིམ་ཅིག་མཐོ་སྦེ་ཏེ་བཞག་བཞགཔ་ཨིན་པས་ཟེར་ཞུ་ནི། དོ་དམ་ནང་གི་བཙན་གཡེམ། དོན་ཚན་197པ། རྩོད་ཟླ་ཞིག་གིས་དོ་དམ་གང་ཞིག་འོག་ལུ་ཡོད་མི་ཞིག་ལུ་རྩོད་ཟླ་དེ་ཁྲིམས་མཐུན་འཚོ་འཛིན་ཨིནམ་ལས་ཡིག་ཚང་གི་བདག་དབང་ གུ་བཀལ་ཏེ་མི་ངོ་དེ་དང་གཅིག་ཁར་འཁྲིག་པ་སྤྱོད་ཚེ་དོ་དམ་ནང་གི་བཙན་གཡེམ་གནོད་སྐྱེལ་གྱི་ཉེས་སྐྱོན་ཨིན་པར་བརྩི་དགོ། དོན་ཚན་196པ། དོ་དམ་ནང་གི་བཙན་གཡེམ་གྱི་གནོད་སྐྱེལ་དེ་དབྱེ་རིམ་གསུམ་པའི་ཉེས་ཆད་མིན་དགོ་ཟེར། ད་དོན་ཚན་197པ་དང་98པ་འདི་ད་བཙན་གཡེམ་གྱི་ནང་གསེས་ལས་ཏེ་ད་མི་ག་ར་འབད་དེ་འབད་ཟེར་ཅི་རུང་དོ་དམ་གྱི་འོག་ལུ་སྡོད་མི་ཅིག། ཏེ་དོ་དམ་གྱི་འོག་ལུ་ཟེརཝ་ད་ལུ་འདི་ནང་ལུ་ཁག་ལེ་ཤ་འདུག། ཏེ་གོང་ལས་ཚར་གཅིག་ཞུ་དོ་བཟུམ་ཅིག་ཡོད། ཏེ་ད་དོ་དམ་ནང་སྤྱིར་བཏང་དོ་དམ་འདི་ག་ཏེ་ལུ་སླབ་སྨོ་ཟེར་བ་ཅིན་ང་བཅས་ཁྲིམས་སྲུང་འགག་པ་ནང་བཞག་མི་འདི་ལུ་ར་གོ་དགོ་ཟེར་ཞུ་ནི། ཏེ་འདི་ནང་ལུ་ཡང་ཁྲིམས་ཀྱི་བཀའ་རྒྱ་ལྟར་དུ་འབད་དེ་གིས་སྦེ་དོ་དམ་ནང་བཞག་རུང་འདྲ། ཡང་ཅིན་ཁྲིམས་ཀྱི་བཀའ་རྒྱ་མེན་པར་ཧེ་མ་ལས་ར་ངན་ལྷད་སྙན་ཞུ་དང་འཁྲིལ་ཏེ་གིས་སྦེ་ཏེ་འགག་པ་གིས་འཛིན་བཟུང་འབད་དེ་གིས་སྦེ་ཏེ་མར་དོ་དམ་ནང་འོག་ལུ་བཞག་མི་ཨིན་རུང་འདྲ། ཏེ་འདི་ཚུ་ཅིག་ལུ་ཏེ་འདི་ནང་དོ་དམ་པ་འདི་ཚུ་གིས་ད་དབང་ཚད་གུ་བཀལ་ཏེ་གིས་སྦེ་ཏེ་མི་འདི་ལུ་ལུས་འབྲེལ་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་གི་གནོད་སྐྱེལ་འདི་ཏེ་དོ་དམ་ནང་ལུ་ཏེ་བཙན་གཡེམ་འབད་འབདཝ་ཨིན་པའི་གི་གནོད་སྐྱེལ་སྦེ་ཏེ་བརྩི་ནི་ཨིན་པས་ཟེར་ཞུ་ནི། ད་གལ་སྲིད་ག་དེམ་ཅིག་སྦེ་འདི་བཟུམ་གྱི་གནས་སྟངས་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཁོ་ལུ་ཁྲིམས་འདི་ཏེ་དོ་དམ་པ་འདི་ལུ་དཔེ་འབད་བ་ཅིན་ཏེ་ད་ང་བཅས་ར་གི་འབྲུག་གི་འགག་སྡེ་བཟུམ་ཅིག་ལུ་བཞག་པ་ཅིན་འདི་ནང་གི་དོ་དམ་པ་འདི་ལུ་ཏེ་ད་ཁྲིམས་འདི་ག་ཅི་ཕོག་ནི་སྨོ་ཟེར་བ་ཅིན་དབྱེ་རིམ་གསུམ་པའི་གི་ཏེ་ཉེས་ཆད་མིན་དགོ་ཟེར། ད་འདི་ནང་ལུ་ཡང་དོ་རུང་ཡང་ང་བཅས་ར་གི་སྤྱི་ཚོགས་དང་པའི་ཚོགས་ཐེངས་དྲུག་པ་ནང་ལུ་ད་དབྱེ་རིམ་གསུམ་པ་ལས་ཡར་དབྱེ་རིམ་གཉིས་པ་ནང་ལུ་ཏེ་ཡར་སེང་གནང་ནུག་ཟེར་ཞུ་ནི། དེ་ཡང་ད་ཅི་ཞུ་དོ་བཟུམ་སྦེ་ཤུལ་ལས་ཆ་འཇོག་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཆ་འཇོག་གྲུབ་པའི་གི་ཁྲིམས་ཀྱི་དགོངས་དོན་ལྟར་དུ་སྦེ་ཏེ་དབྱེ་རིམ་གཉིས་པ་གི་ཉེས་ཁྲིམས་ཏེ་ཕོག་ནི་ཨིན་པས། དེ་མེན་པ་ཅིན་ད་ལྟོ་ནཱ་ཉེས་འགེལ་ཁྲིམས་དེབ་ནང་ལུ་ག་ཡོད་མི་འདི་དབྱེ་རིམ་གསུམ་པའི་གི་ཉེས་ཆད་འདི་ར་མི་འོང་ཟེར་ཞུ་ནི། ད་ལྟོ་རྒྱང་བསྒྲགས་ཀྱི་ལས་རིམ་གྱི་ནང་ལུ་ཉེས་འགེལ་གྱི་ཁྲིམས་ལེའུ་14པ་ལུས་འབྲེལ་ལས་བརྟེན་པའི་གི་གནོད་སྐྱེལ་གྱི་ནང་ལས་དོན་ཚན་187པ་དང་188པ་དམངས་འདུམ་བཙན་གཡེམ་གྱི་གནོད་སྐྱེལ་དང་དེའི་ཉེས་རིམ་གྱི་སྐོར་ལས། ཏེ་དེ་བཟུམ་སྦེ་དོན་ཚན་189པ་དང་དོན་ཚན་190པ་གཉེན་སྦྱོར་ཅན་ལུ་དམངས་འདུམ་བཙན་གཡེམ་གྱི་གནོད་སྐྱེལ་དང་དེའི་ཉེས་རིམ། དོན་ཚན་191པ་དང་དོན་ཚན་192པ་བྱིས་པ་ལུ་དམངས་འདུམ་བཙན་གཡེམ་དང་དེའི་ཉེས་རིམ། དོན་ཚན་195པ་དང་96པ་མངལ་སྦྲུམ་ཅན་ལུ་དམངས་འདུམ་བཙན་གཡེམ་དང་དེའི་ཉེས་རིམ། དོན་ཚན་197པ་དང་98པ་དོ་དམ་ནང་གི་བཙན་གཡེམ་གྱི་གནོད་སྐྱེལ་དང་དེའི་ཉེས་རིམ་གྱི་སྐོར་ལས་གོ་དོན་གསལ་བཤད་འདི་ཉིནམ་གཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ཏེ་ཤུལ་མམ་གྱི་ལས་རིམ་གྱི་ནང་ལུ་ཁྱོ་ཤུག་ལུ་བཙན་གཡེམ་གྱི་སྐོར་ལས་རྒྱང་བསྒྲགས་ཞུ་འོང་། ཏེ་ལས་རིམ་འདི་བཟོ་སྟེ་སྦེ་རྒྱང་བསྒྲགས་ཞུ་མི་ཟླ་བ་འབྲུག་པ་ཨིན། བཀའ་དྲིན་ཆེ། ད་ད་ལྟོ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་ལས་རིམ་ལེའུ་48པ་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི། ད་ད་རུང་ར་ཆུ་ཚོད་3དང་སྐར་མ་30གི་རྒྱང་བསྒྲགས་དྲུང་འཚོ་གི་ལས་རིམ་བསྐྱར་ཞུ་འདི་ཕུལ་རན་པ་ཏེ་དུས་ཡུན་དུམ་གྲ་ཅིག་འདུག། ཏེ་དེ་གི་ནང་འཁོད་གླུ་གཞས་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། ཏེ་ད་ལྟོ་གི་གླུ་གཞས་འདི་གཞུང་བཟང་ལེགས་པའི་བུ་མོ་ཁྱོད་དང་མཉམ་ཟེར་མི་འདི་ཕུལ་དོ། སྙན་གསན་གནང་། བྱིན་རླབས་ཅན་ལུ་འགྱུར། ངའི་སེམས་ཀྱི་ལྷ་ཁང་འདི་བྱིན་རླབས་ཅན་ལུ་འགྱུར། ངའི་སེམས་ཀྱི་ལྷ་ཁང་འདི་བྱིན་རླབས་ཅན་ལུ་འགྱུར། ད་ད་ལྟོ་གླུ་གཞས་ཚུ་གི་གྲས་ལས་ཆོས་སེམས་ཀྱི་རི་མོ་ཟེར་མི་འདི་དེ་ཅིག་སྦེ་སྙན་གསན་ཚར་ཡི། ད་ད་རུང་ར་ཏེ་གླུ་གཞས་ཚུ་གི་གྲས་ལས་ཚེ་ཧེ་མ་ཟེར་འཇིགས་མེད་འཕྲིན་ལས་དང་ཨོ་རྒྱན་འོམ་གྱིས་འཐེན་མི་འདི་ཕུལ་དོ། སྙན་གསན་གནང་། ལྟོ་ཚེ་ཧེ་མ་ཚུའི་གླུ་གཞས་འདི་དེ་ཅིག་སྦེ་སྙན་གསན་ཚོགས་ཏེ་གཅིག་ཁར་ཆུ་ཚོད་3་དང་སྐར་མ་30་བཏང་དོ། ཏེ་དེ་དང་གཅིག་ཁར་ད་རེས་ཀྱི་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་ཏེ་དེང་སང་གི་སྨན་བཅོས་མ་བྱུང་བའི་གི་ཧེ་མ་དང་ནད་གཞི་ཚབས་ཆེ་འདི་ཚུ་གི་གདོང་ལེན་འདི་ཚུ་དང་དེ་ལས་སྨན་བཅོས་འདི་ཚུ་ག་དེ་སྦེ་ར་འབད་དོ་ཡོདཔ་ཨིན་ན་གི་སྐོར་ལས་ཏེ་ཨབ་ཌེཊ་གང་དང་གཅིག་ཁར་ལས་རིམ་ཅིག་བཟོ་ཡོད་མི་འདི་ཕུལ་དོ། སྙན་གསན་གནང་། སྐུ་གཟུགས་བཟང་པོ་ལགས། བདུན་ཕྲག་ལྟར་ཏེ་རྒྱང་བསྒྲགས་དྲུང་འཚོ་གི་ལས་རིམ་ཕུལ་སྲོལ་ཡོད་དོ་བཟུམ་སྦེ་ཏེ་ད་རེས་ཀྱི་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་ཏེ་འབྲུག་རྒྱལ་ཁབ་ནང་ལུ་ཏེ་ད་ཉིནམ་དང་ཕུ་ལས་ར་ཏེ་ང་བཅས་ར་ཏེ་མི་གཅིག་ཁོག་ཞིནམ་ལས་ཏེ་མི་འདི་གི་ཏེ་འབྱུང་བ་བཞི་ལས་གྲུབ་པའི་གི་གཟུགས་འབདཝ་ལས་བརྟེན་ཏེ་གིས་སྦེ་ཏེ་གཟུགས་ལུ་ན་ཚ་འབྱུངམ་འདི་སྲིད་ར་སྲིད་ཟེར་ཞུ་ནི་ལགས། ཏེ་ང་བཅས་ར་མིའི་འགྲོ་བ་ཅིག་ཆགས་སྦེ་འབད་ཞིནམ་ལས་ཏེ་མི་གི་གཟུགས་ཁམས་འདི་ལུ་ཏེ་ད་འཕྲོད་བསྟེན་འདི་ཏེ་ད་འཕྲལ་འཕྲལ་སྐབས་ཏེ་སྟབས་བདེཝ་ཅིག་ཡོད་དེ་ར་འབད་རུང་ཏེ་འཕྲལ་འཕྲལ་སྐབས་ཏེ་གཟུགས་ཁ་ལུ་ནད་གཞི་འདི་ཚུ་གིས་ཏེ་ན་སྟེ་གིས་སྦེ་ཏེ་ད་དཀའ་ངལ་འབྱུངམ་སྲིད་ར་སྲིད་ཟེར་ཞུ་ནི་ལགས། ཏེ་ད་རེས་ནངས་པ་རྐྱངམ་ཅིག་མེན་པར་སྔོན་སངས་རྒྱས་ཞལ་བཞུགས་པའི་སྒང་ལས་ར་ཏེ་ད་སྐྱེ་བའི་གི་སྡུག་བསྔལ་རྒ་བའི་གི་སྡུག་བསྔལ་ན་བའི་གི་སྡུག་བསྔལ་འཆི་བའི་གི་སྡུག་བསྔལ་ཟེར་ཏེ་སྐྱེས་རབས་ལས་སྐྱེས་རབས་སྦེ་ཏེ་དེ་སྦེ་སྡུག་བསྔལ་མྱོང་སྟེ་ར་ཏེ་ད་ལྟོ་ཚུན་ཚོད་ལྷོད་དེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ད་རེས་འབད་རུང་ཏེ་ད་ང་བཅས་ར་ཏེ་གཟུགས་ལུ་ནཝ་ཚཝ་མེད་དེ་ར་འབད་རུང་ཉིནམ་གཅིག་ར་འབད་རུང་ཏེ་བདེ་ཏོག་ཏོ་སྦེ་སྡོད་ནི་ཡོད་རུང་དཀའ་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ཀྱི་ལས་རིམ་འདི་དམིགས་ཡུལ་གཙོ་བོ་ར་ཏེ་རང་གི་གཟུགས་ཁམས་འདི་རང་གི་ལག་པར་ཨིན་ཟེར་བའི་གི་ལས་རིམ་དང་འབྲེལ་ཏེ་གིས་སྦེ་ཏེ་ནཱ་ལུ་ཏེ་འབྲུག་རྒྱལ་ཁབ་ནང་གི་ཏེ་ཕ་རྒས་ཤོས་ཏེ་ཨཔ་བགྲེས་རྒན་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ནཱ་ཨཔ་བགྲེས་རྒན་གྱི་ཁ་ཐུག་ལས་སྦེ་ཏེ་ད་རེས་ནངས་པ་འབད་བ་ཅིན་ཏེ་ད་སྨན་ཁང་འདི་ཚུ་ཡང་རྒྱ་ཆེཝ་སྦེ་ཡོད་སྦེ་འབདཝ་ད་ལུ་ཏེ་ད་ཕྲང་ཕྲང་སྨན་ཁང་ནང་ལུ་བྱོནམ་ཨིན་མས་ཟེར་ལགས། ཏེ་ཨིན་རུང་ཏེ་ད་ཉམས་མྱོང་གི་ཐད་ཁར་ལས་སྦེ་ཏེ་ད་ནད་གཞི་འདི་ཚུ་ད་དཔེ་འབད་བ་ཅིན་གཟེར་ནད་བཟུམ་ཅིག་ཏེ་གཟའ་གི་ནད་གཞི་གཟའ་ཕོག་ཕོགཔ་བཟུམ་ཅིག་འབད་བ་ཅིན་ཏེ་ད་ཏེ་ཧེ་མ་ག་དེ་སྦེ་ཡོད་ག་རྒྱས་ཤིང་རྒྱསཔ་སྦེ་ཏེ་གསུངས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། ད་ཏེ་དྲན་གསོ་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ད་རེས་ང་བཅས་ཀྱིས་ཏེ་ད་ནད་གཞི་གི་སྨན་བཅོས་འདྲཝ་དེ་ལས་ནད་གཞི་ཁོ་ར་གི་བཅོ་ཐབས་འདྲཝ་གི་སྐོར་ལས་མེན་ཟེར་ཞུ་ནི་ལགས། ཏེ་ནངས་པ་གནངས་ཚེ་ཏེ་ང་བཅས་ཀྱིས་ཏེ་དྲུང་འཚོ་སོ་སོ་སྦེ་འབོ་སྟེ་ར་ཏེ་དེའི་སྐོར་ལས་ཞུ་འོང་ཟེར་ཞུ་ནི་ལགས། ཏེ་ད་རེས་ཀྱི་ཏེ་ང་བཅས་ར་ཕ་རྒས་པའི་གི་གཏམ་དང་ལོ་རྒྱུས་བཟུམ་ཅིག་སྦེ་ལགས། ད་སྔོན་དང་ཕུ་གི་ནད་གཞི་འདི་ཚུ་གི་སྐོར་ལས་ལོ་རྒྱུས་བཟུམ་ཅིག་ཏེ་ད་ཏེ་ཉམས་མྱོང་བཟུམ་ཅིག་སྦེ་ཏེ་ནཱ་ལས་མར་ཏེ་ད་ཞུ་གེ་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ནཱ་ཨ་ཞང་གི་ཁ་ཐུག་ལས་ཏེ་ད་ནད་གཞི་དང་ཕུ་འབད་བ་ཅིན་ཏེ་ད་ནད་གཞི་འདི་ཚུ་བྱུང་ཚུལ་ག་དེ་སྦེ་ཨིན་ན། དེ་ལས་ཏེ་སྨན་བཅོས་འདི་ཚུ་ག་དེ་སྦེ་འབད་ཚུལ་འདུག་ག། ཏེ་བྱུངམ་ད་ལུ་ཏེ་དེ་གི་བཟློག་ཐབས་དང་ཏེ་བཀག་ཐབས་འདི་ཚུ་ག་དེ་སྦེ་ར་འབད་དེ་གིས་སྦེ་འདུག་ག། དེའི་སྐོར་ལས་གསུངས་ཏེ་གིས་སྦེ་བཀའ་དྲིན་བསྐྱང་གནང་ལགས། བཀའ་དྲིན་ཆེ། ད་རེས་ཏེ་ང་བཅས་ར་འབྲུག་གི་རྒྱང་བསྒྲགས་ནང་ལུ་ད་ནི་གསོ་བའི་གི་བསླབ་བྱ་ལམ་སྟོན་གྱི་སྡེ་ཚན་ནང་ལུ་ཏེ་ང་ཨ་ནི་ནང་ལུ་ཏེ་གསོ་བའི་གི་ཧོང་ཏོ་ལས་ཏེ་རྒྱུན་སྦེ་ང་ལུ་དྲི་བ་གསུངས་གནང་མི་འདི་ལུ་བཀའ་དྲིན་ཆེ་ཟེར་ལགས། ཏེ་དང་པ་ར་ང་བཅས་ར་ཏེ་འབྲུག་གི་གཉེན་ཟེར་མི་གི་མི་མང་ཡོངས་ལུ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ང་རའི་ཧོང་ཏོ་ལས་འབད་རུང་ཏེ་ད་ང་རྒྱང་བསྒྲགས་དྲུང་འཚོ་གི་སྐོར་ལས་ང་ར་སྨན་པ་དང་མཁས་མཆོག་ཡོན་ཏན་ཡོད་མི་ཅིག་མེན་ཏེ་འབད་རུང་ཏེ་འཇིག་རྟེན་རྒསཔ་ཅིག་འབད་མི་ཉམས་མྱོང་གི་ཐོག་ལས་སྔོན་མ་གི་ལམ་སྲོལ་འདི་ཚུ་ག་དེ་སྦེ་བྱུང་ཡི་ག། དར་ཁྱབ་ག་དེ་སྦེ་ཡོད་ག། དེ་གི་སྐོར་ལས་སྔོན་མ་འབད་བ་ཅིན་ག་དེ་སྦེ་འབད་དོ་ག། ག་དེ་སྦེ་དྲག་དོ་ག་ཟེར་བའི་གི་ཏེ་བསམ་འཆར་དྲི་བ་བཀོད་གནང་མི་ལུ་བཀའ་དྲིན་ཆེ་ཟེར་ལགས། ད་འདི་ཚུ་ད་རེས་ནངས་པ་ཏེ་དུས་ཀྱི་འགྱུར་བ་དང་འཁྲིལ་ཡར་རྒྱས་ཀྱི་གོམ་པ་གདོང་ཁར་སྤོ་ནི་དེ་གིས་ཏེ་ཚན་རིག་གི་མཁས་པ་འདྲ་མིན་སྣ་ཚོགས་ཡོད། དེ་ལས་ང་བཅས་ར་གསོ་བ་གི་ཧོང་ཏོ་ལས་ཏེ་ནང་པའི་ནང་ལས་འབད་ནང་པའི་དྲུང་འཚོ་གི་མཁས་མཆོག་ཡོད། ཕྱི་པ་ནང་འབད་བ་ཅིན་ཏེ་ད་ཚན་རིག་གི་དྲུང་འཚོ་མཁས་མཆོག་འདི་ཚུ་བསམ་དང་བརྒལ་གྱིས་མ་ཁྱབ་པའི་རོགས་འདུག་ཟེར། ད་ལྟོ་ཁྱོད་ཀྱིས་དྲི་བ་གསུངས་མི་འདི་འབད་བ་ཅིན་ཏེ་དེ་ཁར་དེ་ཚུ་མེད་པའི་སྐབས་ཀྱི་ཏེ་འཆར་སྣང་ཅིག་སྦེ་འཆར་ཏེ་གིས་གསུངས་གནང་སྟེ་བཀའ་དྲིན་ཆེ། དེ་ཚུ་སྔོན་མ་གི་ལོ་རྒྱུས་དེ་ཚུ་ཡང་ཤེས་དགོཔ་ཁག་ཆེ་བས། ང་བཅས་ར་ཆུ་ཅིག་འོང་པ་ཅིན་ཆུ་དེ་ག་ལས་འོངམ་ཨིན་ན་ཟེར་མི་དེ་ཤེས་དགོ་པས། ད་ནི་ཆུ་ཨིན་པས་ཟེརཝ་ཅིག་གིས་མི་བཏུབ་པས། གངས་ཆུ་རྫ་ཆུ་རོང་ཆུ་ཨོམ་ཆུ་དུག་ཆུ་སྐྱིད་ཆུ་ཚ་ཆུ་སྨན་ཆུ་ཟེར་ཨ་ནི་བཟུམ་སྦེ་མིང་སོ་སོ་བཏགས་ཏེ་འདུག། ད་ལྟོ་ཨ་ནི་དཔེ་སྨོ་ལགས། ད་དེ་བཟུམ་སྦེ་ནད་ཀྱི་སྐོར་ཧོང་ལས་འབད་དེ་འབད་རུང་ཏེ་ད་ལྟོ་ཁྱོད་ར་གིས་དྲི་བ་གསུངས་མི་ནི་འདི་གིས་མ་ཞུ་བའི་སྔོན་མ་ལས་འབད་དེ་འབད་རུང་ང་བཅས་ར་ནད་ནང་ལུ་ནད་རིགས་401ཟེར། སྔོན་མ་ལས་ར་ཏེ་འགྲོ་བ་མི་རིགས་ཅིག་སྦེ་ལུས་འདི་འབྱུང་བ་བཞི་ཤ་ཁྲག་ཕུང་པོ་ལས་གྲུབ་ནི་འདི་གིས་ཏེ་མི་ལས་བརྟེན་མི་གཟུགས། གཟུགས་ལས་བརྟེན་མི་གི་ཤ་ཁྲག། དེ་ལུ་ནད་རིགས་འདྲ་མི་འདྲ་ཏེ་དང་པོ་ལས་ར་བྱུང་སྲོལ་འདུག་ཟེར། དང་པོ་དང་པོ་ང་བཅས་ཀྱིས་མི་ཤེས་པས། ཏེ་ཨིན་རུང་ཕམ་བཟང་པོ་དེ་ཚུ་གིས་ཏེ་སྔོན་མ་གི་ནད་ན་ཚུལ་དེ་ལས་ནད་ལུ་བཅོ་ཐབས་འདི་ཁོ་ད་རེས་བཟུམ་སྦེ་འཕྲུལ་ཆས་དང་གྲོང་ཚོ་ཚན་རིག་དེ་ཚུ་མེད་པའི་སྒོ་གིས་བཅོ་ཐབས་འབད་ཐངས་ཀྱི་སྐོར་ལས་ཏེ་ང་བཅས་ཤེས་ཤེས་མཐོང་མཐོང་ཅིག་ད་ལྟོ་དཔེ་གཏམ་བཟུམ་ཅིག་སྦེ་ཞུ་བ་ཅིན་ཏེ་ནད་རིགས་བཞི་བརྒྱ་རྩ་བཞི་ནང་ལས་ད་ནད་ག་ཡི་མིང་བཏོན་ཏེ་ཞུ་དགོཔ་མིན་འདུག། ད་ལྟོ་ཁྱོད་ར་གིས་གསུངས་མི་ཏེ་གཟའ་ཕོག་ནད་ལོ་དེ་ལས་མཛེ་ནད་ལོ་ཟེར་མི་གཉིས་ཀྱི་ནང་འཁོད་དེ་ཨིན་པས་ཟེར། ད་འདི་ང་རའི་ཧང་ཏོ་ལས་ཀྱི་ཚོར་སྣང་ཅིག་དང་ཏེ་སྔོན་མ་ཤེས་ཤེསཔ་གོ་གོཝ་ཅིག་འདི་ཞུ་བ་ཅིན་ཏེ་གཟའ་ཟེར་མི་འདི་ཏེ་ཆོས་སྐྱོང་སྡེ་བརྒྱད་ཅིག་ཨིན། གཟའ་ཟེར་མི་འདི་ཁོ་མགོན་བཀའ་བརྒྱད་ཀྱི་ནང་ལུ་ཡང་ཚུདཔ་ཨིན། ཏེ་གཟའ་དེ་གིས་ཁོ་གི་མཐུ་དང་ནུས་པ་ལུ་ཁོང་ཏེ་ང་བཅས་ནི་ནང་བརྗོད་དེ་མི་ལང་པས། ཨིན་དེ་འབད་རུང་ཚུར་གཟའ་དེ་གི་ནུས་ཤུགས་དཔེ་ཅིག་སླབ་པ་ཅིན་ང་བཅས་མདའ་རྐྱབ་དང་དགྲ་ཆས་བཀོ་རུང་ཡང་ཏེ་གཟའ་དེ་སྦེ་གཟའ་ལྔ་ཟེར་དགྲ་ཆས་བཀོཝ་ཨིན། ཏེ་གཟའ་དེ་ཕོགཔ་ད་ལུ་ཡང་ཁོ་ཏེ་ང་བཅས་ར་ད་རེས་ཀྱི་འབད་བ་ཅིན་མདའ་དང་མེ་མདའ་བཟུམ་སྦེ་ཕོགཔ་ཅིག་མི་དེ་ཁ་ཐུག་མ་གིས་དེ་ལས་དྲནམ་མེདཔ་འགྱོ་སྤར་ནི་མེདཔ་འགྱོ་ཨ་ནི་བཟུམ་སྦེ་འགྱོ་ནི་ཡོད་ཟེར། ད་དེ་ཁོ་ཨམ་སྲུ་གི་སྐབས་ལུ་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་རོགས་བླམ་རོགས་ཨ་ནི་གཟའ་དང་དེ་ཚུ་བྲན་དུ་ཁོལ་ཁོང་ཆོས་སྐྱོང་ཨ་ནི་ཚུ་སྒྲུབ་མི་ནི་ར་ཡོད་པ་ལགས། ཏེ་ཨ་ནི་ཚུ་ལས་ཏེ་གཟའ་ལྔ་ཟེར་ཨ་ནི་ཟ་ཡི་ཟེར་ནོར་ནོར་བཏང་ནི་གི་ཏེ་ཤོག་གུ་གུ་ཟ་ཡི་གི་སྔགས་ཡི་གུ་སྦེ་བྲིས་བྲིསཝ་ཡོད། ཏེ་ཟ་ཡི་ཟེར་ཨ་ནི་ཚུ་ཡང་གཏང་མི་ཟེར། དེ་ལས་གཟའ་ལྔ་དེ་ཚུ་ཏེ་སྦོམ་ཨ་ཙི་ནི་བ་སྦོམ་སྦེ་བཟོ་སྟེ་ཡོད། ཏེ་ཨ་ནི་སྲུང་འཁོར་སྦེ་ཙམ་ཅིག་ཡང་བཏགས་པས་ཟེར། དེ་ལས་ཨ་ནི་བླམ་མཁས་པ་དེ་ཚུ་གིས་གཟའ་ལྔ་སྒྲུབ་སྒྲུབ་པའི་གི་ཏེ་སྔགས་མ་ཟེར་བཟོ་ནི་ཡོད། ཨ་ནི་སྔགས་མ་དེ་ཚུ་གཟུགས་ཀྱི་ཡན་ལག་དེ་ཚུ་གུ་བྱུག། ཏེ་དེ་ལས་དབུའི་གུ་དང་ཨ་ནི་ཚུ་གུ་ལུ་ཕར་བྱུག་སྟེ་སྦེ་ཏེ་དོ་པོ་ནད་ནི་མི་དགའ་ཟེར་ཡོད། བཅོ་ཐབས་དེ་ཏེ་ད་རེས་ཀྱི་མེད་པའི་སྒོ་ལས་དང་པོ་ཨ་ནི་བཟུམ་སྦེ་གཟའ་ཕོགཔ་གཟའ་ཕོགཔ་ཟེར་མི་འདི་ཏེ་ཉེན་ཁ་ཆེ་དྲགས་ཨིན། ཏེ་ངོ་སོ་ཅིག་ར་སྲོག་ལུ་ཡང་ཐུག་པས། ཨིན་དེ་འབད་རུང་ཨ་ནི་བཅོ་ཐབས་དེ་འབད་ཤེས་པ་ཅིན་ཏེ་ནད་དྲག་བཏུབ་པའི་ནད་ཅིག་ཨིན་ཟེར། དང་པ་གཟའ་དེ་གི་སྐོར་ལས་ལགས། ད་གཉིས་པ་མཛེ་ནད་དེ་གུ་གསུངམ་ད་ལུ་ད་ཁྱོད་ཀྱིས་དྲི་བ་གཉིས་ཆ་གཅིག་ཁར་སྦེ་གསུངས་ཏེ་ཏེ་ང་ར་གིས་ར་ཁ་གིས་གསལ་གྱིས་ཞུ་དོ་གེ་ཟེར། ཏེ་མཛེ་ནད་ཟེར་མི་དེ་ཏེ་ཁོ་མ་པ་ང་བཅས་རའི་འབྱུང་བ་བཞི་ཏེ་རྩ་ལས་གྲུབ་པའི་གི་ནད་ཅིག་ཨིན། ཁོ་ནད་དེ་ན་དགོ་པའི་རྒྱུ་མཚན་ཅིག་ཤེས་དགོ་པས་པ་དང་པ་ར། རྒྱུ་མཚན་དེ་ད་ཨ་ནི་དང་པོ་འབད་བ་ཅིན་ད་ཨ་ཙི་རེ་ན་ཡོད། ད་རེས་ནངས་པ་བཟུམ་སོ་སོ་གི་དར་ཁྱབ་ཆེ་ཏོག་ཏོ་ཅིག་མེན་ཟེར་ལགས། ད་ཨ་ནི་ཏེ་ང་བཅས་ར་གཟུགས་ཀྱི་ཁ་སྲུང་ཁ་ཤོ་ཟེརཝ་མས། ཏེ་གཟུགས་ཀྱི་ནད་གཞི་དང་འཁྲིལ་འཁྲིལཝ་ཏེ་རླུང་མཁྲིས་བད་ཀན་འདུས་པ་ལ་གྱུར་པའི་ནད་ཐམས་ཅད་ཞིང་གཤེགས་ཟློག་པར་མཛད་དུ་གསོལ་ཟེར། ཨ་ནི་ཏེ་ནད་ཆ་ཁྱབ་ཀྱི་ཏེ་ཨམ་འདི་ར་རླུང་ཨིན་ཟེར། རླུང་འདི་གིས་མཁྲིས་པའི་ལོ་བད་ཀན་ལོ་མཛེ་ནད་ལོ་ཟེར་མི་ཚུ་ག་ར་ནད་གཞི་ཨ་ནི་རླུང་འདི་གིས་ཅིག་སྐྱེཝ་ཨིན་ཟེར། ད་བུ་ཕམ་འདི་ཚུ་གིས་ཨ་ནི་སྦེ་སླབ་ནི་འདུག་ཟེར། ད་ཨ་ནི་རླུང་འདི་གི་ལུ་ཕན་མི་གི་ཐབས་ཤེས་འདི་ཏེ་སྔོན་མ་གི་འབད་བ་ཅིན་ཁ་སྲུང་ཟེར་ཉ་ཕ་སྒོང་གསུམ་ཟེར་སླབ་མས་སྨོ་ལགས། ཉ་ཤ་ཕག་ཤ་སྒོང་རྡོག་ཨ་ནི་འདི་ཚུ་ཁ་སྲུང་འབད་དེ་སྦེ་ཏེ་དང་པོ་བཅོ་ཐབས་འདི་ཨ་ནེམ་ཅིག་འབདཝ་ཨིན་ཟེར། ད་དེ་གུ་ལུ་ད་རེས་ནངས་པ་ནི་མཛེ་ནད་ནི་དར་ཁྱབ་ཆེ་ཏོག་ཏོ་སྦེ་འགྱོ་སྟེ་ག་དེ་སྦེ་བྱུངམ་ཨིན་ན་ཟེར་བ་ཅིན་ད་ཁོ་ཚན་རིག་གི་ཧང་ཏོ་ཟེར་རུང་འདྲ་ང་བཅས་ཀྱི་ཉམས་མྱོང་ཨིན་ཟེར་རུང་འདྲ་ང་བཅས་ཀྱི་མནོ་ཐངས་ཅིག་འབད་བ་ཅིན་ཁོ་ང་བཅས་གཟུགས་ཀྱི་འབྱུང་བ་བཞིའི་རྩ་དེ་ཁོ་སྤྲིན་ལས་མཉམ་ཏོག་ཏོ་སྦེ་སྡོད་དགོ་པས་ལགས། དུས་དང་དུས་སུ་ལུ། དང་པོ་མྱོང་དགོ་མི་འདི་མི་དེ་ཏེ་ལྟོ་དུས་ལུ་ལྟོ་ཟ། ཞག་དུས་ལུ་ཞག་ཉལ། ཉི་མ་ལཱ་འབད་དུས་ལུ་ལཱ་འབད། གཟུགས་འདི་ཆ་མཉམ་ར་ཁོ་ཚད་གཅིག་ནང་ལུ་བཞགཔ་ད་ལུ་ཨ་ཙི་ཉུངམ་ཨིན་པས་ཟེར། ཏེ་མེན་ག་ཟེར་བ་ཅིན་ཁོ་ནད་ཀྱི་རྒྱུ་འབད་ནི་ནི་གི་མ་པ་ལས་རྒྱུ་ཆེ་ཟེར་ཟེརཝ་མེད་པར་ང་བཅས་ར་རི་ཁ་གི་ཤ་མོ་བཟུམ་སྦེ་ཨིན་པས། ཏེ་ད་ད་རེས་ནངས་པ་མང་སུ་ཅིག་བྱུང་དགོ་པའི་རྒྱུ་མཚན་འདི་ར་དང་པ་ཅིག་འདི་ང་བཅས་ར་ད་ན་གཞོན་གུ་ལྷོད་པའི་སྒང་ལས་དཔལ་འབྱོར་གོང་འཕེལ་འགྱོ་ཡི་ཟེར་རུང་འདྲ། མིའི་སེམས་ལོག་སོ་ཐལ་ཡི་ཟེར་རུང་འདྲ། དང་ཕྱི་རུ་ཉལ་ནི་མིན་འདུག། ནུབ་གཅིག་པ་ཨ་ནི་བཟུམ་སྦེ། གཉིས་པ་ཉི་མ་ལོང་དགོ་པའི་དུས་ཚོད་ནང་ལོང་ནི་མིན་འདུག། བཞེས་སྒོ་ཟ་དགོ་པའི་དུས་ཚོད་ནང་བཞེས་སྒོ་ཟ་ནི་མིན་འདུག། ཨ་ནི་བཟུམ་སྦེ་ཁོ་ང་བཅས་ར་སྣུམ་འཁོར་ཅིག་འབད་རུང་མར་ཁུ་ཡང་དགོ་ཆུ་ཡང་དགོ་པ་ཏེ་སྨོ་ལགས། ཕེན་ཟེར་རླུང་ཡང་དགོ་པ་ཏེ། ད་ཨ་ནི་ཚུ་ག་ར་ཆ་མ་ཚངམ་བཟོ་བཞག་པའི་ས་གི་ནི་གུ་ལུ་ད་བསམ་འཆར་བཟུམ་ཅིག་སྦེ་ཞུ་བ་ཅིན་ཏེ་རང་གིས་ད་ཟ་དགོཔ་ཟ་ནི་མེད། ཉལ་དགོཔ་ཉལ་ནི་མེད། འབད་དགོཔ་འབད་ནི་མེད་པའི་ཁར་ཁོ་ཏེ་ཆང་དང་ཏམ་ཁུ་སྨྱོ་རྫས་ཨ་ནི་ཚུ་ནི་གུ་རྐྱབ་པའི་སྒོ་ལས་ཏེ་གཟུགས་ཁ་གི་རྩ་དེ་ཚུ་ཏི་ལོ་ཅིག་འགྱོཝ་མས་པ་ལགས། ང་བཅས་ཐབས་གཅིག་ཁར་ཁྱེར་རུང་གསུམ་ཆ་རུང་དུ་འདྲ་འདྲ་གྱིམ་འདྲ་འདྲ་མ་རྐྱབ་པ་ཅིན་གཅིག་ཁར་ཁྱེར་མི་བཏུབ་པ་ལགས། གཅིག་གཅིག་ཨང་གོ་གོང་དུ་མ། ཏེ་ཨ་ནི་བཟུམ་འབད་ནི་འདི་ང་བཅས་གཟུགས་ཀྱི་རྩ་དེ་ལུ་གི་གནོད་པ་བྱུང་མི་གོ་ལགས། དེ་ལས་བརྟེན་འདི་གིས་ཏེ་ད་རེས་ནངས་པ་ཟེར་ནི་འདི་གནམ་མེད་ས་མེད་ཕན་ཆེ་དྲགས་སྦེ་འགྱོ་དགོ་པའི་རྒྱུ་མཚན་དེ་ནི་ཨིན་མས་ཟེར། དོན་མ་གནོད་པ་དེ་དེ་གིས་ཡར་སོང་ནུག་ཟེར། ཏེ་དེ་ལས་ནི་གུ་ལུ་ད་རེས་ནངས་པ་ཨ་ནི་བཅོས་ཐབས་འབདཝ་ད་ལུ་སྔོན་མ་གི་བཅོས་ཐབས་དེ་ད་ལམ་སྲོལ་ཡལ་སོང་ནུག་པ་ལགས། ད་ད་རེས་ནངས་པ་ནད་དེ་གསརཔ་བཟུམ་ཏེ་བཅོས་ཐབས་འབད་ཡོད་ཟེར་གོ་ལགས། ཏེ་རོགས་ཚན་རིག་གི་ཧ་ཏོ་ལས་ཀྱི་ང་བཅས་ཚན་རིག་ལྟ་ལྟཝ་མེད་པ་མི་ཤེས་པས། ནང་པའི་དྲུང་འཚོ་གིས་ག་དེ་སྦེ་མཛད་དོ་གོ་རང་མ་གནང་བར་སྦེ་ཁྱོད་ག་དེ་སྦེ་བཅོ་དོ་ཟེར་ཕར་དྲི་བ་འགྱོ་ནི་མིན་འདུག་སྨོ་ལགས། ད་ལྟོ་ང་བཅས་ར་གི་སྔོན་མ་དང་ད་ལྟོའི་བར་ན་ཁོ་གི་ཉམས་མྱོང་ལས་འབད་བ་ཅིན་ཨ་ནེམ་ཅིག་ཨིན་པས་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ནཱ་ང་བཅས་ཀྱི་ཁ་ཐུག་ལས་ཏེ་ད་གནམ་མེད་ས་མེད་གསལ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་གེ་ལགས། ཏེ་འདི་དང་གཅིག་ཁར་ད་མཇུག་ལུ་ཏེ་ནཱ་ཨ་ཞང་ལུ་ཏེ་ད་དྲི་བ་ཅིག་ཞུ་བ་ཅིན་ཏེ་ཨིན་རུང་ད་ལས་ཕར་འབད་བ་ཅིན་ཏེ་ད་ག་བཟུམ་ཅིག་འབད་དགོ་ནི་ཨིན་མས་ཟེར་ཞལ་བཀོད་སླབ་བྱ་ཅིག་ལགས། ད་ཨ་ནི་བཟུམ་ཅིག་མཛད་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཏེ་ཕ་རྒས་པའི་གི་སླབ་བྱ་ཅིག་གནང་ཚུགས་པ་ཅིན། ད་ཨ་ནི་གི་སྐོར་ལས་འབད་བ་ཅིན་བཀའ་དྲིན་ཆེ། ཏེ་མ་པ་ར་ང་བཅས་ར་མི་ལུ་དགོཔ་འདི་རྒྱུ་ཆ་འདི་ཨིན་ས་ནི་ཐོབ་ཚུགས་ཚུགས་ལཱ་ཁག་ཡོད་ཚད་ཉི་མ་གུ་བསོད་བདེ་བསོད་ནམས་དང་འཁྲིལ་དགོ་པས་སྨོ་ལགས། དགོ་མི་འདི་ཐོབ་མི་ཚུགས་པས། ཏེ་མ་དགོཔ་འདི་ནཝ་ཚཝ་ཨིན་ས་གི་ནཝ་ཚཝ་འདི་ཏེ་ཨ་ནི་བཟུམ་སྦེ་མི་རང་གིས་རང་སེམས་བདག་མེད་གཏང་། དེ་ལས་བྱ་བ་སྤྱོད་ལམ་དུས་ཚོད་དེ་ཚུ་བདག་འཛིན་འབད་མ་ཚུགས་པ་ཅིན་ཏེ་ནད་ལས་གཟུགས་འདི་གིས་བྱོག་འགྱོ་སའི་ས་གོ་འདི་མེད་ཟེར་ཞུ་གེ། ག་སྨོ་ཟེར་བ་ཅིན་ད་ནད་ལས་ཕར་བྱོག་འགྱོ་ནི་མེན་མ་ཤེས་ད་རང་གིས་རང་སྤྱོད་ལམ་གུ་གེ་ད་བསླབ་བྱ་ཟེར་རུང་འདྲ། ཏེ་ང་རའི་གི་བསམ་འཆར་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་སྦེ་སྨྱོ་རྫས་ལོ་ཆང་ལོ་ཟེར་མི་ཚུ་ཏེ་ད་རེས་ནངས་པ་གསརཔ་ཐོན་ཐོནམ་པ་ཏེ་ཆང་ནི་དང་ཕུ་ལས་འདུག་ནི་འབདཝ་ད་དང་ཕུ་ཆང་གིས་གནམ་མེད་ས་མེད་ནད་མི་ཤེས་པ་ལགས། འཐུངམ་ད་ད་རེས་བཟུམ་སྦེ་རྒྱ་གར་གྱི་ཆང་མ་འདྲཝ་མ་འདྲཝ་རྫས་སྦྱོར་སྨན་རྫས་ཀེ་མི་ཀལ་ཟེར་མི་སྨོ་ལགས། ཨ་ནི་ཚུ་བླུགས་བླུགསཔ་ཏེ་གནམ་མེད་ས་མེད་འཐུང་ནི་མེད་ས་གི་ཏེ་མོ་ཆོ་ཨི་ཆོ་འབྲུ་སྣ་ལས་བྱུང་བྱུང་མི་ཆང་ཅིག་སྦེ་ཏེ་ཚད་ཅིག་ལས་བརྒལ་འཐུང་ནི་མེད། ར་བཟི་བཟི་འཐུང་ནི་མེད་ས་གི་འཐུང་ཞིནམ་ད་དེ་དང་འཁྲིལ་འཁྲིལ་གྱི་ཏེ་གཟུགས་སྟོབས་ཤུགས་སྤར་རྐང་ལག་ཡན་ལག་དེ་ཚུ་ཏེ་ཤེད་དང་སྦོམ་ཏེ་ད་དང་ཕུ་འབད་བ་ཅིན་ཏེ་ལུས་སྦྱོང་ཟེར་མི་ཏེ་ཨ་ལུས་སྦྱོང་དེ་ཚུ་ག་ད་རེས་བཟུམ་སྦེ་སོ་སོ་སྦེ་ལག་ཁྱེར་སྟོན་མི་དགོ་པར་ར་ཏེ་ཐོ་རངས་ཁ་གིས་བཅད་ཕྱི་རུ་སྣ་གིས་བཅད་དྲོ་པ་གཉིད་ཚུ་གུ་ལས་དྲོ་ལ་ཕྱི་རུ་གཉིད་མ་ལོག་ཚུན་ཚོད་ནུབ་ལ་ཨ་ནི་སྦེ་འབད་དགོ་ལས་ལུས་སྦྱོང་དེ་ཚུ་ལས་བརྟེན་ཏེ་གིས་དང་ཕུ་ནད་དེ་ཚུ་གིས་གནམ་མེད་ས་མེད་གནོད་མི་ཚུགས་པས་པ་ལགས། ད་ད་རེས་ནངས་པ་ཏེ་ཨ་ནི་སྦེ་ང་བཅས་ར་ཏེ་ཕྱི་རུ་ཉལ་མ་ཤེས་རྟ་དང་འདྲ་དྲོ་པ་ལོང་མ་ཤེས་ཕགཔ་དང་འདྲཝ་སྦེ་ཏེ་ཨ་ནི་བཟུམ་སྦེ་བཞེས་སྒོ་དེ་ད་ཟ་ཁང་ཚུ་ནང་ལས་ཕར་ཏེ་ཆ་མཉམ་ཕྱི་ཁ་གི་སྨན་རྫས་དང་སླ་བསྲེ་བསྲེ་བའི་བཞེས་སྒོ་ཟ། དེ་ད་བཞེས་སྒོ་ཟ་རུང་ཟ་ས་གི་ཁོ་བཞེས་སྒོ་དེ་ཙམ་ཅིག་ཟ་རང་གི་ལཱ་དང་ཉལ་ལོང་དེ་དུས་ཚོད་ཁར་འབད་བ་ཅིན་བཀག་ཚུགས་པ་ལགས། ཏེ་དེ་ལས་མ་པ་ལས་རྫས་སྦྱོར་ཡོད་པའི་གི་ཆང་འཐུང་རུང་རྫས་སྦྱོར། ཏེ་ནི་ལས་སྨྱོ་རྫས་ཟ་རུང་ཏེ་ད་རེས་ནངས་པ་གི་ཨ་ནི་ཏེ་དུག་ཅིག་ཨིན་པས། མ་ཤི་བའི་གི་དུག་ཅིག་ཏེ་ཨ་ནི་བཟུམ་སྦེ་མི་དྲན་པ་མེདཔ་བཟོ་ནི་གི་ཨ་ནི་ཚུ་ཟ་བའི་ས་གི་དེ་ལས་ཕྱི་རུ་ཞག་ཉལ་མ་ཤེས་དྲོ་པ་ལོང་ནི་མེད་བཞེས་སྒོ་དུས་ཚོད་ཁར་ཟ་ནི་མེད་འབད་བ་ཅིན་ནད་དེ་རང་བཞིན་གྱིས་ར་ཐོབ། ད་བཀག་ཐབས་ཟེར་རུང་ང་བཅས་ཀྱིས་གསོལ་འདེབས་སྦེ་ཞུ་རུང་ཨ་ནི་ཚུ་ཅིག་ཏེ་རང་གིས་རང་ཨའོ་ང་ཨ་ཙི་སྡོད་ནི། ང་ཕ་མའི་དྲིན་ལན་འཇལ་དགོ། ང་བུ་གཞི་གོང་ཐང་དྲང་དགོ། རྒྱལ་ཁབ་ལུ་ཕྱག་ཞུ་དགོ། ང་གིས་ད་དལ་འབྱོར་གྱི་ལུས་རྟེན་འདི་ཐོབ་ཞིནམ་ལས་ ཡང་དམ་པའི་ཆོས་ར་སྒྲུབ་དགོ། ཡང་མི་ཚེ་གི་དགའ་སྐྱིད་ར་སྐྱོང་དགོ་ཟེར་བའི་གི་ཐུགས་བཞེད་ཡོད་པ་ཅིན་ད་ཨ་ནི་ང་བཅས་ད་རྒས་ཤོས་ཅིག་ཨིན་པས། ཨིན་ནའི་ང་བཅས་ཏེ་ག་ནི་གི་མཁས་པ་ཡང་མེན། ཨིན་དེ་འབད་རུང་ཏེ་བསླབ་བྱ་ལམ་སྟོན་དང་འཁྲིལ་བ་ཅིན་ནད་དེ་ཚུ་བཀག་མ་ཚུགསཔ་སྦེ་ར་མི་སྲིད་ཟེར། རང་གིས་རང་ལེགས་ཤོམ་སྦེ་དུས་ཚོད་གུ་རྒྱས་བཅུག་ནམ་དང་ཅིག་འཐབ་ནུག་ཟེར་དྲན་གསོ་ཅིག་ལགས། ད་དེ་མེན་པར་སྦེ་ཏེ་རང་གིས་རང་ད་ང་སྐྱེ་བའི་ལམ་ལས་ཐོན་ཤི་བའི་ལམ་ལས་ནམ་ཅིག་འབད་རུང་ཤི་ཤི་དགོ། དམ་པའི་ཆོས་ལུ་དད་པ་དང་ཡིད་ཆེས་མེད་ཟེར། དེ་ལས་རང་གིས་རང་ཏེ་ག་ག་ཕ་ཡུལ་ག་གི་དམ་ཆོས་སྦེ་ད་རིས་ཤི་ཚེ་ཐུང་དང་ནངས་པ་ཤི་ཚེ་རིང་སྦེ་སྡོད་ནི་ཨིན་ཟེར་བ། སོ་ཐར་གྱི་ནང་སོ་གཏོགས་པ་ཅིན་ཏེ་ང་བཅས་གསོལ་འདེབས་ཞུ་མ་ཞུ་མིན་འདུག་ཟེར། ད་མཇུག་ལུ་ཁོང་དེ་ར་ཨ་ནེམ་ཅིག་ཞུ་གེ་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་རིས་ཀྱི་ཏེ་ནཱ་གི་ཏེ་ང་གིས་ནཱ་ལུ་ཞུ་བཞིན་དུ་ཏེ་ནཱ་གི་ཁ་ཐུག་ལས་ཏེ་ད་མཇུག་གི་ད་རུང་ང་ར་གི་དོགས་པ་ཅིག་ག་དེ་སྦེ་ཆགས་ཡི་ཟེར་བ་ཅིན་དང་ཕུ་འབད་བ་ཅིན་ཏེ་བཟའ་ཆུ་ཟེར་མི་ཅིག་ཏེ་འཐུང་ནི་ཡོདཔ་བཟུམ་སྦེ་ཨ་ནི་སྦེ་གོ་ཡི་ལགས། ད་བཟའ་ཆུ་ཟེར་མི་འདི་ཚུ་ཏེ་ཡུལ་ཕྱོགས་ལུང་ཕྱོགས་ནང་ལུ་ཕར་ལམ་སྲོལ་ཅིག་འབད་ནི་འདི་མི་དགའ་ས་ཡོད་འོང་ཟེར་ཞུ་གེ་ལགས། ཏེ་ལ་ལུ་ཅིག་གིས་བླམ་མཁས་པ་ནུ་རུ་བཟའ་དོ་དེ་བཅས་དེ་ཚུ་དོན་དུ་འཁྱོལ་མི་དེ་ཚུ་སྔགས་མ་ད་ཅི་སྔ་མ་ཞུ་ཡི་པ་སྨོ་ལགས། སྔགས་ཆུ་ཟེར་སྔགས་རྐྱབ་བཞག་སྟེ་གིས་ཨ་ནི་ཚུ་ཡོད། དེ་ལས་གྲྭ་ཚང་དགེ་འདུན་ཚུ་ནང་འབད་བ་ཅིན་རྣམ་འཇོམས་ཟེར་དྲུག་པ་ཨ་ནི་རྣམ་འཇོམས་གཏོང་ནི་ཡོད་པ་ལགས། ཨ་ནི་དེ་ཚུ་གི་སྔགས་ཆུ་གྲིབ་ཆུ་ཨ་ནི་ཚུ་གིས་ཏེ་ཕན་ཐོགས་ཡོད་པས་ལགས། ད་ཁྱོད་ར་གིས་གསུངས་མི་བཟའ་ཆུ་ཟེར་མི་ནི་ཏེ་ད་ལུང་ཕྱོགས་སོ་སོ་ནང་ཕར་ས་གོ་ལ་ལུ་ཁར་ཡོད་དོ་འོང་། ཏེ་ང་བཅས་ཀྱི་དེ་ཁར་ང་བཅས་སྐབས་ལུ་ཏེ་ག་ར་ཏེ་ས་གནས་ཐག་རིང་ཡུལ་ཕྱོགས་ལུང་ཕྱོགས་ག་ར་སོ་སོ་སྦེ་ལམ་ཆུ་དང་བྱག་དང་སྦེ་ང་བཅས་ཀྱིས་ལྷོད་དགོཔ་སྦེ་མིན་འདུག། ཏེ་མཇལ་མཇལ་མ་མཇལ་ནི་དང་མ་ཕྱེ་ཡི་ཟེར། ཏེ་མ་པ་ནད་དེ་ལུ་ཕན་མི་གི་དོན་དུ་ཧེ་མ་ང་བཅས་ར་སྨན་རིགས་མ་ཐོན་པའི་སྐབས་ལུ་གི་ཏེ་ང་བཅས་ར་གི་སྨན་ངོ་མ་ཨ་ནི་དེ་ཚུ་ག་ར་སྔགས་མ་སྔགས་ཆུ་དམ་རྫས་རིལ་བུ་དེ་ལས་ཨ་ནི་ཟ་ཡི་ཟ་ཡི་ཨ་ནི་དེ་ཚུ་ག་ར་གཏོང་། དེ་ལས་ཁ་སྲུང་སྦེ་སྦེ་ཧེ་མ་གི་སྨན་བཅོས་ཨ་ནེམ་ཅིག་ཏེ་འབད་སོ་ཡི་ཟེར་ཞུ་གེ་ལགས། དེ་དང་གཅིག་ཁར་ཏེ་ད་རིས་ཀྱི་ལས་རིམ་འདི་ཏེ་ཉན་གསན་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་གལ་སྲིད་ཀྱི་ཏེ་འཛོལ་བ་ནོར་བ་རེ་ཐོནམ་འདྲཝ་ཅིག་འབད་བ་ཅིན་ཏེ་ད་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་ལགས། ཏེ་ད་རིས་ཀྱི་ལས་རིམ་འདི་དེ་ཅིག་སྦེ་ཉན་གསན་ཚརཝ་ཨིན། ཤུལ་མ་གི་བདུན་ཕྲག་གི་ལས་རིམ་བཟོ་དང་གཅིག་ཁར་སྦེ་ལས་རིམ་རྒྱང་བསྒྲགས་ཞུ་མི་པདྨ་མགོན་པོ་གི་ཁ་ཐུག་ལས་གཟུགས་བཟང་སྦེ་མཇལ་གེ་ཟེར་ཞུ་གེ་ལགས། ད་ད་ལྟོ་རྒྱང་བསྒྲགས་དྲུང་འཚོ་གི་ལས་རིམ་བསྐྱར་ཞུ་འདི་དེ་ཅིག་སྦེ་ཉན་གསན་ཚརཝ་དང་གཅིག་ཁར་ཆུ་ཚོད་4དང་སྐར་མ་49མ་འདྲ་ཆུ་ཚོད་3དང་སྐར་མ་48ཐོན་ཏེ་ད་ད་རུང་ར་ཆུ་ཚོད་4ལུ་འབད་བ་ཅིན་ཏེ་རིག་རྩལ་འགྲན་བསྡུར་གྱི་ལས་རིམ་འདི་ཨིན་ཟེར་ཞུ་ནི་ལགས། ཏེ་ད་རིས་ཀྱི་དྲི་བ་འདི་འབད་བ་ཅིན་ཤེས་རིག་དང་འབྲེལ་བའི་གི་དྲི་བ་ཙང་ཙ་ར་ཨིན། ཏེ་ཆུ་ཚོད་4ལུ་རིག་རྩལ་འགྲན་བསྡུར་གྱི་ལས་རིམ་འདི་དངོས་ཟིན་སྦེ་འགོ་འདྲེན་འཐབ་སྟེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ཏེ་དེ་མ་རིམ་པས་ཧེ་མ་ད་ལྟོ་གླུ་གཞས་འདི་ཚུ་འཕྲོ་མཐུད་དེ་སྦེ་ཕུལ་གེ། ཏེ་ད་ལྟོ་གི་གླུ་གཞས་འདི་གངས་དང་ཁ་བ་འདྲེས་ས་མེད་པའི་གཡུ་ཟེར་མི་འདི་ཕུལ་དོ། ཉན་གསན་གནང་། Let's go. Off the microphone, 'cause when it's on, it's on. You know the rules, fool, you better get lost. Out of my sight before I send you one. great. Now everybody see me, they say, "Oh my God, what happened to you, man? I thought you was gone." Just one look, just one smile makes the whole day worthwhile. Your pretty face with two little graces is all it takes to light up this place. Just one look, just one smile makes the whole day worthwhile. Your pretty face with two little graces is all it takes to light up this place. Just one look, just one smile makes the whole day worthwhile. Your pretty face with two little graces is all it takes to light up this place. Just one look, just one smile makes the whole day worthwhile. Your pretty face with two little graces. ལྟོ་བདེ་སྐྱིད་དཔལ་མོ་གིས་འཐེན་ཏེ་ཡོད་པའི་གླུ་ཅིག་དགའ་བའི་སེམས་ཀྱི་མེ་ལོང་ནང་ལུ་ཟེར་མི་འདི་དེ་ཅིག་སྦེ་སྙན་གསན་ཚརཝ་དང་གཅིག་ཁར་ཆུ་ཚོད་4དང་སྐར་མ་3ཏིག་ཏིག་དང་འདི་ཏེ་ད་ལྟོ་རིག་རྩལ་འགྲན་བསྡུར་གྱི་ལས་རིམ་འདི་ཨིན་ཟེར་ཞུ་ནི་ལགས། ཏེ་ཨིན་རུང་ད་ལྟོ་བརྒྱུད་འཕྲིན་ལྷོད་མི་མིན་འདུག། ཏེ་རིག་རྩལ་འགྲན་བསྡུར་གྱི་ལས་རིམ་ནང་ལུ་གྲལ་ཁར་གཏོགས་ནི་གི་དོན་ལུ་3351དང་3268682 3268647དང་77193042ཏེ་77193043ནང་འབྲེལ་བ་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ད་རིས་ཀྱི་རིག་རྩལ་འགྲན་བསྡུར་གྱི་དྲི་བ་འདི་ཚུ་ཡང་ཏེ་ག་ར་ཤེས་རིག་དང་འབྲེལ་བའི་གི་དྲི་བ་ཙང་ཙང་ར་ཡོད་ཟེར་ཞུ་ནི་ལགས། ལགས་སོ། ད་ལྟོ་དེ་གི་དོན་ལུ་ཏེ་བརྒྱུད་འཕྲིན་ཅིག་ལྷོད་དེ་ག་ཨིན་ན་ཚར་གཅིག་གོ་སྐབས་ཕུལ་ད་གེ། སྐུ་གཟུགས་བཟང་པོ་ལགས། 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 ག་གསུང་དོ་ལགས། བསོད་ནམས་ལགས་ཆུ་ཁ་ལས་ལགས། ལགས་སོ། ཆུ་ཁ་གི་བསོད་ནམས། ལགས་སོ། ད་ད་ལྟོ་གི་རིག་རྩལ་འགྲན་བསྡུར་གྱི་ལས་རིམ་ནང་ལུ་ཏེ་གོ་སྐབས་འགོ་དང་པ་ར་ནཱ་གིས་ཐོབ་སྟེ་ཡོད་དོ་ག་ལགས། ལགས་སོ། ད་ཁྱབ་ཁྱབ་ཁྱིམ་ནང་ཏེ་ཡོད། ད་གོ་སྐབས་ཅིག་ལེན་ད་ཡི་ལགས། ལགས་སོ། དེ་འབད་བ་ཅིན་ད་དང་པ་ར་དྲི་བ་དང་པ་འདི་ཞུ་ད་གེ་སྨོ་ལགས། ཨོ་ལགས། ལགས་སོ། ཏེ་ལན་གདམ་ཁ་ཡོད་དོ་ག་ལགས། ལགས་སོ། ལགས་སོ། ད་ཤེས་རིག་ལྷན་ཁག་གི་མིང་གསརཔ་འདི་ག་ཅི་སྨོ་ཟེར་མས་ལགས། ཏེ་གདམ་ཁ་ཡོད། གདམ་ཁ་དང་པམ་འདི་འབད་བ་ཅིན་ཤེས་རིག་གོང་འཕེལ་ལྷན་ཁག། གདམ་ཁ་གཉིས་པ་ཤེས་རིག་དང་མི་སྟོབས་ལྷན་ཁག། གདམ་ཁ་གསུམ་པ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལགས། ཨ་ནི་གསུམ་པ་འདི་ཨིན་ལགས། གསུམ་པ་འདི་ཡ་ལགས། ཨོ་ལགས། གསུམ་པ་ཏན་ཏན་ར་ཨིན་ན་ལགས། དེ་ར་ཨིན་ལགས། ཏན་ཏན་འབད་བ་ཅིན་ངེའི་ཁ་ཐུག་ལས་ཏན་ཏན་སྦེ་ར་ཤེས་རིག་ལྷན་ཁག་གི་མིང་གསརཔ་འདི་འབད་བ་ཅིན་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ཨིན། ནཱ་ལུ་ལེགས་སོ་ཅིག་ཕུལ་དོ་ལགས། ལགས་སོ། ད་དྲི་བ་གཉིས་པ་འདི་འབད་བ་ཅིན་ད་ང་བཅས་རྒྱལ་ཁབ་ནང་ལུ་ཤེས་རིག་སྤེལ་ཁང་གཉིས་ཡོད་མི་འདི་ག་དང་ག་ར་སྨོ་ཟེར་མས་ལགས། བསམ་ཡས་དང་སྤ་རོ་ལགས། ཐད་རི་བ་རི་ཨིན་ན་ལགས་ཏེ། ཐད་རི་བ་རི་ར་ཨིན་ལགས། ད་བསོད་ནམས་ཀྱི་ཁ་ཐུག་ལས་ཐེ་ཚོམ་མིན་ནུག། ངེའི་ཁ་ཐུག་ལས་ཐེ་ཚོམ་ཆགས་སྡོད་པ་ཅིན་ཏེ་བཅུད་ཅིག་མིན་འདུག་སྨོ་ཤིག་ལགས། ལགས་སོ། ཐད་རི་བ་རི་ར་ཨིན། ཏེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་གཉིས་ཡོད་མི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཤེས་རིག་སྤེལ་ཁང་གཉིས་ཡོད་མི་འདི་ཨིན། ལེགས་སོ་ཅིག་ཕུལ་དོ་ལགས་དོ་རུང་ར། ལགས་སོ་ལགས། ང་འདི་ནུབ་གསུམ་ར་ལས་འབད་ནི་འདི་ཤེས་ཡོད་ལགས། ལགས་སོ། ད་ནཱ་ལུ་དྲི་བ་གསུམ་པ་འདི་འབད་བ་ཅིན་ཏེ་ཨ་ལུ་ཆུང་ཀུ་ལོ་5མན་ཆད་འབད་མི་ཚུ་འཛུལ་ཞུགས་འབད་མི་སློབ་གྲྭ་ལུ་ག་ཅི་སླབ་སྨོ་ཟེར་ཨིན་པས། དེ་ལུ་དྲི་བ་ལན་གྱི་གདམ་ཁ་ཡོད། གདམ་ཁ་དང་པམ་འདི་འབད་བ་ཅིན་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ། གདམ་ཁ་གཉིས་པ་འདི་ཨ་ལུའི་སློབ་གྲྭ། དེ་ལས་གདམ་ཁ་གསུམ་པ་འདི་འབད་བ་ཅིན་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ། དེ་ལས་གདམ་ཁ་བཞི་པ་འདི་འབད་བ་ཅིན་ཨ་ལུ་གཅེས་སྐྱོང་ལྟེ་བ་ལགས། ཨ་ནི་གདམ་ཁ་གསུམ་པ་འདི་ཨིནམ་བཟུམ་ཅིག་ཨིན་ལགས། གདམ་ཁ་གསུམ་པ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་ཡ་ལགས། ཨོ་ལགས། ཏེ་ཨིནམ་བཟུམ་ཅིག་འབདན་ད་ཨིན་པས་བཞག་ད་གེ་ཏེ་སྨོ་བསོད་ནམས། ལགས་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ལགས་སོ། ད་ནཱ་ལུ་ཏེ་འཕྲོ་མཐུད་དེ་སྦེ་ར་ཏེ་ནཱ་གི་ལན་གསུམ་ཆ་ར་ཏེ་མཇུག་རྗེས་སུ་ར་ཐད་རི་བ་རི་སྦེ་ར་ཕོག་ཅི། ད་ནཱ་ལུ་ད་རུང་ར་དྲི་བ་ཅིག་ཕུལ་དོ། ལགས་སོ། ད་དྲི་བ་འདི་འབད་བ་ཅིན་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་འདི་ག་ཏེ་ལུ་ཆགས་ཏེ་ཡོད་ཟེར་མས་ལགས། ཏེ་འདི་ནང་ལས་ལན་གདམ་ཁ་ཡོད། གདམ་ཁ་དང་པ་ཐིམ་ཕུག་ཀ་བ་ལྕང་གསར། གདམ་ཁ་གཉིས་པ་ཐིམ་ཕུག་ལྕང་སྒང་ཁ། གདམ་ཁ་གསུམ་པ་ཐིམ་ཕུག་བ་བི་ས་ལུ་ལགས། ད་འདི་ག་ཏེ་ཨིན་ན་ང་ཡང་མ་ཤེས་ལགས། ཚར་གཅིག་ཕོ་ཚོད་ཀྱིས་གསུང་ད་ནི་མེན་ན་ལགས། ལྕང་སྒང་ཁ་ལགས། ཐིམ་ཕུག་ལྕང་སྒང་ཁ་ལུ་ཡ་ལགས། ཨོ་ལགས། ད་དུས་ཅི་ཡང་ལྕང་སྒང་ཁ་སྤོ་ཤེས་ད་ཡོད་དོ་ག་ལགས་ཏན་ཏན། ལགས་སོ། ལགས་སོ། བཀའ་དྲིན་ཆེ་བསོད་ནམས། ལགས་སོ། ལགས་སོ། ད་ལྟོ་རིག་རྩལ་འགྲན་བསྡུར་གྱི་ལས་རིམ་ནང་ལུ་གོ་སྐབས་འགོ་དང་པ་ལེན་མི་ཆུ་ཁ་ལས་བསོད་ནམས་ཨིན་ལགས། ཏེ་མོ་ར་གིས་ཏེ་གོ་ཐེངས་དང་པམ་འདི་ནང་ལུ་དྲི་བ་གསུམ་ཆ་གི་ལན་འདི་ཏེ་མཇུག་རྗེས་སུ་ར་བརྒྱ་ཆ་ལས་100ཏན་ཏན་ར་ཕོག་ཅི། གཉིས་པམ་འདི་ནང་ལྷོདཔ་ད་ལུ་ཏེ་མོ་གི་དྲི་བ་གོ་ཐེངས་གཉིས་པམ་གྱི་དྲི་བ་དང་པ་གི་ལན་འདི་ཕོག་ཅི། ཏེ་ཨིན་དེ་འབད་ཞུ་རུང་དྲི་བ་གཉིས་པ་གི་ལན་འདི་ཕོག་མ་ཚུགས། ཨ་ནི་འབདཝ་ད་ལུ་ཏེ་ད་གོ་སྐབས་འདི་གཞན་མི་ཅིག་ལུ་ཕུལ་ནི་གི་དོན་ལུ་སྒུག་སྟེ་ར་ཡོད། ཏེ་ད་ལྟོ་རིག་རྩལ་འགྲན་བསྡུར་གྱི་ལས་རིམ་ནང་ལུ་གོ་སྐབས་ལེན་ནི་གི་དོན་ལུ་ཏེ་གོ་སྐབས་འདི་སྒོ་ཕྱེ་སྟེ་ར་ཡོད། ག་ར་གིས་གྲལ་ཁར་གཏོགས་གནང་ཟེར་ཞུ་གེ་ལགས། ཏེ་ཨིན་རུང་ད་ལྟོ་བརྒྱུད་འཕྲིན་ལྷོད་མི་མེདཔ་ལས་བརྟེན་ཏེ་ད་རུང་ར་ཐུགས་སྤྲོ་གི་གླུ་གཞས་འདི་ཚུ་འཕྲོ་མཐུད་དེ་སྦེ་ཕུལ་གེ། ཏེ་གླུ་གཞས་ཚུ་གི་གྲས་ལས་གཉེན་གྲོགས་གཉེན་གྲོགས་མི་ཚེ་གཅིག་གི་གཉེན་གྲོགས་ཟེར་མི་འདི་ཕུལ་དོ། སྙན་གསན་གནང་ལགས། སེམས་དང་སེམས་གཉིས་མཐུན་འདི་བདེ་སྐྱིད། ཁ་གསུམ་ཆོས་ཀྱི་ཞལ་ལས་མ་གཡོས་ངའི་སེམས་ཆོས་ལུགས་ར་དགའ། ངའི་སེམས་ཆོས་ ད་ལྟོ་གླུ་གཞས་འདི་སྙན་གསན་ད་ཅི་ག་ཏེ་བརྒྱུད་འཕྲིན་གཉིས་དེ་ཅིག་ཞུ་སྟེ་གོ་སྐབས་ཕུལ་གེ། སྐུ་གཟུགས་བཟང་པོ་ལགས། བཟང་པོ་ལགས། ག་སོང་དོ་ལགས། ལགས་སོ། བསོད་ནམས་ད་འབདན་ད་ད་ལྟོ་གི་གོ་སྐབས་གཉིས་པམ་འདི་ནང་ལུ་ད་འབདན་ཁྲོམ་ཁྲོམ་ས་ར་ནཱ་ལས་ཕར་དྲི་བ་འདི་གཡུག་དགོ་ད་ཡ་བཏུབ་ག་ལགས། ལགས་ལགས། ལགས་སོ། ད་དྲི་བ་འདི་འབད་བ་ཅིན་ཀོཌ་མོང་ཀི་ཟེར་སླབ་སྦེ་ད་སློབ་གྲྭ་ནང་ལས་ཕར་ཨ་ལུ་ཚུ་ལུ་ད་གློག་རིག་ཀམ་པིའུ་ཊར་སྟོན་ཀམ་པིའུ་ཊར་གྱི་ཐོག་ལས་ཏེ་ཨ་ནི་བཟུམ་ཅིག་སྟོན་ཡོདཔ་སྨོ་ལགས། ནཱ་གིས་གོ་གོ་འོང་པ་ཏེ་སྨོ་ལགས། ཨ་ནི་ཀོཌ་མོང་ཀི་ཀོཌ་མོང་ཀི་ཟེར་མི་འདི་ཏེ་ཟེར་མི་རིག་རྩལ་གོང་འཕེལ་གྱི་མཐུན་རྐྱེན་འདི་འབྲུག་པའི་སློབ་ཕྲུག་ཚུ་ལུ་ག་གིས་གསོལ་རས་སྦེ་གནང་གནངམ་ཨིན་ན་ཟེར་མས། དེ་གི་ལན་གདམ་ཁ་ཡོད། མི་དབང་མངའ་བདག་རིན་པོ་ཆེ་ཨིན་ལགས། ད་འབདན་ནཱ་ལས་ཕར་ད་ལྟོ་འབདན་ཏེ་ལག་ཐོག་ལྕགས་གདམ་ཁ་འདི་ཞུ་མ་དགོ་པར་ཁྲོམ་ཁྲོམ་ས་ར་ཕར་ཚུར་ལན་བརྡ་ཆ་ཏེ་རྐྱབ་ནཱ་ཕོག་ཅི་མས་ལགས། ལགས་སོ། ཐད་རི་བ་རི་ར་ཨིན། ཏེ་ང་བཅས་ར་ན་གཞོན་ཚུ་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྦེ་གནང་གནངམ་ཀོཌ་མོང་ཀི་ཟེར་མི་འདི་ཏན་ཏན་ར་ཨིན། ནཱ་ལུ་ལགས་སོ་ཡོད་ལགས། ལགས་སོ། ད་འབདན་ཆུ་ཁ་རྫོང་ཁག་གི་ཆུ་ཁ་གི་བསོད་ནམས་ལུ་ཆུ་ཁ་རྫོང་ཁག་གི་དྲི་བ་ཅིག་འདུག་མས་ལགས། ལགས་སོ། དྲི་བ་འདི་འབད་བ་ཅིན་ཆུ་ཁ་རྫོང་ཁག་གདུང་སྣ་འབྲིང་རིམ་སློབ་གྲྭ་བར་མ་འདི་ག་གིས་ནམ་སྒོ་འབྱེད་འབད་ཡི་ཟེར་མས་ལགས། ད་མ་པ་དུས་ཚོད་དང་དེ་ཚུ་འདི་ཐོན་མ་ཚུགས་རུང་ད་ག་གིས་སྒོ་འབྱེད་གནང་གནངམ་ཨིན་ན་ཅིག་མཁྱེན་ཚུགས་པ་ཅིན་དེ་གིས་བཏུབ་ནི་མས། ལན་ག་ར་མཁྱེན་པ་ཅིན་དེ་གིས་བཏུབ་ནི་མས་ལགས། ཧ་ལམ་ཨ་ནི་ང་མི་ཤེས་ནི་མས་ལགས། གདམ་ཁ་མེད་ག་ལགས། ཅེ་རེ་ཅིག་མིན་འདུག་ག། གདམ་ཁ་མིན་འདུག་ལགས། ཏེ་ད་ཆུ་ཁ་རྫོང་ཁག་མ་གདུང་སྣ་ལུ་འབྲིང་རིམ་སློབ་གྲྭ་བར་མ་ཅིག་ཨིན་པས། ཏེ་མ་པ་གནམ་མེད་ས་མེད་གང་མེད་མ་འགྱོ་ཡང་ཏེ་གསརཔ་ར་ཨིན་པས་ལགས། ཆུ་ཁ་རྫོང་བདག་གི་ཨིན་མོ་ལགས། ཆུ་ཁ་རྫོང་བདག་ཡ་ལགས། འོ་ལགས། ལགས་སོ། ད་གདམ་ཁ་ཅིག་ནི་ང་གིས་ནཱ་ལུ་ཕུལ་ད་གེ། བཏུབ་ག་ལགས། མ་པ་ནཱ་ལན་ནང་འདི་གདམ་ཁ་མ་སྤྲོད་དེ་གདམ་ཁ་ཅིག་ང་རའི་ཁ་ཐུག་ལས་སྦེ་ཕུལ་ད་གེ། ད་གདམ་ཁ་དང་པམ་ནཱ་གིས་གསུང་དོ་བཟུམ་སྦེ་ར་ཆུ་ཁ་རྫོང་ཁག་གི་རྫོང་བདག། གདམ་ཁ་གཉིས་པ་ཤེས་རིག་བློན་པོ། གདམ་ཁ་གསུམ་པ་ཆུ་ཁ་རྫོང་རབ། ཤེས་རིག་བློན་པོ་ཨིན་མོ་ལགས། ཨ་ནི་སྦེ་ཕོག་སི་པ་ཏོ་ད་ལུ་ཤེས་རིག་བློན་པོ་ཕོག་ནི་བཟུམ་ཅིག་འདུག་ག་ལགས། ཨིན་མས་ལགས། ལགས་སོ། ད་ལྟོ་ནཱ་གིས་ཏེ་ང་གིས་ངེའི་ཁ་ཐུག་ལས་གདམ་ཁ་ཅིག་ཕུལ་འབདཝ་ད་ལུ་ཏེ་ནཱ་གི་ཁ་ཐུག་ལས་གདམ་ཁ་དང་པ་དང་གསུམ་པ་འདི་བཀོ་བཞག་སྦེ་ཁྲམ་ཁྲམ་ས་ར་གདམ་ཁ་གཉིས་པ་གི་ནང་ལས་ཕར་འཛུལ་སོ་ཡི། ཤེས་རིག་བློན་པོ་ཏན་ཏན་ར་ཨིན། ཏེ་ཨ་ནི་འབདཝ་ད་ལུ་ཆུ་ཁ་རྫོང་ཁག་གདུང་སྣ་འབྲིང་རིམ་སློབ་གྲྭ་བར་མ་འདི་ཤེས་རིག་བློན་པོ་ཇའི་བིར་རའི་གིས་སྤྱི་ལོ་2023 སྤྱི་ཟླ་དང་པའི་སྤྱི་ཚེས་20 ལུ་སྒོ་འབྱེད་མཛད་གནང་གནངམ་ཨིན་པས། བཏུབ་ག་ལགས། ཡ་ལགས། མ་ང་ཨ་ནི་ཤེས་ར་མ་ཤེས། ད་ནམ་ན་སི་ནམ་ན་སི་ད་རུང་ལོག་དྲིཝ་ད་བརྗེད་མ་སོང་མས་ལགས། ལགས་ལགས། ང་ཅི་ར་ཅི་ར་མིན་འདུག་ལགས། ལགས། ད་ནཱ་ལུ་དྲི་བ་གསུམ་པ་འདི་འབད་བ་ཅིན་ཏེ་བསམ་ཐང་བཟོ་རིག་སྦྱོང་བརྡར་སྤེལ་ཁང་འདི་ག་ཏེ་ལུ་ཡོདཔ་སྨོ་ཟེར་མས། ད་ནཱ་འབདན་གདམ་ཁ་ཡོད། བཏུབ་ག་ལགས། དེ་རིང་ང་ར་ཤེས་བཟུམ་ཅིག་ར་ཨིན་ལགས། ལགས་སོ། ད་གདམ་ཁ་ དབང་འདུས་ཕོ་བྲང་ལགས། དབང་འདུས་ཕོ་བྲང་ཐད་རི་བ་རི་ཨིན་ན་ལགས། ཐད་རི་བ་རི་ལགས། བསམ་ཐང་བསམ་ཐང་ལྷོད་ཅི་ག་ལགས། མ་ལྷོད་ལགས། ང་འདི་ཨི་ཁ་ལས་བྱིན་ཐིམ་ཕུག་ཐིམ་ཕུག་ལས་བྱིན་ཨི་ཁ་ཅང་། ནམ་ན་སི་ཚར་ཅིག་བཤལ་བཏང་སོང་མས་ལགས་བསམ་ཐང་ལས་ཕར། ཨོ་ཇོ་བོ་བཟུམ་ཅིག་ར་ཡོད་ལགས། ཐད་རི་བ་རི་ར་ཨིན་པས། དབང་འདུས་ཕོ་བྲང་ལུ་ཏེ་བསམ་ཐང་བཟོ་རིག་སྦྱོང་བརྡར་སྤེལ་ཁང་འདི་ཐད་རི་བ་རི་དབང་འདུས་ཕོ་བྲང་ལུ་ཆགས་ཏེ་འདུག། བསོད་ནམས་ལུ་ད་རུང་ར་ལེགས་སོ་ཅིག་ཕུལ་དོ་ལགས། ལགས་ལགས། ལགས་སོ། དེ་དང་གཅིག་ཁར་ད་ད་རུང་ར་ནཱ་ལུ་འཕྲོ་མཐུད་དེ་སྦེ་ར་ཏེ་དྲི་བ་འདི་ཞུ་གེ། ད་ལྟོ་གི་དྲི་བ་འདི་ཏེ་ལན་གདམ་ཁ་ཡོད་ལགས། ད་རུང་ར་ཏེ་བཟོ་རིག་སྦྱོང་བརྡར་སྤེལ་ཁང་ཅིག་ར་ཨིན་པས། ད་ཁུ་རུ་ཐང་བཟོ་རིག་སྦྱོང་བརྡར་སྤེལ་ཁང་འདི་སྤྱི་ལོ་ནམ་གཞི་བཙུགས་འབད་ཡི་ཟེར་ཨིན་པས་ལགས། ཨ་ནི་འདི་ང་མི་ཤེས་ལགས། ཐད་རི་བ་རི་མི་ཤེས་ག་ལགས། མི་ཤེས་ལགས། ལགས་སོ། ཚར་གཅིག་གདམ་ཁ་ཅིག་ཕུལ་གེ། ད་ཨ་ནི་གདམ་ཁ་གསུམ་ནང་ལས་ག་ཨིན་ན་ཅིག་གསུང་ད་བཏུབ་ག་ལགས། ལགས་ལགས། ལགས། གདམ་ཁ་དང་པ་འདི་འབད་བ་ཅིན་སྤྱི་ལོ་2002ཨིན་པས། གདམ་ཁ་གཉིས་པ་འདི་འབད་བ་ཅིན་སྤྱི་ལོ་2003། གདམ་ཁ་གསུམ་པ་འདི་འབད་བ་ཅིན་སྤྱི་ལོ་2004ལགས། སྤྱི་ལོ་2002 3 4ནང་ལས་ག་འདི་འོང་ནི་བཟུམ་འདུག་ལགས། 2002འདི་ཨིནམ་བཟུམ་ཅིག་ཡོད་ལགས། 2002ཨིནམ་བཟུམ་ཅིག་འབད་བ་ཅིན་ད་རིས་ཁ་གསལ་བཤད་གེ། བཏུབ་ག་ལགས་བསོད་ནམས། ཨ་ནི་ཅིག་ཞུ་དགོ་པས་ལགས། མེན། ཨོ་གསུངས་ཤིག་ལགས། ནཱ་ལུ་སྦྱང་བརྡར་ལེགས་ཤོམ་ཅིག་མི་དགོ་ཡ་ལགས། ཉི་མ་ལས་མ་པ་ལས་ཨ་ནི་ཀེ་སེཊ་མེདཔ་ཅིག་ཞུ། ཨ་ནི་སི་ཌི་ཀེ་སེཊ་མེདཔ་ཅིག་ཞུ་མི་ཞུ། ལགས་སོ། ཆུ་ཁ་ག་ཏེ་འོངམ་ཨིན་ན་སྨོ་ལགས་ནཱ་བཞུགས་ས་འདི། ང་ནཱ་ཨིན་ལགས། སྦང་གོ་རྒེད་འོག་གི་ཅུང་ཁ་ལགས། ལགས་སོ་ལགས་སོ། ང་བཅས་འཕྲུལ་རིག་སྡེ་ཚན་ལུ་ཚར་གཅིག་ཞུ་གེ། བཏུབ་ག་ལགས། ལགས་ལགས། ཉི་མ་ལས་མ་ལེགས་ཤོམ་མ་པ་ལས་མི་དགོ་ཡ་ལགས། ཨ་ནི་ཅིག་ཞུ་དགོ་པས་ལགས། ལགས་སོ་ལགས། ད་ནམ་ལས་དེ་སྦེ་ཡར་སོང་པས་ན་སྨོ་ལགས། ཐབས་ཁན་ཅིག་ལས་ར་ཨ་ནི་སྦེ་ར་འོང་མས་ལགས། ཨ་ནི་ལགས་སོ་ཡག་ཡག་ཨ་ནི་སྦེ་བག་ཕེབས་ཕེབས་ཅིག་བྱུང་མས་ལགས། ཨིན་པས་ཨིན་པས་ལགས། ཏེ་ཀེ་སེཊ་གུ་མར་ཁུ་རིལ་ཆེབ་བཟུམ་སྦེ་ཡར་སོང་འོང་ནི་མས་སྨོ་ལགས། ཨིན་པས་ལགས། ལགས་ལགས་སོ། བཀའ་དྲིན་ཆེ་ལགས་བསོད་ནམས། ལགས་སོ། བཀའ་དྲིན་ཆེ་ལགས། ལགས་སོ། ལགས་སོ། ད་ད་ལྟོ་གི་རིག་རྩལ་འགྲན་བསྡུར་གྱི་ལས་རིམ་འདི་ནང་ཏེ་གྲལ་ཁར་གཏོགས་མི་འདི་བསོད་ནམས་ཀྱིས་གྲལ་ཁར་གཏོགས་ཏེ་ལན་འདི་ཚུ་ཏེ་བྲོ་བ་ཆེ་ཏོག་ཏོ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ད་དོ་རུང་ར་རིག་རྩལ་འགྲན་བསྡུར་གྱི་ལས་རིམ་ནང་ལུ་ཏེ་གྲལ་ཁར་གཏོགས་མི་རེ་འདྲཝ་ཅིག་འབད་བ་ཅིན་ཏེ་གོ་སྐབས་འདི་སྒོ་ཕྱེ་སྟེ་ར་ཡོད་ཟེར་ཞུ་ནི་ལགས། ད་དོ་རུང་ར་ད་ལྟོ་བརྒྱུད་འཕྲིན་ཕུལ་མི་མེདཔ་ལས་བརྟེན་ཏེ་ཐུགས་སྤྲོ་གླུ་གཞས་འཕྲོ་མཐུད་དེ་སྦེ་ཕུལ་གེ། ཏེ་གླུ་གཞས་ཚུ་གི་གྲས་ལས་ཧ་ལས་པའི་གཏམ་ཡ་ཟེར་ཏེ་ཆ་རོགས་བཞི་ཟེར་མི་གློག་བརྙན་ནང་ལས་ཀྱི་གླུ་གཞས་ཅིག་ཉན་གསན་གནང་ལགས། ལགས་སོ། ད་ལྟོ་གླུ་གཞས་འདི་འགོ་བཙུགས་མ་ཚུགས་ཅིག་གི་བར་ན་ཏེ་བརྒྱུད་འཕྲིན་ཅིག་ལྷོད་དེ་ཚར་གཅིག་གོ་སྐབས་ཕུལ་ད་གེ་ལགས། སྐུ་གཟུགས་བཟང་པོ། བཟང་པོ། ག་སོང་དོ་ལགས། ཆུ་ཁ་ལས་རྡོ་རྗེ་ཞུ་དོ་ལགས། ལགས་སོ། ཆུ་ཁ་གི་བསོད་ནམས་ཀྱིས་སྟོན་ཞིནམ་ད་ཆུ་ཁ་གི་རྡོ་རྗེ་རིག་རྩལ་འགྲན་བསྡུར་གྱི་དོན་ལུ་གྲ་སྒྲིག་འདུག་སྨོ་ལགས། ཡོད་ལགས། ད་ག་དེ་ཕོག་ལགས། ལགས་སོ། ད་འབདན་ལན་ཕོག་རུང་འདྲ་མ་ཕོག་རུང་འདྲ་གྲ་སྒྲིག་ར་ཡོད་པ་ཅིན་ནཱ་ལས་ཕར་ལས་དྲི་བ་འདི་ཤར་ཤར་སྦེ་ཕུལ་ད་གེ་སྨོ་ལགས། ལགས་སོ། ལགས་སོ། ནཱ་ལུ་དྲི་བ་དང་པ་འདི་བཟོ་རིག་13མཐོ་རིམ་སློབ་གྲྭ་འདི་ག་ཏེ་ལུ་གཞི་བཙུགས་འབད་ཡོདཔ་ཨིན་ན་ཟེར་མས་ལགས། ལན་གདམ་ཁ་ཡོད་བཏུབ་ག་ལགས། ཏེ་གདམ་ཁ་དང་པ་འདི་བཀྲ་ཤིས་གཡང་རྩེ། གདམ་ཁ་གཉིས་པ་སྤ་རོ། གདམ་ཁ་གསུམ་པ་ཐིམ་ཕུག་ལགས། བཀྲ་ཤིས་གཡང་རྩེ་ལས་ཨིན་ཟེར་ཞུ་ནི་ལགས། བཀྲ་ཤིས་གཡང་རྩེ་ཐད་རི་བ་རི་ར་ཨིན་ན་ལགས། ཐད་རི་བ་རི་ཨིན་ཟེར་ཞུ་ནི་ལགས། ལགས་སོ། བཟོ་རིག་13ནང་འཛུལ་ནི་གི་འཆར་གཞི་རེ་མེད་ག་ལགས། ད་དགེ་སློང་ནང་ལས་ཐོན་ཚེ་ད་ཨ་ནི་བཅའ་མར་གཏོགས་དགོ་པས་ན་ལགས། པ་དེ་འབད་བ་ཅིན་འདི་ཏེ་དགེ་སློང་ནང་ལས་དགོངསམ་ཞུ་ཞུཝ་འདྲཝ་ཅིག་འབད་བ་ཅིན་བཟོ་རིག་13ནང་འཛུལ་སོང་སྟེ་དེ་གཉིས་གནམ་མེད་ས་མེད་རྟགས་མཐུན་པས་མེན་ན་སྨོ་ལགས། ཨ་ནི་ག་སྦེ་ཨིན་ན་ལགས། གཞན་ག་དེ་མི་ཐོབ་པས་ཏེ་ལགས། དེ་ཏེ་མི་ལུ། ལགས་སོ། ཏེ་བཟོ་རིག་13ཟེར་ཟེར་ཏེ་གནམ་མེད་ས་མེད་རིག་རྩལ་གཡོག་བཀོལ་དགོ་པའི་གི་ལཱ་ར་ཨིན་ཏེ་སྨོ་ཤིག་ལགས། ཨིན་མས་ལགས་ཨིན། ལགས་སོ། ཐད་རི་བ་རི་རྡོ་རྗེ་གིས་གསུངས་དོ་བཟུམ་སྦེ་ར་བཟོ་རིག་13མཐོ་རིམ་སློབ་གྲྭ་འདི་བཀྲ་ཤིས་གཡང་རྩེ་ལུ་བརྟེན་ཏེ་ཨིན། ཏེ་ནམ་ཅིག་གི་ཚེ་རྡོ་རྗེ་བཀྲ་ཤིས་གཡང་རྩེ་བཟོ་རིག་13ནང་ལས་མཐར་འཁྱོལ་ཚུགས་ཡི་ཟེར་བའི་གི་ལོ་རྒྱུས་གོ་བའི་རེ་བ་དང་གཅིག་ཁར་ལེགས་སོ་ཅིག་ཕུལ་དོ་ལགས། ལགས་སོ། ད་འབདན་ད་ནཱ་ལུ་དྲི་བ་གཉིས་པ་འདི་འབད་བ་ཅིན་ཏེ་ནང་པའི་གསོ་བ་རིག་པའི་སློབ་ཚོགས་འདི་ག་ཏེ་ཡོདཔ་སྨོ་ཟེར་མས་ལགས། ཏེ་གདམ་ཁ་ཡོད། གདམ་ཁ་དང་པ་འདི་སྤུ་ན་ཁ། གདམ་ཁ་གཉིས་པ་མོང་སྒར། གདམ་ཁ་གསུམ་པ་ཐིམ་ཕུག་ལགས། ག་ཅི་ལོ་ལགས། ནང་པའི་གསོ་བ། ནང་པའི་གསོ་བ་རིག་པའི་སློབ་ཚོགས་ཟེར་འདི་ག་ཏེ་ཡོད་ཟེར་མས་ལགས། གདམ་ཁ་འདི་ཐིམ་ཕུག། ཐིམ་ཕུག་མོང་སྒར་སྤུ་ན་ཁ་ལགས། ཐིམ་ཕུག་མོང་སྒར་སྤུ་ན་ཁ་ལགས། ཨང་ལགས། ནང་པའི་གསོ་བ་རིག་པ་ལགས། མོང་སྒར་ཨིན་ཟེར་ཞུ་ནི་ལགས། ད་དུས་ཅི་ལས་ཕར་མོང་སྒར་སྤོ་ད་ན་ལགས། མ་ཤེས་ལགས་ད། ལགས་སོ། ག་ལས་ཀོ་སུ་ཅི་རེ་ཏེ་ད་ལྟོ་ནཱ་གིས་གསུང་མི་འདི་ལན་འདི་མ་ཕོག། ཨིན་དེ་འབད་སུ་ཅི་རེ་ད་ལྟོ་གོ་སྐབས་ལེན་མི་གཞན་མེདཔ་ལས་བརྟེན་ཏེ་གིས་སྦེ་ནཱ་ལུ་དྲི་བ་འཕྲོ་མཐུད་ཞུ་ད་གེ། བཏུབ་ག་ལགས། ལགས་སོ་ལགས། ལགས་སོ། ད་དེ་གི་ཏེ་ལན་འདི་ཏེ་ད་ལྟོ་མ་གོ་སྐབས་ལེན་མི་མི་འོང་ནི་མས། ཨ་ནི་འབདཝ་ད་ལུ་ཏེ་ད་ང་ར་གིས་ཞུ་ད་གེ། ནང་པའི་གསོ་བ་རིག་པའི་སློབ་ཚོགས་འདི་འབད་བ་ཅིན་ནཱ་ཐིམ་ཕུག་ལུ་ཆགས་ཏེ་འདུག། བཏུབ་ག་ལགས། ལགས་སོ། ལགས་སོ། ད་ནཱ་ལུ་དྲི་བ་གཉིས་པ་འདི་འབད་བ་ཅིན་རྒྱལ་ས་ལྟེ་བ་ཐིམ་ཕུག་ལུ་ཆགས་ཡོད་པའི་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མ་འདི་ནམ་གཞི་བཙུགས་འབད་ནུག་ཟེར་མས་ལགས། ཏེ་ལན་གདམ་ཁ་ཡོད། གདམ་ཁ་དང་པ་འདི་སྤྱི་ལོ་1991། གདམ་ཁ་གཉིས་པ་སྤྱི་ལོ་1975། གདམ་ཁ་གསུམ་པ་སྤྱི་ལོ་1980 ལགས། གདམ་ཁ་དང་པ་གཉིས་པ་གསུམ་པ་ནང་ལས་ག་དེ་འོང་ནི་བཟུམ་ཅིག་འདུག་ལགས། དང་པ་འདི་ཉེན་ཁ་ནང་བཞིན་ཨིན་ལགས། དང་པ་91དེ་ཡ་ལགས། གཉིས་པ་འདི་འོང་ནི་བཟུམ་ཅིག་ཨིན་ལགས། ཏན་ཏན་གཉིས་པ་སྦེ་ཆ་བཞག་ན་ལགས། ད་གཉིས་པ་ཆ་བཞག་རེ་ལགས། ཡ་ཏེ། ད་འབདན་གོ་ཐལ་གུ་ཕོག་རུང་ཕོག། ད་ཡ་སྦེ་ཕོག་རུང་ཕོག། ཀ་རི་སྦེ་ཕོག་རུང་ཕོག། ཚར་གཅིག་བཏང་ད་གེ་སྨོ་ལགས། ཨིན་མས་ལགས། ཐད་རི་བ་རི་ནཱ་གིས་ཅིག་རྒྱུ་བསགས་བསགས་འབད་འབད་འབད་ལོག་ཚུར་བཀང་ད་ཡི་ལགས། ལོག་འདི་ར་ཐད་རི་བ་རི་ར་སྤྱི་ལོ་1975ལུ་ཏེ་ང་བཅས་ར་ནཱ་རྒྱལ་ས་ལྟེ་བ་ཐིམ་ཕུག་ལུ་ཆགས་ཡོད་པའི་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མ་འདི་གཞི་བཙུགས་གནང་ནུག། ལེགས་སོ་ཅིག་ཕུལ་དོ་ལགས། ལགས་སོ། དེ་དང་གཅིག་ཁར་ནཱ་ལུ་ད་རུང་ར་དྲི་བ་མཇུག་འདི་འབད་བ་ཅིན་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེའི་གཙོ་འཛིན་འདི་ག་སྨོ་ཟེར་མས་ལགས། འཇིགས་མེད་སེང་གེ་དབང་ཕྱུག་གི། ཁྲིམས་ཀྱི་སློབ་སྡེ་གི་གཙོ་འཛིན་ལགས། གཙོ་འཛིན་འདི་འབདན་ཏེ་ཨ་ནི་འབདན་ད་མ་ཤེས་མས་ལགས། དེ་འདི་ད་ག་ཏེ་ལས་བཀོ་ད་རེ་མ་པ་ལས་འོང་མ་བཏུབ་ག་ལགས་ད་རེས། ཨ་ནི་འདི་མ་ཤེས་ལགས། ལགས་སོ། ད་མ་པ་ལས་ར་འོང་མ་བཏུབ་པ་ཅིན་ད་ཡོདཔ་ཅིག་དུས་ཚོད་ཚང་ཁ་མེད་སོང་ནུག། ཏེ་ང་གིས་ཞུ་ད་གེ། ད་གོ་སྐབས་ལེན་མི་མིན་འདུག་པ་ལགས། ཏེ་ང་བཅས་ར་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་ སློབ་སྡེའི་གཙོ་འཛིན་འདི་འབད་བ་ཅིན་ཏེ་ང་བཅས་ར་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་ཨིན། བཏུབ་ག་ལགས། ལགས་སོ་ལགས་སོ། བཀའ་དྲིན་ཆེ་རྡོ་རྗེ། ལགས་ལགས་སོ། ད་དེ་དང་གཅིག་ཁར་ད་རིས་ཀྱི་ཏེ་རིག་རྩལ་འགྲན་བསྡུར་གྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ད་ད་ཅི་ཏེ་ལན་ཅིག་ཏེ་ཆུ་ཁ་གི་བསོད་ནམས་ཀྱིས་ལན་ཅིག་རྐྱབ་མ་ཚུགས་པར་ལུས་སོ་ཡི་ལགས། ཏེ་དྲི་བ་ད་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་འདི་ག་ཏེ་ལུ་ཆགས་ཏེ་ཡོད་ག་ཟེར་མི་འདི་ཏེ་བསོད་ནམས་ཀྱིས་ཐིམ་ཕུག་ལྕང་སྒང་ཁ་ཟེར་སླབ་སྦེ་སྦེ་ཏེ་ལན་འདི་འཛོལ་སོ་ཡི། ད་ཨ་ནི་འབདཝ་ད་ལུ་ད་རུང་ར་ལས་རིམ་གསན་མི་ཚུ་གི་དོན་ལུ་ཏེ་དེ་འབད་བ་ཅིན་ང་བཅས་ར་ནཱ་ཐིམ་ཕུག་ཀ་བ་ལྕང་གསར་ལུ་ཆགས་ཏེ་ཡོད་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རིས་ཀྱི་ས་གནས་ཐིམ་ཐང་ཁ་ལས་ཕར་ལས་རིམ་གསན་མི་དང་ཏེ་ལས་རིམ་ནང་ལུ་གྲལ་ཁར་གཏོགས་མི་ཆུ་ཁ་གི་རྡོ་རྗེ་དང་བསོད་ནམས་ཏེ་རིག་རྩལ་འགྲན་བསྡུར་གྱི་ལས་རིམ་ནང་ལུ་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད། ཏེ་རིག་རྩལ་འགྲན་བསྡུར་གྱི་ལས་རིམ་གསན་གནང་མི་ཡོངས་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ད་ལྟོ་ཆུ་ཚོད་4་དང་སྐར་མ་30་གི་ཏེ་དཔྱེ་གཏམ་གྱི་ལས་རིམ་བསྐྱར་ཞུ་འདི་ཕུལ་རན་པ་དུས་ཡུན་སྐར་མ་3་དེ་ཅིག་ལས་བརྒལ་མིན་འདུག། ས་གནས་ཁ་ལས་ཕར་ལས་རིམ་གསན་མི་ཚུ་ཏེ་ཐུགས་སྤྲོ་བ་བྱུང་ནི་གི་དོན་ལུ་ཏེ་ད་ཅི་གི་གླུ་གཞས་ཏེ་ཧ་ལས་པའི་གཏམ་མས་ཟེར་མི་འདི་ཏེ་འཕྲོ་མཐུད་དེ་སྦེ་ཕུལ་གེ། ཉན་གསན་གནང་ཟེར་ཞུ་ནི་ལགས། ད་ལྟོ་ཏེ་ཧ་ལས་པའི་གཏམ་མས་ཟེར་མི་གླུ་གཞས་འདི་དེ་ཅིག་སྦེ་སྙན་གསན་ཚརཝ་དང་གཅིག་ཁར་ཆུ་ཚོད་4་དང་སྐར་མ་30་ཏིག་ཏིག་ཐོན་ཏེ། ཏེ་ད་རིས་ཀྱི་དཔྱེ་གཏམ་གྱི་ལས་རིམ་བསྐྱར་ཞུ་ནང་ལུ་ཏེ་ང་བཅས་ར་རྒྱལ་ཁབ་ཀྱི་ལུང་ཕྱོགས་སོ་སོ་ལས་ཕར་ཏེ་སྔར་ག་ཨིནམ་སྦེ་དཔྱེ་གཏམ་འདི་ཚུ་སླབ་སྲོལ་མ་ཉམས་པར་གོང་འཕེལ་གཏང་དགོ་པའི་གི་སྐོར་ལས་ལས་རིམ་འདི་ཕུལ་དོ། སྙན་གསན་གནང་། རྒྱལ་ཁབ་མཐའ་དབུས་མེད་པར་རྒྱང་བསྒྲགས་གསན་མི་ཡོངས་ལུ་དཔེ་གྱི་དོན་དག་ཚིག་གི་རྒྱན་ཆ་འཇིག་རྟེན་རྒྱལ་པོའི་དཔྱེ་གཏམ་གྱི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་སྐུ་གཟུགས་བཟང་པོ་ཟེར་ཞུ་ནི། འཛམ་གླིང་རྒྱལ་ཁབ་ག་ཏེ་ལུ་ཨིན་རུང་རྒྱལ་ཁབ་རང་དབང་རང་བཙན་སྦེ་གནས་དགོཔ་འདྲཝ་ཅིག་འབད་བ་ཅིན་རང་དབང་ཡོད་པའི་ཁ་སྐད་ལས་བརྟེན་བརྟན་ཏོག་ཏོ་སྦེ་ངོས་འཛིན་འབད་ཚུགསཔ་ཨིན། དེ་བཟུམ་སྦེ་ང་བཅས་རའི་རྒྱལ་ཁབ་འདི་ས་ཡི་རྒྱ་ཚད་ཆུང་ཀུ་ཅིག་ལས་མེད་རུང་ལུང་པ་རེ་ལུ་ཁ་སྐད་མ་འདྲཝ་ལེ་ཤ་ཅིག་ར་དར་ཏེ་ཡོདཔ་ཨིནམ་འབྲུག་པའི་མི་སེར་ཀུན་གྱིས་མཁྱེན། ང་བཅས་རའི་རྒྱལ་ཁབ་ནང་ཁ་སྐད་རྣམ་པ་མ་འདྲཝ་19་ཡོད་པའི་གི་ལ་ལས་རྫོང་ཁ་འདི་འབྲུག་གི་རྒྱལ་རབས་གསུམ་པ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་བའི་གི་ཤུལ་རྒྱལ་ཡོངས་ཀྱི་ཁ་སྐད་སྦེ་ངོས་འཛིན་མཛད་གནང་ནུག། དེ་ལས་ཚུར་ད་ལྟོ་ཚུན་ཚོད་གོང་འཕེལ་འགྱོཝ་མ་ཚད་གུས་ཞབས་དང་ཡིད་ཆེས་བསྐྱེད་དེ་ར་ཡོདཔ་ཨིན། སླབ་སྲོལ་ལས་རྩྭ་བཟང་ས་རི་དྭགས་དང་ཆུ་བཟང་ས་ཆུ་བྱ་ཟེར་དོ་བཟུམ་སྦེ་ད་ལྟོ་ཚུན་རྒྱལ་ཡོངས་ཀྱི་ཁ་སྐད་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་དར་ཁྱབ་འགྱོ་མི་འདི་དོན་དག་ལེ་ཤ་ཅིག་ར་ཡོད་པའི་གི་གྲས་ལས་གཅིག་འདི་ བློ་ག་ཅི་བཟུམ་སླབ་རུང་གནས་སྟངས་དང་ཕོ་ལམ་དང་བསྟུན་སྔར་ལས་དར་ཁྱབ་ཡོད་པའི་དཔྱེ་གཏམ་ཚུ་ཉན་གོ་བདེ་ཏོག་ཏོ་སྦེ་ལག་ལེན་འཐབ་ལས་བརྟེན་ཏེ་ཨིན་མས་ཟེར་ཞུ་ནི། དེ་འབདཝ་ལས་ད་རེས་ཉ་རྒས་པའི་གྲིབ་སི་སི་རྒས་པའི་ཧིང་ཆ་ཚུ་གིས་གསུངས་ཡོད་པའི་དཔྱེ་གཏམ་དག་པ་ཅིག་གི་གོ་དོན་དང་དོན་དག་དེ་ལས་ནམ་ལག་ལེན་འཐབ་དགོཔ་ཨིན་ན་གསན་ཚུགས། ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་ནང་མནོ་བསམ་བཏང་ཐངས་དང་བློ་སླབ་ཐངས་དེ་བཟུམ་སྦེ་ལཱ་འབད་ཐངས་ཚུ་ག་ར་ཆོས་ཀྱི་བསླབ་བྱ་དང་མཐུནམ་སྦེ་མི་འགྱོ་ས་མི་འགྱོ་ནི་དང་རྟ་རྒྱུག་ས་རྟ་རྒྱུག་དོ་བཟུམ་སྦེ་སྒྲིག་ཏོག་ཏོ་སྦེ་འགྱོ་དོ་ཡོདཔ་ཨིན། དམིགས་བསལ་གྱིས་ར་ཕམ་རྒན་ཤོས་ཚུ་གིས་གཞོན་སྐྱེས་ཚུ་ལུ་བསླབ་བྱ་རེ་བྱིནམ་ད་བློ་གི་རྒྱན་ཚིག་དང་འཁྲིལ་དཔྱེ་གཏམ་ཚུ་ཡང་ཆོས་ཀྱི་བསླབ་བྱ་ལས་རྟ་དྲངས་ཡོད་པའི་དཔྱེ་གཏམ་ཚུ་རྣ་བ་ལུ་འཇགས་ནི་འདུག། དཔེ་འབདན་དད་པ་ཅན་གྱི་ནོར་རྫས་ཆོས་ལུ་བྱ། ང་རྒྱལ་ཅན་གྱི་ནོར་རྫས་དགྲ་ལུ་ཤོར། སེར་སྣ་ཅན་གྱི་ནོར་རྫས་སྤོས་ཀྱིས་ཟ་ཟེར་ལག་ལེན་འཐབ་ནི་འདུག། དཔྱེ་གཏམ་འདི་གི་དོན་དག་དང་གནས་སྟངས་ག་ཅི་བཟུམ་ཅིག་ནང་ལུ་ལག་ལེན་འཐབ་དགོཔ་ཨིན་ན་འགྲེལ་བཤད་གནང་མི་འདི་ཕུལ་གེ། དད་པ་ཅན་གྱི་ནོར་རྫས་ཆོས་ལུ་བྱ། ང་རྒྱལ་ཅན་གྱི་ནོར་རྫས་དགྲ་ལུ་ཤོར། སེར་སྣ་ཅན་གྱི་ནོར་རྫས་སྤོས་ཀྱིས་ཟ་ཟེར། ད་ཨ་ནི་དཔྱེ་གཏམ་འདི་གི་དོན་དག་ག་ཅི་ཨིན་ན་ཟེར་བ་ཅིན་སེམས་ཀྱི་གཏིང་ལས་ར་ཏེ་ཆོས་ལུ་དད་པ་ཡོད་མི་གིས་རང་གི་རྒྱུ་ནོར་ཚུ་ཆོས་ཀྱི་དོན་ལུ་བཏངམ་ཨིན། ང་ར་ར་ཨིན་མནོ་བའི་ང་རྒྱལ་ཡོད་མི་གི་རྒྱུ་ནོར་ཚུ་རང་དང་མ་མཐུན་པའི་གི་དགྲ་ལུ་ཤོརཝ་ཨིན། རང་ཡང་ཟ་མ་ནུམ། གཞན་ལུ་ཡང་བྱིན་མ་ནུམ་པའི་སེར་སྣ་ཅན་གྱི་རྒྱུ་ནོར་ཚུ་སྤོས་ཟེར་གོ་ལ་དང་ཤོག་ཀུ་ཚུ་ཟ་མི་འབུཔ་ཆུང་ཀུ་གིས་ཟ་ཟེར་ཨིན་པས་ཟེར་ཞུ་ནི། ད་ཨ་ནི་དཔྱེ་གཏམ་འདི་གི་དོན་དག་ངོ་མ་ག་ཅི་སྟོནམ་ཨིན་ན་ཟེར་བ་ཅིན་ལཱ་ག་ཅི་ར་འབད་རུང་ཆོས་དང་འཁྲིལ་ཏེ་འབད་བ་ཅིན་ལེགས་ཤོམ་ཨིན་ཟེར་བའི་ཏེ་དོན་ཨིན་པས་ཟེར་ཞུ་ནི། ད་ཨ་ནི་དཔྱེ་གཏམ་འདི་ང་བཅས་ར་བློ་སླབ་པའི་སྐབས་སུ་ཏེ་བློ་གི་བར་ན་བཙུགས་ཏེ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་འཇིག་རྟེན་པའི་དཔྱེ་གཏམ་ལས་དད་པ་ཅན་གྱི་ནོར་རྫས་ཆོས་ལུ་བྱ། ང་རྒྱལ་ཅན་གྱི་ནོར་རྫས་དགྲ་ལུ་ཤོར། སེར་སྣ་ཅན་གྱི་ནོར་རྫས་སྤོས་ཀྱིས་ཟ་ཟེར་སླབ་སྲོལ་ཡོད་དོ་བཟུམ་སྦེ་ལཱ་ག་ཅི་ར་འབད་རུང་ནང་པའི་ཆོས་ཀྱི་དགོངས་དོན་དང་འཁྲིལ་ཏེ་འབད་བ་ཅིན་ལེགས་པའི་ལམ་ལུ་འགྱོ་ནི་ཨིན། དེ་མེན་པར་རྒྱུད་ལུ་ཉོན་མོངས་པའི་སྒོ་ལས་འབད་མི་ལཱ་འདི་གིས་མི་གཞན་ལུ་འདི་ག་ཏེ་ཕན་ཐོགས་ནི། རང་ལུ་ར་ཕན་མི་ཐོགས་ཟེར་སླབ་སྲོལ་ཡོད་ཟེར་ཞུ་ནི། འཇིག་རྟེན་འདི་སྡུག་བསྔལ་གྱི་རང་བཞིན་ཅིག་འབདཝ་ལས་བརྟེན་ཐ་ན་རང་གི་མི་ཚེ་ནང་རྒྱུ་ནོར་ཅིག་སྒྲུབ་དགོ་མནོ་རུང་འདི་དང་འབྲེལ་ཡང་དག་པའི་ཆོས་ཅིག་སྒྲུབ་དགོ་མནོ་རུང་རྒྱུ་དང་རྐྱེན་གཉིས་ཆ་ར་ཕུན་སུམ་ཚོགས་མ་ཚུགས་པ་ཅིན་འབྲས་བུ་ལོངས་སྤྱོད་ནི་འདི་ཚུལ་ཁྲིམས་ཀྱི་སྡོམ་པ་མེན་པར་བྱང་སེམས་ཀྱི་ལོ་འདབ་རྒྱས་པའི་རེ་བ་བསྐྱེད་ཚུགས་པར་ལཱ་ཁག་ཡོད་དོ་བཟུམ་ཅིག་ཨིན་མས། ལཱ་འགོ་ག་ཅི་བཟུམ་བརྩམ་རུང་ལ་ལུ་ཅིག་འགོ་བཙུགསཔ་ད་འཇམ་ཏོང་ཏོ་དང་མཇུག་བསྡུ་ནི་རནམ་ད་ལཱ་ཁག་སུ་ཅིག་ཡོདཔ་ཨིན་མས། དེ་བཟུམ་སྦེ་ལ་ལུ་ཅིག་འགོ་བཙུགསཔ་ད་ཉེན་ཁ་ཡོད་རུང་མཇུག་བསྡུ་རནམ་ད་འཇམ་སུ་ཅིག་སྦེ་འགྱོ་བཏུབ་མི་ཡང་ཡོད། སྔར་བྱོན་དཔྱེ་གཏམ་ལས་གཏམ་གྱི་མགུ་དཀའ་ལཱ་གི་གཞུང་དཀའ་ཆོས་ཀྱི་མཐའམ་དཀའ་ཟེར་སླབ་ནི་འདུག། ལགས་སོ། ད་དཔྱེ་གཏམ་འདི་གཏམ་གྱི་མགུ་དཀའ་ལཱ་གི་གཞུང་དཀའ་ཆོས་ཀྱི་མཐའམ་དཀའ་ཟེར་མས་ལགས། དེ་གི་ཚིག་གི་དོན་དག་འདི་ག་ཅི་སླབ་སྨོ་ཟེར་བ་ཅིན་ང་བཅས་ར་བློ་སླབ་པའི་སྐབས་ལུ་གཏམ་ལོ་རྒྱུས་ཀྱི་འགོ་བཙུགས་ནི་འདི་གནམ་མེད་ས་མེད་ལཱ་ཁག་ཡོད་ཟེར། ཏེ་བློ་འདི་འགོ་འདི་ར་བཙུགས་ད་ཞིནམ་ལས་འདི་ཏེ་རང་བཞིན་གྱིས་སྦེ་ནཱ་ལས་མར་ཐོན་འོངམ་མས་པ། དེ་ལས་དེ་བཟུམ་སྦེ་ར་ད་ལཱ་འབད་བའི་སྐབས་ལུ་འབད་བ་ཅིན་ཏེ་ལཱ་འདི་འགོ་བཙུགསཔ་ད་འདི་ཏེ་ཧུར་ཐག་འབད་ཐག་སྦེ་འགོ་བཙུགས་ཚུགས་པས། དེ་འབདཝ་ད་ཏེ་ལཱ་འབད་འགྱོ་སྦེ་སྦེ་ཏེ་གཞུང་ཟེར་ད་ལཱ་གི་སྦུག་ལུ་ལྷོད་པའི་སྒང་ལས་ཏེ་འུ་སྡུག་ཐང་ཆད་སྦེ་སྦེ་ལཱ་ཁག་ཡོད། དེ་ལས་དེ་དང་ཅོག་ར་གཅིག་སྦེ་ར་ང་བཅས་ཆོས་འབད་བའི་སྐབས་ལུ་འབད་བ་ཅིན་ཏེ་ཆོས་འདི་འགོ་བཙུགསཔ་ད་འཇམ་ཅ་ར་འདྲཝ་སྦེ་སྦེ་མཐའ་མཇུག་ཁར་ལྷོད་པའི་སྒང་ལས་ཏེ་ཆོས་ཀྱི་དོན་འབད་དེ་འབད་ས་ཅིག་རུང་ཟབ་དྲགས། དེ་ལས་ཉམས་ལེན་འདི་ཚུ་འབད་དེ་འབད་ས་ཅིག་རུང་གནམ་མེད་ས་མེད་ལཱ་ཁག་སྦེ་ཡོདཔ་ཨིན་ཟེར་བའི་དོན་དག་ཨིན་མས། ད་དེ་གི་དོན་དག་ངོ་མ་འདི་ག་ཅི་སྟོནམ་སྨོ་ཟེར་བ་ཅིན་ང་བཅས་ར་ལཱ་ག་ཅི་ར་འབད་དེ་འབད་ས་ཅིག་རུང་ར་དེ་ནང་ལུ་ཡང་ཅིན་འགོ་བཙུགསཔ་ད་ལུ་ཡང་ཅིན་བར་ན་ཀོ་ལུ་ཡང་ཅིན་ལཱ་འདི་གི་མཐའ་མཇུག་ལུ་ལཱ་ཁག་ཅིག་འདི་འོང་ར་འོངམ་ཨིན་ཟེར་བའི་དོན་དག་ཨིན་མས། ད་ཨ་ནི་བཟུམ་གྱི་དཔྱེ་གཏམ་འདི་གནས་སྟངས་ག་ཅི་བཟུམ་ནང་ལག་ལེན་འཐབ་བཏུབ་སྨོ་ཟེར་བ་ཅིན་ང་བཅས་ར་ལཱ་འབད་བའི་སྐབས་ལུ་ལཱ་ཁག་བཏང་སྟེ་གི་སྦེ་འབད་མ་ཚུགས་པའི་གི་ལོ་རྒྱུས་རེ་སླབ་པའི་སྐབས་ལུ་ཏེ་ཨ་ནི་འབད་མ་ཚུགས་པར་ཏེ་ཐང་ཆད་ཉམ་ཐག་སྟེ་གི་སྦེ་སྡོད་མི་མི་འདི་ལུ་སེམས་ཤུགས་བྱིན་ནི་གི་དོན་ལུ་ག་དེ་སྦེ་སླབ་འོང་ཟེར་བ་ཅིན་ གཏམ་གྱི་མགུ་དཀའ་ཟེར་ལཱ་གི་གཞུང་དཀའ་ཟེར་ཆོས་ཀྱི་ཐམ་དཀའ་ཟེར་སླབ་དོ་བཟུམ་སྦེ་འཇམ་ཏོང་ཏོ་འདི་ག་ནི་ཡང་མེད། ཨིན་ཏེ་འབད་ས་ཅི་རུང་ར་ཏེ་རྩ་འགེངས་དགོ་ཟེར་ཨ་ནི་སྦེ་སླབ་པའི་སྲོལ་འདུག་ལགས། ཤིང་ལུ་འགྱོཝ་སྟ་རེ་དང་སྤང་ལུ་འགྱོཝ་ལྟོ་ཚིག་ཟེར་དོ་བཟུམ་དཔྱེ་གཏམ་ཚུ་ཡང་ཕ་ལོ་མའི་བློ་གི་ལན་དང་བསྟུན་སླབ་པ་ཅིན་དོན་དག་ཧིང་སངས་ས་སྦེ་གོ་ཚུགསཔ་ཨིན། རང་གི་གོངམ་དང་བླམ་སློབ་དཔོན་ཚུ་ལུ་རང་གི་ཁམས་དང་འཁྲིལ་འཕྲལ་འཕྲལ་ནུབ་ཕྱོགས་རྒྱལཔོ་ལུ་གདོང་སྒུར་དང་ཤར་ཕྱོགས་རྒྱལཔོ་ལུ་རྒྱབ་སྒུར། འཕྲལ་འཕྲལ་ཤར་ཕྱོགས་རྒྱལཔོ་ལུ་གདོང་སྒུར་དང་ནུབ་ཕྱོགས་རྒྱལཔོ་ལུ་རྒྱབ་སྒུར་བ་ཅིན་ཆོས་ནང་ལས་མ་བཏུབ་སྦེ་གསུངས་ནུག། ཏེ་དེ་འབདཝ་ལས་སེམས་ཀྱི་གཏིང་ལས་དད་པ་དང་གུས་ཞབས་བསྐྱེད་མ་ཚུགས་པ་ཅིན་མོས་གུས་ཕྱི་ལས་བསྐྱེད་བསྐྱེདཔ་གིས་གནོད་ནི་མ་གཏོགས་ཕན་པ་མིན་འདུག། དེ་འབདཝ་ལས་དཔྱེ་གཏམ་ལས་དད་པ་ནང་ལས་མེད་པར་མོས་གུས་ཕྱི་ལས་མ་བསྐྱེད་ཟེར་སླབ་ནི་འདུག། དེ་བཟུམ་སྦེ་དང་ཕུ་ལས་བློ་སླབ་ད་དེ་སྒང་ད་རེས་ནངས་པ་བཟུམ་གྱི་འགྱུར་བ་དང་གོང་འཕེལ་གྱི་མཐུན་རྐྱེན་མེད་པར་ག་ར་སོ་ནམ་ཞིང་ལཱ་འབད་མི་ཙང་ཙ་ར་འབདཝ་ལས་བློ་གི་བཅུད་དང་འཁྲིལ་གཏམ་གྱི་མགུ་དང་ཞིང་གི་མཇུག་ཟེར་སླབ་པའི་གི་དཔྱེ་གཏམ་ཚུ་ཡང་དར་ཁྱབ་འདུག། དད་པ་ནང་ལས་མེད་པར་མོས་གུས་ཕྱི་ལས་མ་བསྐྱེད་ཟེར། ད་ཨ་ནི་དཔྱེ་གཏམ་འདི་གི་ཚིག་གི་གོ་དོན་ག་ཅི་ཨིན་ན་ཟེར་བ་ཅིན་ཆོས་ལུ་ཡིད་ཆེས་དང་དགའ་བ་ནང་སེམས་ལས་མེད་པར་ལུས་ངག་ཡིད་གསུམ་གྱི་གུས་ཞབས་ཕྱི་ལས་མ་བསྐྱེད་ཟེར་ཨིན་པས་ཟེར་ཞུ་ནི། ད་ཨ་ནི་དཔྱེ་གཏམ་འདི་གི་དོན་དག་ངོ་མ་ག་ཅི་སྟོནམ་ཨིན་ན་ཟེར་བ་ཅིན་ནང་ལས་མནོ་བསམ་བཟོཝ་མནོ་ཕྱི་ཁ་ལས་ལེགས་ཤོམ་ཨིན་ར་འདྲཝ་སྦེ་མ་བཟོ་ཟེར་བའི་དོན་ཨིན་པས་ཟེར་ཞུ་ནི། ད་ཨ་ནི་དཔྱེ་གཏམ་འདི་ང་བཅས་ར་བློ་སླབ་པའི་སྐབས་སུ་ཏེ་བློ་གི་བར་ན་བཙུགས་ཏེ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་འཇིག་རྟེན་པའི་དཔྱེ་གཏམ་ལས་དད་པ་ནང་ལས་མེད་པར་མོས་གུས་ཕྱི་ལས་མ་བསྐྱེད་ཟེར་སླབ་སྲོལ་ཡོད་དོ་བཟུམ་སྦེ་ནང་སེམས་ཀྱི་མནོ་བསམ་བཟོཝ་ཅིག་མནོ་ཕྱི་ལས་ཨིན་ཨིན་ར་འདྲཝ་དང་ལེགས་ཤོམ་ཡོད་ཡོད་ར་འདྲཝ་སྦེ་མ་བཟོ། དེ་ལས་འདི་ནང་ན་མནོ་དོ་བཟུམ་སྦེ་སྡོད་པ་ཅིན་ར་དྲག་འོང་། ལྟག་མ་ལེགས་ཤོམ་ཅིག་མི་འོང་ཟེར་སླབ་སྲོལ་ཡོད་ཟེར་ཞུ་ནི། ད་དཔྱེ་གཏམ་འདི་གཏམ་གྱི་མགུ་དང་ཞིང་གི་མཇུག་ཟེར་ཨིན་མས། དེ་གི་ཚིག་གི་དོན་དག་འདི་ག་ཅི་སླབ་སྨོ་ཟེར་བ་ཅིན་ང་བཅས་ར་བློ་སླབ་པའི་གཏམ་གྱི་མགུ་འདི་ག་ཏེ་ལས་བཙུགས་བཙུགསཔ་ཨིན་ན་དང་དེ་ལས་ཞིང་གི་མཇུག་འདི་ག་ཏེ་ལུ་འདུག་ཨིན་ན་འདི་ཤེས་དགོ་ཟེར་བའི་དོན་དག་ཨིན་མས་ལགས། ད་དོན་དག་ངོ་མ་འདི་ག་ཅི་སྟོནམ་སྨོ་ཟེར་བ་ཅིན་མགུ་བཙུགས་ས་ལས་བཙུགས་ཞིནམ་ད་མཇུག་བསྡུ་ས་ལུ་བསྡུ་དགོ་ཟེར་བའི་དོན་དག་ཨིན་མས་ལགས། ཏེ་དེའི་གནས་སྟངས་ག་ཅི་བཟུམ་ཅིག་ནང་ལུ་ཕར་ལག་ལེན་འཐབ་བཏུབ་སྨོ་ཟེར་བ་ཅིན་ང་བཅས་ར་བློ་སླབ་པའི་སྐབས་ལུ་ཏེ་བློ་གི་མགུ་མཇུག་འདྲོངམ་སྦེ་སླབ་ནི་མེད་པའི་སྐབས་ལུ་ཏེ་ཨ་ནི་བློ་མགུ་མཇུག་འདྲོངམ་སྦེ་སླབ་ནི་མེད་མི་གི་མི་འདི་ལུ་ཏེ་གཏམ་གྱི་མགུ་དང་ཞིང་གི་མཇུག་ཟེར་སླབ་དོ་བཟུམ་སྦེ་གཏམ་གྱི་མགུ་མཇུག་འདི་འདྲ་ཚུགསཔ་སྦེ་འབད་དགོ་ཟེར་ཨ་ནི་སྦེ་སླབ་ནི་འདུག་ལགས། ཁ་གང་གིས་གཏམ་བཤད་པ་ལུ་གལ་གང་གིས་མི་ལུ་བལྟ་ཟེར་དོ་བཟུམ་ཕམ་གྱིས་པའི་དཔྱེ་གཏམ་ཚུ་ཕ་ལོ་མའི་བློ་གི་གལ་སྲིད་དང་འཁྲིལ་ཏེ་སླབ་མ་ཚད་ཚིག་ག་ཅི་བཟུམ་སླབ་རུང་གཞན་མིའི་སེམས་ལུ་མ་ཕོགཔ་སྦེ་སླབ་ཤེས་པས། དུས་དང་ཕུ་ཕམ་བཟངམ་ཚུ་གིས་དཔེར་ན་གྲ་སྒྲིག་རྐྱབ་སྡོད་དགོ་པ་ཅིན་དཔྱེ་གཏམ་སྡིག་ཟན་སྤང་ན་དང་སེབ་ཟན་ཚལ་མ་ན་ཟེར་གསུངས་བཞག་ནུག། དེ་དང་གཅིག་ཁར་རང་དང་གཞན་གྱི་བར་ན་སྟབས་མ་བདེཝ་རེ་ཐོན་པའི་གི་ཤུལ་ཕ་ལོ་མའི་མི་གིས་རང་ལུ་སེམས་ཁར་ཕོག་པའི་གཏམ་ཅིག་སླབ་པ་ཅིན་ཆུའི་གུ་རི་མོ་བྲིས་དོ་བཟུམ་སྦེ་མེན་པར་རྡོའི་གུ་རི་མོ་བྲིས་དོ་བཟུམ་སྦེ་སེམས་ལས་ནམ་ཡང་བརྗེད་མ་ཚུགསཔ་ཨིན། དཔེ་དེ་དང་འབྲེལ་བའི་དཔྱེ་གཏམ་གཏམ་ངན་འཇེབས་ཁ་མི་ངན་ཚེ་རིང་ཟེར་སླབ་ས་གོ་ཡི། སྡིག་ཟན་སྤང་ན་སེབ་ཟན་ཚལ་མ་ན། ད་ཨ་ནི་དཔྱེ་གཏམ་འདི་གི་ཚིག་གི་གོ་དོན་ག་ཅི་ཨིན་ན་ཟེར་བ་ཅིན་སྡིག་ཟེར་མི་འདི་སྐམ་ས་ཁར་རེག་པའི་སྒྲ་ཅིག་ལུ་གོཝ་ཨིན་ཟེར་ཞུ་ནི། སྡིག་ཟེར་བ་ཅིན་དེ་འཕྲོ་ལས་ར་སྤང་ན་དང་སེབ་ཟེར་བ་ཅིན་ནགས་ཚལ་ནང་འགྱོ་བའི་གི་སྒྲ་ཅིག་ལུ་སླབ་ཨིན་པས། དེ་འབདཝ་ལས་སེབ་ཟན་དེ་འཕྲོ་ལས་ཚལ་མ་ན་ཨིན་ཟེར་ཨིན་པས་ཟེར་ཞུ་ནི། ད་དཔྱེ་གཏམ་འདི་གི་དོན་དག་ངོ་མ་ག་ཅི་སྟོནམ་ཨིན་ན་ཟེར་བ་ཅིན་དུས་ནམ་ར་འབད་རུང་གྲ་སྒྲིག་ཡོད་ཟེར་བའི་གི་དེ་དོན་ཨིན་པས་ཟེར་ཞུ་ནི། ད་ཨ་ནི་དཔྱེ་གཏམ་འདི་ང་བཅས་ར་བློ་སླབ་པའི་སྐབས་སུ་ཏེ་བློ་གི་བར་ན་ཚུ་འདི་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་ང་བཅས་རའི་རྒྱལ་ཁབ་འདི་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་གིས་རང་དབང་རང་བཙན་སྦེ་སྐྱོང་སྟེ་ཡོད་མི་འདི་དུས་ནཱ་ལས་ཕར་ཡང་ད་ལྟོ་བཟུམ་སྦེ་ཚར་གཅིག་བ་ཚར་གཅིག་དྲག་སྦེ་འགྱོ་ནིའི་དོན་ལུ་ང་བཅས་མི་སེར་ཆ་ཁྱབ་ཀྱིས་རྒྱལ་ཁབ་ནང་སྟབས་མ་བདེཝ་ག་ཅི་ར་ཐོན་རུང་དེ་འཕྲོ་ལས་ཕྱག་ཞུ་ཆོག་ཆོག་སྦེ་སྡོད་དགོ། འཇིག་རྟེན་པའི་དཔྱེ་གཏམ་ལས་སྡིག་ཟན་སྤང་ན་ སེརཔ་ཟེར་ཚེར་མ་ན་ཟེར་སླབ་སྲོལ་ཡོད་དོ་བཟུམ་སྦེ་དུས་ཨ་རྟག་ར་གྲ་སྒྲིག་སྦེ་སྡོད་དགོ་མས་ཟེར་སླབ་སྲོལ་ཡོད་ཟེར་ཞུ་ནི། ད་དཔྱེ་གཏམ་འདི་གཏམ་ངན་འཇེབས་ཁ་མི་ངན་ཚེ་རིང་ཟེར་ཨིན་མས་ལགས། དེ་གི་ཚིག་གི་དོན་དག་འདི་ག་ཅི་སྨོ་ཟེར་བ་ཅིན་གཏམ་ངན་པ་འདི་ང་བཅས་ར་གི་སེམས་ཁ་ལས་བརྗེད་ཚུགསཔ་ལུ་གནམ་མེད་ས་མེད་ལཱ་ཁག་ཡོད་ཟེར། དེ་ལས་དེ་བཟུམ་སྦེ་ར་ང་བཅས་ར་གི་མི་ངན་པ་འདི་དམ་ཉམས་འདི་ཏེ་ཤིཝ་གནམ་མེད་ས་མེད་ལཱ་ཁག་ཡོད། ཚེ་རིང་དྲགས་ཨིན་ཟེར་བའི་དོན་དག་ཨིན་མས། ཏེ་དོན་དག་ངོ་མ་འདི་ག་ཅི་སྟོནམ་སྨོ་ཟེར་བ་ཅིན་ངན་པ་འདི་གནམ་མེད་ས་མེད་ཡུན་རིང་དྲགས་ཨིན་ཟེར། ཏེ་བཟང་པོ་འདི་ཏེ་ཡུན་ཐུང་དྲགས་ཨིན་ཟེར་བའི་དོན་དག་ཨིན། ད་ལག་ལེན་འདི་གནས་སྟངས་ག་ཅི་བཟུམ་ནང་འཐབ་སྨོ་ཟེར་བ་ཅིན་ད་མི་གཞན་གྱིས་རང་ལུ་གཏམ་རྩུབ་དྲགས་རེ་སླབ་འགྱོ། ཡང་ན་ག་ལུ་ཡང་ཕན་པ་མེད་པར་གནོད་པའི་ལཱ་ཙང་ཙ་འབད་མི་གི་མི་འདི་ཤི་ནི་མེད་པར་སྡོདཔ་འདྲཝ་ཅིག་འབད་བ་ཅིན་ཏེ་གཏམ་ངན་འཇེབས་ཁ་མི་ངན་ཚེ་རིང་ཟེར་མི་འདི་མ་བདེནམ་ཅིག་མིན་འདུག་སྨ་རེ་ཟེར་ཨ་ནི་སྦེ་སླབ་པའི་སྲོལ་ཡོད། འགྲོ་བ་མིའི་ལུས་སུ་སྐྱེས་པའི་གི་ཤུལ་སངས་མ་རྒྱས་པའི་སེམས་ཅིག་འབདཝ་ལས་འདོད་ཆགས་ཞེ་སྡང་ང་རྒྱལ་ཕྲག་དོག་དང་གཏི་མུག་ཚུ་རང་ལུ་འགྲོ་བ་ཐམས་ཅད་ལས་ལས་སྐྱེས་ཟེར་དོ་བཟུམ་སྦེ་ལས་ཀྱིས་ར་འཁོརཝ་ཨིན། དཔེ་ཅིག་ཞུ་བ་ཅིན་སྔོན་མ་ང་བཅས་རའི་རྒྱལ་ཁབ་ནང་ལུང་ཕྱོགས་རེ་ལུ་དཔོན་ཁག་མ་འདྲཝ་ལེ་ཤ་ཅིག་ར་ནང་འཁྲུག་ལང་དགོ་པའི་གི་དོན་དག་ཅིག་བུད་མེད་ཚུ་ལས་བརྟེན་ཨིན་མས། དཔྱེ་གཏམ་ལས་དུག་གི་རྩ་བ་བོང་ཕུང་གི་རྩ་བ་བུད་མེད་ཟེར་སླབ་ནི་འདུག། དེ་བཟུམ་སྦེ་འཇིག་རྟེན་རྒསཔ་ཚུ་གིས་བློ་ག་ཅི་བཟུམ་སླབ་རུང་དོན་དག་གཅིག་རུང་གོ་བ་སྤེལ་ཐངས་དང་སླབ་ཐངས་མང་པས། དེ་མ་ཚད་རྗེས་འཇུག་མཁསཔ་དང་བླ་སྤྲུལ་གོངམ་ཚུ་གིས་ཆོས་དོན་དག་གཅིག་རུང་ཕར་བཤད་ཐངས་དང་ཉམས་སུ་ལེན་ཐངས་མང་པས། དཔེ་འབད་བ་ཅིན་གཏམ་དོན་དག་གཅིག་རུང་སླབ་ཐངས་མང་། ཆོས་གོ་དོན་གཅིག་རུང་བཤད་ཐངས་མང་ཟེར་སླབ་ནི་ཡོད། དུག་གི་རྩ་བ་བོང་ཕུང་གི་རྩ་བ་བུད་མེད་ཟེར། ད་ཨ་ནི་དཔྱེ་གཏམ་འདི་གི་དོན་དག་ངོ་མ་ག་ཅི་སྟོནམ་ཨིན་ན་ཟེར་བ་ཅིན་དུག་གི་རྩ་བ་ངོ་མ་ར་ལཱ་ཁག་བཀལ་མི་ལཱ་མེན་བོང་ཟེར་མི་འདི་ཨིནམ་ད་མ་འགྲིག་པར་ཕུང་བཟོ་མི་ཕུང་གི་རྩ་བ་ངོ་མ་ར་བུད་མེད་ཟེར་ཨམ་སྲུ་ཚུ་ཨིན་ཟེར་ཨིན་པས་ཟེར་ཞུ་ནི། ད་ཨ་ནི་དཔྱེ་གཏམ་འདི་གི་དོན་དག་ངོ་མ་ག་ཅི་སྟོནམ་ཨིན་ན་ཟེར་བ་ཅིན་རྒྱུ་རྐྱེན་གཅིག་ལུ་བརྟེན་ཏེ་མ་འགྲིག་པའི་སྐོར་ལས་ཨིན་པས་ཟེར་ཞུ་ནི། ད་ང་བཅས་ར་བློ་སླབ་པའི་སྐབས་སུ་ཨ་ནི་དཔྱེ་གཏམ་འདི་བར་ན་བཙུགས་ཏེ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་ང་བཅས་གཉིས་ད་ལྟོ་ཚུན་ཚོད་སྟབས་མ་བདེཝ་ཟེར་མི་འདི་མ་པ་ལས་ར་མ་བྱུང་། ད་རེས་དཀའ་ངལ་བྱུང་དགོ་མི་རྒྱུ་རྐྱེན་ངོ་མ་འདི་ར་མོ་ལས་བརྟེན་ཏེ་ཨིན། འཇིག་རྟེན་པའི་དཔྱེ་གཏམ་ལས་དུག་གི་རྩ་བ་བོང་ཕུང་གི་རྩ་བ་བུད་མེད་ཟེར་སླབ་སྲོལ་ཡོད་དོ་བཟུམ་སྦེ་མོ་འབདན་མི་ལེགས་ཤོམ་མིན་འདུག་ཁོ་ར་ཟེར་སླབ་སྲོལ་ཡོད་ཟེར་ཞུ་ནི། ད་དཔྱེ་གཏམ་འདི་གཏམ་དོན་དག་གཅིག་རུང་སླབ་ཐངས་མང་། ཆོས་གོ་དོན་གཅིག་རུང་བཤད་ཐངས་མང་ཟེར། ད་དེ་གི་ཚིག་གི་དོན་དག་འདི་འབད་བ་ཅིན་ང་བཅས་ར་གཏམ་གྱི་དོན་དག་འདི་ཅོག་ར་གཅིག་སྟེ་འབད་ས་ཅི་རུང་ར་ཕར་སླབ་པའི་སྐབས་ལུ་ཏེ་མི་རང་རང་སོ་སོ་གི་སླབ་ཐངས་ཀྱི་ཁྱད་ཆོས་དང་འཁྲིལ་ཏེ་ཏེ་སླབ་ཐངས་མ་འདྲཝ་ལེ་ཤ་ཡོད། ཏེ་དེ་དང་ཅོག་ར་གཅིག་སྦེ་ང་བཅས་ར་དམ་པའི་ཆོས་ཀྱི་དོན་འབད་དེ་འབད་ས་ཅི་རུང་ཏེ་དོན་དག་འདི་ཅོག་ར་གཅིག་སྟེ་འབད་ས་ཅི་རུང་ར་ཆོས་འདི་བཤད་པའི་སྐབས་ལུ་ཏེ་རོགས་མཁས་པ་སོ་སོ་ལུ་བཤད་ཐངས་མ་འདྲཝ་ལེ་ཤ་ཡོད་ཟེར་བའི་དོན་དག་ཨིན་མས། ད་དེ་གི་དོན་དག་ངོ་མ་འདི་ག་ཅི་སྟོནམ་སྨོ་ཟེར་བ་ཅིན་ད་སླབ་ནི་གི་དོན་དག་འདི་ཕུད་རྡོག་གཅིག་ར་ཨིན་ཏེ་འབད་ས་ཅི་རུང་ར་ཏེ་དེ་གི་སླབ་ཐངས་ལུ་ཁྱད་པར་མ་འདྲཝ་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་ཕར་ལོགམ་དང་བསྟུན་ཞིན་ན་སྦེ་ཡུལ་དང་བསྟུན་ཞིན་ན་སྦེ་སླབ་དགོ་ཟེར་བའི་དོན་དག་ཨིན་མས། ད་དེ་གནས་སྟངས་ག་ཅི་བཟུམ་ནང་ལག་ལེན་འཐབ་བཏུབ་སྨོ་ཟེར་བ་ཅིན་ད་ང་གིས་ག་དེ་སྦེ་སླབ་སྟེ་འབད་ས་ཅི་རུང་ཏེ་ཁོ་གིས་ཉན་ནི་འདི་ཕར་བཞག་ཧེང་སྐལ་ར་ཏེ་ང་ལུ་མ་དགའཝ་ཆགསཔ་མས་ཟེར་ཏེ་ཨ་ནི་བཟུམ་སྦེ་སླབ་འདྲཝ་ཅིག་འབད་བ་ཅིན་ད་དཔྱེ་གཏམ་ལས་གཏམ་དོན་དག་གཅིག་རུང་སླབ་ཐངས་མང་། ཆོས་གོ་དོན་གཅིག་རུང་བཤད་ཐངས་མང་ཟེར་བའི་དཔེ་དང་འདྲཝ་སྦེ་སླབ་ཐངས་ཡོད་པ་དེ་ཏེ་ཨ་ཙི་རེ་ཕར་ཏེ་ལེགས་ཤོམ་སྦེ་བཤད་ཞིན་ན་སྦེ་ཕར་ལོགམ་དང་བསྟུན་བསྟུན་སྦེ་སླབ་དགོ་ཟེར་ཨ་ནི་སྦེ་སླབ་པའི་སྲོལ་འདུག། སྔོན་བྱོན་ཡུལ་གོངམ་ཚུ་གིས་སྤྱང་ཆབ་འཐུང་བའི་གི་འཐུང་འདོད་དང་རི་རྒྱལ་ཟ་བའི་གི་ཟ་འདོད་ཡོད་དོ་བཟུམ་སྦེ་ཚིག་གི་ནོར་བུ་དཔེའི་རྒྱན་ཆ་འཇིག་རྟེན་པའི་དཔྱེ་གཏམ་ཚུ་དེ་མཉམ་བཏོན་ཏེ་རྟ་སྤུ་ལོང་གི་འགྲིག་བཟུམ་མེན་པར་བྱ་སྤུ་ནོན་གྱི་འགྲིག་བཟུམ་སྦེ་ང་བཅས་རའི་རྒྱལ་ཡོངས་ཀྱི་ཁ་སྐད་སླབ་ད་ཆུ་མིག་གཞུང་ཁར་ཉ་མིག་ཕོཝ་བཀལ་ཏེ་ལག་ལེན་འཐབ་ཆོག་ཆོག་སྦེ་གསུངས་གནང་ནུག། དཔལ་ལྡན་འབྲུག་པའི་དཔའ་བོ་དང་དཔའ་མོ་ཨིན་ཟེར་བ་ཅིན་འཇིག་རྟེན་པའི་དཔྱེ་གཏམ་ཚུ་ག་དེ་དྲག་དྲག་གཡོག་བཀོལ་ཏེ་དར་ཁྱབ་བཏང་ཚུགས་པ་ཅིན་མཇུག་ལས་མཇུག་སུ་ཆུ་ཤུལ་འགྱོ་བ་ཧེ་མའི་ལང་ཤོར་ཟེར་དོ་བཟུམ་སྦེ་དུས་རྒྱུན་དུ་གནས་ཚུགས། རྒྱང་བསྒྲགས་གསན་མི་ཡོངས་ཀྱིས་ཚིག་གི་ནོར་བུ་དཔེ་གི་རྒྱན་ཆ་འཇིག་རྟེན་པའི་དཔྱེ་གཏམ་གྱི་ལས་རིམ་འདི་དེམ་ཅིག་སྦེ་གསན་ཚརཝ་ཨིན། ཏེ་ལས་རིམ་བཟོ་སྟེ་སྦེ་རྒྱང་བསྒྲགས་ཞུ་མི་བསོད་ནམས་ཚེ་རིང་ཨིན། ས་གནས་ཁག་ལས་ཕར་ལས་རིམ་གསན་མི་ག་ར་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ད་ད་ལྟོ་དཔྱེ་གཏམ་གྱི་ལས་རིམ་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི། ཏེ་ཆུ་ཚོད་4དང་སྐར་47ཏིག་ཏིག་ཏོང་སྟེ་ཏེ་ཆུ་ཚོད་ལྔ་གི་གནས་ཚུལ་འདི་མ་རིམ་ཚུན་ཚོད་ཀྱི་ནང་འཁོད་ཐུགས་སྤྲོ་གླུ་གཞས་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ་ལགས། ད་ལྟོ་གི་གླུ་གཞས་འདི་ཡིད་འོང་མཛེས་པའི་མེ་ཏོག་ཟེར་བདེ་ཆེན་པདྨ་དང་རིན་ཆེན་རྣམ་རྒྱལ་གྱིས་འཐེན་ཏེ་ཡོད་མི་གླུ་གཞས་འདི་ཕུལ་དོ། སྙན་གསན། ལགས་ བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཕྱི་རུ་ཆུ་ཚོད་ལྔ་གི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་ཚུ་ད་རེས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ཕེབས་གནང་ཡོདཔ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལོ་གཅིག་མ་ལངམ་ཅིག་གི་ནང་འཁོད་ཞི་གཡོགཔ་ཚུ་གི་འགྲོ་འགྲུལ་དང་ཉིན་ལྟར་གྱི་དུས་དངུལ་ཀྲམ་ས་ཡ་14ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་ཡོདཔ་ཨིན། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་ལམ་ལུགས་དང་འཁྲིལ་ཏེ་ཁ་ཙ་དགུང་ཞག་གཅིག་སེམས་རྟོགས་ཁ་རྫོང་ནང་བཞུགས་པའི་ཤུལ་ལུ་ད་རེས་བཀྲ་ཤིས་ཆོས་རྫོང་ནང་ཕེབས་གནང་ཡི། དེ་ཁར་དད་ཅན་གྱི་མི་བརྒྱ་ལས་བཅད་མི་ཚུ་གིས་ལམ་བདའ་སྟེ་བྱིན་ཅན་གྱི་ནང་རྟེན་ཚུ་ལས་ཕྱག་དབང་ཚུ་ཞུ་ནུག། ཏེ་ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ཐིམ་ཕུག་ལུ་བཞུགས་པའི་ཤུལ་ལུ་རང་ཟླ་10པའི་ཚེས་1ལུ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་གསོལ་ཐབ་བྱོན་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་དེ་སྦེ་གསོལ་ཐབ་བྱོན་ནི་གི་སྲོལ་འདི་ཡང་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་གཞི་བཙུགས་མཛད་གནང་ནུག། འབྲུག་དང་སིང་ག་པོར་གྱི་བར་ན་གནམ་གྲུ་ཐུག་རྐྱེན་བྱུངམ་ད་ཏེ་ཐུག་རྐྱེན་བྱུང་བའི་ཤུལ་ལུ་ཞིབ་དཔྱད་འབད་ནི་གི་དོན་ལས་གོ་བདེ་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ཏེ་མཚན་རྟགས་དེ་ཡང་འབྲུག་གི་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་སིང་ག་པོར་གྱི་སྐྱེལ་འདྲེན་ལྷན་ཁག་གཉིས་ཀྱི་བར་ན་བཀོདཔ་ཨིན། དེ་གི་སྐོར་ལས་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་འབད་མི་ནང་། Unit, we believe, can གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་དྲུང་ཆེན་ཕུན་ཚོགས་སྟོབས་རྒྱས་ཀྱིས་སླབ་མི་ནང་རྒྱལ་ཁབ་ནང་མཁའ་འགྲུལ་ལས་སྡེ་གྲུབ་འབྲས་སྦོམ་སྦེ་བཏོན་དོ་ཡོད་རུང་འཕྲལ་ཁམས་ཅིག་ཁར་ལུ་ནང་ན་ལུ་གནམ་གྲུ་ཐུག་རྐྱེན་བྱུང་མི་གི་ཉམས་མྱོང་དང་འཁྲིལཝ་ད་མཁའ་འགྲུལ་ལས་སྡེ་ནང་ལུ་ད་རུང་འབད་དགོཔ་ལེ་ཤ་ཡོདཔ་སྦེ་བཤད་ཅི། ཏེ་དུས་ཅི་སྤྱི་ཟླ་3པའི་ནང་ལུ་ནང་ན་ལུ་གནམ་གྲུ་ཐུག་རྐྱེན་བྱུང་བའི་སྐབས་བཟའ་ཚང་ནང་མི་གཉིས་ལུ་ཤི་རྐྱེན་བྱུང་ཡོདཔ་ད་འབྲུག་ལུ་དེ་བཟུམ་གྱི་གནམ་གྲུའི་ཐུག་རྐྱེན་བྱུང་མི་དེ་ཐེངས་དང་པ་ཨིན་པས། This MOU would enable us access this གོ་བརྡའི་ཆིངས་ཡིག་དེ་གིས་སྦེ་ལུང་ཕྱོགས་ནང་ལུ་ཁྱད་ཆོས་ཚུ་ཐོབ་ཚུགས། ཏེ་ང་བཅས་ཀྱི་ཁ་ཐུག་ལས་འབད་རུང་དེ་བཟུམ་གྱི་གནད་དོན་ཚུ་མགྱོགས་སུ་ཅིག་སྦེ་སེལ་དགོ་པས། དེ་དང་གཅིག་ཁར་ཁག་ཆེ་ཤོས་དེ་དུས་རྒྱུན་གྱི་ཞིབ་དཔྱད་འབད་ནི་དང་མཁའ་འགྲུལ་གྱི་ཞབས་ཏོག་བྱིན་མི་ཚུ་ལུ་སྙན་ཞུ་མགྱོགས་སུ་ཅིག་སྦེ་བྱིན་ནི་ཨིན། དེ་བཟུམ་སྦེ་མཁའ་འགྲུལ་ཉེན་སྲུང་གི་ཐད་ཁར་ཡང་ཡར་དྲག་བཏང་ཚུགས། Strengthen aviation safety. ད་རུང་ཁོ་གིས་སླབ་མི་ནང་གནམ་གྲུ་ཐུག་རྐྱེན་བྱུང་ཚར་བའི་ཤུལ་ཞིབ་དཔྱད་འབད་ནི་ནང་འཕྲུལ་རིག་གི་ཁྱད་ཆོས་ལེ་ཤ་དགོཔ་སྦེ་ཡོད་མི་ནང་ཡང་མཉམ་འབྲེལ་འབད་ཚུགས་ཟེར་ཨིན་མས། ཏེ་འབྲུག་ལུ་སིང་ག་པོར་གྱི་གཞུང་ཚབ་ཀྱིས་སླབ་མི་ནང་འབྲུག་རྒྱལ་ཁབ་ཀྱིས་རྒྱལ་སྤྱི་དང་གཅིག་ཁར་དེ་བཟུམ་གྱི་མཉམ་འབྲེལ་འབད་མི་དེ་ཁག་ཆེ་ཏོག་ཏོ་ཅིག་ཨིནམ་སྦེ་བཤད་ཅི། In order to attract ལྟ་བཤལཔ་ལེ་ཤ་སྦེ་འོང་བཅུག་ནི་གི་དོན་ལུ་དང་གནམ་གྲུ་ཐུག་རྐྱེན་དང་འབྲེལ་བའི་སྙན་ཞུ་དང་ཞིབ་དཔྱད་འབད་ནིའི་དོན་ལས་འབྲུག་ལུ་སྒྲིག་གཞི་ལམ་ལུགས་ཅིག་དགོཔ་ཡོད། ཏེ་ང་བཅས་ཀྱི་ཁ་ཐུག་ལས་མཁའ་འགྲུལ་དང་འབྲེལ་བའི་ལམ་ལུགས་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལས་མཉམ་འབྲེལ་དང་ལམ་སྟོན་འབད་ནི་སྦེ་ཡོད། And advise Bhutan in this endeavor. དེ་དང་གཅིག་ཁར་སིང་ག་པོར་གྱི་སྐྱེལ་འདྲེན་ལྷན་ཁག་གི་དྲུང་ཆེན་འོགམ་གིས་སླབ་མི་ནང་ཆིངས་ཡིག་དེ་གིས་རྒྱལ་ཁབ་གཉིས་ཀྱི་བར་ན་མཁའ་འགྲུལ་ཉེན་སྲུང་གི་དོན་ལུ་སྤྱི་རུབ་ཀྱི་ཁས་བླངས་དང་མཉམ་འབྲེལ་ཡོད་པའི་བརྡ་དོན་སྟོན་དོ་ཡོདཔ་སྦེ་བཤད་ཅི། ཏེ་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་པའི་སྐབས་ལུ་སིང་ག་པོར་དང་འབྲུག་གི་འཐུས་མི་ཚུ་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ན་ཧིང་སྤྱི་ཟླ་7པའི་ནང་ལས་དུས་ཅི་སྤྱི་ཟླ་5པའི་ཚུན་ཚོད་ཞི་གཡོགཔ་ཚུ་གི་འགྲོ་འགྲུལ་དང་ཉིན་ལྟར་གྱི་དུས་དངུལ་ཀྲམ་ས་ཡ་14ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཡོདཔ་ཨིན་མས། ཏེ་དབང་འཛིན་གྱིས་དེ་སྦེ་ལེན་ཡོད་མི་ཚུ་ཡང་རྒྱལ་སྲུང་འཛིན་སྐྱོང་གི་ལམ་ལུགས་བརྒྱུད་དེ་བདའ་ཟུན་ནུག། ཏེ་ཨིན་རུང་མ་དངུལ་ས་ཡ་14ལྷགཔ་ཅིག་འབད་ས་ལས་ས་ཡ་9ལྷགཔ་ཅིག་ལོག་ཐོབ་སྟེ་ཡོདཔ་མ་ཚད་ཏེ་ལྷག་ལུས་ཚུ་ཡང་ལོག་ལེན་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་འགྲོ་འགྲུལ་དང་ཉིན་ལྟར་གྱི་དུས་རྫུན་མ་བཟོ་སྟེ་མ་དངུལ་ལེན་མི་མཐོ་ཤོས་ར་ཏེ་ལྷན་ཁག་ཚུ་ནང་ལུ་ལཱ་འབད་མི་ཚུ་ཨིནམ་སྦེ་བཀོད་ནུག། ཏེ་ལྷན་ཁག་ཚུ་གི་གྲས་ལས་ཡང་མ་དངུལ་ཟ་མི་མཐོ་ཤོས་ཅིག་གསོ་བའི་ལྷན་ཁག་ནང་ལས་ཨིནམ་ད་ཏེ་དེ་ཡང་ལྷན་ཁག་དེ་ནང་ལས་དངུལ་ཀྲམ་ས་ཡ་2ལྷགཔ་ཅིག་གི་རྩིས་ཨིན་མས། དེ་གི་འོག་ལས་ར་ཧེ་མའི་ཤེས་རིག་ལྷན་ཁག་ནང་ལུ་མ་དངུལ་འབུམ་7ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཡོད་མི་དེ་ཨིན་མས། དེ་ལས་རྫོང་ཁག་ཚུ་གི་གྲས་ལས་མཐོ་ཤོས་ར་སྤ་རོ་རྫོང་ཁག་ནང་ཨིནམ་ད་ཏེ་དེ་ཡང་མ་དངུལ་ས་ཡ་ལྷགཔ་ཅིག་དང་ཏེ་དམའ་ཤོས་ར་རྩི་རང་རྫོང་ཁག་ནང་ལས་དངུལ་ཀྲམ་སྟོང་ཕྲག་20ལྷགཔ་ཅིག་ཟ་མི་དེ་ཨིནམ་སྦེ་སྙན་ཞུ་འབད་ནུག། ཏེ་རྩིས་ཁར་ཕབ་པ་ཅིན་ལྷན་ཁག་ཚུ་གི་ནང་ལས་ཞི་གཡོགཔ་ཚུ་གིས་དངུལ་ཀྲམ་ས་ཡ་4ལྷགཔ་ཅིག་དང་རྫོང་ཁག་20ནང་ལས་ཞི་གཡོགཔ་ཚུ་གིས་དངུལ་ཀྲམ་ས་ཡ་2ལྷགཔ་ཅིག་གི་རྩིས་འགྲོ་འགྲུལ་དང་ཉིན་ལྟར་གྱི་དུས་རྫུན་མ་བཟོ་སྟེ་ལེན་ཡོདཔ་ཨིན་མས། བསམ་རྩེ་བཀྲ་ཤིས་གླིང་རྒེད་འོག་ནང་ལུ་ཆུ་ལི་ཊར་འབུམ་ཕྱེད་དང་གཉིས་ཤོང་པའི་ཆུ་མཛོད་ཁང་གཉིས་རྐྱབ་པའི་བསྒང་ཡོད་མི་དེ་གིས་ས་གོ་དེ་ནང་ཆུ་མ་ལང་པའི་དཀའ་ངལ་སྦོམ་སྦེ་ཡོད་མི་དེ་སེལ་ཚུགས་ནི་ཨིན་མས། ཏེ་བཀྲ་ཤིས་གླིང་ལུ་སྡོད་མི་ཚུ་གིས་ལོ་ལེ་ཤ་ཅིག་གི་རིང་གཙང་སྦྲ་དང་ལྡན་པའི་འཐུང་ཆུ་མེད་པའི་དཀའ་ངལ་ཐོན་ཏེ་འདུག། ཏེ་དེ་གི་སྐོར་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབད་མི་ནང་། བཀྲ་ཤིས་ཆོས་གླིང་རྒེད་འོག་ནང་སྤྱི་འོག་ལྔ་ཡོད་མི་གི་གྲས་ལས་སྤྱི་འོག་གསུམ་ནང་ཆུ་མ་ལང་མི་དཀའ་ངལ་དེ་སྦོམ་སྦེ་ར་ཐོན་ཏེ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་འཐུང་ནི་དང་ཉིན་ལྟར་གྱི་ལཱ་ཚུ་གི་དོན་ལས་ཆུ་དེ་ཉོ་སྟེ་སྤྱོད་དགོཔ་ཐོན་ཏེ་ཡང་འདུག། ཨིན་རུང་ད་རེས་ཆུ་མཛོད་ཁང་སྦོམ་གཉིས་རྐྱབ་པའི་བསྒང་ཡོདཔ་ལས་དཀའ་ངལ་དེ་སེལ་ཚུགས་པའི་རེ་བ་བསྐྱེདཔ་ཨིན་མས། ད་ང་བཅས་རྒེད་འོག་གོ་ལུ་ཡོད་མི་གི་ཆུ་གི་ཇ་ཟི་གི་འབད་བ་ཅིན་ནཱ་བེལ་བོ་ཊི་ཐོན་ཨིན། འབད་བ་ཅིན་སྨན་ཁང་གསརཔ་རྐྱབ་མི་གི་གཅིག་དེ་ལས་བདེ་བ་ཅན་ཞི་བ་གླིང་དེ་ལས་བེལ་བོ་ཊི་ཆེ་ཨ་ནི་གི་བདག་འཛིན་ཟེར་ཞུ་ནི་ལགས། དེ་དང་འབྲེལ་སྦེ་ད་ལྟོ་ངེའི་རྒྱབ་ཁར་ཡོད་མི་ཆུའི་རྒྱ་མཚོ་གིས་འབདན་བེལ་བོ་ཊི་ཕྱེད་ཀ་ཅིག་རྐང་དུང་ཕུ་ཕ་ལ་ཡི་ཅ་དཔལ་འབྱོར་གླིང་སློབ་གྲྭ་དེ་དང་འབྲེལ་སྦེ་མར་དཔལ་འབྱོར་གླིང་གི་གཡུས་མར་མཇུག་ཚུན་ཚོད་ད་རེས་འབད་བ་ཅིན་རྒྱ་མཚོ་གླིང་ཟེར་རྒྱལ་སྲུང་ལས་འགུལ་གྱི་ས་མཚམས་རྡོ་མཚམས་ནང་ལས་ཕར་ང་བཅས་གཡུས་གུང་པ་ལེ་ཤ་ཡོད་ལགས། ཨ་ནཱ་ལུ་ཁྱབ་ཚུགས་ཟེར་ཞུ་ནི་ལགས། ད་ད་རུང་འབད་རུང་ད་ཨ་ནི་ཆུ་གི་རྫིང་འདི་ཚུ་ག་ར་གསརཔ་རྐྱབ། ཏེ་ད་ཀོན་ཊེཀ་ཊར་འདི་ཚུ་བཙུགས་ཏེ་ཆུ་རྫིང་འདི་ཚུ་ག་ར་གསརཔ་རྐྱབ་འབད་དེ་ཏེ་ད་འདི་ནང་ཏེ་ཉིད་ལས་ཏེ་ད་ཨ་ནི་འབད་ཚར་བའི་སྒང་ལས་ཏེ་ཆུ་གི་དཀའ་ངལ་འདི་མི་ཐོན་འོང་ཟེར་མནོ་བའི་གི་རེ་བ་བརྒྱ་ཆ་ལས་བརྒྱ་ཡོད་ལགས། ཏེ་ཆུ་མཛོད་ཁང་གཅིག་འདི་རྐྱབ་ཚར་ཏེ་ཡོདཔ་མ་ཚད་གཉིས་པ་འདི་ཡང་རྐྱབ་ཚར་ནི་གུ་ལྷོད་དེ་ཡོདཔ་ལས་མགྱོགས་པ་ར་རྐྱབ་ཚར་བའི་རེ་བ་འདུག། ཆུ་མཛོད་ཁང་ཚུ་རྐྱབ་ཚར་བའི་ཤུལ་མ་རྒེད་འོག་བདག་སྐྱོང་གིས་ཆུ་དུང་འཐུ་ནི་གི་ལཱ་ཚུ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་དང་ཀོ་རི་ཡ་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་གྱི་མཐུན་ལམ་ཡར་དྲག་གཏང་ནིའི་དོན་ལུ་ཁ་ཙ་ཐིམ་ཕུག་ལུ་སྦེ་ཀོ་རི་ཡ་གི་ཚོང་འབྲེལ་དང་མ་རྩ་གཞི་བཙུགས་རྒྱ་སྐྱེད་ལས་སྡེ་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་བར་ན་སྤྱི་ལོ་2019ལུ་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་མི་འདི་ལོག་སྟེ་ར་མཚན་རྟགས་བཀོད་ནུག། ཏེ་མཚན་རྟགས་འདི་ཡང་ཀོ་རི་ཡ་གི་ཚོང་འབྲེལ་དང་མ་རྩ་གཞི་བཙུགས་རྒྱ་སྐྱེད་ལས་སྡེ་གི་ཡོངས་ཁྱབ་མདོ་ཆེན་དང་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གཉིས་ཀྱི་བར་ན་བཀོད་ཡོདཔ་ཨིན། དེ་ཡང་ད་རེས་ལོག་སྟེ་ར་གན་ཡིག་བསྐྱར་གསོ་འབད་མི་འདི་གིས་ཏེ་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་གོ་སྐབས་དང་དེ་ལས་དཔལ་འབྱོར་གྱི་མཉམ་འབྲེལ་ཚུ་ཡར་དྲག་གཏང་ཚུགས་པའི་རེ་བ་ཡོདཔ་ཨིན་མས། ད་རུང་ཆིངས་ཡིག་དེ་གིས་ཀོ་རི་ཡ་གིས་འབྲུག་གི་དཔལ་འབྱོར་གྱི་གནས་སྟངས་ཀྱི་སྐོར་ལས་ཧ་གོ་སྟེ་བཟའ་འཐུང་དང་མཐའ་འཁོར་དེ་ལས་དཔལ་འབྱོར་གོང་འཕེལ་གྱི་ཉམས་མྱོང་ཚུ་འབྲུག་དང་གཅིག་ཁར་བརྗེ་སོར་འབད་ནི་འོང་ཟེར་ཨིན་མས་སླབ་ནུག། ཏེ་དེ་དང་གཅིག་ཁར་ཆིངས་ཡིག་དེ་གི་གྲུབ་འབྲས་དེ་ཡང་ཟླཝ་དྲུག་གི་ནང་འཁོད་སྟོན་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ད་རེས་རྒྱལ་ཁབ་གཉིས་ཀྱི་བར་ན་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་མི་དེ་ལོ་གསུམ་གྱི་རིང་ལུ་ཆ་འཇོག་ཡོདཔ་ཨིན་མས། འབྲུག་མཐུན་སྒྲིལ་ཚོགས་པ་གིས་ད་རེས་ཚོགས་པའི་འདེམས་ངོ་གཉིས་གསལ་བསྒྲགས་འབད་ཡོདཔ་ད་ཁོང་འདེམས་ངོ་གཉིས་པོ་དེ་གཅིག་ཧཱ་དང་གཅིག་སྤ་རོ་རྫོང་ཁག་གི་འདེམས་ངོ་ཨིན་མས། ཏེ་ཧཱ་རྫོང་ཁག་སྦྱིས་དཀར་སོ་གཡུས་ཟུར་འདེམས་ཁོངས་ཀྱི་འདེམས་ངོ་དེ་ཟླ་བ་རྒྱལམོ་ཨིནམ་ད་སྐྱེས་ལོ་36ལང་མི་ཟླ་བ་རྒྱལ་རྒྱ་གར་ཅེན་ནའི་ལུ་ཡོད་པའི་Asian College of Journalism གི་མཐོ་རིམ་སློབ་གྲྭ་ནང་ལས་བརྡ་བརྒྱུད་ཀྱི་མཐོ་རིམ་གོང་མའི་ཤེས་ཡོན་ཡོདཔ་ཨིན་མས། ཏེ་མོ་གིས་སྲིད་ཚོགས་ནང་མ་འཛུལ་ཧེ་མ་སྤྱི་ལོ་2017ཚུན་ཚོད་ཀུན་གསལ་གསར་ཤོག་ནང་ལུ་གནས་ཚུལ་བསྡུ་ལེན་པ་སྦེ་ཕྱག་ཞུ་བའི་ཤུལ་ལུ་ལོ་ངོ་དག་པ་ཅིག་གི་རིང་རང་དབང་གི་བརྡ་བརྒྱུདཔ་ཅིག་སྦེ་ལཱ་འབད་དེ་ནུག། དེ་བཟུམ་སྦེ་སྐྱེས་ལོ་30ལང་མི་བྱང་ཆུབ་མཚོ་མོ་གིས་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་སྤ་རོ་རྫོང་ཁག་རྡོ་མཁར་ཤར་པ་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཏེ་མོ་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་སྲིད་དོན་ཚན་རིག་གི་ཆོས་ཚན་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་ནུག། ཏེ་མོ་གིས་མཐོ་རིམ་ཤེས་ཚད་མཐར་འཁྱོལ་བའི་ཤུལ་ལུ་བཟོ་གྲྭ་ཞབས་ཏོག་ལས་སྡེ་ནང་ལུ་ཕྱག་ཞུ་བའི་ཤུལ་ཏེ་ཤུལ་ལས་ཚོང་ལཱ་ཅིག་འབད་དེ་ནུག། ཏེ་རྒྱལ་ཁབ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་གི་གྲས་ལས་གཅིག་འབྲུག་མཐུན་སྒྲིལ་ཚོགས་པ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་ཚུ་ད་རེས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་གནང་ཡི། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལོ་གཅིག་མ་ལངམ་ཅིག་གི་ནང་འཁོད་ཞི་གཡོགཔ་ཚུ་གི་འགྲོ་འགྲུལ་དང་ཉིན་ལྟར་གྱི་འཐུས་དངུལ་ཀྲམ་ས་ཡ་14ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཡོདཔ་ཨིན་མས། ད་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་རུང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་གློག་བཀྱེམ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ཉིནམ་གཉིས་ཀྱི་རིང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་ལྔ་གི་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་གསན་མི་ཡོངས་ཐུགས་སྤྲོ་བ་བྱུང་ནིའི་དོན་ལུ་ཐུགས་སྤྲོ་གླུ་གཞས་ཚུ་གི་གྲས་ལས་ཏེ་སྐྱབས་རྗེ་རིན་པོ་ཆེ་གི་གསུང་རྩོམ་ཁྲི་གདུགས་ཉི་མ་ཟེར་མི་འདི་ཕུལ་དོ། སྙན་གསན་གནང་། རིན་སྤུངས་ཕྱག་མདུད་རྡོ་དཀར་རྒེད་འོག་རྟ་མཆོག་ས་ཁོངས་འདི་ནང་ལུ་ཆགས་ཏེ་ཡོད་པའི་རྟ་མཆོག་རྒྱལ་དབང་ལྷ་ཁང་འདི་སྤ་རོ་ལས་ཐིམ་ཕུག་འགྱོ་སའི་གཞུང་ལམ་ཆོས་འཛོམས་མ་ལྷོདཔ་ཅིག་གི་ས་ཁར་གཞུང་ལམ་ལས་སྐར་མ་5་དེ་ཅིག་རྐང་ཐང་སྦེ་འགྱོ་དགོ་པའི་ས་ཁར་ཆགས་ཏེ་ཡོདཔ་ཨིན་མས། སྤ་རོ་ལུང་པའི་མདོ་གསུང་རྟ་མཆོག་ནོར་བུ་སྒང་གི་གཙུག་ལག་ཁང་འདི་དུས་རབས་14པའི་ནང་གྲུབ་ཐོབ་ལྕགས་བཟོ་པ་ཐང་སྟོང་རྒྱལ་པོ་གིས་གདན་ས་སྦེ་བཅགས་གནང་ནུག། ཧེ་མ་གྲུབ་ཐོབ་རིན་པོ་ཆེ་ཕུར་རྡོ་དགོན་པ་ལས་མར་གཟིགསཔ་ད་ད་རེས་ལྷ་ཁང་ཡོད་སའི་ས་གོ་འདི་སྟེང་གནམ་གྲུ་གསུམ་འོག་ས་གྲུ་གསུམ་དྲག་པོ་ཁྲོ་བོའི་དཀྱིལ་འཁོར་རང་བྱུང་སྦེ་གཟིགས་པའི་ཁར་ཉིནམ་གཅིག་གྲུབ་ཐོབ་རིན་པོ་ཆེའི་གཟིགས་སྣང་ལུ་ལྷོ་ནུབ་ཟངས་མདོག་དཔལ་གྱི་རི་བོ་ལས་ཨོ་རྒྱན་གུ་རུ་རིན་པོ་ཆེ་རྟ་མཆོག་བ་ལ་ཧའི་གུ་ཆིབས་ཏེ་ས་གནས་འདི་ཁར་ཆགས་པའི་ཤུལ་གྲུབ་ཐོབ་ལུ་ལུང་བསྟན་དེ་སྦེ་གནང་ནུག། ཨོ་རྒྱན་ཐོས་གྲོལ་ལྕགས་ཟམ་པ། ཁྱོད་ཀྱིས་ས་གནས་འདི་ཁར་སྤ་རོ་ལུང་པའི་མདོ་གསུང་སའི་མེ་བཙའ་གཙུག་ལག་ཁང་ཅིག་བཞེངས་པ་ཅིན་མ་འོངས་པའི་ནང་གནས་འདི་ནང་ཁྱོད་རའི་བུ་བརྒྱུད་དང་ཆོས་བརྒྱུད་དར་བའི་ཁར་གནས་འདི་ལུ་འབྲེལ་བ་ཐོགས་པའི་སྐྱེ་བོ་རྣམས་ཕྱི་མ་བདེ་བ་ཅན་གྱི་ཞིང་ཁམས་སུ་སྐྱེ་འོང་ཟེར། བསླུ་མེད་རྡོ་རྗེའི་གསུང་གིས་ལུང་བསྟན་གནངམ་ལས་བརྟེན་གྲུབ་ཐོབ་རིན་པོ་ཆེ་གིས་གདན་ས་བཏབ་གནང་གནངམ་ཨིན་མས། དེ་ལས་གྲུབ་ཐོབ་པའི་སྲས་མོན་པ་བདེ་བ་བཟང་པོ་གིས་བདག་འཛིན་མཛད་དེ་ཁོ་རའི་བུ་བརྒྱུད་རྟ་མཆོག་ཆོས་རྗེ་རིམ་བྱོན་སྦེ་བཞུགས་ནི་སྦེ་ད་ལྟོ་ཚུན་ཚོད་ཆོས་རྗེ་རིམ་བྱོན་གྱི་གྱེར་དབང་གཙུག་ལག་ཁང་སྦེ་མ་ཉམས་པར་ཡོདཔ་ཨིན་མས། གནས་འདི་རྟ་ཕག་ཡབ་ཡུམ་གྱི་དཀྱིལ་འཁོར་ཨིནམ་མ་ཚད་གྲུབ་ཐོབ་རིན་པོ་ཆེའི་ཏིང་ངེ་འཛིན་ལུ་བཞུགས་པའི་རྡོ་ཡི་ཁྲི་དང་རྟ་མཆོག་བ་ལ་ཧའི་ཞབས་རྗེས་གུ་བཞེངས་པའི་གང་ཟག་མཆོད་རྟེན་བྱིན་ཅན་ལྷ་ཁང་གི་ཐོག་དང་པོ་ལུ་སྤྲུལ་སྐུ་རྫུན་གྱི་ཕྱག་བཟོ། ཆོས་ལོངས་སྤྲུལ་གསུམ་གྱི་སྐུ་སྨན་འཇིམ་ལས་གྲུབ་པའི་གཙོ་བོ་སྟོན་པ་ཤཱཀྱ་ཐུབ་པའི་སྣང་བརྙན་སྨོན་ལམ་གང་བཏབ་ཐེབས་པའི་བར་ཐོག་མགོན་པོ་ཕྱག་དྲུག་པ་དང་མ་གཟའ་དམ་གསུམ་གྱི་མགོན་ཁང་། ཐོག་གསུམ་པ་ལུ་དཔལ་མོ་ལུགས་ཀྱི་11ཞལ་དང་རྒྱལ་པོ་ལུགས་ཀྱི་11ཞལ། རྗེ་གྲུབ་ཐོབ་དང་སྲས་བདེ་བ་བཟང་པོའི་སྐུ་བརྙན། གྲུབ་ཐོབ་ཀྱི་ཕྱག་བཟོ་ལྕགས་ཐག་དང་ཕྱག་འཁར། རྗེ་ཡོན་ཏན་མཐའ་ཡས་ཙཱ་རི་བསྐོར་བའི་ཕྱག་འཁར་ཚུ་མཇལ་ནི་ཡོདཔ་ཨིན་མས། ལྷ་ཁང་གི་གཡས་ཁ་ཐུག་ལས་ཡང་སྐར་མ་5དེ་ཅིག་འགྱོཝ་ད་སྲས་བདེ་བ་བཟང་པོ་དང་ཁོ་གི་སྲས་ཐུགས་རྗེ་བཟང་པོའི་སྒྲུབ་ཕུག་མཁའ་འགྲོ་གསང་བའི་བྲག་ཕུག་ཡོདཔ་ཨིན་མས། ཨིན་རུང་འདི་ད་རིས་ནངས་པ་ཆོས་སྐྱོང་རཱ་ཧུ་ལའི་ཟ་ཁང་ཨིནམ་ལས་མཇལ་ཁ་གནང་ནི་མེདཔ་ཨིན་མས། དེ་ལས་ལྷ་ཁང་འདི་གི་མདུན་ཕྱོགས་གཡོན་ཁ་ཐུག་ལུ་ཡོད་པའི་ལྕགས་ཟམ་འདི་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་ཧེ་མ་དུས་རབས་14པའི་ནང་གྲུབ་ཐོབ་རིན་པོ་ཆེ་གིས་རང་རེའི་རྒྱལ་ཁབ་འདི་ནང་ཞབས་ཀྱིས་བཅགས་བྱིན་གྱིས་བརླབས་ཏེ་ལྕགས་ཟམ་བརྒྱད་བཏགས་གནང་མི་འདི་ཚུ་ག་ར་ཉམས་གསོཝ་ལས་གྲུབ་ཐོབ་ཀྱི་ལྕགས་ཐག་ཚུ་གཅིག་ཁར་བསྡོམས་ཏེ་བཀའ་དྲིན་དྲན་གསོ་བཟུམ་ཅིག་སྦེ་སྤྱི་ལོ་2005ལུ་བཏགས་གནང་གནངམ་ཨིན་མས། ང་བཅས་ར་སྐྱེ་བོ་ཕོ་མོ་ག་ར་འབད་རུང་ཉིནམ་གཅིག་ལུ་སྨད་སྤ་རོ་རྟ་མཆོག་གི་ཇོ་བོ། བར་སྐྱིད་ཆུ་གི་ཇོ་བོ། སྟོད་ལྷ་སྡིངས་ཀྱི་ཇོ་བོ་གསུམ་མཇལ་ཚུགས་པ་ཅིན་ཕྱི་མ་ངན་སོང་ལུ་ལྡོག་ཐལ་གྱི་ཕུལ་རུང་མི་འགྱོ་ཟེར་བའི་བཤད་སྲོལ་ཚུ་འདུག། ལྷ་ཁང་འདི་ད་ལྟོ་སྒེར་དབང་གི་ཐོག་ལས་རྟ་མཆོག་ཆོས་རྗེ་རིམ་བྱོན་གྱི་མི་བརྒྱུད་ཚུ་གིས་བདག་འཛིན་དང་འཛིན་སྐྱོང་འཐབ་སྟེ་ཡོདཔ་མ་ཚད་ལྷ་ཁང་གི་ཉམས་གསོའི་ལས་སྣ་ཚུ་ཡང་སྦྱིན་བདག་ཁོང་ར་གིས་ར་འགོ་འདྲེན་འཐབ་སྟེ་ལག་ལེན་འཐབ་དོ་ཨིན་མས་ཟེར་ཞུ་ནི། ད་ལྟོ་ནཱ་ལས་མར་ཉིནམ་གསུམ་གྱི་གཟའ་སྐར་བཟང་ངན་འདི་ལྷབ་སྟེ་ཕུལ་གེ་ཟེར་ཞུ་ནི་ལགས། ནངས་པ་ཆུ་ཡོས་ཟླཝ་4པའི་ཚེས་2 སྤྱི་ཟླ་5པའི་སྤྱི་ཚེས་20 གཟའ་ཟླཝ་སྐར་མ་ནཱ་ལས་མར་ཉིནམ་ཆུ་བྱ་རྟེན་འབྲེལ་རེག་པ་འཕྲོད་སྦྱོར་ས་ཆུ་འཕྲད་པ། ཉིནམ་འདི་ཁར་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་ཆ་དགུ་རྐྱབ་ནི་གོ་གནས་གསརཔ་བསྐྱོན་ནི་དང་སྡོད་གནས་སྤོ་ནི་ཁྱིམ་གསར་པ་ནང་འཛུལ་ནི་གཉེན་གྱི་རྟེན་འབྲེལ་བརྩི་ནི། དེ་ལས་སྨན་བཟོ་ནི་དང་བསྟེན་ནི། དེ་ལས་ཁྱིམ་ཐོག་བཀབ་ནི་དང་ལེགས་པའི་དོན་འགྲུབ་འབད་ནི། གོང་མའི་ཞབས་ས་བཅར་ནི་བཅར་ནི་ཚུ་ལེགས་ཤོམ་ཡོད་རུང་གཞན་སྦྱིན་སྲེག་དང་ཚོང་ལཱ་གསརཔ་འགོ་བཙུགས་ནི་ས་གཏེར་ཨིན་ས་གྲོ་འབྲུ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། དུས་ཚོད་བཟང་པོ་འདི་འབད་བ་ཅིན་དྲོ་པ་ཆུ་ཚོད་10ལས་12ཚུན་ཚོད་དང་། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་འབབ་ཨིན་མས། ཆུ་བཟང་པོ་འདི་འབད་བ་ཅིན་བུམ་པ་གང་བའི་ཆུ་ནུབ་དང་ཡར་འཕེལ་བྱང་ཁ་ཐུག་ལུ་འབབ་ཨིན་མས། གནངས་ཚེ་ཆུ་ཡོས་ཟླཝ་4པའི་ཚེས་3 སྤྱི་ཟླ་5པའི་སྤྱི་ཚེས་22 གཟའ་མིག་དམར་སྐར་མ་བགོ། ཉིམ་ཤིང་བྱི་རྟེན་འབྲེལ་ཚོར་བ་འཕྲོད་སྦྱོར་མེ་རླུང་འཕྲད་པ། ཉིནམ་འདི་ཁར་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་གསོལ་ནི་དང་ལྷ་བསང་ཁྲུས་གསོལ་འབད་ནི། དེ་ལས་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐྱོན་ནི་དང་རིག་གནས་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་ཡོད་རུང་ཨ་ལུ་ས་སྐྱིད་ཕྱི་ཁར་བཏོན་ནི་དང་རྩེད་སྟོན་འབད་ནི་ཚུ་མི་བཏུབ་པས། དུས་ཚོད་བཟང་པོ་འདི་འབད་བ་ཅིན་དྲོ་པ་ཆུ་ཚོད་8ལས་9ཚུན་ཚོད་དང་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་འབབ་ཨིན་མས། ཕྱོགས་བཟང་མོ་འདི་འབད་བ་ཅིན་བུམ་པ་གང་གི་ཕྱོགས་དང་ཕྱོགས་ནུབ་དང་ཡར་འཕེལ་བྱང་ཁ་ཐུག་ལུ་ཕོགཔ་ཨིན་མས། ཞལ་ཚད་ཆུ་ཡོས་ཟླཝ་བཞི་པའི་ཚེས་4། སྤྱི་ཟླ་ལྔ་པའི་སྤྱི་ཚེས་23། གཟའ་ལྷགཔ་སྐར་མ་ལག། ཉིམ་མེ་ཕག་རྟེན་འབྲེལ་སད་པ། འཕྲོད་སྦྱོར་ཆུ་གཉིས་འཕྲད་པ། ཉིནམ་དེ་ཁར་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི། རྟེན་གསུམ་གསརཔ་བཞེངས་ནི། རབ་གནས་འབད་ནི། ལྷ་སྲུང་གསོལ་ནི། གོ་གནས་གསརཔ་བསྐོ་ནི། རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི། ཁྱིམ་གསར་པ་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་གཞན་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་བག་མ་གཏོང་ལེན་འབད་ནི་ཚུ་མི་བཏུབ་པས། དུས་ཚོད་འདི་འབད་བ་ཅིན་དྲོ་པ་ཆུ་ཚོད་11ལས་12ཚུན་ཚོད་དང་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཏེ་བུམ་པ་གང་གི་ཕྱོགས་འདི་འབད་བ་ཅིན་ནུབ་ཁ་ཐུག་དང་ཡར་འཕེལ་བྱང་ཁ་ཐུག་ལུ་ཕོགཔ་ཨིན་མས། ད་ནཱ་ལས་མར་ཉིནམ་གསུམ་གྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ལྷག་ཕུལ་ཚརཝ་ཨིན་ཟེར་ཞུ་ནི་ལགས། ད་རུང་ཆུ་ཚོད་5དང་སྐར་མ་30ལུ་འབད་བ་ཅིན་ཤེས་རིག་གི་ལས་རིམ། དེ་ལས་ཆུ་ཚོད་6ལུ་འབད་བ་ཅིན་གནས་ཚུལ་ཁྱབ་བསྒྲགས། ཆུ་ཚོད་6དང་སྐར་མ་30ལུ་འབད་བ་ཅིན་འཁྲབ་སྟོན་གྱི་ལས་རིམ། ཆུ་ཚོད་7ལུ་གནས་ཚུལ་དང་ཁྱབ་བསྒྲགས། ཆུ་ཚོད་7དང་སྐར་མ་30ལུ་འབད་བ་ཅིན་གནས་ཚུལ་བསྐྱར་ཞུ་གི་ལས་རིམ། ཆུ་ཚོད་8ལུ་འབད་བ་ཅིན་གནས་ཚུལ་ཁྱབ་བསྒྲགས། དེ་ལས་ཆུ་ཚོད་8དང་སྐར་མ་30ལུ་འབད་བ་ཅིན་རྒྱལ་ཁབ་ཀྱི་བསྟོད་གླུ། དེ་ལས་ཆུ་ཚོད་9ལུ་ཏེ་མཇུག་བསྡུ་གི་གསལ་བཤད་འདི་ཕུལ་སྦེ་ད་རེས་ཀྱི་ཉིནམ་གཅིག་གི་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ཆུ་ཚོད་5དང་སྐར་མ་30གི་ཤེས་རིག་གི་ལས་རིམ་འདི་མ་རན་ཚུན་ཚོད་ཀྱི་བར་ན་ལུ་དུས་ཡུན་སྐར་མ་7དེ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཐུགས་སྤྲོའི་གླུ་གཞས་ཚུ་གོ་རིམ་སྒྲིག་སྟེ་གིས་སྦེ་ར་ཕུལ་གེ་ཟེར་ཞུ་ནི་ལགས། ཏེ་ད་ལྟོ་གི་གླུ་གཞས་འདི་འབད་བ་ཅིན་ལ་འདི་དཔལ་ལི་ལ་འདི་མགོན་ཐེབས་འབདན་ཟེར་མི་འདི་ཤར་ཁུ་ཁུ་དང་ཆ་རོགས་ཚུ་གིས་འཐེན་ཏེ་ཡོད་མི་འདི་ཤར་ཁུ་ཁུ་དང་བསོད་ནམས་དབང་མོ་གིས་འཐེན་ཏེ་ཡོད་མི་འདི་ཐུགས་སྤྲོའི་སྒོ་ལས་སྦེ་སྙན་གསན་ནི་བཀའ་དྲིན་བསྐྱང་གནང་ལགས། ད་ལྟོ་སངས་རྒྱས་དབང་མོ་དང་སྐུ་སྐུ་གིས་འཐེན་ཏེ་ཡོད་མི་གི་གླུ་གཞས་ལ་དཔེ་ལས་ལ་འདི་གྱོན་ཏེ་འབད་ཟེར་མི་འདི་དེ་ཅིག་སྦེ་སྙན་གསན་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ཐིམ་ཕུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུ་ཆུ་ཚོད་5དང་སྐར་མ་30ཏིག་ཏིག་བརྡུང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཆུ་ཚོད་5དང་སྐར་མ་30ལུ་ཏེ་ཤེས་རིག་གི་ལས་རིམ་ཕུལ་སྲོལ་ཡོད་དོ་བཟུམ་སྦེ་ཏེ་ད་རིས་ཀྱི་ཤེས་རིག་གི་ལས་རིམ་ནང་ལུ་འབད་བ་ཅིན་ཏེ་སློབ་ཕྲུག་ཚུ་གིས་ཏེ་ཆོས་ཚན་ལྷབ་སྦྱང་འབད་ནི་ནང་ལུ་སྤྲོ་བ་དང་དང་འདོད་དེ་ལས་ཕམ་དང་སློབ་དཔོན་ཚུ་གིས་རྒྱབ་སྐྱོར་ག་དེ་སྦེ་ར་གནང་དགོཔ་ཨིན་ན་གི་སྐོར་ལས་ཏེ་ད་རྫོང་ཁ་ཆོས་ཚན་འདི་ཏེ་ལྷབ་སྦྱང་འབད་ནི་ནང་ལུ་སྤྲོ་བ་བསྐྱེད་ནི་གི་དོན་ལུ་ཏེ་ད་རྒྱབ་སྐྱོར་ག་དེ་སྦེ་ར་གནང་དགོཔ་ཨིན་ན་གི་སྐོར་ལས་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་ཏེ་སྙན་གསན་ཚུགས་ཟེར་ཞུ་ནི་ལགས། ཤེས་རིག་ཡོན་ཏན་འཛམ་གླིང་ལྟ་བའི་མིག་ཏོ་ཨིན་ཟེར་བའི་ཤེས་རིག་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་ནང་ལུ་འབད་བ་ཅིན་ང་བཅས་རའི་རྒྱལ་ཡོངས་ཁ་སྐད་རྫོང་ཁ་འདི་སློབ་གྲྭ་ནང་ལུ་ག་དེ་སྦེ་ཡར་རྒྱས་གཏང་དགོཔ་ཨིན་ན་དང་དེ་སློབ་གྲྭ་ནང་ལུ་ལྷབ་དགོཔ་ཁག་ཆེ་བའི་གི་སྐོར་ལས་ཐིམ་ཕུག་སློབ་གྲྭ་ཆུང་བ་གི་སློབ་དཔོན་བཀྲ་ཤིས་རྒྱལམོ་དང་གཅིག་ཁར་ལུ་དྲི་བ་དྲིས་ལན་གྱི་ལས་རིམ་ཅིག་གསན་ཚུགས་ཟེར་ཞུ་ནི་ལགས། དེ་ནང་ལས་འབད་གེ་ང་བཅས་ཀྱིས་ཞུ་བ་འབདཝ་བཞིན་དུ་ལས་རིམ་ནང་ལུ་བཅའ་མར་གཏོགས་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི། དེ་དང་གཅིག་ཁར་ཏེ་དང་པ་ར་ང་བཅས་ར་གི་རྒྱལ་ཡོངས་ཀྱི་ཁ་སྐད་རྫོང་ཁ་འདི་འབད་བ་ཅིན་ག་དེ་ཅིག་ཁག་ཆེཝ་སྦེ་མཇལཝ་མས། ཨ་ནི་གི་སྐོར་ལས་ཅིག་ལགས། སྤྱིར་བཏང་རྫོང་ཁ་འདི་ག་དེམ་ཅིག་ཁག་ཆེ་ཨིན་ན་ཏེ་མ་པ་ལོགས་སུ་ཅིག་སྦེ་ཏེ་དེ་ནང་ལུ་ཞུ་དགོཔ་ཅིག་ག་ནི་ཡང་མིན་ནུག་ཟེར་མནོཝ་མས་ལགས། ད་ཏེ་འདི་རྫོང་ཁ་འདི་ག་དེམ་ཅིག་ཁག་ཆེཝ་ཨིན་ན་དེ་ཚུ་ར་འབྲུག་རྒྱལ་ཁབ་ནང་ཨིན་པས། ཆོས་ལྡན་གྱི་རྒྱལ་ཁབ་ཨིན་མས། མ་པ་ང་ལས་ལྷག་སྟེ་སྦེ་ག་ར་གིས་མཁྱེན་དོ་འོང་ཟེར་ཞུ་ནི་ལགས། ད་ང་ར་གི་བསམ་འཆར་ཅིག་ཞུ་དོ་ཅིག་འབད་བ་ཅིན་རྫོང་ཁ་འདི་ཁག་ཆེ་ཟེར་ར་མནོཝ་མས་ལགས། ཁག་ཆེ་དགོ་པའི་དོན་དག་འདི་ཏེ་དང་པ་ང་བཅས་ར་གི་རྒྱལ་ཡོངས་ཁ་སྐད་ཨིན་པས་ལགས། རོགས་ཀྱིས་ང་བཅས་ཀྱི་ཁ་སྐད་འདི་ག་ཅི་སྨོ་ཟེར་བ་ཅིན་རྫོང་ཁ་ར་ཨིན་པས་ལགས། དེ་ལས་དེ་ཚུ་འབྲུག་རྒྱལ་ཁབ་ནང་ཨིན་པས་ལགས། ཏེ་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་པས་ལགས། ཁ་ནང་ལས་རྫོང་ཁ་སླབ། ལག་པ་གིས་ཡི་གུ་རྫོང་ཁ་བྲིས་སྦེ་འབདཝ་ད་ལུ་ཏེ་རྫོང་ཁ་འདི་ཁག་ག་དེམ་ཅིག་ཆེཝ་ཨིན་ན་བཅུད་བསྡུ་སྟེ་གི་སྦེ་སླབ་པ་ཅིན་ཏེ་ག་ར་དེ་ནང་ཚང་སོ་ནུག། ཨ་ནི་འབད་ནི་འདི་གིས་མི་ང་ར་གཅིག་གི་བསམ་འཆར་ཨིན། རྫོང་ཁ་འདི་ད་གནམ་མེད་ས་མེད་ཁག་ཆེ། དེ་ནང་དོན་ཉིད་ལས་ང་བཅས་འབྲུག་རྒྱལ་ཁབ་ནང་འདི་ཏེ་རྫོང་ཁ་འདི་སྲོག་ཤིང་བཟུམ་ཅིག་སྦེ་བརྩིཝ་མས་ལགས། ཨ་ནི་འབདཝ་ད་ལུ་རྫོང་ཁ་འདི་ཁག་ཆེ་ཟེར་མནོཝ་མས་ལགས། ད་ནཱ་ལས་འབད་གི་ཏེ་ཕྱག་ལཱ་འདི་འབད་བ་ཅིན་ཐིམ་ཕུག་སློབ་གྲྭ་ཆུང་བ་ནང་ན་སྨོ་ཤིག་ལགས། དེ་ནང་ལུ་ག་ར་རོགས་ཤེས་ཡོན་ཡོད་པའི་གི་ཕམ་གྱིས་ཨ་ལུ་ཙང་ཙ་སྦེ་དེ་ནང་ལུ་ཏེ་ད་ཨ་ལུ་འདི་ཚུ་གིས་ཁ་འབད་རུང་མང་སུ་ཅིག་ཨིང་སྐད་ཀྱི་ཁ་འདི་ལུ་གཙོ་བོ་བཏོནམ་བཟུམ་སྦེ་ཨ་ནི་སྦེ་ཚོརཝ་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དེ་ནང་ལུ་ད་ཨ་ལུ་ཆུང་ཀུ་སྦེ་ཏེ་ཁོང་འདི་ཚུ་ལུ་ཏེ་ང་བཅས་ར་གི་རྫོང་ཁ་ཁ་སྐད་འདི་ཁག་ཆེ་ཟེར་ཨ་ནི་སྦེ་སླབ་སྟེ་འབད་རུང་ཏེ་ཁོང་གིས་ཨིན་མས་ཟེརཝ་ཅིག་མནོ་མི་བཏུབ་པས་སྨོ་ལགས། ཏེ་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ཨ་ལུ་འདི་ཚུ་ལུ་རྫོང་ཁ་སྟོན་ནི་གི་ཐད་ཁར་ལས་འབད་རུང་རྫོང་ཁ་སླབ་ནི་གི་ཐད་ཁར་ལས་འབད་རུང་དཀའ་ངལ་འདི་ཚུ་ག་དེ་སྦེ་ར་བྱུངམ་མས་ག། འདི་ཚུ་ཏེ་ནཱ་གིས་ག་དེ་སྦེ་ར་སེལ་ནི་ཡོད་ག། ཨ་ནི་གི་སྐོར་ལས་ཅིག་ལགས། ལགས་ལགས། ད་ཏེ་ད་ང་ར་གི་ཉམས་མྱོང་ལས་སྦེ་བཤདཔ་འདྲཝ་ཅིག་འབད་བ་ཅིན་ཏེ་ང་ར་ད་ལྟོ་ཐིམ་ཕུག་སློབ་གྲྭ་ཆུང་ནང་རྫོང་ཁ་སློབ་དཔོན་ཅིག་སྦེ་ཕྱག་ཞུ། ཏེ་སྟོན་ནི་འདི་རྫོང་ཁ་ཅིག་སྦེ་འབདཝ་ད་ལུ་ནཱ་གིས་གསུངས་མི་འདི་བདེན་མས་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་གཞན་དཔེ་ག་ཅི་ལུ་ཡང་བཞག་མི་དགོ་པས་ལགས། དྲོ་པ་ཆསཔ་ཅིག་ར་སྐུ་གཟུགས་བཟང་པོ་ཟེར་མི་འདི་ཁ་ལས་མི་ཐོན་མས་ལགས། ཨ་ལུ་ཧའི་མེ་ཌམ་ཟེར་ལགས། ཨ་ནི་བཟུམ་སྦེ་འདུག་ལགས། ཏེ་ད་ཧེ་མ་ཚར་གཅིག་འདི་ད་ཧའི་མེ་ཌམ་ཟེར་སླབ་ད་ལུ་ཧའི་ཟེར་སླབ་ཞབས་ད་མམ་ཏེ་ལོག་སྟེ་ལགས། སློབ་གྲྭ་ནང་ལྷོད། སློབ་གྲྭ་གི་སྒྲིག་ལུ་གནས། རང་གི་སློབ་ཁང་གི་ཆོས་ཚན་འདི་འགོ་བཙུགས་ཞིནམ་ལས་ཏེ་ང་བཅས་བཟུམ་ཅིག་དང་གཅིག་ཁར་ཕྱད་པ་ཅིན་ཧའི་མེ་ཌམ་ཟེར་མེན་པར་སྐུ་གཟུགས་བཟང་པོ་ལགས་ཟེར་ཏེ་ཨ་ནི་བཟུམ་ཅིག་ནང་ལས་ར་འགོ་བཙུགས་དགོ་པས་ལགས། ད་གཞན་མི་ད་ཁྱོད་ར་ད་ཕྱི་རྒྱལ་གྱི་སློབ་དཔོན་འདི་ཚུ་ཕྱད་པ་འབད་བ་ཅིན་ཧའི་ཟེར་སླབ་རུང་བཏུབ་པས་ཟེར་སྨོ་ལགས། ད་ང་བཅས་བཟུམ་ཅིག་འབད་བ་ཅིན་ཏེ་ང་བཅས་རྫོང་ཁ་སློབ་དཔོན་ཨིན། ང་བཅས་ལུ་ཧའི་ཟེར་མེན་ཟེར། མ་པ་ཧའི་ཟེརཝ་ད་ཧ་མ་གོ་སྟེ་འདི་མེན་མས་པ། ཨིན་རུང་རང་གི་འགན་ཁུར་འདི་ད་རྫོང་ཁ་སློབ་དཔོན་ཅིག་འབད་ཞིནམ་ལས་ཏེ་དེ་ལུ་ཧའི་མེན་པར་སྐུ་གཟུགས་བཟང་པོ་ལགས་ཟེར་ཏེ་ཨ་ནི་ཅིག། ཏེ་རང་གི་སློབ་ཕྲུག་ལུ་སླབ་རུང་སྐུ་གཟུགས་བཟང་པོ་ཟེར། ཏེ་སློབ་ཕྲུག་གིས་རང་ལུ་ཡང་ད་སྐུ་གཟུགས་བཟང་པོ་ལགས་སློབ་དཔོན་ཟེར་ཨ་ནི་ དེམ་ཅིག་སླབ་ཟེར། ཨ་ནི་འདི་མ་པ་ཨིན་ནི་འདི་ཆུང་ཀུ་ཨིན་མས་ལགས། ཏེ་ཨ་ནི་བཟུམ་ནང་ལས་ར་གཙོ་བོ་བཏོན་ཏེ་གི་སྦེ་ར་ལྷབ་བཅུག་དགོ་པས་ལགས། ནཱ་གིས་གསུངས་མི་འདི་བདེན་ལགས། ད་ང་བཅས་ཐིམ་ཕུག་སློབ་གྲྭ་ཆུང་བ་ནང་བཟུམ་ཅིག་འབད་བ་ཅིན་ད་སློབ་ཕྲུག་འདི་ཚུ་མང་ཆེ་ཤོས་ཅིག་ག་ར་རོགས་ཕམ་ཤེས་ཡོན་སྦོམ་བྱང་མི་ཙང་ཙང་ཨིན་ལགས། དེ་ལས་ལ་ལུ་ཅིག་ཚོང་འབྲེལ་གནམ་མེད་ས་མེད་སྦོམ་སྦེ་ཡོད་མི་ཙང་ཙང་འབད་ནི་འདི་གིས་དེ་འདི་ད་མ་པ་ཨ་ལུ་ཟེར་མེན་པས་ལགས། ད་རྒྱལ་ཁབ་ཀྱི་འགྱུར་བ་དང་བསྟུན་ཏེ་གི་སྦེ་ར་དེ་སྦེ་ཡར་སོ་ནུག་ལགས། ཨ་ལུ་གི་སྤྲོ་བ་ར་མང་ཆེ་ཤོས་ཅིག་ག་ར་ཨིང་སྐད་ནང་ཨིན་མས་ལགས། ཏེ་ང་བཅས་ཐིམ་ཕུག་སློབ་གྲྭ་ཆུང་བ་ནང་མ་པ་ཨིན་ནི་འདི་ཨིན་ལགས། ད་ཨ་ལུ་གིས་ར་ཕྱི་ཁ་ལས་འོང་མི་ནང་ལས་ར་ང་བཅས་ལས་སྦེ་གིས་ར་སྟོན་མི་དགོ་པས་ལགས། ཕྱི་ཁ་ལས་འོང་མི་ནང་ལས་ཁོང་སྤྲོ་བ་ར་ཨིང་སྐད་ནང་ཨིན་མས་པས་ལགས། ཁ་ཡང་ཨིང་སྐད་ནང་སླབ་མས་ལགས། ཞབས་ཁྲ་འཐེན་རུང་ཨིང་སྐད་ཨིན་མས་ལགས། ཏེ་ཡི་གུ་འབྲི་རུང་མ་པ་ལས་ར་ཨ་ཙི་ཨིང་སྐད་དྲག་པས་ལགས། ཏེ་ཨིན་རུང་ད་ང་བཅས་ཐིམ་ཕུག་སློབ་གྲྭ་ཆུང་བ་ནང་ང་བཅས་རྫོང་ཁ་གི་སྡེ་ཚན་སློབ་དཔོན་འདི་ཚུ་གིས་ག་དེ་འབད་ནི་ཡོད་ཟེར་བ་ཅིན་ད་ད་ཅི་ཞུ་དོ་བཟུམ་སྦེ་ཆེ་བའི་ནང་ལས་ར་འགོ་བཟུང་པོ་འདི་ནང་ལས་འགོ་བཙུགས་ཏེ་གི་སྦེ་ཏེ་ད་སློབ་རིམ་བློ་གསར་དང་དང་པ་གིས་འདི་འབད་མི་ཚུགས་ལགས། ད་གཉིས་པ་གསུམ་པ་བཞི་པ་ལྔ་པ་དྲུག་པ་འདི་ང་བཅས་སློབ་ཁང་ནང་ལྷོདཔ་ཅིག་ཏེ་དྲོ་པ་གི་ཐུན་རྗེ་བཙུན་འཇམ་དཔལ་དབྱངས་ཀྱི་ཐུན་འདི་བཏང་ནི་ཡོད་ལགས། ཨ་ནི་ང་བཅས་ར་གི་རྫོང་ཁ་སློབ་དཔོན་ཆ་ཁྱབ་ཀྱིས་ཁ་སླབ་ག་ར་བློ་རིག་ནང་ལུ་བྲིས། དེ་ལས་དེ་ཚུ་ག་ར་འདྲ་བཤུས་རྐྱབ་སྟེ་གི་སྦེ་ཏེ་སློབ་ཕྲུག་ཨ་ལུ་ཚུ་གི་ཀི་ཏབ་ཀྱི་གདོང་ཁར་རེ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 ་སྦེ་སྦྱར་ཏེ་གི་སྦེ་ཏེ་ག་ར་ཐུན་ལས་ར་འགོ་བཙུགས་ཏེ་དེ་ལས་ཉི་མ་ལྷོད་པ་ཅིན་སྟོང་མཆོད་ནང་ལས་སྟོང་མཆོད་ཨ་ནི་སྦེ་རང་གིས་བྲིས་ཅི། དེ་ལས་ཁོང་ར་གི་ཀི་ཏབ་ནང་སྦྱར་ཅི་སྦེ་ཏེ་ཨ་ནི་ཚུ་ཏེ་གཙོ་བོ་སྟོན་ཚུགསཔ་ཅིག་ཏེ་ང་བཅས་ཀྱིས་ད་རྫོང་ཁ་འདི་མ་ཉམས་ཅིག་སྦེ་ད་ཆོས་ཚན་ཨིན་ཟེར་བའི་གི་ཚུལ་རྐྱངམ་ཅིག་སྦེ་མེན་པར་སྤྱིར་བཏང་མ་པ་ལས་ར་རྫོང་ཁ་འདི་ཁག་ཆེ་ཟེར་ཨ་ལུ་ལུ་གོ་བ་སྤྲོད་ནི་དང་ཏེ་གོ་བ་སྤེལ་ཚུགསཔ་ཅིག་ཏེ་རྩ་ཁ་ཏེ་དྲག་དྲག་འགེངས་ཏེ་གི་སྦེ་ཏེ་ཨ་ནི་བཟུམ་སྦེ་ཐབས་ཤེས་སྟོན་དོ་ཟེར་ཞུ་ནི་ལགས། ད་ད་ལྟོ་ནཱ་སློབ་དཔོན་གྱིས་འབད་བ་ཅིན་ད་ཨ་ལུ་འདི་ཚུ་སློབ་ཁང་ནང་ལུ་འོང་མི་གི་ནམ་དུས་ལས་དྲོ་པ་ཐུན་ལས་འགོ་བཙུགས་ཏེ་གི་སྦེ་ཉི་མ་སྟོང་མཆོད་ཚུན་ཚོད་གོ་རིམ་སྒྲིག་སྟེ་གི་སྦེ་ཏེ་ཨ་ནི་སྦེ་ལྷབ་སྦྱང་འབད་བཅུག་པས་ཟེར་ཨིན་མས་པ་སྨོ་ལགས། ཏེ་ཨ་ནི་འབདཝ་ད་ཨ་ལུ་འདི་ཚུ་གི་ཁ་ཐུག་ལས་འདི་ནང་ལུ་རྫོང་ཁ་ལྷབ་ནི་གི་ཐད་ཁར་ལུ་སྤྲོ་བ་དང་དང་འདོད་ག་དེ་སྦེ་ར་འདུག་ག་ཨ་ནི་གི་སྐོར་ལས་ཅིག་ལགས། དེ་མ་པ་ད་ཕྲང་སྟེ་སྦེ་ར་ཞུཝ་ཨིན། དེ་ལས་ང་ར་གི་ཉམས་མྱོང་དང་འཁྲིལ་ཏེ་སྦེ་ར་ཞུཝ་ཨིན་ལགས། ཏེ་ཉམས་མྱོང་འདི་ག་ཅི་སྦེ་ཟེར་བ་ཅིན་ཨ་ལུ་འདི་ཚུ་ལུ་གཅིག་འདི་ཨ་ནི་ཨིན་མས་ལགས། ཁོང་ལུ་བསླབ་བྱ་འདི་བྱིན་ར་བྱིན་དགོ་པས་ལགས། ཁ་སྐད་བསླབ་བྱ་འདི་མ་བྱིན་པ་ཅིན་ཨ་ལུ་གིས་དང་མེད་སྦེ་སྡོད་མས་པ་ལགས། རྫོང་ཁ་འདི་བརྒྱ་ཆ་80་ལས་40་ཐོབ་པ་ཅིན་མཐར་འཁྱོལ་ཚུགསཔ་ཅིག་གིས་བཏུབ་ཟེར་ཁོང་གི་སེམས་ཁར་ལུ་ཨ་ནི་སྡོད་མས་པ་ལགས། ད་ང་བཅས་སློབ་གྲྭ་ནང་བཟུམ་ཅིག་འབད་བ་ཅིན་ང་གིས་འདི་ང་རའི་ཆོས་ཚན་འདི་མ་འབད་ཧེ་མ་ང་གིས་སྐར་ཆ་ལྔ་དེ་ཅིག་ལེན་སྦེ་རྫོང་ཁ་འདི་ག་དེ་སྦེ་ཁག་ཆེཝ་ཨིན་ན་ག་ཅི་སྦེ་ཁག་ཆེཝ་ཨིན་ན་ཁྱེད་ནཱ་ལས་ད་ཤེས་ཡོན་སྦྱང་སྟེ་གི་སྦེ་སློབ་རིམ་དྲུག་པ་མཐར་འཁྱོལ་བདུན་པ་བརྒྱད་པ་དེ་ལས་མཐོ་རིམ་ཤེས་ཚད་འདི་ཚུ་མཐར་འཁྱོལ་ཚརཝ་ད་ལུ་ད་ང་བཅས་གཡོག་ཅིག་ནང་འཛུལ་ནི་གི་དོན་ལུ་རྫོང་ཁ་འདི་ག་དེམ་ཅིག་ཁག་ཆེཝ་ཨིན་ན། རྫོང་ཁ་ཤེས་པ་ཅིན་ཁེ་ཕན་ག་དེ་སྦེ་ཡོདཔ་ཨིན་ན། རྫོང་ཁ་ཤེས་མི་གི་མི་འདི་ལུ་གུས་ཞབས་ག་དེ་སྦེ་ཡོདཔ་ཨིན་ན། གཞན་མི་གི་བརྩི་བཀུར་ག་དེ་སྦེ་ཡོདཔ་ཨིན་ན། གཡོག་གི་གོ་སྐབས་ག་དེ་སྦེ་ཡོདཔ་ཨིན་ན། ཨ་ནི་འདི་ཚུ་ག་ར་རང་གིས་ཨ་ནི་སྦེ་དུས་རྒྱུན་ཨ་རྟག་ར་ཨ་ལུ་འདི་ཚུ་ལུ་མ་ཆད་པར་སླབ་དགོ་པས་ལགས། ཏེ་ཨ་ནི་སྦེ་ཨ་རྟག་ར་མ་ཆད་པར་སླབ་པ་ཅིན་ཏེ་ཨ་ལུ་གིས་གོ་ནི་གི་ཨ་ནི་ཅིག་འདུག་ལགས། ཁོང་གི་རྣམ་ཅོ་ནང་སིམ་ནི་གི་ཨ་ནི་ཅིག་འདུག་ལགས། ཨ་ནི་འབད་ཞིནམ་ལས་ཁོང་གིས་སྤྲོ་བ་བསྐྱེདཔ་མས་ལགས། ད་ང་ར་བཟུམ་ཅིག་འབད་བ་ཅིན་སྨོ་ལགས། ང་ར་གིས་ད་རང་གི་ལོ་འདི་འགོ་བཙུགས་པའི་སྒང་ལས་ཨིང་སྐད་ནང་ཞུ་བ་ཅིན་བུཀ་ལོག་ཟེར་སླབ་མས་སྨོ་ལགས། རི་ཌིང་ལོག་ལགས། ཨ་ནི་ང་གིས་རྫོང་ཁ་གི་རི་ཌིང་ལོག་བཟོ་བཟོ་སྟེ་གི་སྦེ་ཨ་ལུ་རེ་རེ་ལུ་ཤོག་གྲངས་རེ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 ་བྱིན་མས་ལགས། བྱིན་སྦེ་ཁྱོད་ར་བུཀ་ག་དེམ་ཅིག་ལྷབ་ཚུགས་ལྷབ་ཟེར། ལྷག་དེབ་ག་དེམ་ཅིག་ལྷབ་ཚུགས་ལྷབ་ཟེར་ལགས། ཨ་ནི་ལྷག་དེབ་ལྷབ་ད་ལུ་ཨིན་ཅི་མིན་ཅི་ལྷག་དེབ་ཅིག་ཐེངས་མ་གཅིག་ཧ་མི་གོ་ཟེར། ལྷག་དེབ་ཉིནམ་རེ་ཤོག་གྲངས་རེ་ལྷབ་ད་རུང་བཏུབ་ཟེར། ཨ་ནི་ཁྱོད་ར་གིས་ཤོག་གྲངས་རེ་ལྷབ་མི་འདི་ཁྱོད་ར་གིས་ནཱ་ཐོ་བཀོད་དེ་གི་སྦེ་ཁྱོད་རའི་ཕམ་ལས་ས་ཡིག་ལེན་སྦེ་འབག་ཤོག་ཟེར། ཡང་ཕྱག་དམ་ལེན་ཏེ་གི་སྦེ་འབག་ཤོག་ཟེར། ཨ་ནི་འབག་འོང་ཞིནམ་ལས་དེ་ལས་ལོ་མཇུག་བསྡུ་ནི་ཁམས་ཅིག་ཁར་ལུ་ཤོག་གྲངས་ལྔ་ཡི་ཆེད་དུ་བྱིན་མི་འདི་ལེན་ཏེ་གི་སྦེ་དེ་ལས་ཨ་ནི་གྱངས་ཁ་རྐྱབ་སྟེ་སྦེ་ལོ་གཅིག་ནང་ལུ་ལྷག་དེབ་ག་གིས་མངམ་ལྷབ་མི་འདི་ལུ་ཏེ་ང་གིས་གསོལ་རས་བྱིན་ནི་ཡོད་ལགས། ཨ་ནི་འབདཝ་ད་ཨ་ལུ་ཆུང་ཀུ་འབད་ནི་འདི་ཁོང་གནམ་མེད་ས་མེད་ཨ་ནི་ཐོབ་མས་ལགས། སྟོབས་ཤུགས་ཐོབ་མས་པ་ལགས། ཨ་ནི་སྟོབས་ཤུགས་ཐོབ་སྟེ་གི་སྦེ་ཨ་ལུ་ཚུ་གིས་ང་ལས་ཤོག་གུ་འདི་ལེན་ཏེ་གི་སྦེ་ཁོང་ལྷག་དེབ་ལྷབ་ནི་ལུ་གནམ་མེད་ས་མེད་སྤྲོ་བ་བསྐྱེདཔ་མས་ལགས། ཏེ་ང་གིས་མ་ཤེས་པ་ཅིན་བཞག་ཟེར། ཁྱོད་ར་མ་ཤེས་མི་ལུ་ཁྱོད་ར་པི་སི་གིས་ཨ་ནི་སྦེ་བྲིས་ཏེ་གི་སྦེ་བཞག། ལོག་སྟེ་སློབ་གྲྭ་ནང་ལྷོདཔ་ད་ལུ་ང་བཅས་ཁ་སླབ་སྟེ་གི་སྦེ་ཨ་ནི་སྦེ་འབད་ནི་ཟེར། ཏེ་ཨ་ནི་འབདཝ་ད་ཁོང་གིས་ཅིག་འདི་ཨ་ནི་བསླབ་བྱ་འདི་ར་ཁག་ཆེ་དོ་བཟུམ་སྦེ་ཨ་ནེམ་ཅིག་མཇལ་ཡི་ལགས། ཏེ་དེ་འདི་ང་ར་གི་ཉམས་མྱོང་ཨིན་ཟེར་ཞུ་དོ་ལགས། ལགས་སོ་ལགས། ད་ནཱ་སློབ་དཔོན་གྱིས་ང་བཅས་ར་གི་ཁ་སྐད་རྫོང་ཁ་འདི་ཡར་རྒྱས་གཏང་ནི་གི་ཐབས་ཤེས་དང་ཐབས་ལམ་མ་བཏུབ་བཏུབ་སྦེ་བཏོན་ཏེ་གི་སྦེ་སློབ་ཕྲུག་འདི་ཚུ་གི་ཁ་ཐུག་ལས་ཏེ་འདི་ནང་ལུ་ཏེ་ད་ནཱ་གིས་བརྩམས་མི་གི་ལས་སྣ་འདི་ཚུ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་དོ་མས་སྨོ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་ད་གནས་སྐབས་དང་ཐབས་ཤེས་ཀྱི་ཐོག་ལས་སྦེ་ལས་རིམ་འདི་ཚུ་བརྩམས་ཏེ་གི་སྦེ་ང་བཅས་ར་གི་ཁ་སྐད་འདི་ཡར་རྒྱས་གཏང་ས་མཐོངམ་ད་ལུ་ངལ་རངས་མས་ཟེར་ཞུ་ནི་ལགས། གཅིག་འདི་ལགས་ད་རེས་ནངས་པ་ང་བཅས་ར་ག་ཏེ་ལས་ཕར་བལྟ་སྟེ་འབད་རུང་བཏུབ་པས་ལགས། དཔེ་འབད་བ་ཅིན་ད་ང་བཅས་ར་ཨ་ལུ་འདི་ཚུ་ལུ་བལྟ་སྟེ་འབད་རུང་བཏུབ་པས་སྨོ་ལགས། འདི་ནང་ལུ་ཁོང་གིས་ད་འགྲུལ་འཕྲིན་འདི་དཀྲོག་པའི་སྒང་ལས་འདི་ནང་ལུ་རྫོང་ཁ་གི་ད་ཞབས་ཁྲ་འབད་རུང་འདྲ། རྫོང་ཁ་གི་རྫོང་ཁ་དང་རིགས་འབྲེལ་བའི་གི་དོན་ཚན་གུ་ལུ་བལྟ་ནི་འདི་ཕར་བཞག། ཁོང་སྤྲོ་བ་མ་པ་ལས་མིན་ནུག་ལགས། ཏེ་ཨ་ནི་འབདཝ་ད་ཁོང་གིས་ སྤྱིར་བཏང་ག་ར་ཕམ་འདི་ཚུ་གཅིག་ཁར་འབོ་སྦེ་དེ་སྦེ་གནང་ནི་མེད་ལགས། ང་བཅས་ཕམ་རེ་རེ་དང་སློབ་དཔོན་སྦེ་ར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 ེ་སྦེ་དུས་ཚོད་བཏོན་ཏེ་གི་སྦེ་ད་རིས་ཕམ་10་དེ་ཅིག་དེ་ནངས་པ་ཕམ་10་དེ་ཅིག་ཨ་ནི་སྦེ་དུས་ཚོད་བཏོན་ཏེ་སྦེ་ཕྱེ་དོ་ལགས། ཏེ་ཨ་ནི་སྦེ་ཕྱེ་སྟེ་འབདཝ་ད་ང་ཕམ་ལུ་ཨ་ནི་སྦེ་ར་ཞུ་ནི་ཡོད་ལགས། ད་ང་རྫོང་ཁ་སློབ་དཔོན་ཨིན། ད་ནད་ཀྱི་ཚ་གྱང་འདི་ར་ད་ཁྱོད་ཨ་ལུ་འདི་གིས་རྫོང་ཁ་ག་དེ་སྦེ་ཤེས་འོང་ག་ག་དེ་སྦེ་འབད་ཚུགས་ག་ཟེར་ཨིན། ད་ཨ་ནི་འདི་ཨ་ལུ་གིས་ད་སློབ་གྲྭ་ནང་ལྷོད་ཞིནམ་ལས་རྫོང་ཁ་ཐེངས་མ་གཅིག་གུ་དེ་སྦེ་འདི་འབད་མི་ཚུགས། ཨིན་རུང་ཕམ་དང་སློབ་དཔོན་གྱི་རྒྱབ་སྐྱོར་ཨིན་ཟེར། ཕམ་གྱིས་ད་ཁ་སྐད་བསླབ་བྱ་འདི་བྱིན་ར་བྱིན་དགོ་ཟེར། ད་གཞན་མི་ག་ཅི་འབད་མ་ཚུགས་རུང་ཁྱིམ་ནང་ལྷོད་ཞིནམ་ལས་ཁ་རྫོང་ཁ་ནང་སླབ་ཟེར་སྨོ། ཨ་ལུ་དང་ཕམ་གྱི་བར་ན་གི་འབྲེལ་བ་འདི་ཨིང་སྐད་སྦེ་མེན་པར་ཁ་རྫོང་ཁ་ནང་ལས་སྦེ་སླབ་བཅུག་ཟེར། དེ་ལས་ད་ད་རེས་ནངས་པ་འདི་ད་BBS3་སྨོ་ལགས། རོགས་འབྲུག་རྒྱང་བསྒྲགས་ཀྱི་རྒྱང་མཐོང་གསུམ་པ་འདི་ནང་ལུ་བལྟ་བ་ཅིན་དེ་ནང་ག་ར་རོགས་ཨ་ནི་བཟུམ་རྫོང་ཁ་ཨ་ལུ་གི་ཀར་ཊུན་འདི་ཚུ་སྨོ་ལགས། ག་ནི་བ་ཡ་མཚན་ཆེན་པོ་སྲུང་བཏང་ནི་ཡོདཔ་ལོ། ཞབས་ཁྲ་འཐེན་ནི་ཡོདཔ་ལོ། དེ་ལས་ཚེ་སྲོག་གི་སྐོར་ལས་སླབ་ནི་ཡོདཔ་ལོ། ཏེ་གྱངས་ཁ་གི་སྐོར་ལས་སླབ་ཨ་ནི་བཟུམ་སྦེ་འདུག་ལགས། ཏེ་ང་གིས་ད་ཨ་ནི་འདི་ཚུ་བལྟ་བཅུག་ཟེར་ཨ་ནི་སྦེ་ང་ར་གིས་ཁོང་ལུ་ཨ་ནི་སྦེ་ཞུ་ནི་ཡོད་ལགས། དེ་སྦེ་ཞུཝ་ད་ལུ་ཏེ་རྒྱབ་སྐྱོར་གནང་མི་གིས་འདི་གནངམ་མས་ལགས། རོགས་རྒྱབ་སྐྱོར་གནང་མི་གིས་འདི་གནང་། ད་རུང་ཁོང་གིས་ང་བཅས་ལུ་དྲི་བ་འབད་རྗེས་ཟུར་འབད་འབད་ཏེ་གནངམ་མས་ལགས། རྒྱབ་སྐྱོར་མ་གནང་མི་འདི་འདི་མ་གནངམ་ར་འདུག་ལགས། ད་རུང་ག་དེ་སྦེ་སླབ་རུང་གནམ་མེད་ས་མེད་གནང་ད་མེད། དེ་ལུ་རྒྱབ་སྐྱོར་རེ་མེད་འབད་འབད་ག་གིས་འབད་སྡོད་མི་ཅིག་འདུག་ལགས། ཏེ་ཨ་ནི་འདི་ང་ར་གིས་ཏེ་ཨ་ནི་སྦེ་མནོཝ་མས་ལགས། གཙོ་བོ་ད་སློབ་དཔོན་རྐྱངམ་གཅིག་གིས་མེན་པར་ཕམ་དང་སློབ་དཔོན་གྱི་བར་ན་ལས་སྦེ་འབྲེལ་བ་འཐབ་ཐངས་དང་དེ་ལས་ཨ་ལུ་ལུ་རྒྱབ་སྐྱོར་འབད་ཐངས་ལུ་ར་ལེགསཔ་མས་ཟེར་མནོཝ་མས་ལགས། ཏེ་ཨ་ནི་སྦེ་ཕམ་གྱིས་ཁྱིམ་ནང་ལྷོདཔ་ད་སླབ། ང་བཅས་སློབ་དཔོན་གྱིས་སློབ་གྲྭ་ནང་ལྷོདཔ་ད་སླབ་པ་ཅིན་ཏེ་ཨ་ལུ་འདི་ལུ་མ་ཉན་མི་དཔེ་མ་པ་ལས་མི་སྲིད། ཨ་ནི་འབད་ནི་འདི་གིས་གཙོ་བོ་ར་ཕམ་དང་སློབ་དཔོན་གྱིས་ཨ་ལུ་ལུ་རྒྱབ་སྐྱོར་གནང་ཐངས་དང་དེ་ལས་རང་གི་ཁ་སྐད་བསླབ་བྱ་འབད་ཐངས་ལུ་ར་ལེགསཔ་མས་ཟེར་ཨ་ནེམ་ཅིག་མནོཝ་མས་ལགས། ད་ད་ཅི་ནཱ་གིས་ཏེ་སློབ་ཁང་ནང་ལུ་ཐབས་ཤེས་རྣམ་པ་སྣ་ཚོགས་སྦེ་བཏོན་ཏེ་གིས་སྦེ་ཨ་ལུ་འདི་ཚུ་ལུ་སློབ་སྦྱོང་གནང་ནི་ཡོད་ཟེར་གསུངས་དེས་པ་སྨོ་ལགས། མ་པ་སློབ་སྦྱོང་འདི་ཏེ་མིག་མཐོང་ལག་བཟུང་གི་སློབ་སྦྱོང་བཟུམ་ཅིག་སྦེ་ཨིན་མས་པ་སྨོ་ལགས། ད་རེས་ནངས་པ་ང་བཅས་ར་ད་ཤེས་རིག་གི་ལམ་ལུགས་གསརཔ་དང་འཁྲིལ་ཏེ་གིས་སྦེ་དེ་ནང་ལུ་ཨ་ལུ་འདི་ཚུ་ལུ་དཔེ་ཆ་སྟོན་པའི་གི་ནམ་དུས་ལུ་ཧེ་མ་འབད་བ་ཅིན་ད་སྦྱང་ཤིང་གུ་ལུ་བྲིས་ཨ་ལུ་འདི་གིས་མར་འདྲ་བཤུས་རྐྱབ་སྦེ་ཨ་ནི་སྦེ་སྡོད་འོང་པ་སྨོ་ལགས། ད་ཧེ་མ་བཟུམ་སྦེ་མེན་པར་འབད་ཞིན་ན་ལུ་ཤེས་རིག་གི་ལམ་ལུགས་གསརཔ་དང་འཁྲིལ་ཏེ་གིས་སྦེ་ག་ར་མིག་མཐོང་ལག་བཟུང་སྦེ་ཨ་ནི་སྦེ་ལྷབ་དགོ་ཟེར་ཨིན་མས་པ་ལགས། ཨ་ནི་འབདཝ་ད་ཏེ་ནཱ་གིས་མ་པ་མིག་མཐོང་ལག་བཟུང་གི་ཐོག་ལས་སྦེ་ར་ཨ་ནི་སྦེ་སློབ་སྟོན་གནངམ་ཨིན་མས་ལགས། ཏེ་ཨ་ནི་སློབ་སྟོན་གནང་མི་འདི་གིས་ཕན་ག་དེ་སྦེ་ར་ཐོགས་པས་ག། གྲུབ་འབྲས་འབད་བ་ཅིན་ག་དེ་སྦེ་ར་སྟོན་ཚུགས་པས་ག། ཨ་ནི་གི་སྐོར་ལས་ཅིག་ལགས། ད་དེ་འདི་ད་ང་བཅས་སློབ་ཕྲུག་ཨ་ལུ་ཚུ་ལུ་དཔེ་ཆ་སྟོན་མི་འགོ་བཙུགས་པའི་སྒང་ལས་ར་ད་ཐམ་ཕྲང་ས་ར་ཡང་སྦྱང་ཤིང་གུ་བྲིས་སྦེ་སྦེ་ཏེ་མར་འདྲ་བཤུས་རྐྱབ་སྦེ་ཨ་ནི་སྦེ་བཞག་བཞགཔ་མེད་ནི་འདི་གིས་ཨ་ནི་གི་དུས་ཚོད་ནང་ལུ་གྲུབ་འབྲས་ག་དེ་སྦེ་ཐོན་ཡི་ག་དེ་འདི་ད་ང་གིས་ཞུ་མི་ཤེས་པས་སྨོ་ལགས། ག་ཅི་སྦེ་ཟེར་བ་ཅིན་ང་ར་ལག་ལེན་འཐབ་འཐབ་མེད་ནི་འདི་གིས་ལགས། ད་ལྟོ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ང་ཐིམ་ཕུག་སློབ་གྲྭ་ཆུང་བ་ནང་ད་ལོ་ལྔ་དེ་ཅིག་འགྱོ་དོ། ཨ་ནི་གི་རིང་ག་འདི་ད་ཐམ་ཕྲང་ས་སྦྱང་ཤིང་གུ་འདྲ་བཤུས་རྐྱབ་ནི་མེན་པར་ད་ད་ཅི་ཞུ་དོ་བཟུམ་སྦེ་ཐབས་ཤེས་རྣམ་པ་སྣ་ཚོགས་ཀྱི་སྐོར་ལས་སྦེ་ར་ཏེ་དེ་སྦེ་ར་མཛད་དགོ་ཟེར་ཞུ་ནི་ལགས། ག་ཅི་སྦེ་ཟེར་ན་སློབ་ཕྲུག་ཨ་ལུ་ཚུ་གིས་སྤྲོ་བ་བསྐྱེདཔ་མས་པ་ལགས། ཐམ་ཕྲང་ས་སྦྱང་ཤིང་གུ་བྲིས་སྦེ་འདྲ་བཤུས་རྐྱབ་ནི་འདི་ཨིན་པ་ཅིན་ཧ་མ་གོ། དེ་ལས་འདྲ་བཤུས་རྐྱབ་ནི་ཁོང་སྤྲོ་བ་མེད། དེ་ལས་ཡུདཔ་ཅིག་ལུ་ཨ་ལུ་ཉམ་ཐག་གཉིད་དུ་རྐྱབ་སྦེ་ཁོང་གིས་སྤྲོ་བ་ར་མི་བསྐྱེད་པས་ལགས། ཏེ་ཨ་ནི་འབད་ནི་འདི་གིས་ཁྲེ་ཁྲེ་ཞབས་ཁྲ་སྦེ་སྟོན། ཁྲེ་ཁྲེ་ཕྱི་ཁར་ཁྱོད་ལུ་འགྱོ། ཁྲེ་ཁྲེ་རང་གི་གློག་རིག་ལེབ་ཊོབ་འདི་ཚུ་འབག། དེ་ལས་མར་ལུ་ཨ་ནི་སྒྲ་གཟུངས་ནང་ལུ་བཙུགས་ཏེ་གིས་སྦེ་ཁོང་ལུ་གློག་བརྙན་སྦེ་སྟོན། དེ་ལས་ཁྲེ་ཁྲེ་རང་གི་ཆོས་ཚན་དང་གཅིག་ཁར་འབྲེལ་བ་ཡོད་པའི་གི་གློག་བརྙན་ཨ་ཙི་འགྱུར་བ་ཚ་སུ་སྦེ་ཡོད་མི་འདི་ཚུ་སྟོན། ཨ་ནི་སྦེ་ངང་ལས་ཏེ་ཨ་ལུ་གིས་སྤྲོ་བ་བསྐྱེད་སྦེ་སྦེ་ལྷབ་མས་པ་ལགས། ཨ་ནི་འབདཝ་ད་ལུ་ཏེ་གྲུབ་འབྲས་འདི་ཏེ་ད་ལྟོ་ཚུན་ཚོད་འདི་གྲུབ་འབྲས་ལེགས་ཤོམ་སྦེ་ར་ཐོན་ཡི་ཟེར་ཞུ་ནི་ལགས། ད་ནཱ་ད་ལྟོ་སློབ་དཔོན་གྱིས་འབད་བ་ཅིན་ད་ཡོངས་འབྲེལ་གྱི་ཐོག་ལས་རྫོང་ཁ་གི་ཞབས་ཁྲ་འབད་རུང་འདྲ་སྨོ་ལགས། སྲུང་འབད་རུང་འདྲ་འདི་ཚུ་འཚོལ་ཏེ་གིས་སྦེ་ཏེ་ཨ་ལུ་འདི་ཚུ་ལུ་སློབ་སྟོན་མ་བཏུབ་བཏུབ་སྦེ་གནང་དོ་ཟེར་ཨིན་མས་ལགས། ཨ་ནི་སྦེ་སློབ་སྦྱོང་གནང་མི་འདི་གིས་ཨ་ལུ་འདི་ཚུ་ལུ་ཕན་ག་དེ་སྦེ་ར་ཐོགས་པས་ག་སྨོ་ལགས། གཅིག་འདི། ཏེ་གཅིག་འདི་ད་ང་བཅས་ར་ནཱ་རྒྱལ་ས་ལྟེ་བ་ལུ་དཔེ་ཆ་ལྟ་མི་གི་ཨ་ལུ་ད་ཁྲོམ་ཚུ་ནང་ལས་ཕར་ལུ་དཔེ་ཆ་ལྟ་མི་གི་ཨ་ལུ་དང་ཏེ་གཡུས་སྒོ་ལས་ཕར་ལུ་ཏེ་དཔེ་ཆ་ལྟ་མི་གི་ཨ་ལུ་གཉིས་ཀྱི་བར་ན་ལུ་གཞན་མི་གི་ཆོས་ཚན་གྱི་ཐད་ཁ་ལས་འདི་སླབ་དགོཔ་ཅིག་མིན་ནུག་སྨོ་ལགས། ཏེ་འདི་ནང་ལུ་ག་ར་ཧ་ལམ་ཅིག་ཅོག་ར་གཅིག་སུ་ཅིག་སྦེ་ཨ་ནི་སྦེ་ལྷབ་དོ་འོང་ལགས། ཨིན་དེ་འབད་སུ་ཅིག་རུང་ཏེ་རྫོང་ཁ་ལྷབ་སྦྱང་འབད་ནི་གི་ཐད་ཁ་ལུ་འབད་བ་ཅིན་ཏེ་ནཱ་ཁྲོམ་ཚུ་གི་ཨ་ལུ་འདི་ཚུ་གིས་ལྷབ་ནི་དང་འདི་ནང་ལུ་སྦྱང་བ་འབད་ནི་གི་ཐད་ལས་འབད་རུང་འདྲ་རྫོང་ཁ་གི་ཆོས་ཚན་འདི་ལུ་ཏེ་དང་འདོད་ག་དེ་སྦེ་ར་བསྐྱེདཔ་མས་ག། ཨ་ནི་སྐོར་ལས་ཅིག་གསུང་གནང་ཟེར་ལགས། ད་ཨིན་ལགས། ཏེ་འདི་ནཱ་གིས་གསུང་དོ་བཟུམ་སྦེ་ཡོངས་འབྲེལ་ནང་ལས་ད་ཁྲེ་ཁྲེ་ཞབས་ཁྲ་སྟོན། ཁྲེ་ཁྲེ་གློག་བརྙན་དགོད་བྲ་སི་སི་རེ་སྟོན་སྦེ་འབདཝ་ད་ཏེ་དེ་ལུ་ཁྱད་པར་འདུག་ལགས། ག་ཅི་སྦེ་ཟེར་ན་ཨ་ལུ་གིས་ང་བཅས་སློབ་དཔོན་ཨིན་ཟེར་ཁོང་གི་གདོང་ཁ་ལས་ལོང་སྦེ་སློབ་སྦྱོང་འབད་མི་འདི་དང་དེ་ལས་རོགས་ཨ་ལུ་གིས་རང་ས་ནས་གློག་བརྙན་བལྟ་སྦེ་འབད་མི་འདི་ལུ་གནམ་མེད་ས་མེད་ཁྱད་པར་འདུག་པ་ལགས། ཏེ་དེ་གིས་ཁོང་གི་ཨ་ནི་སྤྲོ་བ་འདི་ར་མ་འདྲཝ་ཅིག་སྦེ་བསྐྱེདཔ་མས་ལགས། ང་བཅས་སློབ་དཔོན་གྱིས་སྟོན་མི་འདི་འོག་ལས་ཁོང་གིས་ད་ཨ་ནི་སྦེ་ཨ་ནི་གློག་བརྙན་ཐུང་ཀུ་རེ་ཨ་ནི་སྦེ་བལྟ་ནི་ཨིན་ཟེར་ང་ལས་ཏེ་དེ་ལུ་རོགས་ཚོར་སྣང་ར་མ་འདྲཝ་ཅིག་སྦེ་ཁོང་གི་ཨ་ནི་གདོང་ཁ་ལུ་དགའ་འཛུམ་ར་ཨ་ཙི་ཙི་ཨ་ནི་སྦེ་གནམ་མེད་ས་མེད་ས་ལང་སྟེ་གིས་སྦེ་ཨ་ནི་སྦེ་བསྐྱེདཔ་མས་པ་ལགས། ཨ་ནི་འབདཝ་ད་ལུ་དེ་ལུ་ཁྱད་པར་འདུག་ཟེར་ཞུ་ནི་ལགས། དེ་ལས་དྲི་བ་གཉིས་པ་འདི་འབད་བ་ཅིན་ད་མཐའ་ཟུར་གྱི་གཡུས་ཁ་ལས་ཕར་ཡོན་ཏན་སྦྱང་མི་ཨ་ལུ་དང་དེ་ལས་ ཁྲོམ་ཁ་ལས་ཕར་དཔེ་འབད་བ་ཅིན་ནཱ་རྒྱལ་ས་ལྟེ་བ་ལས་ཕར་ཡོན་ཏན་སྦྱང་མི་གི་ཨ་ལུ་ཚུ་གི་བར་ན་འདི་ད་ག་ཅི་ཐད་ལས་འབད་རུང་ཁྱད་པར་གནམ་མེད་ས་མེད་ཁྱད་པར་ཆགསཔ་མས་ལགས། ཏེ་ག་དེ་སྦེ་སྨོ་ཟེར་བ་ཅིན་ད་རྫོང་ཁ་གི་ཐད་ལས་འབད་བ་ཅིན་འདི་ད་རུང་ཕྲང་སྦེ་ཞུ་དགོ། ད་གཞན་ཨ་ནི་གྲོང་གསེབ་གཡུས་ཁ་ལས་ཕར་ལྷབ་མི་གི་ཨ་ལུ་འདི་ཚུ་དྲག་པས་ལགས། རྫོང་ཁ་འདི་ག་ཅི་ཟེར་བ་ཅིན་རོགས་ཁོང་ཕར་དྲོ་པ་སློབ་གྲྭ་ནང་འོང་། དེ་ལས་ཕྱི་རུ་སློབ་གྲྭ་མཇུག་བསྡུ་ཞིནམ་ལས་སྡོད་ས་གཡུས་ཁར་འབད། འབྲེལ་བ་འཐབ་ས་གཡུས་ཁར་འབད། ཏེ་ག་ཅི་འབད་རུང་གཡུས་ཁར་འབད་ནི་འདི་གིས་ཁ་སླབ་ཐངས་ཅིག་འབད་རུང་དེ་ལས་ཨ་ནི་སྦེ་ད་ལཱ་ཅིག་འབད་དགོ་རུང་དེ་ལས་ལམ་ཅིག་འགྱོ་དགོ་རུང་ག་ཅི་འབད་རུང་གཡུས་ཁའི་ཨ་ལུ་ཚུ་ར་དྲག་པས་ལགས། ཏེ་ད་ང་བཅས་ཁྲོམ་ཁའི་ཨ་ལུ་ཚུ་གིས་ཏེ་ཡང་རྫོང་ཁ་དག་ཏོག་ཏོ་སྦེ་སླབ་མི་ཚུགས་པས་ལགས། ཏེ་སླབ་ཤེས་མི་འདི་ཚུ་གིས་སྤྲོ་བ་མི་སྐྱེ་བས་ལགས། ད་ཨ་ཙི་ཙི་ཨ་ནཱ་ལས་ད་ལམ་རེ་འགྱོ་དགོ་པས་འབད་བ་ཅིན་ད་ང་བཅས་ནཱ་ཁྲོམ་ཁར་སྡོད་མི་ཨ་ལུ་འདི་ཚུ་འདི་ད་ག་ཏེ་འགྱོ་རུང་རང་རང་སོ་གི་སྣུམ་འཁོར་ཡོད་ནི་འདི་གིས་ཏེ་ལམ་ཡང་གནམ་མེད་ས་མེད་འགྱོ་མི་ཚུགས་པས་ལགས། ཨ་ནི་འབདཝ་ད་ལུ་ད་ག་ཅི་གི་ཐད་ཁར་ལས་འབད་རུང་ཁྲོམ་ཁར་ཡོད་མི་གི་ཨ་ལུ་དང་དེ་ལས་གཡུས་ཁ་ལས་ཕར་སྡོད་མི་གི་ཨ་ལུ་གི་བར་ན་འདི་ད་གནམ་མེད་ས་མེད་ཁྱད་པར་འདུག་ཟེར་ཞུ་ནི་ལགས། ད་རྫོང་ཁ་གི་ཐད་ལས་འབད་བ་ཅིན་འདི་ཏེ་གཡུས་ཁར་སྡོད་མི་གི་ཨ་ལུ་འདི་ཚུ་གིས་རྫོང་ཁ་སླབ་ནི་ནང་ཡང་ཐར་ཐོར་མིན་ནུག་ལགས། ད་ལྟ་རྒྱ་མཐོང་རྒྱ་དེ་ལས་མི་གི་བར་ན་ལས་ཕར་འབྲེལ་བ་འཐབ་ཐངས་ད་ཨིང་སྐད་ནང་ཞུ་བ་ཅིན་ཨེགསི་པོ་ཞར་སྨོ་ལགས། ཨ་ནི་འདི་ཚུ་འབད་བ་ཅིན་ཏེ་ཁྲོམ་ཁའི་ཨ་ལུ་བཟུམ་ཅིག་གཡུས་ཁའི་ཨ་ལུ་འདི་ཚུ་མ་པ་ལས་མི་ཐོབ་པས། ད་ཨ་ནི་གི་བར་ན་གནམ་མེད་ས་མེད་ཁྱད་པར་འདུག་ཟེར་མནོཝ་མས་ལགས། དེ་དང་གཅིག་ཁར་ལུ་ལགས་ཏེ་ང་བཅས་ཀྱི་ས་གནས་འཐུས་མི་ཐད་ཁར་ལས་ཕར་ལུ་ལས་རིམ་གསན་མི་གི་ཕམ་འབད་རུང་ཡང་འདྲ་སྨོ་ལགས། དེ་ལས་སློབ་ཕྲུག་ཨ་ལུ་འདི་ཚུ་འབད་རུང་ཡང་འདྲ་ལགས། དེ་ནང་ལུ་རྫོང་ཁ་གི་ཁ་སྐད་འདི་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་དེ་ནང་ལུ་སྤྲོ་བ་བསྐྱེད་དགོ་པའི་གི་ནང་ལས་ཏེ་ད་བརྩོན་ཤུགས་བསྐྱེད་དེ་གིས་སྦེ་ལྷབ་སྦྱང་འབད་དགོཔ་འདི་ཁག་ཆེ་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་གི་ཁ་སྐད་རྫོང་ཁ་འདི་ཡར་རྒྱས་གཏང་ཐབས་ལུ་ཏེ་ད་ནཱ་གི་གནས་སྐབས་འབད་རུང་ཡང་འདྲ་སྨོ། ཡང་ཅིན་བསམ་འཆར་འབད་རུང་ཡང་འདྲ་ལགས། འདི་ཅིག་བསྐྱེད་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ལགས། ད་བསམ་འཆར་ཟེར་རུང་ང་ར་གིས་གཞན་མི་ལུ་བསམ་འཆར་བསྐྱེད་ནི་དང་དེ་ལས་ཁ་སྐད་བསླབ་བྱ་བྱིན་ནི་འདི་ཚུ་འདི་ཏེ་འོས་འབབ་ང་ར་ལུ་མེད་ལགས། ཏེ་ང་ར་རྫོང་ཁ་སློབ་དཔོན་ཅིག་འབད་འབད་རུང་ཨིན་རུང་ད་ལྟོ་ང་གིས་ང་བཅས་ར་ལོ་ལྔ་གི་རིང་ལུ་ཨ་ལུ་དང་གཅིག་ཁར་འབྲེལ་བ་འཐབ་སྟེ་ཆོས་སྲིད་འདི་རྫོང་ཁ་འབད་སྟོན་ནི་གི་དཔེ་ཆ་འདི་རྫོང་ཁ་འབད་འབདཝ་ད་ལུ་དེ་ནང་ལུ་ག་ཅི་མཐོང་ཡི་ཟེར་བ་ཅིན་ད་གཙོ་བོ་ར་ང་བཅས་ར་མ་འོངས་པ་ནང་ཨ་ལུ་འདི་ཚུ་ལུ་ད་ལྟོ་ན་གཞོན་ཨ་ལུ་འདི་ཚུ་རྫོང་ཁ་འདི་ཨ་ཙི་ཙི་ཨོ་ཏོག་ཏོ་ཅིག་ཤེསཔ་བཟོ་དགོ་པས། ཏེ་རྫོང་ཁ་འདི་ཁག་ཆེཝ་ཡོད་ཟེར་ཁོང་གིས་ཧ་གོ་དགོ་པས་ཟེར་མནོ་བ་ཅིན་ཏེ་དེ་ཚུ་ལུ་ད་ཅི་ཞུ་དོ་བཟུམ་སྦེ་ཨིན། ཁ་སྐད་བསླབ་བྱ་འདི་དང་དེ་ལས་ག་ཅི་འབད་རུང་འབྲེལ་བ་འཐབ་ཐངས་ཁ་སླབ་ཐངས་ག་ཅི་འབད་རུང་ཨིང་སྐད་འདི་མེན་པར་ཨིང་སྐད་ལུ་བཀོད་དོ་བཟུམ་སྦེ་ར་རྫོང་ཁ་ནང་བཀོད་པ་ཅིན་ཏེ་དེ་འདི་ད་ཨ་ལུ་ཚུ་གིས་འབད་རུང་ཨིང་སྐད་ལུ་སྤྲོ་བ་བསྐྱེད་དོ་བཟུམ་སྦེ་རྫོང་ཁ་ཡང་དེ་སྦེ་བཀོད་འོང་ཟེར་དེ་སྦེ་ར་མནོཝ་མས་ལགས། དེ་ལས་གཅིག་འདི་ཏེ་ད་ཕར་རོགས་ལུ་སླབ་སྦེ་རྐྱངམ་ཅིག་བཞགཔ་མེན་པར་ང་རའི་བུ་ཚུ་གི་ཕམ་ཅིག་འབད་ནི་འདི་གིས་ཏེ་ང་ར་གི་བུ་ཚུ་ལུ་ང་ར་གིས་འབད་ནི་ཡོད་ལགས། སློབ་གྲྭ་ནང་འབད་བ་ཅིན་རོགས་ཨིང་སྐད་དུས་ཚོད་ནང་ཨིང་སྐད་ར་རྐྱབ། ཏེ་ཁྱིམ་ནང་ལྷོད་ཞིནམ་ལས་ཨིང་སྐད་འདི་མེན་པར་ཁ་འབད་རུང་རྫོང་ཁ་ནང་སླབ། དེ་ལས་སྲུང་བཏང་ཅི་རུང་ཕྱི་རུ་མལ་ཆ་ནང་འཛུལ་སྲུང་བཏང་ཅི་རུང་སྲུང་གི་ཀི་དེབ་འདི་རྫོང་ཁ་འབག། ད་ཨིང་སྐད་འདི་ཁོང་བར་ཁ་ཞུ་ཁར་ག་དེ་སྦེ་ལྷབ་ཡར་ནུག་མས་ལགས། ཨ་ནི་འབདཝ་ད་རྫོང་ཁ་གི་སྲུང་རེ་བཏང་ཁྲིག་ཁྲི་ཧག་དེབ་ནང་ལས་ལྷག་ཅིན་ཏེ་ཁྲིག་ཁྲི་རང་གིས་ཤེས་མི་སྲུང་འདི་ཚུ་བཏང་སྦེ་འབདཝ་ད་ཏེ་ཁོང་གིས་མ་པ་ལས་ར་རང་བཞིན་མེད་པར་ར་སྤྲོ་བ་བསྐྱེད་དེ་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་མ་འོངས་ང་བཅས་ན་གཞོན་འདི་ཚུ་ལུ་ཤུལ་ལས་ཡ་ཏེ་ང་བཅས་ཕམ་གྱི་སྐབས་ལུ་རྫོང་ཁ་ཟེར་མི་ཅིག་ཡོད་ལོ་ཟེར་མིག་གིས་མཐོང་ནི་གི་རྐྱངམ་ཅིག་སྦེ་མེན་པར་རྫོང་ཁ་འདི་ཨ་ནེམ་ཅིག་ཁག་ཆེ། རྫོང་ཁ་ཟེར་མི་འདི་ཨ་ནི་བཟུམ་ཅིག་སླབ་ཨིན། དེ་གི་དོན་ལུ་ཨ་ནི་སྦེ་འབད་དགོ། ཏེ་ང་བཅས་རྒྱལ་ཁབ་ནང་ཨ་ནེམ་ཅིག་ཁག་ཆེ། ང་བཅས་ཁ་སྐད་འདི་ར་རྫོང་ཁ་ཨིན་ཟེར་ད་ལྟོ་ང་བཅས་ཀྱིས་ལག་ལེན་འཐབ་སྟེ་ཡོད་མི་འདི་ཤུལ་མ་རང་གི་མ་འོངས་རང་གི་བུ་གཞི་འདི་ཚུ་ལུ་ཏེ་ཅོག་ར་གཅིག་སྦེ་ད་ལྟོ་ག་ལག་ལེན་འཐབ་མི་འདི་ཤུལ་ལས་རང་གི་ཨ་ལུ་འདི་ཚུ་ལུ་དེ་སྦེ་སྤྲོད་དགོ་ཟེར་མནོ་བ་ཅིན་གཙོ་བོ་ར་ཁ་སྐད་བསླབ་བྱ་འདི་དང་ལག་ལེན་འཐབ་ཐངས་འདི་ར་ཁག་ཆེ་ཟེར་དེ་སྦེ་མནོཝ་མས་ཟེར་ཞུ་ནི་ལགས། ལགས་སོ་ལགས། ད་འདི་དང་གཅིག་ཁར་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་གཡག་ཤི་ཀོ་ཕ་ཤི་བུ་གིས་བཟུང་མི་འདི་དེ་ཅིག་ར་ཨིན་མས་སྨོ་ལགས། ཏེ་ང་བཅས་ར་ད་ལྟོ་ཡོད་པའི་གི་ལམ་ལུགས་ཟེར་ད་དེ་ལས་ཁ་སྐད་བཟངམ་འདི་ཏེ་ང་བཅས་ར་གི་བུ་གཞི་འདི་ཚུ་ལུ་སྤེལ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་མ་འོངས་ཀྱི་ཏེ་སྲོག་ཤིང་འདི་རྒྱུན་སྐྱོང་འཐབ་ཟེར་རུང་དེ་ཅིག་ར་འོང་ནི་མས་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ས་གནས་འཐུས་མི་ཐད་ཁར་ལས་ཕར་ལུ་ལས་རིམ་གསན་མི་ཡོངས་ཀྱིས་ང་བཅས་ར་གི་ཁ་སྐད་རྫོང་ཁ་འདི་ག་དེ་ཅིག་ཁག་ཆེ་ག་དང་ད་འདི་སློབ་གྲྭ་ནང་ལུ་རྐྱངམ་ཅིག་སྦེ་ལྷབ་སྦྱང་འབད་བཞག་ནི་མེན་པར་འབད་ཞིནམ་ལས་ཏེ་ཁྱིམ་ནང་ལྷོད་པའི་གི་ནམ་དུས་ལུ་ཡང་ཏེ་ང་བཅས་ར་གི་ཁ་སྐད་རྫོང་ཁ་འདི་ལུ་དང་འདོད་བསྐྱེད་དགོཔ་དང་ཏེ་འདི་ལག་ལེན་འཐབ་དགོཔ་འདི་ག་ནི་བ་ཁག་ཆེཝ་ཨིན་མས་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ད་རེས་ཀྱི་ཤེས་རིག་གི་ལས་རིམ་ཕུལ་ནི་གི་དུས་ཚོད་འདི་ཨ་ནེ་ཅིག་སྦེ་ཚང་མི་མས་ཟེར་ཞུ་ནི། ཏེ་ནཱ་ལས་འབད་གེ་ང་བཅས་ཀྱིས་ཞུ་དགོ་པའི་བཞིན་དུ་ལས་རིམ་ནང་ལུ་བཅའ་མར་གཏོགས་རྫོང་ཁ་ཁག་ཆེ་བའི་གི་སྐོར་ལས་བསླབ་སྟོན་དང་དེ་ལས་འདི་ནང་ལུ་ཁ་སྐད་བཟངམ་གནང་མི་འདི་ལུ་གནམ་མེད་ས་མེད་དགའ་ཚོར་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ས་གནས་འཐུས་མི་ཐད་ཁར་ལས་ཕར་རྒྱང་བསྒྲགས་ཉན་གསན་ཞུ་མི་ག་ར་ལུ་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་རྣམ་རྒྱལ་ཆོས་སྒྲོན་གྱིས་བཀའ་དྲིན་ཆེ་ཟེར་ཞུ་ནི། ད་ལྟོ་ཆུ་ཚོད་5་དང་སྐར་མ་30་གི་ཤེས་རིག་གི་ལས་རིམ་ནང་ལུ་ཏེ་སློབ་ཕྲུག་ཚུ་གིས་ཏེ་རྫོང་ཁ་ཆོས་ཚན་ལྷབ་སྦྱང་འབད་ནི་ནང་ལུ་སྤྲོ་བ་དང་དང་འདོད་དང་ཏེ་ཕམ་དང་སློབ་དཔོན་ཚུ་གིས་རྒྱབ་སྐྱོར་ཚུ་ག་དེ་སྦེ་ར་གནང་དགོཔ་ཨིན་ན་གི་སྐོར་ལས་ལས་རིམ་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ལགས། ཏེ་དོ་རུང་ཆུ་ཚོད་6་ལུ་འབད་བ་ཅིན་གནས་ཚུལ་ཁྱབ་བསྒྲགས་ཕུལ་འོང་། ཏེ་དེ་མ་ལན་ཚུན་ཚོད་ཀྱི་བར་ན་ལུ་ཐུགས་སྤྲོ་བའི་གི་གླུ་གཞས་ཚུ་ཕུལ་གེ་ཟེར་ཞུ་གེ་ལགས། ད་ལྟོ་གི་གླུ་གཞས་འདི་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་མི་འདི་ཏེ་འཇིགས་མེད་དངོས་གྲུབ་དང་ཚེ་རིང་ཆོས་སྐྱིད་ཀྱིས་འཐེན་ཏེ་ཡོད་མི་འདི་ད་སྤྲོ་བའི་སྒོ་ལས་སྦེ་སྙན་གསན་ཏེ་བཀའ་དྲིན་བསྐྱང་གནང་ལགས། རྒྱལ་གཞུང་རྩིས་ཞིབ་དབང་འཛིན་འདི་འབྲུག་ལུ་རྩ་ཁྲིམས་ཅན་གྱི་གཙུག་སྡེ་ཚུ་གི་གྲས་ལས་གཅིག་ཨིནམ་ད་གཙུག་སྡེ་འདི་སྤྱི་ལོ་1953ལུ་གཞི་བཙུགས་འབད་ནུག། ཏེ་རྩ་ཁྲིམས་ཅན་གྱི་ཡིག་ཚང་འདི་མི་མང་ལག་ལེན་ཚུ་ནང་དངོས་ཡོད་ཀྱི་གནས་གོང་དང་གཞུང་སྐྱོང་ལེགས་ལྡན་ཡར་དྲག་བཏང་སྟེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་མི་སྡེའི་རེ་འདུན་ཚུ་སྒྲུབ་ནི་ནང་ཕན་འདེབས་འབད་མི་བློ་གཏད་ཅན་གྱི་མངོན་མཐོའི་རྩིས་ཞིབ་གཙུག་སྡེ་ཅིག་སྦེ་གཞི་བཙུགས་འབད་ནུག། དེ་བཟུམ་སྦེ་རྒྱལ་གཞུང་རྩིས་ཞིབ་དབང་འཛིན་འདི་འགན་འཁྲི་དང་དྭངས་གསལ་དེ་ལས་དོན་སྨིན་ཅན་གྱི་ཞབས་ཏོག་སྤྲོད་ནི་ནང་ཕན་འདེབས་འབད་མི་རང་དབང་ཅན་གྱི་རྩ་ཁྲིམས་ཅན་གྱི་འདུ་ཚོགས་ཅིག་ཨིན། ཏེ་གཙུག་སྡེ་འདི་གིས་རྩ་བ་གསུམ་གྱི་མཐའ་དོན་ལུ་འཇིགས་སྣང་དང་མཐུན་འགྱུར་ཡང་ན་ཕྱོགས་ལྷུང་མེད་པར་རྩིས་ཞིབ་རྐྱབ་སྟེ་མི་མང་ལས་སྡེ་ཚུ་ནང་དོན་སྨིན་ཅན་གྱི་གྲོས་ཐག་བཅད་ནི་ནང་ཕན་འདེབས་འབད་ནི་གི་དོན་ལུ་དུས་ཐོག་དང་ཁུངས་ལྡན་དེ་ལས་སྤུས་ཚད་ཅན་གྱི་རྩིས་ཞིབ་ཞབས་ཏོག་ཚུ་ཕུལ་དོ་ཡོདཔ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་འདི་སྤྱི་ལོ་1953ལུ་གཞི་བཙུགས་འབད་ཞིནམ་ལས་རྩིས་ཞིབ་ཡོངས་ཁྱབ་དང་པ་འདི་ཁྲིམས་སྤྱི་བློན་པོ་བགྲེསཔ་བསོད་ནམས་སྟོབས་རྒྱས་དང་སྤྱི་ལོ་1991ལས་སྤྱི་ལོ་1997ཚུན་རྩིས་ཞིབ་ཡོངས་ཁྱབ་འདི་དྲག་ཤོས་སྐྱིད་ཆུ་རྡོ་རྗེ་དང་དེ་གི་ཤུལ་ལས་རྩིས་ཞིབ་ཡོངས་ཁྱབ་བློན་པོ་དབང་འདུས་ནོར་བུ་དང་སྤྱི་ལོ་2000ལས་དྲག་ཤོས་ཀུན་བཟང་དབང་འདུས་ཀྱིས་མཛད་ནུག། ཏེ་སྤྱི་ལོ་2005ལས་སྤྱི་ལོ་2015ཚུན་རྩིས་ཞིབ་ཡོངས་ཁྱབ་དྲག་ཤོས་ཨོ་རྒྱན་ཚེ་དབང་གིས་མཛད་མི་འདི་ལོ་གྲངས་མཐོ་ཤོས་ཅིག་ཨིནམ་ད་སྤྱི་ལོ་2015སྤྱི་ཟླ་བདུན་པའི་ནང་ལས་སྤྱི་ལོ་2020ཚུན་རྩིས་ཞིབ་ཡོངས་ཁྱབ་ཚེ་རིང་སྐལ་བཟང་གིས་ཕྱག་ཞུ་ཡི། དེ་ལས་སྤྱི་ལོ་2020སྤྱི་ཟླ་10པ་ལས་རྩིས་ཞིབ་ཡོངས་ཁྱབ་འདི་རྒྱལ་པོའི་གཟིམ་དཔོན་ཡིག་ཚང་ནང་གཟིམ་དཔོན་འོགམ་སྦེ་ཕྱག་ཞུ་མི་བཀྲ་ཤིས་བསྐོ་བཞག་གནང་སྟེ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་འདི་པདྨ་མགོན་པོ་གིས་ལྷག་སྟེ་ཕུལ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་པའི་འཕགས་པའི་དགེ་འདུན་ཚུ་ད་རིས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་གནང་ཡི། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལོ་གཅིག་མ་ལངམ་ཅིག་གི་ནང་འཁོད་ཞི་གཡོགཔ་ཚུ་གི་འགྲོ་འགྲུལ་དང་ཉིན་ལྟར་གྱི་འཐུས་དངུལ་ཀྲམ་ས་ཡ་14ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཏེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་གཙོས་ཏེ་འཕགས་པའི་དགེ་འདུན་ཚུ་དང་བྱིན་ཅན་གྱི་ནང་སྡེ་ཚུ་ད་རིས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་གནང་ཡོདཔ་ཨིན། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་གྱི་ལམ་ལུགས་དང་འཁྲིལ་ཏེ་ཁ་ཙ་དགུང་ཞག་ཅིག་སེམས་རྟོགས་ཁ་རྫོང་ནང་བཞུགས་པའི་ཤུལ་མ་ད་རིས་བཀྲ་ཤིས་ཆོས་རྫོང་ནང་ཕེབས་གནང་ཡི། དེ་སྒང་དད་ཅན་གྱི་མི་བརྒྱ་ལས་བཅད་མི་ཚུ་གིས་ལམ་བདའ་སྟེ་བྱིན་ཅན་གྱི་ནང་རྟེན་ཚུ་ཚུ་ལས་ཕྱག་དབང་ཞུ་ནུག། ཏེ་ད་ལས་ཕར་འཕགས་པའི་དགེ་འདུན་ཚུ་གིས་ཟླཝ་དྲུག་གི་རིང་ཐིམ་ཕུག་ལུ་བཞུགས་པའི་ཤུལ་མ་རང་ཟླ་10པའི་ཚེས་1ལུ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་གསོལ་ཐབ་བྱོན་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་དེ་སྦེ་གསོལ་ཐབ་བྱོན་ནི་གི་སྲོལ་དེ་ཡང་དུས་རབས་17པའི་ནང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། འབྲུག་དང་སིང་ག་པོར་གྱི་བར་ན་གནམ་གྲུ་ཐུག་རྐྱེན་བྱུངམ་ད་དང་ཐུག་རྐྱེན་བྱུང་བའི་ཤུལ་ཞིབ་དཔྱད་འབད་ནི་གི་དོན་ལས་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནུག། མཚན་རྟགས་དེ་ཡང་འབྲུག་པའི་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་སིང་ག་པོར་གྱི་སྐྱེལ་འདྲེན་ལྷན་ཁག་གཉིས་ཀྱི་བར་ན་བཀོདཔ་ཨིན་མས། འདི་གི་སྐོར་ལས་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་འབད་མི་ནང་། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་དྲུང་ཆེན་ཕུན་ཚོགས་སྟོབས་རྒྱས་ཀྱིས་སླབ་མི་ནང་རྒྱལ་ཁབ་ནང་མཁའ་འགྲུལ་ལས་སྡེ་གྲུབ་འབྲས་སྦོམ་སྦེ་བཏོན་དོ་ཡོད་རུང་འཕྲལ་ཁམས་ཅིག་ཁར་ལུ་ནཱ་ལ་ལུ་གནམ་གྲུ་ཐུག་རྐྱེན་བྱུང་མི་གི་ཉམས་མྱོང་དང་འཁྲིལཝ་ད་མཁའ་འགྲུལ་ལས་སྡེ་ནང་ལུ་ད་རུང་འབད་དགོཔ་ལེ་ཤ་ཡོདཔ་སྦེ་བཤད་ཅི། ཏེ་དུས་ཅི་སྤྱི་ཟླ་3པའི་ནང་ལུ་ནཱ་ལ་ལུ་གནམ་གྲུ་ཐུག་རྐྱེན་བྱུང་བའི་སྐབས་བཟའ་ཚང་ནང་མི་གཉིས་ལུ་ཤི་རྐྱེན་བྱུང་ཡོདཔ་ད་འབྲུག་ལུ་དེ་བཟུམ་གྱི་གནམ་གྲུའི་ཐུག་རྐྱེན་བྱུང་མི་དེ་ཐེངས་དང་པ་ཨིན་པས། This MOU would enable us access these གོ་བརྡའི་ཆིངས་ཡིག་དེ་གིས་སྦེ་ལུང་ཕྱོགས་ནང་ལུ་ཁྱད་ཆོས་ཚུ་ཐོབ་ཚུགས། ཏེ་ང་བཅས་ཀྱི་ཁ་ཐུག་ལས་འབད་རུང་དེ་བཟུམ་གྱི་གནད་དོན་ཚུ་མགྱོགས་སུ་ཅིག་སྦེ་སེལ་དགོ་པས། དེ་དང་གཅིག་ཁར་ཁག་ཆེ་ཤོས་དེ་དུས་རྒྱུན་གྱི་ཞིབ་དཔྱད་འབད་ནི་དང་མཁའ་འགྲུལ་གྱི་ཞབས་ཏོག་བྱིན་མི་ཚུ་ལུ་སྙན་ཞུ་མགྱོགས་སུ་ཅིག་སྦེ་བྱིན་ནི་ཨིན། དེ་བཟུམ་སྦེ་མཁའ་འགྲུལ་ཉེན་སྲུང་གི་ཐད་ཁར་ཡང་ཡར་དྲག་བཏང་ཚུགས། Strengthen aviation safety. ད་རུང་ཁོ་གིས་སླབ་མིའི་ནང་གནམ་གྲུ་ཐུག་རྐྱེན་བྱུང་ཚར་བའི་ཤུལ་ཞིབ་དཔྱད་འབད་ནི་ནང་འཕྲུལ་རིག་གི་ཁྱད་ཆོས་ལེ་ཤ་དགོཔ་སྦེ་ཡོད་མི་ནང་ཡང་མཉམ་འབྲེལ་འབད་ཚུགས་ཟེར་ཨིན་མས། ཏེ་འབྲུག་ལུ་སིང་ག་པོར་གྱི་གཞུང་ཚབ་ཀྱིས་སླབ་མིའི་ནང་འབྲུག་རྒྱལ་ཁབ་ཀྱིས་རྒྱལ་སྤྱི་དང་གཅིག་ཁར་དེ་བཟུམ་གྱི་མཉམ་འབྲེལ་འབད་མི་དེ་ཁག་ཆེ་ཏོག་ཏོ་ཅིག་ཨིནམ་སྦེ་བཤད་ཅི། In order to attract ལྟ་བཤལཔ་ལེ་ཤ་སྦེ་འོང་བཅུག་ནི་གི་དོན་ལུ་དང་གནམ་གྲུ་ཐུག་རྐྱེན་དང་འབྲེལ་བའི་སྙན་ཞུ་དང་ཞིབ་དཔྱད་འབད་ནིའི་དོན་ལས་འབྲུག་ལུ་སྒྲིག་གཞི་ལམ་ལུགས་ཅིག་དགོཔ་ཡོད། ཏེ་ང་བཅས་ཀྱི་ཁ་ཐུག་ལས་མཁའ་འགྲུལ་དང་འབྲེལ་བའི་ལམ་ལུགས་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལས་མཉམ་འབྲེལ་དང་ལམ་སྟོན་འབད་ནི་སྦེ་ཡོད། And advise Bhutan in this endeavor. དེ་དང་གཅིག་ཁར་སིང་ག་པོར་གྱི་སྐྱེལ་འདྲེན་ལྷན་ཁག་གི་དྲུང་ཆེན་འོགམ་གིས་སླབ་མིའི་ནང་ཆིངས་ཡིག་དེ་གིས་རྒྱལ་ཁབ་གཉིས་ཀྱི་བར་ན་མཁའ་འགྲུལ་ཉེན་སྲུང་གི་དོན་ལུ་སྤྱི་རུབ་ཀྱི་ཁས་བླངས་དང་མཉམ་འབྲེལ་ཡོད་པའི་བརྡ་དོན་སྟོན་དོ་ཡོདཔ་སྦེ་བཤད་ཅི། ཏེ་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་པའི་སྐབས་ལུ་སིང་ག་པོར་དང་འབྲུག་གི་འཐུས་མི་ཚུ་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ན་ཧིང་སྤྱི་ཟླ་བདུན་པའི་ནང་ལས་དུས་ཅི་སྤྱི་ཟླ་ལྔ་པ་ཚུན་ཞི་གཡོགཔ་ཚུ་གིས་འགྲོ་འགྲུལ་དང་ཉིན་ལྟར་གྱི་འཐུས་དངུལ་ཀྲམ་ས་ཡ་14ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཡོདཔ་ཨིན་མས། ཏེ་དབང་འཛིན་དེ་གིས་དེ་སྦེ་ལེན་ཡོད་མི་དེ་ཚུ་ཡང་རྒྱལ་སྲུང་འཛིན་སྐྱོང་གི་ལམ་ལུགས་བརྒྱུད་དེ་བདའ་ཟུན་ནུག། ཨིན་རུང་མ་དངུལ་ས་ཡ་14ལྷགཔ་ཅིག་འབད་ས་ལས་ས་ཡ་9ལྷགཔ་ཅིག་ལོག་ཐོབ་ཡོདཔ་མ་ཚད་ལྷག་ལུས་ཚུ་ཡང་ལོག་ལེན་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་འགྲོ་འགྲུལ་དང་ཉིན་ལྟར་གྱི་འཐུས་རྫུན་མ་བཟོ་སྟེ་མ་དངུལ་ལེན་མི་མཐོ་ཤོས་ར་ལྷན་ཁག་ཚུ་ནང་ལས་ལཱ་འབད་མི་ཚུ་ཨིནམ་སྦེ་བཀོད་ནུག། ལྷན་ཁག་ཚུ་གི་གྲས་ལས་ཡང་མ་དངུལ་ཟ་མི་མཐོ་ཤོས་ཅིག་གསོ་བའི་ལྷན་ཁག་ནང་ལས་ཨིནམ་ད་དེ་ཡང་ལྷན་ཁག་དེ་ནང་ལས་དངུལ་ཀྲམ་ས་ཡ་2ལྷགཔ་ཅིག་གི་རྩིས་ཨིན་མས། དེ་གི་འོག་ལས་ར་ཧེ་མའི་ཤེས་རིག་ལྷན་ཁག་ནང་ལུ་དངུལ་ཀྲམ་འབུམ་བདུན་དེ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཏེ་ཡོདཔ་ཨིན་མས། དེ་ལས་རྫོང་ཁག་ཚུ་གི་གྲས་ལས་མཐོ་ཤོས་ར་སྤ་རོ་རྫོང་ཁག་ནང་ལས་ཨིནམ་ད་དེ་ཡང་མ་དངུལ་ས་ཡ་ལྷགཔ་ཅིག་དང་དམའ་ཤོས་ར་རྩི་རང་རྫོང་ཁག་ནང་ལས་དངུལ་ཀྲམ་སྟོང་ཕྲག་20ལྷགཔ་ཅིག་ཟ་མི་འདི་ཨིན་མས། ཏེ་རྩིས་ཁར་ཕབ་པ་ཅིན་ལྷན་ཁག་ཚུ་ནང་ལས་ཞི་གཡོགཔ་ཚུ་གིས་དངུལ་ཀྲམ་ས་ཡ་4ལྷགཔ་ཅིག་དང་རྫོང་ཁག་20ནང་ལས་ཞི་གཡོགཔ་ཚུ་གིས་དངུལ་ཀྲམ་ས་ཡ་2ལྷགཔ་ཅིག་གི་རྩིས་འགྲོ་འགྲུལ་དང་ཉིན་ལྟར་གྱི་འཐུས་རྫུན་མ་བཟོ་སྟེ་ལེན་ཏེ་ཡོདཔ་ཨིན་མས། བསམ་རྩེ་བཀྲ་ཤིས་ཆོས་གླིང་རྒེད་འོག་ནང་ལུ་ཆུ་ལི་ཊར་འབུམ་ཕྱེད་དང་གཉིས་ཤོང་པའི་ཆུ་མཛོད་ཁང་གཉིས་རྐྱབ་པའི་བསྒང་ཡོད་མི་དེ་གིས་ས་གོ་དེ་ནང་ཆུ་མ་ལང་པའི་དཀའ་ངལ་སྦོམ་སྦེ་ཡོད་མི་དེ་སེལ་ཚུགས་ནི་ཨིན་མས། ཏེ་བཀྲ་ཤིས་ཆོས་གླིང་ལུ་སྡོད་མི་ཚུ་གིས་ལོ་ལེ་ཤ་ཅིག་གི་རིང་གཙང་སྦྲ་དང་ལྡན་པའི་འཐུང་ཆུ་མེད་པའི་དཀའ་ངལ་ཐོན་ཏེ་འདུག། དེ་གི་སྐོར་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབད་མི་ནང་། བཀྲ་ཤིས་ཆོས་གླིང་རྒེད་འོག་ནང་སྤྱི་འོག་ལྔ་ཡོད་མི་གི་གྲས་ལས་སྤྱི་འོག་གསུམ་ནང་ཆུ་མ་ལང་མི་དཀའ་ངལ་དེ་སྦོམ་སྦེ་ར་ཐོན་ཏེ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་འཐུང་ནི་དང་ཉིན་ལྟར་གྱི་ལཱ་ཚུ་གི་དོན་ལས་ཆུ་དེ་ཉོ་སྟེ་སྤྱོད་དགོཔ་ཐོན་ཏེ་ཡང་འདུག། ཨིན་རུང་ད་རེས་ཆུ་མཛོད་ཁང་སྦོམ་གཉིས་རྐྱབ་པའི་བསྒང་ཡོདཔ་ལས་དཀའ་ངལ་དེ་སེལ་ཚུགས་པའི་རེ་བ་བསྐྱེདཔ་ཨིན་མས། ད་ང་བཅས་རྒེད་འོག་གུ་ལུ་ཡོད་མི་གི་ཆུ་གི་ཇ་ཟི་གི་འབད་བ་ཅིན་ནཱ་བེལ་བོ་ཊི་ཚུན་ཨིན་འབད་བ་ཅིན་སྨན་ཁང་གསརཔ་རྐྱབ་མི་གི་གཅིག་དེ་ལས་བདེ་བ་ཅན་ཞི་བ་གླིང་དེ་ལས་བེལ་བོ་ཊི་ཆེ་ཨ་ནི་གི་བདག་འཛིན་ཟེར་ཞུ་ནི་ལགས། དེ་དང་འབྲེལ་སྦེ་ད་ལྟོ་ངེའི་རྒྱབ་ཁར་ཡོད་མི་ཆུ་གི་ཇ་ཟི་གི་འབདན་བེལ་བོ་ཊི་ཆེ་ཁག་གཅིག་རྐང་དུང་ཕུ་ཕ་ལ་ཡི་ཅ་དཔལ་འབྱོར་གླིང་སློབ་གྲྭ་དེ་དང་འབྲེལ་སྦེ་མར་དཔལ་འབྱོར་གླིང་གི་ཨི་མར་མཇུག་ཚུན་ཚོད་ད་རེས་འབད་བ་ཅིན་རྒྱ་མཚོ་གླིང་ཟེར་རྒྱལ་སྲུང་ལས་འགུལ་གྱི་ས་མཚམས་རྡོ་མཚམས་ནང་ལས་ཕར་ང་བཅས་ཨི་གུ་གུང་པ་ལེ་ཤ་ཡོད་ལགས། ཨ་ནཱ་ལུ་ཁྱབ་ཚུགས་ཟེར་ཞུ་ནི་ལགས། ད་ད་རུང་འབད་རུང་ད་ཨ་ནི་ཆུ་གི་རྫིང་འདི་ཚུ་ག་ར་གསརཔ་རྐྱབ། ཏེ་ད་ཀོན་ཊེག་ཊར་འདི་ཚུ་བཙུགས་ཏེ་ཆུ་རྫིང་འདི་ཚུ་ག་ར་གསརཔ་རྐྱབ་འབད་དེ་ཏེ་ད་འདི་ནང་ཏེ་ཉིད་ལས་ཏེ་ད་ཨ་ནི་འབད་ཚར་བའི་སྒང་ལས་ཏེ་ཆུ་གི་དཀའ་ངལ་འདི་མི་ཐོན་འོང་ཟེར་ནི་གི་རེ་བ་བརྒྱ་ཆ་ལས་100ཡོད་ལགས། ཏེ་ཆུ་མཛོད་ཁང་གཅིག་འདི་རྐྱབ་ཚར་ཏེ་ཡོདཔ་མ་ཚད་གཉིས་པ་འདི་ཡང་རྐྱབ་ཚར་ནི་གུ་ལྷོད་དེ་ཡོདཔ་ལས་མགྱོགས་པ་ར་རྐྱབ་ཚར་བའི་རེ་བ་འདུག། ཆུ་མཛོད་ཁང་ཚུ་རྐྱབ་ཚར་བའི་ཤུལ་མ་རྒེད་འོག་བདག་སྐྱོང་གིས་ཆུ་དུང་འཐུ་ནི་གི་ལཱ་ཚུ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་དང་ཀོ་རི་ཡ་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་གྱི་མཐུན་ལམ་ཡར་དྲག་གཏང་ནི་གི་དོན་ལས་ཁ་ཙ་ཐིམ་ཕུག་ལུ་སྦེ་ཀོ་རི་ཡ་གི་ཚོང་འབྲེལ་དང་མ་རྩ་གཞི་བཙུགས་རྒྱ་སྐྱེད་ལས་སྡེ་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གཉིས་ཀྱི་བར་ན་སྤྱི་ལོ་2019ལུ་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་མི་དེ་ལོག་སྟེ་ར་མཚན་རྟགས་བཀོད་ནུག། ཏེ་མཚན་རྟགས་དེ་ཡང་ཀོ་རི་ཡ་གི་ཚོང་འབྲེལ་དང་མ་རྩ་གཞི་བཙུགས་རྒྱ་སྐྱེད་ལས་སྡེ་གི་ཡོངས་ཁྱབ་མདོ་ཆེན་དང་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གཉིས་ཀྱི་བར་ན་བཀོདཔ་ཨིན་མས། དེ་ཡང་ད་རེས་ལོག་སྟེ་ར་གན་ཡིག་བསྐྱར་གསོ་འབད་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་གོ་སྐབས་དེ་ལས་དཔལ་འབྱོར་གྱི་མཉམ་འབྲེལ་ཚུ་ཡར་དྲག་གཏང་ཚུགས་པའི་རེ་བ་ཨིན་མས། ད་རུང་ཆིངས་ཡིག་དེ་གིས་ཀོ་རི་ཡ་གིས་འབྲུག་གི་དཔལ་འབྱོར་ གི་གནས་སྟངས་ཀྱི་སྐོར་ལས་ཧ་གོ་སྟེ་བཟའ་འཐུང་དང་མཐའ་འཁོར་དེ་ལས་དཔལ་འབྱོར་གོང་འཕེལ་གྱི་ཉམས་མྱོང་ཚུ་འབྲུག་དང་གཅིག་ཁར་བརྗེ་སོར་འབད་ནི་འབད་འོང་ཟེར་སླབ་ནུག། དེ་དང་གཅིག་ཁར་ཆིངས་ཡིག་དེ་གི་གྲུབ་འབྲས་དེ་ཡང་ཟླཝ་དྲུག་གི་ནང་འཁོད་སྟོན་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ད་རེས་རྒྱལ་ཁབ་གཉིས་ཀྱི་བར་ན་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་མི་དེ་ལོ་གསུམ་གྱི་རིང་ལུ་ཆ་འཇོག་འབདཝ་ཨིན་མས། འབྲུག་མཐུན་སྒྲིལ་ཚོགས་པ་གིས་ད་རེས་ཚོགས་པའི་འདེམས་ངོ་གཉིས་གསལ་བསྒྲགས་འབད་དེ་ཡོདཔ་ད་ཁོང་འདེམས་ངོ་གཉིསཔོ་དེ་གཅིག་ཧཱ་དང་གཅིག་སྤ་རོ་རྫོང་ཁག་གི་འདེམས་ངོ་ཨིན་མས། ཏེ་ཧཱ་རྫོང་ཁག་གི་དཀར་མཚོ་གཡུས་ཟུར་འདེམས་ཁོངས་ཀྱི་འདེམས་ངོ་དེ་ཟླ་བ་རྒྱལམོ་ཨིནམ་ད་སྐྱེས་ལོ་36ལང་མི་ཟླ་བ་གིས་རྒྱ་གར་ཅེན་ནའི་ལུ་ཡོད་པའི་Asian College of Journalism གི་མཐོ་རིམ་སློབ་གྲྭ་ནང་ལས་བརྡ་བརྒྱུད་ཀྱི་མཐོ་རིམ་གོང་མའི་ཤེས་ཡོན་ཡོདཔ་ཨིན་མས། མོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་སྤྱི་ལོ་2017ཚུན་ཀུན་གསལ་གསར་ཤོག་ནང་ལུ་གནས་ཚུལ་བསྡུ་ལེན་པ་སྦེ་ཕྱག་ཞུ་བའི་ཤུལ་མ་ལོ་ངོ་དག་པ་ཅིག་གི་རིང་རང་དབང་གི་བརྡ་བརྒྱུདཔ་ཅིག་སྦེ་ལཱ་འབད་དེ་ནུག། དེ་བཟུམ་སྦེ་སྐྱེས་ལོ་30ལང་མི་བྱང་ཆུབ་མཚོ་མོ་གིས་རྒྱལ་ཡོངས་ཚོགས་འདུའི་བཙག་འཐུ་ནང་སྤ་རོ་རྫོང་ཁག་རྡོ་དཀར་ཤར་པ་གི་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཏེ་མོ་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་སྲིད་དོན་ཚན་རིག་གི་ཆོས་ཚན་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། མོ་གིས་མཐོ་རིམ་ཤེས་ཚད་མཐར་འཁྱོལ་བའི་ཤུལ་ལུ་བཟོ་གྲྭ་ཞབས་ཏོག་ལས་སྡེ་ནང་ཕྱག་ཞུ་བའི་ཤུལ་ལས་ཚོང་ལཱ་ཅིག་ཡང་འབད་དེ་སྡོད་ནུག། ཏེ་རྒྱལ་ཁབ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་གི་གྲས་ལས་གཅིག་འབྲུག་མཐུན་སྒྲིལ་ཚོགས་པ་ཨིན་མས། ད་གནས་ཚུལ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་གནས་ཚུལ་གཙོ་དོན་ཚུ་ལོག་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་ཚུ་ད་རེས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་གནང་ཡི། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལོ་གཅིག་མ་ལངམ་ཅིག་གི་ནང་འཁོད་ཞི་གཡོགཔ་ཚུ་གི་འགྲོ་འགྲུལ་ལུ་ཉིན་ལྟར་གྱི་འཐུས་དངུལ་ཀྲམ་ས་ཡ་14ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཡོདཔ་ཨིན་མས། ད་གནས་ཚུལ་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལས་ཕར་ཆརཔ་ལན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་གློག་བཀྱེ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཉིནམ་གཉིས་ཀྱི་རིང་རླུང་མ་ཤུགས་སྦེ་ཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། དེ་ནང་ལས་མར་གནས་ཚུལ་དང་གནམ་བཟང་ངན་དེ་ཅིག་སྦེ་ཞུ་ཚར་ཡི། དུས་ཡུན་སྐར་མ་དག་པ་ཅིག་གི་རྒྱབ་ལས་གཟའ་སྐར་བཟང་ངན་དེ་ལྷག་སྟེ་ཕུལ་འོང་ཟེར་ཞུ་གེ། ཏེ་ད་ལྟོ་གི་གླུ་གཞས་འདི་འབད་བ་ཅིན་མྱི་གཟུགས་ཁྲི་གདུགས་ཟེར་མི་འདི་ཚེ་རིང་རྡོ་རྗེ་གིས་འཐེན་ཏེ་ཡོད་མི་འདི་ཐུགས་སྤྲོ་བའི་སྒོ་ལས་སྦེ་སྙན་གསན་གནང་། རང་སྲོག་བཅད་པའི་ཉེས་དམིགས་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཞུ་བ་ཅིན་རང་སྲོག་བཅད་ནི་འདི་ཆོས་དང་འཇིག་རྟེན་གཉིས་ཆ་ར་ལས་རྒྱབ་འགལ་ཅིག་ཨིན། དེ་ཡང་འཇིག་རྟེན་གྱི་ཁ་ཐུག་ལས་རང་སྲོག་བཅད་ནི་འདི་གིས་རང་གི་ཕམ་སྤུན་ཆ་དང་གཉེན་ཉེཝ་བུ་གཞི་ཚུ་ལུ་སྟབས་མ་བདེཝ་དང་དཀའ་སྡུག་སྦོམ་བཟོཝ་ཨིན། དེ་མ་ཚད་དེ་ལས་བརྟེན་རྒྱལ་ཁབ་ནང་ཞི་བདེ་མེདཔ་བཟོ་ནི་བཟུམ་མའི་ཉེན་ཁ་ག་དེམ་ཅིག་ཡོདཔ་ཨིན་ན་ང་བཅས་ག་ར་གིས་མིག་གིས་མཐོང་ས་ཨིན། དེ་བཟུམ་སྦེ་རང་སྲོག་བཅད་ནི་འདི་སངས་རྒྱས་ཀྱི་གསུང་མདོ་སྔགས་གཉིས་ལས་ཕ་རོལ་ཏུ་ཕྱིན་པའི་ཐེག་པའི་ནང་ལས་འབད་བ་ཅིན་སྲོག་བཅད་པའི་སྡིག་པ་འཁྲི་ནི་ཨིན་པའི་ཁར་སྐྱེ་བ་500འཕྲོ་མཐུད་མཐུད་ས་ར་རང་སྲོག་རང་གིས་བཅད་དེ་ཤི་དགོ་ནི་དང་དེ་ལས་མི་སྡེ་ནང་རང་ལས་བརྟེན་སྟབས་མ་བདེཝ་བཟོ་བཟོ་ས་ར་སྡོད་དགོ་ཟེར་ཨིན་མས། དེ་ལས་གསང་སྔགས་རྡོ་རྗེ་ཐེག་པའི་ཁ་ཐུག་ལས་འབད་བ་ཅིན་ཕུང་པོ་ལྔ་ནི་རྒྱལ་བ་རིགས་ལྔ་དངོས། ཡེ་ཤེས་ལྔ་ཡི་རང་བཞིན་ཡིན་པ་ལ། བསད་དང་བརྡེག་དང་དཀའ་ཐུབ་སྨྱུང་བ་དང་། སྨོད་ཅིང་དམན་པར་ལྟ་བ་བཟོད་པར་གསོལ་ཟེར་གསུངས་ཡོད་དོ་བཟུམ་སྦེ་ལྷ་བསད་པའི་ཉེས་པ་དང་རྒྱལ་བ་རིགས་ལྔ་ལུ་ངན་སྤྱོད་འབད་བའི་ཉེས་པ། ཡེ་ཤེས་ལྔ་ལུ་མ་གུས་པའི་ཉེས་པ་བཟུམ་མང་རབས་ཅིག་ཕོག་ནི་ཨིནམ་ལས་བརྟེན་མཐའ་ཐུག་གི་ལཱ་རང་སྲོག་བཅད་ནི་འདི་སྤང་དགོཔ་ག་ནི་ལས་གལ་ཆེ་ཟེར་ཞུ་ནི་ཨིན། གཞན་ཡང་རང་སྲོག་བཅད་པའི་ཉེས་པ་ག་ཅི་བཟུམ་ཡོདཔ་སྨོ་ཟེར་བ་ཅིན་ནང་པའི་གཞུང་ཚུ་ནང་ལས་བསད་པས་ཚེ་ཐུང་བརྡུངས་པས་ནད་མང་ཟེར་གསུངས་ཡོད་དོ་བཟུམ་སྦེ་བསད་པ་ལས་བརྟེན་ཚེ་ཐུང་ཀུ་འགྱོ་ནི་དང་ན་ཟུག་རྐྱབ་བཅུག་ནི་དེ་གིས་སྐྱེ་བ་ཤུལ་མ་རང་གི་གཟུགས་ལུ་ན་ཚ་དང་སེམས་ལུ་སྡུག་བསྔལ་མང་དྲགས་སྦེ་སྐྱེ་ནིའི་ཉེན་ཁ་ལེ་ཤ་ཅིག་ར་ཡོདཔ་ཨིན། དེ་བཟུམ་སྦེ་སྐྱེ་བ་ནས་ཚེ་རབས་ག་ཏེ་སྐྱེ་རུང་ཨ་ལོ་ཆུང་ཀུའི་སྒང་ལས་རང་སྲོག་བཅད་ནི་དང་བརྡུང་ནི་ལུ་དགའ་དྲགས་སྦེ་སྐྱེ་ནི་ཨིན་མས། དེ་བཟུམ་སྦེ་ནམ་ར་འབད་རུང་ས་གོ་ཉམས་མ་དགའ་ས་དང་གཡུས་བཀྲ་མ་ཤིས་པ་དང་གཡང་མ་ཆགས་པ་དེ་ལས་དམག་འཁྲུག་དང་འཐབ་རྩོད་མང་ས་སྐྱེ་ནི་ཨིན་མས། དེ་ལས་སྲོག་བཅད་པའི་མཐར་ཐུག་གི་འབྲས་བུ་ཚ་བའི་དམྱལ་བ་ཚུ་ནང་སྐྱེས་ཏེ་བཙོ་ནི་དང་བསད་ནི་གི་སྡུག་བསྔལ་རྣམ་པ་སྣ་ཚོགས་ཅིག་དུས་ཡུན་ལོ་གྲངས་ལེ་ཤ་ཅིག་གི་རིང་ལུ་མྱོང་དགོ་ནི་ཨིན་མས། ད་ནཱ་ལས་མར་ཉིནམ་གསུམ་གྱི་གཟའ་སྐར་བཟང་ངན་ལྷག་སྟེ་སྦེ་ཕུལ་གེ་ཟེར་ཞུ་ནི་ལགས། ནངས་པ་ཆུ་ཡོས་ཟླཝ་4པའི་ཚེས་2། སྤྱི་ཟླ་5པའི་སྤྱི་ཚེས་20། གཟའ་ཟླཝ་སྐར་མ་ནར་མ། ཉིམ་ཆུ་བྱ། རྟེན་འབྲེལ་ལེགས་པ། འཕྲོད་སྦྱོར་ས་ཆུ་འཕྲད་པ། ཉིནམ་དེ་ཁར་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་གནས་འབད་ནི། ལྷ་སྲུང་ཁྲུས་གསོལ་འབད་ནི། ཆ་གུ་རྐྱབ་ནི། གོ་གནས་གསརཔ་བསྐྱོན་ནི། སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། གཉེན་རྐྱབ་ནི། རྟེན་འབྲེལ་བརྩི་ནི། སྨན་བཟོ་ནི་དང་བསྟེན་ནི། ཁྱིམ་ཐོག་བཀབ་ནི་དང་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་ས་བཅར་ནི་ཚུ་ལེགས་ཤོམ་ཡོད་རུང་གཞན་སྦྱིན་སྲེག་བཏང་ནི་དང་ཚོང་ལཱ་གསརཔ་འགོ་བཙུགས་ནི། ས་ཐག་རིང་སར་འགྲོ་འགྲུལ་འབད་ནི་དང་ལམ་འགྲུལ་འབད་ནི། ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་དུས་ཚོད་བཟང་པོ་འདི་འབད་བ་ཅིན་དྲོ་པ་ཆུ་ཚོད་10ལས་12ཚུན་ཚོད་དང་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཕྱི་རུ་ཆུ་ཚོད་5དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཏེ་ཕྱོགས་བཟང་པོ་འདི་འབད་བ་ཅིན་བུམ་པ་གང་བའི་ཕྱོགས་ནུབ་དང་ཡར་འཕེལ་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་ཆུ་ཡོས་ཟླཝ་4པའི་ཚེས་3། སྤྱི་ཟླ་5པའི་སྤྱི་ཚེས་22། གཟའ་མིག་དམར། སྐར་མ་བགོ། ཉིམ་ཤིང་བྱི། རྟེན་འབྲེལ་ཚོར་བ། འཕྲོད་སྦྱོར་མེ་རླུང་འཕྲད་པ། ཉིནམ་དེ་ཁར་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི། རྟེན་གསུམ་གསརཔ་བཞེངས་ནི། རབ་གནས་འབད་ནི། ལྷ་སྲུང་གསོལ་ནི། གོ་གནས་གསརཔ་བསྐྱོན་ནི། རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི། དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་ཡོད་རུང་ཨ་ལུ་གཟའ་སྐྱིད་ཕྱི་ཁར་བཏོན་ནི་དང་རྩེ་སྟོན་འབད་ནི་ཚུ་མི་བཏུབ་པས། ཏེ་དུས་ཚོད་བཟང་པོ་འདི་འབད་བ་ཅིན་དྲོ་པ་ཆུ་ཚོད་8ལས་9ཚུན་ཚོད་དང་བགེགས་ཀྱི་རྒྱུ་ལམ་འདི་འབད་བ་ཅིན་བྱང་ཁ་ཐུག་ལུ་དང་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཏེ་ཕྱོགས་བཟང་པོ་འདི་འབད་བ་ཅིན་བུམ་པ་གང་བའི་ཕྱོགས་ནུབ་དང་ཡར་འཕེལ་བྱང་ཁ་ཐུག་ལུ་ཕོགཔ་ཨིན་མས། གཞལ་ཚེས་བཅུའི་ཟླཝ་བཞི་པའི་ཚེས་4 སྤྱི་ཟླ་ལྔ་པའི་སྤྱི་ཚེས་23གཟའ་ལྷགཔ་སྐར་མ་ལྷ། ཉིནམ་མེ་ཕག་རྟེན་འབྲེལ་སེར་པ། འཕྲོད་སྦྱོར་12འཕྲད་པ། ཉིནམ་དེ་ཁར་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི། རྟེན་གསུམ་གསརཔ་བཞེངས་ནི། རབ་གནས་འབད་ནི། ལྷ་སྲུང་གསོལ་ནི། གོ་གནས་གསར་བསྐོ་འབད་ནི། རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི། ཁྱིམ་གསརཔ་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་གཞན་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི། བག་མ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་དུས་ཚོད་འདི་འབད་བ་ཅིན་དྲོ་པ་ཆུ་ཚོད་11ལས་12ཚུན་དང་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཏེ་ཕྱོགས་བཟང་པོ་འདི་འབད་བ་ཅིན་བུམ་པ་གང་བའི་ཕྱོགས་ནུབ་དང་ཡར་འཕེལ་བྱང་ཁ་ཐུག་ལུ་ཕོགཔ་ཨིན་མས། ད་ནཱ་ལས་མར་ཉིནམ་གསུམ་གྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ལྷག་སྟེ་སྦེ་ཕུལ་ཚརཝ་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུ་ཆུ་ཚོད་6དང་སྐར་མ་24དེ་ཅིག་བསྟུན་ཏེ་གིས་སྦེ་ཡོད་ཟེར་ཞུ་གེ་ལགས། དོ་རུང་ཆུ་ཚོད་4དང་སྐར་མ་གོ་མ་ཁྲིད། དོ་རུང་ཆུ་ཚོད་6དང་སྐར་མ་30ལུ་འབད་བ་ཅིན་ད་རེས་འཁྲབ་སྟོན་གྱི་ལས་རིམ་ནང་ལུ་མཁའ་འགྲོ་འགྲོ་བ་བཟང་མོའི་རྣམ་ཐར་ལེའུ་10པ་དེ་གསན་ཚུགས་ཟེར་ཞུ་ནི་ལགས། ཏེ་དེ་མ་ལན་ཚུན་ཚོད་ཀྱི་བར་ན་ལུ་དུས་ཡུན་སྐར་མ་6དེ་ཅིག་ཡོད་པ་ལས་བརྟེན་སྐར་མ་5དེ་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཐུགས་སྤྲོ་བའི་གི་གླུ་གཞས་ཚུ་གོ་རིམ་སྒྲིག་སྟེ་གིས་སྦེ་ར་ཕུལ་གེ་ཟེར་ཞུ་ནི་ལགས། ད་ལྟོ་གི་གླུ་གཞས་འདི་འབད་བ་ཅིན་གཟིམ་ཅུང་སྒྲོལ་མ་ལྷ་ཁང་ཟེར་མི་འདི་དངོས་གྲུབ་རྡོ་རྗེ་གིས་སྦེ་འཐེན་ཏེ་ཡོད་མི་འདི་ཐུགས་སྤྲོ་བའི་སྒོ་ལས་སྦེ་སྙན་གསན་ཏེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། ད་ལྟོ་དངོས་གྲུབ་རྡོ་རྗེ་གིས་འཐེན་ཏེ་ཡོད་མི་གཟིམ་ཅུང་སྒྲོལ་མ་ལྷ་ཁང་ཟེར་མི་འདི་ཏེ་ཐུགས་སྤྲོ་གི་སྒོ་ལས་སྦེ་སྙན་གསན་ས་ཡི་ཟེར་ཞུ་ནི་ལགས། འདི་དང་གཅིག་ཁར་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུ་ཆུ་ཚོད་6་དང་སྐར་མ་30་འདི་གིས་སྦེ་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཆུ་ཚོད་6་དང་སྐར་མ་30་གི་ལས་རིམ་ནང་ལུ་འབད་བ་ཅིན་འཁྲབ་སྟོན་གྱི་ལས་རིམ་ཨིན་ཟེར་ཞུ་གེ་ལགས། ཏེ་ད་རེས་ཀྱི་འཁྲབ་སྟོན་གྱི་ལས་རིམ་ནང་ལུ་འབད་བ་ཅིན་མཁའ་འགྲོ་འགྲོ་བ་བཟང་མོའི་རྣམ་ཐར་ལས་རིམ་ལེའུ་10་པ་འདི་སྙན་གསན་ནི་བཀའ་དྲིན་བསྐྱང་གནང་ལགས། སྐུ་གཟུགས་བཟང་པོ། མཁའ་འགྲོ་འགྲོ་བ་བཟང་མོའི་རྣམ་ཐར་འཁྲབ་སྟོན་གྱི་ལས་རིམ་ནང་ལུ་སྲས་མིང་སྲིང་གཉིས་བློན་པོ་ཚུ་གི་མགུ་སྐོར་གྱི་ཐོག་ལས་བཟུང་ཞིནམ་ལས་དུལ་པ་སྤུན་མཆེད་གཉིས་ལུ་རྩིས་སྤྲོད་པའི་སྐོར་ལས་གསན་ཚར་ཏེ། ད་རེས་བྱ་བ་སྤྲུའི་ལུང་བསྟན་དང་འཁྲིལ་སྲས་ཀུན་ཏུ་ལེགས་པ་གཡུ་པདྨ་ཅན་གྱི་རྒྱལཔོ་སྦེ་ཁྲི་མངའ་གསོལ་ཞུ་བའི་སྐོར་ལས་དང་ལྷ་གཅིག་ཀུན་ཏུ་བཟང་མོ་ལྷ་སྲས་མེད་པའི་ཤུལ་ལུ་མོ་ར་རྐྱངམ་གཅིག་སྤྱང་འཁྱམས་པའི་སྐོར་ལས་གསན་ཚུགས་ཟེར་ཞུ་ནི། མ་པ་ད་ལྟོ་ཕ་རྒསཔ་གིས་གསུང་དོ་བཟུམ་ཨིན་མས། ཨིན་ན་མེན་ན་བལྟཝ་ད་ཤེས། རྡོ་རྗེ་གྲོ་ལོད་འཆམ་ད་ཤེས་ཟེར་སླབ་དོ་བཟུམ་སྦེ། ཕར་བལྟ་བར་འགྱོཝ་ད་ལས་མི་ཤེས། ཏེ་ལོ་རྒྱུས་འདི་མེན་པ་ཅིན་བྲམ་ཟེ་སྒོམ་ཆེན་དང་ང་བཅས་བློ་མིག་གིས་མི་མཐོང་། འགྱོ་ཤིག་འགྱོ་གེ། ཡུལ་མི་ཚུ་གིས་བྲམ་ཟེ་གིས་སླབ་མི་འདི་ལུ་བདེན་འཛིན་མ་རེ་བར་ག་ར་བལྟ་བར་སོངམ་ད་ལུ་ཤིང་ཙན་དན་སྡོང་པོའི་གྱིབ་མ་ནང་ལུ་ལྷ་སྲས་རྒྱལ་པོ་བཞུགསཔ་མཇལ་ཏེ་སྦེ་མི་འདི་ཚུ་ག་ར་སེམས་དགའ་ངལ་རངས་ནུག། ཝའེ་རོགས་བྲམ་ཟེ་སྒོམ་ཆེན་གྱིས་སླབ་མི་འདི་ཐད་རི་བ་རི་ཨིན་མས་སྨོ། ཨའུ་ཨུ་ཐུང་གི་སྐྱེ་ནི་འདི་ཡང་འཛོལ་མས་སྨོ་ཤིག། ཏེ་ཝའེ་བཤགས་པ་ཕུལ་ནི་འདི་དགེ་བ་མེན་ན་བཤགས་པ་མི་འདག་པས་ཟེར་གསུང་དོ་བཟུམ་སྦེ་ཧེ་མ་འབད་མི་ལཱ་འདི་འཛོལ་སོ་ནུག། བཤགས་པ་བཞེས་གནང་དགོ་ཟེར་བློ་འགེལ་གྱི་ཐོག་ལས་འབད་བ་ཅིན་བཏུབ་ཨིན་ལོ་མེན་ན། བརྟག་དཔྱད་ག་ནི་ཡང་མ་འབད་བར་དུས་ཚོད་ལས་ར་ཨ་ནི་བཟུམ་ལཱ་འབད་ནི་འདི་མ་རུང་བའི་ལཱ་ངོ་མ་ཅིག་མས། མ་ཤེས་མ་མཐོང་ཐམས་ཅད་མཐོལ་ལོ་བཤགས་ཟེར་གསོལཝ་བཏབ་ནི། དེ་ལས་གཡུས་པདྨ་ཅན་གྱི་མི་སེར་ཚུ་གིས་དེ་འཕྲོ་ལས་ཆིབས་རྟ་ངང་པ་གསེར་ལྡན་ལུ་སྒ་ཆས་ལེགས་ཤོམ་སྦེ་བཀལ་ཏེ་གདུགས་དང་རྒྱལ་མཚན་བ་དན་དང་བླ་བྲེ་རོལ་མོའི་གི་སྒྲ་སྤོས་དང་བཅས་བསུ་བ་སེར་སྦྲེང་གི་ཐོག་ལས་སྦེ་གཡུས་པདྨ་ཅན་ལུ་གདན་འདྲེན་ཞུ་སྟེ་སྦེ་གསེར་ཁྲི་མངའ་གསོལ་ཞུ་ཞིནམ་ལས་མངའ་འབངས་ལོངས་སྤྱོད་ཚུ་ཧེ་མ་བ་དར་ཞིང་རྒྱསཔ་བྱུང་སྟེ་གཡུས་པདྨ་ཅན་གྱི་རྒྱལ་ཁབ་འདི་དགའ་སྐྱིད་ཀྱི་ངང་ལུ་གནས་ཏེ་བཞུགས། ཏེ་ལྷ་སྲས་འདི་གཡུས་པདྨ་ཅན་གྱི་རྒྱལཔོ་སྦེ་ཁྲི་མངའ་གསོལ་མཛད་དེ་ར་འབད་རུང་དེ་སྒང་ལྷ་སྲས་རྒྱལཔོ་འདོད་པ་གཞོནམ་གྱིས་ཤིང་རིས་ཀྱི་བྱག་གུ་ལས་བཀོ་བཏང་བའི་ཉིནམ་ལས་འགོ་བཙུགས་སྲས་སྲས་སྤུན་ཆ་གཉིས་ཞལ་མ་མཇལ་བར་ཡུན་རིངམོ་སོང་སྟེ་འབདཝ་ད་ལུ་ཨ་ཞེམོ་གིས་ལྷ་སྲས་རྒྱལཔོ་ཐུགས་ལུ་དྲན་ཏེ་སྦེ་དེ་སྦེ་ཐུགས་བཞེད་གནང་ནུག། ཨའི་མོ། བསོད་བདེ་བསོད་ནམས་མེད་པའི་བུམོ་ང་། ང་ལུ་ཡོད་རུང་མེད་རུང་ངེའི་ཧིང་དང་འདྲ་བའི་ལྷ་སྲས་རྒྱལ་པོ་ཅིག་ལས་མེད་ས། དེ་རྒྱ་གར་ཤིང་རིས་བྱག་གུ་ལས་མར་བཀོ་བཏང་སྟེ་མེད། ད་ང་ཡང་དེ་སྦེ་སྡུག་བསྔལ་མྱོང་འཁོར་བ་འཁྱམས་སྡོདཔ་ལས་འདི་ང་ར་ལྕེབས་ཏེ་ཤི་དགོ་པས། ཝའེ་ལྷ་གཅིག་ག་ཅི་འབདཝ་སྨོ། མ་པ་ལས་ལྷ་སྲས་རྒྱལ་པོ་མེད་ས་ཁྱོད་ཀྱིས་རང་སྲོག་བཅད་ནི་གི་མནོ་བསམ་བཏང་ནི་མི་འོང་། དེ་བ་འདི་ཡར་དཀོན་མཆོག་ལུ་གསོལ་བ་བཏབ། ངེའི་ལྷ་སྲས་རྒྱལ་པོ་འདི་གཤགས་ཏེ་འབད་བ་ཅིན་མཐོ་རིས་ལྷ་དང་མིའི་གོ་འཕང་ཐོབ་བཅུག་ནི་དང་མ་གཤགས་པར་སྐུ་གསོན་པོ་སྦེ་ཡོད་པ་ཅིན་འཕྲལ་རང་མཇལ་ཚུགས་པའི་སྨོན་ལམ་རེ་བཏབ་པ་ཅིན་ལེགས་ཤོམ་འོང་། ད་ག་ཅི་ར་ཨིན་རུང་ཁྱོད་རི་གུ་འདྲོག་སི་སི་ཁ་ལས་འབག་མ་ཚུགས་པ་ཅིན་ང་གིས་འབག་གེ། ཏེ་འདོད་པ་རྒན་ཤོས་འདི་གིས་ལྷ་གཅིག་ཀུན་ཏུ་བཟངམོ་རྒྱབ་ཁར་འབག་སྟེ་སྦེ་རི་གུ་ལས་མར་འབབ་འགྱོ་བའི་སྒང་ཁོ་གི་མནོ་ས་ལུ་ཨའི་མོ་ང་ཚེ་སྔོན་མ་ལས་ངན་པ་བསགས་བསགས་པའི་རྣམ་སྨིན་གྱིས་ད་ལྟོ་སྡིག་ཅན་འདོད་པའི་ལུས་ལུ་སྐྱེས་ཏེ་ཚེ་འདི་ལུ་ཡང་སྡིག་པ་ལེ་ཤ་བསགས་པའི་གི་ཁར་སྲས་དང་སྲསམོ་སྤུན་ཆ་གཉིས་ནད་ཚུན་ཚོད་འོ་བརྒྱལ་བཅུག་མི་འདི་གིས་ད་ང་ཤིཝ་ད་རྡོ་རྗེ་དམྱལ་བ་མ་གཏོགས་འགྱོ་ས་གཞན་ཁར་མེད། ད་དེ་བ་འདི་ཤིཝ་དྲག་ནི་མས་ཟེར་མནོ་སྟེ་སྦེ་ལྷ་གཅིག་ཀུན་ཏུ་བཟངམོ་འདི་ས་ཁར་ཕབ་བཞག་སྦེ་ཁོ་ར་ལུ་གྱི་ཐོག་ཁང་འབད་མི་ཅིག་ཡོད་མི་འདི་ཁོ་རའི་གི་གཟུགས་ཁར་རྐྱབ་སྟེ་སྦེ་ ཤི་ཡི་སྲོག་ལུ་ཐུག་ནི་འབདཝ་ད་ལུ་ལྷ་གཅིག་གི་ཐུགས་ལུ་བུམོ་སྤྱང་ཀམ་ང་བཟུམ་ཅིག་གི་དོན་ལས་ཁོ་སྐྱེས་ཕོ་རྒྱས་སྲོག་བཅད་པ་མི་བཏུབ་ཟེར་ཐུགས་བཞེད་གནང་སྟེ་སྦེ་ལྷ་གཅིག་གིས་ཕྱག་དར་ལས་བརྒྱབ་མི་དེ་གིས་འདོད་པའི་གི་ལགཔ་བྱ་ཡི་རྡེའུ་ཞྭ་བཟུམ་བཙུགས་མི་དེ་ལུ་བཟུང་སྟེ་སྦེ་རྒྱངམ་མེ་ནང་མཆོང་དོ་བཟུམ་སྦེ་ངེའི་སྲོག་སྐྱབས་ཁྱོད་ཀྱིས་འབདཝ་ཨིན། ད་ཁྱོད་ཀྱི་སྲོག་སྐྱབས་སྦེ་ང་གིས་འབད་དགོ་ཟེར་གསུངས་ཏེ་སྦེ་རང་སྲོག་བཅད་མ་བཏུབ་པའི་གི་སྐོར་ལས་དེ་སྦེ་གསུངས་ནུག། ཝའེ་གདོལ་པ། ཁྱོད་ཀྱིས་མནོ་བསམ་ག་ཅི་བཏང་སྟེ་ལཱ་དེ་བཟུམ་འབདཝ་སྨོ། རང་སྲོག་རང་གིས་བཅད་ནི་འདི་མ་བཏུབ་ཨིན། ག་ཅི་སྨོ་ཟེར་བ་ཅིན་རང་སྲོག་རང་གིས་བཅད་པ་ཅིན་ཚེ་ལོ་500འི་བར་ན་ཚུན་ཚོད་དེ་བཟུམ་འབད་དགོཔ་ཨིན། ཁྱོད་ཤི་ནིའི་མནོ་བསམ་རྩ་ལས་ར་མ་བཏང་མས། ཏེ་ལྷ་གཅིག་ཀུན་ཏུ་བཟངམོ་གིས་དེ་སྦེ་གསུངས་ཏེ་འབདཝ་ད་ཁོ་ཡང་ཡར་ལོངས་ཏེ་མིག་ཆུ་ཤོར་ཏེ་སྦེ་དེ་སྦེ་ཞུ་ནུག། ཀྱེ་མ་གསན་དང་ལྷ་གཅིག་ཀུན་བཟང་ལགས། འདི་རུ་མ་བཞུགས་པདྨ་ཅན་དུ་བྱོན། འདི་ནས་ལ་གཅིག་བྱ་ཕི་ཕར་ཞབས་ན་པདྨ་ཅན་གྱི་འབྲོག་སྡེ་ཆེན་པོ་ཡོད། དེར་ཟས་སྐོམ་སློང་དུ་བྱོན་པར་ཞུ། ད་ཁྱོད་ར་ནཱ་མ་བཞུགས་པར་པདྨ་ཅན་ལུ་བྱོན་པ་ཅིན་དྲག་འོང་ལགས། འདི་ནང་གི་མི་འདི་ཚུ་ཁྱོད་ལུ་དད་པ་ཡོདཔ་མ་ཚད་བཟའ་ནི་འཐུང་ནི་འདི་ཚུ་ཡང་འདི་ནང་ལས་ཐོབ་ལགས། ད་ང་ཡང་འདི་ནང་ལས་གཡུས་ཁར་ལོག་ཡར་འགྱོ་གེ། ལོག་ཤུལ་ལས་མཇལ་བའི་སྨོན་ལམ་བཏབ་གེ། ཨ་ཞེ་རིན་པོ་ཆེ། ཡ་གདོལ་པ་རྒས་ཤོས་མ། ཁྱོད་ཀྱིས་ང་ལུ་དེ་བཟུམ་གྱི་བྱམས་བརྩེ་གི་སྒོ་ལས་དང་པ་ཚེ་ཐར་བཏངམ་མ་ཚད་གཉིས་པ་ལུ་ཆ་རོགས་ག་དེ་དྲག་དྲག་འབད་བྱིན་མི་ལུ་དགའ་ཚོར་ནམ་ཡང་མི་བརྗེད། ཏེ་ངེའི་ཁ་ཐུག་ལས་སྨོན་ལམ་དང་པ་འདི་ཚེ་འདི་ལུ་ར་ལོག་ཆས་ནི་གི་སྨོན་ལམ་བཏབ་ནི་དང་། ད་རིས་ཆད་པའི་རང་དབང་མ་བྱིན་པ་ཅིན་ཚེ་ཕྱི་མ་མཁའ་ཁྱབ་ཟླ་བའི་ཞིང་ཁམས་ལུ་ཅིག་ཁར་ཆས་པའི་སྨོན་ལམ་ཡོད་སྨ་རེ། ལེགས་ཤོམ་སྦེ་སོང་། ལགས་སོ། ཤུལ་ལས་མཇལ་བའི་སྨོན་ལམ་ཡོད་ལགས། ཏེ་གདོལ་པ་རྒན་ཤོས་དེ་གིས་དེ་སྦེ་ཞུ་ཞིནམ་ལས་ཁོ་ཡང་སེམས་སྐྱོ་ཡི་ར་གཡུས་ཁ་ལུ་ལོག་ཡར་སོ་ནུག། དེ་ལས་ལྷ་གཅིག་ཀུན་ཏུ་བཟངམོ་གིས་རི་མཐོ་དྲགས་གུ་ལས་མར་བབས་ཏེ་གི་སྦེ་སྔོན་མ་ཉ་རོཔ་གཉིས་ཀྱིས་ལ་ལུང་ལེ་ཤ་བརྒལ་ཏེ་འཁྱིདཔ་མ་ཚད་ཡུན་རིངམོ་ཞབས་ཏོག་སྦེ་བྱོན་ནི་དེ་གིས་ཞབས་སྙུང་སྟེ་སྦེ་ལམ་བྱོན་མ་ཚུགས་པར་རི་ལོ་དེ་གི་སྦོ་ལོགས་ཁ་ལུ་ལུསཔ་ད་ལྷ་ཡི་བུམོ་ཅིག་གིས་པུས་མོ་ཁ་གིས་འཇིབ་བཏངམ་ད་ཞབས་སྙུང་མི་དེ་དྲག་སོ་ནུག། ཝའེ། ངེའི་སྙིང་དང་འདྲ་བའི་ལྷ་སྲས་འདི་ཤེལ་རིའི་བྱག་གུ་ལས་བཀོ་བཏང་མི་འདི་རི་གི་རྩ་བར་ར་སྐུ་ཕུང་ངོ་མ་དང་མཇལ་ཚུགསཔ་ཅིག་འོང་ག་སྨོ། ཏེ་དེ་སྦེ་མ་བྱུང་རུང་ཡང་ཁོ་རའི་དགྲ་བོ་དུམ་གྲ་རེ་འོང་ག་ཡང་མི་ཤེས། རི་འདི་ལས་མར་འགྱོ་དགོ་ནི་མས། ཡ་དན་མཚོ་མཐའ་མར་ལྷོད་སོ་མས། འདི་ཁར་ལྷ་སྲས་རྒྱལ་པོའི་སྐུ་ཕུང་འདི་མིན་ནུག། ད་ཨེ་སྨོ། ང་འདི་མི་ཆོག་མི་ཆོག། ལྷ་སྲས་རྒྱལ་པོ་ཤི་སོ་ཡི་ཟེར་བ་ཅིན་སྐུ་ཕུང་མིག་གིས་མ་མཐོང་། གསོན་པོ་ཡོད་ཟེར་བ་ཅིན་ཞལ་མཇལ་ནི་མིན་འདུག། བསོད་དང་བསོད་ནམས་མེད་པའི་བུམོ་ང་ཧེ་མ་ལས་ཤི་སོ་རུང་ཅིག་ཅིག་བཏང་ནུག། ཏེ་ལྷ་གཅིག་ཀུན་ཏུ་བཟངམོ་འདི་ལྷ་སྲས་རྒྱལ་པོ་འཚོལ་ཏེ་སྦེ་རི་བདའ་སྟེ་རྒྱ་མཚོ་གི་མཐའ་མར་ལྷོད་དེ་ར་འབད་རུང་ལྷ་སྲས་ཀྱི་སྐུ་ཕུང་མ་ཐོབ་ལས་དབུགས་སྐམ་འུ་སྡུག་ཉམ་ཐག་དཀའཝ་སྤྱད་དེ་གི་སྦེ་ལུས་ནུག། ཏེ་ས་གནས་དེ་ནང་མི་སྣ་ཅན་ཚུ་ཁྲིམས་ཕོག་མི་ཚུ་བྱག་གུ་ལས་བཀོ་བཏང་ས་གི་ས་གོ་དཀར་ནག་ཁྲ་གསུམ་ལེ་ཤ་ར་མཐོང་ནུག། ཏེ་ཨིན་རུང་དེ་ནང་ལུ་ལྷ་སྲས་ཀྱི་དབུ་སྐྲ་དང་སྐུ་རུས་བཟུམ་དེ་ཨིན་མནོཝ་ཅིག་རྩ་ལས་ར་མཐོང་མ་ཚུགས་པས། ཏེ་ཨིན་རུང་ལྷ་གཅིག་བསམ་པ་མ་རྫོགས་པར་ས་ཁོངས་དེ་ནང་ལུ་སྐྱ་ཐུང་ཀུ་དང་རུ་ཏོ་ཆུང་ཀུ་རེ་མཐོང་མི་ཚུ་ཡང་འཐུ་འབག་ཞིནམ་ལས་བྲམ་ཟེ་སྒོམ་ཆེན་བཞུགས་ས་ལུ་འབག་སོང་ནུག། ཝའེ། བུམོ་ཁྱོད་ག་ཏེ་ལས་འོངམ་སྨོ། ནང་ན་སྡོད། གནད་དོན་ག་དེམ་ཅིག་སྦེ་འོངམ་སྨོ། ཐུགས་བདེན་བྲམ་ཟེ་རིན་པོ་ཆེ། ང་རའི་མིང་ཀུན་ཏུ་བཟང་མོ་ཟེར་སླབ་ཨིན། ང་ཡུལ་མེན་ཏེ་སྒང་ལས་ཨིན་ལགས། ད་རིས་ནཱ་བཅར་དགོ་མི་འདི་ང་བཅས་མིང་སྲིང་གཉིས་དྲིམ་ལྷ་ལྕམ་གྱིས་རྒྱ་གར་ཤེལ་རིའི་བྱག་གུ་ལས་མར་བཀོ་བ་བཏངམ་ལས་ངེའི་སྙིང་དང་འདྲ་བའི་ལྷ་སྲས་རྒྱལ་པོ་འདི་གདོལ་པ་གཞན་པ་འདི་གིས་ཤེལ་རིའི་བྱག་གུ་ལས་བཀོ་བཏང་ཡོདཔ་ལས་ང་ལྷ་སྲས་ཀྱི་སྐུ་ཕུང་འཚོལ་བར་འོང་སྟེ་མ་ཐོབ་ལས་བྱག་གི་རྩ་བ་ལས་རུ་ཏོ་ཆུང་ཀུ་རེ་མཐོང་མི་ཚུ་འབག་སྟེ་ནཱ་བྲམ་ཟེ་རིན་པོ་ཆེ་བཞུགས་ས་ལྷ་སྲས་རྒྱལ་པོའི་དགེ་རྩ་གི་དོན་ལས་ཚ་ཚ་ལོ་གྲངས་ཅིག་བཏབ་ནི་གི་དོན་ལས་བཅར་བར་འོངམ་ཨིན་ལགས། བུམོ་ཁྱོད་ཚ་གྱང་ལང་མི་དགོ། དེ་སྦེ་ར་ཨིན་པ་ཅིན་བཏུབ་པས། ཨའི་སྨོ། ང་བཅས་ར་འཇིག་རྟེན་གྱི་ཁམས་འདི་ནང་སྐྱེ་རྒ་ན་འཆི་དང་གཞན་ཡང་དགའ་བ་དང་སྐྱོ་བའི་གི་སྡུག་བསྔལ་ལེ་ཤ་མྱོང་ནི་ཡོད། ཁྱོད་སྤུན་གཉིས་ཡང་བདུད་ཀྱི་བར་ཆད་ལས་བརྟེན་ད་རེས་དེ་བཟུམ་གྱི་སྡུག་བསྔལ་མྱོང་དགོཔ་བྱུང་ནུག། དེ་ཨིན་རུང་དེ་ཚུ་ད་རེས་འཕྲལ་གྱི་རྐྱེན་ཅིག་འོང་ནི་ཨིནམ་ལས་ཁྱོད་ར་ཚ་གྱང་ལང་མི་དགོ་སྨ་རེ། ཏེ་ཁྱོད་ར་སྤུན་ཆ་གི་དོན་ལས་ཚ་ཚ་ག་དེ་མང་མང་བཏབ་ནི་ཨིན་མས། ལགས་སོ། བཀའ་དྲིན་ཆེ་ལགས་བྲམ་ཟེ་རིན་པོ་ཆེ། ཏེ་ལྷ་གཅིག་ཀུན་ཏུ་བཟངམོ་གིས་ལྷ་སྲས་རྒྱལ་པོ་གི་དོན་ལུ་ཚ་ཚ་ལོ་ཟླ་འདྲ་འདྲ་བཏབ་སྟེ་གི་སྦེ་མཆོད་རྟེན་གྱི་ནང་ལུ་གདན་དྲངས་ཏེ་ཕྱག་དང་བསྐོར་བ་ལེ་ཤ་མཛད་དེ་གི་སྦེ་བཞུགས་ནུག། ཏེ་དེའི་སྐབས་ལུ་ས་གོ་དེ་གི་སྦོ་ལོགས་ཁར་འབྱོག་པའི་གི་གཡུས་ཚན་ཅིག་ཡོདཔ་ལས་ལྷ་གཅིག་ཀུན་ཏུ་བཟངམོ་འདི་དེ་ནང་ལུ་བཟའ་འཐུང་ལྷངམ་ལུ་བྱོན་ནུག། ཨ་ཇོ་ལགས། ལས་ངན་ལྕམ་སྐོམ་ང་ལུ་བཞེས་སྒོ་ཅིག་གསོལ་རས་ཞུ་གེ་ལགས། ཝའེ་ཆ་རོགས། ཨ་ནི་བུམོ་འདི་བཞེས་སྒོ་ཅིག་ལྷང་དགོ་པས་ལོ། སྦྱིན་བདག་གིས་མེན་ན། ཏེ་སྦྱིན་པ་བཏང་ཁྱི་ལུ་བཏང་ཁྱི་སྤང་གིས་རྩྭ་མི་ཟ་ཟེར་སླབ་དོ་བཟུམ། ལྟོ་ལ་མོ་ལུ་བྱིན་ད་ནི་མས། མ་པ་ད་རིས་མོ་ར་ཁ་རྗེ་ཅིག་ཡང་འདུག། ལྟོ་ལ་ལེ་ཤ་ལུས་ནུག། ཡ་ཟ་ཤིག། ཕོཝ་འགྲངས་པས། ངོ་ཚ་མི་དགོ། ཨ་ཙོ་ངེའི་སྦྱིན་བདག་གུ་སོ་བཏབ་ད་ཡི། ཚ་ཁ་མ་ཚུད་མས། ཨ་ནི་སྤྱང་ཀི་འདི་སོ་བཏབ་ནི་འགྱོ་ར་འགྱོ་སི། རོགས་མ་པ་ལས་ཉམ་ཆུང་ཅིག་ཨིན་མས་ས། ཤུགས་ར་བཏབ་བཏབ་འདྲཝ་མེན་ན། ཝའེ་ཁྲག་ར་བཏོན་ནུག། འཇིག་རྟེན་པའི་གི་དཔྱེ་གཏམ་ལས་དགྲ་མཐོང་བྱིན་དགོ་མནོ། གཞན་མཐོང་བཀོལ་དགོ་མནོ་ཟེར་དོ་བཟུམ། མནོ་མེད་སེམས་ཅན་གྱིས་མི་ཉམ་ཆུང་མཐོང་མི་གང་ལས་ཧེང་སྐལ་ར་བརྙས་བཅོས་འབད་དེ་སྦེ་ལྷ་གཅིག་གི་བྱིན་ཐག་གུ་སོ་བཏབ་སྟེ་ཟླཝ་གསུམ་དེ་ཅིག་དེ་ཁར་ར་ནདཔ་སྦེ་ལུས་སོ་ནུག། ཏེ་ཨིན་རུང་དེ་ཁར་གྱི་འབྱོགཔ་ཨམ་སྲུ་ཚུ་གིས་བདག་འཛིན་འཐབ་སྟེ་སྦེ་ལེགས་ཤོམ་སྦེ་བཞག་ནུག། ཨེ་ང་གཡུས་མེད་རྒྱུས་མེད་ཆ་མེད་ཀྱི་སྤྱང་ཀམ་ང་མནོ་མནོ་བསམ་བསམ་མེད་པར་ནཱ་ལྷོད། དེ་ལས་ཟླཝ་གསུམ་དེ་ཅིག་ནདཔ་སྦེ་ལུས་སོ་ཡི། ཁྱེད་ཨམ་འདི་ཚུ་གིས་རྒྱབ་སྐྱོར་དང་ཆ་རོགས་ག་དེ་དྲག་དྲག་འབདཝ་ལས་ཁྱེད་ལུ་བཀའ་དྲིན་ག་དེ་སྦེ་བསམ་ནི་ཨིན་ན་ཡང་མི་ཤེས་པས། ཚེ་ད་རེས་ཕན་ཐོགས་མ་ཚུགས་རུང་སྐྱེ་བ་ཕྱི་མ་ལུ་དྲིན་ལན་འཇལ་ཚུགས་པའི་སྨོན་ལམ་ང་གིས་བཏབ་ནི་ཨིན། ད་ང་ཡང་འགྱོ་དགོ་ནི་ཨིན་མས། ཨའི་སྨོ་ལྷ་གཅིག། ཁྱོད་ཀྱིས་དེ་སྦེ་མ་སླབ། ང་བཅས་ཀྱིས་ཁྱོད་ལུ་གནམ་མེད་ས་མེད་ག་ཅི་ཡང་འབད་འབདཝ་མེད། ཁྱོད་ད་རེས་ཨ་ནེམ་ཅིག་དྲག་མི་འདི་གིས་ར་ང་བཅས་སེམས་དགའ་ཡི། ཏེ་ཁྱོད་ག་ཏེ་འགྱོ་བ། མ་པ་བརྩེ་བའི་ཕམ་དང་གཅེས་པའི་སྤུན་ཆ་ཕན་པའི་ཆ་རོགས་ང་ལུ་མེདཔ་མ་ཚད་སྡོད་དགོ་པ་ཅིན་སྡོད་ས་ང་ལུ་མེད། ཏེ་ཨིན་རུང་ང་དེ་སྦེ་སྡོད་པ་མི་ཚངམ་འོང་། སེམས་ཀྱིས་ག་མནོ་ས་རྐངམ་གིས་ག་ལྷོད་ས་འགྱོ་ནི་འོང་། ཨའི་སྨོ་ལྷ་གཅིག། མ་པ་ཁྱོད་ར་གིས་སླབ་དོ་བཟུམ་སྦེ་ཨིན། ས་རང་མེད་རོགས་ཀྱི་གཡུས་ཁར་དེ་སྦེ་ར་སྡོད་པ་མི་བཏུབ། ཏེ་ཨིན་རུང་ཁྱོད་ཀྱི་རྒྱབ་ལས་འབད་མི་རྐྱབ་མི་ག་ཡང་མིན་འདུག། ཁྱོད་ཀྱིས་འགྱོ་ནི་ཟེརཝ་ད་ང་བཅས་ཧིང་ལས་ར་བཟོད་མི་ཚུགས་པས། ཁྱོད་ཀྱིས་འགྱོ་ནི་ར་ཨིན་ཟེར་བ་ཅིན་ལམ་བདའ་བཀབ་ནི་གི་དོན་ལས་དཀར་ནག་ཁྲ་གསུམ་གྱི་བྱེམ་ཐག་ཅིག་དང་ད་རུང་ལམ་ཁར་རོ་ཁྱི་གིས་སོ་བཏབ་ནི་གི་ཉེན་ཁ་ཡོདཔ་ལས་རོ་ཁྱི་སྲུང་ཐབས་ཀྱི་དོན་ལས་ཁཝ་འདི་དང་དེ་ལས་དཔེ་འབདན་གྱི་དང་ཕོརཔ་བློ་ལུ་བཞག་ཆང་དང་གཏམ་དགའ་བཤེས་མེད་ཟེར་སླབ་དོ་བཟུམ་སྦེ་ཨ་ནི་ཕོརཔ་འདི་འབག་སོང་། ད་བུམོ་ཁྱོད་འགྱོ་ནི་ར་ཨིན་ཟེར་བ་ཅིན་ནཱ་ལས་ཕར་ལ་ཅིག་བརྒལ་འགྱོཝ་ད་པདྨ་ཅན་གྱི་རྒྱལ་པོའི་གི་ཕོ་བྲང་ཡོད། པདྨ་ཅན་གྱི་མི་འདི་ཚུ་སེམས་དགེ་བའི་གི་ཆོས་ལུ་དགའ། མི་ག་ར་ལེགས་ཤོམ་ཡོདཔ་ལས་ལྷ་གཅིག་ཁྱོད་ར་དེ་ཁར་ལྷམ་རྐྱབ་པར་བྱོན་པ་ཅིན་ཏེ་ལམ་ཡང་དེ་ནང་ལས་ཕར་ཨིན། མ་བྱོན་ས་སེམས་མི་བཏུབ་པས། ལེགས་ཤོམ་སྦེ་བྱོན། ཡ་བུམོ་ཁྱོད་ནཱ་སྡོད་ས་ཉན་མི་བཏུབ་པས། ཁྱོད་དང་གཅིག་ཁར་ཆ་རོགས་སྦེ་འགྱོ་གེ་ཟེར་འགྱོ་ནི་གི་རང་དབང་མིན་ནུག། ལོག་ཤུལ་ལས་མཇལ་འོང་ག་མི་ཤེས། ལེགས་ཤོམ་སྦེ་སོང་སྨ་རེ། ཨ་རྒས་དེ་སྦེ་མ་སླབ། ཁྱོད་ཚུ་གིས་ང་ལུ་ནད་ཅིག་འབད་མི་འདི་གིས་ར་བཀའ་དྲིན་ཆེ་ཡི། ལོག་ཤུལ་ལས་མཇལ་འོང་ག་ཡང་མི་ཤེས། ཚེ་ད་རེས་མཇལ་མ་ཚུགས་རུང་ཚེ་ཕྱི་མ་མཁའ་ཁྱབ་དག་པའི་ཞིང་ཁམས་ལུ་མཇལ་ཚུགས་པའི་སྨོན་ལམ་བཏབ་གེ། ཨའེ་སྨོ། ང་ག་ཅི་གི་ལས་མ་དགཔ་ཨིན་ན་སྨོ། ས་སྟོང་རི་སྟོང་ནགས་ཚལ་ག་ནི་བ་འདྲོག་སི་སི་འདི་བཟུམ་ནང་ལུ་ལན་ཉོ་མི་འདི་ག་ཅི་ཨིན་ན་སྨོ། ད་པདྨ་ཅན་གྱི་ཕོ་བྲང་ནང་ལུ་ནམ་ཅིག་ལྷོད་འོང་ག་སྨོ། དེ་ལས་ལྷ་གཅིག་འདི་སྤྱན་ཆབ་ཤོར་ཡི་གི་ངང་ལས་འུ་སྡུག་ཉག་ཕྲ་ཐང་ཆད་སྡུག་བསྔལ་མྱོང་ཡི་གི་མཐའ་མ་ཡུལ་པདྨ་ཅན་ལུ་ལྷོད་དེ་སྦེ་རྒྱལ་པོའི་ཕོ་བྲང་གི་སྒོ་ཁར་བྱོན་ཏེ་གདོང་རྒྱལ་པོའི་ཕོ་བྲང་གུ་བསྒོར་ཏེ་སྦེ་སྐད་ཕྱ་སི་སི་གདངས་རིངམ་སྦེ་དེ་སྦེ་འཐེན་ནུག། ཀྱེ་མ་མངའ་བདག་རྒྱལ་པོ་བདག་ལ་དགོངས། ལས་ངན་སྤྲང་མོ་རང་ལ་ཐུགས་རྗེས་གཟིགས། འཁོར་བ་འཁྱམས་པའི་སྤྲང་མོ་བདག་ལ་ནི། ཟས་ནོར་རྒྱན་ཆས་དབེན་པས་ན་རོ་ཟེར། ད་ལྟོ་མི་ལུས་རིན་ཆེན་ཐོབ་ན་ཡང་། ཚོགས་གཉིས་མ་བསགས་འཁོར་བ་འཁྱམས་དགོ་པས། མི་རྟག་སྒྱུ་མའི་མི་ཚེ་གནས་པ་འདི། སྟོང་ལོ་ཡིན་པས་ད་ལྟ་འཆི་ན་དགའ། ད་ལྟོ་ཁྱོད་ལས་རིམ་གསན་མི་ཚུ་གིས་མཁའ་འགྲོ་བྲོ་བ་ཟབ་མོའི་རྣམ་ཐར་འཁྲབ་སྟོན་གྱི་ལས་རིམ་ནང་ལུ་བྱ་བོ་ཊི་ལུང་བསྟན་དང་འཁྲིལ་སྲས་ཀུན་ཏུ་ལེགས་པ་ཡུལ་པདྨ་ཅན་གྱི་རྒྱལཔོ་སྦེ་ཁྲི་མངའ་གསོལ་ཞུ་བའི་སྐོར་ལས་དང་ལྷ་གཅིག་ཀུན་ཏུ་བཟང་མོ་ལྷ་སྲས་མེད་པའི་ཤུལ་ལུ་མོ་ར་རྐྱངམ་གཅིག་སྤྱང་འཁྱམས་པའི་སྐོར་ལས་གསན་ཚར་ཡི་ཟེར་ཞུ་ནི། ཏེ་འཁྲབ་སྟོན་གྱི་གསལ་བཤད་འབད་མི་ ཡུལ་པདྨ་ཅན་གྱི་རྒྱལ་ཁབ་འདི་དགའ་སྐྱིད་ཀྱི་ངང་ལུ་གནས་ཏེ་བཞུགས་ནུག། སངས་རྒྱས་བསྟན་འཛིན་སྲསམོ་ཀུན་ཏུ་བཟང་མོ་ཆུང་ཀུ་སྦེ་རྩེད་མི། ཝེ། ངེའི་སྙིང་དང་འདྲ་བའི་ལྷ་སྲས་འདི། འཇིགས་མེད་དབང་མོ་སྲསམོ་ཀུན་ཏུ་བཟང་མོ་སྦོམ་སྦེ་རྩེད་མི། མ་པ་བརྩེ་བའི་ཕམ་དང་གཅེས་པའི་སྤུན་ཆ་ཕན་པའི་ཆ་རོགས་ང་ལུ་མེདཔ་མ་ཚད། སངས་རྒྱས་དབང་མོ་གདོལ་པ་རྒན་ཤོས་སྦེ་རྩེད་མི། ཝེ་ལྷ་གཅིག་ག་ཅི་འབདཝ་སྨོ། མ་པ་ལས་ལྷ་སྲས་རྒྱལ་པོ་མེད་ས། ཀརྨ་ཆོས་སྐྱིད་ཨིན། ཏེ་བདུན་ཕྲག་ཤུལ་མའི་ནང་ལུ་ལྷ་སྲས་མིང་སྲིང་གཉིས་གཅིག་ཁར་མཇལ་བའི་ཤུལ་ལུ་བདུད་མོ་ཧ་ཅང་གིས་ཡུལ་པདྨ་ཅན་ལུ་དམག་དྲངས་པའི་སྐོར་ལས་གསན་ཚུགས་ཟེར་ཞུ་ནི། ཏེ་ལས་རིམ་འདི་བཟོ་སྟེ་རྒྱང་བསྒྲགས་ཞུ་མི་ཀརྨ་བསྟན་འཛིན་ཨིན། བཀའ་དྲིན་ཆེ། ད་ལྟོ་ཆུ་ཚོད་དྲུག་དང་སྐར་མ་30གི་འཁྲབ་སྟོན་གྱི་ལས་རིམ་ནང་ལུ་ཏེ་མཁའ་འགྲོ་བྲོ་བ་ཟབ་མོའི་རྣམ་ཐར་ལེའུ་10པ་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ལགས། འདི་དང་གཅིག་ཁར་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུ་ཆུ་ཚོད་དྲུག་དང་སྐར་མ་47དེ་ཅིག་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་དོ་རུང་ཡང་ཆུ་ཚོད་7ལུ་འབད་བ་ཅིན་གནས་ཚུལ་དང་ཁྱབ་བསྒྲགས་གཟའ་སྐར་དང་ཞབས་བྲོ་འདི་ཚུ་གོ་རིམ་སྒྲིག་སྟེ་གི་སྦེ་ར་ཕུལ་འོང་ཟེར་ཞུ་ནི་ལགས། དེ་མ་རན་ཚུན་ཚོད་ཀྱི་བར་ན་ལུ་དོ་རུང་ཡང་ཐུགས་སྤྲོའི་གླུ་གཞས་འདི་ཚུ་གོ་རིམ་སྒྲིག་སྟེ་གི་སྦེ་ཕུལ་གེ་ལགས། ད་ལྟོ་གི་གླུ་གཞས་འདི་འབད་བ་ཅིན་ལུས་བདེ་བ་ཅན་གྱི་མལ་ཆ་ནང་ཟེར་མི་འདི་རྣམ་རྒྱལ་མཐའ་ཡས་ཀྱིས་འཐེན་ཏེ་ཡོད་མི་འདི་ཐུགས་སྤྲོའི་སྒོ་ལས་སྦེ་སྙན་གསན་གནང་། ཆོས་ཀྱི་ས་ རྒྱལ་ཁབ་ནང་ལུ་རྩ་ཁྲིམས་ཅན་གྱི་གཙུག་སྡེ་ཚུ་གི་གྲས་ལས་གཅིག་འདི་འབྲུག་གི་བཙག་འཐུ་ལྷན་ཚོགས་འདི་ཨིན། ཡིག་ཚང་འདི་མི་དབང་འབྲུག་རྒྱལ་བཞི་པ་མཆོག་གིས་སྤྱི་ལོ་2005སྤྱི་ཟླ་12པའི་སྤྱི་ཚེས་31ལུ་བཀའ་ཤོག་གནང་མི་དང་བསྟུན་སྤྱི་ལོ་2006སྤྱི་ཟླ་དང་པའི་སྤྱི་ཚེས་16ལུ་གཞུང་འབྲེལ་གྱི་ཐོག་ལས་གཞི་བཙུགས་འབད་ཡོདཔ་ཨིན། དམངས་གཙོའི་ལམ་ལུགས་ལུ་བརྟེན་རྒྱལ་ཁབ་ཀྱི་མཐའ་དོན་དང་མི་སེར་གྱི་རེ་འདོད་ཚུ་ལེགས་ཤོམ་སྦེ་སྒྲུབ་ཚུགས་ནི་གི་དོན་ལུ་ཚོགས་རྒྱན་གྱི་ཁྱད་ཚད་ལྡན་པའི་མི་མང་ཡོངས་ཀྱི་གཞི་རྟེན་ཐོབ་དབང་དང་འཁྲིལ་ཏེ་མི་ངོ་ལྕོགས་གྲུབ་ཅན་སྒྲིང་སྒྲི་བཙག་འཐུ་འབད་དགོཔ་ཁག་ཆེཝ་ལས་བཙག་འཐུ་ལྷན་ཚོགས་ཀྱིས་འབྲུག་གི་རྩ་ཁྲིམས་ཆེན་མོ་གོང་ལུ་བཀུར་ཏེ་བཙག་འཐུའི་ཁྲིམས་ལུགས་དང་བྱ་སྒོའི་ལམ་ལུགས་ཚུ་ལས་འགལ་བ་མེད་པར་རང་མོས་དང་རྣམ་དག་གི་སྒོ་ལས་ཕྱག་ལཱ་མཛད་དོ་ཡོདཔ་ཨིན། བཙག་འཐུ་ལྷན་ཚོགས་ཀྱིས་གཞུང་གི་དབུ་ཁྲིད་དང་བློན་པོ་ལྷན་རྒྱས་ལྡོག་ཕྱོགས་འགོ་ཁྲིདཔ་ཚུ་བརྩིས་ཏེ་ལེགས་ལྡན་གཞུང་སྐྱོང་གི་གཙུག་སྡེ་རྒྱལ་ཡོངས་ཚོགས་འདུ་དང་རྒྱལ་ཁབ་ནང་གི་གོ་གནས་མཐོ་བའི་ཁྲིམས་བཟོ་ཚོགས་ཁང་རྒྱལ་ཡོངས་ཚོགས་སྡེ་གི་བཙག་འཐུ་ཚུ་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་འགོ་འདྲེན་འཐབ་དོ་ཡོདཔ་ད་ས་གནས་གཞུང་གི་བཙག་འཐུའི་རིམ་པ་ཚུ་བཙག་འཐུ་དང་འབྲེལ་བའི་ཁྲིམས་ཚུ་དང་བསྟུན་འགོ་འདྲེན་འཐབ་དོ་ཡོདཔ་ཨིན། ཡིག་ཚང་འདི་གཞི་བཙུགས་འབད་ཞིནམ་ལས་བཙག་འཐུ་སྤྱི་ཁྱབ་དང་པ་དྲག་ཤོས་ཀུན་བཟང་དབང་འདུས་དང་སྤྱི་ལོ་2015ལས་ཆོས་རྒྱལ་དྭགས་པོ་རིག་འཛིན་གྱིས་ཕྱག་ཞུ་སྟེ་ཡོདཔ་ཨིན། དེ་ལས་སྤྱི་ལོ་2020ལུ་རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་གསར་བསྐོ་གནང་བའི་སྐབས་ནང་སྲིད་དང་སྲོལ་འཛིན་ལྷན་ཁག་གི་དྲུང་ཆེན་བགྲེསཔ་བསོད་ནམས་སྟོབས་རྒྱས་འདི་བཙག་འཐུ་ལྷན་འཛིན་སྤྱི་ཁྱབ་སྦེ་བསྐོ་བཞག་གནང་ཡི། ད་ལྟོ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་7་གྱི་གནས་ཚུལ་འདི་པདྨ་མགོན་པོ་གིས་ལྷག་སྟེ་ཕུལ་གེ། དང་པ་ར་གནས་ཚུལ་བསྡུས་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་ཚུ་ད་རེས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་གནང་ཡི། འབྲུག་དང་སིང་ག་པོར་གྱི་བར་ན་གནམ་གྲུ་ཐུག་རྐྱེན་བྱུངམ་ད་དང་གནམ་གྲུ་ཐུག་རྐྱེན་བྱུང་བའི་ཤུལ་ཞིབ་དཔྱད་འབད་ནི་གི་དོན་ལས་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནུག། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལོ་གཅིག་མ་ལངམ་ཅིག་གི་ནང་འཁོད་ཞི་གཡོགཔ་ཚུ་གི་འགྲོ་འགྲུལ་དང་ཉིན་ལྟར་གྱི་འཐུས་དངུལ་ཀྲམ་ས་ཡ་14་ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ནུག་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་ཚུ་དང་བྱིན་ཅན་གྱི་ནང་རྟེན་ཚུ་ད་རེས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་ཡོདཔ་ཨིན་མས། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་ལམ་ལུགས་དང་འཁྲིལ་ཏེ་ཁ་ཙ་དགུང་ཞག་གཅིག་སེམས་རྟོགས་ཁ་རྫོང་ནང་བཞུགས་པའི་ཤུལ་མ་ད་རེས་བཀྲ་ཤིས་ཆོས་རྫོང་ནང་ཕེབས་གནང་ཡི། དེ་སྒང་དད་ཅན་གྱི་མི་བརྒྱ་ལས་བཅད་མི་ཚུ་གིས་ལམ་བདའ་སྟེ་བྱིན་ཅན་གྱི་ནང་རྟེན་ཚུ་ལས་ཕྱག་དབང་ཞུ་ནུག། ཏེ་ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ཐིམ་ཕུག་ལུ་བཞུགས་པའི་ཤུལ་མ་རང་ཟླ་10་པའི་ཚེས་1་ལུ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་གསོལ་ཐབ་བྱོན་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་དེ་སྦེ་གསོལ་ཐབ་བྱོན་ནི་གི་སྲོལ་འདི་ཡང་དུས་རབས་17་པའི་ནང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། བསམ་རྩེ་བཀྲ་ཤིས་ཆོས་གླིང་རྒེད་འོག་ནང་ཆུ་ལི་ཊར་འབུམ་ཕྱེད་དང་གཉིས་ཤོང་པའི་ཆུ་མཛོད་གཉིས་རྐྱབ་པའི་སྒང་ཡོད་མི་དེ་གིས་ས་གོ་དེ་ནང་ཆུ་མ་ལང་པའི་དཀའ་ངལ་སྦོམ་སྦེ་ཡོད་མི་དེ་སེལ་ཚུགས་ནི་ཨིན་མས། ཏེ་བཀྲ་ཤིས་གླིང་ལུ་སྡོད་མི་ཚུ་གིས་སླབ་མི་ནང་ལོ་ལེ་ཤ་ཅིག་གི་རིང་གཙང་སྦྲ་དང་ལྡན་པའི་འཐུང་ཆུ་མེད་པའི་དཀའ་ངལ་ཐོན་ཏེ་འདུག། དེ་གི་སྐོར་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབད་མི་ནང་། བཀྲ་ཤིས་ཆོས་གླིང་རྒེད་འོག་ནང་སྤྱི་འོག་ལྔ་ཡོད་མི་གི་གྲས་ལས་སྤྱི་འོག་གསུམ་ནང་ཆུ་མ་ལང་མི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་འཐུང་ནི་དང་ཉིན་ལྟར་གྱི་ལཱ་ཚུ་གི་དོན་ལས་ཆུ་འདི་ཉོ་སྟེ་སྤྱོད་དགོཔ་ཐོན་ཏེ་ཡང་འདུག། ཨིན་རུང་ད་རེས་ཆུ་མཛོད་ཁང་སྦོམ་གཉིས་རྐྱབ་པའི་སྒང་ཡོདཔ་ལས་དཀའ་ངལ་འདི་སེལ་ཚུགས་པའི་རེ་བ་བསྐྱེདཔ་ཨིན་མས། ད་ང་བཅས་རྒེད་འོག་འོག་ལུ་ཡོད་མི་གི་ཆུ་གི་ཇ་ཟི་གི་འབད་བ་ཅིན་ནཱ་བེལ་བོ་ཊི་ཐོན་ཨིན། འབད་བ་ཅིན་སྨན་ཁང་གསརཔ་རྐྱབ་མི་གི་གཅིག། དེ་ལས་བདེ་བ་ཅན་ཞི་བ་གླིང་། དེ་ལས་བེལ་བོ་ཊི་ཆེ། ཨ་ནི་གི་བདག་འཛིན་ཟེར་ཞུ་ནི་ལགས། འདི་དང་འབྲེལ་སྦེ་ད་ལྟོ་ངེའི་རྒྱབ་ཁར་ཡོད་མི་ཆུའི་ཇ་ཟི་གི་འབདན་བེལ་བོ་ཊི་ཆེ་ཁག་གཅིག། རྐང་དུང་ཕུ། ཕ་ལ་ཡི་ཅ། དཔལ་འབྱོར་གླིང་སློབ་གྲྭ། འདི་དང་འབྲེལ་སྦེ་མར་དཔལ་འབྱོར་གླིང་གི་གཡུས་མར་མཇུག་ཚུན་ཚོད་ད་རེས་འབད་བ་ཅིན་རྒྱ་མཚོ་གླིང་ཟེར་རྒྱལ་སྲུང་ལས་འགུལ་གྱི་ས་མཚམས་རྡོ་མཚམས་ནང་ལས་ཕར་ང་བཅས་གཡུས་གུང་པ་ལེ་ཤ་ཡོད་ལགས། ཨ་ནཱ་ལུ་ཁྱབ་ཚུགས་ཟེར་ཞུ་ནི་ལགས། ད་རུང་འབད་རུང་ད་ཨ་ནི་ཆུ་གི་རྫིང་འདི་ཚུ་ག་ར་གསརཔ་རྐྱབ། ཏེ་ད་ཀོན་ཊེག་ཊར་འདི་ཚུ་བཙུགས་ཏེ་ཆུ་རྫིང་འདི་ཚུ་ག་ར་གསརཔ་རྐྱབ་འབད་དེ་ཏེ་ད་འདི་ནང་དེ་ཉིད་ལས་ཏེ་ད་ཨ་ནི་འབད་ཚར་བའི་སྒང་ལས་ཏེ་ཆུ་གི་དཀའ་ངལ་འདི་མི་ཐོན་འོང་ཟེར་མནོ་ནི་གི་རེ་བ་བརྒྱ་ཆ་ལས་བརྒྱ་ཡོད་ལགས། ཏེ་ཆུ་མཛོད་ཁང་གཅིག་འདི་རྐྱབ་ཚར་ཏེ་ཡོདཔ་མ་ཚད་གཉིས་པ་འདི་ཡང་རྐྱབ་ཚར་ནི་གུ་ལྷོད་དེ་ཡོདཔ་ལས་མགྱོགས་པ་ར་རྐྱབ་ཚར་བའི་རེ་བ་འདུག། ཆུ་མཛོད་ཁང་ཚུ་རྐྱབ་ཚར་བའི་ཤུལ་མ་རྒེད་འོག་བདག་སྐྱོང་གིས་ཆུ་དུང་འཐུ་ནི་གི་ལཱ་ཚུ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ད་ས་དྲོ་པ་སྤུ་ན་ཁ་གླིང་མུ་ཁ་རྒེད་འོག་གུམ་དཀརམ་གཡུས་ཚན་ནང་རང་ལུགས་ཀྱི་ཁྱིམ་ཐོག་གཉིས་འབད་མི་ཅིག་རྩ་བ་ལས་ར་མེ་གིས་འཚིག་ནུག། ཨིན་རུང་ཁྱིམ་ནང་སྡོད་མི་གཙོ་བོ་བཞི་ཆ་ར་མེ་རྐྱེན་གྱི་གནོད་པ་ག་ནི་ཡང་མེད་པར་འགྱོ་ཐལ་ཏེ་ཡོདཔ་སྦེ་བཤད་ཅི། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་མེ་དེ་ཡང་ཉེ་འདབས་ཀྱི་སྦ་སྒོ་ཅིག་ནང་ལས་འབར་ཏེ་ཁྱིམ་གུ་བཤལ་ནུག་ཟེར་ཨིན་མས། སྦ་སྒོ་དེ་ནང་ལུ་ཡང་མེ་དེ་གློག་ཐག་ཚུ་ལེགས་ཤོམ་སྦེ་མ་སྒྲིང་མི་དང་སྒོ་ལ་འཁྱུ་ནི་གི་འཕྲུལ་ཆས་དེ་འགྲུལ་ཚད་ལས་བརྒལ་ཏེ་བཏང་མི་ལུ་བརྟེན་རྒྱུན་འཇུམ་བཟུམ་ཅིག་ཡོདཔ་ཨིན་མས། ཏེ་མེ་བསད་མི་སྡེ་ཚན་ཚུ་གིས་མེ་དེ་གཞན་མི་ཁྱིམ་གུ་བཤལ་འགྱོ་ནི་ལས་བཀག་ཚུགས་ཏེ་འདུག། དེ་བཟུམ་སྦེ་ར་ད་ས་དྲོ་པ་ཆུ་ཚོད་4་དེ་ཅིག་ཁར་ཕུན་ཚོགས་གླིང་ཨ་མོ་ཆུ་ལུ་ཡང་གནས་སྐབས་ཀྱི་སྡོད་ཁྱིམ་ཚུ་ཡོད་སའི་གི་ས་གོ་ནང་གནས་སྐབས་ཀྱི་ཁྱིམ་ཐོག་གཅིག་འབད་མི་ཅིག་མེ་གིས་འཚིག་ནུག། ཏེ་མེ་རྐྱེན་དེ་གིས་དངུལ་ཀྲམ་ས་ཡ་ཕྱེད་དང་གཉིས་གནས་པའི་ཟ་ཁང་དང་ཡིག་ཚང་ཅིག་གི་རྒྱུ་དངོས་ཚུ་འཚིག་སྟེ་ཡོདཔ་ཨིན་མས། ཨིན་རུང་མེ་རྐྱེན་དེ་བྱུང་བའི་སྐབས་ཁྱིམ་དེ་ནང་མི་ག་ཡང་མེདཔ་ལས་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་ཚུ་མེདཔ་ཨིན་མས། ཏེ་ཁྲིམས་སྲུང་མེ་གསོད་སྡེ་ཚན་གྱིས་མེ་དེ་ཉེ་འདབས་ལུ་ཡོད་པའི་གཞན་མི་གི་ཁྱིམ་གུ་བཤལ་ནི་ལས་བཀག་ཚུགས་ཏེ་ཡོདཔ་སྦེ་བཤད་ཅི། མེ་རྐྱེན་འདི་ག་ཅི་ལས་བརྟེན་བྱུང་ཡོདཔ་ཨིན་ན་ཤེས་མ་ཚུགས་པར་ཡོད་རུང་ཁྱིམ་གྱི་ཇོ་བདག་གིས་བཤད་མི་ནང་གློག་ཐག་ཚུ་ལེགས་ཤོམ་སྦེ་ལག་ལེན་མ་འཐབ་མི་ལུ་བརྟེན་འབྱུང་འབྱུངམ་བཟུམ་ཅིག་འདུག་ཟེར་ཨིན་མས། ཏེ་གནད་དོན་འདི་གི་ཐད་ཁར་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་བའི་བསྒང་ར་འདུག། འབྲུག་དང་སིང་ག་པོར་གྱི་བར་ན་གནམ་གྲུ་ཐུག་རྐྱེན་བྱུངམ་ད་དང་གནམ་གྲུ་ཐུག་རྐྱེན་བྱུང་བའི་ཤུལ་ཞིབ་དཔྱད་འབད་ནི་གི་དོན་ལས་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནུག། མཚན་རྟགས་དེ་ཡང་འབྲུག་པའི་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་སིང་ག་པོར་གྱི་སྐྱེལ་འདྲེན་ལྷན་ཁག་གཉིས་ཀྱི་བར་ན་བཀོདཔ་ཨིན་མས། འདི་གི་སྐོར་ལས་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་འབད་མི་ནང་། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་དྲུང་ཆེན་ཕུན་ཚོགས་སྟོབས་རྒྱས་ཀྱིས་སླབ་མི་ནང་རྒྱལ་ཁབ་ནང་མཁའ་འགྲུལ་ལས་སྡེ་གྲུབ་འབྲས་སྦོམ་སྦེ་བཏོན་དོ་ཡོད་རུང་འཕྲལ་ཁམས་ཅིག་ཁར་ལུ་ནཱ་ལ་ལུ་གནམ་གྲུ་ཐུག་རྐྱེན་བྱུང་མི་གི་ཉམས་མྱོང་དང་འཁྲིལཝ་ད་མཁའ་འགྲུལ་ལས་སྡེ་ནང་ལུ་ད་རུང་འབད་དགོཔ་ལེ་ཤ་ཡོདཔ་སྦེ་བཤད་ཅི། ཏེ་དུས་ཅི་སྤྱི་ཟླ་གསུམ་པའི་ནང་ལུ་ནཱ་ལ་ལུ་གནམ་གྲུ་ཐུག་རྐྱེན་བྱུང་བའི་སྐབས་བཟའ་ཚང་ནང་མི་གཉིས་ལུ་ཤི་རྐྱེན་བྱུང་ཡོདཔ་ད་འབྲུག་ལུ་དེ་བཟུམ་གྱི་གནམ་གྲུའི་ཐུག་རྐྱེན་བྱུང་མི་དེ་ཐེངས་དང་པ་ཨིན་པས། This MOU would enable us access these གོ་བརྡའི་ཆིངས་ཡིག་དེ་གིས་སྦེ་ལུང་ཕྱོགས་ནང་ལུ་ཁྱད་ཆོས་ཚུ་ཐོབ་ཚུགས། ཏེ་ང་བཅས་ཀྱི་ཁ་ཐུག་ལས་འབད་རུང་དེ་བཟུམ་གྱི་གནད་དོན་ཚུ་མགྱོགས་སུ་ཅིག་སྦེ་སེལ་དགོ་པས། དེ་དང་གཅིག་ཁར་ཁག་ཆེ་ཤོས་དེ་དུས་རྒྱུན་གྱི་ཞིབ་དཔྱད་འབད་ནི་དང་མཁའ་འགྲུལ་གྱི་ཞབས་ཏོག་བྱིན་མི་ཚུ་ལུ་སྙན་ཞུ་མགྱོགས་སུ་ཅིག་སྦེ་བྱིན་ནི་ཨིན། དེ་བཟུམ་སྦེ་མཁའ་འགྲུལ་ཉེན་སྲུང་གི་ཐད་ཁར་ཡང་ཡར་དྲག་བཏང་ཚུགས། Strengthen aviation safety. ད་རུང་ཁོ་གིས་སླབ་མི་ནང་གནམ་གྲུ་ཐུག་རྐྱེན་བྱུང་ཚར་བའི་ཤུལ་ཞིབ་དཔྱད་འབད་ནི་ནང་འཕྲུལ་རིག་གི་ཁྱད་ཆོས་ལེ་ཤ་དགོཔ་སྦེ་ཡོད་མི་ནང་ཡང་མཉམ་འབྲེལ་འབད་ཚུགས་ཟེར་ཨིན་མས། ཏེ་འབྲུག་ལུ་སིང་ག་པོར་གྱི་གཞུང་ཚབ་ཀྱིས་སླབ་མི་ནང་འབྲུག་རྒྱལ་ཁབ་ཀྱིས་རྒྱལ་སྤྱི་དང་གཅིག་ཁར་དེ་བཟུམ་གྱི་མཉམ་འབྲེལ་འབད་མི་དེ་ཁག་ཆེ་ཏོག་ཏོ་ཅིག་ཨིནམ་སྦེ་བཤད་ཅི། In order to attract ལྟ་བཤལཔ་ལེ་ཤ་སྦེ་འོང་བཅུག་ནི་གི་དོན་ལུ་དང་གནམ་གྲུ་ཐུག་རྐྱེན་དང་འབྲེལ་བའི་སྙན་ཞུ་དང་ཞིབ་དཔྱད་འབད་ནིའི་དོན་ལས་འབྲུག་ལུ་སྒྲིག་གཞི་ལམ་ལུགས་ཅིག་དགོཔ་ཡོད། ཏེ་ང་བཅས་ཀྱི་ཁ་ཐུག་ལས་མཁའ་འགྲུལ་དང་འབྲེལ་བའི་ལམ་ལུགས་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལས་མཉམ་འབྲེལ་དང་ལམ་སྟོན་འབད་ནི་སྦེ་ཡོད། And advise Bhutan in this endeavor. དེ་དང་གཅིག་ཁར་སིང་ག་པོར་གྱི་སྐྱེལ་འདྲེན་ལྷན་ཁག་གི་དྲུང་ཆེན་འོགམ་གིས་སླབ་མི་ནང་ཆིངས་ཡིག་དེ་གིས་རྒྱལ་ཁབ་གཉིས་ཀྱི་བར་ན་མཁའ་འགྲུལ་ཉེན་སྲུང་གི་དོན་ལུ་སྤྱི་རུབ་ཀྱི་ཁས་བླངས་དང་མཉམ་འབྲེལ་ཡོད་པའི་བརྡ་དོན་སྟོན་དོ་ཡོདཔ་སྦེ་བཤད་ཅི། ཏེ་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་པའི་སྐབས་ལུ་སིང་ག་པོར་དང་འབྲུག་གི་འཐུས་མི་ཚུ་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་དང་ཀོ་རི་ཡ་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་གྱི་མཐུན་ལམ་དེ་ཡར་དྲག་བཏང་ནི་གི་དོན་ལུ་ཁ་ཙ་ཐིམ་ཕུག་ལུ་སྦེ་ཀོ་རི་ཡ་གི་ཚོང་འབྲེལ་དང་མ་རྩ་གཞི་བཙུགས་རྒྱ་སྐྱེད་ལས་སྡེ་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གཉིས་ཀྱི་བར་ན་སྤྱི་ལོ་2019ལུ་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་མི་དེ་ལོག་སྟེ་ར་མཚན་རྟགས་བཀོད་ནུག། ཏེ་མཚན་རྟགས་དེ་ཡང་ཀོ་རི་ཡ་གི་ཚོང་འབྲེལ་དང་མ་རྩ་གཞི་བཙུགས་རྒྱ་སྐྱེད་ལས་སྡེ་གི་ཡོངས་ཁྱབ་མདོ་ཆེན་དང་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གཉིས་ཀྱི་བར་ན་བཀོད་དེ་ཡོདཔ་ཨིན་མས། དེ་ཡང་ད་རིས་ལོག་སྟེ་ར་རྒྱ་ཡིག་བསྐྱར་གསོ་འབད་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་གོ་སྐབས་དེ་ལས་དཔལ་འབྱོར་གྱི་མཉམ་འབྲེལ་དེ་ཚུ་ཡར་དྲག་བཏང་ཚུགས་པའི་གི་རེ་བ་ཡོདཔ་ཨིན་མས། ད་རུང་ཆིངས་ཡིག་དེ་གིས་ཀོ་རི་ཡ་གིས་འབྲུག་གི་དཔལ་འབྱོར་གྱི་གནས་སྟངས་ཀྱི་སྐོར་ལས་ཧ་གོ་སྟེ་བཟའ་འཐུང་དང་མཐའ་འཁོར་དེ་ལས་དཔལ་འབྱོར་གྱི་གོང་འཕེལ་གྱི་ཉམས་མྱོང་ཚུ་འབྲུག་དང་གཅིག་ཁར་བརྗེ་སོར་འབད་འོང་ཟེར་སླབ་ནུག། འདི་དང་གཅིག་ཁར་ཆིངས་ཡིག་དེ་གི་གྲུབ་འབྲས་དེ་ཡང་ཟླཝ་དྲུག་པའི་ནང་འཁོད་སྟོན་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ད་རིས་རྒྱལ་ཁབ་གཉིས་ཀྱི་བར་ན་གོ་བརྡའི་མཚན་རྟགས་བཀོད་མི་དེ་ལོ་གསུམ་གྱི་རིང་ལུ་འཆར་གཞི་འབདཝ་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ན་ཧིང་སྤྱི་ཟླ་བདུན་པའི་ནང་ལས་དུས་ཅི་སྤྱི་ཟླ་ལྔ་པ་ཚུན་ཞི་གཡོགཔ་ཚུ་གི་འགྲོ་འགྲུལ་དང་ཉིན་ལྟར་གྱི་འཐུས་དངུལ་ཀྲམ་ས་ཡ་14ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཡོདཔ་ཨིན་མས། ཏེ་དབང་འཛིན་དེ་གིས་དེ་སྦེ་ལེན་ཡོད་མི་དེ་ཡང་རྒྱལ་སྲུང་འཛིན་སྐྱོང་གི་ལམ་ལུགས་བརྒྱུད་དེ་བདའ་ཟུན་ནུག། ཨིན་རུང་མ་དངུལ་ས་ཡ་14ལྷགཔ་ཅིག་འབད་ས་ལས་ས་ཡ་9ལྷགཔ་ཅིག་ལོག་སྟེ་ཐོབ་ཡོདཔ་མ་ཚད་ལྷག་ལུས་ཚུ་ཡང་ལོག་ལེན་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་འགྲོ་འགྲུལ་དང་ཉིན་ལྟར་གྱི་འཐུས་རྫུན་མ་བཟོ་སྟེ་མ་དངུལ་ལེན་མི་མཐོ་ཤོས་ར་ལྷན་ཁག་ཚུ་ནང་ལུ་ལཱ་འབད་མི་ཚུ་ཨིནམ་སྦེ་བཀོད་ནུག། ལྷན་ཁག་ཚུ་གི་གྲས་ལས་ཡང་མ་དངུལ་བཟའ་མི་མཐོ་ཤོས་ཅིག་གསོ་བའི་ལྷན་ཁག་ནང་ལས་ཨིནམ་ད་དེ་ཡང་ལྷན་ཁག་དེ་ནང་ལས་དངུལ་ཀྲམ་ས་ཡ་2ལྷགཔ་ཅིག་གི་རྩིས་ཨིན་མས། དེ་གི་འོག་ལས་ར་ཧེ་མའི་ཤེས་རིག་ལྷན་ཁག་ནང་ལུ་མ་དངུལ་འབུམ་7ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཏེ་ཡོདཔ་ཨིན་མས། དེ་ལས་རྫོང་ཁག་ཚུ་གི་གྲས་ལས་མཐོ་ཤོས་ར་སྤ་རོ་རྫོང་ཁག་ནང་ཨིནམ་ད་དེ་ཡང་མ་དངུལ་ས་ཡ་ལྷགཔ་ཅིག་དང་ དགོངསམ་མ་ཁྲེལ། མ་དངུལ་ས་ཡ་ལྷགཔ་ཅིག་དང་དམའ་ཤོས་ར་རྩི་རང་རྫོང་ཁག་ནང་ལས་དངུལ་ཀྲམ་སྟོང་ཕྲག་20ལྷགཔ་ཅིག་བཟའ་མི་དེ་ཨིནམ་སྦེ་སྙན་ཞུ་འབད་ནུག། ཏེ་རྩིས་ཁར་ཕབ་པ་ཅིན་ལྷན་ཁག་ཚུ་གི་ ཞི་གཡོགཔ་ཚུ་གི་དངུལ་ཀྲམ་ས་ཡ་4ལྷགཔ་ཅིག་དང་རྫོང་ཁག་ཁལ་གཅིག་ནང་ལས་ཞི་གཡོགཔ་ཚུ་གི་དངུལ་ཀྲམ་ས་ཡ་2ལྷགཔ་ཅིག་གི་རྩིས་འགྲོ་འགྲུལ་དང་ཉིན་ལྟར་གྱི་འཐུས་རྫུན་མ་བཟོ་སྟེ་ལེན་ཏེ་ཡོདཔ་ཨིན་མས། འབྲུག་མཐུན་འབྲེལ་ཚོགས་པ་གིས་ད་རེས་འདེམས་ངོ་གཉིས་གསལ་བསྒྲགས་འབད་ཡོདཔ་ད་འདེམས་ངོ་གཉིས་པོ་འདི་གཅིག་ཧཱ་དང་གཅིག་སྤ་རོ་རྫོང་ཁག་ནང་གི་འདེམས་ངོ་ཨིན་མས། ཏེ་ཧཱ་རྫོང་ཁག་བཞི་ཀ་ཚོ་གཡུས་ཚུ་གི་འདེམས་ཁོངས་ཀྱི་འདེམས་ངོ་འདི་ཟླ་བ་རྒྱལམོ་ཨིནམ་ད་སྐྱེས་ལོ་36ལང་མི་ཟླ་བ་གིས་རྒྱ་གར་ཅེན་ནའི་ལུ་ཡོད་པའི་ཨེ་ཤི་ཡན་ཀོ་ལེཇ་ཨོཕ་ཇར་ནལ་ལི་ཛམ་གྱི་མཐོ་རིམ་སློབ་གྲྭ་ནང་ལས་བརྡ་བརྒྱུད་ཀྱི་མཐོ་རིམ་གོང་མའི་ཤེས་ཚད་ཐོན་ཡོདཔ་ཨིན་མས། མོ་གིས་སྲིད་ཚོགས་ནང་མ་འཛུལ་ཧེ་མ་སྤྱི་ལོ་2017ལུ་ཀུན་གསལ་གསར་ཤོག་ནང་ལུ་གནས་ཚུལ་བསྡུ་ལེན་པ་གི་ཕྱག་ཞུ་ཡོདཔ་མ་ཚད་ལོ་ངོ་དག་པ་ཅིག་གི་རིང་རང་དབང་གི་བརྡ་བརྒྱུདཔ་ཅིག་སྦེ་ལཱ་འབད་དེ་ནུག། དེ་བཟུམ་སྦེ་སྐྱེས་ལོ་30ལང་མི་བྱང་ཆུབ་མཚོ་མོ་གིས་རྒྱལ་ཡོངས་ཚོགས་འདུའི་བཙག་འཐུ་ནང་སྤ་རོ་རྫོང་ཁག་རྡོ་དཀར་ཤར་པ་གི་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཏེ་མོ་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་སྲིད་དོན་ཚན་རིག་གི་ཆོས་ཚན་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། མོ་གིས་མཐོ་རིམ་ཤེས་ཚད་མཐར་འཁྱོལ་ཤུལ་ལུ་བཟོ་གྲྭ་ཞབས་ཏོག་ལས་སྡེ་ནང་ཕྱག་ཞུ་བའི་ཤུལ་མ་ཚོང་ལཱ་ཅིག་འབད་དེ་སྡོད་ནུག། ཏེ་རྒྱལ་ཁབ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་གི་གྲས་ལས་གཅིག་འབྲུག་མཐུན་འབྲེལ་ཚོགས་པ་ཨིན་མས། ད་རེས་ནངས་པ་གོ་སྐབས་ད་རེས་ནངས་པ་འགོ་འདྲེན་འཐབ་པའི་སྒང་ཡོད་མི་Women's National League གི་གོ་སྐབས་ཀྱི་རྩེད་འགྲན་ནང་ལུ་ད་རེས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་སྦེ་ཨུ་རྒྱན་ཨེ་ཀ་ཌེ་མི་ཝི་མེནསི་ཨེཕ་སི་དང་Transport United Ladies གི་བར་ན་རྩེད་འགྲན་འབད་ནུག། དེ་སྒང་གོལ་4དང་ཀླད་ཀོར་སྦེ་ཨུ་རྒྱན་ཨེ་ཀ་ཌེ་མི་ཝི་མེནསི་ཨེཕ་སི་གིས་Transport United Ladies གི་སྡེ་ཚན་ཕམ་བཏང་ཡོདཔ་ཨིན་མས། འགྲན་བསྡུར་དེ་ནང་ཨམ་སྲུའི་རྐང་རྩེད་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་དེ་ནང་ལས་སྡེ་ཚན་དྲག་ཤོས་དྲུག་གིས་Women's National League གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ཏེ་ནངས་པ་ཕྱི་རུ་ཆུ་ཚོད་6ལུ་བསམ་རྩེ་ལུ་སྦེ་ཐིམ་ཕུག་ཝི་མེནསི་ཨེཕ་སི་དང་བསམ་རྩེ་ཝི་མེནསི་ཨེཕ་སི་གི་བར་ན་རྩེད་འགྲན་འབད་ནི་ཨིན་མས། ད་གནས་ཚུལ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་གནས་ཚུལ་གཙོ་དོན་ཚུ་ལོག་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་ཚུ་གིས་ད་རེས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་འབད་གནང་ཡི། འབྲུག་དང་སིང་ག་པོར་གྱི་བར་ན་གནམ་གྲུ་ཐུག་རྐྱེན་བྱུངམ་ད་དང་ཐུག་རྐྱེན་བྱུང་སའི་ཤུལ་མ་ཞིབ་དཔྱད་འབད་ནི་གི་དོན་ལས་གོ་བརྡའི་ཆིངས་ཡིག་གུ་མཚན་ཐོ་བཀོད་གནང་ཡི། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལོ་གཅིག་མ་ལངམ་ཅིག་གི་ནང་འཁོད་ཞི་གཡོགཔ་ཚུ་གི་འགྲོ་འགྲུལ་དང་ཉིན་ལྟར་གྱི་འཐུས་དངུལ་ཀྲམ་ས་ཡ་14ལྷགཔ་ཅིག་ཆིངས་ཡིག་ཆ་རྫུན་མ་བཟོ་སྟེ་ལེན་ཡོདཔ་ཨིན་མས། ད་གནས་ཚུལ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་ལན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཉིནམ་གཉིས་ཀྱི་རིང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནཱ་ལས་མར་གནས་ཚུལ་དང་ཁྱབ་བསྒྲགས་གནས་ཚུལ་དང་གནམ་བཟང་ངན་དེ་ཅིག་སྦེ་ཞུ་ཚར་ཡི། དུས་ཡུན་སྐར་མ་དག་པ་ཅིག་གི་རྒྱབ་ལས་གཟའ་སྐར་དང་ཞབས་བྲོ་འདི་ཚུ་གོ་རིམ་སྒྲིག་སྟེ་གི་སྦེ་ཕུལ་འོང་ཟེར་ཞུ་གེ་ན། ད་ལྟོ་གི་གླུ་གཞས་འདི་འབད་བ་ཅིན་ང་ལུ་གུ་ང་ལུ་གུ་ཟེར་མི་འདི་ཐུགས་སྤྲོ་གི་སྒོ་ལས་སྦེ་སྙན་གསན་ཏེ་བཀའ་དྲིན་བསྐྱང་གནང་། ད་ལྟོ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཉིནམ་གསུམ་གྱི་གཟའ་སྐར་བཟང་ངན་འདི་ལྷག་སྟེ་གི་སྦེ་ཕུལ་གེ། ནངས་པ་ཆུ་ཡོས་ཟླཝ་4པའི་ཚེས་2སྤྱི་ཟླ་5པའི་སྤྱི་ཚེས་21གཟའ་ཟླཝ་སྐར་མ་ངན་ལམ་ཉིནམ་ཆུ་བྱ་རྟེན་འབྲེལ་ལེགས་པ་འཕྲོད་སྦྱོར་ས་ཆུ་འདྲེས་པ་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་ཇ་གུ་རྐྱབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྨན་བཟོ་ནི་དང་བསྟེན་ནི་ཁྱིམ་ཐོག་ཁམ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་ཡོད་རུང་དེ་བཞིན་སྦྱིན་སྲེག་བཏང་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་དུས་ཚོད་འདི་འབད་བ་ཅིན་དྲོ་པ་ཆུ་ཚོད་10ལས་12ཚུན་ཚོད་དང་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཕྱི་རུ་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཏེ་ཕྱོགས་བཟང་པོ་འདི་འབད་བ་ཅིན་བུམ་པ་གང་བའི་ཕྱོགས་ནུབ་དང་ཡར་འཕེལ་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་ཆུ་ཡོས་ཟླཝ་4པའི་ཚེས་3སྤྱི་ཟླ་5པའི་སྤྱི་ཚེས་22གཟའ་མིག་དམར་སྐར་མ་མགོ་ཉིམ་ཤིང་བྱི་རྟེན་འབྲེལ་ཚོར་བ་འཕྲོད་སྦྱོར་མེ་རླུང་འཕྲད་པ་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་ཁྲུས་གསོལ་འབད་ནི་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་ཡོད་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་ཚུ་མི་བཏུབ་པས། ཏེ་དུས་ཚོད་བཟང་པོ་འདི་འབད་བ་ཅིན་དྲོ་པ་ཆུ་ཚོད་8ལས་9ཚུན་ཚོད་དང་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཕྱོགས་བཟང་པོ་འདི་འབད་བ་ཅིན་བུམ་པ་གང་བའི་ཕྱོགས་ནུབ་དང་ཡར་འཕེལ་བྱང་ཁ་ཐུག་ལུ་ཕོགཔ་ཨིན་མས། གཞེས་ཚེ་ཆུ་ཡོས་ཟླཝ་4པའི་ཚེས་4སྤྱི་ཟླ་5པའི་སྤྱི་ཚེས་23གཟའ་ལྷགཔ་སྐར་མ་ལག་ཉིམ་མེ་ཕག་རྟེན་འབྲེལ་སད་པ་འཕྲོད་སྦྱོར་ཆུ་གཉིས་འཕྲད་པ་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ཚུ་ལེགས་ཤོམ་ཡོད་དེ་ར་འབད་རུང་གཞན་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་བག་མ་གཏོང་ལེན་འབད་ནི་ཚུ་མི་བཏུབ་པས། དུས་ཚོད་འདི་འབད་བ་ཅིན་དྲོ་པ་ཆུ་ཚོད་11ལས་12ཚུན་དང་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཕྱོགས་བཟང་པོ་འདི་འབད་བ་ཅིན་བུམ་པ་གང་བའི་ཕྱོགས་ནུབ་དང་ཡར་འཕེལ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་གེ་ལགས། ད་ནཱ་ལས་མར་གཟའ་སྐར་བཟང་ངན་འདི་དེ་ཅིག་སྦེ་ལྷག་སྟེ་ཕུལ་ཚརཝ་ཨིན། ཏེ་དུས་ཡུན་སྐར་མ་དག་པ་ཅིག་གི་རྒྱབ་ལས་དོ་རུང་ཆུ་ཚོད་7དང་སྐར་མ་30ལུ་འབད་བ་ཅིན་ཏེ་གནས་ཚུལ་བསྐྱར་ཞུ་གི་ལས་རིམ་ཨིན་ཟེར་ཞུ་ནི་ལགས། དེ་མ་རན་ཚུན་ཚོད་ཀྱི་བར་ན་ཐུགས་སྤྲོ་བའི་གི་གླུ་གཞས་ཚུ་ཕུལ་གེ་ལགས། ཚེ་ ད་ལྟོ་དབྱར་གསུམ་སྤང་གི་ལོ་ལ་ཟེར་སྐྱབས་རྗེ་རིན་པོ་ཆེ་གི་གསུང་རྩོམ་འདི་ཏེ་སྙན་གསན་ཏེ་གི་སྦེ་ཞུ་བའི་བར་ན་ར་ཏེ་ཆུ་ཚོད་7་དང་སྐར་མ་30་ཏིག་ཏིག་ཐོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ད་རེས་ཀྱི་ཆུ་ཚོད་7་དང་སྐར་མ་30་གི་ལས་རིམ་ནང་འབད་བ་ཅིན་ཏེ་གནས་ཚུལ་བསྐྱར་ཞུ་གི་ལས་རིམ་ཨིན་ཟེར་ཞུ་ནི་ལགས། ཏེ་གནས་ཚུལ་བསྐྱར་ཞུ་གི་ལས་རིམ་ནང་ལུ་ཏེ་བདུན་ཕྲག་གཅིག་གི་གནས་ཚུལ་འདི་བསྐྱར་ཞུ་འབད་དེ་གི་སྦེ་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་སྙན་གསན་ཏེ་བཀའ་དྲིན་བསྐྱང་གནང་ལགས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གསན་གནང་མི་ཡོངས་ལུ་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། ལྟ་བཤལ་ལས་ཁུངས་དང་འཁྲིལཝ་ད་ཧེ་མའི་ཟླཝ་བརྒྱད་ཀྱི་ནང་འཁོད་འབྲུག་ལུ་ལྟ་བཤལཔ་སྟོང་ཕྲག་52་ལྷགཔ་ཅིག་ལྷོད་དེ་ཡོདཔ་ལས་དེ་རྟགས་མཚན་ལེགས་ཤོམ་ཅིག་ཨིན་ཟེར་བཤད་ཅི། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་ཨ་ནེམ་དམ་ཆོས་ལུ་སྟོན་པ་མདོ་འདོན་མའི་ལས་འགུལ་དང་འབྲེལ་བའི་རྩོད་གཞི་གི་ཐད་ཁར་ཉེས་པ་མེད་པའི་འཁྲུན་ཆོད་བཏོན་མི་དེ་ཆེ་མཐོ་ཁྲིམས་ཀྱི་འདུན་ས་གིས་བསྒྱུར་བཅོས་ཧྲིལ་བུམ་མཛད་དེ་བཙོན་ཁྲིམས་ལོ་དགུ་བཀལ་ནུག། ཨ་ལུ་ཚུ་ཆུང་ཀུ་སྒང་ལས་ར་རྒྱང་མཐོང་དང་འགྲུལ་འཕྲིན་ཚུ་ཚད་ལས་བརྒལ་ལྟ་བཅུག་མི་དེ་གིས་ཁ་སླབ་ནི་ལས་འགོ་བཙུགས་ཏེ་ལཱ་ཁག་བཏང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཧེ་མའི་ཟླཝ་བརྒྱད་ཀྱི་ནང་འཁོད་ལུ་འབྲུག་ལུ་ལྟ་བཤལཔ་སྟོང་ཕྲག་52་ལྷགཔ་ཅིག་ལྷོད་ནུག། ཏེ་དེ་ལུ་ལྟ་བཤལ་ལས་ཁུངས་ཀྱིས་བཀོད་མི་ནང་ལྟ་བཤལ་འོང་མི་གི་གྱངས་ཁ་ལུ་བལྟ་བ་ཅིན་ལྟ་བཤལ་ལས་སྡེ་ཚུ་ལོག་སྟེ་ར་ཏེ་ལེགས་ཤོམ་འགྱོ་དོ་ཡོད་པའི་རྟགས་མཚན་ཨིན་ཟེར་བཤད་ཅི། ཏེ་རྒྱལ་སྤྱིའི་ལྟ་བཤལཔ་ཚུ་གི་གྲས་ལས་ལྟ་བཤལཔ་མང་ཤོས་ཅིག་ཡུན་བརྟན་གོང་འཕེལ་གྱི་འཐུས་གསརཔ་འདི་སྤྲོད་དེ་འོང་མི་ཚུ་ཡོདཔ་ཨིན་མས། ལྟ་བཤལཔ་སྟོང་ཕྲག་52་ལྷགཔ་ཅིག་ལྷོད་ས་ལས་རྒྱ་གར་གྱི་ལྟ་བཤལཔ་སྟོང་ཕྲག་32,500་ལྷགཔ་ཅིག་ཞག་རེ་ལུ་འཐུས་དངུལ་ཀྲམ་1200་རེ་སྤྲོད་དེ་འོང་ནུག། དེ་བཟུམ་སྦེ་རྒྱལ་སྤྱིའི་ལྟ་བཤལཔ་སྟོང་ཕྲག་19་ལྷགཔ་ཅིག་འབད་ས་ལས་ཕྱེད་ཀ་ལྷགཔ་ཅིག་ཡུན་བརྟན་གོང་འཕེལ་གྱི་འཐུས་གསརཔ་འདི་སྤྲོད་དེ་འོང་ཡོདཔ་ཨིན་མས། ཨིན་རུང་ལྟ་བཤལ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་རྡོ་རྗེ་དགྲ་འདུལ་དང་འཁྲིལཝ་ད་ལྟ་བཤལཔ་འོང་མི་གི་ཐོ་བཀོད་འདི་ནང་ལུ་གཞུང་དོན་ནང་འོང་མི་ཚུ་མ་བརྩི་ཟེར་ཨིན་མས། སྤྱིར་བཏང་གི་འདི་ང་བཅས་ག་ར་གིས་དེ་སྦེ་དོགས་པ་ཟ་མས་པ། ཨ་ནི་SDF་འདི་ང་བཅས་ཀྱིས་ཨ་ཙི་ཅིག་ཡར་སེང་ནི་འདི་གིས་འདི་གིས་སྦེ་ང་བཅས་ཀྱི་གྱངས་ཁ་འདི་སྦེ་མར་འགྱོཝ་མེན་ན་ཟེར་དེ་སྦེ་མནོཝ་མས་པ། མ་པ་འདི་གིས་ཨ་ཙི་ཅིག་འདི་ཐོ་ཕོག་སོང་མས་ལགས། དེ་འབདཝ་ད་ང་བཅས་ཀྱིས་ད་ཐོ་དང་འཁྲིལ་བ་ཅིན་དེ་སྦེ་མི་བདེན་མས་ཟེར་མནོ་ནི། ཏེ་དེ་ཞུ་དགོ་མི་འདི་རྩ་བ་ར་ང་བཅས་ཐོ་དང་འཁྲིལ་བ་ཅིན་ད་རེས་ཟླཝ་བརྒྱད་ཀྱི་རྩིས་བལྟ་བ་ཅིན་ཨ་ནི་SDF་རྙིངམ་སྤྲོད་མི་དང་གསརཔ་སྤྲོད་མི་གི་ཐོ་བལྟཝ་ད་ལུ་ད་ད་རེས་འབདཝ་ད་ལུ་སྤྱིར་བཏང་གི་འབདཝ་ད་ད་SDF་གི་འཐུས་གསརཔ་སྤྲོད་མི་འདི་མངམ་སྦེ་གྱངས་ཁ་འདི་མངམ་སྦེ་ཡར་སོ་ཡི་ཟེར་ཞུ་ནི་ལགས། ཏེ་ལྟ་བཤལཔ་རེ་ལས་ཞག་རེ་ལུ་ཡུན་བརྟན་གོང་འཕེལ་གྱི་འཐུས་US་ཌོ་ལར་200་ལུ་ཡར་སེང་འབད་བའི་སྐབས་ལྟ་བཤལཔ་གི་ཞབས་ཏོག་བྱིན་མི་ཚུ་གིས་ཚད་བརྒལ་ཡོད་པའི་སྐོར་ལས་ལོ་རྒྱུས་ཚུ་ཐོན་ཡོདཔ་ཨིན། ཨིན་རུང་ད་རེས་ཀྱི་གནས་སྟངས་དང་འཁྲིལཝ་ད་ལྟ་བཤལཔ་འོང་མི་གི་གྱངས་ཁ་འདི་ལས་ཁུངས་ཀྱིས་ཕོ་ཚོད་དཔག་མི་ལས་ལྷག་སྟེ་འོང་ཡོདཔ་སྦེ་བཤད་ཅི། ད་ང་བཅས་ཀྱིས་ད་རེས་ཀྱི་ཨ་ནི་ཟླཝ་དབྱིན་ཟླ་ལྔ་པའི་གི་ཨ་ནི་གི་གྱངས་ཁ་འདི་ཚུ་བལྟ་བ་ཅིན་ང་བཅས་ཀྱིས་དམིགས་གཏད་བསྐྱེད་དོ་བ་འདི་ལྷགཔ་སྦེ་ཡོདཔ་ཅིག་བརྒྱ་ཆ་ལས་འབད་བ་ཅིན་བརྒྱ་ཆ་47་དང་གཅིག་གིས་མངམ་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་དེ་ལས་སྤྱིར་བཏང་གི་ང་བཅས་ཀྱི་ནཱ་ཨེ་ཤ་ཡ་གི་ལུང་ཕྱོགས་ནང་བལྟ་བ་ཅིན་ཁོང་གིས་ཡང་ད་ལྟོ་འདི་ཧེ་མ་ང་བཅས་ར་2019་གི་ཚེས་དང་ད་རེས་ཀྱི་ནང་བལྟཝ་ད་ལུ་ཁོང་གིས་ད་ལྟོ་མར་སྦེ་ར་འདུག་ལགས། ད་ཨ་ནི་འབདཝ་ད་ང་བཅས་རྒྱལ་ཁབ་ཀྱིས་ད་ལྟོ་མ་པ་རྩ་འདི་འགེངས་ཏེ་དེ་འབདཝ་ད་ལུ་གཞན་དང་གཅིག་ཁར་བལྟཝ་ད་ལུ་ང་བཅས་ཀྱིས་ད་ལྟོ་ཨ་ཙི་ལེགས་ཤོམ་སྦེ་ར་འགྱོ་དེས་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་འབྲུག་ལྟ་བཤལ་ལམ་སྟོན་ཚོགས་པའི་ཁྲི་འཛིན་དགའ་རབ་རྡོ་རྗེ་དང་འཁྲིལཝ་ད་རྒྱལ་ཁབ་ནང་ལྟ་བཤལཔ་འོང་མི་གི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་སྦེ་བཤད་ཅི། As DOT has rightly said that the number of tourist arrival ལྟ་བཤལ་ལས་ཁུངས་ཀྱིས་སླབ་དོ་བཟུམ་སྦེ་ར་ལྟ་བཤལཔ་འོང་མི་གི་གྱངས་ཁ་འདི་ཡར་སེང་སོང་ཡོདཔ་མ་ཚད་དམིགས་བསལ་གྱིས་རྒྱ་གར་གྱི་ལྟ་བཤལཔ་འོང་མི་གི་གྱངས་ཁ་འདི་ཡང་ཡར་སེང་སོང་ཡོད། དེ་འབདཝ་ལས་འཕྲལ་འཕྲལ་སྐབས་ང་བཅས་ལྟ་བཤལ་ལམ་སྟོན་ཚུ་བགོ་བཀྲམ་འབད་ནི་ནང་ལཱ་ཁག་བཏང་འདུག། We are having actually sometimes difficulty in actually allocating guides. ཧེ་མའི་ཟླཝ་བརྒྱད་ནང་འབྲུག་ལུ་ལྟ་བཤལཔ་མང་ཤོས་ཅིག་རྒྱ་གར་དང་ཨ་མེ་རི་ཀ་མ་ལེ་ཤི་ཡ་དང་UK་དེ་ལས་ཝེཊ་ནམ་རྒྱལ་ཁབ་ཚུ་ནང་ལས་ཨིན་མས། ཏེ་དུས་ཅི་སྤྱི་ཟླ་བཞི་པའི་ནང་ལྟ་བཤལཔ་སྟོང་ཕྲག་13,700་ལྷགཔ་ཅིག་འོང་མི་དེ་སྤྱི་ཟླ་གསུམ་པ་དང་ཕྱདཔ་ད་ལྟ་བཤལཔ་སྟོང་ཕྲག་བདུན་ལྷགཔ་ཅིག་གིས་ཡར་སེང་སོང་ནུག། ཏེ་ལྟ་བཤལ་ལས་ཁུངས་ཀྱིས་དུས་ཅི་ལོ་གཅིག་ནང་ལུ་ལྟ་བཤལཔ་སྟོང་ཕྲག་98་དེ་ཅིག་གི་རྩིས་འོང་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ལྷ་སྒྲོན་གྱི་སྙན་ཞུ་དེ་རིག་འཛིན་དབང་མོ་གིས་བསྡུ་སྒྲིག་འབདཝ་ཨིན། ཆུ་བསྐོལ་ཏེ་འཐུང་མི་འདི་ཉེན་སྲུང་ཡོད་རུང་འཕྲལ་ཁམས་ཅིག་ཁར་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ཆུ་བསྐོལ་ཏེ་ཡུན་རིངམོ་སྦེ་བཞག་པ་ཅིན་དེ་གིས་གཟུགས་ཁམས་འཕྲོད་བསྟེན་ལུ་གནོད་པ་འབྱུང་ནི་གི་ཉེན་ཁ་ཡོདཔ་ཨིན་མས། ཏེ་དཔལ་འབྲུག་ཞིབ་འཇུག་ལྟེ་བ་གིས་རྒྱལ་སྲིད་ནད་རིགས་བཀག་ཐབས་ལྟེ་བ་དང་གཅིག་ཁར་ཚན་རིག་གི་བརྟག་དཔྱད་ཅིག་འབད་བའི་སྐབས་ཆུ་བསྐོལ་ཏེ་དུས་ཡུན་ཆུ་ཚོད་48་ཀྱི་རྒྱབ་ལས་ཆུ་ནང་ལུ་འབུཔ་བཏགས་ཏེ་སྦེ་དེ་གིས་གནོད་པ་འབྱུང་ནི་གི་ཉེན་ཁ་ཡོདཔ་སྦེ་ཐོན་ནུག། ཞིབ་འཚོལ་གྱི་འགོ་འཛིན་དྲུང་འཚོ་འཇིགས་མེད་སེང་གེ་གིས་སླབ་མིའི་ནང་ཞིབ་འཚོལ་གྱི་སྐབས་ཆུ་བཀོལ་མི་དང་མ་བཀོལ་མི་རྣམ་པ་བཞི་གུ་ཚན་རིག་གི་བརྟག་དཔྱད་འབད་ཡི་ཟེར་ཨིན་མས། དེ་ཡང་ཆུའི་དཔེ་ཚད་ཅིག་མཁལ་སྒྲོམ་ནང་ལུ་དྲོད་ཤུགས་ཌིག་རི་སེལ་ཤི་ཡས་2དང་8ཀྱི་བར་ན་བཞག་མི་དང་དཔེ་ཚད་གཉིས་པ་འདི་ཁང་མིག་གི་དྲོད་ཤུགས་ནང་ལུ་བཞག་མི་དེ་ལས་དཔེ་ཚད་གསུམ་པ་འདི་དྲོད་ཤུགས་ཌིག་རི་སེལ་ཤི་ཡས་37ཡོད་མི་དྲོད་ཡོད་པའི་ཧོད་ནང་དང་དཔེ་ཚད་བཞི་པ་འདི་ཆུ་མ་བཀོལ་བར་ཁང་མིག་གི་དྲོད་ཤུགས་ནང་ལུ་བཞག་མི་ཚུ་གུ་ཞིབ་འཚོལ་འབད་ནུག། ཏེ་ཆུ་རྣམ་པ་བཞི་དེ་ཡང་དུས་ཡུན་ཆུ་ཚོད་24གི་བར་ན་ཚར་རེ་བརྟག་དཔྱད་འབད་དེ་ཉིནམ་གསུམ་གྱི་རིང་བརྟག་དཔྱད་འབད་ཡོདཔ་ཨིན་མས། ཆུ་འདི་བཀོལ་ཞིནམ་ལས་ཆུ་ཚོད་24གི་བར་ན་འདི་གནམ་མེད་ས་མེད་དཀའ་ངལ་ཅིག་ག་ནི་ཡང་མིན་འདུག། དེ་འབདཝ་ད་ད་48ལས་བརྗིད་པ་ཅིན་འདི་ཨ་ཙི་ནད་འབུབ་སྐྱེ་ནི་འདུག་སྨ་རེ་ཟེར་བའི་གི་ཏེ་ཨ་ནི་གྲུབ་འབྲས་འདི་དེ་སྦེ་ཐོན་ཡི་ཟེར་ཞུ་དོ་ལགས། དེ་ལས་དོ་རུང་ང་ཨ་ཙི་ཅིག་ཏེ་ཨ་ཙི་ཅིག་ཏེ་ཨ་ནི་འབད་ནི་འདི་ནུག་ལགས། ཨ་ཙི་ལེགས་ཤོམ་སྦེ་ཏེ་དབྱེ་དཔྱད་འབད་ནི་འདི་དོ་རུང་72མེན་སྨོ་ལགས། ག་དེམ་ཅིག་ར་བཞག་སྟེ་འབད་རུང་ཏེ་ང་བཅས་མཁལ་སྒྲོམ་ནང་བཞག་སྟེ་འབད་རུང་ཏེ་ཆུ་ཚོད་48ལས་འདི་ཏེ་བཞག་ནི་གི་མི་བཏུབ་པས་ཟེར་ལགས། ད་རུང་ཞིབ་འཚོལ་གྱི་འགོ་འཛིན་འཇིགས་མེད་སེང་གེ་གིས་སླབ་མིའི་ནང་བརྟག་དཔྱད་ཀྱི་སྐབས་ལུ་ཆུའི་དྭངས་སྙིགས་དང་pH level དེ་ལས་ཨལ་ཀ་ལི་ནི་ཊི་དང་ཚ་བའི་ཁྱད་པར་ཚུ་མཇུག་འགྱོ་དོ་ཡོདཔ་སྦེ་བཤད་ཅི། ངོས་འཛིན་འབདཝ་ད་ལུ་ག་ཅི་འདུག་ཟེར་བ་ཅིན་ཏེ་ཁོ་ཨ་ནི་མེན་པ་ལགས། Coagulase negative staphylococci ཟེར་མི་ཀོན་ཟེར་མེན་པ་ལགས། ཨ་ནི་འདི་ཨིན་པས་ཟེར་ཁོང་གིས་དེ་སྦེ་བཤད་དེ་ཟེར་ཞུ་དོ་ལགས། ཏེ་ཨ་ནི་འདི་ང་གིས་ཏེ་ད་ཚད་གཞི་སྦེ་ལི་ཊེ་རེ་ཅར་རི་བིའུ་ཟེར་མི་ལགས། ཨ་ནཱ་ལས་ཕར་ཚད་གཞི་ཨ་ནི་སྦེ་ལྷག་བལྟཝ་ད་ལུ་ཏེ་ཁོ་གིས་མ་པ་ང་བཅས་པགས་ཀོ་ནང་ལས་ཕར་རེག་འབདཝ་ད་ཏེ་ནད་གཞི་ག་ནི་ཡང་མི་སྐྱེ་ཟེར་མི་ལགས། ཏེ་ག་དེམ་ཅིག་སྦེ་ཏེ་གནམ་མེད་ས་མེད་ཏེ་རྒྱ་ཆེཝ་སྦེ་ར་ང་བཅས་ཕོཝ་ནང་ལས་ཕར་འཛུལ་ཨིན་ཕེག་ཤཱན་ཏེ་ཨ་ནི་བཟུམ་ཐོབ་ནི་གི་ཉེན་ཁ་ཡོད་ཟེར་ཨ་ནི་སྐད་དེ་ཚུ་ཞུ་དོ་ལགས། ཏེ་ཞིབ་འཚོལ་འགོ་འཛིན་གྱིས་སླབ་མིའི་ནང་དེ་སྦེ་ཞིབ་འཚོལ་འབད་མི་དེ་གིས་མི་ཚུ་ཚ་གྱང་ལང་བཅུག་ནི་གི་དོན་ལུ་མེན་པར་གསོ་བ་རིག་པ་གི་ཞིབ་འཚོལ་འབད་ནི་གི་དོན་ལུ་ཨིན་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱི་གནས་ཚུལ་འདི་རྣམ་རྒྱལ་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། རྒྱལ་སྲུང་འཛིན་སྐྱོང་གི་ལམ་ལུགས་འདི་ནད་ཡམས་ཀྱི་སྐབས་ལུ་མི་ཚུ་རྫོང་ཁག་གཅིག་ལས་གཞན་མི་རྫོང་ཁག་ཚུ་ནང་རྒྱུན་འགྲུལ་འཐབ་མི་ཚུ་ལྟ་རྟོག་འབད་ནི་གི་དོན་ལས་ཁག་ཆེ་བའི་ཐབས་ལམ་ཅིག་སྦེ་ལག་ལེན་འཐབ་ཡོདཔ་ཨིན། ཏེ་ལམ་ལུགས་འདི་ད་རེས་རྒྱལ་ཁབ་ནང་ལུ་ལག་ལེན་འཐབ་སྟེ་ར་ཡོད་རུང་ཕུན་ཚོགས་གླིང་ལུ་རིན་ཆེན་སྡིངས་རྒྱལ་སྲུང་དང་ས་མཚམས་འཛུལ་སྒོ་ཚུ་བརྒྱུད་དེ་རྒྱུན་འགྲུལ་འཐབ་མི་ཚུ་རྒྱལ་སྲུང་ཚུ་ནང་ལུ་བྱ་སྒོའི་ལམ་ལུགས་ལེ་ཤ་ཡོད་མི་དང་གྱལ་ནང་དེ་སྡོད་དགོ་མི་དེ་གིས་དབུགས་སྐམ་སྟེ་འདུག། ཨིན་རུང་རྒྱལ་སྲུང་ཁར་ཡོད་པའི་འགོ་དཔོན་ཚུ་གིས་སླབ་མིའི་ནང་ལམ་ལུགས་འདི་ལས་བརྟེན་ལམ་འགྲུལ་ཉེན་སྲུང་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་སེལ་ཚུགས་ཏེ་ཡོད་ཟེར་བཤད་ཅི། དེ་ཡང་འཕྲལ་ཁམས་ཀྱི་ཟླཝ་ཚུ་ནང་དེད་གཡོགཔ་ལེ་ཤ་ཅིག་ར་ཡིག་ཆ་རྫུན་མ་ཚུ་འབག་སྟེ་སྦེ་བདའ་ཟུན་ཡོདཔ་ལས་དབང་འཛིན་ཚུ་གིས་ཁོང་ཆ་ཁྱབ་ལུ་ཁྲིམས་ཀྱི་དང་ལེན་ཚུ་འབད་ནི་ལུ་ཕན་ཐོགས་ཏེ་འདུག། ཕུན་ཚོགས་གླིང་ལུ་ཞིབ་དཔྱད་སྒོ་ར་ཚུ་གི་གྲས་ལས་ཁག་ཆེ་ཤོས་ཅིག་རིན་ཆེན་སྡིངས་རྒྱལ་སྲུང་འདི་ཨིནམ་ད་ཉིནམ་རིན་ཆེན་མེད་པར་རྒྱལ་སྲུང་འདི་ཁ་ལས་སྣུམ་འཁོར་100ལས་བཅད་དེ་རྒྱུན་འགྲུལ་འཐབ་ཨིན་མས། ཏེ་ཁྲིམས་སྲུང་འགག་པ་ཚུ་གིས་སླབ་མིའི་ནང་ས་མཚམས་འཛུལ་སྒོ་ཚུ་ལོག་ཕྱེ་ཞིནམ་ལས་ད་ལྟོ་ཚུན་ཚོད་མི་ཁལ་གཅིག་དེ་ཅིག་གིས་མི་གཞན་གྱིས་སྣུམ་འཁོར་བཏང་ཆོག་པའི་གི་ཆོག་ཐམ་ཚུ་ལག་ལེན་འཐབ་སྟེ་ཡོདཔ་སྦེ་བདའ་ཟུན་ཡི་ཟེར་ཨིན་མས། ན་ཧིང་སྤྱི་ཟླ་9པ་ལས་ད་ལྟོ་ཚུན་ཚོད་ཕུན་ཚོགས་གླིང་ལུ་ཡོད་པའི་རྒྱལ་སྲུང་གཉིས་ཀྱི་ས་གོ་ནང་ལས་སྣུམ་འཁོར་བཏང་ཆོག་པའི་གི་ཆོག་ཐམ་དང་མི་ཁུངས་ངོ་སྤྲོད་ལག་ཁྱེར་རྫུན་མ་ཚུ་འབག་མི་མི་ངོམ་ཁལ་གཉིས་དེ་ཅིག་བདའ་ཟུན་ཏེ་འདུག། མ་གཞི་མི་ལ་ལུ་ཅིག་གིས་དེ་བཟུམ་གྱི་བྱ་ངན་འདི་གནད་དོན་ཆུང་ཀུ་སྦེ་རྩིས་དོ་ཡོད་རུང་འགོ་དཔོན་ཚུ་གིས་འབད་བ་ཅིན་དེ་གཡོ་སྒྱུ་དང་མགུ་སྐོར་གྱི་ལག་ཅིག་འབདཝ་ལས་ཁྲིམས་འགལ་གྱི་གྲངས་སུ་ཚུད་ནི་གི་ཉེན་ཁ་ཡོདཔ་ཨིན་མས། དེ་ཡང་འགོ་དཔོན་ཚུ་གིས་བཀོད་མི་ནང་མི་མང་ཤོས་ཅིག་གིས་ར་ཡིག་ཆ་རྫུན་མ་ཚུ་ལག་ལེན་འཐབ་པའི་སྐབས་ཉེས་པ་ག་དེ་སྦེ་ཕོགཔ་ཨིན་ན་གི་སྐོར་ལས་ལེགས་ཤོམ་སྦེ་ཧ་མ་གོཝ་བཟུམ་ཅིག་འདུག་ཟེར་བཤད་ཅི། འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་གཡོ་སྒྱུ་དང་མགུ་སྐོར་རྐྱབ་ནི་འདི་ཉེས་པ་ཡང་དྲགས་འབདཝ་ལས་བཙོན་ཁྲིམས་ཟླཝ་1ལས་མཐོ་ཤོས་ལོ་1ཚུན་ཕོག་ཟེར་ཨིན་མས། ཏེ་རྒྱལ་སྲུང་ཚུ་ནང་ཡིག་ཆ་རྫུན་མ་ལག་ལེན་འཐབ་མི་འདི་འབྲུག་མི་ཚུ་རྐྱངམ་ཅིག་མེན་པར་རྒྱ་གར་གྱི་མི་ཁུངས་ཚུ་ཡང་ཐོན་དོ་ཡོདཔ་ཨིན་མས། དེ་གིས་སྦེ་བྱ་ངན་འབད་མི་ཚུ་བདའ་ཟུནམ་ད་འགོ་དཔོན་ཚུ་གིས་འབྲེལ་ཡོད་མི་ངོམ་ཚུ་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་བཏང་ཁྲིམས་ཀྱི་དང་ལེན་ཚུ་འབད་དེ་འདུག། དེ་དང་གཅིག་ཁར་ཞིབ་དཔྱད་སྒོ་ར་ཁར་འཛིན་སྐྱོང་ལམ་ལུགས་འདི་གིས་སྣུམ་འཁོར་བཏང་ཆོག་པའི་གི་ཆོག་ཐམ་མེད་མི་ཚུ་བལྟ་ནི་ལུ་ཕན་ཐོགས་བྱུང་ཡི་ཟེར་ཨིན་མས། ད་རུང་ལམ་ལུགས་འདི་གིས་སྣུམ་འཁོར་ཐུག་རྐྱེན་དང་འབྲེལ་བའི་གི་གནད་དོན་ཡང་མར་ཕབ་འབད་ཚུགས་ཅི་ཟེར་ཨིན་མས། ཏེ་རྒྱལ་ཁབ་ནང་སྣུམ་འཁོར་དང་འབྲེལ་བའི་ཁྲིམས་འགལ་མཐོ་ཤོས་འདི་ར་ཆོག་ཐམ་མེད་པར་སྣུམ་འཁོར་བཏང་མི་འདི་ཨིན་མས་ཟེར་བཤད་ཅི། ལམ་ལུགས་འདི་གིས་ཆང་འཐུང་སྣུམ་འཁོར་བཏང་མི་ཚུ་ལྟ་རྟོག་འབད་ཚུགས་དོ་ཡོདཔ་མ་ཚད་སྣུམ་འཁོར་ཐུག་རྐྱེན་རེ་བྱུངམ་ད་ཡང་ཕན་ཐོགས་པས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཚེ་རིང་དབང་ཕྱུག་གིས་ཕུལཝ་ཨིན། རྒྱལ་གཞུང་འབྲུག་གི་དགའ་བདེ་གིས་ལོ་ངོ་40མ་ལངམ་ཅིག་གི་རིང་ཁྲིམས་འགལ་གྱི་ལཱ་འབད་མི་ཚུ་སྦྱོང་བརྡར་འབད་དེ་ཡོད་པའི་རོ་ཁྱི་ཚུ་གཡོག་བཀོལ་ཏེ་བཟུང་སྟེ་ཡོདཔ་ཨིན་མས། ཏེ་དེ་ཡང་སྨྱོ་རྫས་ནག་ཚོང་འཐབ་མི་ཚུ་བཟུང་ནི་ལས་འགོ་བཙུགས་ཏེ་གཞུང་ལམ་དང་ཞིབ་དཔྱད་འབད་ནི་ཚུ་ནང་ལུ་རོ་ཁྱི་ཚུ་གཡོག་བཀོལཝ་ཨིན་མས། ད་རེས་སྦྱོང་བརྡར་མ་བཏུབ་བཏུབ་སྦེ་འབད་ཡོད་པའི་རོ་ཁྱི་45གིས་སྨྱོ་རྫས་དང་མཚོན་ཆ་དེ་ལས་རྫས་བམ་གྱི་རིགས་ཚུ་ཞིབ་དཔྱད་འབད་ནི་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེ་ནང་ལེབ་ར་ཌོར་རི་ཊི་རི་ཝར་ཟེར་མི་རོ་ཁྱི་43དང་ཇར་མན་ཤེ་ཕརཌ་ཟེར་མི་རོ་ཁྱི་གཉིས་ཡོདཔ་ཨིན་མས། རོ་ཁྱི་18ལུ་སྦྱོང་བརྡར་ཚུ་བྱིན་ཚར་ཏེ་ཡོདཔ་ད་རོ་ཁྱི་16ལུ་སྦྱོང་བརྡར་བྱིན་པའི་བསྒང་ར་འདུག། For now, we have a canine unit which ད་རེས་ང་བཅས་ཀྱིས་རོ་ཁྱི་ཚུ་དམིགས་བསལ་གྱིས་ར་སྨྱོ་རྫས་དང་རྫས་བམ་གྱི་རིགས་དེ་ལས་བྱ་ངན་འབད་མི་ཚུ་བཟུང་ནི་ནང་ལག་ལེན་འཐབ་དོ། ཏེ་ང་བཅས་ཀྱིས་རོ་ཁྱི་ཚུ་ལེགས་ཤོམ་སྦེ་ར་ལག་ལེན་འཐབ་དོ་ཡོདཔ་ལས་ད་ལྟོ་ཚུན་ཚོད་གྲུབ་འབྲས་ཡང་ལེགས་ཤོམ་སྦེ་ར་ཐོན་ཡི། ཏེ་རོ་ཁྱི་ཚུ་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་པས། For the criminal tracking also. ཏེ་རོ་ཁྱི་ཚུ་ཡང་སྒེག་སྲུང་ཚུ་ནང་དང་གཞུང་ལམ་དང་ཞིབ་དཔྱད་ཚུ་འབད་ནི་དེ་ལས་ཕྱི་རུ་ཉེན་སྲུང་ལྟ་སྐོར་འབད་ནི་དང་བྱ་ངན་འབད་སའི་ས་གོ་ཚུ་ནང་གཡོག་བཀོལཝ་ཨིན་མས། ད་རེས་སྦྱོང་བརྡར་འབད་ཡོད་པའི་རོ་ཁྱི་ཚུ་ཡང་ཐིམ་ཕུག་དང་ཕུན་ཚོགས་གླིང་སྤ་རོ་དང་དགེ་ལེགས་ཕུག་དེ་ལས་བསམ་རྩེ་དང་བསམ་གྲུབ་ལྗོངས་མཁར་རྫོང་ཁག་ཚུ་ནང་ཡོདཔ་ཨིན་མས། དེ་བཟུམ་སྦེ་རྒྱལ་གཞུང་འབྲུག་གི་འགག་སྡེ་ཧོངས་ལས་ཞབས་ཏོག་དེ་རྫོང་ཁག་མང་སུ་ཅིག་ནང་ལས་ཕར་བྱིན་ནི་གི་ལཱ་འགོ་ཡོདཔ་ཨིན་མས། We are trying to make our handlers ང་བཅས་ཀྱིས་སྦྱོང་བརྡར་བྱིན་མི་ཚུ་ལྕོགས་གྲུབ་ཅན་ཅིག་སྦེ་བཟོ་ནི་གི་རྩིས་རྐྱབ་དོ། དེ་བཟུམ་སྦེ་རོ་ཁྱི་ཚུ་ལུ་ཡང་སྦྱོང་བརྡར་ལེགས་ཤོམ་སྦེ་བྱིན་ཏེ་སྨྱོ་རྫས་ཀྱི་གནད་དོན་ཚུ་ཞིབ་དཔྱད་འབད་ནི་ནང་ཐབས་ལམ་དྲག་ཤོས་ཅིག་སྦེ་བཟོ་ནི་སྦེ་ཨིན། ཏེ་ད་རེས་ང་བཅས་ལུ་སྦྱོང་བརྡར་བྱིན་སའི་ས་གོ་མ་ལང་པའི་དཀའ་ངལ་ཐོན་ཏེ་སྦེ་ཡོད། ཨིན་རུང་ཐབས་ལམ་ཚུ་བཏོན་མི་གང་ར་ཡོདཔ་ལས་མགྱོགས་པ་ར་ས་གོ་ཅིག་ཐོབ་ཚུགས། You know, shortage in the space, and we are looking for a training ground. ད་རེས་རོ་ཁྱི་ཚུ་བཅམ་སྒང་རོ་ཁྱི་སྦྱོང་བརྡར་ལྟེ་བའི་ནང་སྦྱོང་བརྡར་བྱིན་མི་གང་ར་ཡོདཔ་ད་རོ་ཁྱི་ཚུ་ཡང་ཐའི་ལེནཌ་དང་རྒྱ་གར་ལས་ནང་འདྲེན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་དང་བཀྲ་ཤིས་སྒྲོལ་དཀར་གྱིས་གནས་ཚུལ་འདི་སྤེན་པ་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཡོངས་གྲགས་ལུ་ཨ་ནེམ་དམ་ཆོས་ཟེར་མི་དམ་ཆོས་ཆོས་སྒྲོན་ལུ་སྟོན་པ་རྡོར་གདན་མ་དང་འབྲེལ་བའི་རྩོད་གཞི་གི་ཐད་ཁར་ལུ་འཁྲུན་ཆོད་བཏོན་ཡོད་མི་དེ་ཆེ་མཐོ་ཁྲིམས་ཀྱི་འདུན་ས་གིས་ཧྲིལ་བུམ་སྦེ་བསྒྱུར་བཅོས་མཛད་དེ་འདུག། དེ་ཡང་ཆེ་མཐོ་ཁྲིམས་ཀྱི་འདུན་ས་ལས་ཨ་ནེམ་དམ་ཆོས་ཀྱིས་བསྟན་པའི་སྐུ་འདྲ་བཞེངས་ནི་གི་ལས་འགུལ་གྱི་མ་དངུལ་ཚུ་ཚུལ་མིན་སྤྱོད་ཡོད་མི་དང་འོང་འབབ་དང་མ་འཁྲིལ་བའི་རྒྱུ་དངོས་ཚུ་ཡོད་མི་ལུ་བརྟེན་ཏེ་བཙོན་ཁྲིམས་ལོ་9་བཀལ་ནུག། ཏེ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་རྩོད་གཞི་དེ་གི་ཐད་ཁར་ཨ་ནེམ་དམ་ཆོས་ལུ་ཉེས་པ་མེད་པའི་འཁྲུན་ཆོད་བཏོན་ཡོདཔ་ཨིན། རྩོད་དཔོན་ནེའུ་ཆ་བི་ས་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གི་འཁྲུན་ཆོད་ལུ་བསམ་མ་རྫོགས་པར་དུས་ཅི་སྤྱི་ཟླ་དང་པའི་ནང་ཆེ་མཐོ་ཁྲིམས་ཀྱི་འདུན་ས་མཐོ་གཏུགས་ཞུ་ནུག། ཏེ་འཁྲུན་ཆོད་དང་འཁྲིལཝ་ད་ལུ་སྟོན་པ་རྡོར་གདན་མའི་ལས་འགུལ་དེ་བླམ་ཚེ་རིང་དབང་འདུས་ཀྱིས་འགོ་འདྲེན་འཐབ་སྟེ་ཡོད་རུང་སྒེར་གྱི་ལས་འགུལ་མེན་པར་གཞུང་གི་ལས་འགུལ་ཨིནམ་སྦེ་བཀོད་ནུག། དེ་ཡང་འཁྲུན་ཆོད་ནང་གཞུང་གིས་འཁོར་ལམ་དང་གློག་མེ་དེ་ལས་འཐུང་ཆུ་བཀྲམ་ཡོདཔ་མ་ཚད་ལས་འགུལ་འདི་གི་དོན་ལུ་ཕྱིའི་གྲོགས་རམ་འབད་མི་ཚུ་འབྲུག་ལུ་འོངམ་ད་ཁྲལ་ཡང་ཡངས་ཆག་འབད་ནུག་ཟེར་ཨིན་མས། ད་རུང་འཁྲུན་ཆོད་དང་འཁྲིལཝ་ད་ཨ་ནེམ་དམ་ཆོས་ཀྱིས་ལས་འགུལ་འདི་ནང་དངུལ་ཕོགས་ག་ནི་ཡང་མེད་པར་ཁས་བླངས་ཀྱི་ཐོག་ལས་ལས་འགུལ་འཛིན་སྐྱོང་པ་སྦེ་ཕྱག་ཞུ་ཡོད་རུང་མོ་གི་མིང་ཐོག་ཁར་མོ་རའི་གི་འོང་འབབ་དང་མ་འཁྲིལ་བའི་ས་དང་ཁྱིམ་དེ་ལས་སྣུམ་འཁོར་དང་ཚོང་ལཱ་ཚུ་འདུག་ཟེར་ཨིན་མས། དེ་ལུ་མོ་གིས་ཁྲིམས་ཀྱི་འདུན་སར་སྒྲུབ་བྱེད་ཚུ་ག་ནི་ཡང་ཕུལ་ནི་མེདཔ་ལས་མོ་ལུ་འོང་འབབ་དང་མ་བསྟུན་པའི་རྒྱུ་དངོས་ཚུ་ཡོདཔ་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཨ་ནེམ་དམ་ཆོས་ལས་རྒྱུ་དངོས་གཞུང་བཞེས་འབད་མི་ཚུ་གོང་ཚད་རིན་བསྡུར་ཐོག་ལས་བཙོང་སྟེ་དེ་ནང་ལས་ཐོབ་པའི་གི་འོང་འབབ་ཚུ་སྟོན་པ་རྡོར་གདན་མའི་གི་ལས་འགུལ་གྱི་རྩིས་ཁྲ་ནང་བཙུགས་དགོཔ་སྦེ་བཀའ་གནང་ནུག། དེ་རུང་ཆེ་མཐོ་ཁྲིམས་ཀྱི་འདུན་ས་ལས་ཉེས་ཅན་འདི་ལུ་འོང་འབབ་དང་མ་འཁྲིལ་བའི་གི་རྒྱུ་དངོས་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་1་བཀལ་ཡོདཔ་ཨིན་མས། དེ་བཟུམ་སྦེ་མོ་གིས་བསྟན་པའི་གི་ལས་འགུལ་གྱི་མ་དངུལ་དངུལ་ཀྲམ་ས་ཡ་57་ལྷགཔ་ཅིག་ཚུལ་མིན་སྤྱོད་དེ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་8་བཀལ་ཏེ་ཡོདཔ་མ་ཚད་མ་དངུལ་ཚུལ་མིན་སྤྱོད་མི་ཚུ་ལོ་1་གི་ནང་འཁོད་ལས་འགུལ་གྱི་རྩིས་ཁྲ་ནང་བཙུགས་དགོ་པའི་འཁྲུན་ཆོད་གནང་ནུག། དེ་དང་གཅིག་ཁར་ད་རུང་ཨ་ནེམ་དམ་ཆོས་ཀྱིས་ཁྲལ་ལས་ཟུར་ཐབས་འབད་ཡོད་པའི་གི་རྩོད་གཞི་དེ་ད་རེས་མངོན་མཐོ་ཁྲིམས་ཀྱི་འདུན་སར་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་སྙན་ཞུ་དེ་ཚེ་རིང་དབང་ཕྱུག་གིས་ཞུཝ་ཨིན། དར་དཀར་ན་རྫོང་ཁག་གིས་ཧེ་མའི་ལོ་5་གི་རིང་རྫོང་ཁག་འདི་ནང་ལུ་དབུལ་ཕོངས་ཀྱི་དཀའ་ངལ་མར་ཕབ་འབད་ནི་གི་དོན་ལུ་གྲུབ་འབྲས་སྦོམ་སྦེ་ར་བཏོན་ཏེ་འདུག། ཏེ་སྤྱི་ལོ་2017་ལུ་རྫོང་ཁག་འདི་ནང་དབུལ་ཕོངས་ཀྱི་ཚད་གཞི་དེ་བརྒྱ་ཆ་33་ལྷགཔ་ཅིག་ཡོད་མི་དེ་སྤྱི་ལོ་2022་ལུ་བརྒྱ་ཆ་10་མ་ལངམ་ཅིག་ལུ་མར་ཕབ་འབད་དེ་ཡོདཔ་ཨིན་མས། དེ་འབདཝ་ལས་རྫོང་ཁག་འདི་ནང་མི་100་ལས་10་དེ་ཅིག་དབུལ་ཕོངས་ཀྱི་དཀའ་ངལ་ནང་ལུ་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་དེ་སྦེ་གྲུབ་འབྲས་བཏོན་ཚུགས་མི་དེ་ཡང་རྫོང་ཁག་གི་འགོ་དཔོན་ཚུ་གིས་སོ་ནམ་དང་སྒོ་ནོར་ཡར་དྲག་བཏང་མི་དང་མི་སེར་ཚུ་གིས་ལཱ་ཚུ་བརྩོན་ཤུགས་བསྐྱེད་དེ་འབད་མི་དེ་གིས་ཨིནམ་སྦེ་བཀོད་ནུག། དར་དཀར་ན་ལུ་ཨོམ་བཟོ་སྦྱོར་འཕྲུལ་ཁང་དང་བྱ་གསོ་སྐྱོང་ཁང་དེ་ལས་ཕགཔ་དང་ཉ་གསོ་སྐྱོང་ཁང་བཙུགས་མི་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་སྤྱི་ལོ་2017་ལུ་ཨོམ་བཟོ་སྦྱོར་འཕྲུལ་ཁང་120་ལྷགཔ་ཅིག་ལས་བརྒལ་མེད་རུང་ན་ཧིང་ལས་500་ལྷགཔ་ཅིག་ལུ་ཡར་སེང་སོང་ནུག། དེ་དང་གཅིག་ཁར་མི་ཚུ་གིས་ད་རེས་ནངས་པ་འཕྲུལ་རིག་གི་ཐོག་ལས་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་མི་དེ་གིས་དངུལ་གྱི་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་ཞིང་ཆུ་བསགས་བཞག་ནི་གི་ཐབས་ལམ་དང་སྔོ་ཚལ་ཤེལ་ཁྱིམ་འཕྲུལ་གླང་ཆུང་ཀུ་དེ་ལས་འགྱིབ་ཤོག་ཚུ་ལག་ལེན་འཐབ་སྟེ་སོ་ནམ་གྱི་ཐོན་ཤུགས་ཡར་དྲག་བཏང་ཚུགས་པའི་གི་ཐབས་ལམ་ཚུ་བཏོན་ཏེ་འདུག། ཏེ་སོ་ནམ་གྱི་ཅ་ཆས་ཚུ་ཡང་གཞུང་དང་གྲོགས་རམ་བྱིན་མི་ལས་སྡེ་ཚུ་གིས་རྒྱབ་སྐྱོར་འབད་ཡོདཔ་ཨིན་མས། སྒོ་ནོར་གྱི་ཁ་ཐུག་ལས་འབད་བ་ཅིན་ང་བཅས་ནཱ་མི་སྤྲོ་བ་ལེན་མི་ལེ་ཤ་ཡོད་ཞུ་དོ་ལགས། འདི་ཐོག་ཁར་ང་བཅས་ཀྱིས་ད་ཁོང་གི་མི་སེར་འདི་ཚུ་གི་རྩ་འགེངས་ཏེ་ང་བཅས་ཁ་ཐུག་ལས་རྒྱབ་སྐྱོར་འབད་མི་སེར་འདི་ཚུ་གི་རྩ་འགེངས་ཨ་ནི་འབད་ནི་འདི་གིས་ང་བཅས་ཀྱིས་ད་འདི་ད་ལྟོ་གི་ད་པོ་ཝར་ཊི་རེཊ་འདི་ང་བཅས་ཀྱིས་ད་མི་ནི་མའིཛ་འབད་ཚུགས་མི་འདི་ཨ་ནི་ཨིན་མོ་ཟེར་ང་ར་གིས་ཡང་དེ་སྦེ་མནོ་ཡི་ཞུ་དོ་ལགས། ད་རུང་ཧེ་མའི་ལོ་5་གི་རིང་རྫོང་ཁག་གི་མི་སེར་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཚོང་འབྲེལ་འཐབ་ཚུགསཔ་སྦེ་བཟོ་ནི་ལུ་གཙོ་རིམ་བཟུང་ནུག། དེ་གི་དོན་ལས་སོ་ནམ་ཞིང་ལམ་བདུན་དེ་ཅིག་བསལ་ཡོད་པའི་ཁར་སྤྱི་འོག་དང་སྤྱི་འོག་གི་བར་ན་ཡང་ལམ་ཚུ་བཏོན། དེ་ལས་རྒེད་འོག་ལྟེ་བའི་གི་ལམ་གཉིས་དང་སོ་ནམ་ཞིང་ལམ་གཉིས་ཡང་རྩི་ནང་བཏང་ནུག། ཏེ་འགོ་དཔོན་ཚུ་དང་འཁྲིལཝ་ད་གསོ་བའི་ཞབས་ཏོག་དང་འཐུང་ཆུ་གི་མཐུན་རྐྱེན་དེ་ལས་གཙང་སྦྲ་དང་འབྲེལ་བའི་གི་ཞབས་ཏོག་ཡར་དྲག་བཏང་མི་དེ་གིས་ཡང་དར་དཀར་ན་གི་མི་སེར་ཚུ་གི་མི་ཚེ་གནས་སྟངས་ཡར་དྲག་བཏང་ནི་ལུ་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཨིན་མས། གསོ་བ་གི་སྡེ་ཚན་གྱི་ཁ་ཐུག་ལས་འབད་རུང་ཏེ་ང་བཅས་ཀྱི་གསོ་བ་གི་ཞབས་ཏོག་འབད་རུང་འདྲ་མི་སེར་གྱི་འཕྲོད་བསྟེན་ལུ་གཙོ་བོ་ལེགས་ཤོམ་སྦེ་བསྟེན་ཏེ་གིས་སྦེ་ཏེ་གཅིག་འདི་ང་བཅས་ཀྱི་ད་ལྟོ་དབུལ་ཕོངས་མར་ཕབ་འགྱོ་མི་འདི་ཏེ་དེ་མེན་ན་ཟེར་ཅིག་ང་ར་གིས་མནོཝ་མས་ལགས། ཏེ་དཔེ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་གཅིག་འདི་ང་བཅས་ཀྱི་ཏེ་གཙང་སྦྲ་འཕྲོད་བསྟེན་གྱི་ཐད་ལས་འབད་རུང་དེ་ལས་གཅིག་འདི་ང་བཅས་ཀྱི་ཨམ་སྲུ་དང་ཨ་ལུ་གི་ཤི་རྐྱེན་བཟུམ་ཅིག་འབད་དེ་འབད་རུང་མར་ཕབ་འགྱོ་སྟེ་ཏེ་ནཱ་གི་ཞབས་ཏོག་ཟེར་ཏེ་ང་བཅས་ཧེ་མ་འབད་བ་ཅིན་ཨལ་ཊ་སའུནཌ་ལོ་ཨ་ནི་ཚུ་མེད་མི་ཚུ་ཡང་ཏེ་ད་ལྟོ་ང་བཅས་ཀྱིས་བཙུགས་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་མི་སེར་གྱི་ཞབས་ཏོག་ཚུ་ཏེ་ད་གནམ་མེད་ས་མེད་ཏེ་ང་བཅས་ཀྱིས་ཟད་འགྲོ་བཏང་སྟེ་ཏེ་ཐག་རིང་སར་འགྱོ་མ་དགོ་པར། ད་རུང་རྫོང་ཁག་གིས་རྫོང་ཁག་འདི་ནང་ལུ་སྐྱེ་ལྡན་ལྟ་བཤལ་གོང་འཕེལ་དང་དཔལ་འབྱོར་ཡར་སེང་འབད་ནི་གི་ཐབས་ལམ་ལེ་ཤ་ཅིག་ར་བཏོན་ནི་གི་འཆར་གཞི་ཡོདཔ་ཨིན་མས། དར་དཀར་ན་ལས་ཀྲིཤ་ན་ག་ལི་གི་གནས་ཚུལ་འདི་རྣམ་རྒྱལ་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་བཀྲ་ཤིས་སྒང་སྟོད་ཀྱི་རྒེད་འོག་བརྒྱད་ནང་ལུ་གློ་བུར་གྱི་མེ་རྐྱེན་རེ་བྱུང་པ་ཅིན་ཞབས་ཏོག་ཚུ་བྱིན་ནི་གི་དོན་ལས་རང་བྱུང་ཁྲོམ་ཁར་ཁྲིམས་སྲུང་མེ་གསད་སྡེ་ཚན་ཅིག་དགོ་པའི་ཞུ་བ་འབདཝ་ཨིན་པས། ཏེ་ད་རེས་མེ་གསད་ནི་གི་ཞབས་ཏོག་ཚུ་བཀྲ་ཤིས་སྒང་ཁྲོམ་ཁ་ལས་བྱིན་དོ་ཡོདཔ་ད་དེ་རང་བྱུང་ལས་ཀི་ལོ་མི་ཊར་18་དེ་ཅིག་གི་ས་ཁར་ཨིན་པས། ཏེ་གནད་དོན་དེ་གི་སྐོར་ལས་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུའི་སྐབས་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཞུ་བ་འབད་ནུག། ཏེ་ད་རེས་རྫོང་ཁག་འདི་ནང་མེ་གསད་ནི་གི་སྣུམ་འཁོར་གཉིས་ལས་བརྒལ་མེདཔ་ཨིན་མས། མེ་གསད་ནི་གི་སྣུམ་འཁོར་གཉིསཔོ་འདི་བཀྲ་ཤིས་སྒང་གི་ཁྲིམས་སྲུང་ཡིག་ཚང་ནང་བཞག་དོ་ཡོདཔ་ཨིན་མས། ཏེ་རང་བྱུང་ཁྲོམ་ཁར་མེ་གསད་མི་གི་སྡེ་ཚན་གཞི་བཙུགས་འབད་བ་ཅིན་མེ་རག་དང་ཟག་སྟེང་ཕོངས་མེད་དང་ར་དྷི་ཤོང་ཕུ་དང་བར་མཚམས་དེ་ལས་བི་དུང་རྒེད་འོག་ཚུ་ལུ་ཕན་ཐོགས་ནི་ཨིན་མས། རྒེད་འོག་འདི་ཚུ་ཡང་བཀྲ་ཤིས་སྒང་གི་ཁྲིམས་སྲུང་ཡིག་ཚང་ནང་ལས་ཀི་ལོ་མི་ཊར་18་ལས་50་དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན་མས། ད་ང་བཅས་རང་བྱུང་ཟེར་མི་འདི་ད་རུང་ཡང་ཡན་ལག་ཁྲོམ་ཅིག་འབདཝ་ལས་བརྟེན་ཏེ་གིས་སྦེ་དེ་ནང་ལུ་ཁྲོམ་ཆུང་ཀུ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཐད་ཀར་དུ་ང་བཅས་རང་བྱུང་ཁྲོམ་ལུ་མེ་གསད་ཀྱི་འཕྲུལ་ཆས་ཅིག་ཡོད་པ་ཅིན་ད་ང་བཅས་ཀྱི་རྒེད་འོག་བརྒྱད་ལུ་ད་མེ་རྐྱེན་དང་འབྲེལ་བའི་གི་བྱ་དང་མ་འདུག་ད་ལོ་གཅིག་བ་ལོ་གཅིག་ཡར་ད་འགྱོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་ཞབས་ཏོག་འདི་ལེན་པའི་གི་མཉམ་དུ་འདི་ཁར་ལུ་ད་ཐད་ཀར་དུ་ང་བཅས་ཀྱིས་ལེན་ཚུགས་པའི་གི་གོ་སྐབས་ཅིག་ཏེ་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ཐད་ཀར་དུ་སྦེ་ཏེ་ས་གནས་འདི་ཁར་ལུ་ཏེ་མཐུན་རྐྱེན་འདི་ཏེ་མེདཔ་འདྲཝ་ཅིག་འབད་བ་ཅིན་ཏེ་རྐྱེན་ངན་འདི་ཏེ་ནམ་འབྱུང་བ་སླབ་མི་ཤེས་པས་ལགས། ཏེ་རྐྱེན་ངན་འདི་འབྱུང་བའི་སྐབས་སུ་ལུ་དེ་འཕྲོ་ལས་ང་བཅས་ར་གིས་ཏེ་ཚོད་བཟུང་འབད་ཚུགས་ནི་གི་ཏེ་གོ་སྐབས་ཅིག་མས་ཟེར་མནོ་སྦེ་ང་བཅས་མཉམ་རུབ་ག་ར་ཏེ་གསུང་གྲོས་དེ་སྦེ་བྱུང་བྱུངམ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་མར་རྫོང་ཁག་ལུ་སྙན་ཞུ་ཕུལ་འབདཝ་ད་ལུ་ནཱ་མར་རྫོང་ཁག་ཁ་ཐུག་ལས་ཏེ་གནང་ནི་འདི་སྐྱིད་སྡུག་མ་གནངམ་འདི་མེན་ཟེར་ཞུ་ནི་ལགས། ཨིན་རུང་ལམ་ཐག་རིང་ནི་འདི་གིས་ཏེ་ནཱ་ས་གནས་ཁར་ལྷོདཔ་ད་ལུ་ཏེ་ག་ར་ཐལ་བ་ལགས་ཏེ་ཅ་ལ་དང་འདི་ཚུ་ཡང་དུམ་གྲ་རེ་ཏེ་མི་སེར་ཏེ་རོགས་ཁྱིམ་གྱི་འགྱོཝ་ད་ལུ་ཡང་ཏེ་དུམ་གྲ་རེ་ཡང་ཏེ་ཐོབ་མ་ཚུགས་པའི་དཀའ་ངལ་ཨ་ནེ་སྦེ་བྱུང་ཡི་ཟེར་ཞུ་ནི་ལགས། བཀྲ་ཤིས་སྒང་གི་ཁྲིམས་སྲུང་འགོ་བདག་གིས་བཀོད་མི་ནང་མེ་གསད་ནི་གི་སྣུམ་འཁོར་གཉིསཔོ་འདི་ཡང་ག་དེམ་ཅིག་སྦེ་རྫོང་གི་ས་གོ་ནང་གློ་བུར་གྱི་མེ་རྐྱེན་རེ་བྱུང་པ་ཅིན་ཞབས་ཏོག་བྱིན་ནི་གི་དོན་ལས་བཞག་དོ་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་རྒེད་འོག་ཚུ་ནང་ལས་ཕར་མེ་གསད་ནི་གི་ཞབས་ཏོག་ཚུ་ཡང་དགོས་མཁོ་དང་འཁྲིལ་ཏེ་བྱིན་ཏེ་ར་ཡོདཔ་ཨིན་མས། ཏེ་ཁྲིམས་སྲུང་འགོ་བདག་དང་འཁྲིལཝ་ད་མ་དངུལ་མ་ལང་པའི་དཀའ་ངལ་ལས་བརྟེན་མེ་གསད་ནི་གི་སྣུམ་འཁོར་འདི་རང་བྱུང་ཁྲོམ་ཁར་དེ་འཕྲོ་ལས་ར་བཏང་མི་ཚུགས་ནི་མས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ཁྱིམ་ཚུ་ཡང་མེ་རྐྱེན་ལས་སྲུང་ནི་གི་དོན་ལས་ཁྱིམ་ནང་ལས་ཕར་གློག་ཐག་དང་གློག་ཆས་ཚུ་ལེགས་ཤོམ་སྦེ་ལག་ལེན་འཐབ་ནི་ཚུ་བརྩིས་ཏེ་ཉེན་སྲུང་གི་ཐབས་ལམ་ཚུ་ལེགས་ཤོམ་སྦེ་སྟོན་དགོཔ་ཁག་ཆེ་ཟེར་བཤད་ཅི། དེ་བཟུམ་སྦེ་ཁོ་གིས་བཤད་མི་ནང་ཁྱིམ་དང་ཚོང་ཁང་ག་ར་ནང་མེ་གསད་ནི་གི་མཐུན་རྐྱེན་ཚུ་བཙུགས་དགོ་ཟེར་ཨིནམ་ད་ཁྲིམས་སྲུང་གི་ཧོངས་ལས་མཐུན་རྐྱེན་ལག་ལེན་འཐབ་ཐངས་དང་མེ་རྐྱེན་ཉེན་སྲུང་གི་ཐད་ཁར་སྦྱོང་བརྡར་ཚུ་དུས་དང་དུས་སུ་བྱིན་འོང་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུ་གིས་བཀྲ་ཤིས་སྒང་ལུ་མེ་གསད་ནི་གི་སྣུམ་འཁོར་ཐེབས་དགོ་པའི་སྐོར་ལས་འབྲེལ་ཡོད་དབང་འཛིན་ལུ་ཞུ་ཡིག་ཕུལ་ནི་སྦེ་གྲོས་ཐག་བཅད་དེ་འདུག། ཏེ་ཧེ་མའི་ལོ་གཉིས་ནང་བཀྲ་ཤིས་སྒང་ལུ་ནགས་ཚལ་མེ་རྐྱེན་ཁག་11་བྱུང་ཡོདཔ་མ་ཚད་ན་ཧིང་དང་དུས་ཅི་གི་བར་ན་ཁྱིམ་བཞི་ཡང་མེ་གིས་འཚིག་ཡོད་པའི་སྙན་ཞུ་ཡོདཔ་ཨིན་མས། བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྤེན་པ་གིས་བསྡུ་སྒྲིག་འབདཝ་ཨིན། ཤེས་ཡོན་མཁས་མཆོག་སྡེ་ཚན་ཅིག་གིས་ཞིབ་འཇུག་ཅིག་འབད་མི་དང་འཁྲིལཝ་ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་ལུ་ཡོད་པའི་མཐོ་རིམ་སློབ་གྲྭ་ཚུ་ནང་ལས་ཕར་སློབ་ཕྲུག་ཚུ་གིས་ནང་དོ་བང་ཆེན་བཙོང་ནི་དང་དབྱེ་བ་ཕྱེ་ནི་འདི་ཁྱབ་ཆེ་སུ་སྦེ་ཡོདཔ་ཨིན་མས། ད་རུང་ཞིབ་འཇུག་དང་འཁྲིལཝ་ད་མཐོ་རིམ་སློབ་གྲྭའི་སློབ་ཕྲུག་བརྒྱ་ཆ་36་དེ་ཅིག་ལུ་བང་ཆེན་བཙོང་མི་དང་སློབ་ཕྲུག་བརྒྱ་ཆ་47་དེ་ཅིག་ལུ་དབྱེ་བ་ཕྱེ་མི་གི་གནད་དོན་ཐོན་དོ་ཡོདཔ་སྦེ་བཀོད་ནུག། ཏེ་སྙན་ཞུ་འདི་ཡང་འཕྲལ་ཁམས་ཅིག་ཁར་བསམ་རྩེ་ལུ་ཆེ་རིམ་ཤེས་ཡོན་གྱི་རྒྱལ་ཡོངས་ཞལ་འཛོམས་ཐེངས་གཉིས་པའི་ནང་གསལ་ཞུ་ཕུལ་ནུག། ཞིབ་འཇུག་གི་སྙན་ཞུ་འདི་ཡང་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་ལེགས་སྦྱར་བ་སྐལ་བཟང་ཤེས་རབ་ཀྱིས་གསལ་ཞུ་ཕུལ་ནུག། ཏེ་ཞིབ་འཇུག་འདི་ཡང་སྤྱི་ལོ་2016་དང་2023་ལུ་རྒྱལ་ཁབ་ནང་འཁོད་ཀྱི་ཆེ་རིམ་ཤེས་ཡོན་གྱི་གཙུག་སྡེ་15་ནང་འགོ་འདྲེན་འཐབ་ཡོདཔ་ཨིན་མས། This is the second survey that we have, we ང་བཅས་ཀྱིས་ཞིབ་འཇུག་འབད་མི་འདི་ཐེངས་གཉིས་པ་ཨིན། ཏེ་ཞིབ་འཇུག་ཐེངས་དང་པ་འདི་སྤྱི་ལོ་2016་ལུ་འགོ་འདྲེན་འཐབ་ཡོདཔ་ད་ད་རུང་ལོ་དྲུག་གི་རྒྱབ་ལས་མཐོ་རིམ་སློབ་གྲྭ་ཚུ་གི་སློབ་ཕྲུག་ཚུ་གི་ནང་དོ་བང་བཙོང་འབད་མི་དང་དབྱེ་བ་ཕྱེ་མི་གི་གནས་སྟངས་ག་དེ་སྦེ་འདུག་ག་བལྟ་ནི་སྦེ་ཨིན། དེ་སྒང་ང་བཅས་ཀྱིས་མཐོ་རིམ་སློབ་གྲྭ་15་དང་སློབ་ཕྲུག་1650་ལྷགཔ་ཅིག་དང་འབྲེལ་བ་འཐབ་ཅི། ཏེ་སྤྱི་ལོ་2016དང་ཕྱདཔ་ད་སྤྱི་ལོ་2023ལུ་གནད་དོན་འདི་དུམ་གྲ་ཅིག་མར་ཕབ་སོང་སྟེ་འདུག། ཨིན་རུང་གནད་དོན་འདི་གི་ཚད་གཞི་འདི་མཐོ་སུ་ཅིག་སྦེ་འདུག། Still high ལགས། ཏེ་ཞིབ་འཇུག་དང་འཁྲིལཝ་ད་སློབ་ཕྲུག་ཚུ་གི་ནང་དོ་བང་ཆེན་བཙོང་མི་ཁྱབ་ཆེ་ཤོས་འདི་ར་མི་གཅིག་གི་སྐོར་ལས་མ་བདེན་པའི་གཏམ་སླབ་ནི་དང་གཟུགས་ཁར་སྟོན་བཞག་ནི་དེ་ལས་གཅིག་གིས་གཅིག་ལུ་མ་དགའཝ་ཆགས་ནི་འདི་ཨིན་མས། ད་རུང་ཞིབ་འཇུག་ནང་ཕྱིའི་གཟུགས་ཀྱི་རྩུབ་སྤྱོད་དང་ཁང་མིག་ནང་བཞག་སྟེ་ཕྱི་ལས་སྒོ་བསྡམས་བཞག་ནི་དེ་ལས་ཅ་ལ་མེདཔ་བཏང་ནི་དང་ཉེན་ཁ་བཀལ་ནི་དེ་བཟུམ་སྦེ་འདོད་སྤྱོད་ཀྱི་བརྙས་བཅོས་དང་རིགས་རུས་ཕྱེ་ནི་སྐྱོན་བཏགས་ཏེ་མིང་བཏགས་ནི་ཚུ་བྱུང་དོ་ཡོདཔ་སྦེ་ཨིན་མས། དེ་ལས་དབྱེ་བ་ཕྱེ་མི་གི་ཐད་ཁར་མི་ཁོ་ར་ར་དྲག་ཟེར་མནོ་མི་དང་མི་གིས་ཕོག་བཏབ་མི་ཚུ་ཐོན་ཏེ་ཡོདཔ་སྦེ་བཀོད་ནུག། དེ་གིས་སྦེ་བང་ཆེན་བཙོང་མི་དང་དབྱེ་བ་ཕྱེ་མི་གི་གནད་དོན་ཚུ་གུ་གཙོ་རིམ་བཟུང་ནི་དང་སྲིད་བྱུས་དང་སྒྲིག་གཞི་ལམ་ལུགས་ཚུ་བསྐྱར་ཞིབ་འབད་དགོ་པའི་རྒྱབ་སྣོན་འབད་དེ་འདུག། We are proposing our colleges could even adopt, you know, something ང་བཅས་ཀྱི་ཁ་ཐུག་ལས་མཐོ་རིམ་སློབ་གྲྭ་ཚུ་ནང་ཐབས་ལམ་ལེགས་ཤོམ་ཚུ་བཏོན་ཚུགས་པ་ཅིན་ཟེར་བའི་ཞུ་བ་ཕུལཝ་ཨིན། ད་རུང་ང་བཅས་ཀྱི་སློབ་ཕྲུག་ཚུ་མཇུག་ལས་མཇུག་སུ་ཁོ་རའི་མི་ཚེ་ནང་དཀའ་ངལ་ག་ནི་ཡང་མེད་པར་སྟབས་བདེ་ཏོག་ཏོ་སྦེ་སྡོད་ནི་གི་དོན་ལུ་ད་ལྟོ་དཔེ་ཆ་ལྷབ་པའི་སྐབས་ལས་ར་ཉེན་སྲུང་དང་ལྡན་པའི་གནས་སྟངས་བཟོ་ནི་འདི་ཨིན། Impact later in their life. ད་རུང་རྒྱལ་ཁབ་ནང་འཁོད་ཀྱི་མཐོ་རིམ་སློབ་གྲྭ་ཚུ་གི་ནང་དུ་སྨྱོ་རྫས་སྤྱོད་མི་དང་སེམས་ཁམས་འཕྲོད་བསྟེན་དེ་ལས་འདོད་སྤྱོད་དང་འབྲེལ་བའི་གནད་དོན་ཚུ་གུ་ཞིབ་འཇུག་འབད་བའི་བསྒང་ར་འདུག། ཏེ་ཞིབ་འཇུག་ཚར་གཉིས་འགོ་འདྲེན་འཐབ་མི་ནང་མཐོ་རིམ་སློབ་གྲྭ་15ནང་ལས་སློབ་ཕྲུག་4000ལྷགཔ་ཅིག་གིས་གྲལ་ཁར་གཏོགས་ནུག། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་བྱམས་པ་རྒྱལ་མཚན་གྱིས་སྙན་ཞུ་འབདཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་དང་འཁྲིལཝ་ད་དུས་ཅི་སེམས་ནད་ཐོབ་མི་ཨ་ལུ་200དེ་ཅིག་སྨན་བཅོས་འབད་བར་འོང་མི་ཚུ་གི་གྲས་ལས་མང་ཤོས་ཅིག་ར་ཁ་སླབ་མ་ཚུགས་མི་ཨ་ལུ་ཚུ་ཡོདཔ་ཨིན་མས། དེ་ཡང་ཨ་ལུ་ཆུང་ཀུ་སྒང་ལས་རྒྱང་མཐོང་དང་འགྲུལ་འཕྲིན་ཚུ་ཚད་ལས་བརྒལ་ལྟ་བཅུག་མི་དེ་གིས་ཁ་སླབ་ནི་དེ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཨིན་རུང་ལོ་6གི་འོག་འཇུག་འབད་མི་དེ་བཟུམ་མའི་སེམས་ནད་ཐོབ་མི་ཚུ་གསོ་བའི་ཁྱད་ཆོས་ཚུ་འབད་སར་བསྐྱལ་ཚུགས་པ་ཅིན་སྨན་བཅོས་འབད་ཚུགས་དོ་ཡོད་རུང་ཏེ་ལོ་ཚད་དེ་ཅིག་ཁར་སྨན་བཅོས་འབད་མ་ཚུགས་པ་ཅིན་མི་ཚེ་གཅིག་ར་ཁ་སླབ་མ་ཚུགས་པར་ལུས་དོ་ཡོདཔ་ཨིན་མས། ད་རེས་ནངས་པ་ཨ་ལུའི་ཕམ་ཚུ་བརྩིས་ཏེ་མི་ག་ར་ཨིན་རུང་འགྲུལ་འཕྲིན་བཟུམ་གྱི་འཕྲུལ་རིག་འདི་མེད་ཐབས་མེདཔ་ཅིག་ལུ་གྱུར་ཏེ་འདུག། ཏེ་དེ་ཁར་འགྲུལ་འཕྲིན་འདི་ཚུ་མི་ག་ར་གིས་བསག་དོ་ཡོདཔ་ལས་དེ་གིས་ཨ་ལུ་ཚུ་ལུ་ཡང་འགྲུལ་འཕྲིན་ཚུ་ལྟ་ནི་གི་ལང་ཤོར་ཐལ་དོ་ཡོདཔ་མ་ཚད་ལྟ་བཏུབ་མ་བཏུབ་ཚུ་ག་ར་ལྟ་དོ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཨ་ལུ་ལོ་2འོག་འཇུག་ལུ་རྒྱང་མཐོང་དང་འགྲུལ་འཕྲིན་བཟུམ་གྱི་འཕྲུལ་ཆས་ཚུ་ལྟ་ནི་ལས་འཛེམ་དགོ་པའི་རྒྱབ་སྣོན་འབདཝ་ཨིན་མས། དེ་ལས་ཨ་ལུ་ལོ་2ལས་4གི་བར་ན་འབད་མི་ཚུ་གིས་ཉིནམ་གཅིག་ནང་དུས་ཡུན་ཆུ་ཚོད་1ལྷགཔ་ཅིག་ལས་བརྒལ་ལྟ་མ་བཏུབ་པའི་བཀོད་ནུག། ཨིན་རུང་འབྲུག་རྒྱང་བསྒྲགས་ཀྱིས་ཐིམ་ཕུག་ལུ་སྡོད་མི་ཨ་ལུའི་ཕམ་ཚུ་དང་གཅིག་ཁར་འབྲེལ་བ་འཐབ་ལྟ་བའི་སྐབས་ཨ་ལུ་ཚུ་གིས་འགྲུལ་འཕྲིན་ཚད་ལས་བརྒལ་ལྟ་དོ་ཡོདཔ་སྦེ་མཐོང་ཡོདཔ་ཨིན། ཏེ་ཨ་ལུའི་ཕམ་ལ་ལུ་ཅིག་གིས་ཨ་ལུ་ཚུ་ལས་འགྲུལ་འཕྲིན་འཕྱོག་བཞག་པའི་སྐབས་ཨ་ལུ་ཚུ་ཙིགཔ་ཟ་སྐད་རྐྱབ་མས་ཟེར་བཤད་ཅི། ང་གིས་འདི་ཉིནམ་གཅིག་ནང་འདི་ཉུང་ཤོས་ར་གྷན་ཊ་1ལགས། དེ་ལས་གྷན་ཊ་2བཞག་དོ། དེ་ཕན་པ་འདི་ཁོང་གིས་ཨ་ནི་ལྷབ་ཚུགས་པས་ལགས། ལཱརན་འབད་ཚུགས་པས་པ། ཨ་ཙི་རེ་ཨ་ནི་ཡུ་ཊུབ་ལྟ་ཡི་ལྟ་ཡི་ཁོང་གིས། དེ་གནོད་པ་འདི་འབད་བ་ཅིན་ཨ་ཙི་ཙི་ཨ་ནི་ཨ་ལུ་ང་བཅས་ཀྱིས་ཁོང་ལུ་སླབ་རུང་ར་ཁོང་གིས་ཧ་མི་གོ་བས་ལགས། ཨ་ཙི་ཌལ་ཐལ་སྦེ་སྡོདཔ་མས་ལགས། 5 hours to 4 hours ཏག་ཏག་དགོ་ན་མས་ཡུ་ཊུབ། ཉི་མ་ཁམས་ཅིག་ཁར་ངེའི་སྐྱེས་ལོ་5ལང་མི་བུམོ་འདི་ཆུ་ཚོད་4དང་5དེ་ཅིག་གི་རིང་ལུ་ཡུ་ཊུབ་ལྟ་དགོ། མོ་གིས་ཤིང་འབྲས་ཨེ་པཱལ་དང་ཚལ་ལུ་གི་མིང་ཚུ་སླབ་ཤེས། ཨིན་རུང་མོ་གིས་བཞེས་སྒོ་དུས་ཚོད་ཁར་བཟའ་མ་བཏུབ་མ་ཚད་མིག་ཏོ་ལུ་ཡང་གནོད་པ་འདུག། ང་ལྟོ་ཊའིམ་ང་བཟའ་ལས་ནན་མ་ལ་ནེ་ལ་ཧང་དང་མིང་པོ་མེདཔ་འགྱོ་མི་ཅཱནསི་ལེ་ཤ་འདུག་པ། ཏེ་མཁས་མཆོག་ཚུ་གིས་སླབ་མི་ནང་ཨ་ལུ་ཚུ་གིས་ཡོངས་འབྲེལ་གྱི་གློག་བརྙན་ཚུ་ནང་ལས་ཚིག་གསརཔ་དང་གཞན་མི་བརྡ་དོན་ཚུ་ཐོབ་ནི་བ་ལྷགཔ་ཁོང་གི་ཀླདཔ་ལཱ་འབད་ནི་ལུ་གནོད་པ་ཡོད་ཟེར་ཨིན་མས། ད་རུང་ཨ་ལུ་སྐྱེ་བའི་སྒང་ལས་ར་རྩ་ཁམས་དང་འབྲེལ་བའི་ནད་གཞི་ཐོབ་མི་ཚུ་ལུ་མི་ཚུ་དང་གཅིག་ཁར་བློ་སླབ་ནི་དང་འབྲེལ་བ་འཐབ་ནི་ནང་དཀའ་ངལ་ཡོདཔ་ཨིན་མས། དེ་བཟུམ་སྦེ་ཨ་ལུ་ཚུ་ལུ་རྒྱང་མཐོང་དང་འགྲུལ་འཕྲིན་བཟུམ་གྱི་འཕྲུལ་རིག་ཚུ་བདག་འཛིན་མ་འཐབ་པར་ག་ཧོད་སྦེ་ལྟ་བཅུག་པ་ཅིན་དེ་གིས་ཡང་ཁ་སླབ་མ་ཚུགསཔ་འགྱོ་ནིའི་ཉེན་ཁ་ཡང་འདུག། Normally, during infancy, which is between the ཨ་ལུ་སྐྱེས་ཏེ་ལོ་1གི་འོག་འཇུག་དང་ལོ་1ལས་3གི་བར་ན་འབད་མི་ཨ་ལུ་ཚུ་ལུ་འཕྲུལ་ཆས་འདི་ཚུ་ཚད་ལས་བརྒལ་ཏེ་ལྟ་བཅུག་ནི་མི་འོང་། ཕམ་ཚུ་གིས་བདག་འཛིན་འཐབ་སྟེ་ཁོ་ར་རང་བཞིན་སྦེ་ཕོག་རྒྱག་བཅུག་དགོཔ་འདི་ཁག་ཆེ། When a peer-child interaction and parent-child interaction is very important. ད་རུང་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་ནད་བརྟག་མཁས་མཆོག་ཉི་མ་རྡོ་རྗེ་གིས་སླབ་མི་ནང་དེ་བཟུམ་གྱི་སྟབས་མ་བདེཝ་འདི་ཧེ་མ་ཅིག་ལས་བདའ་ཟུན་ཏེ་ཐབས་ལམ་སྟོན་པ་ཅིན་དྲག་ཚུགས་ཟེར་ཨིན་མས། ཏེ་དེ་ཡང་ཕམ་ཚུ་གིས་ཨ་ལུ་ཚུ་ལུ་འགྲུལ་འཕྲིན་བཟུམ་གྱི་འཕྲུལ་ཆས་ཚུ་ཚར་གཅིག་གུ་ལྟ་མ་བཅུག་པར་བཞག་ནི་མེན་པར་འགྲུལ་གྱིས་སྦེ་དུས་ཚོད་མར་ཕབ་འབད་དགོ་ཟེར་བཤད་ཅི། ཨིན་རུང་གནས་སྟངས་འདི་སྐྱོ་སུ་སྦེ་ཡོད་པ་ཅིན་སྨན་ཁང་ནང་སྨན་བཅོས་འབད་བར་འབག་འོང་དགོ་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་དེ་བཟུམ་གྱི་སྨན་བཅོས་ཀྱི་དོན་ལས་གསོ་བའི་མཁས་མཆོག་གཉིས་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལམ་གྱི་སྙན་ཞུ་དེ་རིག་འཛིན་དབང་མོ་གིས་བསྡུ་སྒྲིག་འབདཝ་ཨིན། གཞལམ་སྒང་ཀྲོང་རྒེད་འོག་ནང་ལུ་སོ་ནམ་གྱི་ལཱ་ཡར་དྲག་སོང་སྟེ་ར་ཡོད་རུང་ཏ་ཀ་བི་དང་ཏ་མ་དེ་ལས་བེར་ཏི་གཡུས་ཁའི་མི་སེར་སོ་ནམ་གྱི་ལཱ་འབད་མི་ཚུ་ཞིང་ཆུ་གི་དཀའ་ངལ་སྦོམ་སྦེ་ར་ཡོདཔ་ཨིན་མས། ཨིན་རུང་གནམ་གཤིས་དང་མཐུན་པའི་ཞིང་ཆུའི་ལས་འགུལ་གསརཔ་ཅིག་བཏོན་དོ་ཡོདཔ་ལས་དེ་གིས་ཞིང་ཆུ་མ་ལངམ་པའི་དཀའ་ངལ་འདི་སེལ་ཚུགས་པའི་རེ་བ་འདུག། ལོ་ཨ་རྟག་ར་རྟ་དཀར་པའི་གཡུས་ཁར་བྱ་ཤིང་ཚུ་ཆུ་མེད་པར་སྐམ་དོ་ཡོདཔ་ཨིན་མས། ད་རུང་མི་ཚུ་གིས་ལྕང་ལཱ་རྐྱབ་ནི་གི་དོན་ལས་རོང་ཆུ་ཚུ་ལུ་བརྟེན་དོ་ཡོད་རུང་རོང་ཆུ་འདི་ཆུང་ཀུ་ཅིག་ར་ཨིན་པའི་ཁར་རོང་ཆུ་དང་བྱ་ཤིང་བར་ན་ཐག་རིང་མི་དེ་གིས་ཆུ་བཀལ་ནི་འདི་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཨིན་རུང་ཞིང་ཆུ་ལས་འགུལ་གསརཔ་འདི་མཇུག་བསྡུ་བའི་སྒང་ལས་གཡུས་ཁའི་མི་ག་ར་ལུ་ཞིང་ཆུ་ལམ་སྦེ་ར་ཐོབ་ཚུགས་ནི་ཨིན་མས། དེ་ནང་ན་ལས་ད་རིས་ཀྱི་འདི་ཨ་ཙི་ཅིག་ག་ཅི་སྨོ་ཟེར་བ་ཅིན་ཆུ་ཀོ་ལོ་ལོ་སྦེ་སྡོད་ནི་ཟེར་དུས་ཏེ་དེ་ལས་ཨ་ནི་ཏེ་ཨ་ནཱ་ལས་ཁ་ཅིག་འདུག་ལགས། ལྕང་ལཱ་རྐྱབ་ནི་ཨིན་ཟེར་ཏེ་ལས་ཨ་ཡར་ལས་ཅིག་འདུག། ཏེ་ཨ་ནི་གིས་ཆུ་སྦུག་ཨ་ཙི་ཏེ་ཟབ་སྟེ་བཏོན། ཏེ་ཨ་ཙི་ཅིག་ལེགས་ཤོམ་འབད་བ་ཅིན་ཏེ་ཕནམ་གནམ་མེད་ས་མེད་གཏོགས་ནི་མས་ལགས། ཏེ་དོ་རུང་ར་ཟབ་ཀྱི་ཡར་ལས་གཞན་གཉིས་ཆ་ར་བཏོན་ད་པ་ཅིན་འབདན་ཏེ་ག་ར་ཏེ་ལྕང་ལཱ་རྐྱབ་རུང་ལང་ནི་མས་པ་ལགས། ཏེ་དེ་འབདཝ་ད་ཏེ་ཁོ་ར་གིས་ཡར་ལས་ཧེ་མ་ཨ་ནི་ཟབ་ཀྱི་མར་ཧེ་མ་མར་རྙིངམ་ནང་སོང་ནི་ཟེར་ཨ་ནི་ཅིག་ཏེ་སླབ་དེས་ལགས། ཡང་དེ་སྒང་གི་ཆུ་འདི་རོགས་མ་པ་འདི་རོགས་ནཱ་ཨ་ནི་ཨ་རིང་ཡོད་མི་ཚུ་གི་དོན་དག་ར་ཨིནམ་བཟུམ་ཅིག་འདུག་ལགས། དེ་འབད་རུང་ད་ང་བཅས་ནཱ་ཨ་རིང་མེད་མི་འདི་ཚུ་ལུ་ཡང་ཏེ་རོགས་ཨ་ནི་དུམ་རེ་རེ་བཟོ་འབདཝ་ད་ཕན་ཐོགས་ནི་བཟུམ་ཅིག་འདུག་ཟེར་ཞུ་ནི་ལགས། འདི་རོགས་ཨ་ནི་བཏོན་པ་ཅིན་འདི་ནང་ལྷོད་ཚུགས་པ་ཅིན་འདི་ཏེ་ང་བཅས་ཨ་ནི་ཚོད་བསྲེ་དུམ་རེ་བཟོ་མི་འདི་ཚུ་ལུ་ཕན་ཐོགས་ནི་བཟུམ་ཅིག་འདུག་ལགས། ཆུ་མེད་པ་ཅིན་ཏེ་ང་བཅས་གནམ་མེད་ས་མེད་ཕན་པ་དྲག་ནི་མས་ལགས། ཏེ་ད་སྐབས་འདི་གི་འདི་ཞིང་ཆུ་འདི་ཚུ་ཆུ་བཙུགས་འབད་བ་ཅིན་གནམ་མེད་ས་མེད་སྦོམ། ཧེ་མ་འདི་ད་ཆུ་གི་དཀའ་ངལ་ཆུ་མེད་ཟབ་ཅིག་ག་ཅི་ར་བཏབ་རུང་འབད་མ་ཚུགས་ལགས། ཏེ་ད་རེས་ཡང་དུས་སྒང་ལས་རྟ་དཀར་པའི་ཚུན་ཀི་ལོ་མི་ཊར་4འབད་མི་ཞིང་ཆུའི་ཡུར་བ་བཏོན་ནི་གི་ལཱ་འདི་ཧ་ལམ་མཇུག་བསྡུ་དོ་ཡོདཔ་ཨིན་མས། ལས་འགུལ་གྱི་ལཱ་འདི་ཡང་དུས་ཅི་ལོ་འགོ་བཙུགས་ཁམས་ཅིག་ཁ་ལས་འགོ་བཙུགས་ཏེ་ལྕང་ལཱ་གི་དུས་ཚོད་ཁར་མཇུག་བསྡུ་ཚུགས་པའི་རེ་བ་འདུག། ཨིན་ཟེར་ནི་གི་ཏེ་ཁོང་གིས་མར་བྱ་ཤིང་ཟེར་རུང་ཏེ་ཆུ་ཤིང་དང་དེ་ལས་སྐམ་ཤིང་དེ་ལས་སྙི་ཐོག་གི་ཏེ་ས་གཞི་འདི་ཚུ་མར་ཡོདཔ་ལས་བརྟེན་ཏེ་ཏེ་གཅིག་འདི་ཏེ་མར་གྱི་ས་འདི་ཏེ་ཨ་ཙི་ཅིག་ཐང་སྦེ་དེ་ལས་གནམ་མེད་ས་མེད་ཀྱི་ཏེ་ང་བཅས་སོ་ནམ་གྱི་ལཱ་འབད་ནི་གི་གོ་སྐབས་སྦོམ་ཡོདཔ་ལས་བརྟེན་ཏེ་ང་བཅས་ཀྱིས་དེ་སྦེ་རྒྱབ་སྐྱོར་ཕུལ་དོ་ཞུ་ནི་ལགས། དེ་ནང་ལུ་ཏེ་ད་ཚོད་བསྲེ་གི་རིགས་རྣམས་དེ་ལས་ཆུ་ཤིང་གི་ལཱ་འབད་ནི་དེ་ལས་གཞན་མི་གི་སྙི་ཐོག་གི་དེ་ལས་ཏེ་ང་བཅས་ར་གི་སྙི་ཐོག་གི་ནང་ལུ་ད་ད་ལྟོ་འབད་བ་ཅིན་ཏེ་ཡོངས་ཀ་ཟེར་སླབ་མས་ལགས། ཊར་མ་རིཀ་ཟེར་གནམ་མེད་ས་མེད་ཀྱི་ཏེ་ནང་ལུ་འོང་འབབ་སྦོམ་འབོར་ཆེ་ཏོག་ཏོ་བཟོ་ནི་གི་ཏེ་གོ་སྐབས་ཡོདཔ་ལས་བརྟེན་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་དོ་ཞུ་དོ་ལགས། དངུལ་ཀྲམ་ས་ཡ་9ལྷགཔ་ཅིག་གནས་པའི་ལས་འགུལ་གྱི་དོན་ལུ་མ་དངུལ་འདི་གི་རིན་ཀ་ལའི་མེཊ་ཕཱནཌ་གིས་རྒྱབ་སྐྱོར་འབད་ནུག། ལས་འགུལ་འདི་གིས་ཁྱིམ་གུང་པ་55དེ་ཅིག་གི་བྱ་ཤིང་ཨེ་ཀར་60ལྷགཔ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། ཏེ་མི་ཚུ་གིས་ཞིང་ཆུ་འདི་ལངམ་སྦེ་ལྷོད་ཞིནམ་ལས་སོ་ནམ་གྱི་ཐོན་ཤུགས་ཡར་དྲག་བཏང་སྟེ་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་འཇམ་དཔལ་རྒྱལ་མཚན་གྱིས་བསྡུ་སྒྲིག་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ལས་རིམ་གསན་གནང་མི་ཡོངས་ལུ་བཀའ་དྲིན་ཆེ། ད་ལྟོ་བདུན་ཕྲག་གཅིག་གི་གནས་ཚུལ་གྱི་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་7དང་སྐར་མ་ཕྱི་རུ་གི་ཆུ་ཚོད་7དང་སྐར་མ་58ལྷགཔ་ཅིག་འདི་གིས་སྦེ་འདུག་ཟེར་ཞུ་ནི་ལགས། ཚད་ནད་འདི་པེ་ར་སའིཊ་གིས་སྦེ་སྤེལཝ་ཨིན། ཏེ་ནད་གཞི་འདི་འཛིན་སྡོམ་གྱི་སོ་བཏབ་པའི་སྐབས་ལུ་སྤེལཝ་ཨིནམ་མ་ཚད་གཞན་མི་ནད་གཞི་ཚུ་སྤེལཝ་ཨིན། ཚད་ནད་འདི་མང་ཤོས་ར་ལྷོ་མཚམས་རྫོང་ཁག་ཚུ་ནང་ལུ་ཐོབ་དོ་ཡོདཔ་ད་དེ་ཡང་འཛིན་སྡོམ་སྤེལ་ནིའི་དོན་ལུ་ཚ་དྲོད་དང་རློན་ཤ་དང་ལྡན་ཏོག་ཏོ་ཡོད་མི་འདི་གིས་མས། ཚད་ནད་ཐོབ་པའི་གི་རྟགས་མཚན་ཚུ་ཡང་གྲོད་པ་རྐྱབ་ནི། མགུ་ཏོ་དང་གཟུགས་ན་ནི། ཁམ་བུ་རྐྱབ་ནི། ཁ་ལས་སྐྱུག་ནི་དང་ཟ་ཁམས་བཀག་ནི་ཚུ་ཨིན་མས། ཚད་ནད་འདི་རང་སྡོད་ས་གི་མཐའ་འཁོར་ལས་ཆུ་འཁྱིལ་ཁུག་ཚུ་མེན་པར་ཧིང་སངས་ས་སྦེ་བཞག་ནི་དང་ཕྱི་རུ་ཉལ་བའི་སྐབས་ལུ་སྨན་ཆུ་ནང་སྦངས་པའི་གི་བསིལ་རས་ཚུ་ལག་ལེན་འཐབ་ནི། དེ་ལས་འཛིན་སྡོམ་གྱི་སོ་བཏབ་ལས་བཀག་ཚུགས་པའི་གི་སྨན་དབུར་ནི། རང་གི་ཁྱིམ་ནང་ལུ་འཛིན་སྡོམ་གྱི་སྨན་གཏོར་བ་ཅིན་ཚད་ནད་ལས་བཀག་ཚུགསཔ་ཨིན། ཚད་ནད་འདི་ཆུ་འཁྱིལ་ཏེ་སྡོད་པའི་གི་ས་ཁོངས་དང་ཧོད། བདག་འཛིན་ལེགས་ཤོམ་མེད་པའི་གི་ཉ་གསོ་སྐྱོང་ཁང་། དེ་ལས་ཤུགས་མེད་པའི་གི་ཆུའི་ཡུར་བ་ཚུ་ནང་ལུ་འཛིན་སྡོམ་གྱི་སྒོང་རྡོག་བུད་མེད་ལས་བརྟེན་ཏེ་སྤེལ་དོ་ཡོདཔ་ལས་ནམ་ར་འབད་རུང་ཧོད་ཚུ་ཁ་བསྡམ་ནི་ཡང་ཅིན་ཁབ་ཏོ་བཅད་དགོ། རང་གི་ཁྱིམ་ནང་ལུ་འཛིན་སྡོམ་གྱི་སྨན་ཚུ་གཏོར་དགོཔ་མ་ཚད་ཉལ་བའི་སྐབས་ལུ་སྨན་ཆུ་ནང་སྦངས་པའི་གི་བསིལ་རས་ཚུ་ལག་ལེན་འཐབ་དགོ། ཚད་ནད་ཀྱི་ཉེན་ཁ་ཆེ་བའི་གི་ས་ཁོངས་ནང་སྡོད་མི་དང་ས་ཁོངས་དེ་ཚུ་ནང་ལས་འོང་མི་གྲོད་པ་རྐྱབ་མི་ཚུ་གིས་འཕྲལ་མགྱོགས་ར་གསོ་བའི་ལྟེ་བ་ཚུ་ནང་ལུ་སྨན་བཅོས་འབད་བར་འགྱོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་འདི་པདྨ་མགོན་པོ་གིས་ལྷག་སྟེ་ཕུལ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་ཚུ་ད་རིས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་གནང་ཡི། འབྲུག་དང་སིང་ག་པོར་གྱི་བར་ན་གནམ་གྲུ་ཐུག་རྐྱེན་བྱུངམ་ད་དང་ཐུག་རྐྱེན་བྱུང་བའི་ཤུལ་ཞིབ་དཔྱད་འབད་ནི་གི་དོན་ལས་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནུག། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལོ་གཅིག་མ་ལངམ་ཅིག་གི་ནང་འཁོད་ཞི་གཡོགཔ་ཚུ་གི་འགྲོ་འགྲུལ་དང་ཉིན་ལྟར་གྱི་འཐུས་དངུལ་ཀྲམ་ས་ཡ་14ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རིས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་གསོལ་ཐབ་ཕེབས་གནང་ཡི། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་གྱི་ལམ་ལུགས་དང་འཁྲིལ་ཏེ་ཁ་ཙ་དགུང་ཞག་གཅིག་ཚེམ་ཏོག་ཁར་བཞུགས་པའི་ཤུལ་མ་ད་རིས་བཀྲ་ཤིས་ཆོས་རྫོང་ནང་ཕེབས་གནང་ཡི། དེ་སྒང་དད་ཅན་གྱི་མི་བརྒྱ་ལས་བཅད་མི་ཚུ་གིས་ལམ་བདའ་སྟེ་བྱིན་ཅན་གྱི་ནང་རྟེན་ཚུ་ཕྱག་དབང་ཞུ་ནུག། ཏེ་ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ཐིམ་ཕུག་ལུ་བཞུགས་པའི་ཤུལ་མ་རང་ཟླ་10པའི་ཚེས་1ལུ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་གསོལ་ཐབ་བྱོན་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་དེ་སྦེ་གསོལ་ཐབ་བྱོན་ནི་གི་སྲོལ་འདི་ཡང་དུས་རབས་17པའི་ནང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། བསམ་རྩེ་བཀྲ་ཤིས་ཆོས་གླིང་རྒེད་འོག་ནང་ཆུ་ལི་ཊར་འབུམ་ཕྱེད་དང་གཉིས་ཤོང་པའི་ཆུ་མཛོད་ཁང་གཉིས་རྐྱབ་པའི་སྒང་ཡོད་མི་དེ་གིས་ས་གོ་དེ་ནང་ཆུ་མ་ལང་པའི་དཀའ་ངལ་སྦོམ་སྦེ་ཡོད་མི་དེ་སེལ་ཚུགས་ནི་ཨིན་མས། ཏེ་བཀྲ་ཤིས་ཆོས་གླིང་ལུ་སྡོད་མི་ཚུ་གིས་ལོ་ལེ་ཤ་ཅིག་གི་རིང་གཙང་སྦྲ་དང་ལྡན་པའི་འཐུང་ཆུ་མེད་པའི་དཀའ་ངལ་ཐོན་ཏེ་ཡོདཔ་ཨིན་མས། ཏེ་དེ་གི་སྐོར་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབད་མི་ནང་། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་དྲུང་ཆེན་ཕུན་ཚོགས་སྟོབས་རྒྱས་ཀྱིས་སླབ་མི་ནང་རྒྱལ་ཁབ་ནང་མཁའ་འགྲུལ་ལས་སྡེ་གྲུབ་འབྲས་སྦོམ་སྦེ་བཏོན་དོ་ཡོད་རུང་། བཀྲ་ཤིས་ཆོས་གླིང་རྒེད་འོག་ནང་སྤྱི་འོག་ལྔ་ཡོད་མི་གི་གྲས་ལས་སྤྱི་འོག་གསུམ་ནང་ཆུ་མ་ལང་མི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་འཐུང་ནི་དང་ཉིན་ལྟར་གྱི་ལཱ་ཚུ་གི་དོན་ལས་ཆུ་འདི་ཉོ་སྟེ་སྤྱོད་དགོཔ་ཐོན་ཏེ་ཡང་འདུག། ཨིན་རུང་ད་རིས་ཆུ་མཛོད་ཁང་སྦོམ་གཉིས་རྐྱབ་པའི་སྒང་ཡོདཔ་ལས་དཀའ་ངལ་འདི་སེལ་ཚུགས་པའི་རེ་བ་བསྐྱེདཔ་ཨིན་མས། ད་ང་བཅས་རྒེད་འོག་གོ་ལུ་ཡོད་མི་གི་ཆུ་གི་ཇ་ཟི་གི་འབད་བ་ཅིན་ནཱ་བེལ་བོ་ཊི་ཚུན་གཡུས་འབད་བ་ཅིན་སྨན་ཁང་གསརཔ་རྐྱབ་མི་གི་གཅིག་དེ་ལས་བདེ་བ་ཅན་ཞི་བ་གླིང་དེ་ལས་བེལ་བོ་ཊི་ཆེ་ཨ་ནི་གི་བདག་འཛིན་ཟེར་ཞུ་ནི་ལགས། འདི་དང་འབྲེལ་སྦེ་ད་ལྟོ་ངེའི་རྒྱབ་ཁར་ཡོད་མི་ཆུ་གི་ཇ་ཟི་གི་འབདན་བེལ་བོ་ཊི་ཆེ་ཁག་གཅིག་རྐང་དུང་ཕུ་ཕ་ལ་ཡི་ཅ་དཔལ་འབྱོར་གླིང་སློབ་གྲྭ་འདི་དང་འབྲེལ་སྦེ་མར་དཔལ་འབྱོར་གླིང་གི་གཡུས་མར་མཇུག་ཚུན་ཚོད་ད་རེས་འབད་བ་ཅིན་རྒྱ་མཚོ་གླིང་ཟེར་རྒྱལ་སྲུང་ལས་འགུལ་གྱི་ས་མཚམས་རྡོ་མཚམས་ནང་ལས་ཕར་ང་བཅས་གཡུས་གུང་པ་ལེ་ཤ་ཡོད་ལགས། ཨ་ནཱ་ལུ་ཁྱབ་ཚུགས་ཟེར་ཞུ་ནི་ལགས། ད་རུང་འབད་རུང་ད་ཨ་ནི་ཆུ་གི་རྫིང་འདི་ཚུ་ག་ར་གསརཔ་རྐྱབ། ཏེ་ད་ཀོན་ཊེཀ་ཊར་འདི་ཚུ་བཙུགས་ཏེ་ཆུ་རྫིང་འདི་ཚུ་ག་ར་གསརཔ་རྐྱབ་འབད་དེ་ཏེ་ད་འདི་ནང་ཏེ་ཉིན་ལས་ཏེ་ད་ཨ་ནི་འབད་ཚར་བའི་སྒང་ལས་ཏེ་ཆུ་གི་དཀའ་ངལ་འདི་མི་ཐོན་འོང་ཟེར་མནོ་བའི་གི་རེ་བ་བརྒྱ་ཆ་ལས་100ཡོད་ལགས། ཏེ་ཆུ་མཛོད་ཁང་གཅིག་འདི་རྐྱབ་ཚར་ཏེ་ཡོདཔ་མ་ཚད་གཉིས་པ་འདི་ཡང་རྐྱབ་ཚར་ནི་གུ་ལྷོད་དེ་ཡོདཔ་ལས་མགྱོགས་པ་ར་རྐྱབ་ཚར་བའི་རེ་བ་འདུག། ཆུ་མཛོད་ཁང་ཚུ་རྐྱབ་ཚར་བའི་ཤུལ་མ་རྒེད་འོག་བདག་སྐྱོང་གིས་ཆུ་དུང་འཐུ་ནི་གི་ལཱ་ཚུ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ད་ས་དྲོ་པ་སྤུ་ན་ཁ་གླིང་མོ་ཁ་རྒེད་འོག་གུམ་དཀརམ་གཡུས་ཚན་ནང་ལུ་རང་ལུགས་ཀྱི་ཁྱིམ་ཐོག་གཉིས་འབད་མི་ཅིག་རྩ་བ་ལས་ར་མེ་གིས་འཚིག་ནུག། ཨིན་རུང་ཁྱིམ་དེ་ནང་སྡོད་མི་གཙོ་བོ་བཞི་ཆ་ར་མེ་རྐྱེན་གྱི་གནོད་པ་ག་ནི་ཡང་མེད་པར་འགྱོ་ཐལ་ཏེ་ཡོདཔ་སྦེ་ཤེས་ཅི། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་མེ་དེ་ཡང་ཉེ་འདབས་ཀྱི་སྦ་སྒོ་ཅིག་ནང་ལས་འབར་ཏེ་ཁྱིམ་དེ་གུ་ཤེས་ནུག་ཟེར་ཨིན་མས། སྦ་སྒོ་དེ་ནང་ལུ་ཡང་མེ་དེ་གློག་ཐག་ཚུ་ལེགས་ཤོམ་སྦེ་མ་དཀྲི་མི་དང་གོ་ལ་འཁྱུ་ནི་གི་འཕྲུལ་ཆས་དེ་དྲོད་ཚད་ལས་བརྒལ་བཏང་མི་ལུ་བརྟེན་བྱུང་བྱུངམ་བཟུམ་ཅིག་ཡོདཔ་ཨིན་མས། ཏེ་མེ་བསད་མི་སྡེ་ཚན་ཚུ་གིས་མེ་དེ་གཞན་མི་ཁྱིམ་གུ་མཆེད་འགྱོ་ནི་ལས་བཀག་ཚུགས་ཏེ་འདུག། དེ་བཟུམ་སྦེ་ར་ད་ས་དྲོ་པ་ཆུ་ཚོད་4དེ་ཅིག་ཁར་ཕུན་ཚོགས་གླིང་ཨ་མོ་ཆུ་ལུ་གནས་སྐབས་ཀྱི་སྡོད་ཁྱིམ་ཚུ་ཡོད་སའི་ས་གོ་ནང་གནས་སྐབས་ཀྱི་ཁྱིམ་ཐོག་གཅིག་འབད་མི་ཅིག་མེ་གིས་འཚིག་ནུག། ཏེ་མེ་རྐྱེན་དེ་གིས་དངུལ་ཀྲམ་ས་ཡ་ཕྱེད་དང་གཉིས་གནས་པའི་ཟ་ཁང་དང་ཡིག་ཚང་གཅིག་གི་རྒྱུ་དངོས་ཚུ་འཚིག་སྟེ་ཡོདཔ་ཨིན་མས། ཨིན་རུང་མེ་རྐྱེན་དེ་བྱུང་བའི་སྐབས་ཁྱིམ་དེ་ནང་མི་ག་ཡང་མེདཔ་ལས་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་ཚུ་མེདཔ་ཨིན་མས། ཏེ་ཁྲིམས་སྲུང་མེ་གསོད་སྡེ་ཚན་གྱིས་མེ་དེ་ཉེ་འདབས་ལུ་ཡོད་པའི་གཞན་མི་ཁྱིམ་ཚུ་གུ་ཤེས་ནི་ལས་བཀག་ཚུགས་ཏེ་ཡོདཔ་སྦེ་ཤེས་ཅི། མེ་རྐྱེན་དེ་ག་ཅི་ལས་བརྟེན་བྱུང་ཡོདཔ་ཨིན་ན་ཤེས་མ་ཚུགས་པར་ཡོད་རུང་ཁྱིམ་གྱི་ཇོ་བདག་དེ་ཚུ་གིས་བཤད་མི་ནང་གློག་ཐག་ཚུ་ལེགས་ཤོམ་སྦེ་ལག་ལེན་མ་འཐབ་མི་ལུ་བརྟེན་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཏེ་གནད་དོན་དེ་གི་ཐད་ཁར་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་བའི་སྒང་ར་འདུག། འབྲུག་དང་སིང་ག་པོར་གྱི་བར་ན་གནམ་གྲུ་ཐུག་རྐྱེན་བྱུངམ་ད་དང་ཐུག་རྐྱེན་བྱུང་བའི་ཤུལ་ཞིབ་དཔྱད་འབད་ནི་གི་དོན་ལས་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནུག། མཚན་རྟགས་དེ་ཡང་འབྲུག་གི་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་ སིང་ག་པོར་གྱི་སྐྱེལ་འདྲེན་ལྷན་ཁག་གཉིས་ཀྱི་བར་ན་བཀོད་ཡོདཔ་ཨིན་མས། འདི་གི་སྐོར་ལས་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་འབད་མི་ནང་། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་དྲུང་ཆེན་ཕུན་ཚོགས་སྟོབས་རྒྱས་ཀྱིས་སླབ་མི་ནང་རྒྱལ་ཁབ་ནང་མཁའ་འགྲུལ་ལས་སྡེ་གྲུབ་འབྲས་སྦོམ་སྦེ་བཏོན་ཏེ་ཡོད་རུང་འཕྲལ་ཁམས་ཅིག་ཁར་ལུ་ནཱ་ལ་ལུ་གནམ་གྲུ་ཐོགས་རྐྱེན་བྱུང་མི་གི་ཉམས་མྱོང་དང་འཁྲིལཝ་ད་མཁའ་འགྲུལ་ལས་སྡེ་ནང་ལུ་ད་རུང་འབད་དགོཔ་ལེ་ཤ་ཡོདཔ་སྦེ་བཤད་ཅི། ཏེ་དུས་ཅི་སྤྱི་ཟླ་གསུམ་པའི་ནང་ལུ་ནཱ་ལ་ལུ་གནམ་གྲུ་ཐོགས་རྐྱེན་བྱུང་བའི་སྐབས་བཟའ་ཚང་ནང་མི་གཉིས་ལུ་ཤི་རྐྱེན་བྱུང་ཡོདཔ་ད་འབྲུག་ལུ་དེ་བཟུམ་གྱི་གནམ་གྲུའི་ཐོགས་རྐྱེན་བྱུང་མི་འདི་ཐེངས་དང་པ་ཨིན་པས། This MOU would enable us access this. གོ་བརྡའི་ཆིངས་འདི་གིས་སྦེ་ལུང་ཕྱོགས་ནང་ལུ་ཁྱད་ཆོས་ཚུ་ཐོབ་ཚུགས། ཏེ་ང་བཅས་ཀྱི་ཁ་ཐུག་ལས་འབད་རུང་དེ་བཟུམ་གྱི་གནད་དོན་ཚུ་མཇུག་སོ་ཅིག་སྦེ་སེལ་དགོ་པས། དེ་དང་གཅིག་ཁར་ཁག་ཆེ་ཤོས་འདི་དུས་རྒྱུན་གྱི་ཞིབ་དཔྱད་འབད་ནི་དང་མཁའ་འགྲུལ་གྱི་ཞབས་ཏོག་བྱིན་མི་ཚུ་ལུ་སྙན་ཞུ་མཇུག་སོ་ཅིག་སྦེ་བྱིན་ནི་ཨིན། དེ་བཟུམ་སྦེ་མཁའ་འགྲུལ་ཉེན་སྲུང་གི་ཐད་ཁར་ཡང་ཡར་དྲག་བཏང་ཚུགས། Strengthen aviation safety. ད་རུང་ཁོ་གིས་སླབ་མི་ནང་གནམ་གྲུ་ཐོགས་རྐྱེན་བྱུང་ཚར་བའི་ཤུལ་ཞིབ་དཔྱད་འབད་ནི་ནང་འཕྲུལ་རིག་གི་ཁྱད་ཆོས་ལེ་ཤ་དགོཔ་སྦེ་ཡོད་མི་ནང་ཡང་མཉམ་འབྲེལ་འབད་ཚུགས་ཟེར་ཨིན་མས། ཏེ་འབྲུག་ལུ་སིང་ག་པོར་གྱི་གཞུང་ཚབ་ཀྱིས་སླབ་མི་ནང་འབྲུག་རྒྱལ་ཁབ་ཀྱིས་རྒྱལ་སྤྱི་དང་གཅིག་ཁར་དེ་བཟུམ་གྱི་མཉམ་འབྲེལ་འབད་མི་འདི་ཁག་ཆེ་ཏོག་ཏོ་ཅིག་ཨིནམ་སྦེ་བཤད་ཅི། In order to attract ལྟ་བཤལཔ་ལེ་ཤ་སྦེ་འོང་བཅུག་ནི་གི་དོན་ལུ་དང་གནམ་གྲུ་ཐོགས་རྐྱེན་དང་འབྲེལ་བའི་སྙན་ཞུ་དང་ཞིབ་དཔྱད་འབད་ནིའི་དོན་ལས་འབྲུག་ལུ་སྒྲིག་གཞི་ལམ་ལུགས་ཅིག་དགོཔ་ཡོད། ཏེ་ང་བཅས་ཀྱི་ཁ་ཐུག་ལས་མཁའ་འགྲུལ་དང་འབྲེལ་བའི་ལམ་ལུགས་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལས་མཉམ་འབྲེལ་དང་ལམ་སྟོན་འབད་ནི་སྦེ་ཡོད། And advise Bhutan in this endeavor. དེ་དང་གཅིག་ཁར་སིང་ག་པོར་གྱི་སྐྱེལ་འདྲེན་ལྷན་ཁག་གི་དྲུང་ཆེན་འོགམ་གིས་སླབ་མི་ནང་ཆིངས་ཡིག་དེ་གིས་རྒྱལ་ཁབ་གཉིས་ཀྱི་བར་ན་མཁའ་འགྲུལ་ཉེན་སྲུང་གི་དོན་ལུ་སྤྱི་རུབ་ཀྱི་ཁས་བླངས་དང་མཉམ་འབྲེལ་ཡོད་པའི་བརྡ་དོན་སྟོན་དོ་ཡོདཔ་སྦེ་བཤད་ཅི། ཏེ་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་པའི་སྐབས་ལུ་སིང་ག་པོར་དང་འབྲུག་གི་འཐུས་མི་ཚུ་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་དང་ཀོ་རི་ཡ་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་གྱི་མཐུན་ལམ་ཡར་དྲག་བཏང་ནི་གི་དོན་ལུ་ཁ་ཙ་ཐིམ་ཕུག་ལུ་སྦེ་ཀོ་རི་ཡ་གི་ཚོང་འབྲེལ་དང་མ་རྩ་གཞི་བཙུགས་རྒྱ་སྐྱེད་ལས་སྡེ་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་བར་ན་སྤྱི་ལོ་2019ལུ་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་མི་འདི་ལོག་སྟེ་ར་མཚན་རྟགས་བཀོད་ནུག། ཏེ་མཚན་རྟགས་འདི་ཡང་ཀོ་རི་ཡ་གི་ཚོང་འབྲེལ་དང་མ་རྩ་གཞི་བཙུགས་རྒྱ་སྐྱེད་ལས་སྡེ་གི་ཡོངས་ཁྱབ་མདོ་ཆེན་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་གཙོ་འཛིན་གཉིས་ཀྱི་བར་ན་བཀོདཔ་ཨིན་མས། འདི་ཡང་ད་རེས་ལོག་སྟེ་ར་གན་ཡིག་བསྐྱར་གསོ་འབད་མི་འདི་གིས་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་གོ་སྐབས་དེ་ལས་དཔལ་འབྱོར་གྱི་མཉམ་འབྲེལ་ཚུ་ཡར་དྲག་བཏང་ཚུགས་པའི་རེ་བ་ཡོདཔ་ཨིན་མས། ད་རུང་ཚོང་འབྲེལ་འདི་གིས་ཀོ་རི་ཡ་གིས་འབྲུག་གི་དཔལ་འབྱོར་གྱི་གནས་སྟངས་ཀྱི་སྐོར་ལས་ཧ་གོ་སྟེ་བཟའ་འཐུང་དང་མཐའ་འཁོར་དེ་ལས་དཔལ་འབྱོར་གྱི་གོང་འཕེལ་ཉམས་མྱོང་ཚུ་འབྲུག་དང་གཅིག་ཁར་བརྗེ་སོར་འབད་འོང་ཟེར་སླབ་ནུག། དེ་དང་གཅིག་ཁར་ཆིངས་ཡིག་འདི་གི་གྲུབ་འབྲས་འདི་ཡང་ཟླཝ་དྲུག་གི་ནང་འཁོད་སྟོན་ཚུགས་པའི་རེ་བ་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་གཉིས་ཀྱི་བར་ན་གོ་བརྡའི་མཚན་རྟགས་བཀོད་མི་འདི་ལོ་གསུམ་གྱི་རིང་ལུ་ཆ་འཇོག་འབད་ཡོདཔ་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ན་ཧིང་སྤྱི་ཟླ་བདུན་པའི་ནང་ལས་དུས་ཅི་སྤྱི་ཟླ་ལྔ་པ་ཚུན་ཞི་གཡོགཔ་ཚུ་གིས་འགྲོ་འགྲུལ་དང་ཉིན་ལྟར་གྱི་འཐུས་དངུལ་ཀྲམ་ས་ཡ་14ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཡོདཔ་ཨིན་མས། ཏེ་དབང་འཛིན་འདི་གིས་དེ་སྦེ་ལེན་ཡོད་མི་ཚུ་ཡང་རྒྱལ་སྲུང་འཛིན་སྐྱོང་གི་ལམ་ལུགས་བརྒྱུད་དེ་བདའ་ཟུན་ནུག། ཨིན་རུང་མ་དངུལ་ས་ཡ་14ལྷགཔ་ཅིག་འབད་ས་ལས་ས་ཡ་9ལྷགཔ་ཅིག་ལོག་སྟེ་ཐོབ་ཡོདཔ་མ་ཚད་ལྷག་ལུས་ཚུ་ཡང་ལོག་ལེན་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་འགྲོ་འགྲུལ་དང་ཉིན་ལྟར་གྱི་འཐུས་རྫུན་མ་བཟོ་སྟེ་མ་དངུལ་ལེན་མི་མཐོ་ཤོས་ར་ལྷན་ཁག་ཚུ་ནང་ལཱ་འབད་མི་ཚུ་ཨིནམ་སྦེ་བཀོད་ནུག། ལྷན་ཁག་ཚུ་གི་གྲས་ལས་ཡང་མ་དངུལ་བཟའ་མི་མཐོ་ཤོས་ར་འཚོ་བའི་ལྷན་ཁག་ནང་ལས་ཨིནམ་ད་དེ་ཡང་ལྷན་ཁག་འདི་གིས་དངུལ་ཀྲམ་ས་ཡ་2ལྷགཔ་ཅིག་གི་རྩིས་ཨིན་མས། འདི་གི་འོག་ལས་ར་ཧེ་མའི་ཤེས་རིག་ལྷན་ཁག་ནང་ལུ་དངུལ་ཀྲམ་འབུམ་བདུན་ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཏེ་ཡོདཔ་ཨིན་མས། དེ་ལས་རྫོང་ཁག་ཚུ་གི་གྲས་ལས་མཐོ་ཤོས་ར་སྤ་རོ་རྫོང་ཁག་ནང་ཨིནམ་ད་དེ་ཡང་མ་དངུལ་ས་ཡ་1ལྷགཔ་ཅིག་དང་དམའ་ཤོས་ར་རྩི་རང་རྫོང་ཁག་ནང་ལས་དངུལ་ཀྲམ་སྟོང་ཕྲག་20ལྷགཔ་ཅིག་བཟའ་མི་དེ་ཨིནམ་སྦེ་སྙན་ཞུ་འབད་ནུག། ཏེ་རྩིས་ཁར་ཕབ་པ་ཅིན་ལྷན་ཁག་ཚུ་གི་ཞི་གཡོགཔ་ཚུ་གིས་དངུལ་ཀྲམ་ས་ཡ་4ལྷགཔ་ཅིག་དང་རྫོང་ཁག་20ནང་གི་ཞི་གཡོགཔ་ཚུ་གིས་དངུལ་ཀྲམ་ས་ཡ་2ལྷགཔ་ཅིག་གི་རྩིས་འགྲོ་འགྲུལ་དང་ཉིན་ལྟར་གྱི་འཐུས་རྫུན་མ་བཟོ་སྟེ་ལག་ལེན་འཐབ་ཡོདཔ་ཨིན་མས། འབྲུག་མཐུན་འབྲེལ་ཚོགས་པ་གིས་ད་རེས་ཚོགས་པའི་འདེམས་ངོ་གཉིས་གསལ་བསྒྲགས་འབད་ཡོདཔ་ད་ཁོང་འདེམས་ངོ་གཉིསཔ་འདི་གཅིག་ཧཱ་དང་གཅིག་སྤ་རོ་རྫོང་ཁག་གི་འདེམས་ངོ་ཨིན་མས། ཏེ་ཧཱ་རྫོང་ཁག་བཞི་དཀར་མཚོ་གཡུས་ཚུ་གི་འདེམས་ཁོངས་ཀྱི་འདེམས་ངོ་འདི་ཟླ་བ་རྒྱལམོ་ཨིནམ་ད་སྐྱེས་ལོ་36ལང་མི་ཟླ་བ་གིས་རྒྱ་གར་ཅེན་ནའི་ལུ་ཡོད་པའི་ཨེ་ཤི་ཡན་ཀོ་ལེཇ་ཨོཕ་ཇར་ནལ་ལི་ཛམ་གྱི་མཐོ་རིམ་སློབ་གྲྭ་ནང་ལས་བརྡ་བརྒྱུད་ཀྱི་མཐོ་རིམ་གོང་མའི་ཤེས་ཡོན་ཡོདཔ་ཨིན་མས། མོ་གིས་སྲིད་ཚོགས་ནང་མ་འཛུལ་ཧེ་མ་སྤྱི་ལོ་2017ཚུན་ ཀུན་གསལ་གསར་ཤོག་ནང་གནས་ཚུལ་བསྡུ་ལེན་པ་སྦེ་ཕྱག་ཞུ་བའི་ཤུལ་མ་ལོ་ངོ་དག་པ་ཅིག་གི་རིང་རང་དབང་གི་བརྡ་བརྒྱུདཔ་ཅིག་སྦེ་ལཱ་འབད་དེ་ཡོད་ནུག། དེ་བཟུམ་སྦེ་སྐྱེས་ལོ་30ལང་མི་བྱང་ཆུབ་མཚོ་མོ་གིས་རྒྱལ་ཡོངས་ཚོགས་འདུའི་བཙག་འཐུ་ནང་སྤ་རོ་རྫོང་ཁག་རྡོ་དཀར་ཤར་པ་གི་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཏེ་མོ་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་སྲིད་དོན་ཚན་རིག་གི་ཆོས་ཚན་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། མོ་གིས་མཐོ་རིམ་ཤེས་ཚད་མཐར་འཁྱོལ་བའི་ཤུལ་ལུ་བཟོ་གྲྭ་ཞབས་ཏོག་ལས་སྡེ་ནང་ཕྱག་ཞུ་བའི་ཤུལ་མ་ཚོང་ལཱ་ཅིག་འབད་དེ་སྡོད་ནུག། ཏེ་རྒྱལ་ཁབ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་གི་གྲས་ལས་གཅིག་འབྲུག་མཐུན་སྒྲིལ་ཚོགས་པ་ཨིན་མས། ད་རིས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་Women's National League གི་གོ་སྐབས་རྩེད་འགྲན་ནང་ད་རིས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་རྩེད་ཐང་ནང་སྦེ་ཨོ་རྒྱན་ཨེ་ཀ་ཌེ་མི་Women's FC དང་Transport United Ladies གི་བར་ན་འགྲན་བསྡུར་འབད་ནུག། དེ་སྒང་གོལ་4དང་ཀླད་ཀོར་སྦེ་ཨོ་རྒྱན་ཨེ་ཀ་ཌེ་མི་Women FC གིས་Transport United Ladies གི་སྡེ་ཚན་འདི་ཕམ་བཏང་ཡོདཔ་ཨིན་མས། འགྲན་བསྡུར་འདི་ནང་ཨམ་སྲུའི་རྐང་རྩེད་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་འདི་ནང་ལས་སྡེ་ཚན་དྲག་ཤོས་དྲུག་གིས་Women's National League གི་འགྲན་བསྡུར་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ཏེ་ནངས་པ་ཕྱི་རུ་ཆུ་ཚོད་6ལུ་བསམ་རྩེ་ལུ་སྦེ་ཐིམ་ཕུག་Women's FC དང་བསམ་རྩེ་Women's FC གི་བར་ན་རྩེད་འགྲན་འབད་ནི་ཨིན་མས། ད་གནས་ཚུལ་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་གནས་ཚུལ་གཙོ་དོན་ཚུ་ལོག་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་ཚུ་ད་རིས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་གནང་ཡི། འབྲུག་དང་སིང་ག་པོར་གྱི་བར་ན་གནམ་གྲུ་ཐུག་རྐྱེན་བྱུངམ་ད་དང་ཐུག་རྐྱེན་བྱུང་བའི་ཤུལ་ཞིབ་དཔྱད་འབད་ནི་གི་དོན་ལས་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནུག། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལོ་གཅིག་མ་ལངམ་ཅིག་གི་ནང་འཁོད་ཞི་གཡོགཔ་ཚུ་གི་འགྲོ་འགྲུལ་དང་ཉིན་ལྟར་གྱི་འཐུས་དངུལ་ཀྲམ་ས་ཡ་14ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཡོདཔ་ཨིན་མས། ད་གནས་ཚུལ་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ཚུ་ནང་ལས་ཕར་ཆརཔ་ལན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་གློག་བཀྱེ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ཉིནམ་གཉིས་ཀྱི་རིང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནཱ་ལས་མར་གནས་ཚུལ་དང་གནམ་བཟང་ངན་དེ་ཅིག་སྦེ་ཕུལ་ཚར་ཡི། ཆུ་ཚོད་8དང་སྐར་མ་20ལུ་འབད་བ་ཅིན་རྡོ་རེ་གཟའ་སྐར་དང་ཞབས་བྲོ། དེ་ལས་ཆུ་ཚོད་8དང་སྐར་མ་30ལུ་རྒྱལ་ཁབ་ཀྱི་བསྟོད་གླུ་ཕུལ་འོང་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ཆུ་ཚོད་8དང་སྐར་མ་20དོན་དུ་ལུ་ཏེ་སྐར་མ་8དེ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཐུགས་སྤྲོ་བའི་གི་གླུ་གཞས་དགའཝ་སྙིང་མཐུན་ཟེར་མི་འདི་ཐུགས་སྤྲོ་བའི་སྒོ་ལས་སྦེ་སྙན་གསན་གནང་།